སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་དང་བཙག་འཐུ་ལྷན་ཚོགས་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་མི་མང་རྩོད་འགྲན་གྱི་ལས་རིམ་ཚུ་ཕུལཝ་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཚུ་ག་ར་དང་དེ་བཟུམ་སྦེ་ར་ཏེ་ལས་རིམ་སྙན་གསན་གནང་མི་ག་ར་ལུ་དང་པ་ར་ཏེ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རིས་བཟུམ་ཅིག་འབད་རུང་ཏེ་ང་བཅས་ལས་རིམ་ཕུལ་སའི་གི་ས་གོ་འདི་འབད་རུང་ནཱ་ང་བཅས་ར་མོང་སྒར་གྱི་ཏེ་འབྲིང་རིམ་སློབ་གྲྭ་ཆུང་བ་ནང་ལས་སྦེ་ཕུལ་དོ་ཞུ་ནི། དེ་བཟུམ་སྦེ་ཏེ་ང་བཅས་ཏེ་ད་རེས་ཀྱི་འདེམས་ཁོངས་འདི་ཨིན་རུང་ཏེ་མོང་སྒར་གྱི་འདེམས་ཁོངས་འདི་ཨིན་ཞུ་ནི་ལགས། ད་ལས་རིམ་འདི་དེ་སྦེ་ཕུལཝ་དང་གཅིག་ཁར་ལུ་ད་རེས་ང་བཅས་ར་ལས་རིམ་ནང་ལུ་ཏེ་སྐུ་མགྲོན་སྦེ་བྱོན་གནང་མི་ཏེ་ང་བཅས་ར་བཙག་འཐུ་གི་འགོ་འདྲེན་སྤྱི་ཁྱབ་མོང་སྒར་གྱི་རྫོང་བདག་དང་དེ་བཟུམ་སྦེ་ར་ཏེ་ང་བཅས་ར་བཙག་འཐུ་ནང་ལུ་བཅའ་མར་གཏོགས་མི་འགོ་དཔོན་ཚུ་དེ་ལས་འདི་གིས་མ་དོ་བར་ང་བཅས་ར་ཏེ་འདེམས་ངོ་ལྔ་གི་ཏེ་རྒྱབ་སྐྱོར་པ་སྦེ་བྱོན་གནང་མི་ག་ར་ལུ་ཏེ་ང་བཅས་ཁ་ཐུག་ལས་ཏེ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ད་ནཱ་ལས་མར་ད་ང་བཅས་ར་ད་གནམ་མེད་ས་མེད་དུས་ཚོད་འཕྲོ་བརླག་མ་བཏང་བར་སྦེ་ད་སྒྲིག་གཞི་དང་ལམ་ལུགས་འདི་ཚུ་ང་བཅས་ཀྱིས་ནཱ་ལས་མར་ལས་རིམ་ཕུལ་ཏེ་གིས་སྦེ་ཧ་ལམ་ད་ཉིནམ་དག་པ་ཅིག་ཡར་སོ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་སྒྲིག་གཞི་དང་ལམ་ལུགས་འདི་ཚུ་ལོགས་སུ་སྦེ་ཞུ་དགོཔ་མེད། ལམ་ལུགས་དང་སྒྲིག་གཞི་ག་ར་ཅོག་ར་འཐདཔ་ཨིན་ལགས། དེ་འབདཝ་ལས་ཕྲང་ཕྲང་ས་ར་ད་ང་གིས་ནཱ་ལས་ངེ་གི་སྐུ་མགྲོན་འདི་ཚུ་ངོ་སྤྲོད་ཕུལ་གེ་ཟེར་ཞུ་ནི། ད་ད་རེས་ང་བཅས་ར་ནཱ་འདེམས་ངོ་གི་རིམ་པ་འདི་ཚུ་ཡང་ག་ར་ཏེ་ཨ་རྟག་ར་ཞུ་དོ་བཟུམ་སྦེ་ར་ཨིན་ལགས། ཁ་ཅིག་ཁ་ཐུག་སྦེ་རང་གིས་གདམ་འཐུ་འབད་ཞིནམ་ལས་སྦེ་ཏེ་ཨ་ནི་ལས་བརྟེན་ཏེ་གིས་འབདཝ་ད་ད་རེས་འགོ་དང་པ་འདི་ཏེ་ང་བཅས་ར་ནཱ་ཐོབ་མི་འདི་མི་སེར་དམངས་གཙོ་ཚོགས་པ་གི་འདེམས་ངོ་ཨིན་ཞུ་ནི། ཏེ་མི་སེར་དམངས་གཙོ་ཚོགས་པ་གི་འདེམས་ངོ་ཁོ་ར་གི་མཚན་འདི་ཨིནམ་འདྲཝ་ཅིག་འབད་བ་ཅིན་ཁོ་ར་གི་མཚན་འདི་བསོད་ནམས་དོན་གྲུབ་ཟེར་ཞུཝ་ཨིན། ཏེ་ཁོ་ར་གི་ཤེས་ཡོན་འདི་ཨིན་པ་ཅིན་ཤེས་ཡོན་འདི་མི་དམངས་སྲིད་བྱུས་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཡོན་འདི་སྦྱངས་ནུག་ཟེར་ཞུ་ནི། ཏེ་ཕྱག་ལཱ་འདི་བཟུམ་ཅིག་འབད་བ་ཅིན་ཏེ་གདུང་བསམ་རྩིས་གསར་ལས་འཛིན་གྱི་ཏེ་ཡོངས་ཁྱབ་འཛིན་སྐྱོང་པ་སྦེ་ཏེ་ཕྱག་ཞུ་སྟེ་གིས་སྦེ་ད་རེས་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། ཏེ་དེ་བཟུམ་སྦེ་ར་ཏེ་གདམ་འཐུ་གཉིས་པ་འདི་ཏེ་འབྲུག་ཕུན་སུམ་ཚོགས་པ་གི་འདེམས་ངོ་ཨིན་ཟེར་ཞུ་ནི། ནཱ་ལས་གསལ་བཤད་པ་གཉིས་པ་འདི་ཏེ་ཁོ་ར་གི་མཚན་འདི་ཨིན་པ་ཅིན་ཏེ་ཨུ་རྒྱན་རྒྱལ་མཚན་ཟེར་ཞུཝ་ཨིན་མས། ཏེ་ཁོ་ར་བཟུམ་ཅིག་ཨིན་པ་ཅིན་ཏེ་ཤེས་ཚད་འདི་མཐོ་ཤོས་འདི་ཨིན་པ་ཅིན་དཔལ་འབྱོར་ས་ཁམས་རིག་པའི་ནང་ལུ་ཏེ་མཐོ་རིམ་གྱི་ཤེས་ཚད་འདི་སྦྱངས་ནུག་ཟེར་ཞུ་ནི། ཏེ་ཁོ་ར་གི་ཕྱག་ལཱ་འདི་ཨིནམ་བཟུམ་ཅིག་འབད་བ་ཅིན་ཏེ་མ་པ་ལས་རིམ་འགོ་འདྲེན་པ་སྦེ་སྒེར་སྡེ་ཅིག་ནང་ལས་ཕར་ཏེ་ཁོ་ར་ལས་རིམ་འགོ་འདྲེན་པ་སྦེ་དེ་སྦེ་ཕྱག་ཞུ་ནུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་དེ་ལས་ང་བཅས་ར་ནཱ་ལས་མར་གྱི་ལས་རིམ་ཕུལ་མི་གི་ཨང་གསུམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཨང་གསུམ་པ་འདི་ཏེ་བྷུ་ཊཱན་རྟེན་འབྲེལ་པར་ཊི་གི་ཨིན་པས་ཟེར་ཞུ་ནི། ཏེ་བྷུ་ཊཱན་རྟེན་འབྲེལ་པར་ཊི་གི་ཁོ་རའི་མཚན་འདི་ཨིན་པ་ཅིན་གནས་བརྟན་དབང་ཕྱུག་ཟེར་ཞུཝ་མས། ཏེ་ད་ཁོ་ར་གི་ཤེས་ཡོན་མཐོ་ཤོས་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་སྒོ་ནོར་དང་འབྲེལ་བའི་གི་ཚན་རིག་ནང་ལུ་ཏེ་སློབ་འདི་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཡོན་འདི་སྦྱངས་ནུག་ཟེར་ཞུ་ནི། དེ་ལས་ཁོ་ར་གི་ཕྱག་འགན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་རེས་སྲིད་ཚོགས་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་ཏེ་འབྲུག་བཟའ་བཅའི་ལས་འཛིན་ནང་ལུ་སྐྱེད་ཁྱབ་གཙོ་འཛིན་འགོ་དཔོན་སྦེ་ཕྱག་ཞུ་སྟེ་གིས་སྦེ་ཏེ་ད་རེས་ནཱ་བཅའ་མར་གཏོགསཔ་མས་ཟེར་ཞུ་ནི། དེ་བཟུམ་སྦེ་ར་ཏེ་ནཱ་ད་ཨང་བཞི་པ་འདི་ལགས། ནཱ་ལས་མར་གསལ་བཤད་ཕུལ་མི་བཞི་པ་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་མཐུན་སྒྲིལ་ཚོགས་པ་ཨིན་པས་ཟེར་ཞུ་ནི་ལགས། འབྲུག་མཐུན་སྒྲིལ་ཚོགས་པ་གི་ད་འདེམས་ངོ་གི་མཚན་འདི་ཨིན་པ་ཅིན་ཏེ་བསོད་ནམས་དཔལ་འཛོམས་ཟེར་དེ་སྦེ་ཞུཝ་མས། ཏེ་མོ་ར་གི་ཤེས་ཚད་འདི་ཨིན་པ་ཅིན་རྫོང་ཁ་དང་ཏེ་ས་ཁམས་རིག་པའི་ནང་ལུ་ཏེ་མཐོ་རིམ་ཤེས་ཚད་འདི་མཐར་འཁྱོལ་ནུག་ཟེར་ཞུ་ནི། ཏེ་ཕྱག་འགན་འདི་ཨིནམ་འདྲཝ་ཅིག་འབད་བ་ཅིན་ནཱ་སྲིད་ཚོགས་ནང་བཅའ་མར་མ་གཏོགས་པའི་ཧེ་མ་ཏེ་རྒྱལ་ཡོངས་ཚོགས་སྡེ་གི་ཏེ་འཐུས་མི་ཅིག་སྦེ་ད་མོང་སྒར་རྫོང་ཁག་ནང་ལས་དེ་སྦེ་བཅའ་མར་གཏོགས་ཏེ་གིས་སྦེ་ཏེ་ད་རེས་ལོག་སྟེ་ར་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། དེ་ལས་མཇུག་འདི་ར་ཨང་ལྔ་པ་འདི་ཏེ་འབྲུག་མཉམ་རུབ་ཚོགས་པའི་གི་འདེམས་ངོ་ཨིན་མས། ནཱ་ལས་མར་གསལ་བཤད་ཕུལ་མི་འདི་ལགས། ཏེ་མོ་རའི་མཚན་འབད་བ་ཅིན་ཀརྨ་ལྷ་མོ་ཟེར་ཞུཝ་མས་ཟེར་ཞུ་ནི། ཏེ་མོ་ར་གི་ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཤེས་ཚད་འདི་ཚོང་རིག་བདག་སྐྱོང་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཡོན་འདི་སྦྱངས་ནུག་ཟེར་ཞུ་ནི་ལགས། ཏེ་ད་ནཱ་སྲིད་ཚོགས་ནང་བཅའ་མར་མ་གཏོགས་པའི་ཧེ་མ་གི་ཕྱག་འགན་འདི་ཞུཝ་འདྲཝ་ཅིག་འབད་བ་ཅིན་ཏེ་སྤྱི་ཚོགས་གསུམ་པའི་གི་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཕྱག་ཞུ་སྟེ་གིས་སྦེ་ཏེ་ལོག་སྟེ་ར་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི་ལགས། ད་ནཱ་ལས་མར་ང་ར་གིས་ངོ་སྤྲོད་འདི་དེ་ཅིག་སྦེ་ཕུལ་ཚར་ཡི། ད་འདི་དང་གཅིག་ཁར་ལུ་ཏེ་ནཱ་ལས་མར་ང་བཅས་ཀྱི་སྐོར་ཐེངས་གསུམ་ཡོད་པས་ལགས། ད་སྐོར་ཐེངས་དང་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་སྐར་མ་4་གི་རིང་ལུ་ཏེ་འདེམས་ངོ་ཚུ་གིས་ནཱ་ལས་མར་རང་གི་ཏེ་ཚོགས་པ་གི་ལྟ་བ་དང་གཞི་རྩ་གུ་ལུ་ཏེ་གསལ་བཤད་འདི་ཚུ་ཕུལ་ཞིནམ་ལས་སྦེ་འདི་གུ་ཏེ་ང་བཅས་དྲི་ལན་གྱི་ལས་རིམ་ཡོད་ཞུ་ནི། ཏེ་འདི་འབདཝ་ལས་གོ་སྐབས་དང་པ་འདི་ཏེ་ང་བཅས་ར་མི་སེར་དམངས་གཙོ་ཚོགས་པ་གི་འདེམས་ངོ་ལུ་ཕུལ་གེ། སྐར་མ་4་གི་གསལ་བཤད་འདི་ཕུལ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། དང་པ་ར་ང་ར་གི་ཁ་ཐུག་ལས་གསོལ་འདེབས་ཅིག་འདི་ཏེ་ད་རིས་ང་ཚ་ཁྲིམས་ཐོབ་སྟེ་ཡོད་པས། ཏེ་གལ་སྲིད་ག་དེམ་ཅིག་སྦེ་འཛོལ་བ་ར་ནོར་བ་རེ་ཐོན་པ་ཅིན་ཐུགས་ཁར་མ་བསྣམས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་རྫོང་ཁག་བཙག་འཐུ་སྤྱི་ཁྱབ་ཀྱིས་དབུ་གཙོས་ཏེ་གིས་སྦེ་མོང་སྒར་འདེམས་ཁོངས་ཀྱི་མི་སེར་དེ་རེ་ད་རིས་རྒྱང་བསྒྲགས་ལས་འཛིན་དང་རྒྱང་མཐོང་གི་ཐོག་ལས་གཟིགས་མི་དང་སྙན་གསན་མི་ག་ར་ལུ་ཏེ་ང་ར་གི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ན་ཧིང་ཏེ་རྒྱལ་ཡོངས་ཚོགས་ཁང་ནང་ག་དེ་སྦེ་བཀའ་གནང་ཡི་གོ་ཟེར་བ་ཅིན་ང་བཅས་ར་རྒྱལ་ཁབ་འདི་ད་ལམ་རྒྱ་གྲམ་ནང་ལྷོད་དེ་ཡོད་ཟེར། ཨིང་སྐད་ནང་ཞུ་བ་ཅིན་ཨིན་ཕི་ལེག་ཤཱན་པོའིནཊ་ནང་ལུ་ལྷོད་དེ་ཡོད་ཟེར་བཀའ་གནང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་དེ་སྦེ་གསུང་དགོ་མི་འདི་ག་ཅི་ལས་བརྟེན་ཏེ་སྨོ་ཟེར་ཞུ་བ་ཅིན་ད་ང་བཅས་ར་གི་རྒྱལ་ཁབ་ནང་གི་དཔལ་འབྱོར་གྱི་གནས་སྟངས་འདི་ཏེ་ལོ་གཅིག་བ་ལོ་གཅིག་འཚུབ་དྲགས་སྦེ་འགྱོཝ་ཨིན་པས་ཟེར་ཞུ་ནི་སྦེ་ཨིན་ལགས། དེ་མ་ཚད་ང་བཅས་ར་གི་ན་གཞོན་གཡོག་མ་ཐོབ་མི་འདི་ཚུ་ཡང་ ཏེ་གྱངས་ཁ་གནམ་མེད་ས་མེད་ཡར་ཡར་སོ་ཡི་ཟེར་ཞུ་ནི་སྦེ་ལགས། ཏེ་ད་རིས་འབདཝ་ད་ལུ་གྱངས་ཁ་འདི་ག་དེམ་ཅིག་ཡར་སོ་ནུག་གོ་ཟེར་ཞུ་བ་ཅིན་ཏེ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་28.6་དེ་ཅིག་ཡར་སོ་ནུག་ཟེར་ཞུ་ནི་སྦེ་ལགས། ཏེ་གནམ་མེད་ས་མེད་རྣམ་རྟོག་ཆེ་ས་ཅིག་ཨིན་ཟེར་ཞུ་ནི་སྦེ། དེ་མ་ཚད་ད་རུང་ང་བཅས་ར་གི་རྒྱལ་ཡོངས་ཀྱི་བུ་ལོན་ཡང་ཏེ་གནམ་མེད་ས་མེད་ཏེ་འབོར་ཆེ་ཏོག་ཏོ་སྦེ་ར་ཡར་ཡར་སོ་ནུག་ལགས། ད་རྩིས་རྐྱབ་པ་ཅིན་ཡོདཔ་ཅིག་ཐེར་འབུམ་80་དེ་ཅིག་གློག་མེ་དང་འབྲེལ་བ་མེད་པའི་གི་བུ་ལོན་ར་ཏེ་ཨ་ནེམ་དེ་ཅིག་འགྱོ་བའི་གི་ཏེ་གནས་ཚུལ་འདི་ཚུ་གོཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་དེ་མ་ཚད་ད་རུང་ང་བཅས་ར་གི་རྒྱལ་ཁབ་ནང་ལུ་ནཱ་བུ་ག་ར་གིས་མཁྱེན་ས་ཨིན། ད་གཡོག་ཡོད་མི་འདི་ཚུ་གཡོག་མེད་མི་འདི་ཚུ་འདི་ཕར་བཞག། གཡོག་ཡོད་མི་འདི་ཚུ་གིས་ཡང་ཏེ་ང་བཅས་རྒྱལ་ཁབ་ནང་ལུ་གཡོག་བཀོ་བཞག་སྟེ་གིས་སྦེ་ཕྱི་རྒྱལ་ཁབ་ནང་ལས་མར་འགྱོཝ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་རྒྱལ་ཁབ་འདི་ལོ་གཅིག་དང་གཉིས་ཀྱི་བར་ན་ར་ཕ་སྡོད་ས་བུ་དང་བུ་སྡོད་ས་ཚ་སྡོད་ནི་མེདཔ་ཅིག་འགྱོ་ནི་མས་ཟེར་བའི་གི་ཏེ་ཚ་གྱང་བཞེས་ཏེ་གིས་མི་དབང་མངའ་བདག་རིན་པོ་ཆེ་མཆོག་གིས་རྒྱལ་ཁབ་ཀྱི་གནས་སྟངས་འདི་ཨ་ནེམ་ཅིག་གུ་ལུ་ཡར་སོ་ནུག་ཟེར་མི་ཏེ་གཙོ་བོ་ར་འདི་ལས་བརྟེན་ཏེ་གིས་སྦེ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་འབདཝ་ལས་བརྟེན་ཏེ་གིས་སྦེ་དུས་ཅི་གི་བཙག་འཐུ་དང་ཏེ་ཧེ་མ་གི་བཙག་འཐུ་འདི་མི་འདྲ་ཟེར་ཏེ་ཞུ་ནི་སྦེ་ཨིན། དུས་ཅི་གི་བཙག་འཐུ་འདི་ཏེ་ང་བཅས་ར་ཚོགས་པ་འབད་རུང་འབྲིང་འབྲིང་ཉམས་མྱོང་ཅན་ཏེ་ལྕོགས་གྲུབ་ཅན་ག་གིས་མི་སེར་ལུ་ཕྱག་ཞུ་ཚུགས་ནི་མེན་ན། ཨ་ནི་གི་གདམ་ཁ་ཅིག་ང་བཅས་ག་ར་གི་ཁ་ཐུག་ལས་ལེགས་ཤོམ་སྦེ་གནང་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་ད་རིས་ང་བཅས་མི་དམངས་གཙོ་ཚོགས་པ་བཟུམ་ཅིག་འབད་བ་ཅིན་ལོ་15་འགྱོ་འགྱོ་གི་ཉམས་མྱོང་ཡོད་ལགས། ཧེ་མ་ར་ལྡོག་ཕྱོགས་དེ་ལས་གཞུང་སྐྱོང་ཏེ་ད་རིས་ནངས་པ་ང་བཅས་ལྟ་རྟོག་འབད་བའི་གི་ཏེ་ཉམས་མྱོང་འདི་ཚུ་ལེགས་ཤོམ་སྦེ་ར་ཚུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་ཧེ་མ་མི་སེར་དམངས་གཙོ་ཚོགས་པ་གིས་གཞུང་སྐྱོང་མི་གི་སྐབས་ལུ་མི་སེར་ལུ་ཕྱག་ག་དེ་སྦེ་ཞུ་ག་ཁས་བླངས་དམ་བཅའ་ག་དེ་སྦེ་སྒྲུབ་ཅི་ག་མི་སེར་འདི་ཚུ་གིས་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་སྦེ། ང་ར་གི་ཁ་ཐུག་ལས་ལོགས་སུ་སྦེ་འདི་ཞུ་དགོཔ་མིན་འདུག་ལགས། ཏེ་ད་ད་ལས་ཕར་འབད་དེ་འབད་རུང་ང་བཅས་ཀྱིས་མི་སེར་ལུ་ཁས་བླངས་གསལ་བསྒྲགས་མེན་པར་འབད་ཞིནམ་ལས་དམ་བཅའ་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་མ་པ་མ་གཞི་འདི་ནང་ལུ་ང་གིས་ཞུ་དགོ་པ་ཅིན་ང་བཅས་ར་ཁས་བླངས་གསལ་བསྒྲགས་ཀྱི་ཀི་དེབ་འདི་ཤོག་ལེབ་137་དེ་ཅིག་ཡོད་པས་ལགས། འདི་ཚུ་ག་ར་ད་རིས་ཞུ་བ་ཏེ་དུས་ཚོད་མིན་འདུག་ཟེར་ཞུ་ནི་སྦེ། དེ་འབདཝ་ལས་བརྟེན་ཏེ་གིས་སྦེ་ང་གིས་ཁག་ཆེ་ཤོས་མདོར་བསྡུས་ཏེ་གིས་སྦེ་ནཱ་ཞུ་འདྲཝ་ཅིག་འབད་བ་ཅིན་དང་པ་ར་ང་བཅས་ར་དཔལ་འབྱོར་ལྷན་ཐབས་ཀྱི་མ་དངུལ་ཏེ་ཐེར་འབུམ་15་བཞག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གཉིས་པ་ལུ་ང་བཅས་ར་གི་སློབ་གྲྭ་ལྟེ་བ་འདི་ཚུ་འདས་པའི་ལོ་ལྔ་གི་ནང་འཁོད་ནང་ག་ར་བསྡུ་ད་ནུག་ལགས། འདི་གིས་མི་སེར་ལུ་ག་དེམ་ཅིག་ཕན་ཐོགས་ཡི་ག་ནཱ་མི་སེར་འདི་ཚུ་གིས་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་སྦེ། ཨ་ནི་འདི་ང་བཅས་ཀྱིས་ལོག་སྟེ་བསྐྱར་ཞིབ་འབད་ཞིནམ་ལས་ལོག་འགོ་བཙུགས་ནི་ལགས་མི་སེར་ལུ་མཐའ་དོན་གྱི་དོན་ལུ། དེ་མ་ཚད་ད་རུང་ང་བཅས་ར་སྤོང་ཆུ་ལ་གི་གནམ་གྲུ་ཐང་ཡང་གནམ་ལོ་2018་ལུ་ཡང་ཏེ་ང་བཅས་དམངས་གཙོ་ཚོགས་པ་གི་ཁ་ཐུག་ལས་ཁས་བླངས་ཕུལ། ད་རུང་ཡང་ལོག་སྟེ་གིས་ཏེ་སྤོང་ཆུ་ལ་གི་གནམ་གྲུ་ཐང་འདི་ཁས་བླངས་ཕུལ་དོ་ཟེར་ཞུ་ནི་སྦེ་ལགས། ཏེ་ང་གིས་འབད་བ་ཅིན་ད་སྤོང་ཆུ་ལ་གི་གནམ་གྲུ་ཐང་འདི་ད་རིས་བར་ན་གི་ལོ་རྒྱུས་མེན། ཧེ་མ་ལས་ར་ཨིན། དེ་འབདཝ་ད་ལུ་ལུང་བསྟན་འདི་མི་སེར་དམངས་གཙོ་ཚོགས་པ་གི་འདེམས་ངོ་བསོད་ནམས་དོན་གྲུབ་ལུ་བབ་བབ་མེན་ན་ཟེར་དེ་སྦེ་ཐུགས་བསམ་དེ་སྦེ་མནོ་བསམ་བཏངམ་མས་ཟེར་ཞུ་ནི་སྦེ། དེ་མ་ཚད་ད་རུང་མོང་སྒར་གྱི་ཁྲོམ་འདི་ཡང་ཁྲོམ་ཀ་པ་ནང་ལུ་བཟོ་ནི་གི་ཁས་བླངས་ཡོདཔ་མ་ཚད་ཏེ་ང་བཅས་ཀྱི་རྡོ་རྗེ་ལུང་ཏེ་གློག་མེ་གི་འཕྲུལ་ཨམ་1125་མེ་ག་ཝཊ་འབད་མི་འདི་ཡང་ང་བཅས་ཀྱི་ཁ་ཐུག་ལས་ཏེ་དུས་ཅི་ང་བཅས་ཀྱིས་ཨིན་ཅི་མིན་ཅི་ནང་ཁས་བླངས་ནང་བཙུགས་ཞིནམ་ལས་ཏེ་ང་བཅས་ཀྱིས་ལག་ལེན་འཐབ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ། ད་འདེམས་ངོའི་ཁ་ཐུག་ལས་དུས་ཚོད་ཐུགས་ཁར་བསྣམས་ཏེ་སྦེ་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་ནི། ད་ནཱ་ལས་མར་ཏེ་དྲི་ལན་གྱི་དུས་ཚོད་སྐར་མ་6་ཨིན་ལགས། ད་དང་པ་ར་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ཕྱག་ཡར་སེང་གནང་སྟེ་ནཱ་གི་དྲི་བ་འདི་ཞུ་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་ལགས། བཀའ་དྲིན་ཆེ། ད་མི་སེར་དམངས་གཙོ་ཚོགས་པ་གི་ངོ་ཚབ་ཀྱིས་གསུངམ་ཨིན་མས། མི་སེར་དམངས་ལུ་ཞུཝ་ཨིན་མས། ད་ལྟོ་གི་མི་སེར་འདི་ཚུ་ད་ལྟོ་གི་གཞུང་སྒང་ལུ་བུ་ལོན་ཡར་སེང་འགྱོ། ལས་འགུལ་འདི་ཚུ་མངམ་ར་འབད་མ་ཚུགས། གཡོག་གི་དཀའ་ངལ་ལས་གཡོག་ཡང་མར་ཕབ་འགྱོ་ཡི་ཟེར། ཏེ་ད་ལྟོ་ལམ་ང་རྒྱ་གྲམ་ནང་ཨིན་ཟེར། ད་ང་ར་གིས་མནོ་བསམ་བཏང་པ་ཅིན་སྔོན་མ་རྒྱལ་ཡོངས་དུས་ཆེན་སྤུ་ན་ཁ་ལུ་བརྩི་སྲུང་གནངམ་ད་མི་དབང་མངའ་བདག་རིན་པོ་ཆེ་གིས་དེ་སྒང་གསུངས་གནང་ཡི་ལགས། རྒྱ་གྲམ་ནང་ཨིན་ཟེར། དེ་འབདཝ་ད་ཨ་ནི་བཀའ་སློབ་ཕེབས་ཞིནམ་ལས་ཚུར་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ལས་གྲུབ་མི་ཏེ་གཞི་བསྒྱུར་ལེགས་བཅོས་ཀྱི་འགྱུར་བ་ཏེ་འགོ་བཙུགས་གནང་ཡི་ལགས། ཏེ་གཞུང་སྐྱོང་གསུམ་པ་གི་ཁ་ཐུག་ལས་ཨེ་གི་ལམ་ཁག་གསུམ་འདུག་ལགས། ཨེ་གི་ཁ་ཐུག་ལས་མ་འགྱོ། ཨེ་གི་ཁ་ཐུག་ལས་མ་འགྱོ། བར་ལམ་འདི་གདམ་ཁ་རྐྱབ་ཅི་ལགས། ཨེ་གི་ཁ་ཐུག་ལས་འགྱོ་རུང་ཨེ་གི་ཁ་ཐུག་ལས་འགྱོ་རུང་ཏེ་ཨ་ནི་འདི་གནས་སྐབས་དང་ཏེ་སྲིད་ལུ་དབང་ལུ་ཐེབས་པའི་གི་ལམ་ཨིན་མས་ལགས། ད་ང་བཅས་ཀྱིས་བར་ལམ་གདམ་ཁ་རྐྱབ་མི་འདི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་པ་སྒྲུབ་ཐབས་ལུ་ཨིན་ལགས། ཐུགས་ཀྱི་དགོངས་པ་ཐུགས་ཀྱི་དགོངས་དོན་སྒྲུབ་ནི་གི་དོན་ལུ་ཏེ་ང་བཅས་ཀྱིས་གཞི་བསྒྱུར་དང་ལེགས་བཅོས་འདི་འགོ་བཙུགས་གནང་ཡི་ཟེར་ཞུ་ནི་ལགས། ད་ནཱ་གིས་འབད་བ་ཅིན་ཏེ་ད་ལྟོ་ལམ་འདི་རྒྱ་གྲམ་ནང་ར་ཨིན་ཟེར་ཨིན་མས་པ་ལགས། ད་ཨ་ནི་འདི་རྒྱ་གྲམ་ཨིན་པའི་གི་ཁུངས་ཅིག་ད་ལོག་སྟེ་ར་བཀོད་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ལགས་སོ་ལགས། ཏེ་དྲི་བ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་འདི་ང་གིས་གནམ་མེད་ས་མེད་ལོགས་སུ་སྦེ་ཁུངས་བཀོད་དགོཔ་མིན་འདུག། ད་ཅི་ལས་ར་ཞུ་ཚར་ཡི། ད་ང་བཅས་ར་འབྲུག་པའི་མི་སེར་ཡོངས་ཀྱིས་ ཏེ་ལམ་རྒྱ་གྲམ་ནང་ལུ་ལྷོད་ཅི་ག་མ་ལྷོད་ག་འདི་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གཡུས་ཁ་ནང་ལས་མར་འགྱོ་བ་ཅིན་འདས་པའི་གི་ལོ་ལྔ་གི་ནང་འཁོད་ནང་ལུ་ང་བཅས་ཀྱིས་ཏེ་སྤྱི་འོག་ལས་སྤྱི་འོག་བརྒྱུད་དེ་གིས་སྦེ་ཏེ་གོམ་བགྲོད་ལྟ་སྐོར་ཏེ་འབད་བའི་གི་སྐབས་ལུ་མི་སེར་འདི་ཚུ་གིས་ག་ཅི་གསུངམ་སྨོ་ཟེར་བ་ཅིན་ལོ་ལྔ་གི་ནང་འཁོད་ནང་ལུ་ང་བཅས་ལུ་སྐྱིད་སྡུག་ག་ནི་ཡང་མ་ཐོབ་ཟེར། ང་བཅས་ལུ་ཕན་ཐོགས་པའི་གི་སེན་ཊར་སི་ཀུལ་ཡང་བསྡུ་ད་ཡི་ཟེར། ང་བཅས་ཀྱི་ཨ་ལོ་འདི་ཚུ་ད་ཧེ་མ་ཏི་རུ་30000 40000ཁར་ས་བཏང་དགོ་མི་འདི་ལོག་སྟེ་ར་བཏང་དགོཔ་ཐོནམ་མས་ཟེར། ཚོང་པ་འདི་ཚུ་ལུ་ཁ་སླབ་པ་ཅིན་ང་བཅས་ཀྱི་མི་འདི་ཚུ་པུ་ར་ཕྱི་ཁར་འགྱོ་ཚར་ཞིནམ་ལས་ད་ཚོང་ཉོ་མི་མིན་འདུག་ཟེར། ད་དཔེ་འབད་བ་ཅིན་ང་བཟུམ་ཅིག་འབད་དེ་འབད་རུང་ངེའི་ཨམ་སྲུ་གི་ཚོང་ཁང་ཆུང་ཀུ་ཅིག་ཡོད་ལགས་ཐིམ་ཕུག་ལུ། ན་ཧིང་དང་དུས་ཅི་འབདཝ་ད་ལུ་ཚོང་ཉོ་མི་ཡོདཔ་ཅིག་50་དེ་ཅིག་འབབ་ཡར་སོ་ནུག་ལགས། ལྟ་བཤལ་པ་གི་ལཱ་འབད་མི་འདི་ཚུ་དྲི་བ་ཅིན་ལྟ་བཤལ་པ་ཡོདཔ་ཅིག་ལུ་གྱངས་ཁ་50000་དེ་ཅིག་ལཱ་སྦྱང་ད་ནུག་ལགས། ཏེ་འདི་དང་འདྲཝ་ང་བཅས་ཀྱི་ཏེ་གཞན་མི་གི་སྡེ་ཚན་ནང་ལས་མར་ཏེ་ཞི་གཡོགཔ་འདི་ཚུ་ལུ་འབད་བ་ཅིན་ཞི་གཡོགཔ་འདི་ཚུ་ནང་ལུ་སྲིད་བྱུས་འདི་ཚུ་ཏན་ཏན་མེད་པའི་གི་དཀའ་ངལ། དེ་འབདཝ་ལས་བརྟེན་ཏེ་གིས་སྦེ་ཁོང་གཡུས་བརྩིགས་ཏེ་གིས་སྦེ་ལཱ་འབད་དགོ་མ་བཏུབ་པར་ཏེ་ཨ་ནི་དགོངསམ་ཞུ་སྟེ་སྦེ་ཕྱི་ཁར་འགྱོ་མི་འདི་གནས་སྟངས་ཨ་ནི་བཟུམ་ཡོད་པ་ལས་བརྟེན་ཏེ་གིས་སྦེ་ཏེ་རྒྱལ་ཁབ་འདི་ལམ་རྒྱ་གྲམ་ནང་ལྷོད་ནུག་ཟེར་མི་འདི་ལས་བརྟེན་ཏེ་གིས་སྦེ་ཨིན་པས་ཟེར་ཞུ་ནི། འདི་ག་ར་གིས་ཏེ་ཐུགས་ཁར་བསྣམ་དགོ་ཟེར་ཞུ་ནི་སྦེ་ཨིན་ལགས། ད་ཅི་ལས་འབྲུག་ཕུན་སུམ་ཚོགས་པ་གི་ཕྱག་གསན་གནང་སྟེ་ལགས། ཏེ་ངོ་ཁ་ཐུག་ད་ཟླཝ་མེན་པར་ད་བདུན་ཕྲག་གཅིག་དེ་ཅིག་འགྱོཝ་མས་ལགས། ང་བཅས་ར་གི་འབྲུག་མཉམ་རུབ་ཚོགས་པ་གི་གཙོ་འཛིན་གྱིས་ཌོག་ཊར་བློ་གྲོས་ཚེ་རིང་གིས་གསུངས་མི་འདི་བདེན་མས་ཟེར་ཞུ་ནི་སྦེ་ཨིན། ད་ཁོང་གཙོ་འཛིན་གྱིས་རྩོད་བསྡུར་འབད་བའི་སྐབས་སུ་ལུ་ད་ནཱ་དམངས་གཙོ་ཚོགས་པ་གིས་སྦེ་ཏེ་སྒེར་སྡེ་ལུ་སྦེ་པ་རའི་བེཊ་ཊི་བི་གནང་བ་གནང་ནི་ཟེར་སླབ་མི་འདི་ལུ་ང་བཅས་མི་སེར་འདི་ཚུ་དང་ཏེ་ཨ་ནི་ཚུ་མི་སེར་ཆེ་འབྲིང་ཆུང་གསུམ་ག་ར་ད་ལྟོ་ཐེ་ཚོམ་གནམ་མེད་ས་མེད་རྣམ་རྟོག་ལངས་ཏེ་སྡོད་ནུག་ཟེར་ཞུ་ནི་སྦེ་ཨིན། དེ་ལུ་རང་ལས་འབད་རུང་ད་འདེམས་ངོ་རང་ལས་འབད་རུང་ཡང་དེ་འདི་ཨ་ཙི་མི་བཏུབ་པས་ཟེར་ཞུ་ནི་སྦེ་ཨིན་ལགས། ད་ལྟོ་རྒྱང་བསྒྲགས་བི་བི་ཨེསི་ཡོད་མི་འདི་གིས་ར་བཏུབ་པས་ཟེར་ང་ར་གི་མནོ་བསམ་འདི་དེ་སྦེ་ར་ཨིན་ལགས། དེ་འབདཝ་ད་ལུ་ནཱ་གི་ད་ནཱ་བུ་གིས་ཁས་བླངས་དེ་སྦེ་མཛད་འབདཝ་ད་ལུ་དེ་ནང་ལུ་རྒྱལ་ཁབ་དང་མི་སེར་གྱི་འཕྲལ་དང་ཕུགས་གཉིས་ཆ་ར་ལུ་ཏེ་ཁེ་ཕན་མ་འདྲཝ་ཅིག་ག་ཅི་མཇལ་ཡི་ག་དེའི་སྐོར་ལས་ལེགས་ཤོམ་སྦེ་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། དེ་འདི་ང་ཧེ་མ་བརྒྱུད་འབྲེལ་ལྷན་ཁག་ནང་ལཱ་ཅིག་འབད་བ་ལས་བརྟེན་ཏེ་སྦེ་ང་དང་གཅིག་ཁར་འབྲེལ་བ་ཡོད་པའི་གི་ཏེ་དྲི་བ་ཅིག་ཨིན་པས་ཟེར་ཞུ་ནི་སྦེ་ཨིན། ཏེ་དམིགས་བསལ་ཁྱོད་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ད་ང་བཅས་ཀྱི་རྒྱང་མཐོང་ཏེ་བི་བི་ཨེསི་རྐྱངམ་ཅིག་མེན་པར་འབད་ཞིནམ་ལས་ད་རུང་ང་བཅས་ཀྱི་ཏེ་སྒེར་གྱི་ཁ་ཐུག་ལས་སྤྲོ་བ་ཡོད་པ་ཅིན་ལེན་ནི་གི་སྤྲོ་བ་ཡོད་པ་ཅིན་སྒེར་ནང་ལུ་སྤྲོད་ནི་ཟེར་ང་བཅས་ཀྱི་ཁས་བླངས་གསལ་བསྒྲགས་ནང་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་སྦེ་བཙུགས་དགོ་མི་འདི་ག་ཅི་སྨོ་ཟེར་ཞུ་བ་ཅིན་ཏེ་ང་བཅས་ར་རྒྱལ་ཁབ་ནང་ལུ་རྒྱང་མཐོང་བི་བི་ཨེསི་རྐྱངམ་ཅིག་མེན་ལགས། ད་ལྟོ་ཡོད་མི་འདི། ད་འདི་ནང་ལུ་པྲིནཊ་མི་ཌི་ཡ་ཟེར་ང་བཅས་ཀྱི་ཤོག་གུ་གུ་ལས་སྦེ་ཀུན་གསལ་བཟུམ་སྦེ་བྷུ་ཊཱན་ཊའིམསི་ཨོབ་སར་ཝར་ཏེ་ལེ་ཤ་ར་ཡོད་པའི་འདི་ཚུ་ཡང་ང་བཅས་སྒེར་སྡེ་ལུ་ཧེ་མ་ལས་ར་སྤྲོད་ཚར་ཡི་ལགས། ཡོདཔ་ཅིག་ལོ་15་དེ་ཅིག་ཡང་ལང་ནི་འབད་དོ་ཟེར་ཞུ་ནི་སྦེ། འདི་དང་འདྲཝ་ཏེ་རེ་ཌི་ཡོ་ཡང་ཏེ་ལེ་ཤ་ར་ཡོད་ལགས། ཏེ་དཔེ་མ་ཤེས་པ་ཅིན་ཡར་ཐིམ་ཕུག་ལུ་ཀུ་ཟུ་རེ་ཌི་ཡོ་ཟེར་དེ་ཡང་པ་རའི་ཝེཊ་ཨིན་སྒེར་སྡེ་ཨིན། འདི་ཚུ་ཡང་ཧེ་མ་ལས་ར་འགོ་བཙུགས་ཡི་ཟེར་ཞུ་ནི་སྦེ། དེ་འབདཝ་ད་རྒྱང་མཐོང་གི་ཐད་ཁར་ལྷོདཔ་ད་ལུ་ད་ང་བཅས་ཀྱི་སི་ཊེཊ་མི་ཌི་ཡ་ཟེར་ང་བཅས་ར་རྒྱལ་ཁམས་ཀྱི་ཏེ་མི་སྡེ་སྦེ་ར་སྡོད་ཡི་ཟེར་ཞུ་ནི་སྦེ་ལགས། མི་སྡེ་བརྡ་བརྒྱུད་སྦེ་ར་སྡོད་ཡི་ཟེར་ཞུ་ནི་སྦེ། དེ་ནང་ལུ་ང་བཅས་ཀྱིས་བཙུགས་དགོ་མི་འདི་ཏེ་སྟབས་མ་བདེཝ་ག་ཅི་གོ་ཟེར་ཞུ་བ་ཅིན་ཏེ་སི་ཊེཊ་ང་བཅས་ར་རྒྱལ་ཁམས་ཀྱི་འབད་ཞིནམ་ལས་རྒྱལ་ཁམས་ཀྱི་ལོག་ཁ་ཐུག་ལས་སྦེ་ཏེ་མ་དངུལ་འདི་ཚུ་འདི་གིས་སྤྲོད་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་གཞུང་གིས་ག་ཅི་སླབ་ཅི་ཏེ་ཨ་ནི་འདི་གིས་ཉན་དགོ་ཟེར་ཞུ་ནི་སྦེ་ཨིན་ལགས། ད་ལ་ལུ་ཅིག་གིས་སླབ་ཡང་སླབ་མས། ང་བཅས་བི་བི་ཨེསི་འདི་གཞུང་གི་མའུཐ་པིསི་ཨིན་པས་ཟེར། ཨ་ནི་རྩ་མེད་བཏང་ནི་གི་དོན་ལུ་ཨིན། ད་ང་བཅས་ར་རྒྱལ་རབས་21ནང་ཨིན། ཨ་ནི་འབདཝ་ད་ལུ་ང་བཅས་ར་གི་རྒྱང་མཐོང་གཉིས་པ་སྒེར་ལུ་སྤྲོད་ད་པ་ཅིན་ཁོང་གིས་ཏེ་དྭངས་གསལ་གྱི་ཐོག་ལས་སྦེ་འབད་ཞིནམ་ལས་དེ་ལས་ང་བཅས་ཀྱི་ཏེ་ཊཱནསི་པེ་རེན་སི་དེ་ལས་ཨེ་ཀའུན་ཊེ་བི་ལི་ཊི་འདི་ཚུ་ཡང་གནམ་མེད་ས་མེད་ཁེ་ཕན་འབྱུང་ནི་གི་འོས་འབབ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཁ་ཐུག་ལས་ཁས་བླངས་ནང་ལུ་ཏེ་ང་བཅས་ཀྱི་རྒྱང་མཐོང་སྒེར་གྱིས་ལེན་མི་ཡོད་པ་ཅིན་བྱིན་ནི་ཟེར་ང་བཅས་ཀྱིས་ཁས་བླངས་བཙུགས་དགོ་མི་འདི་ཨིན། ད་ང་བཅས་ཀྱིས་དེ་གི་སྐོར་ལས་འདི་ང་བཅས་ཀྱིས་ང་ར་གི་མི་སེར་དམངས་གཙོ་ཚོགས་པ་གི་སྲིད་འཛིན་གྱི་ཁ་ཙ་ཁ་ཉིནམ་སྲིད་འཛིན་གྱི་རྩོད་བསྡུར་ནང་ལུ་མ་བཏུབ་བཏུབ་སྦེ་ར་ཁུངས་བཀལ་ཏེ་གིས་སྦེ་ར་ཞུ་ཡི་ཟེར་ཞུ་ནི་སྦེ་ཨིན། དེ་ར་འབད་རུང་ར་ཏེ་ད་ལྟོ་དྲི་བ་བཀོདཔ་ལས་བརྟེན་ཏེ་གིས་སྦེ་ཏེ་ང་ར་གི་ཁ་ཐུག་ལས་དེ་སྦེ་ཞུ་དོ་ཟེར་ཞུ་ནི་སྦེ། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་དུས་ཚོད་ཚང་སོང་། ད་ང་བཅས་ར་འབྲུག་མཐུན་སྒྲིལ་ཚོགས་པའི་གི་འདེམས་ངོའི་ཁ་ཐུག་ལས་ཕྱག་གསན་གནང་སྟེ་ད་དྲི་བ་གི་གོ་སྐབས་ཕུལ་མི་ཚུ་ནི་མས་དགོངསམ་མ་ཁྲེལ་ཟེར་ཞུ་གེ་ལགས། ད་ཨིན་དེ་སྦེ་ཞུ་རུང་ད་དྲི་བའི་གོ་སྐབས་མེདཔ་མས་ལགས། ང་རའི་ཁ་ཐུག་ལས་དྲི་བ་ཡོད་ཞུ་ནི། ད་ད་ཅི་ནཱ་འདེམས་ངོའི་ཁ་ཐུག་ལས་ང་བཅས་ར་གློག་མེ་ལས་བརྟེན་པའི་གི་བུ་ལོན་འདི་རྒྱ་ཧབ་ཅིག་གསུངས་ཏེ་འདི་དེ་སྦེ་མེན་པར་འབད་ཞིནམ་ལས་ང་བཅས་ལྟ་རྟོག་འབད་མི་ཚུ་གི་ཁ་ཐུག་ལས་ད་འདི་ཐེར་འབུམ་ཏེ་93ཨིན་པས། ཏེ་ཡར་ལས་མར་དེ་སྦེ་ཏེ་ཁོང་རའི་ཁ་ཐུག་ལས་དོགས་སེལ་གནང་སྟེ་ཟེར་ཞུ་ནི་ཨིན་ལགས། ད་འདི་གིས་མ་དོ་ད་ཅི་ནཱ་ད་བུ་ལོན་ཡར་སེང་དང་ དེ་ལས་ང་བཅས་ར་ཕྱི་རྒྱལ་ལུ་འགྱོ་མི་ལས་བརྟེན་ཏེ་གིས་སྦེ་ཏེ་ང་བཅས་རྒྱལ་ཁབ་ནང་ལུ་སྟབས་མ་བདེ་བའི་གནས་སྟངས་ཡོད་པའི་ལོ་རྒྱུས་འདི་ཚུ་ཏེ་ནཱ་གིས་གསུངམ་ཨིན་པས། ཨ་ནི་འབདཝ་ད་ལུ་དུས་ཚོད་ང་བཅས་ར་གཞན་མི་གི་མི་མང་རྩེད་འགྲན་གྱི་ལས་རིམ་འདི་ཚུ་མཇལ་བའི་འབདཝ་ད་འདི་ནང་ལུ་ད་ང་བཅས་འདི་ཚུ་གི་སྟབས་མ་བདེཝ་འདི་གནམ་མེད་ས་མེད་ཅིག་མེདཔ་སྦེ་ར་ཏེ་འདེམས་ངོ་ཚུ་ག་ར་གིས་དེ་སྦེ་ར་གསུངམ་ཨིན་པས་ལགས། གཞན་མི་འདེམས་ངོ་ཚུ་གིས། ད་མི་སེར་དམངས་གཙོའི་ཚོགས་པའི་ཁ་ཐུག་ལས་འདི་ཚུ་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ཅིག་ག་དེ་སྦེ་མཇལ་ད་པས་ན། ག་ཏེ་ཧོངས་ཏེ་ལས་ཏེ་སྟབས་མ་བདེཝ་སྦོམ་ཐོན་སོངམ་ཨིན་ན། ཨ་ནི་ཅིག་ཨ་ཙི་ཁ་གསལ་རྐྱབ་གསུང་ཚུགས་པ་ཅིན་ལགས། ལགས་སོ་ལགས། བཀའ་དྲིན་ཆེ་ལགས། འདི་འདི་མ་པ་སྲིད་དོན་ཚོགས་པ་འདི་ཚུ་གི་སྐོར་ལས་ཁ་ཐུག་ལས་དེ་སྦེ་ཞུ་དགོ་མི་འདི་ཏེ་ཁོ་ར་གི་དོན་དག་དང་ཁུངས་བཀལ་ནི་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཁ་ཐུག་ལས་ཁུངས་བཀལ་མི་འདི་ཏེ་ང་ད་ཅི་གི་ད་རུང་ར་ང་གིས་ལོག་ཞུ་བ་ཅིན་ང་བཅས་རྒྱལ་ཁབ་ནང་ལུ་མི་རློབས་འདི་མེད་པའི་སྒང་ལས་ད་ང་བཅས་ཀྱི་ཚོང་ལམ་འབད་དེ་འབད་རུང་ར་གཞུང་ནང་ལས་མར་ང་བཅས་ཀྱི་ལཱ་འབད་དེ་འབད་རུང་ར་ཏེ་ལམ་འགྲོ་འདི་རྩ་དང་སྤུ་ལས་ར་འགྱོ་མི་བཏུབ་ཟེར་ཞུ་ནི་སྦེ་ཨིན་ལགས། ད་དཔེ་མ་ཤེས་པ་ཅིན་ཁ་ཙ་ཁ་ཉིནམ་ང་བཅས་ཀྱི་སྲིད་འཛིན་ཏེ་དྲག་ཤོས་ཚེ་རིང་སྟོབས་རྒྱས་ཕར་སྤུ་ན་ཁ་ལུ་ཏེ་གོམ་བགྲོད་ལྟ་སྐོར་ནང་ལུ་བྱོན་མི་གི་སྐབས་ལུ་ཏེ་དབུ་མ་གི་སི་ཀུལ་ནང་ལུ་གནམ་མེད་ས་མེད་ཐུགས་ཕམ་ནུག་ཟེར་ཞུ་ནི་སྦེ་ཨིན་ལགས། དབུ་མ་ཟེར་མི་གི་སི་ཀུལ་ནང་ལུ་ཡོདཔ་ཅིག་སློབ་ཕྲུག་འབད་བ་ཅིན་གྱངས་ཁ་200་དེ་ཅིག་འདུག་ཟེར་ཨིན་པས་ལགས། ཏེ་འདི་ནང་ལུ་ཏེ་སློབ་དཔོན་འདི་ཚུ་དགོངསམ་ཞུ་འགྱོ་ཞིནམ་ལས་ད་ལྟོ་སློབ་དཔོན་གཉིས་ལུ་ཐུག་ནུག་ཟེར་ཨ་ནི་སྦེ་ཏེ་གསུངས་དེས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ད་སློབ་ཕྲུག་200་དེ་ཅིག་ཏེ་སློབ་དཔོན་གཉིས་ཀྱིས་སྦེ་བདག་འཛིན་འབདཝ་ད་ལུ་ཏེ་ང་བཅས་ཀྱི་ཤེས་རིག་གི་སྤུས་ཚད་འདི་ག་ཏེ་ལས་མར་བཀལ་ནི་མས་ག། ཏེ་ང་བཅས་ཀྱིས་ཐུགས་བསམ་བཞེས་དགོ་ཟེར་ཞུ་ནི་སྦེ་ཨིན་ལགས། དེ་དང་འདྲཝ་ང་བཅས་ཀྱི་ཏེ་ཚོང་ཁང་ནང་ལས་མར་ཚོང་པ་འདི་ཚུ་ཨིན་པས་ལགས། ཚོང་ཉོ་མི་མེད་པ་ཅིན་ཁོང་ག་དེ་སྦེ་སྡོད་ནི་ག་དེ་སྦེ་བཟའ་ནི། དེ་གི་གནས་སྟངས་འདི་ཅིག་ང་བཅས་ཀྱིས་མནོ་བསམ་བཏང་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་དེ་འདི་གནམ་མེད་ས་མེད་ཚ་གྱང་ཡོད་པའི་གི་ལོ་རྒྱུས་ཅིག་ར་ཨིན་ཟེར་ཞུ་ནི་སྦེ་ང་བཅས་ཁ་ཐུག་ལས་འབད་བ་ཅིན། ལགས་ཐད་ཀར་ཅིག་ལགས། ད་ང་བཅས་ར་ལས་དྲི་བ་འདི་ད་ཅི་ནཱ་གིས་གསུངམ་ཨིན་པས། ང་བཅས་ར་ད་དགོངསམ་མ་ཁྲེལ། ད་དུས་ཚོད་ཚང་ར་ཚང་སོང་། ད་ང་ར་དྲི་བ་ཞུ་ནི་གོ་སྐབས་ཐོབ་མ་སོང་ལགས། ད་ཨ་ནི་འབདཝ་ད་ལུ་ང་བཅས་ད་རེས་སྐོར་ཐེངས་དང་པ་གི་དང་པ་འདི་མཇུག་བསྡུ་དོ། ད་གཉིས་པ་འདི་ང་བཅས་ར་འབྲུག་ཕུན་ཚོགས་པ་ལུ་ཨིན་པས་ཞུ་ནི། ད་འབྲུག་ཕུན་ཚོགས་པའི་འདེམས་ངོ་གི་ཁ་ཐུག་ལས་ཏེ་སྐར་མ་4་གི་ཏེ་གསལ་བཤད་གནང་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ད་རེས་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུ་གི་རྩོད་བསྡུར་ནང་བཅའ་མར་གཏོགས་པར་བྱོན་གནང་མི་དྲག་ཤོས་རྫོང་བདག་གིས་དབུ་གཙོས་པའི་སྐུ་མགྲོན་ཆེ་འབྲིང་ཆུང་གསུམ་ག་ར་དང་དེ་ལས་གཞན་ཡང་རྒྱང་བསྒྲགས་གཟིགས་ཞུ་མི་འབྲུག་མི་བསོད་ནམས་ཅན་ཡོངས་ལུ་སྐུ་གཟུགས་བཟང་པོ་དང་བཅས་པའི་མོང་སྒར་འདེམས་ཁོངས་ལས་ངོམ་ཨུ་རྒྱན་རྒྱལ་མཚན་ཆ་ལི་རྒེད་འོག་ཡི་འཇམ་བི་ལས་ད་རེས་ང་ར་འབྲུག་ཕུན་སུམ་ཚོགས་པའི་འདེམས་ངོ་སྦེ་བཅའ་མར་གཏོགས་དོ་ཟེར་ཞུ་ནི་སྦེ་ཨིན། ང་བཅས་རའི་རྒྱལ་ཁབ་ནང་དམངས་གཙོའི་རིང་ལུགས་འགོ་བཙུགས་ལོ་15་འགྱོ་བའི་ཤུལ་འབྲུག་མི་ཡོངས་ཀྱིས་གཞུང་སྐྱོང་དང་ལྡོག་ཕྱོགས་ཀྱི་འགན་ཁུར་དང་དེ་ལས་ལཱ་གི་ཉམས་མྱོང་ཚུ་ག་བཟུམ་ཅིག་དགོ་པས་ག་ལེགས་ཤོམ་སྦེ་ར་ཧ་གོ་སྟེ་ཡོད་ཟེར་ཞུ་ནི་སྦེ་ཨིན། དེ་འབད་ནི་དེ་གིས་ང་བཅས་ར་མི་དབང་མངའ་བདག་ཡབ་སྲས་གཉིས་ཀྱི་ཐུགས་ཀྱི་དགོངས་བཞེད་སྒྲུབ་ཐབས་ལུ་འབྲུག་མི་ཡོངས་ཀྱི་དང་རྒྱལ་ཁབ་དང་མི་སེར་གྱི་འཕྲལ་དང་ཕུགས་གཉིས་ཆ་ར་ལུ་ཕན་ཐོགས་པའི་ཚོགས་པ་ཅིག་གདམ་ཁ་རྐྱབ་གནང་འོང་མནོ་བའི་རེ་བ་དང་སྨོན་ལམ་སྦོམ་སྦེ་ཡོད་ཟེར་ཞུ་ནི་སྦེ་ཨིན། ང་བཅས་འབྲུག་ཕུན་སུམ་ཚོགས་པའི་ལྟ་བ་དང་དམིགས་ཡུལ་ར་འབད་རུང་རྒྱལ་ཁབ་དང་མི་སེར་གྱི་འཕྲལ་དང་ཕུགས་གཉིས་ཆ་ར་ལུ་ཕན་ཐོགས་ཚུགས་པའི་ཁས་བླངས་གསལ་བསྒྲགས་ཙང་ཙ་ར་ཨིན་ཟེར་ཞུ་ནི་ཨིན། ཁས་བླངས་གསལ་བསྒྲགས་ཀྱི་ཐད་ལས་འབད་རུང་ང་བཅས་ཀྱི་ད་ལྟོ་ང་བཅས་ཀྱི་འདེམས་ཁོངས་ཀྱི་ཁས་བླངས་གསལ་བསྒྲགས་དང་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་ཟེར་གཉིས་སྦེ་ནཱ་ལས་མར་ང་གིས་ཞུ་གེ་ཟེར་ཞུ་ནི་ཨིན། ད་རྒྱལ་ཡོངས་ཁས་བླངས་གསལ་བསྒྲགས་ལེ་ཤ་ཡོད་པའི་གྲས་ལས་ཏེ་ང་གིས་ནཱ་ལས་མར་དག་པ་ཅིག་ཞུ་བ་ཅིན་གློག་མེ་གི་ལས་འགུལ་ཆེ་བ་གསརཔ་གསུམ་འགོ་བཙུགས་ནི། གཉིས་པ་ཉིན་གྲངས་100་ཀྱི་ནང་འཁོད་ལུ་ཆེ་མཐོའི་སྒེར་སྡེ་གི་ཚོགས་ཆུང་གཞི་བཙུགས་ནི་ཟེར་ཞུ་ནི་སྦེ་ཨིན། གསུམ་པ་འབདཝ་ད་ལུ་ས་གཏེར་དང་རྡོ་གཏེར་ལ་སོགས་པ་ཚུ་ལུ་ཡང་གཙོ་བོ་བཏོན་ནི་ཟེར་ཞུ་ནི་སྦེ་ཨིན། དེ་འབདཝ་ལས་བརྟེན་ཏེ་ང་བཅས་རའི་ས་གཏེར་དང་རྡོ་གཏེར་ལུ་གཙོ་བོ་བཏོན་ཚུགསཔ་འདྲཝ་ཅིག་འབད་བ་ཅིན་དེ་གིས་སྦེ་ང་བཅས་རྒྱལ་ཁབ་ལུ་འོང་འབབ་ལེ་ཤ་བཟོ་ནི་གི་ཡོད་ཟེར་ཞུ་ནི་ཨིན། དེ་དང་འདྲཝ་སྦེ་འདེམས་ཁོངས་ཀྱི་ཁས་བླངས་གསལ་བསྒྲགས་མང་རབས་ཅིག་ཡོད་པའི་གྲས་ལས་ཁག་ཆེ་ཤོས་གཅིག་གཉིས་དེ་ཅིག་ནཱ་ལས་མར་ཞུ་བ་ཅིན་ད་ང་བཅས་ཀྱི་ཁ་ཐུག་ལས་འབད་རུང་རྡོ་རྗེ་ལུང་ཟེར་ས་ལུ་ཡོངས་གྲགས་ལས་འབད་བ་ཅིན་ཧེ་མ་རོད་པ་གཤོང་ཟེར་སླབ་ཨིན་མས། ད་འདེམས་ཁོངས་ང་ར་མོང་སྒར་འདེམས་ཁོངས་ནང་ལས་ད་འདེམས་ངོ་སྦེ་བཅའ་མར་གཏོགས་ཚུགས་ནི་དེ་གིས་ར་ང་ཡང་སྐལ་བ་བཟང་ཡི་ཟེར་ཞུ་ནི་སྦེ་ཨིན། ད་འདི་ལུ་ང་བཅས་གློག་མེ་གི་མེ་ག་ཝཊ་འབད་བ་ཅིན་ 1125 འདི་ད་ཁོང་གི་བརྟག་ཞིབ་སྙན་ཞུ་དང་འཁྲིལཝ་ད་ལུ་ཌི་པི་ཨར་ཟེར་གསུངས་མི་མས་པ་ལགས། ཨ་ནི་འཁྲིལཝ་ད་ལུ་མེ་ག་ཝཊ་འདི་དེམ་ཅིག་ཐོནམ་མས་ཟེར་ཞུ་ནི་སྦེ་ཨིན། དེ་གིས་སྦེ་ལས་འགུལ་འདི་གིས་སྦེ་ང་བཅས་མོང་སྒར་འདེམས་ཁོངས་ཀྱི་མི་སེར་ཚུ་ལུ་ཕན་ཐོགས་མ་ཚད་ལྷུན་རྩེ་རྫོང་ཁག་དང་མོང་སྒར་རྫོང་ཁག་གཉིས་ཆ་ར་ལུ་ཕན་ཐོགས་ནི་གི་གོ་སྐབས་སྦོམ་ཡོད་ཟེར་ཞུ་ནི་སྦེ་ཨིན། དེ་དང་འདྲཝ་སྦེ་དེ་བཟུམ་གྱི་ལས་འགུལ་གྱི་ལས་འགུལ་ཆུང་ཀུ་མེན་པས་ལགས། གནམ་མེད་ས་མེད་སྦོམ་ཆེ་བ་ཨིན་པས་ལགས། ང་བཅས་གསུམ་ཟེར་ང་བཅས་ཞུ་ཡི་པ་ལགས། ད་ཅི་རྒྱལ་ཡོངས་ཚོགས་སྡེ་གི་རྒྱལ་ཡོངས་ཚོགས་འདུ་གི་ང་བཅས་རྒྱལ་ཡོངས་ཀྱི་ཨ་ནི་ཁས་བླངས་གསལ་བསྒྲགས་ནང་ལགས། ཆེ་བ་གསུམ་འབདཝ་ད་ལུ་གཅིག་འདི་ང་བཅས་མོང་སྒར་རྫོང་ཁག་ལུ་ལྷོདཔ་དང་འདྲཝ་ཅིག་འབད་བ་ཅིན་ཏེ་རང་ཡང་དཔའ་ཉམས་སྐྱེ་ནི་གི་གཞི་ཅིག་ར་ཨིན་ཟེར་ཞུ་ནི་ཨིན། དེ་དང་འདྲཝ་སྦེ་ད་ང་བཅས་ཀྱི་སྤྱི་འོག་གི་འཁོར་ལམ་མང་ཤོས་ཅིག་རྩི་ནག་བཏང་ནི་དང་སོ་ནམ་ཞིང་ལམ་ཚུ་ཇི་ཨེསི་བི་བཏང་ནི་ཚུ་ཡང་ང་བཅས་ཀྱི་ཁས་བླངས་ནང་ཚུད་དེ་ཞུ་ནི་ཨིན་ལགས། དེ་དང་འདྲཝ་སྦེ་ང་བཅས་ཀྱི་ད་གཞན་མི་གཞན་དང་ལེ་ཤ་ར་ཚུད་དེ་ད་མགྱོགས་པ་ར་ང་བཅས་ཀྱི་སྤྱི་འོག་འཛོམས་འདུ་གི་སྐབས་སུ་ལུ་ད་ཞུ་ནི་གི་གོ་སྐབས་ང་གིས་ལེན་གེ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་ལགས་བཀའ་དྲིན་ཆེ་ལགས། ད་ཧེ་མ་ར་ནཱ་མི་སེར་དམངས་གཙོའི་ཚོགས་པ་གི་ཕྱག་ནཱ་ལས་སེང་གནང་ཡི་ལགས། ཧེ་མ་ར་ད་ཧེ་མ་ར་ནཱ་གོ་སྐབས་ཕུལ་གེ་ལགས། ད་ཅི་ནཱ་གི་ངེ་གི་སྲིད་འཛིན་གྱིས་ཁ་ཙ་ཁ་ཉིནམ་གསུངས་མི་གུ་ལུ་ང་ལུ་དྲི་བ་བཀོད་དེ། ཏེ་ང་གིས་ནཱ་གི་སྲིད་འཛིན་གྱིས་གསུངས་མི་གུ་ལུ་དྲི་བ་བཀོད་ནི་ཟེར་ཞུ་ནི་སྦེ་ཨིན་ལགས། ད་འབྲུག་ཕུན་སུམ་ཚོགས་པ་ཟེར་མི་འདི་ཏེ་ནམ་ར་འབད་རུང་འབྲུག་ཕུན་སུམ་ཚོགས་པ་གི་འདེམས་ངོ་འདི་ཚུ་གིས་ག་ཅི་གསུངམ་སྨོ་ཟེར་བ་ཅིན་ད་སྲིད་འཛིན་ལས་འགོ་བཟུང་སྟེ་གིས་སྦེ་ཧེ་མ་གནམ་གྲུ་ཐང་གསུམ་རྐྱབ་ཅི་ཟེར། དེ་ལས་གློག་མེ་ལྔ་དེ་ཅིག་གློག་མེ་གི་ཨམ་ལྔ་དེ་ཅིག་རྐྱབ་ཅི་ཟེར། ཨ་ནི་སྦེ་ར་གསུངམ་མས་ཟེར་ཞུ་ནི་སྦེ་ཨིན་ལགས། འདི་ཐུགས་བདེན་ཟེར་ཞུ་ནི་སྦེ། ང་བཅས་ག་ར་གི་ཁ་ཐུག་ལས་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ད་གཞུང་དང་པམ་གྱི་སྐབས་ལུ་ཏེ་ང་བཅས་ག་ར་གིས་མཁྱེན་ས་དང་གཟིགས་ས་ཨིན། དེ་ནང་ལུ་སྲིད་འཛིན་འབད་དེ་འབད་རུང་གནམ་མེད་ས་མེད་ལྕོགས་གྲུབ་ཅན་ཨིན་པས་ལགས། ཏེ་ང་བཅས་ར་བློན་པོ་འཇིགས་མེད་ཝའི་འཕྲིན་ལས་ཟེར་མི་འདི་ཧེ་མ་ལས་ར་ཏེ་རོགས་ཉམས་མྱོང་ཡོད་མི་ལྕོགས་གྲུབ་ཅན་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། འདི་དང་འདྲཝ་ཁོ་ར་གི་འོག་ལས་མར་ཕྱག་ལཱ་མཛད་མི་འདི་ཚུ་ཡང་ག་ར་བློན་པོ་ཉམས་མྱོང་ཅན་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ར་འབྲུག་པའི་མི་སེར་ཡོངས་ཀྱིས་ཏེ་སྤྱི་ཚོགས་དང་པ་ནང་ལུ་ཏེ་མང་ཤོས་ཅིག་གིས་ར་ཏེ་རྒྱབ་སྐྱོར་འདི་འབྲུག་ཕུན་སུམ་ཚོགས་པ་ལུ་དེ་ལས་བརྟེན་ཏེ་གིས་སྦེ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ད་རིས་ནངས་པ་གི་གནས་སྟངས་མཇལ་ལྟཝ་ད་ལུ་ཏེ་འབྲུག་ཕུན་སུམ་ཚོགས་པ་གི་ཏེ་ཁོ་ར་སྲིད་འཛིན་ལས་འགོ་བཙུགས་ཏེ་གིས་སྦེ་ཏེ་འདེམས་ངོ་འདི་ཚུ་ཡང་ཏེ་ང་ར་གི་ཁ་ཐུག་ལས་འདི་དོགས་པ་སྦོམ་སྦེ་ར་ཆགསཔ་མས་ཟེར་ཞུ་ནི་སྦེ། མ་པ་ཅིག་ཅིག་ལས་འབད་བ་ཅིན་ཏེ་ང་ར་གི་ཁ་ཐུག་ལས་ཟེར་འོང་ང་ཡང་མི་ཤེས་ལགས། ཏེ་ནཱ་གི་ཁ་ཐུག་ལས་འབད་བ་ཅིན་ཧེ་མ་ཡོད་མི་གི་འབྲུག་ཕུན་སུམ་ཚོགས་པ་དང་ཏེ་ད་རིས་ཀྱི་གནས་སྟངས་ཀྱི་འབྲུག་ཕུན་སུམ་ཚོགས་པ་གི་སྲིད་འཛིན་འབད་རུང་འདྲ་འདེམས་ངོ་འབད་རུང་འདྲ་འདི་ཅོག་ར་འཐད་ག་ཟེར་ནཱ་གིས་ཏེ་བསམ་འཆར་ཅིག་གསུང་གནང་ཟེར་ཞུ་ནི་སྦེ། བཀའ་དྲིན་ཆེ་ལགས། ནཱ་མཉམ་རུབ་ལུ་འདེམས་ངོ་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་གིས་ཕྲང་སྟེ་ར་ཞུ་དགོ་པས་ལགས། ཕགཔ་གི་ཨ་ལུ་འདི་ཕགཔ་ར་ཨིན་ཟེར་ཞུ་ནི་སྦེ་ཨིན་ལགས། རིན་པོ་ཆེ་གི་ཨ་ལུ་འདི་རིན་པོ་ཆེ། ཨ་ནི་བཟུམ་རང་ས་གི་ད་འབྲུག་ཕུན་སུམ་ཚོགས་པ་གི་ཐད་ཁར་འབད་དེ་འབད་རུང་ང་བཅས་ཀྱི་གཞུང་དང་པ་སྐྱོང་མི་སྐབས་སུ་ལུ་འཇིགས་མེད་བློན་ཆེན་རེ་འཇིགས་མེད་ཝའི་འཕྲིན་ལས་ཨིན་མས་པ་ལགས། ད་ཨ་ནི་གིས་ང་བཅས་ད་སིཌ་བཙུགས་ནུག་པ་ལགས། ཞིབ་འཇམ་ཕའུན་ཌེ་ཤཱན་ལགས། ཨ་ནི་འབདཝ་ད་ལུ་ད་ཅི་ང་གིས་ཞུ་དོ་བཟུམ་སྦེ་ཕགཔ་གི་ཨ་ལུ་འདི་ཕགཔ་ར་ཨིན་ཟེརཝ་ད་ལུ་ད་ནཱ་ལས་ཕར་ང་བཅས་ཀྱི་ད་ལྟོ་འདེམས་ངོ་གཙོ་འཛིན་ཟེར་རུང་ང་བཅས་ཀྱི་ད་བློན་པོ་བགྲེསཔ་རྡོ་རྗེ་དབང་འདུས་ང་བཅས་རའི་གཙོ་འཛིན་ལགས། ཧེ་མ་ང་བཅས་ཀྱི་ཡོང་གེསཊ་མི་ནིསི་ཊར་ཟེར་ཏེ་བློན་པོ་ནང་ལས་ཆུང་ཤོས་ར་ང་བཅས་ཀྱི་གཙོ་འཛིན་འདི་འབད་དོ་བ་ལགས། ད་ཨ་ནི་འབདཝ་ད་ལུ་ད་ཡིག་ཚང་ཡང་ང་བཅས་ཀྱི་བློན་ཆེན་བགྲེསཔ་གིས་བཙུགས། དེ་ལས་ཨ་ནཱ་ལས་འགོ་བཙུགས་འབདཝ་སྒང་ལས་ད་ང་བཅས་ཀྱི་ཞིབ་འཇམ་ཕའུན་ཌེ་ཤཱན་འདི་ལེགས་ཤོམ་ཡོད་པའི་གུ་ལུ་ད་ལྟོ་གི་སྐོར་ལས་ཞུ་བ་ཅིན་ད་ཨ་ནི་གཙོ་འཛིན་འདི་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་སྦེ་ཨིན་ལགས། ཉམས་མྱོང་ཡོད་མི་བསམ་པ་སེམས་བསྐྱེད་འབད་རུང་ལྕོགས་གྲུབ་ག་ཅི་གི་ཐད་ལས་འབད་རུང་ཏེ་ལོ་15་རེ་ཏེ་ཉམས་མྱོང་ཡོད་པའི་གི་འདེམས་ངོ་ཅིག་ཨིན་མས་པ་ལགས། ད་ལྟོ་འདི་ང་བཅས་འདེམས་ངོ་ཟེར་ཞུ་དགོ་པས་ལགས། དེའི་ཐོག་ཁ་ལུ་ང་བཅས་ར་གི་དྲག་ཤོས་གཙོ་འཛིན་ནོམ་དྲག་ཤོས་ཨོ་རྒྱན་དབང་ལྡན་ལས་འགོ་བཙུགས་ཏེ་གཞན་མི་གི་གཞན་ལེ་ཤ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ནཱ་དོགས་པ་དང་ཨ་ནི་ཆ་དགོཔ་མེད་ཟེར་ཞུ་ནི་སྦེ་ཨིན་ལགས། ལགས་ལགས་ལགས། ད་ཅི་ལས་ཕྱག་མཉམ་རུབ་ཚོགས་པ་གསན་གནང་ཡི་ལགས། ཧེ་མ་མཉམ་རུབ་ཚོགས་པ་ལུ་ཕུལ་གེ་ལགས། དེའི་རྟིང་ད་འདི་མཐུན་སྒྲིལ་ལུ་ཕུལ་གེ་ལགས། ལགས་ལགས། ནུ་གཅུང་ཨོ་རྒྱན་ལུ་ཞུ་དགོ་པས། ད་ཁྱོད་ར་ད་ལྟོ་ང་བཅས་བཅའ་མར་གཏོགས་མི་གི་གྲས་ལས་ཅིག་གཞོན་ཤོས་ཅིག་ཨིན་མས། ད་ཁྱོད་ར་ང་བཅས་ར་དམངས་གཙོ་རིང་ལུགས་ནང་བཅའ་མར་གཏོགསཔ་ད་ཏེ་ལོ་ན་ཚོད་ཡང་ག་ར་ཚང་དགོ་པའི་དགོཔ་འདུག་པ་ལགས། མི་སེར་གྱི་ངོ་ཚབ་འབད་ནི་མས་ག། ལོ་རྒས་མི་ཡང་དགོ་ནི་མས། གཞོན་ཤོས་ཡང་དགོ་ནི་མས། ཨམ་སྲུ་གི་རིགས་ཡང་དགོ་ནི་མས། ཨ་ནི་འབདཝ་ད་ང་བཅས་ར་མི་ན་གཞོན་ཁྱོད་བཟུམ་བཅའ་མར་གཏོགསཔ་ད་གདོང་ལེན་ག་དེ་སྦེ་འདུག། ཏེ་གལ་སྲིད་ཀྱི་ཁྱོད་ར་བཙག་འཐུ་གྲུབ་ཚུགས་པ་ཅིན་ཨ་ནི་གདོང་ལེན་འདི་ག་དེ་སྦེ་དཀའ་ངལ་འདི་ག་དེ་སྦེ་སེལ་ཚུགས་ནི་མས། ཏེ་དྲི་བ་འདི་ཨ་ནི་ད་ཅི་ཨ་ནི་ཞུ་དགོ་པས་ལགས། ང་བཅས་ར་མི་སེར་དམངས་ལུ་ མདོ་རྒྱུད་ལུང་གི་སློང་མོལ་ལས་འགུལ་ལས་སེལ་ཞིབ་པ་གཉིས་ཆ་ར་གིས་ཞུ་ཡི་མས་ལགས། ནཱ་བུ་གིས་མཁྱེན་མ་ཤེས་ཀྱི་འདི་གཞུང་སྐྱོང་གསུམ་པ་གིས་ང་ར་འཐུས་མི་འབདཝ་ད་ཏེ་མདོ་རྒྱུད་ལུང་གི་སློང་མོལ་ལས་འགུལ་འདི་འགོ་བཙུགས་གནང་ཡི་ཟེར་ཞུ་ནི་ལགས། ད་ཁས་བླངས་འབད་རུང་མ་འབད་རུང་གཞུང་སྐྱོང་གསུམ་པ་གིས་འགོ་བཙུགས་ཚར་ཞིནམ་ལས་ད་འཕྲོ་མཐུད་དེ་ར་ཏེ་གཞུང་ག་བྱིན་རུང་ཨ་ནི་གིས་འགོ་བཙུགས་ཆོགཔ་ཨིན་ལགས། མ་དངུལ་ཡང་ག་གིས་བྱིན་ནི་ཨིན་ན་ག་ར་གྲ་སྒྲིག་ཡར་སོང་ཡི་ལགས། ལགས། ནཱ་ཕྱི་གླིངཔ་འདི་ཚུ་ནཱ་ས་གོ་ནང་ར་ལྷོད་ཅི་ཟེར་ཞུ་ནི་ཨིན། ལགས་ལགས་ལགས། ཏེ་ལྟ་མ་གོ་སྐབས་ཕུལ་གེ་ལགས། གསལ་བཤད་སྐབས་ལུ་དྲི་བ་གཉིས་སྟབས་གཅིག་གུ་ལན་ཆ་ཡི་ལགས། མཐུན་སྒྲིལ་ཁ་ཐུག་ལས་དྲི་བ་གསུང་གནང་ལགས། ལྟ་མ་གོ་སྐབས་ཕུལ་མི་ཚུགས་པས་ལགས། ལགས། ལགས་བཀའ་དྲིན་ཆེ་ལགས། ནུ་གཅུང་ཨོ་རྒྱན་ལུ་ཡང་ཏེ་དམངས་གཙོ་གི་རིང་ལུགས་ནང་ལུ་དེ་སྦེ་གདམ་ཁ་ཕུལ་བར་བྱོན་གནང་མི་འདི་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི། ད་ང་ར་གི་དྲི་བ་འདི་ལྟ་བ་གུ་ལུ་ཨིན་ལགས། ཏེ་ལྟ་བ་འདི་འདྲ་མཉམ་དང་དྲང་བདེན་ཟེར་ཡོདཔ་སྨོ་ལགས། དེ་ནང་ལུ་ཏེ་འདྲ་མཉམ་ཟེར་བའི་སྒང་ལས་དབྱེ་བ་མེདཔ་ཨིན་མས་ལགས། ཨིན་མས་པ་ལགས། ང་བཅས་ར་མི་སེར་ག་ར་དབྱེ་བ་མེདཔ་སྦེ་ཕྱག་ཕྱི་ཞུ་ནི་གི་དེ་ལས་འདྲ་མཉམ་ཟེར་བའི་སྒང་ལས་གོ་སྐབས་འདྲ་མཉམ་གནང་ནི་གི་ཨིན་མས། དེ་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་ཡང་ཏེ་འདྲ་མཉམ་དྲང་བདེན་དབང་ཆ་ཟེར་གསུམ་ཡོད་པས་ལགས། ད་དཔེ་འབད་བ་ཅིན་རྐངམ་སྦོམ་ལུ་རྒྱུ་ལྟ་སྦོམ་ར་བྱིན་དགོ་པས། རྐངམ་ཆུང་ཀུ་ལུ་རྒྱུ་ལྟ་ཆུང་ཀུ་ར་བྱིན་དགོ་པས་ཟེར་ཞུ་ནི་ལགས། ག་ར་ལུ་ཏེ་རྒྱུ་ལྟ་ནམ་བར་10བྱིན་བཞག་པ་ཅིན་ཏེ་འདི་འདྲ་མཉམ་འདི་ཨིན་མས། དེ་འབདཝ་ད་དབང་ཆ་མེན་མས་ཟེར་ཞུ་ནི། ཏེ་འདི་གུ་ལུ་ནཱ་གིས་ཏེ་ད་འདྲ་མཉམ་དང་དྲང་བདེན་འདི་གུ་ལུ་ད་རུང་དབང་ཆ་གི་ཐད་ལས་ཡང་ཏེ་ནཱ་བུ་གིས་ག་དེ་སྦེ་ཐུགས་བསམ་བཞེས་ཏེ་ཡོད་ག་འདི་ཅིག་གསུང་གནང་པ་ཅིན་ཟེར་བཀའ་དྲིན་ཆེ་ཨིན་མས། བཀའ་དྲིན་ཆེ། ལགས་དྲི་བ་ཁག་གཉིས་ཡོད་ལགས། ལགས་སོ་ལགས། ལགས་སོ་ལགས། འཐུས་མི་བགྲེསཔ་གཉིས་ཆ་ར་ལུ་བཀའ་དྲིན་ཆེ་ཟེར་ཞུ་གེ། ད་ང་ར་འགོ་དང་པ་སྲིད་ཚོགས་ལུ་བཅའ་མར་གཏོགས་ནི་གོ་སྐབས་ཐོབ་འབདཝ་ད་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། སེམས་དགའཝ་ད་མི་བཏུབ་པས་ལགས། དེ་སྒང་ཐག་བཅད་དགོ་པས་ལགས། ད་ཐག་བཅད་མ་ཚུགས་པར་ད་ང་བཅའ་མར་གཏོགས་ན་མ་གཏོགས་ན་བཅའ་མར་མ་གཏོགས་ན་ཟེར་དྲི་བ་ལེ་ཤ་བཀོད་དགོཔ་ཐོན་ཡི་ཟེར་ཞུ་ནི་ཨིན་ལགས། དགོད་བྲོ་མེན་པས་ལགས། འདེམས་ངོ་ཐོན་མི་སྒང་ལས། ཏེ་སྲིད་ཚོགས་ད་བཟུམ་ནང་ལུ་ང་བཅས་བཅའ་མར་གཏོགས་འབད་ཞིནམ་ལས་རང་གི་བཟའ་ཚང་འདུག་པ་ལགས། ཨམ་སྲུ་ནང་ང་གིས་ཀོལ་རྐྱབ་ཅི་ལགས། དྲིན་ཅན་ཨ་ནི་ཀོལ་ནང་ལུ་ག་དེ་སྦེ་གསུངས་ང་ར་སླབ་མས་མོ་གིས། ལྟ་མ་འབད་འགྱོ་མས་མ་འབད་ཨ་ཆེ་ཟེར། ཏེ་དེ་བཟུམ་སླབ་ད་ད་རུང་ང་ཨ་ཙི་འདྲོག་ཅི་ལགས། ད་རུང་སྤུན་ཆ་ཚུ་ལུ་སྤུན་ཆ་ཧ་ལམ་ཡོད་ལགས་གྱེས་ཏེ་ཅི་ལགས། ཏེ་ཕོ་རྒནམ་སྦོམ་ཤོས་ལས་ཆུང་ཀུ་ཚུན་ཚོད་སྦེ་ཀོལ་ད་ང་གི་ནང་ལུ་འབདཝ་ད་ལུ་ཁོང་གིས་ད་སླབ་མས་ལགས། ཁྱོད་ཧེ་མ་ཏེ་དཔེ་ཆ་ལྟ་བའི་སྐབས་ལུ་ཡང་ཏེ་དྲག་ཤོས་ཀྱི་ལག་ཁྱེར་ཚུ་ཡང་ལེ་ཤ་ཐོབ་སྟེ་ད་རེས་ནངས་པ་སིང་ག་པུར་ལས་ཡང་ཀམ་པི་ཊེན་སིས་ཀྱི་ཏེ་ལག་ཁྱེར་ཚུ་ཡང་ཐོབ། ཏེ་མི་མང་དང་ཏེ་མཐུན་སྒྲིལ་གྱི་འཛིན་སྐྱོང་གི་ལག་ཁྱེར་ཚུ་ཡང་ཐོབ་འབདཝ་ད་ལུ་ཁྱོད་ལུ་འོས་འབབ་ཡོད་ཟེར་གསུངས་ཏེ་ལགས། ལགས་ལགས་བཀའ་དྲིན་ཆེ། ལགས་ད་ང་རའི་ཁ་ཐུག་ལས་དྲི་བ་ཞུ་གེ་ལགས། ད་མ་པ་ད་དྲི་བ་མང་སུ་ཅིག་ལན་ཉུང་སུ་ཅིག་ཨ་ཙི་ད་དུས་ཚོད་ཀྱིས་ར་ལང་མ་སོང་དགོངསམ་མ་ཁྲེལ་ཟེར་ཞུ་གེ། ད་ད་ཅི་ནཱ་གིས་ཅིག་གསུངས་དེས་པ་ལགས། ཁས་བླངས་གནངམ་ད་ལུ་ད་ཉིནམ་100གི་ནང་འཁོད་ལུ་ད་ང་བཅས་ར་སྒེར་གྱི་ཁ་ཐུག་ལས་ཆེ་མཐོ་གི་ཚོགས་ཆུང་ཅིག་ཚོགས་ནི་ཟེར། དེ་ཚོགས་ཆུང་དེ་ག་ཅི་གི་དོན་ལུ་ཨིན་ན་ཨ་ནི་ཅིག་ཧ་གོ་དགོཔ་ཁག་ཆེ་ལགས། ད་ང་བཅས་སྒེར་སྡེ་ད་རེས་ནངས་པ་གནམ་མེད་ས་མེད་དཀའཝ་སྤྱད་དོ་ལགས། སྒེར་སྡེ་ནང་ཕྱག་ལཱ་གནང་མི་འདི་ཚུ་ལགས། དཔེར་ན་ངེ་གི་ནུམོ་གིས་ཡར་ཟ་ཁང་ཅིག་ཨ་ནི་ད་ནངས་པ་རན་འབད་དེ་ཡོདཔ་ལགས། འགོ་བཙུགས་ཏེ་ལགས། ཧེ་མ་ལས་ར་ཨིན་ལགས། ཨིན་ཏེ་ཨིན་རུང་ད་ང་བཅས་ཀྱིས་གླ་སྤྲོད་དགོ་པས་ལགས། གླ་ཆ་ལགས། ད་འོ་ན་གླ་ར་འཐེན་མ་ཚུགས་པར་ཁོང་ལཱ་ཁག་བཏང་དོ་ཟེར་ཞུ་ནི་ལགས། དཔེར་ན་ང་གིས་གདོང་ཁར་དཔེ་ཨིན་མས་པ་ལགས་ཚུ་འདི་ལགས། ད་འབདཝ་ད་ལུ་ང་བཅས་འདི་བཟུམ་མའི་གི་སྒེར་སྡེ་ཏེ་ཀོན་སི་ཊརག་ཤཱན་ལོ་དེ་ལས་སྒེར་སྡེ་མ་འདྲཝ་མ་འདྲཝ་ལེ་ཤ་ར་འདུག། ད་གནམ་མེད་ས་མེད་དཀའཝ་སྤྱད་དེ་ལགས། ད་རེས་ནངས་པ་ལགས་དཔལ་འབྱོར་གྱི་ཐད་ཁར་ལས་འབད་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཚོགས་ཆུང་འདི་གནམ་མེད་ས་མེད་དགོཔ་འདུག་ལགས། ད་ང་བཅས་བི་སི་སི་ཨའི་ཟེར་འདུག་པ་ལགས། བི་སི་སི་ཨའི་དང་ཏེ་འདི་ཚོགས་ཆུང་འདི་མི་འདྲ་ཟེར་ཞུ་ནི་ཨིན་ལགས། འབྲེལ་བ་འདི་འཐབ་དགོཔ་ཐོན་ནུག། དེ་འབད་རུང་ཡང་ང་བཅས་ཀྱི་བི་སི་སི་ཨའི་བཟུམ་ཅིག་ནང་ད་ལྟོ་ཁྱད་ཆོས་ཚངམ་སྦེ་མིན་འདུག་པ་ལགས། ད་ཚོགས་ཆུང་བཟུམ་ཅིག་ནང་འབད་བ་ཅིན་ང་བཅས་ཀྱིས་གཞུང་དང་གཅིག་ཁར་སྦེ་གཞུང་ལུ་ཨེཌ་ཝའིསི་དང་གྲོས་བསྟུན་ཨ་ནི་ཚུ་འབད་ཚུགས་ནི་མས་པ་ལགས། ལགས། ཏེ་མ་གི་དཀའ་ངལ་ག་བཟུམ་འདུག་ག། ཏེ་འདི་དཀའ་ངལ་འདི་ཚུ་ང་བཅས་ཀྱིས་འཕྲལ་སྦེ་ར་ང་བཅས་སེལ་ཚུགས་ནི་གི་འདུག་པ་ལགས་གོ་སྐབས། ཏེ་རང་ཡང་ཚོང་པ་ཅིག་འབད་ནི་འདི་གིས་ལགས་ཧེ་མ་བྷུ་ཊཱན་ཨོ་ཀེ་ཨི་ཀོ་མརསི་ཟེར་པི་ལེཊ་ཕོམ་ང་གིས་འདི་ཚོང་འབྲེལ་ཨ་ནི་ལགས་ཁོང་གནམ་མེད་ས་མེད་ཚོང་ཧོལ་སེ་ལར་འབད་རུང་རི་ཊེ་ལར་ལོ་ཨ་ནི་བཟུམ་སྦེ་ཚོང་སྦོམ་སྦོམ་རྐྱབ་མི་ཆུང་ཀུ་རྐྱབ་མི་ག་དང་གཅིག་ཁར་འབྲེལ་གཏོགས་འབད་འབདཝ་ད་ལུ་ད་ང་གིས་བི་བི་ཨེསི་རྒྱང་མཐོང་ནང་ཧ་ལམ་ལའིབ་ཀྱི་ཨི་ཝེནཊ་ལགས་ད་བྲོཌ་ཀཱསཊ་ཨ་ནི་བརྙན་ཐུང་སྦེ་ར་ང་གིས་ཕུལ་ལགས་ཧ་ལམ་ཅིག་ལགས། ཨ་ནི་ཕུལ་འབདཝ་ད་ལུ་ཁོང་གིས་སྤྲོ་བ་འདུག་པ་ལགས་གནམ་མེད་ས་མེད། ད་ལ་ལུ་ཅིག་གི་ཚོང་ཁང་ནང་ལུ་ཅ་ལ་འདི་ཧེ་མ་ལོ་ལྔ་དེ་ཅིག་ཡར་སོང་ནུག་ལགས། ད་ཨ་ནི་ལོ་ལྔ་འགྱོཝ་ད་ལུ་ཅ་ལ་འདི་གི་གུ་ཅིག་ནང་བཞག་མི་ཤི་ཤི་བཟུམ་ཨིན་མས་པ་ལགས། དེ་བཟུམ་སྦེ་ཁོང་ལུ་གོ་སྐབས་འདི་མ་པ་ར་མིན་འདུག་ཟེར་ཞུ་ནི་ཨིན་ལགས། ད་ཚོགས་ཆུང་འདི་གོ་སྐབས་ག་བཟུམ་ཅིག་ཕུལ་ནི་གི་སྨོ་ལགས་འདི་ནང་ལུ་ལགས། ད་འདི་ནང་ལུ་ཚོགས་ཆུང་འདི་ང་བཅས་ཀྱིས་ད་ག་ར་ཁོང་གིས་ང་བཅས་ཀྱི་རྫོང་ཁག་ཁལ་གཅིག་ནང་ལས་སྦེ་ཏེ་ང་བཅས་ཀྱི་ཨ་ནི་སྦེ་མེམ་བར་འདི་ཚུ་བཟོ། ཏེ་ཡར་སྦེ་སྦེ་ང་བཅས་ཀྱི་ཨ་ནི་སྦེ་མས་ལགས་ཀའུན་སིལ་ཨིན་མས་པ་ལགས། ཁྱོད་ལགས་ཚོགས་ཆུང་སླབ་ད་ལུ་ཀའུན་སིལ་ཅིག་མས། ཨ་ནཱ་ལུ་མི་མཁས་མཆོག་འདི་ཚུ་དཔེར་ན་ད་ང་བཅས་ཨིན་ཇི་ནི་ཡར་གྱི་འབད་བ་ཅིན་ཨིན་ཇི་ནི་ཡར་གྱི་མཁས་མཆོག། ཏེ་སོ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 ་སྦེ་ང་བཅས་ཀྱི་ག་ཅི་དགོཔ་ཨིན་ན་ཟ་ཁང་གི་འབད་བ་ཅིན་ཟ་ཁང་གི་ཨ་ནི་སྦེ་དེ་ལས་ང་བཅས་ཀྱི་ཊུ་རི་ཛམ་གྱི་འབད་བ་ཅིན་སོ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 ་སྦེ་སྡོད་འོང་པ་ལགས། ལགས་བཀའ་དྲིན་ཆེ་བཀའ་དྲིན་ཆེ་ལགས། ད་ནཱ་གིས་གསུང་ནི་ལེ་ཤ་ཡོད་རུང་ད་དུས་ཚོད་ཀྱིས་ལང་མི་ཚུགས། དུས་ཚོད་ཤར་ར་རྫོགས་འགྱོ་དོ་ལགས། ད་ནཱ་ལས་མར་ད་གསལ་བཤད་འབུལ་མི་གསུམ་པ་ཨིན་མས་ཞུ་ནི། གསུམ་པ་འདི་ང་བཅས་ར་ཕོ་བྲང་རྟེན་འབྲེལ་པར་ཊི་མས་ལགས། ཕོ་བྲང་རྟེན་འབྲེལ་པར་ཊི་ཁ་ཐུག་ལས་ཏེ་སྐར་མ་ 4 གི་ཏེ་ཚོགས་པའི་གི་ལྟ་བ་དང་གཞི་རྩ་གུ་ལུ་ག་ཅི་ར་གསུང་ནི་ཡོད་རུང་གསུང་གནང་ཟེར་ཞུ་ནི་ལགས། བཙག་འཐུ་འགོ་འདྲེན་སྤྱི་ཁྱབ་དྲག་ཤོས་རྫོང་དང་གཞན་ཆེ་མཐོའི་འགོ་དཔོན་ཡོངས་དང་ཏེ་གཞོང་ཁ་ཆ་འདི་གི་མི་སེར་ཡོངས་ལུ་ད་རེས་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་གཞི་རྩ་དང་ཁས་བླངས་ཀྱི་གསལ་བཤད་ཕུལ་ནི་གི་གོ་སྐབས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ད་ལཱ་ག་ཅི་ར་འབད་རུང་ང་བཅས་ར་མ་འོངས་ཀྱི་འཆར་སྣང་ཅིག་དགོ་པས་པ་ལགས། ཏེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་འཆར་སྣང་འདི་འབྲུག་རྒྱལ་ཁབ་འདི་དཔལ་འབྱོར་དང་ལྡན་སྦེ་དེ་ལས་འདི་ནང་གི་མི་སེར་ག་ར་དགའ་སྐྱིད་དང་དཔལ་འབྱོར་ལྡན་སྦེ་བཟོ་ནི་གི་འཆར་སྣང་ཡོད་ཟེར་ཞུ་ནི་སྦེ་ཨིན་ལགས། ད་འཆར་སྣང་ཡོད་པ་གིས་མི་དོ་བས་ལགས། གཞི་རྩ་ངོ་མ་འདི་བཅུད་བསྡུ་སྦེ་ཞུ་བ་ཅིན་གཞི་རྩ་འདི་ཁྱོད་ཀྱི་བསམ་སྤྱོད་ཁྱོད་རའི་རེ་འདོད་ཟེར་གཞི་རྩ་འདི་ཨ་ནི་གུ་བཞག་པས་ཟེར་ཞུ་ནི་སྦེ་ཨིན་ལགས། ཨ་ནི་ལུ་གཞི་བཞག་སྟེ་གིས་སྦེ་མི་སེར་རང་སོ་གི་བསམ་འཆར་དང་ཚ་གྱང་བསྐྱེད་ནི་གི་གོ་སྐབས་ཕུལ་བས། དེ་གིས་ཡང་མ་དོ་བར་རྒྱལ་ཁབ་གོང་འཕེལ་གྱི་ཡར་རྒྱས་ཀྱི་ཕྱག་ལཱ་འདི་ཚུ་ཏེ་ཕྱག་ལཱ་འདི་ཚུ་ནང་བཅའ་མར་གཏོགས་ནི་གི་གོ་སྐབས་ཡང་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གི་མེ་ནི་ཕེསི་ཊོ་ཟེར་ཁས་བླངས་ཀྱི་ཏེ་ཡིག་ཆ་འདི་ཚུ་བཟོཝ་ད་ལུ་གཞི་རྟེན་དགོ་པས་ལགས། ཏེ་གཞི་རྟེན་ངོ་མ་འདི་ག་ཅི་ལུ་བཞགཔ་སྨོ་ཟེར་བ་ཅིན་གཅིག་གཞུང་སྐྱོང་གི་གནས་སྟངས་ལུ་བལྟ་སྟེ་གཞི་ཨ་ནི་ལུ་བཞག་ཡི་ཟེར་ཞུ་ནི་སྦེ་ཨིན། གཉིས་པ་ཏེ་ང་བཅས་ར་གི་དཔལ་འབྱོར་གྱི་འགྱུར་བ་ཨ་ནི་གུ་བཞག་ཡི། གསུམ་པ་ཏེ་ང་བཅས་ར་མི་སེར་འདི་རྒྱལ་ཁབ་ཀྱི་རྒྱུ་ནོར་བཟུམ་ཅིག་ཨིན་མས། མི་སེར་གྱི་གནས་སྟངས་ལུ་གཞི་བཞག་སྟེ་གིས་སྦེ་བཟོ་ཡི་ཟེར་ཞུ་ནི་སྦེ་ཨིན། བཞི་པ་ང་བཅས་ར་གི་རང་བཞིན་གནས་སྟངས་འདི་ཕ་མ་གི་ཤུལ་བཞག་བཟུམ་སྦེ་མས་པ་ལགས། ཨ་ནི་འབད་ནི་འདི་གིས་ཨ་ནི་བཞི་ལུ་གཞི་བཞག་སྟེ་གིས་སྦེ་བཟོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་རེ་རེ་བཞིན་དུ་གི་ནང་ལུ་ད་ང་བཅས་ཁས་བླངས་གསལ་བསྒྲགས་ཞུ་དགོཔ་ཅིག་འབད་བ་ཅིན་ཞུ་ནི་གི་དུས་ཚོད་གནམ་མེད་ས་མེད་ཅིག་མིན་འདུག། མདོར་བསྡུས་སུ་ཅིག་སྦེ་ཞུ་གེ་ཟེར་ཞུ་ནི་སྦེ་ཨིན་ལགས། ད་གཞུང་སྐྱོང་གི་ནང་ལུ་ང་བཅས་ར་ད་གཙང་དག་དང་ངོས་ལེན་ཅན་གྱི་གཞུང་སྐྱོང་བཟོ་ནི་གི་བཟོ་ཐབས་ལུ་ད་ཁྲིམས་ལུགས་ལྡན་པའི་གཞུང་སྐྱོང་ལས་བློ་གཏད་ཅན་གྱི་གཞུང་སྐྱོང་ལུ་འགྱུར་བ་འབད་ནི་སྦེ་ཨིན་ལགས། ཁྲིམས་མང་ནི་མེན་པར་ད་བློ་གཏད་ད་ཕོརམ་ཕྱི་གླིངཔ་ཁ་ནང་ཞུ་དགོཔ་ཅིག་འབད་བ་ཅིན་from regulation based governance to trust based governance ཟེར་ཨ་ནི་གི་འགྱུར་བཅོས་འབད་ནི། ཏེ་གཉིས་པ་ལུ་མི་མང་ཞབས་ཏོག་འཇོན་ཐང་ཅན་བཟོ་ནི་གི་དོན་ལུ་དོན་དག་མེད་པའི་ཁྲིམས་ལུགས་དང་ལམ་ལུགས་ཚུ་ཏེ་ཕྱིར་འཐེན་འབད་དེ་གིས་སྦེ་ཚུལ་དང་མཐུན་སྦེ་བཟོ་ནི་གི་དམིགས་པ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། དེ་ལས་གསུམ་པ་ལུ་ང་བཅས་ར་གི་རྒེད་འོག་རེ་རེ་ནང་ཏེ་ཀུན་བཟང་ཤེས་ཡོན་གྱི་ཞབས་ཏོག་ཐོབ་ཚུགསཔ་སྦེ་དེ་གིས་ཡང་མ་དོ་བར་ཏེ་ང་བཅས་ར་གི་ཉམས་མྱོང་ཅན་གྱི་མི་འདི་ཚུ་ཏེ་ང་བཅས་ར་རྒེད་འོག་རེ་རེ་ནང་ལུ་ཞབས་ཏོག་ཕུལ་ནི་གི་ཏེ་གྲ་སྒྲིག་རྐྱབ་དོ་ཟེར་ཞུ་ནི་སྦེ་ཨིན་ལགས། ད་དཔལ་འབྱོར་གྱི་འགྱུར་བ་ནང་ལུ་ག་ཅི་ཡོདཔ་སྨོ་ཟེར་བ་ཅིན་ཁག་ཆེ་ཤོས་འདི་ང་བཅས་ར་དཔལ་འབྱོར་གྱི་ནང་ལུ་ཁག་ཆེ་ཤོས་ར་ཏེ་GDP ཨིན་མས་ལགས། ང་བཅས་ར་གི་ནང་འཁོད་ཐོན་སྐྱེད་ཡོངས་འབོར། ཏེ་ནང་འཁོད་ཐོན་སྐྱེད་ཡོངས་འབོར་འདི་ད་ལྟོ་འབདཝ་ད་ཅིག་འབད་བ་ཅིན་ཏེ་ཐེར་འབུམ་227 ཨིན་མས། ཏེ་ང་བཅས་500 གུ་བཀལ་ནི་སྦེ་ཏེ་ལོག་ལྟབ་སྦེ་བཀལ་ནི་གི་ཏེ་དམིགས་པ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལས་དེ་གིས་མ་དོ་བར་ང་བཅས་ར་བཟའ་ཚང་རེ་རེ་གི་ནང་ལུ་བཟའ་ཚང་གི་འོང་འབབ་འདི་ད་ལྟོ་འབད་བ་ཅིན་འབུམ་བཞི་ལྷག་ཙམ་ཅིག་འདུག་པ་ལགས། ཨ་ནི་འདི་ད་ས་ཡ་གསུམ་གུ་བཀལ་ནི་སྦེ་བདུན་ལྟབ་སྦེ་བཟོ་ནི་གི་ཏེ་འཆར་གཞི་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ཨ་ནི་དཔལ་འབྱོར་འདི་ལེགས་བཅོས་བཟོ་ནི་གི་དོན་ལུ་ཏེ་གཞི་བཞག་ས་འདི་ག་ཅི་ལུ་བཞགཔ་སྨོ་ཟེར་བ་ཅིན་གཅིག་སོ་ནམ། དེ་ལས་གཅིག་ལྟ་བཤལ། ཏེ་གསུམ་པ་ལུ་གཞི་རྟེན་མཁོ་ཆས། ཏེ་བཞི་པ་ལུ་ནུས་ཤུགས། དེ་ལས་ལྔ་པ་ལུ་ས་གཏེར་དང་གཏེར་རྫས་འདི་ཚུ་ལུ་ཆ་བཞགཔ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ལས་ང་བཅས་ར་གི་མི་སྡེ་གི་ནང་ལུ་ལེགས་བཅོས་བཟོ་ནི་གི་དོན་ལུ་མི་སེར་ལུ་ཕན་ནི་གི་དོན་ལུ་ཏེ་གཅིག་ཁག་ཆེ་ཤོས་སློབ་གྲྭ་ཨིན་མས། སློབ་གྲྭ་འདི་ཚུ་ནང་ང་བཅས་སློབ་གྲྭ་ཆུང་བ་འདི་ཚུ་ཡང་དགོཔ་ཡོད་ས་ལུ་བཙུགས་ནི། སློབ་གྲྭ་གི་གཞི་རྟེན་མཁོ་ཆས་འདི་ཚུ་སྒྲིང་སྒྲི་སྦེ་བཟོ་ནི་གི་གཅིག། དེ་ལས་ང་བཅས་ར་གི་སློབ་ཕྲུག་འདི་ཚུ་ཏེ་ལྟོ་ཕོགས་འདི་ཚུ་ཡར་སེང་འབད་ནི་གི་སྦེ་ཏེ་ཁག་ཆེ་མི་ཆེ་ག་ཅི་ཡོདཔ་སྨོ་ཟེར་བ་ཅིན་ང་བཅས་ཨ་ལུ་འདི་ཚུ་གི་གཟུགས་ཁ་ལུ་བཅུད་དང་ལྡན་པའི་གི་ཟས་ཟ་དགོ་པས་པ་ལགས། ཤེས་ཡོན་འདི་ལེགས་ཤོམ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ཨ་ནི་འབད་ནི་འདི་གིས་ལྟོ་ཕོགས་ཡར་སེང་རྐྱབ་ནི་གི་ཨིན་ཟེར། དེ་ལས་ད་རིས་ནངས་པ་ང་བཅས་ར་སྒེར་སྡེ་གི་སློབ་གྲྭ་འདི་ཚུ་ལྟོ་ཕོགས་ཏེ་ཡོད་པས་ལགས། སྒེར་སྡེ་གི་སློབ་གྲྭ་འདི་ཚུ་ག་ར་ང་བཅས་རིག་རྩལ་གྱི་སློབ་གྲྭ་སྦེ་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ལགས་བཀའ་དྲིན་ཆེ་ལགས། ད་ནཱ་གིས་འདི་ཚུ་ག་གསུང་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་གེ། ད་ང་བཅས་དྲི་བ་དྲིས་ལན་སྐར་མ་ 6 གི་འདི་འགོ་བཙུགས་གེ་ཟེར་ཞུ་ནི། ད་ཧེ་མ་ར་ང་བཅས་ར་འབྲུག་མཐུན་སྒྲིལ་ལས་སྦེ་འགོ་བཙུགས་གེ་ལགས། ལགས་བཀའ་དྲིན་ཆེ་ལགས། ད་ནཱ་གི་ལྟ་བ་དང་གཞི་རྩ་འདི་ད་མ་པ་དཔལ་འབྱོར་ཡར་རྒྱས་གོང་འཕེལ་བཏང་ནི་གུ་ལུ་ཏེ་ཤུགས་བཏོན་ནི་སྦེ་ཏེ་དེ་སྦེ་དཔག་ཚད་འདི་ཚུ་ལེ་ཤ་ར་བསྐྱེད་དེ་འདུག་པ་ལགས། ད་དང་པ་དཔལ་འབྱོར་ཡར་རྒྱས་བཏང་དགོ་པ་ཅིན་ང་བཅས་ར་གི་གྲོང་གསེབ་འདི་ཡར་རྒྱས་བཏང་དགོཔ་གྲོང་གསེབ་ཡར་རྒྱས་བཏང་དགོཔ་ཁག་ཆེ། ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་བརྒྱ་ཆ་40 ལས་ལྷགཔ་གི་ ལྷགཔ་ཅིག་གིས་ཏེ་མི་འདི་ཚུ་ལུ་སྡོད་ཁྱིམ་གྱི་ཏེ་དཀའ་ངལ་འདུག་ཟེར་ཞུ་ནི་ལགས། ད་ལྟོ་སྡོད་ཁྱིམ་གྱི་རང་དབང་མིན་འདུག། དེ་སེལ་ཐབས་ལུ་ཏེ་ན་བུ་གི་ཁ་ཐུག་ལས་འབད་བ་ཅིན་ཏེ་འཆར་གཞི་དང་ཐབས་ལམ་འདི་ཚུ་ག་དེ་སྦེ་བརྩམས་ཏེ་ཡོད་ག། ད་འདི་སྒྲུབ་ཚུགས་ནི་གི་འོས་འབབ་ག་དེ་སྦེ་ཡོད་ག་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ་ལགས། ཏེ་མ་པ་ད་རིས་གོ་སྐབས་བཟུམ་ཅིག་མས་ལགས། དྲི་བ་འདི་ད་མར་ལྷོད་མ་ཚུགས་པས་ལགས། ང་བཅས་ར་གཡུས་སྒོ་ནང་ལུ་ཁྱིམ་འགོ་དང་པ་ཏེ་ང་བཅས་ར་གིས་འགོ་དང་པ་རྐྱབ་པའི་སྐབས་སུ་རང་གི་ཨ་ལོ་དང་དེ་ལས་རང་གི་ཨམ་སྲུ་འདི་ཚུ་དེ་ལས་རང་གི་ཕམ་འདི་ཚུ་གཅིག་ཁར་སྡོད་ནི་གི་དོན་ལུ་ཁྱིམ་འགོ་དང་པ་རྐྱབ་པའི་སྐབས་སུ་ལུ་ང་བཅས་ཀྱིས་ཏེ་དངུལ་ཁང་ནང་ལས་མ་རྩ་མར་ཕབ་སྟེ་གི་སྦེ་ཏེ་སྐྱེད་འདི་མར་ཕབ་སྟེ་གི་སྦེ་ཏེ་ཨ་ནི་བཟུམ་གྱི་རྒྱབ་སྐྱོར་ཕུལ་ནི་ཨིན་ཟེར་ཁས་བླངས་ནང་གསལ་རི་རི་སྦེ་བཀོད་དེ་ཡོད་ཟེར་ཞུ་ནི་སྦེ་ཨིན། ཏེ་འདི་གིས་ཡང་མ་དོ་བར་ད་རུང་གཡུས་སྒོ་ནང་རྐྱངམ་ཅིག་མི་དོ་བས། ཏེ་ང་བཅས་ར་གཞུང་གཡོག་ལོ་30་ལས་ཡར་ལྟ་ཅིག་ཕྱག་ཞུ་མི་ཆ་ཁྱབ་ལུ་ཡང་ཏེ་གཞུང་གཡོག་དགོངས་ཞུ་སྦེ་འགྱོཝ་ད་དཀའཝ་སྤྱད་དགོངས་ཞུ་སྦེ་འགྱོཝ་ད་ལུ་རང་གི་མགུ་ཏོ་གུ་ལས་ཕར་ཁྱིམ་ཐོག་ཅིག་མེདཔ་འདྲཝ་ཅིག་འབད་བ་ཅིན་ཏེ་རང་སྡོད་ས་གི་གཟིགས་ས་གི་ཁྱིམ་ཅིག་མེདཔ་འདྲཝ་ཅིག་འབད་བ་ཅིན་དཀའ་ངལ་འདུག་ཟེར་ཨ་ནི་ལུ་ཡང་ཏེ་ང་བཅས་ར་གིས་རྒྱབ་སྐྱོར་ལོགས་སུ་སྦེ་ར་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཁྱིམ་འདི་ཨིན་ཅི་མིན་ཅི་རང་ནཱ་ག་ཏེ་ར་སྡོད་དེ་འབད་རུང་ཁྱིམ་འདི་བརྟན་ཏོག་ཏོ་ཅིག་དགོཔ་འབདཝ་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལུ་ཚུད་དེ་ཡོད་ཟེར་ཞུ་ནི་སྦེ་ཨིན། ལགས་བཀའ་དྲིན་ཆེ། འབྲུག་མཉམ་རུབ་ཚོགས་པ་ལགས། མཉམ་རུབ་ཚོགས་པ་ཁ་ཐུག་ལས་ད་ཅི་ལས་ཕྱག་སེང་གནང་ད་ལགས། ལགས་ལགས། ནཱ་གིས་གསུངས་མི་མས། ད་ནཱ་གཞུང་སྐྱོང་ཐོབ་པ་ཅིན་ནཱ་གི་པར་ཊི་འདི་གཞུང་སྐྱོང་ཐོབ་པ་ཅིན་ཏེ་སློབ་གྲྭ་ཆུང་ཀུ་ལེ་ཤ་ཅིག་ར་འགོ་བཙུགས་ནི་ཨིན་ཟེར། ང་བཅས་ར་མོང་སྒར་འདེམས་ཁོངས་ནང་ཡང་སློབ་གྲྭ་ལ་ལུ་སྒོ་བསྡམ་དགོཔ་ཐོན་ཡི་ལགས། ཨ་ནེ་སྦེ་བསྡམ་དགོཔ་ཐོན་མི་འདི་ཨ་ལོ་གི་གྱངས་ཁ་འདི་ཨ་ལོ་གྱངས་ཁ་གི་ཚད་གཞི་ཅིག་འདུག་པ་ལགས། ཨ་ནི་ཚད་གཞི་འདི་མེདཔ་ལས་བརྟེན་ཏེ་ཏེ་བསྡམ་དགོཔ་ཐོན་ཡི་ལགས། དེ་ལས་ནཱ་གི་ད་ཤེས་རིག་ལྷན་ཁག་ནང་ལུ་ཡང་ཏེ་བསྒྱུར་བཅོས་སྦོམ་སྦེ་ར་འོང་དོ་ལགས། བསྒྱུར་བཅོས་འདི་འགོ་བཙུགས་གནང་ཡི། ཏེ་ཨ་ནི་བསྒྱུར་བཅོས་ནང་ལུ་གཙོ་བོ་ཅིག་ང་བཅས་ར་སློབ་གྲྭ་ཨིསི་ཊག་ཅར་རེ་ཤ་ན་ལའི་ཟེ་ཤཱན་ཟེར་ང་བཅས་ཚད་འཛིན་ཅིག་འདུག་པ་ལགས། ཏེ་ཨ་ནི་ཤེས་རིག་གི་ལེགས་བཅོས་ཀྱི་འགྱུར་བ་དང་རྟགས་མཐུནམ་སྦེ་ཡོད་ག་ཟེར། ཡང་ཅིན་ནཱ་བུ་གིས་ད་གཞུང་སྐྱོང་ཐོབ་པ་ཅིན་སློབ་གྲྭ་སྒོ་བསྡམ་མི་ག་ར་ཏེ་ཨ་ལོ་གྱངས་ཁ་ཡོད་རུང་འདྲ་མེད་རུང་འདྲ་འགོ་བཙུགས་ནི་ཨིན་ན་ཟེར། དེ་ལས་ཅིག་ནཱ་གིས་ལྟོ་ཕོགས་ཡར་སེང་འབད་ནི་ཨིན་ཟེར་གསུངས་ཏེ་ལེགས་ཤོམ་ཨིན་མས། ཧེ་མ་ང་བཅས་ར་ས་གོ་གཡུས་སྒོ་ས་མཐའ་ཟུར་འདི་ཚུ་ནང་ལུ་རུ་རལ་སི་ཀུལསི་ནང་ལུ་ཏེ་ལྟོ་མི་ཐོབ་ལགས། ཉི་མ་གི་ལྟོ་མི་ཐོབ། ཏེ་ནཱ་བུ་ག་ར་གིས་མཁྱེན། ཉི་མ་གི་ལྟོ་འདི་ནམ་འགོ་བཙུགས་གནང་ཡི་ཟེར་ན་གཞུང་སྐྱོང་གསུམ་པ་གིས་འགོ་བཙུགས་གནང་ཡི། ད་ཨ་ནི་གི་ལྟོ་ཕོགས་ཅིག་ཡང་ཧེ་མ་ཏི་རུ་900་ཐོབ་མི་འདི་1500་གུ་སེང་། ད་1500་སེང་མི་འདི་ད་ང་བཅས་ཀྱིས་2000་ལྷགཔ་སྦེ་སེང་ནི་གི་ཁས་བླངས་ཡོད་ལགས། ད་ནཱ་གི་རྟེན་འབྲེལ་ཚོགས་པ་གིས་ཨ་ནེ་སྦེ་སེང་གནང་ནི་མས། བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས། ལགས། མ་པ་ང་བཅས་ཨ་ནི་སློབ་གྲྭ་འདི་ཚུ་ནང་ཏེ་སློབ་གྲྭ་སློབ་ཕྲུག་མེད་ས་གི་ས་གོ་ནང་ལས་ཕར་ག་ར་རེ་ཤ་ན་ལའིཛ་འབད་དགོ་པས་ཟེར་ཏེ་ག་ར་གཅིག་ཁར་སྦེ་བསྡུ་ཞིནམ་ལས་དེ་ལས་ལྟོ་ཐོབ་ཀྱི་སློབ་གྲྭ་སྦེ་བཟོ་ནུག་པ་ལགས། ཨ་ནི་ནང་ལུ་འཛོལ་བ་ག་ཅི་འདུག་ཟེར་བ་ཅིན་ད་ཨ་ལུ་འདི་ཚུ་འདི་འཛོམས་དཔ་མེན་པ་ལགས། གཞན་ཁ་ལས་ག་ཏེ་ལས་ར་འབད་རུང་གཅིག་ཁར་འདུ་འཛོམས་དཔ་མེན། དེ་འབདཝ་ད་སྡོད་ས་གི་ས་གོ་མིན་འདུག་ཟེར་ལེགས་ཤོམ་སྦེ་ལགས། ཏེ་པ་ལང་འདི་ཚུ་མིན་འདུག། དེ་ལས་སྡོད་ས་གི་ས་གོ་མེད་པའི་སྒང་ལས་ཏེ་ཨ་ཙི་ཅིག་ཏེ་ལཱ་སྔོན་མ་འབད་ནི་གི་ལཱ་འདི་མ་འབད། ཤུལ་མ་འབད་ནི་གི་ལཱ་འདི་སྔོན་མ་འབད་སྦེ་ཨ་ལུ་མ་འཛོམས་ནི་གི་འདི་ཚུ་མ་འཛོམས་པའི་སྔོན་མ་ལུ་ང་བཅས་ར་ཁྱིམ་འདི་ཚུ་རྐྱབ་དགོཔ་འདུག་པ་ལགས། ཏེ་ཁང་ཁྱིམ་འདི་ཚུ་རྐྱབ་དགོཔ་འདུག། དེ་ལས་ཏེ་སློབ་གྲྭ་གི་དཔེ་ཆ་ལྟ་ས་གི་ས་གོ་འདི་ཚུ་ལེགས་ཤོམ་སྦེ་སྒྲིག་གཞི་རྐྱབ་དགོཔ་འདུག། ཨ་ནི་མ་འབད་བར་ཏེ་ཐེམ་ཐད་ཁ་ལས་ཕར་བསྡུ་བཞག། དེ་ལས་ཏེ་ཨ་ལུ་འདི་ཚུ་སྡོད་ནི་མེད། མེད་པའི་སྒང་ལས་ཏེ་ཕམ་འདི་ཚུ་རང་གི་ཨ་ལོ་འབད་ནི་འདི་གིས་སེམས་ལུ་ཚ་གྱང་ཅིག་སྐྱེ། དེ་ལས་ཕམ་གཅིག་ཁར་འོང་དགོ་པས། ཕམ་གཅིག་ཁར་འོང་པའི་སྒང་ལས་ཕར་ཁྱིམ་ནང་ལུ་མ་པ་ར་མི་རློབས་མེད་ས། དེ་ལས་ཏེ་སེམས་ཅན་འདི་ཚུ་གིས་ཏེ་རི་དྭགས་སེམས་ཅན་འདི་ཚུ་གིས་ལོ་ཐོག་ལུ་གནོདཔ་བཀལ། གནམ་མེད་ས་མེད་ཨ་ནི་དཀའ་ངལ་སྦོམ་སྦེ་འདུག་པ་ལགས། ཨ་ནི་འབད་ནི་འདི་གིས་འབད་ནི་འདི་འབད་དགོ་པས། དེ་འབདཝ་ད་ལུ་ཏེ་འཆར་གཞི་ལེགས་ཤོམ་སྦེ་བཟོ། ཏེ་ང་བཅས་ར་གིས་དང་པ་ར་ཁྱིམ་འདི་ཚུ་རྐྱབ། དེ་ལས་རྐྱངམ་ཅིག་ཨ་ལུ་འདི་ཚུ་སྤོ་བཤུད་འབད་དགོ་པས་ཟེར་ཞུ་ནི་སྦེ་ཨིན་ལགས། དེ་མེན་པར་ད་འབདན་འབད་བའི་ཟེར་བའི་གི་ལུ་གཞུང་བསྡུ་རིམ་མཇུག་བསྡུ་རིམ་ཅིག་ཁར་ལེ་ཤ་འབད་ནི་འདུག་པ་ལགས། ང་བཅས་ཀྱིས་ཨ་ནི་བཟུམ་སྦེ་མཛད་མ་ད་པར་ཏེ་ཚར་གཅིག་མནོ་བསམ་ལེགས་ཤོམ་སྦེ་བཏང་འཆར་གཞི་ལེགས་ཤོམ་སྦེ་བརྩམ་དཔ་འདྲཝ་ཅིག་འབད་བ་ཅིན་ཏེ་ག་ར་ལུ་ཁེ་ཕན་འབྱུང་ནི་མས། ཏེ་རྒྱལ་ཁབ་ཀྱི་དམིགས་པ་ཡང་ཨ་ནི་ཨིན་མས། དེ་འབདཝ་ད་དམིགས་པ་འགྱོཝ་ད་ལུ་ལམ་འདི་ལེགས་ཤོམ་སྦེ་ར་སེལ་དགོཔ་འདུག་ཟེར་ཞུ་ནི་སྦེ་ཨིན། ལགས་ལགས། མི་སེར་དམངས་གཙོ་ཚོགས་པ་དེ་ལུ་ཕྱག་སེང་གནང་དེ་ལགས། དེ་ཁར་ཞུ་བ་ཅིན་ད་ནཱ་བྷུ་ཊཱན་རྟེན་འབྲེལ་པར་ཊི་གི་འདེམས་ངོ་འདི་མོང་སྒར་རྒེད་འོག་ལས་ཏེ་ང་བཟུམ་ཨིན། དེ་གིས་ད་ང་ར་གི་རེ་ཆ་འདི་ནཱ་གི་ཁས་བླངས་གསལ་བསྒྲགས་ནང་ལུ་སྤོང་ཆུ་ལ་གི་གནམ་གྲུ་ཐང་འདི་འོང་ཟེར་མནོ་ཡི་ལགས། དེ་འབདཝ་ད་སྤོང་ཆུ་ལ་གི་གནམ་གྲུ་ཐང་འདི་ཁས་བླངས་གསལ་བསྒྲགས་ནང་ལུ་མ་མཇལ། ཏེ་ཁ་ཙ་ཁ་ཉིནམ་ནཱ་གི་མི་སེར་དང་གཅིག་ཁར་བསྟུན་གྲོས་འབད་བའི་སྐབས་ལུ་ཡང་འདི་འོས་འབབ་ཅིག་མིན་འདུག་ཟེར་བའི་གི་ལོ་རྒྱུས་ཅིག་གོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ནཱ་གི་ཁ་ཐུག་ལས་སྤོང་ཆུ་ལ་གི་གནམ་གྲུ་ཐང་འདི་མ་པ་ལས་ར་སྤྲོ་བ་མེདཔ་ཨིན་ན་ཡང་ན་འོས་འབབ་ར་མེདཔ་ཨིན་ན་ཨ་ནི་གི་སྐོར་ལས་དོགས་སེལ་ཅིག་གསུང་གནང་ཟེར་ཞུ་ནི་སྦེ་ཨིན། མ་པ་ལེགས་ཤོམ་སྦེ་མ་གཟིགསཔ་འོང་ནི་མས་ལགས། ང་བཅས་ཁས་བླངས་གསལ་བསྒྲགས་ནང་ མ་པ་ཨ་ནཱ་ལུ་ང་བཅས་ཀྱིས་ལོག་སྟེ་བསྐྱར་ཞིབ་འབད་ནི་ཨིན་ཟེར། སྤོང་ཅ་ལ་གི་གནམ་གྲུ་འདི་གནམ་གྲུ་ཐང་འདི་ག་ཅི་སྦེ་ཨ་ནཱ་ཨ་ནི་ང་བཅས་ར་གི་ནཱ་ལུ་ཏེ་འོས་འབབ་མིན་འདུག་ཟེར་བའི་གི་ཨ་ནི་གསུངས་ནུག་པ་ལགས། ག་ཅི་སྦེ་མེདཔ་ཨིན་ན་ཨ་ནི་ང་བཅས་ར་བསྐྱར་ཞིབ་འབད་ཞིནམ་ལས་ཏེ་བཙུགས་ནི་འོས་འབབ་ཡོད་པ་ཅིན་བཙུགས་ནི་ཟེར་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། མ་པ་སྐར་ཆ་10དེ་ཅིག་འདུག་ལགས། ཁ་སྐོང་ཞུ་ནི་རེ་ཡོད་པ་ཅིན་ད་དྲི་བ་བཀོད་ནི་གོ་སྐབས་འདི་བྱིན་མི་ཚུགས་པས་ལགས། ལགས། ད་གསུང་ནི་མེདཔ་འདྲཝ་ཅིག་འབད་བ་ཅིན་ད་དུས་ཚོད་འདི་དེ་ཅིག་སྦེ་བཞག་ཞིནམ་ལས་སྦེ་ད་ང་ར་དང་གཅིག་ཁར་ལུ་སྐར་མ་གཉིས་འབྲེལ་བ་འཐབ་ནི་གི་ཡོད་པས་ཟེར་ཞུ་ནི། དེ་འབདཝ་ལས་ད་དུས་ཚོད་འདི་ངེ་གི་སྐར་མ་གཉིས་ཀྱི་དུས་ཚོད་འདི་ང་ལེན་གེ་ཟེར་ཞུ་ནི་ལགས། ད་ད་ཅི་འདེམས་ངོའི་ཁ་ཐུག་ལས་གསུང་གནང་སྟེ་ཏེ་ད་ལས་མར་ཁས་བླངས་ལེ་ཤ་ཡོད་པའི་གི་གྲས་ཁ་ལས་ཏེ་ང་བཅས་ར་གཞུང་སྐྱོང་དང་འབྲེལ་བའི་གི་ཁས་བླངས་ཡང་ལེ་ཤ་ཅིག་ར་ཡོད་ཟེར། ཏེ་ཨ་ནི་གསུམ་དང་བཅསཔ་ཏེ་ནཱ་གིས་ཅིག་ག་ཅི་གསུངས་ཏེ་གོ་ཟེར་བ་ཅིན་བློ་གཏད་ཅན་གྱི་གཞུང་ཅིག་ད་ད་ལས་ཕར་བཟོ་ནི་ཨིན་ཟེར། ཏེ་ད་ལྟོ་ཚུན་ཚོད་ཀྱི་གཞུང་ཐེངས་གསུམ་འདི་ལུ་ཏེ་ང་བཅས་མི་སེར་དང་ག་ར་གིས་བློ་གཏད་མ་ཚུགསཔ་བཟུམ་ཅིག་གི་ལུ་ཚོར་སྣང་ཅིག་ཡང་བྱུང་ཡི། ཏེ་ད་ལས་ཕར་བློ་གཏད་ཅན་གྱི་གཞུང་ཟེརཝ་ད་ག་ཅི་བཟུམ་ཅིག་བཟོ་ནི་ཨིན་ན། ད་ད་རེས་འདས་པའི་གི་གཞུང་ཚུ་དང་མ་འདྲཝ་ཅིག་ག་ཅི་བཟུམ་ཅིག་བཟོ་ནི་ཨིན་ན། ཨ་ནི་ཅིག་ཏེ་ང་བཅས་མི་སེར་ལུ་ཁ་གསལ་རྐྱབ་གསུང་གནང་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། མ་པ་འདས་པའི་གི་གཞུང་འདི་ཚུ་གིས་ཕྱག་ལཱ་མ་མཛདཔ་ཟེར་ཞུ་ནི་རྩ་ལས་མེད་ལགས། ཏེ་ཁོང་གཞུང་2008ལས་ཡར་ད་ཅི་ཏེ་ལེགས་ཤོམ་སྦེ་མཛད་གནང་ཡི་ཟེར་ཞུ་ནི་སྦེ་ཨིན་ལགས། དེ་ལུ་དགའ་ཚོར་སྦོམ་སྦེ་ཡོད་ཟེར། ད་ཨ་ནི་ནང་ལུ་ད་ང་བཅས་ར་གི་དམངས་གཙོའི་གི་རིང་ལུགས་ནང་ལུ་ང་བཅས་ར་ཁས་བླངས་གསལ་བསྒྲགས་ཟེར་ཅིག་འབད་དགོཔ་འདུག་པ་ལགས། ཨ་ནི་སྦེ་འབད་ནི་ཨིན་ཟེར། ཏེ་ལ་ལུ་ཅིག་གིས་ད་ལྟོ་དམ་བཅའ་ཕུལ་ཡི་ཟེར་གསུངས་དེས་པ་ལགས། དམ་བཅའ་ཨིན་པ་ཅིན་ཕུལ་དགོ་ཟེར་ཞུ་ནི་སྦེ་ཨིན་ལགས། དམ་བཅའ་ཨིན་པ་ཅིན་ངེས་ཏིག་སྦེ་ར་ཕུལ་དགོ་ཟེར། ཨ་ནི་འབདཝ་ད་ལུ་ད་རུང་ཕྱི་གླིངཔ་ཁ་ལས་སླབ་མས། Over promise and under delivery ཟེར། ཏེ་སླབ་ནི་འབད་ནི་བཅའ་ནི་ཟེར་འདི་མངམ་སྦེ་གསུངས་བཞག། དེ་འབདཝ་ད་ལུ་ནཱ་ཏེ་ར་ལྷོདཔ་ད་འབད་མ་ཚུགས་པའི་གི་ཏེ་ཨ་ནི་སྦེ་འདུག་ཟེར་ཞུ་ནི་སྦེ་ཨིན། དེ་འབདཝ་ད་ང་བཅས་ཀྱིས་ཧ་གོ། ཏེ་སྔོན་མ་ལས་ཏེ་ནད་གཞི་འདི་ཚུ་ཐོན་ནད་ཡམས་འདི་ཚུ་ཐོན་སྦེ་ཨ་ནི་བཟུམ་སྦེ་འབད་མ་ཚུགས་འོང་། ཏེ་གཞན་མི་གི་སྔོན་མ་འདས་པའི་གི་སྔོན་མ་གི་གཞུང་འདི་ཚུ་གིས་ཡང་ཏེ་ཨ་ནི་བཟུམ་སྦེ་འབད་མ་ཚུགས་མི་འདི་སྟབས་མ་བདེཝ་ཨིན་འདི་གིས་ཡོདཔ་འོང་ཟེར། ཨ་ནི་འབད་ནི་འདི་གིས་ད་ང་བཅས་བློ་གཏད་མ་ཚུགསཔ་འདི་ར་ཨ་ནི་གིས་འགྱོཝ་མས་པ་ལགས། མི་སེར་ཚུ་གིས་ཏེ་རང་གིས་འབད་ནི་ཟེར་སླབ་བཞག་སྦེ་འབད་མ་ཚུགས། བྱིན་ནི་ཟེར་སླབ་བཞག་སྦེ་བྱིན་མ་ཚུགས་པའི་སྒང་ལས་བློ་གཏད་མ་ཚུགས་པའི་གི་གཞུང་འགྱོཝ་མས་ཟེར། ཨ་ནི་འདི་ཚུ་ག་ར་ལེགས་ཤོམ་སྦེ་བཟོ་དགོ་པས་ཟེར། ཏེ་ཅིག་ཁྲིམས་ལུགས་ལུ་བརྟེན་ཏེ་ཨིན་མས་ལགས། ཁྲིམས་ལུགས་བཙུགས་ཏེ་ཅིག་ནང་ཁྲིམས་ལུགས་ཅིག་བརྩམས། ཏེ་གཞན་མི་ནང་ཁྲིམས་ལུགས་ཅིག་བརྩམས། ཏེ་དོན་དག་འདི་མི་གཅིག་གི་དོན་ལུ་ཨིན་མས་ལགས། མི་སེར་ཚུ་གི་དོན་ལས། ཨ་ནི་ཁྲིམས་ལུགས་འདི་གཅིག་མཚུངས་སྦེ་མེད་པའི་སྒང་ལས་ཏེ་གཞུང་གིས་མི་སེར་ཚུ་གིས་ད་རུང་བློ་གཏད་མ་ཚུགས་པར་འགྱོཝ་མས་པ་ལགས། ཨ་ནི་འབད་ནི་འདི་གིས་གཞུང་གི་ཁྲིམས་ལུགས་འདི་ཚུ་ཡང་གཅིག་མཚུངས་སྦེ་བཟོ། དེ་འབདཝ་ད་འབད་ནི་བཅའ་ནི་ཕུལ་ནི་འདི་ཚུ་ཡང་ཏེ་དུས་ཚོད་ཁར་ཕུལ་འབད་བ་ཅིན་ཏེ་བློ་གཏད་ཚུགསཔ་སྦེ་བཟོ་འགྱོ་ནི་མས་པ་ལགས། ལགས། ད་དེ་བཟུམ་སྦེ་ར་ད་གོ་སྐབས་བཞི་པ་འདི་ལགས། ང་བཅས་ར་འབྲུག་མཐུན་སྒྲིལ་ཚོགས་པའི་གི་འདེམས་ངོ་ལུ་ཨིན་པས་ཞུ་ནི། ཏེ་འབྲུག་མཐུན་སྒྲིལ་ཚོགས་པའི་གི་འདེམས་ངོ་གི་ཁ་ཐུག་ལས་ད་ཚོགས་པའི་གི་ལྟ་བ་དང་གཞི་རྩ་གི་དོན་ལུ་སྐར་མ་4ཡོད་ཞུ་ནི་ལགས། ལགས། སྐུ་གཟུགས་བཟང་པོ་ལགས། ད་ད་རེས་མི་མང་རྩེད་འགྲན་གྱི་ལས་རིམ་དངོས་སུ་སྦེ་གཟིགས་གནང་མ་བྱོན་མི་ཏེ་མོང་སྒར་རྫོང་ཁག་གི་བཙག་འཐུ་སྤྱི་ཁྱབ་དང་སྐུ་མགྲོན་ལྷན་རྒྱས་རྣམས། དེ་བཟུམ་སྦེ་ར་རྒྱལ་ཁབ་ཕྱི་ནང་གཉིས་ལས་ར་ཏེ་རྒྱང་མཐོང་གི་དངོས་མཐོང་གི་ལས་རིམ་གཟིགས་བཞུགས་མི་དང་རྒྱང་བསྒྲགས་སྙན་གསན་གྱི་ལས་རིམ་ནང་ལུ་ཏེ་སྙན་གསན་ཏེ་བཞུགས་མི་ཡོངས་ལུ་འབྲུག་མི་ཡོངས་ལུ་ཏེ་ང་ར་གི་ཁ་ཐུག་ལས་གཟིགས་པ་ལེགས་སོ་དང་གསན་པ་ལེགས་སོ་ཟེར་ཞུ་ནི་ལགས། དེ་ནང་དོན་གཉིས་ལས་ཡང་ལྷག་པར་དུ་མོང་སྒར་ཚོགས་འདུན་མི་སེར་ཡོངས་ལུ་ཏེ་ཡང་བསྐྱར་དུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་རྒྱལ་ཡོངས་དུས་ཆེན་ཐེངས་117པ་ནང་ལུ་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་བཀའ་སློབ་ག་དེ་སྦེ་གནང་ཡི་ཟེར་བ་ཅིན་ང་བཅས་ར་གི་འབྲུག་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་འདི་གཙོ་རིམ་བཟུང་དགོཔ་མ་ཚད་དུས་རབས་21པ་གི་དེང་སང་གི་འཕྲུལ་རིག་དང་གནས་སྐབས་ཐབས་ཤེས་གསརཔ་གི་སྒོ་ལས་ཏེ་འཛམ་གླིང་གཅིག་གྱུར་དང་བསྟུན་པའི་གི་ཏེ་ཐབས་ལམ་འདི་ཚུ་སྒྲིག་སྟེ་གི་སྦེ་ཏེ་ག་དེ་དྲག་དྲག་བདེ་ཐབས་སྒྲིག་དགོ་པའི་གི་གསུང་བཤད་རྒྱལ་ཡོངས་ལུ་གནང་ཡི་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ཐབས་ལུ་དམིགས་ཏེ་གི་སྦེ་བློ་སྟོབས་དང་སེམས་ཤུགས་བསྐྱེད་དེ་གི་སྦེ་འབྲུག་མཐུན་སྒྲིལ་ཚོགས་པ་ཟེར་མི་གི་སྲིད་ཚོགས་ཅིག་གཞི་བཙུགས་འབད་ནུག་ཟེར་ཞུ་ནི། འབྲུག་མཐུན་སྒྲིལ་མི་སེར་བསྟུན་གྲོས་སྤྱི་འོག་དང་པ་ཟེར་གཙོ་འཛིན་དང་གཙོ་འཛིན་འོགམ་ཁོང་ར་གཉིས་ཀྱིས་ཁྱབ་ཚུགས་པའི་གི་ས་གོ་ནང་ལས་ཕར་དོན་རྐང་བཙུགས་ཏེ་གི་སྦེ་ཏེ་མི་སེར་དང་བསྟུན་གྲོས་འབད་བར་བཅར་ཡི་ཟེར་ཞུ་ནི་ལགས། ཨིན་རུང་ཡང་འགྱོ་དགོ་པའི་གི་ས་གོ་འདི་མང་། ཕྱད་དགོ་པའི་གི་མི་འདི་མང་། ལག་པར་ཡོད་པའི་གི་དུས་ཚོད་འདི་གནམ་མེད་ས་མེད་ཉུང་བ་ལས་བརྟེན་ཏེ་གི་སྦེ་ཏེ་ག་ར་གི་ནང་ལུ་བཅར་མ་ཚུགས་ཏེ་ར་འབད་རུང་ལྷོད་མ་ཚུགས་པའི་གི་ས་གོ་ནང་ལུ་ང་བཅས་འདེམས་ངོ་འདི་ཚུ་གིས་ཏེ་མི་སེར་ལུ་བཅར་ཏེ་གི་སྦེ་བསྟུན་གྲོས་འཚལ་ཡི་ཟེར་ཞུ་ནི་ལགས། གོང་མ་གི་དགོངས་བཞེད་སྒྲུབ་ཐབས་ལུ་བཀའ་སློབ་ཞུ་ཞིནམ་ལས་མི་སེར་ལུ་བསྟུན་གྲོས་འཚལ། འབད་དེ་གིས་སྦེ་ཏེ་ད་རེས་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་དཔལ་འབྱོར་ཡོངས་རྫོགས་ཀྱི་བཀའ་འགྱུར་བསྟན་འགྱུར་ཅིག་བཞེངས་ཏེ་གིས་སྦེ་འབྲུག་མི་ཡོངས་ཀྱི་སྐུ་མདུན་ལུ་བཅར་དོ་ཟེར་ཞུ་ནི་ལགས། ད་སན་ནོ་མིགསི་ཉི་ཟེར་དཔལ་འབྱོར་ཟེར་མི་འདི་འབྲུག་རྒྱལ་ཁབ་ནང་འདི་ཕར་བཞག་འཛམ་བུ་གླིང་ནང་ར་གནས་སྐབས་དང་ཐབས་ཤེས་གསརཔ་ཅིག་ཆ་བཞག་དང་དཔེ་སྟོན་བཏུབ་པའི་གི་ཏེ་བཀའ་འགྱུར་ཡོངས་རྫོགས་ཨིན། དེ་ནང་ལུ་གསལ་བྱེད་དཔལ་འབྱོར་གྱི་གསལ་བྱེད་30ཐམ་པ་གིས་མ་ཚད་དབྱངས་བཞི་ར་བཏགས་དེ་ལས་གི་མིང་གཞི་མིང་མཐའ་འདི་ཚུ་ག་ར་ཚང་སྟེ་གིས་ཡོད་ཟེར་ཞུ་ནི་ལགས། In whole package holistically ཏེ་ང་བཅས་ཀྱིས་ནཱ་ལས་ཕར་ཁས་བླངས་གསལ་བསྒྲགས་འདི་ལགས། ག་གི་དོན་ལུ་འབད་དགོཔ་འདུག་ག། ག་ཅི་སྦེ་འབད་ནི་ཨིན་ན། ག་དེ་སྦེ་འབད་ནི་ཨིན་ན། ནམ་འབད་ནི་ཨིན་ན། ག་ལུ་ཕན་ཐོགས་ནི་ཨིན་ནོ་འདི་ཚུ་ག་ར་ཆ་ཚང་སྦེ་ཡོངས་རྫོགས་སྦེ་ཐ་ན་ང་བཅས་ནཱ་ང་བཅས་ཀྱི་ཟུར་འདེབས་ནང་ལུ་འབད་བ་ཅིན་འདི་ད་སྔོན་རྩིས་འདི་ཚུ་ད་བཏོན་ཏེ་གིས་སྦེ་ཏེ་ད་ལས་རིམ་དང་ལས་སྣ་འདི་ཚུ་ཏེ་རྩིས་འདི་ཚུ་ཡང་རྐྱབ་སྟེ་གིས་སྦེ་ཏེ་ད་ག་ཏེ་ལས་འཚོལ་ནི་ཨིན་ན་ག་དེ་སྦེ་འབད་ནི་ཨིན་ན་འདི་ཚུ་ག་ར་འདི་ནང་ལུ་ཡོངས་རྫོགས་སྦེ་ཏེ་ཕུལ་ཚུགས་མི་འདི་གཙོ་བོ་ར་ཏེ་ནཱ་བུ་གི་སྐུ་དང་གྲིབ་མ་ཏེ་རྒྱབ་སྐྱོར་དང་ཐུགས་སྨོན་ལས་བརྟེན་ཏེ་ཨིན། འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ཀྱི་ཉི་ཟེར་དཔལ་འབྱོར་གྱི་ནང་ལུ་ས་ཆུ་མེ་རླུང་འབྱུང་བ་བཞི་གུ་གཞི་བཞག་སྟེ་ཡོད་པ་གིས་མ་ཚད་ཏེ་དཔལ་འབྱོར་དབང་པོ་ལྔ་ཟེར་མི་གུ་ལུ་གཞི་བཞག་སྟེ་གིས་སྦེ་ཏེ་ཁས་བླངས་གསལ་བསྒྲགས་འདི་ཚུ་དེ་སྦེ་བརྩམས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ས་ཆུ་འབྱུང་བ་བཞི་ས་ཆུ་མེ་རླུང་ཟེར་བའི་གི་སྐབས་ལུ་འཛམ་བུ་གླིང་ནང་སྡོད་མི་སྲོག་ཆགས་འབུཔ་གི་ཡར་ལྟ་ཏེ་འདི་ནང་ལུ་ག་ར་ཁྱབ་ཚུགས་ཟེར་ཞུ་ནི་ལགས། ཏེ་འབྱུང་བ་བཞི་ནང་མ་ཁྱབ་མི་ག་ཡང་མེད། དེ་འབད་ནི་འདི་གིས་ཏེ་དཔལ་འབྱོར་དབང་པོ་གི་ལྔ་གི་ནང་ལུ་ཡང་ཏེ་མ་ཁྱབ་མི་ག་ཡང་མེད། དེ་འབད་ནི་འདི་གིས་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་མི་ངོམ་ཡོད་རིགས་ཡོད་ཚད་གྲོང་གསེབ་ལས་འགོ་བཙུགས་ཏེ་གིས་སྦེ་དེ་ལས་ཞི་གཡོགཔ་དེ་བཟུམ་སྦེ་ར་སྒེར་སྡེ་དེ་བཟུམ་སྦེ་ར་དབང་པོ་སྐྱོན་ཅན་ཨམ་སྲུ་དེ་ལས་LGBTQ་འདི་ཚུ་ག་ར་ང་བཅས་ཀྱིས་ཏེ་འདི་ནང་ལུ་ཡོངས་རྫོགས་སྦེ་དེ་གིས་ཚུད་དེ་གིས་སྦེ་ཏེ་གནམ་མེད་ས་མེད་ཀྱི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན། ཏེ་བཀའ་འགྱུར་བསྟན་འགྱུར་འབད་བ་ཅིན་ཏེ་གསལ་བྱེད་30དང་དབྱངས་བཞི་འདི་ཚུ་ག་ར་ཚུད་པའི་གི་ཏེ་ཁས་བླངས་གསལ་བསྒྲགས་ཅིག་འགོ་དང་པ་འབྲུག་རྒྱལ་ཁབ་ནང་ལུ་ཕུལ་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་ད་སྐར་མ་དྲུག་གི་ད་དྲི་ལན་གྱི་ལས་རིམ་དང་པ་ར་འབྲུག་མཉམ་རུབ་ཚོགས་པ་ཁ་ཐུག་ལས་ཕྱག་ཡར་སེང་གནང་དེས་ཞུ་ནི་ལགས། ལགས་ལགས། ཧེ་མ་ང་2008ལོ་2008འགྱོཝ་ད་སྲིད་ནང་བཅའ་མར་གཏོགསཔ་ད་ང་གིས་མི་སེར་ལུ་ག་ཅི་ཞུ་དགོ་ཟེར། ང་སྲིད་དོན་ཚོགས་པ་ནང་བཅའ་མར་གཏོགས་དགོ་མི་འདི་ཏེ་ཨམ་སྲུ་བུ་ཚུ་ལུ་དཔེ་ཅིག་སྟོན་དགོ་པས་ཟེར། ད་ཨ་ནི་འབད་ནི་གདོང་ཁར་ཐོན་ཏེ་མི་ལགས། ད་ལྟོ་ང་ར་གི་དོ་འགྲན་པ་རྩ་མང་རྒེད་འོག་ལས་དྲག་ཤོས་འཐུས་མི་འདེབས་བསོད་ནམས་ནུམ་བསོད་ནམས་འོངམ་ད་ཏེ་ང་ར་འདི་རྗེས་སུ་ཡི་རང་ཡི་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི། ད་ནཱ་གི་ད་ལྟོ་འདི་གསལ་བཤད་ནང་ལུ་མ་ཞུ། ཏེ་ཨིན་དེ་འབད་རུང་ནཱ་གི་ཁས་བླངས་གསལ་བསྒྲགས་ཀྱི་ཀི་དེབ་ནང་འདུག། ང་ར་གིས་མཇལ། ད་ནཱ་གི་གཞུང་སྐྱོང་འདི་ཐོབ་འདྲཝ་ཅིག་འབད་བ་ཅིན་མཐུན་སྒྲིལ་ཚོགས་པ་འདི་གཞུང་སྐྱོང་ཐོབ་པ་ཅིན་རྡོ་རྗེ་ལུང་གི་གློག་མེ་ལས་འགུལ་འདི་ལོ་ངོ་གསུམ་པ་ནང་འགོ་བཙུགས་ནི་ཟེར་འདུག་ལགས། མ་གཞི་གི་ད་ཅི་ཞུ་དོ་བཟུམ་ཅིག་རྡོ་རྗེ་ལུང་གི་གློག་མེ་ལས་འགུལ་འདི་ནཱ་མི་སེར་དམངས་ཀྱིས་མཁྱེན་དགོ། མཁྱེན་ཡང་མཁྱེན་མཁྱེན་འོང་། ང་ར་གི་འདེམས་ཁོངས་ལྟ་སྐོར་ནང་ཞུ་ཡི། ཨ་ནི་གློག་མེ་ལས་འགུལ་འདི་ད་འགོ་དང་པ་ཨིན་ལགས། རྒྱལ་རབས་ནང་འགོ་དང་པ་ཨིན་ཟེར་མི་འདི་རྒྱ་གཞུང་དང་གཅིག་ཁར་མེན། ང་བཅས་ཝཱལཌ་བེངཀ་དང་གཅིག་ཁར་ཨིན། ཀོན་སོ་ལི་ཌེཊ་ཕའི་ནེན་སིང་ཨིན་ལགས། ཝཱལཌ་བེངཀ་ཨིན། ལགས། ངོ་མ་འདི་པྲོ་ཇེཀཊ་གི་ཝཱལཌ་བེངཀ་ཨིན། དེ་ལས་གཉིས་པ་འདི་ཇའི་ཀ་སའུ་དི་ཨ་ར་བི་ཡ་ཡུ་རོ་པི་ཡན་ཡུ་ནི་ཡན་ཨིན་བེསཊ་མེནཊ་ཨ་ནི་འདི་ཚུ་གིས་ཨིན་ལགས། ལགས། ལགས། གཞུང་སྐྱོང་ང་བཅས་མཉམ་རུབ་ཚོགས་པ་ལོག་འོང་པ་ཅིན་དུས་ཁྲིམས་ལོག་ལཱ་འབད་ཆོགཔ་ཨིན་ལགས། དབྱིན་ཟླ་ཨ་ནི་དབྱིན་ཟླ་10པ་ལུ་ཨ་ནི་ད་རིས་ཀྱི་2024གི་དབྱིན་ཟླ་3པ་ལུ་DPR འདི་ག་ར་ཚང་འོང་ལགས། དེ་ལས་དབྱིན་ཟླ་10པ་དེ་ཅིག་ནང་ལུ་ཏེ་ལཱ་འདི་འགོ་བཙུགས་ཚུགསཔ་ཨིན་ལགས། ད་ཨ་ནི་འབདཝ་ད་ནཱ་གི་ལོ་གསུམ་ཚུན་ཚོད་འདི་ག་ཅི་སྦེ་སྒུག་དགོཔ་ཨིན་ན་ག་ར་གྲ་སྒྲིག་འགྱོ་ད་ལཱ་ཁག་འབད་རུང་ཕར་ཕྱི་ག་ཅི་སྦེ་རྐྱབ་ནི་ཨིན་ན་ཟེར་དྲི་བ་འདི་ཨ་ནི་ཨིན་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་ནཱ་གིས་བཤད་པ་ཡང་ལེ་ཤ་ཅིག་ར་གནང་ཡི་ལགས། དྲི་བ་སྦེ་མེན་པར་འདི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི། ཏེ་ང་བཅས་ར་མི་མང་ལུ་གོ་བ་བརྡ་སྤྲོད་འབད་ནི་འདི་ནང་ལུ་གནམ་མེད་ས་མེད་ཁེ་ཕན་འདུག་ལགས། ད་རྡོ་རྗེ་ལུང་གི་མ་ཚད་པར་ཏེ་ང་བཅས་ཀྱིས་ཏེ་ད་ཅི་ཞུ་ཡི་ལགས། ད་ལྟོ་ནཱ་གིས་བཀོད་མི་དྲི་བ་འདི་འབྱུང་བ་བཞི་གི་ནང་ལས་ཨིན་པ་ཅིན་ང་བཅས་ཀྱི་ཆུ་གི་ནང་ལུ་ཚུདཔ་ཨིན་ཟེར་ཞུ་ནི་ལགས། ཆུ་གི་ནང་ལུ་འབད་བ་ཅིན་འཐུང་ཆུ་ཞིང་ཆུ་ཏེ་ཆུ་བཏོན་གློག་མེ་ལས་འགུལ་འདི་ཚུ་གི་གྲས་ལས་ཏེ་ཆུ་བཏོན་གློག་མེ་ལས་འགུལ་འདི་ཏེ་ང་བཅས་ཀྱི་ཁ་ཐུག་ལས་ད་ལྟོ་ལ་ལུ་འགོ་བཙུགས་འགོ་ཕྱེ་སྟེ་ག་ར་འབད་རུང་ཏེ་གྱོང་གུད་ཕོག་སྟེ་ཡོད་མི་འདི་ཚུ་ཏེ་ལོག་སྟེ་ར་ང་བཅས་ཀྱིས་ལེགས་ཤོམ་འགྱོ་ཚུགས་ནི་གི་འོས་འབབ་ལེགས་ཤོམ་འགྱོ་ཚུགས་ནི་གི་འོས་འབབ་ཡོད་པ་ལས་བརྟེན་ཏེ་གིས་སྦེ་ཏེ་དེའི་འཕྲོ་ལས་འགོ་བཙུགས་ནི་ཟེར་ཡོད་པས་ལགས། དེ་བཟུམ་སྦེ་ར་དེ་ལས་རྡོ་རྗེ་ལུང་གི་ཨིནམ་འདྲཝ་ཅིག་འབད་བ་ཅིན་ ཏེ་ལོ་ཨིན་ཅི་མིན་ཅི་ལོ་གསུམ་སྒུག་དགོཔ་ཟེར་མེད་ལགས། ལོ་གསུམ་གྱི་ནང་འཁོད་ཟེར་ཚད་ཅིག་སྤར་སྤརཝ་མ་གཏོགས་ཅིག་ཏེ་ལོ་གསུམ་གྱི་ནང་འབད་ནི་ཟེར་འདི་མེན་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཁ་ཐུག་ལས་ག་དེ་དྲག་དྲག་འགྱོ་བ་ཏེ་DPR་ཟེར་སྙན་ཞུ་འདི་ཚུ་ཡང་ཏེ་གྲ་སྒྲིག་སོང་སྟེ་ར་འདུག། ཏེ་ང་ར་གིས་གཙོ་འཛིན་འབད་རུང་ཡང་ཏེ་ཧེ་མ་ཁོ་ར་གློག་མེ་ལས་འགུལ་འདི་ཚུ་ནང་ལུ་ཕྱག་ཞུ་སྦེ་མཁས་མཆོག་ཡོད་པའི་གི་མི་ངོམ་ཅིག་ཨིན་པ་གིས་མ་ཚད་ང་བཅས་འབྲུག་མཐུན་འབྲེལ་ཚོགས་པ་ནང་ལུ་ཏེ་གློག་མེ་གི་མཁས་མཆོག་སི་པེ་ཤ་ལིསཊ་སྦེ་ཕྱག་ཞུ་མི་ལོ་16་རེ་ཕྱག་ཞུ་མི་མི་ངོམ་བདུན་དེ་ཅིག་ཡོད། ཏེ་ཁོང་གི་ཁ་ཐུག་ལས་འོས་འབབ་དང་ཞིབ་འཚོལ་འདི་ཚུ་མ་བཏུབ་བཏུབ་སྦེ་གཟིགས་ཅི་ཟེར་ཞུ་ནི་ལགས། ཏེ་འོས་འབབ་དང་བསྟུན་པའི་གི་ཁས་བླངས་གསལ་བསྒྲགས་ཨིན། ཏེ་ང་བཅས་ཀྱི་མི་སེར་གྱི་སེམས་ལྷོད་ནི་གི་ཁས་བླངས་མེན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། མི་སེར་དམངས་གཙོ་ཚོགས་པ་ཁ་ཐུག་ལས་ད་ཅི་ལས་ཕྱག་གསན་གནང་དེ་ལགས། ལགས་སོ་ལགས། ང་བཅས་ཀྱི་ལྕོགས་གྲུབ་འདི་གཞུང་སྦེ་བཞུགས་པའི་གི་སྐབས་ལུ་བཏོན་དགོ་ཟེར་ཞུ་ནི་སྦེ་ཨིན་ལགས། ད་གཞུང་གི་གནས་ཡུན་འདི་ཚར་ཞིནམ་ལས་ལྕོགས་གྲུབ་བཏོན་ནི་རྩིས་རྐྱབ་པ་ཅིན་མི་གིས་ཆ་བཞག་འོང་ག་ཟེར་ང་རའི་ཁ་ཐུག་ལས་འདི་དོགས་པ་ཡོད་ཟེར་ཞུ་ནི་སྦེ། ད་ཐད་ཀར་དུ་ནཱ་འབྲུག་མཐུན་འབྲེལ་ཚོགས་པ་ལུ་ཏེ་ང་ར་གི་ཁ་ཐུག་ལས་དྲི་བ་ཞུ་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་འཆར་གཞི་འབད་དེ་འབད་རུང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་ལུ་གནས་ཏེ་གི་སྦེ་ཨ་ནི་སྦེ་བརྩམས་ཡི་ཟེར་ཞུ་ནི་སྦེ། ད་ལྟོ་ཚུན་ཚོད་ཀྱི་བར་ན་ལུ་དེ་ག་བ་དྲགཔ་འདི་ང་གིས་ཤེས་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ང་གིས་ད་ལྟོ་ད་བརྒྱུད་འབྲེལ་ལྷན་ཁག་གི་འོག་ལུ་འཆར་གཞི་འགོ་དཔོན་སྦེ་ཕྱག་ཞུ་ཡི་ཟེར་ཞུ་ནི་སྦེ་ལགས། ཏེ་འཆར་གཞི་བཅུ་པ་བརྩམས་པའི་གི་སྐབས་ལུ་ཏེ་ཨ་ནི་ལུ་གནས་བཞག་སྟེ་གི་སྦེ་ང་བཅས་ཀྱིས་བརྩམས་ཅི་ཟེར་ཞུ་ནི་སྦེ། ད་ལྟོ་ཡང་དེ་སྦེ་ར་ཕྱག་བཞག་མས་ཟེར་ཞུ་ནི་སྦེ་ལགས། ད་འབྲུག་མཐུན་འབྲེལ་ཚོགས་པ་གི་ཁ་ཐུག་ལས་ད་བྷུ་ཊཱན་ནོ་མིག་ཟེར་ཉི་མའི་གི་འོད་ཟེར་གྱི་ཏེ་གཞི་བཞག་སྟེ་གི་སྦེ་ཏེ་འཆར་གཞི་གོང་འཕེལ་འདི་ཚུ་དེ་ལས་བརྟེན་ཏེ་གི་སྦེ་བརྩམས་ནི་ཟེར་ཨིན་པས་ལགས། ད་ང་ར་གི་དྲི་བ་འདི་ད་ཁྱེད་ར་བྷུ་ཊཱན་ནོ་མིགས་དང་ཏེ་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་གི་ཏེ་ཨ་ནི་གཉིས་འདི་ག་དེ་སྦེ་མཐུན་འགྲིག་འབད་ནི་ན་ཨ་ནི་ཅིག་ཏེ་ང་བཅས་ལུ་གསུང་གནང་ཟེར་ཞུ་ནི་སྦེ། བཀའ་དྲིན་ཆེ་ལགས། ལགས་གནམ་མེད་ས་མེད་བཀའ་དྲིན་ཆེ། ཏེ་ནཱ་གིས་བྷུ་ཊཱན་ནོ་མིགས་ཟེར་གསུངས་ཏེ་ལགས། བྷུ་ཊཱན་ནོ་མིགས་ཟེར་མི་འདི་ང་གིས་འབད་བ་ཅིན་ཧེ་མ་ཁྲིམས་འགལ་གྱི་ཐོག་ལས་སྦེ་ཕེཀ་ཨེ་ཀའུནཊ་ཅིག་སྦེ་མཐོང་ཅི། འདི་ནཱ་མེན་ན་ཟེར་བའི་དོགས་པ་ཅིག་ཆགས་ཅི་མས་ལགས། ད་ང་བཅས་ཀྱི་འདི་བྷུ་ཊཱན་ནོ་མིགས་མེན་ལགས། སན་ནོ་མིགས་ཉིན་ཟེར་དཔལ་འབྱོར་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་ཉིན་ཟེར་དཔལ་འབྱོར་དང་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་གནམ་མེད་ས་མེད་མིང་གི་རྣམ་གྲངས་ཙམ་ཅིག་ར་ཨིན་ཟེར་ཞུ་ནི་ལགས། ལགཔ་གཡས་དང་གཡོནམ་བཟུམ་ཅིག་སྦེ་ཨིན་ཟེར་ཞུ་ནི། ཏེ་ང་གིས་ད་ཅི་ཞུ་ཡི་ལགས། དཔལ་འབྱོར་དབང་པོ་ལྔ་ཟེར་བའི་གི་སྐབས་ལུ་ང་བཅས་ཀྱི་གཞུང་སྐྱོང་ལེགས་ལྡན་ཚུདཔ་མས། དེ་ལས་མཐའ་འཁོར་གནས་སྟངས་ཚུདཔ་མས། དེ་ལས་མི་སྡེ་སྲུང་སྐྱོབ་དང་དགའ་སྐྱིད་ཚུདཔ་མས། དེ་ལས་ང་བཅས་ར་གི་ལམ་སྲོལ་འདི་ཚུདཔ་མས། དེ་ལས་འདི་གུ་ཐེབས་ཅིག་ང་བཅས་ཀྱི་དེང་སང་གི་འཕྲུལ་རིག་དང་དངུལ་འབྲེལ་གྱི་ཏེ་དབང་པོ་སྦེ་བཙུགས་ཏེ་གི་སྦེ་ཏེ་དབང་པོ་ལྔ་སྦེ་ཡོད་ཟེར་ཞུ་ནི་ལགས། ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་འདི་ཏེ་དེ་ཡང་གུཌ་གོ་ཝར་ནེནསི་སྨོ་ལགས། ད་ཨ་ནི་ཡང་ཡོད། མཐའ་འཁོར་གནས་སྟངས་ཡང་ཡོད། ལམ་སྲོལ་ཡང་ཡོད་ཟེར་ཞུ་ནི། དེ་ལས་ང་བཅས་ཀྱིས་དེ་ནང་བཀའ་སློབ་ཞུ་སྟེ་གི་སྦེ་དེ་གནམ་མེད་ས་མེད་ལེགས་ཤོམ་ཡོད་ཟེར་མནོ་སྟེ་གི་སྦེ་ད་ལྟོ་གི་ད་ང་བཅས་13th five year plan ལོ་ངོ་འཆར་གཞི་13པ་གི་ནང་ལུ་ཏེ་GNHཀྱི་མི་ལགས་དེ་ནང་གི་མཁྱེན་མཁྱེནམ་འོང་ཟེར་ཞུ་ནི། ཏེ་ང་བཅས་ར་གི་ཁ་ཐུག་ལས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཡོད་པའི་གི་ལྟ་བ་དང་གཞི་རྩ་འདི་གུ་གཞི་བཞག་ཞིནམ་ལས་ད་རྒྱལ་ཁབ་གཅིག་གྱུར་དང་འཁྲིལ་ཏེ་གི་སྦེ་རྒྱལ་ཁབ་འཛམ་བུ་གླིང་ནང་ལུ་ཏེ་ང་བཅས་ར་གི་ལྟ་བ་གུ་ལས་ཏེ་ཏི་རུ་དང་མ་དངུལ་འདི་ཚུ་ག་དེ་སྦེ་བཟོ་ནི་ཨིན་ན་ཏེ་ང་བཅས་ཀྱིས་འབད་བ་ཅིན་འདི་གོ་སྐབས་སྦེ་ལེན་ལེནམ་མ་གཏོགས་འདི་ལུ་ཆ་གནས་མེདཔ་སྦེ་མེན་ཟེར་ཞུ་ནི་ལགས། ལགས་སོ། ད་སྐར་མ་སྐར་ཆ་10དེ་ཅིག་ར་མས་ལགས། ད་ད་ཅི་ལས་ད་བྷུ་ཊཱན་རྟེན་འབྲེལ་ཁ་ཐུག་ལས་ཕྱག་འཚལ་ནི་དྲི་བ་འདི་ཞུ་ག་ར་ཅང་ད་ལགས། ད་ ཨ་ནི་LGBTQ་ཟེར་མི་ཅིག་ནཱ་གསུངས་གནང་དེས་པ་ལགས། ད་ཨ་ནི་གི་ཨ་ནི་ང་བཅས་ནཱ་བཙུགས་དགོ་མི་འདི་དམིགས་པ་ག་ཅི་ཨིན་ན་ཏེ་ལག་ལེན་ག་དེ་སྦེ་འཐབ་ནི་ཨིན་ན་ཏེ་ང་བཅས་ར་གི་ཅིག་ལུ་ད་རྒྱལ་ཁབ་ཀྱི་ནང་ལུ་ཏེ་ལཱ་འདི་ཚུ་འབདཝ་ད་ག་དེ་སྦེ་འབད་ནི་ཨིན་ན་ཨ་ནི་ཅིག་གསུངས་གནང་ཟེར་ཞུ་ནི། ལགས་བཀའ་དྲིན་ཆེ། ད་དུས་ཚོད་ཚང་སོ་ནུག། ཨིན་དེ་འབད་ཞུ་རུང་ང་དང་གཅིག་ཁར་དྲི་ལན་གྱི་གོ་སྐབས་སྐར་མ་གཉིས་ཡོད་པས་ལགས། ད་སྐར་མ་གཉིས་འདི་སྒུག་ར་ད་ནཱ་གིས་ལན་གསུངས་ཏེ་སྦེ་ནི་ལགས། ད་དྲི་བ་འདི་ནཱ་ང་བཅས་ར་བྷུ་ཊཱན་རྟེན་འབྲེལ་ཁ་ཐུག་ལས་གསུངས་མི་འདི་ལན་འདི་གུ་གསུངས་གནང་ཤིག་ལགས། ལགས་གསུངས་མ་ཤོག་ལགས། ལགས་བཀའ་དྲིན་ཆེ་ལགས། ད་LGBTQ་ཟེར་མི་འདི་ཏེ་ནཱ་གིས་འབད་བ་ཅིན་ང་བཅས་ཀྱི་ལས་སྣ་ཅིག་ཨིནམ་འདྲས་འཆར་གཞི་ཅིག་ཨིནམ་འདྲས་ཡང་ཅིན་ལས་རིམ་ཅིག་ཨིནམ་འདྲས་ཟེར་བའི་གི་ཐུགས་ཀྱི་དོགས་པ་བཞེས་བཞེསཔ་བཟུམ་ང་ར་གིས་ད་ཨ་ནི་སྦེ་གོ་ཡི་ལགས། ད་LGBTQ་ཟེར་མི་འདི་འདི་མེན་པར་ང་བཅས་ར་གི་ཁ་ཐུག་ལས་འབད་བ་ཅིན་ལགས། ད་ད་རིས་ནངས་པ་ང་བཅས་ར་གི་རྒྱལ་ཁབ་ནང་ལུ་ལགས། ཏེ་མ་གཞི་གི་ཧེ་མ་ང་ར་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཕྱག་ཞུ་བའི་གི་ནམ་དུས་ལུ་ཏེ་ང་བཅས་ཀྱི་ཁ་ཐུག་ལས་ཏེ་LGBTQ་གི་ཐད་ཁར་ལུ་ཏེ་ཨ་ནི་མེན་པར་ལགས་རོགས་ཚན་མ་ང་བཅས་ར་གི་ད་རྫོང་ཁ་ནང་ལས་ཞུ་དགོཔ་ཅིག་འབད་བ་ཅིན་ལགས། ཏེ་འོང་ལགས་ཚན་མ་གཅིག་པ་ཏེ་ཨ་ནི་གི་ ཏེ་ཧེ་མ་ང་བཅས་ཀྱིས་ཌི་ཀི་རི་མི་ནལ་ལའིཛ་འབད་ཡི་ཟེར་ཞུ་ནི་ལགས། ཁྲིམས་ལུགས་ཀྱི་ཐད་ལས་འབད་རུང་ཡང་འདི་ཏེ་འབད་དགོཔ་འདི་ཏེ་ངེས་བདེན་ར་ཨིན་ཟེར་ཞུ་ནི། ང་བཅས་ར་གི་མི་སྡེ་ནང་ལུ་ད་ང་གིས་ད་ཅི་ཞུ་དོ་བཟུམ་སྦེ་ར་ང་བཅས་དབང་པོ་ལྔ་ནང་ཨིནམ་འདྲཝ་ཅིག་འབད་བ་ཅིན་འདི་མི་སྡེ་སྲུང་སྐྱོབ་དང་དགའ་སྐྱིད་ནང་ལུ་ཚུདཔ་མས་ཟེར་ཞུ་ནི་ལགས། མི་སྡེ་སྲུང་སྐྱོབ་འབད་དགོ་པ་ཅིན་འདི་ཨ་ནི་བཟུམ་མའི་གི་དཀའ་ངལ་ཡོད་མི་འདི་ཚུ་ང་བཅས་ཀྱིས་ག་དེ་དྲག་དྲག་གྲོགས་རམ་འབད་དེ་གིས་སྦེ་ཁོང་ལུ་ཆ་རོགས་འབད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ཏེ་ང་བཅས་ར་གི་ཉེས་ཁྲིམས་ཆགས་སྡང་ཕྱོགས་རིས་ག་ནི་ཡང་མེད་པར་ཁོང་ལུ་མཐུན་རྐྱེན་འདི་ཚུ་བྱིན་དགོཔ་ཡང་གནམ་མེད་ས་མེད་ཁག་ཆེ། ལགས། ཏེ་དེ་བཟུམ་སྦེ་ར་ཁྲིམས་ཀྱི་ཁ་ཐུག་ལས་དབང་ཆ་བྱིན་དགོཔ་འདི་ཡང་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས། ད་ང་རའི་དྲི་བ་འདི་ཞུ་ད་གེ་ལགས། ད་དྲི་བ་འདི་ད་ཅི་ནཱ་གིས་འབྲུག་མཐུན་སྒྲིལ་མི་སེར་མཐུན་སྒྲིལ་སྤྱི་འོག་དང་པ་ཟེར་གསུངས་དེས་པ་ལགས། ཨ་ནི་འབདཝ་ད་ང་བཅས་ཀྱིས་དོགས་པ་ཅིག་ག་ཅི་ཟ་ཤེས་ཟེར་བ་ཅིན་སྤྱི་འོག་དང་པ་ཟེར་འདེམས་ངོ་ཚུ་སྤྱི་འོག་ནང་ལུ་འོང་ཞུ་ནི་བཟུམ་གྱི་ཨ་ནི་སྦེ་ཞུ་དཔ་འདྲཝ་ཅིག་འབད་བ་ཅིན་ང་བཅས་ས་གནས་གཞུང་གི་རྒཔོ་མི་སེར་འདི་ཚུ་རྒཔོ་དང་དམངས་མི་འདི་ཚུ་ཕྱག་ལཱ་མེདཔ་འགྱོ་ནི་གི་ཨ་ནི་བཟུམ་གྱི་ཉེན་ཁ་ཅིག་ཟེར་འདི་ག་དེ་སྦེ་ཨིན་ན་ཨ་ནི་ཅིག་གསུང་གནང་ཞུ་ནི་ལགས། ལགས་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་གི་དབང་ཚད་ཕྱིར་སྤེལ་འདི་ཏེ་གསེར་ཁྲི་གི་རྩ་བ་ལས་ཧེ་མ་འབྲུག་རྒྱལ་བཞི་པ་གིས་ཏེ་ང་བཅས་མི་སེར་ལུ་གནང་སྟེ་ར་ཡོད་ཟེར་ཞུ་ནི། དེ་གུ་ལུ་ཏེ་ང་བཅས་ཀྱི་ཁ་ཐུག་ལས་འབད་རུང་སྤྱི་འོག་དང་པ་ཟེར་གཞུང་ག་ཨིན་དེ་འབད་ས་ཅིག་རུང་ཏེ་ང་བཅས་ར་གི་གྲོང་གསེབ་ཀྱི་གཡུས་སྒོ་ནང་གི་མི་སེར་དང་གཅིག་ཁར་ལུ་ག་དེ་དྲག་དྲག་འབྲེལ་བ་འཐབ་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་མཇལ་ཡི་ཟེར་ཞུ་ནི། ད་ང་བཅས་འདི་ང་བཅས་མི་སེར་ལས་ལེན་པའི་གི་ཡོན་ཏན་ཨིན་ལགས། མི་སེར་གྱིས་གནང་གནང་བའི་གི་བཀའ་སློབ་ཨིན། ཏེ་ང་བཅས་ར་གིས་ཐག་བཅད་དེ་གིས་སྦེ་པུས་མོ་གུ་ལས་འཐུ་འཐུ་གི་མེན་ཟེར་ཞུ་ནི། ལགས། ག་ཅི་སྦེ་ཟེར་བ་ཅིན་མི་སེར་གྱི་ཁ་ཐུག་ལས་སླབ་མས་ལགས། ད་ཨ་ནི་གཞུང་ཐོབ་ཚར་བའི་གི་ཤུལ་ལུ་ང་བཅས་ལུ་ཏེ་ག་ཅི་ལོ་ཁས་བླངས་གསལ་བསྒྲགས་ཡང་གྲུབ་ནི་མིན་འདུག་ཟེར་ཡང་ཅིན། ལགས། ཏེ་ཨ་ནི་བཟུམ་མའི་འདི་ཚུ་ག་དེ་དྲག་དྲག་ས་སྟོང་བསུབ་ནི་གི་དོན་ལུ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། བཀའ་དྲིན་ཆེ། དེ་ཚུ་ག་གསུང་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། ད་ད་ལྟོ་ཚུན་ཚོད་ཏེ་འདེམས་ངོ་བཞི་གིས་ནཱ་ལས་མར་ད་གཞི་རྩ་དང་ལྟ་བ་གུ་གསུང་དྲི་བ་དྲིས་ལན་འདི་ཚུ་ཏེ་ཕུལ། ད་མཇུག་ར་ད་འདེམས་ངོ་ལྔ་པ་འདི་མས་ཞུ་ནི། ད་འབྲུག་མཉམ་རུབ་ཀྱི་འདེམས་ངོ་གི་ཁ་ཐུག་ལས་ཏེ་གཞི་རྩ་དང་ལྟ་བ་གུ་སྐར་མ་བཞི་གི་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་ལགས། སྐུ་མགྲོན་ལྷན་རྒྱས་ཡོངས་དང་དེ་ལས་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ང་བཅས་འདེམས་ངོ་བཅའ་མར་གཏོགས་མི་ལྔ་དང་དེ་ནང་སྐུ་མགྲོན་བྱོན་གནང་མི་སྙན་གསན་གནང་མི་གཟིགས་གནང་མི་ག་ར་ཐུགས་ལུ་ཚ་གྱང་མེད་པར་ལུས་ལུ་ན་ཚ་མེད་པར་དགའ་ཏོག་ཏོ་སྐྱིད་ཏོང་ཏོ་ཧ་ཧི་སྦེ་ནཱ་ག་ར་འཛོམས་ཚུགས་མི་འདི་ང་གིས་འབད་བ་ཅིན་ག་ཅི་ལས་བརྟེན་ཏེ་ཨིན་མས་གོ་ཟེར་བ་ཅིན་དང་པ་ཏེ་སྤྱིར་དཀོན་མཆོག་གསུམ་གྱི་ཐུགས་རྗེ་ཨིན། ཆོས་སྐྱོང་སྲུང་མ་ཚུ་གི་དཔུང་གཉེན་ཨིན་ལགས། གསུམ་པ་འབདཝ་ད་ང་བཅས་ར་ནད་ཡམས་ཀྱི་སྒང་ལུ་མངའ་བདག་རིན་པོ་ཆེ་གིས་ཏེ་བཀའ་སློབ་ག་དེ་སྦེ་གནང་ཡི་གོ་ཟེར་བ་ཅིན་ནད་ཡམས་ཀྱི་ནང་ལུ་མི་སེར་གྱི་གསོ་བའི་གནས་སྟངས་དང་མི་སེར་གྱི་ཚེ་སྲོག་འདི་སྲོག་སྐྱོབ་འབད་ནི་གི་ཁག་ཆེ། དཔལ་འབྱོར་ཡང་ཁག་ཆེ། དཔལ་འབྱོར་ལས་ལྷག་སྟེ་མི་སེར་གྱི་ཚེ་སྲོག་འདི་སྲོག་སྐྱོབ་འབད་ནི་གི་ཁག་ཆེ། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་བཟུམ་སྦེ་ར་ཏེ་གཞུང་སྐྱོང་ཚོགས་སྡེ་པའི་གཞུང་སྐྱོང་གིས་ཡང་ནད་ཡམས་ཀྱི་གཙོ་བོ་བསྟེན་ཏེ་དཔལ་འབྱོར་ལུ་གཙོ་བོ་བསྟེན་མ་ཚུགས། ཨ་ནི་འབདཝ་ལས་བརྟེན་ཏེ་ང་བཅས་ར་ལོག་ཌའུན་བཀག་དམ་ལེ་ཤ་འབད་དགོཔ་ཐོན་ལགས། གཞུང་སྐྱོང་གི་དུས་ཡུན་ལོ་ལྔ་ཐོབ་ཅི། ལོ་ལྔ་ཐོབ་ད་ལོ་ཕྱེད་དང་གཉིས་འདི་ཀོ་བིཌ་ནད་ཡམས་འདི་བདག་འཛིན་འཐབ་སྟེ་ར་བཟོ་ཚུགས་ཡི་ཟེར་ཞུ་ནི་ཨིན་ལགས། ད་ལྟོ་ང་བཅས་ག་ར་དགའ་ཏོག་ཏོ་སྐྱིད་ཏོག་ཏོ་སྦེ་སྡོད་ཡི་ལགས། ད་རིས་ནངས་པ་འདི་སྐུལ་ལྕག་གི་ལས་རིམ་འགོ་བཙུགས། རྩོད་འགྲན་འདི་ཚུ་ནང་མི་སེར་དམངས་ལུ་གསུང་གྲོས་འདི་ཚུ་གནངམ་ད་ལོ་རྒྱུས་ག་ཅི་ཐོནམ་མས་གོ་ཟེར་བ་ཅིན་ཡ་སྐྱེ་ས་སྐྱེ་ད་ཡི་ཟེར། ཏེ་མི་སེར་ལུ་རྣམ་རྟོག་བཙུགསཔ་མས་ལགས། མི་སེར་ལུ་འཇིགས་སྣང་སྐྱེཝ་མས་ལགས། ད་འབདན་སྐྱེ་ས་སྐྱེ་ད་ཡི་ཟེར། དཔལ་འབྱོར་འདི་མར་ཕབ་ཡར་སོ་ནུག་ཟེར། ན་གཞོན་འདི་ཚུ་གཡོག་རྐྱབ་ད་ནུག་ཟེར། ཚོང་ཉོ་མི་མིན་འདུག་ཟེར། ཏེ་མ་གཞི་གི་འདི་གཞུང་སྐྱོང་གི་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་མ་འགྲུབ། མི་སེར་ལུ་ཤ་མ་ཚ། སྲིད་ཀྱི་དབང་ལུ་ཐལ་བ་ཅིན་ཏེ་ད་ལྟོ་ལོ་རྒྱུས་འདི་ག་ཅི་ཐོན་ནི་སྨོ་ཟེར་བ་ཅིན་ཡ་འབྲུག་རྒྱལ་ཁབ་གཞུང་སྐྱོང་གསུམ་པ་འདི་གིས་ནད་ཡམས་ཀྱི་སྒང་ལུ་མི་སེར་འདི་མི་སེར་མངམ་ཚེ་ལས་འདས་སོ་ཡི་ཟེར། ནད་ཡམས་ལས་ཤོར་སོ་ཡི་ཟེར། ང་བཅས་ར་ནཱ་གཞུང་འདི་གསོ་བའི་གི་མཁས་མཆོག་གཞུང་སྐྱོང་གི་དབུ་ཁྲིདཔ་འདི་གསོ་བའི་མཁས་མཆོག་ཡོད་དེ་འབད་རུང་བདག་འཛིན་འཐབ་མ་ཚུགས། འཐུས་ཤོར་སོ་ཡི་ཟེར། ད་ལྟོ་ལོ་རྒྱུས་ཨ་ནི་བཟུམ་ཐོན་དོ་འོང་ལགས། ད་ལྟོ་ཨ་ནི་སྦེ་ལོ་རྒྱུས་མ་ཐོན་མི་འདི་གཅིག་གིས་འབད་བ་ཅིན་ཏེ་ང་བཅས་ར་འབྲུག་པའི་མི་སེར་ག་ར་བསོད་ནམས་འདི་མ་རྫོགས་པས། བསོད་ནམས་འདུག། ད་ང་གིས་ག་ཅི་ཞུ་ནི་སྨོ་ཟེར་བ་ཅིན་མི་སེར་རྣམ་རྟོག་ལང་མ་ད། འདྲོག་མི་དགོ། ང་བཅས་ར་རྒྱལ་ཁབ་ལུ་སྲོག་སྐྱོབ་མཛད་མི་ང་བཅས་ར་གི་མ་འོངས་གཅེས་འཛིན་གྱི་རྒྱལ་པོ་དྲིན་ཅན་གྱི་ཕ་མངའ་བདག་རིན་པོ་ཆེ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་ད་ལྟོ་ཞུ་དོ་བཟུམ་སྦེ་ང་བཅས་ག་ར་གིས་མཁྱེན། འབྲུག་མཉམ་རུབ་ཚོགས་པ་གི་སྒང་ལུ་གཞན་མི་གཞུང་སྐྱོང་དང་པ་དང་གཉིས་པ་དང་མ་འདྲ་ལགས། ནད་ཡམས་ཀྱི་དུས་ཚོད་འབད་ནི་འདི་གིས་ལོ་ཕྱེད་དང་གསུམ་ལས་བརྒལ་ང་བཅས་ཀྱིས་དུས་ཚོད་ར་མ་ཐོབ། ལོ་ཕྱེད་དང་གསུམ་གྱི་དུས་ཚོད་འདི་མ་ཐོབ་སྟེ་འབད་དེ་འབད་རུང་ཏེ་ན་བུ་གིས་མཁྱེན་འཆར་གཞི་12པ་འདི་གྲུབ་གནང་ཡི་ལགས། འཆར་གཞི་12པ་ནང་ཡོད་མི་ང་བཅས་ར་ཐེར་འབུམ་མ་དངུལ་འདི་གཟིགསཔ་འདྲཝ་ཅིག་འབད་བ་ཅིན་འདས་པའི་གི་གཞུང་གཉིས་དང་ཕྱདཔ་ད་ཏེ་མངམ་སྦེ་ལག་སྐྱེས་ཚུགས་ཅི་ལགས། ཨ་ནེ་སྦེ་ལག་སྐྱེས་ཚུགས་མི་འདི་མ་གཞི་སྤྱིར་བཏང་གཞུང་གི་གྲུབ་འབྲས་མེན། ཁྱེད་གཞུང་གཡོགཔ་ང་བཅས་ར་འབྲུག་རྒྱལ་ཁབ་ནང་བཞུགས་མི་གཞུང་གཡོགཔ་མཁས་མཆོག་འདི་ཚུ་དང་ས་གནས་གཞུང་གི་འཐུས་མི་འདི་ཚུ་གིས་གནམ་མེད་ས་མེད་རྒྱབ་སྐྱོར་མཛད་གནང་། རང་གི་སྒེར་གྱི་ལཱ་དང་གཞན་མི་དུས་ཚོད་འདི་ཚུ་བློས་བཏང་སྟེ་རྒྱལ་ཁབ་ཕྱག་ཞུ་བའི་གི་རྟགས་མཚན་ཨིན་མས་ལགས། ང་གིས་ཁས་བླངས་གསལ་བསྒྲགས་དང་ལྟ་བ་གི་སྐོར་ལས་མི་ཞུ། ང་བཅས་ར་འབྲུག་རྒྱལ་ཁབ་ཀྱི་སྲིད་དོན་ཚོགས་པ་ག་ར་ཁས་བླངས་གསལ་བསྒྲགས་དང་ལྟ་བ་འདི་ཅོག་ར་གཅིག་སྦེ། ཁས་བླངས་གསལ་བསྒྲགས་ཅོག་ར་གཅིག་མི་འདི་གནད་དོན་གཅིག་དུས་ཅི་གི་ཁས་བླངས་གསལ་བསྒྲགས་འཆར་གཞི་13པ་ཨིན་ལགས། འབྲུག་མཉམ་རུབ་ཚོགས་པ་གི་ཁས་བླངས་གསལ་བསྒྲགས་འདི་འཆར་གཞི་13པ་ནང་ཨིན། འཆར་གཞི་13པ་འདི་ག་གིས་བཟོ་ཡི་གོ་ཟེར་ན་འབྲུག་རྒྱལ་ཁབ་ཀྱི་གཞུང་གཡོགཔ་13000གིས་བཟོ་བཟོཝ་ཨིན། མཁས་མཆོག་འདི་ཚུ་གིས་བཟོ་བཟོཝ་ཨིན། གྲོས་བསྟུན་འདི་རྒྱས་ཤིང་རྒྱསཔ་སྦེ་གནང་གནང་མི་སྲིད་དོན་ཚོགས་པ་ལྔ་ཆ་ར་གཅིག་ཁར་གྲོས་བསྟུན་འདི་ལེགས་ཤོམ་སྦེ་གནང་སྟེ་བཟོ་བཟོཝ་གི་ཁས་བླངས་གསལ་བསྒྲགས་འབད་ནི་འདི་གིས་ང་གིས་ཞུ་དགོཔ་མི་མཐོང་མས། ཁོང་ཞུ་མི་ངེ་གི་གསལ་བཤད་གནང་མི་ཆ་རོགས་འདི་ཚུ་གིས་ཞུ་གནང་མི་གི་ཁས་བླངས་གསལ་བསྒྲགས་འདི་ཅོག་ར་གཅིག་ཨིན་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ཧེ་མ་ར་འབྲུག་མཐུན་སྒྲིལ་གྱི་ཁ་ཐུག་ལས་ཕྱག་སེང་གནང་སྟེ་གསུང་གནང་ཞུ་ནི། ལགས་བཀའ་དྲིན་ཆེ། ཏེ་ནཱ་གི་ནད་ཡམས་ཀྱི་སྐབས་ལུ་ཏེ་ག་དེ་དྲག་དྲག་ཕྱག་ཞུ་ཡི་ཟེར་གསུང་གནང་སྟེ་བཀའ་དྲིན་ཆེ། ཏེ་ང་བཅས་འབྲུག་རྒྱལ་ཁབ་མི་སེར་ཡོངས་ཀྱི་ཧོངས་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཨིན་རུང་ཡང་ད་ནད་ཡམས་ཀྱི་དཔལ་འབྱོར་ཀོ་བིཌ་ཀྱི་ནད་ཡམས་འདི་བཟོ་ཚུགས་ད་དཔལ་འབྱོར་གྱི་ནད་ཡམས་ཐོན་ཏེ་ཡོད་ཟེར་ཞུ་ནི། ད་ང་ར་གི་དྲི་བ་ཐད་ཀར་དུ་ཞུ་དྲག་ཅིག་འབད་བ་ཅིན་ཏེ་འབྲུག་མཉམ་རུབ་ཚོགས་པ་གཞུང་སྐྱོང་གནང་བའི་གི་སྐབས་ལུ་མ་པ་གཙོ་འཛིན་ཏེ་བློན་ཆེན་ཡང་ཏེ་གསོ་བའི་གི་མཁས་མཆོག་ཅིག་ཨིན་ཟེར་ཞུ་ནི་ཨིན་ལགས། ཏེ་ཨིན་དེ་འབད་ས་ཅིག་རུང་ཡང་ང་བཅས་ར་གི་ཏམ་ཁུ་ནང་འདྲེན་འདི་ཏེ་བཀག་དམ་འདི་ཏེ་དགོངས་ཡངས་བཏང་ཡི་ཟེར་ཞུ་ནི་ལགས། ཏེ་འདི་ནང་ལུ་ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཅིག་འདི་ང་བཅས་ར་གི་ནང་པའི་གི་ཆོས་ལྡན་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་སྐྱབས་རྗེ་གི་ཏེ་བཀའ་ཤོག་གི་གནང་བ་བཀའ་ཡི་གནང་བ་ཞུ་དགོཔ་སྦེ་མཇལ། ཏེ་ཨིན་རུང་ཡང་ཏེ་འདི་ཚུ་ག་ནི་ཡང་མ་ཞུ་ཟེར་ཞུ་ནི་ལགས། ད་ད་རིས་ང་བཅས་ར་ཏམ་ཁུ་འདི་ཏམ་ཁུ་ནང་འདྲེན་འདི་ཡངས་ཆག་བཏང་མི་ལས་བརྟེན་ཏེ་གིས་སྦེ་ད་རིས་ད་ང་བཅས་འབྲུག་རྒྱལ་ཁབ་ནང་ལུ་ནང་འདྲེན་ཏམ་ཁུ་ནང་འདྲེན་ལས་བརྟེན་པའི་གི་ཏེ་མ་དངུལ་འདི་ཏི་རུ་འདི་ཐེར་འབུམ་གཅིག་དང་47ཏེ་འདི་ནང་ལུ་འགྱོ་སྟེ་གིས་སྦེ་འདུག། དེ་འདི་ད་ང་བཅས་བི་པི་སི་ལགས་ང་བཅས་ར་གི་འབྲུག་གློག་མེ་ལས་འཛིན་དང་དེ་ལས་SMCL་གཉིས་བསྡོམས་ཏེ་གིས་སྦེ་འོང་འབབ་ཨ་ནེམ་ཅིག་ཙམ་ཅིག་བཟོ་ཚུགས་པས་ཟེར་ཞུ་ནི་ལགས། ཨ་ནེམ་ཅིག་འདི་ད་མར་ལུ་འགྱོ་སྟེ་གིས་སྦེ་འདུག། ཏེ་ལོགས་གཅིག་ཁ་ལས་གསོ་བའི་གི་ཞབས་ཏོག་འདི་ཡར་དྲག་བཏང་ཡི་ཟེར། ཏེ་ལོགས་གཅིག་ཁ་ལས་ཏེ་ཨ་ནི་བཟུམ་མའི་གི་དཀའ་ངལ་ལས་བརྟེན་ཏེ་གིས་སྦེ་མི་ལུ་མི་གི་སྲོག་ལུ་ཏེ་ཤི་རྐྱེན་དང་གནོད་རྐྱེན་འདི་ཚུ་བྱུང་སྦེ་འབདཝ་ད་ལུ་ཏེ་ནཱ་གི་ཁ་ཐུག་ལས་འབད་བ་ཅིན་ཡར་ནཱ་ལས་ཡར་ད་ཏེ་ག་དེ་སྦེ་འབད་ནི་གི་ཐབས་ཤེས་ཅིག་ཡོད་ག་ཟེར་བའི་གི་དྲི་བ་ཨིན་ལགས། ལགས་ལགས། མ་གཞི་གི་འདི་དེ་སྒང་ང་ར་ཆ་རོགས་ནུབ་མོ་ར་ཡང་སྤྱི་ཚོགས་ཀྱི་འཐུས་མི་ཨིན་ལགས། སྤྱི་ཚོགས་ལས་ར་ཆ་འཇོག་གྲུབ་གནང་གནང་མི། དེ་ཨིན་དེ་འབད་རུང་ད་ལྟོ་ང་བཅས་ཀྱི་གཞུང་སྐྱོང་གི་དབུ་ཁྲིདཔ་འདི་ཌོག་ཊར་གསོ་བའི་གི་མཁས་མཆོག་འབད་ནི་འདི་གིས་མས་ལགས། ད་ཏམ་མི་འདི་ད་ཚར་གཅིག་གོམས་འདྲིས་ཚུད་ཞིནམ་ལས་འདི་ཨ་ནི་ན་ཚ་ཨིན་མས་པ་ལགས། ན་ཚ་ཨིན་པའི་གི་ངོས་འཛིན་འདི་ད་གཞུང་སྐྱོང་འདི་གསོ་བའི་གི་མཁས་མཆོག་འབད་ནི་འདི་གིས་ཧ་གོ་དགོ་མས་ལགས། ད་ང་བཅས་ར་ཀོ་བིཌ་ཀྱི་ཊའིམ་ནང་སྦེ་ཨ་ནི་ཐག་བཅད་བཅདཔ་ཨིན་ལགས། གཏན་འཇགས་སྦེ་ཐག་བཅད་བཅདཔ་མེན་ལགས། ཀོ་བིཌ་ཀྱི་ནང་ལུ་གནས་སྐབས་ཀྱི་དོན་ལུ་ཐག་བཅད་བཅདཔ་ཨིན། ཏེ་མ་འོངས་པ་ལུ་ཏེ་གནས་སྟངས་དང་འཁྲིལ་ཏེ་མི་སེར་གྱི་བསམ་འཆར་དང་འཁྲིལ་ཏེ་ང་བཅས་ར་གི་ལམ་ལུགས་སྲོལ་དང་འཁྲིལ་ཏེ་ཏེ་གཞུང་སྐྱོང་ག་འོང་ནི་འབད་རུང་ཏེ་ཕྱག་ལཱ་ཅིག་འདི་ཁྲིམས་བཟོ་ནི་གི་མེན་པར་ཧེ་མ་ཡོད་མི་ཁྲིམས་མ་བཏུབ་པ་ཅིན་འཕྲི་སྣོན་འབད་ནི་གི་མས། མེད་པ་ཅིན་གསརཔ་བཟོ་ནི་གི་མས་ལགས། ད་ཨ་ནི་འབདཝ་ད་ད་ལྟོ་ང་བཅས་ར་མཉམ་རུབ་ཚོགས་པ་གི་ཁ་ཐུག་ལས་འདི་ཏེ་གཞུང་སྐྱོང་འདི་ལོག་ཐོབ་པ་ཅིན་ཏེ་གནས་སྟངས་དང་འཁྲིལ་ཏེ་མི་སེར་མང་ཤོས་མང་ཆེ་ཤོས་ཀྱིས་ཏེ་ཐུགས་འཆར་ག་དེ་སྦེ་ཨིན་མས་ག་ཏེ་ཨ་ནི་དང་འཁྲིལ་ཏེ་ང་བཅས་ཀྱིས་ལེགས་བཅོས་འབད་ཚུགས་ལགས། ད་གཅིག་འདི་གནད་དོན་གཅིག་འདི་ཉེན་སྲུང་རྒྱལ་ཁབ་ཀྱི་ཀོ་བིཌ་ཀྱི་ལོག་ཌའུན་ཊའིམ་ནང་ཏེ་ང་བཅས་ར་ཏམ་ཁུ་འདི་ཨེ་ཌིག་ཊེཌ་ཡོད་མི་ལུ་ཏམ་ཁུ་འདི་མ་ཐོབ་འདྲཝ་ཅིག་འབད་བ་ཅིན་ན་ཚ་ཨིན་མས། དེ་ལས་ནག་ཚོང་འདི་ཡར་སེང་འགྱོཝ་མས། ཏེ་ནག་ཚོང་འདི་བཀག་དམ་འབད་ནི་གི་དོན་ལུ་ང་བཅས་ར་ཏེ་ཨ་ནི་ཉེན་སྲུང་སེ་ཀུ་རི་ཊི་གི་ཨ་ནི་སྟབས་མ་བདེཝ་འདུག་པ་ལགས། ཏེ་མར་ལུ་ལཱ་འབདཝ་ད་སྟབས་མ་བདེཝ་འདི་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་སྦེ་གནས་སྐབས་ཀྱི་དོན་ལུ་བཀག་དམ་འདི་དགོ་ཆེ་ཆེཝ་ཨིན་མས་ཟེར་ཞུ་ནི། ལགས་བཀའ་དྲིན་ཆེ། ད་ཅི་ལས་འབྲུག་ཕུན་སུམ་ཚོགས་པའི་ཕྱག་སེང་གནང་སྟེ་ལགས། ཧེ་མ་ར་འབྲུག་ཕུན་སུམ་ཚོགས་པ་ལུ་ཕུལ་ད་གེ་ལགས། ད་འཐུས་མི་བགྲེསཔ་ལུ་ད་ང་དྲི་བ་འདི་མ་པ་སོ་སོ་དེ་ཨིན་ལགས། ད་ཨིན་དེ་ར་འབད་རུང་ད་ང་བཅས་རྡོ་རྗེ་ལུང་གི་སྐོར་ལས་ལོག་སྟེ་ར་ཞུ་དགོ་པས་པ་ལགས། ད་ག་ཅི་སྨོ་ཟེར་བ་ཅིན་ང་བཅས་མོང་སྒར་འདེམས་ཁོངས་ཀྱི་རྒེད་འོག་ལྔ་ཡོད་པ་ལགས། རྩ་དཀར་གླིང་རྩ་མང་དེ་ལས་ཆ་ལི་མོང་སྒར་འབྲས་སྤུངས་འབདཝ་ད་ལུ་ད་རྒེད་འོག་ལྔ་གི་མི་སེར་ཚུ་མགུ་འཐོམ་ནི་གི་ཨིན་མས་པ་ལགས། རྡོ་རྗེ་གླིང་རྡོ་རྗེ་གླིང་སླབ་ད་ལུ་ལགས། ད་འཐུས་མི་གྲལ་གྱི་སྦེ་ད་ལྟོ་འདེམས་ངོ་ཨིན་མས། ད་གོ་མ་ཁྲེལ། མཉམ་རུབ་ཀྱི་འདེམས་ངོ་གིས་སྦེ་ཏེ་རྡོ་རྗེ་གླིང་གི་སྐོར་ལས་ད་བཤད་པ་ཆུང་ཀུ་ཅིག་རྐྱབ་གནང་ཟེར། ད་ཨ་ནི་ལེགས་ཤོམ་སྦེ་ཨ་ནི་ཐབས་ལམ་ག་ཅི་རེ་ཡོདཔ་ཨིན་ན་དེ་ལས་DPR་ལོ་ཨ་ནི་ཚུ་གི་སྐོར་ལས་ད་ལེགས་ཤོམ་སྦེ་ཤེས་དགོ་པས་ལགས་ང་བཅས་མི་སེར་གྱིས་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ང་ལུ་དོགས་སེལ་ཞུ་ནིའི་གོ་སྐབས་ཐོབ་མི་ལགས། རྡོ་རྗེ་གླིང་གློག་མེ་ལས་འགུལ་འདི་མ་པ་གཞུང་དང་པ་སྒང་ཡང་ང་བཅས་ཀྱིས་DPR་འབད་ཡི་ལགས། ཨ་ནི་རྒྱས་ཤིང་རྒྱསཔ་འདི་ག་ར་བལྟ་ཚར་ཡི་ལགས། ཨིན་དེ་འབད་རུང་གཞུང་གཉིས་པ་འདི་སོར་ཡར་སོ་ཡི། གཞུང་གཉིས་པ་སོར་བའི་སྒང་འདི་ང་བཅས་ག་ར་གིས་མཁྱེན། ཁས་བླངས་འདི་འབད་གློག་མེ་ལས་འགུལ་ཅིག་ཡང་གྲུབ་མ་ཚུགས། གཞི་བཙུགས་མཛད་ཡི་ག་ལགས། ཅིག་ཡང་མ་མཛད། ད་རུང་ཁས་བླངས་གློག་མེ་ལས་འགུལ་15་འདི་ཅིག་གི་ཁས་བླངས་འདུག། ལོ་ལྔ་གི་ནང་འཁོད་ནང་ལུ་གློག་མེ་ལས་འགུལ་འདི་ལོ་15་གྲུབ་ཚུགས་ག་མི་ཚུགས་མི་སེར་གྱིས་ཐུགས་བསམ་ལེགས་ཤོམ་བཞེས་དགོ། ད་རྡོ་རྗེ་གློག་མེ་ལས་འགུལ་འདི་མེ་ག་ཝཊ་ཤུགས་ཚད་འབད་བ་ཅིན་1125་ཨིན་ལགས། རོད་པ་གཤོང་ཟེར་ང་བཅས་ར་རེ་བ་ཆེན་མོ་གི་ས་གོ་ནང་ཨིན་མས། ཌེམ་འབད་བ་ཅིན། ད་ཨ་ནི་འདི་ཧ་ལམ་ང་བཅས་ར་གྲ་སྒྲིག་ཡར་སོ་ཡི་ལགས། གཞུང་གསུམ་པ་ལྷོདཔ་ད་ལོག་སྟེ་ར་ང་བཅས་ར་ཨ་ནི་དབྱེ་ཞིབ་འབད་ནི་གི་འགོ་བཙུགས་གནང་ཡི་ལགས། ང་གིས་འབད་བ་ཅིན་དབྱེ་ཞིབ་ལོག་གནང་མི་འདི་ར་གྲུབ་འབྲས་ཨིན་ལགས། དབྱེ་ཞིབ་འབད་བ་གིས་ཡང་མ་དོ་བར་ཅིག་ག་ཅི་ཟེར་དགོ་ཟེར་ན་ཕྱི་རྒྱལ་ཁབ་ལས་མ་རྩ་གཞི་བཙུགས་འབད་མི་ཕྱི་རྒྱལ་ཁབ་ཀྱི་ཐད་ཀར་དུ་གཞི་བཙུགས་འབདཝ་མེན་མས། འཛམ་གླིང་གི་དངུལ་ཁང་ཨིན་མས། ADB་ཨིན་མས། ཇ་པཱན་གྱི་ཇའི་ཀ་ཟེར་མི་ཨིན་མས། སའུ་དི་ཨ་ར་བི་ཡ་ཨིན་མས། ཡུ་རོ་པི་ཡན་ཡུ་ནི་ཡན་ཨིན་མས་ལགས། ཏེ་མ་རྩ་ཡང་ང་བཅས་ར་བརྒྱ་ཆ་ལས་འབད་བ་ཅིན་ཏི་རུ་མ་དངུལ་འདི་བརྒྱ་ཆ་10་ལས་མེན་ལགས། 10་མེན། ཨ་ནི་ཀོན་སེ་ཤ་ནཱལ་རེཊ་ཟེར་ང་བཅས་ར་བརྒྱ་ཆ་2་དང་3་གྱི་བར་ན་ཨིན་ལགས། གློག་མེ་ལས་འགུལ་ཨ་ནི་བཟུམ་འདི་ང་བཅས་ར་ད་ལྟོ་མོ་ཌ་ལི་ཊི་ཡང་མི་འདྲ་ལགས། མོ་ཌ་ལི་ཊི་ཡང་མི་འདྲ། ཨ་ནི་པྲོ་ཇེཀཊ་འདི་ང་བཅས་ར་རྒྱལ་ཁབ་ཀྱི་DHA་གིས་སྦེ་རྐྱབ་ནི་ཨིན་མས་ལགས། DGPC་གིས་སྦེ་རྐྱབ་ནི་ཨིན་མས། ཨ་ནི་འབདཝ་ད་ཨ་ནི་འདི་ད་ལྟོ་ང་ར་གིས་འབད་བ་ཅིན་ལོ་གཉིས་ང་ར་འདི་མི་བཙག་འཐུ་ལས་བཙག་འཐུ་གྲུབ་སྦེ་ལོ་གཉིས་དང་ཟླཝ་བཞི་གི་ནང་འཁོད་ནང་གྲུབ་འབྲས་གཙོ་བོ་ཅིག་རྡོ་རྗེ་གླིང་གློག་མེ་ལས་འགུལ་འདི་ཨིན། ལགས། ཨ་ནི་བཀའ་དྲིན་ཆེ། བཀའ་དྲིན་ཆེ་ལགས། ད་རུང་དྲི་བ་ཅིག་ལེན་གེ་ལགས། ད་མི་དམངས་ཚོགས་པའི་ཕྱག་འཚལ་གནང་དེ་ལགས། ད་མ་པ་གནམ་མེད་ས་མེད་དུས་ཚོད་མིན་ནུག་ལགས། ཨིན་རུང་ཡང་ལགས། ད་ཅི་མོ་གིས་གསུངས་ཏེ་དམངས་གཙོ་ཚོགས་པའི་སྐབས་ལུ་གློག་མེ་ལས་འགུལ་ཅིག་གྲུབ་མ་ཚུགས་ཟེར། དམངས་གཙོ་ཚོགས་པ་གི་སྐབས་ལུ་མང་སྡེ་ཆུ་འདི་གཞུང་དང་པ་གིས་བརྩམས་བརྩམསམ་ཨིན། དེ་འབདཝ་ད་གྲུབ་ནི་འདི་དམངས་གཙོ་ཚོགས་པ་གི་སྐབས་ལུ་གྲུབ་གྲུབཔ་ཨིན་ཟེར་ཞུ་ནི་ཨིན་ལགས། ད་དྲི་བ་སྦེ་གསུངས་གནང་ཤིག་ལགས། ད་མཉམ་རུབ་ཀྱི་སྐབས་ལུ་འདི་ཏེ་ཅིག་ཨ་ནི་བཟུམ་སྦེ་ཅིག་ཡང་གྲུབ་གྲུབཔ་མིན་འདུག་ཟེར་ཞུ་ནི་ཨིན། ད་དྲི་བ་ཐད་ཀར་འདི་ཧེ་མ་གནམ་ལོ་2018་ལུ་ཏེ་མཉམ་རུབ་ཚོགས་པ་གིས་དབུལ་ཕོངས་ཀྱི་དཀའ་ངལ་མར་ཕབ་ནི་ཟེར་མི་འདི་ཏེ་ག་དེ་སྦེ་ཨིན་ན་ཨ་ནི་གི་སྐོར་ལས་ཞུ་ནི་ཨིན། ད་གནམ་ལོ་ཉིས་སྟོང་ལོ་ལྔ་གི་ནང་འཁོད་ནང་ལུ་མི་གྱངས་ཁ་ཡོདཔ་ཅིག་30000་དེ་ཅིག་ཡར་སེང་ཡར་སོང་ནུག། ལགས་བཀའ་དྲིན་ཆེ། ད་ཨ་ནི་གི་སྐོར་ལས་ཁུངས་སྐྱེལ་གནང་ཟེར་ཞུ་ནི་ཨིན། ལགས་བཀའ་དྲིན་ཆེ། ད་དུས་ཚོད་འདི་ཚང་ར་ཚང་སོང་ལགས། ད་ད་ཅི་བཟུམ་སྦེ་ར་ཨིན། ད་དུས་ཚོད་ཚང་སྟེ་འབད་རུང་ད་དྲི་བ་འདི་ནཱ་དམངས་གཙོ་ཚོགས་པ་ཁ་ཐུག་ལས་ཞུ་དེ་ཨིན། ང་ར་གིས་སྐར་མ་2་ཐོབ་ལགས། ཨ་ནི་ཐོབ་ས་ལས་ད་ཧེ་མ་ར་ལན་ཕུལ་ནི་གོ་སྐབས་ཆུང་ཀུ་ཅིག་ཕུལ་ད་གེ་ལགས། ལགས་དུས་ཚོད་བཀའ་དྲིན་བསྐྱང་གནང་ལགས། ལགས་ལགས། མཉམ་རུབ་ཚོགས་པའི་གི་སྒང་ལུ་ཏེ་གློག་མེ་ལས་འགུལ་སྦོམ་འགོ་བཙུགས་མ་ཚུགས་མི་འདི་གཞུང་སྐྱོང་གཉིས་པ་གིས་འཆར་གཞི་ར་མ་བརྩམས་པས། འགོ་ར་མ་བཙུགས་པས་ལགས། གློག་མེ་དེ་འབདཝ་ད་གློག་མེ་ལས་འགུལ་ཆུང་ཀུ་ང་བཅས་ར་DGPC་གིས་གཙོ་སྦོམ་ལུ་རྐྱངམ་ཅིག་གཙོ་བཏོན་ནི་མེན་པས་ལགས། ཆུང་ཀུ་དགོ་པས་ཏེ་ལགས། ང་བཅས་ར་གིས་འབད་ཚུགས་མི་ག་ར་ཁྱིམ་ཚང་རྒྱལ་ཁབ་ལུ་ག་ཅི་སྦེ་བཏོན་ནི་དེ་ལགས། ག་ར་ཁོང་ལུ་གྲོགས་རམ་ག་ཅི་སྦེ་འཚོལ་དགོ་དེ་ལགས། ཏེ་ཨ་ནི་འབདཝ་ད་ང་བཅས་ལྷུན་རྩེ་ལུ་ཅིག་འགོ་བཙུགས་ཡི། ཧཱ་ལུ་ཅིག་འགོ་བཙུགས་ཡི། བསམ་རྩེ་ལུ་ཅིག་འགོ་བཙུགས་ཡི། ད་རུང་པའིཔ་ལའིན་ནང་ལེ་ཤ་ཡོད་ལགས། གློག་མེ་ལས་འགུལ་སྦོམ་འདི་སྦུག་ན་ཆུ་ཉེ་ར་ཨ་མ་ཆུ་རྡོ་རྗེ་ལུང་ཡོད་ལགས། ཏེ་ཆུང་ཀུ་ལེ་ཤ་ཡོད་ལགས། ཏེ་ཨ་ནི་འདི་ང་བཅས་ར་ཏེ་མཉམ་རུབ་ཚོགས་པ་གིས་མ་འབདཝ་འདི་མེན་ཟེར་ཞུ་ནི་ཨིན་ལགས། ཏེ་མཉམ་རུབ་ཚོགས་པ་གིས་མཛད་བཞིན་དུ་ར་ཡོད། ད་རུང་ར་ལོ་ལྔ་གི་དུས་ཚོད་གནང་པ་ཅིན་ད་འདི་ནད་ཡམས་ཡང་མི་འཐོན། ཏེ་ཨ་ནི་འབདཝ་ད་ང་བཅས་ར་ལོ་ལྔ་ཧིང་སྦོམ་གོ་སྐབས་ཐོབ་པ་ཅིན་ཏེ་ནཱ་བུ་གི་གློག་མེ་ལས་འགུལ་གྱི་རེ་བ་ཐུགས་འཆར་ག་ཡོད་མི་འདི་ང་བཅས་ཀྱིས་སྒྲུབ་ཚུགས་ཟེར་ཞུ་ནི་ཨིན་ལགས། ལགས། འདི་དང་རིགས་བསྒྲེས་ཏེ་ར་ལགས། ད་ང་བཅས་ར་གི་ཧ་ལམ་ད་ཅི་ནཱ་གིས་གསུངས་ཏེ་ཁས་བླངས་གསལ་བསྒྲགས་འདི་ཚུ་ག་ར་ཅོག་ར་འཐདཔ་ཙང་ཙང་འདུག། དེ་འབདཝ་ལས་བརྟེན་ཏེ་གིས་སྦེ་ཁས་བླངས་གསལ་བསྒྲགས་ག་ནི་ཡང་ཞུ་དགོཔ་མིན་ནུག་ཟེར། ག་ར་འཆར་གཞི་13པ་ད་འདི་འཆར་གཞི་13པ་གུ་གཞི་བཞག་སྟེ་གིས་སྦེ་ཁས་བླངས་གསལ་བསྒྲགས་དམར་ནམ་འདྲཝ་ཅིག་འབད་བ་ཅིན་ཏེ་མི་སེར་ཚུ་གིས་ག་དེ་སྦེ་བློ་གཏད་ཚུགས་ག་ཟེར་ལགས། ནཱ་གི་ཁ་ཐུག་ལས། ལགས་ལགས། ད་ནཱ་གི་གོ་མ་ཁྲེལ་ལགས། ང་ལན་འདི་མ་རྐྱབ་པས་ལགས། དབུལ་ཕོངས་དཀའ་ངལ་གྱི་ལན་རྐྱབ་ནི་འདི་ང་བརྗེད་སོང་། ད་ཨ་ནི་ལན་འདི་རྐྱབ་དགོ་པས། ད་དབུལ་ཕོངས་དཀའ་ངལ་གྱི་འདི་ཞུ་དགོ་པས་ལགས། དབུལ་ཕོངས་དཀའ་ངལ་སེལ་ནི་གི་དོན་ལུ་ང་བཅས་ཀྱིས་ད་ལྟོ་ལམ་རྩི་ནག་རྐྱབ་ཅི་ལགས། རྩི་ནག་དབྱེ་རིམ་དང་པ་འདི་བཟོ་ཅི། གཉིས་པ་འདི་བཟོ་ཅི། ངོ་མ་དབུལ་ཕོངས་དཀའ་ངལ་འདི་ག་ཅི་ལས་ཐོནམ་མས་གོ་ཟེར་ན་ང་བཅས་ར་འགྲོ་འགྲུལ་གྱི་ལམ་མི་སེར་གྱི་སོ་ནམ་གྱི་ཐོན་སྐྱེད་འདི་ང་བཅས་བཙོང་མ་ཚུགས། ཨ་ནི་བཟུམ་འབདཝ་ད་ཨིན་ལགས། དེ་ལས་ང་བཅས་ར་ཅིག་ཡོདཔ་དང་མེདཔ་ཀྱི་ས་སྟོང་འདི་ལེ་ཤ་བསུབ་ནུག་ལགས། ཡོདཔ་ད་གསོ་བའི་གི་གནས་སྟངས་ཤེས་རིག་གི་གནས་སྟངས་ད་ཧེ་མ་དང་ཕྱདཔ་ད་མི་འདྲ་ལགས། ཧ་ལམ་ཅིག་ང་བཅས་ཀྱིས་ལེགས་བཅོས་ཀྱི་འགྱུར་བ་འབད་དེ་མི་སེར་གྱི་གྲུབ་འབྲས་འདི་ག་ར་གིས་གཟིགས་ས་དང་དེ་ལག་ལེན་འཐབ་པའི་སྒང་ཨིན་ཟེར་ཞུ་ནི་ཨིན། ལགས། ལགས་བཀའ་དྲིན་ཆེ་ལགས། ད་ཧ་ལམ་དུས་ཚོད་ཚང་ར་ཚང་སོང་། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་རའི་ཁ་ཐུག་ལས་ལོགས་སུ་སྦེ་ཞུ་དགོཔ་མིན་ནུག། ལན་ག་ར་འདི་ནང་འཐུསཔ་སྦེ་བཞག་ད་གེ་ཟེར་ཞུ་ནི། ཨ་ནི་འབདཝ་ད་ལུ་སྐོར་ཐེངས་དང་པ་འདི་དེ་ཅིག་སྦེ་ཕུལ་ཚརཝ་ཨིན་ཞུ་ནི་ལགས། སྐོར་ཐེངས་དང་པ་ནང་ལུ་ང་བཅས་ར་འདེམས་ངོ་རང་སོ་སོ་གིས་ཏེ་ཚོགས་པའི་གི་ལྟ་བ་དང་གཞི་རྩ་འདི་གུ་ལུ་ང་བཅས་དྲི་བ་དྲིས་ལན་འདི་ཚུ་མ་བཏུབ་བཏུབ་སྦེ་སྤྲོ་བ་ཆེ་ཏོག་ཏོ་སྦེ་ར་ཕུལ། དེ་ལུ་བཀའ་དྲིན་ཆེ་ཞུ་གེ། ད་ནཱ་ལས་མར་སྐོར་ཐེངས་གཉིས་པ་འདི་ཨིན་ཞུ་ནི། ཏེ་སྐོར་ཐེངས་གཉིས་པ་འབདཝ་ད་ང་བཅས་ཀྱིས་གདམ་ཁ་འདི་ཕུལ་དོ་ལགས། ད་འདི་ནང་ལུ་དོན་ཚན་གྱི་གདམ་ཁ་ཕུལ་ཞིནམ་ལས་སྦེ་དེ་ལས་ཨ་ནི་གུ་ཏེ་ང་བཅས་ཀྱིས་དོན་ཚན་གདམ་ཁ་རྐྱབ་སྟེ་གིས་སྦེ་འདི་གུ་གསལ་བཤད་ཏེ་སྐར་མ་3་གྱི་རིང་ལུ་ཨིན་ལགས། དང་པ་ར་མི་སེར་དམངས་གཙོའི་ཚོགས་པ་ལུ་ལགས། ད་གདམ་ཁ་ལྔ་ཡོད་ལགས། དོན་ཚན་ལྔ་གི་ནང་ལས་གཅིག་གདམ་ཁ་རྐྱབ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། དང་པམ་འདི་ཡ་ལགས། ལགས་དོན་ཚན་དང་པ་འདི་གདམ་ཁ་རྐྱབ་བཀའ་དྲིན་བསྐྱང་གནང་ལགས། དོན་ཚན་དང་པ་འདི་ལགས། ལགས་དོན་ཚན་དང་པ་འདི་ཨིནམ་འདྲཝ་ཅིག་འབད་བ་ཅིན་ས་གནས་མཐའ་ཟུར་ཚུ་ནང་ལུ་གསོ་བའི་གི་ཞབས་ཏོག་ཟེར་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ནཱ་ས་གནས་མཐའ་ཟུར་ནང་ལུ་ཕར་ད་ག་དེམ་ཅིག་སྦེ་ད་ང་བཅས་ར་ནཱ་ཚོགས་པ་འདི་བཙག་འཐུ་གྲུབ་ཡར་སོང་གསོ་བའི་ཞབས་ཏོག་འདི་ཚུ་ག་དེ་སྦེ་ཕུལ་ནི་ག་ཨ་ནི་གུ་གསལ་བཤད་ཅིག་སྐར་མ་3་གྱི་རིང་ལུ་ཨིན་ལགས། ལགས་སོ་ལགས། ད་རྣོ་རྣོ་གི་ཤིང་ཐོག་ཁ་ལུ་སྲམ་སྲམ་པའི་གི་བྱ་ཟེར་ཁོ་ཐུག་བཟུམ་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འདི་གནམ་མེད་ས་མེད་དོན་ཚན་ང་བཅས་ར་གི་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་འབྲུག་རྒྱལ་ཁབ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་འབྲུག་རྒྱལ་ཁབ་ཅིག་ཨིན་ལགས། ཨིན་དེ་ར་འབད་རུང་ཏེ་འབྲུག་རྒྱལ་ཁབ་ག་ར་ནང་ལུ་ང་བཅས་གསོ་བའི་གི་ཏེ་མཁོ་ཆས་འདི་ཚུ་ག་ར་དྲང་བདེན་དང་འདྲ་མཉམ་སྦེ་ཡོད་ག་ཟེར་ཞུ་བ་ཅིན་མེད་ཟེར་ཞུ་ནི་སྦེ་ཨིན་ལགས། ཏེ་མེད་དགོ་མི་གི་རྒྱུ་མཚན་འདི་ག་ཅི་སྨོ་ཟེར་བ་ཅིན་འབྲུག་རྒྱལ་ཁབ་ལ་ལུ་ཅིག་ནང་ལུ་ད་ལྟོ་ཡང་ཏེ་གར་ལམ་འདི་ཚུ་ལྷོད་མ་ཚུགས་པར་ཡོད་ཟེར་ཞུ་ནི་སྦེ་ཨིན་ལགས། དཔེར་ན་ལུ་གླིང་བཞི་ལོ་ལུ་ནག་ནང་ལོ་ཟེར་མི་འདི་ཚུ་ད་ལྟོ་ཡང་ཏེ་ལ་གོང་གསུམ་གྱི་མི་འདི་ཚུ་གར་ལམ་མ་ལྷོད་པར་གནམ་མེད་ས་མེད་དཀའ་སྡུག་ཅན་སྦེ་ཡོད་ཟེར་ཞུ་ནི། དེ་དང་ང་བཅས་ནཱ་རྫོང་ཁག་ནང་ལས་མར་འབད་དེ་འབད་རུང་ཏེ་གར་ལམ་འདི་ད་ལྟོ་ཐེམ་ཐེ་ཁ་ནང་ལས་མར་ལྷོད་མ་ཚུགས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་གསོ་བ་གི་གཞི་རྟེན་མཁོ་ཆས་འདི་ཚུ་ཡང་དྲང་བདེན་དང་འདྲ་མཉམ་སྦེ་ད་ལྟོ་ལྷོད་མ་ཚུགས་པར་ཡོད་ཟེར་ཞུ་ནི་ཨིན་ལགས། ད་ཐོ་བཀོད་དང་འཁྲིལ་བ་ཅིན་ང་བཅས་ར་འབྲུག་རྒྱལ་ཁབ་ཀྱི་མི་རློབས་བརྒྱ་ཆ་ལས་10%་དེ་ཅིག་ཏེ་ད་ལྟོ་ཡང་གསོ་བ་གི་ཞབས་ཏོག་འདི་ཚུ་ཚུལ་མཐུན་སྦེ་ཏེ་ཐོབ་མ་ཚུགས་པའི་གི་དཀའ་ངལ་དང་གདོང་ལེན་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་རྩ་ཁྲིམས་ཆེན་པོ་ནང་འབད་དེ་འབད་རུང་ར་ཏེ་རྩ་ཁྲིམས་ཆེན་པོ་ནང་ང་བཅས་ར་འབྲུག་པའི་མི་སེར་འདི་ཚུ་ག་འབད་དེ་འབད་རུང་ང་བཅས་གསོ་བ་གི་ཞབས་ཏོག་འདི་རིན་མེད་སྟོང་པ་སྦེ་ཏེ་གནང་དགོ་ཟེར་ཚུལ་འདི་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཚུན་ཚོད་ཀྱི་བར་ན་ར་ང་བཅས་ར་མི་དབང་མངའ་བདག་རིན་པོ་ཆེ་རིམ་བྱོན་ཚུ་འདི་ཚུ་གིས་འབད་དེ་འབད་རུང་ར་གསོ་བ་ལུ་གནམ་མེད་ས་མེད་བརྩོན་ཤུགས་བསྐྱེད་དེ་གིས་སྦེ་ཏེ་ང་བཅས་ར་གསོ་བ་གི་མཁོ་ཆས་འདི་ཚུ་འབད་རུང་འདྲ་གསོ་བ་གི་ཞབས་ཏོག་འདི་ཚུ་འབད་རུང་རིན་མེད་སྟོང་པ་སྦེ་བཞག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་ས་གོ་ཟུར་ཁ་ནང་ལས་མར་ཏེ་དེ་སྦེ་གི་གདོང་ལེན་ཡོད་དགོ་མི་གི་རྒྱུ་མཚན་འདི་ག་ཅི་ལས་བརྟེན་ཏེ་སྨོ་ཟེར་ཞུ་བ་ཅིན་ད་ཏེ་ག་རི་ལམ་ཨིན་པས་ལགས། ད་ཅི་ཞུ་དོ་བཟུམ་སྦེ་ཏེ་ག་རི་ལམ་མེད་པའི་སྒང་ལས་ཏེ་གསོ་བ་གི་མཁོ་ཆས་འདི་ཚུ་ཡང་ཕར་བསྐྱལ་མི་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ལ་གོང་གསུམ་གྱི་མི་འབད་རུང་འདྲ་ས་དང་ཟུར་ཁ་ལས་མར་འབད་དེ་འབད་རུང་འདྲ་དེ་ནང་ལུ་གསོ་བ་གི་ལག་རྒྱབ་འདི་ཚུ་གིས་ཏེ་འགྱོ་ནི་གི་སྤྲོ་བ་མིན་འདུག་ཟེར་ཞུ་ནི་སྦེ་ཨིན་ལགས། ད་ཁོང་ལུ་ཐོབ་ནི་འདི་ག་ནི་ཡང་མིན་འདུག། གཞན་མི་གཞི་རྟེན་ཞི་གཡོགཔ་འདི་ཚུ་དང་གཅིག་ཁར་ཅོག་འཐདཔ་སྦེ་ཐོབ་མི་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ཕར་འགྱོ་མ་ཚུགས་པའི་གི་ཕར་སྤྲོ་བ་མེད་མི་འདི་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཟུར་ཁ་ལས་མར་འབད་བ་ཅིན་ག་རི་ལམ་མིན་འདུག་ས་གིན་ཏེ་གཞི་རྟེན་མཁོ་ཆས་འདི་ཚུ་ཡང་མེད། ལ་ལུ་ཅིག་རྒྱུན་གཏན་ནང་ལུ་ཡང་གནམ་མེད་ས་མེད་དཀའ་ངལ་ཐོན། ཏེ་ཨ་ནི་འབདཝ་ད་ལུ་ཏེ་འདི་ནང་ལུ་འགྱོ་མི་མི་འདི་ཚུ་ཡང་སྤྲོ་བ་གཞན་སུ་ཅིག་འབདཝ་ད་ལུ་ཏེ་ང་བཅས་ར་ཏེ་གསོ་བ་ཏེ་ང་བཅས་ར་ཉི་ཟླའི་གི་གསོ་བ་ཏེ་འབྲུག་རྒྱལ་ཁབ་ནང་ལུ་ཁྱབ་མ་ཚུགས་མི་འདི་ཏེ་དེ་ལས་བརྟེན་ཏེ་གིས་སྦེ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་མི་སེར་དམངས་གཙོ་ཚོགས་པ་བཟུམ་ཅིག་འབད་བ་ཅིན་ཨ་ནི་འདི་ང་བཅས་ཀྱིས་དྲང་བདེན་དང་འདྲ་མཉམ་བཟོ་ནི་གི་དོན་ལུ་སྔོན་མ་ལས་ར་བརྩོན་ཤུགས་བསྐྱེད་ཡི་ལགས། ང་བཅས་ཧེ་ལི་ཀོབ་ཊར་གྱི་ཞབས་ཏོག་བཙུགས་མི་ཡང་ཏེ་ང་བཅས་ར་མི་འདི་ཚུ་ལྷོད་མ་དགོ་ལྷོད་མ་ཚུགས་པའི་གི་ས་ཁོངས་ནང་ལས་མར་ལྷོད་ནི་གི་དོན་ལུ་ཨིན་ལགས། ཀོ་བིཌ་ཀྱི་ཊའིམ་ནང་ལུ་ཏེ་ཧེ་ལི་ཀོབ་ཊར་གཉིས་ཀྱིས་སྨན་བསྐྱལ་ནི་གི་དོན་ལུ་ལ་ཡ་ལུ་ནང་ན་ལས་མར་ག་དེམ་ཅིག་ཕན་ཐོགས་ཡི་ག། མི་སེར་སྲོག་སྐྱབས་འབད་ནི་གི་དོན་ལུ་ག་དེམ་ཅིག་ཕན་ཐོགས་ཡི་ག། ད་ལྟོ་ཚུན་ཚོད་འབད་ན་དེ་ཚུ་ག་ར་གིས་ང་གིས་ཞུ་དགོཔ་མིན་འདུག། ནཱ་བུ་གིས་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་སྦེ། ད་ལས་ཕར་འབད་དེ་འབད་རུང་ང་བཅས་ཀྱི་ཁས་བླངས་ནང་ལུ་རྒེད་འོག་རེ་རེ་ནང་ལུ་དྲུང་འཚོ་ཌོག་ཊར་རེ་རེ་བཙུགས་ནི་གི་ཁས་བླངས་ཡོད་ཟེར་ཞུ་ནི་སྦེ། ཨ་ནི་འབད་བ་ཅིན་ཏེ་རྒེད་འོག་གི་མི་འདི་ཚུ་ཡང་ང་ནཱ་རྫོང་ཁག་ལྟེ་བ་ནང་འོང་མི་དགོ་ཟེར་ཞུ་ནི་སྦེ། འདི་དང་འདྲཝ་ང་བཅས་ར་ལགས། ཏེ་ ལགས་དུས་ཚོད་ཚང་སོང་ལགས། ད་ མི་གང་ག་རྒན་གྱི་འདི་ཚུ་ཡང་ཅེཀ་འབད་ནི་གི་ཏེ་ལས་རིམ་འདི་ཚུ་ཡང་ང་བཅས་ཀྱི་ཁས་བླངས་ནང་བཙུགས་ཏེ་ཡོད་ཟེར་ཞུ་ནི། བཀའ་དྲིན་ཆེ། ད་དྲི་བ་གི་ཐོག་ལས་སྦེ་གོ་སྐབས་ཕུལ་གེ་ལགས། ད་ང་ར་དང་གཅིག་ཁར་ལུ་སྐར་མ་4་གི་རིང་ལུ་དྲི་ལན་གྱི་གོ་སྐབས་ཡོད་ཡོད་ཟེར་ཞུ་ནི། ཧེ་མ་ར་ང་ར་དང་གཅིག་ཁར་འབྲེལ་བ་འཐབ་གེ་ལགས། དེ་ལས་གོ་སྐབས་ཕར་ཕུལ་གེ་ལགས། སྐར་མ་4་གི་རིང་ལུ་ཡོད་ལགས། ཨ་ནི་འབདཝ་ད་ད་ལྟོ་ནཱ་གིས་གསུང་ཡང་གསུངས་ཏེ་ད་ང་བཅས་ར་རྒེད་འོག་རེ་རེ་ནང་ལུ་ད་དྲུང་འཚོ་རེ་བཏང་ནི་གི་ཨིན་ཟེར། ཨ་ནི་འབདཝ་ད་ལུ་ད་ང་བཅས་དྲུང་འཚོ་ཟེརཝ་ད་ལུ་ད་དྲུང་འཚོ་གི་ཁྱད་ཆོས་རང་སོ་གི་ཁྱད་ཆོས་སོ་སོ་མས། མིག་ཏོ་རྣམ་ཅོ་གི་དྲུང་འཚོ་འོང་མས། རྐངམ་དང་ལགཔ་གི་དྲུང་འཚོ་སོ་སོ་འོང་མས། དུང་ཡིག་དང་གཞན་དང་གཞན་གྱི་དྲུང་འཚོ་འདི་ཚུ་ད་ཨ་ནི་དྲུང་འཚོ་གཅིག་འདི་ག་ར་གིས་ཁྱད་ཆོས་སྦེ་བཏང་ནི་ཨིན་ན་ག་དེ་སྦེ་ཨིན་ན། ད་འདི་དྲུང་འཚོ་གཅིག་འདི་གིས་ཏེ་ང་བཅས་ར་ནདཔ་ག་ར་ལྟ་རྟོག་འབད་ཚུགས་པའི་དྲུང་འཚོ་ཅིག་བཏང་ནི་ཨིན་ན། ད་རེས་ང་བཅས་ཀྱི་གནས་སྟངས་ལྟཝ་ད་གཞུང་ལྟེ་བ་ལུ་ར་དྲུང་འཚོ་ལངམ་སྦེ་མིན་འདུག་ལགས། ད་འདི་ཚུ་མཛད་ཚུགས་པའི་གི་ཁས་བླངས་ཅིག་ཨིན་ན་ལགས། ཧེ་མ་ར་ཨ་ནི་ཅིག་གསུང་གནང་དགོ་ལགས། ལགས་སོ་ལགས། དྲི་བ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་གཡུས་སྒོ་ནང་ལས་མར་འབད་བ་ཅིན་འདི་ད་རྐངམ་ལགཔ་འདི་ཚུ་ན་ནི་དེ་ལས་དུང་ཡི་གི་ནད་གཞི་ཡོད་མི་མཁལ་རྡོག་གི་ནད་གཞི་ཡོད་མི་ཏེ་མི་འདྲ་མིན་སྣ་ཚོགས་སྦེ་ཡོད་ཟེར་ཞུ་ནི་ལགས། ང་བཅས་ཀྱི་ནདཔ་འདི་ཚུ་འདི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་འདི་ནང་ལུ་མཁལ་རྡོག་གི་འབད་བ་ཅིན་མཁལ་རྡོག་གི་ཌོག་ཊར་རྐྱངམ་ཅིག་བཏང་པ་ཅིན་མི་བཏུབ་ཟེར་ཞུ་ནི་སྦེ་ལགས། ཏེ་ང་བཅས་ར་གི་ཁ་ཐུག་ལས་འདི་ཨིན་ཅི་མིན་ཅི་འདི་ནང་ལུ་ཏེ་ཇེ་ནེ་རལ་ཌོག་ཊར་ར་བཏང་ནི་ཟེར་ཞུ་ནི་སྦེ་ལགས། ང་བཅས་ར་གི་ཏེ་ཁས་བླངས་གསལ་བསྒྲགས་ནང་ཡང་ཇེ་ནེ་རལ་ཌོག་ཊར་ཟེར་ཚུད་དེ་སྦེ་ལགས། ཏེ་ཨ་ནི་ཌོག་ཊར་འདི་བཏངམ་འདྲཝ་ཅིག་འབད་བ་ཅིན་ད་དྲུང་ཡི་གི་ནད་གཞི་ཨིན་རུང་འདྲ་མཁལ་རྡོག་གི་ནད་གཞི་ཨིན་རུང་འདྲ་རྐང་ཚིགས་ལག་ཚིགས་ན་ནི་ཨིན་རུང་འདྲ་ག་ཅི་འབད་དེ་རུང་ར་ཏེ་ཁོ་ར་སྤྱིར་བཏང་གི་དྲུང་འཚོ་ཅིག་ཨིན་པ་ལས་བརྟེན་ཏེ་གིས་སྦེ་ཏེ་ཨ་ནི་བཅོ་ནི་གི་དོན་ལུ་འདི་ཏེ་མཁས་མཆོག་འདི་ཇེ་ནེ་རལ་ཌོག་ཊར་འདི་ཚུ་ལུ་འདུག་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས། ད་འདི་དང་གཅིག་ཁར་ད་ཅི་ནཱ་གིས་གསུངས་ཏེ་ད་ང་བཅས་ར་གསོ་བའི་གི་ལས་བྱེདཔ་འདི་ཚུ་ཏེ་ཐོབ་ཐང་ཆ་ཚང་འདི་ཚུ་ཚུལ་མཐུན་མེདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་མཐའ་ཟུར་གྱི་ས་གནས་ཚུ་ནང་ལུ་ཕར་འགྱོ་མི་བཏུབ་པས་ཟེར། ད་ལས་བྱེདཔ་ཚུ་གིས་ར་འགྱོ་མ་བཏུབ་འདྲཝ་ཅིག་འབད་བ་ཅིན་མཁས་མཆོག་དྲུང་འཚོ་ཚུ་གིས་ང་བཅས་མཐའ་ཟུར་ས་གནས་རྒེད་འོག་ཚུ་ནང་ལུ་ཕར་འགྱོ་འོང་ག་ཟེར་ཨ་ནི་ཅིག་ཨིན་ལགས་ང་རའི་ཁ་ཐུག་ལས། ད་འདི་གི་ཐབས་ལམ་འདི་ལེ་ཤ་ཡོད་ཟེར་ཞུ་ནི་སྦེ་ཨིན་ལགས། ད་མཐའ་ཟུར་ནང་ལས་མར་གཞི་རྟེན་མཁོ་ཆས་ག་ནི་ཡང་མེད། ག་ལམ་ག་ནི་ཡང་མེད། ཏེ་ཨ་ནི་འབདཝ་ད་མི་རང་བཟུམ་ཅིག་ཨིན་ཏེ་ར་འབད་རུང་ར་ཏེ་ཕར་འགྱོ་ནི་གི་སྤྲོ་བ་འདི་གཞན་ཚུ་ཅིག་འོང་ཟེར་ཞུ་ནི་སྦེ་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་འབདཝ་འབད་བ་ཅིན་ལགས། ཏེ་ཁོང་ལུ་ང་བཅས་ཀྱིས་སེམས་ཤུགས་བསྐྱེད་ནི་གི་དོན་ལུ་ཨིན་སེན་ཊིབསི་ཨ་ནི་སོ་སོ་སྦེ་ར་བྱིན་ནི་གི་དོན་ལུ་ང་བཅས་ཀྱིས་ཁས་བླངས་གསལ་བསྒྲགས་ནང་ལས་མར་བཙུགས་ཏེ་ཡོད་ཟེར་ཞུ་ནི་སྦེ། དེ་མ་ཚད་ད་རུང་ང་བཅས་ཀྱིས་ཞི་གཡོག་ལྷན་ཚོགས་དང་གཅིག་ཁར་ཡང་ཏེ་ཁ་སླབ་ཞིནམ་ལས་ད་རུང་ཧེང་སྐལ་ཁ་སྐོང་ཏེ་ཁོང་ལུ་སེམས་ཤུགས་བསྐྱེད་ནི་གི་དོན་ལུ་ག་ཅི་འབད་དགོཔ་འདུག་ག་དེ་ཚུ་ཡང་ང་བཅས་ཀྱིས་ལེགས་ཤོམ་སྦེ་དབྱེ་ཞིབ་འབད་ཞིནམ་ལས་ཏེ་འབད་ནི་གི་ལས་སྣ་དང་འཆར་གཞི་དེ་ཚུ་ལེ་ཤ་ར་བརྩམས་བཞག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་སེམས་ཤུགས་ཀྱི་མཐུན་རྐྱེན་ཟེརཝ་ད་ད་རེས་ཀྱི་གཞུང་འདི་ཚུ་གིས་སྡེ་པའི་གཞུང་འབད་རུང་ཏེ་ད་རེས་ད་ག་ར་སྡེ་པའི་གཞུང་མས། འདི་ཚུ་གི་ཁ་ཐུག་ལས་ང་བཅས་ར་སློབ་དཔོན་དང་དེ་ལས་དྲུང་འཚོ་ཚུ་ལུ་སེམས་ཤུགས་ཀྱི་མཐུན་རྐྱེན་ང་བཅས་ར་གཞུང་གཡོགཔ་གཞན་མི་དང་ཕྱདཔ་ད་མ་འདྲཝ་སྦེ་ར་བྱིན་ཏེ་གི་འདུག་ལགས། བརྒྱ་ཆ་ལས་བརྒྱ་ཆ་སྦེ་ཏེ་ཐེབས་སྦེ་གནང་སྟེ་འདུག། ཨིན་དེ་འབད་ཞུ་རུང་འདི་ཚུ་ད་རེས་ཏེ་ང་བཅས་ར་གི་གཞུང་གཡོགཔ་དགོངསམ་ཞུ་མི་དང་འདི་ཚུ་གི་གྱངས་ཁ་བལྟ་བ་ཅིན་འདི་ཚུ་ནང་ལས་ཕར་མངམ་འདུག་པ་ལགས། ད་ད་རེས་མི་སེར་དམངས་གཙོ་ཚོགས་པའི་གི་གཞུང་གི་ཁ་ཐུག་ལས་ད་སེམས་ཤུགས་ཀྱི་མཐུན་རྐྱེན་དམིགས་བསལ་སྦེ་བྱིན་ནི་ཟེརཝ་ད་ལུ་དེ་གིས་མགོ་ཐོན་ནི་བཟུམ་སྦེ་གཟིགསཔ་མས་ག་ལགས། ག་དེ་སྦེ་བཏང་ད་འབདཝ་ད་ལུ་འདི་ཨ་ཙི་ཙི་ཁས་བླངས་འདི་འཛོལ་སོངམ་བཟུམ་སྦེ་མི་ཚོར་ཡི་ག་ལགས། མ་པ་ད་ལྟོ་གི་དོན་ཚན་འདི་ང་བཅས་ས་ཟུར་གྱི་ས་གནས་ཟུར་ཁ་ལས་མར་ཏེ་གཞི་རྟེན་མཁོ་ཆས་དང་གི་སྐོར་ལས་ལོ་རྒྱུས་ཨིན་པས་ཞུ་ནི་སྦེ་ཨིན་ལགས། ད་ང་བཅས་ར་ཁྲོམ་ནང་ལས་མར་འདི་གནམ་མེད་ས་མེད་དཀའ་ངལ་ཅིག་མིན་འདུག་ལགས། ག་ཅི་སྨོ་ཟེར་བ་ཅིན་ཁོང་གཞི་རྟེན་མཁོ་ཆས་ནང་ལས་འབད་དེ་འབད་རུང་འདྲ་གར་ལམ་ག་ཅི་ལས་ཐད་ཁར་འབད་དེ་འབད་རུང་སྟབས་བདེ་ཏོག་ཏོ་འདུག་ཟེར་ཞུ་ནི་སྦེ་ཨིན་ལགས། ཁོང་ཚུ་དགོངསམ་ཞུ་འགྱོ་མི་འདི་ཏེ་ག་ཅི་ལས་བརྟེན་ཏེ་གིས་འབད་ན་ཨ་ནི་ང་བཅས་ལེགས་ཤོམ་སྦེ་མཁྱེན་དགོ་ཟེར་ཞུ་ནི་སྦེ་ཨིན། ཡང་ཅིན་ང་བཅས་ར་གཞུང་གི་ཁ་ཐུག་ལས་སྲིད་བྱུས་ར་ལེགས་ཤོམ་མེདཔ་ལས་བརྟེན་ཏེ་གིས་འབད་འོང་། ཡང་ཅིན་ཏེ་ད་ཅི་ཞུ་མི་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་འདི་ཉམས་འགྱོ་ཞིནམ་ལས་ཁོ་ར་སྡུག་བསྔལ་དང་སྐྱིད་སྡུག་མ་འདྲཝ་ཅིག་ཕོགཔ་ལས་བརྟེན་ཏེ་གིས་སྦེ་དགོངསམ་ཞུ་འགྱོ་དོ་འོང་། དེ་འབདཝ་ད་ང་བཅས་ས་ཟུར་ཁུག་ནང་ལས་མར་སྒེའུ་ཁུང་ནང་ལས་མར་འགྱོ་མ་བཏུབ་མི་འདི་གཙོ་བོ་ར་ཏེ་སེམས་ཤུགས་ལེགས་ཤོམ་སྦེ་ང་བཅས་ཀྱིས་བསྐྱེད་མ་ཚུགས་ནི་དེ་གིས་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཨ་ནི་གི་དོན་ལུ་ང་བཅས་ཀྱིས་སྐོར་ལས་ལས་སྣ་དང་ལས་རིམ་འདི་ཚུ་ལེགས་ཤོམ་སྦེ་ར་ཏེ་བརྩམས་བཞག་སྟེ་ཡོད་ཟེར་མི་འདི་ང་གིས་ད་ཅི་ལས་ཞུ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ལགས་བཀའ་དྲིན་ཆེ། ད་དུས་ཚོད་དེ་ཅིག་སྦེ་ཚངམ་ཨིན་པས་ཟེར་ཞུ་ནི། ད་དུས་ཚོད་དེ་སྦེ་ཚངམ་དང་གཅིག་ཁར་ལུ་ད་ང་བཅས་ར་འདེམས་ངོ་གཞན་མི་ཚུ་དང་གཅིག་ཁར་ལུ་སྐར་མ་6་གི་རིང་གོ་སྐབས་ཡོད་ཟེར་ཞུ་ནི་ལགས། ད་དང་པ་ར་འབྲུག་མཐུན་སྒྲིལ་ཁ་ཐུག་ལས་ཕྱག་འཚལ་གནང་སྟེ་ལགས། ཧེ་མ་ར་འབྲུག་མཐུན་སྒྲིལ་ལུ་ཕུལ་ད་གེ་ལགས། ལགས་བཀའ་དྲིན་ཆེ་ལགས། ད་གསོ་བའི་གི་ཞབས་ཏོག་གི་སྐོར་ལས་བདག་གིས་གསུང་གནང་ཡི། ཏེ་ང་བཅས་ཀྱི་ཏེ་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་འབད་རུང་ཡང་གསོ་བའི་གི་ཞབས་ཏོག་འདི་ག་དེ་དྲག་དྲག་ཡར་དྲག་བཏང་ནི་གི་ཏེ་ཁས་བླངས་ལེ་ཤ་ཡོད་པའི་གི་གྲས་ལས་ཏེ་དཔལ་འབྱོར་དབང་པོ་མི་སྡེ་སྲུང་སྐྱོབ་ནང་ལུ་ཚུདཔ་ཨིན་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་གི་ཁ་ཐུག་ལས་ཏེ་སྨན་ཁང་འདི་ཚུ་ནང་ལས་ཕར་སྒུག་སྟེ་སྡོད་ནི་གི་ཏེ་མི་ནིཊ་སྐར་མ་15་གི་ནང་འཁོད་སྦེ་བཟོ་ནི་གི་ཁས་བླངས་ཡང་ཡོད་ཟེར་ཞུ་ནི། ཏེ་ཨིན་རུང་ཡང་ནཱ་དང་ཞག་གོམས་འདྲིས་ལྟ་སྐོར་ནང་ལས་ཕར་བྱོན་པའི་གི་སྐབས་ལུ་མ་གཞི་གིས་ཏེ་བཙག་འཐུ་ལྷན་ཚོགས་ཀྱི་བཅའ་ཁྲིམས་དང་འཁྲིལཝ་ད་ལུ་ཏེ་གོམས་འདྲིས་ལྟ་སྐོར་ནང་ལུ་ཁས་བླངས་གསལ་བསྒྲགས་ཞུ་མི་ཆོག། ཨིན་ཏེ་འབད་ས་ཅིག་རུང་ཡང་ཏེ་ནཱ་གིས་ཞུ་ཡི་ག་མ་ཞུ་ག་ང་གིས་ཞུ་ནི་མེད། དེ་འབདཝ་ད་ལུ་མི་སྡེ་ནང་ལུ་ག་དེ་སྦེ་དར་ཁྱབ་ཡར་སོ་ཡི་ཟེར་བ་ཅིན་ད་རྒེད་འོག་རེ་ལུ་ཨེམ་བུ་ལེནསི་རེ་བྱིན་ནི་ཟེར་མས། ད་ང་བཅས་ཀྱི་ཁ་ཐུག་ལས་འབད་བ་ཅིན་དགོས་མཁོ་དང་འཁྲིལ་ཏེ་གིས་སྦེ་ཨེམ་བུ་ལེནསི་བྱིན་ནི་ཡོད་ལགས། དེ་འབདཝ་ད་ནཱ་གི་ཁ་ཐུག་ལས་འདི་ཏེ་རྒེད་འོག་རེ་ལུ་ཨེམ་བུ་ལེནསི་རེ་བྱིན་ནི་ཟེར་མི་གི་ཏེ་མ་པ་མི་སྡེ་ནང་ལུ་དར་ཁྱབ་ཡར་སོ་ནུག། ཏེ་ཁ་ཙ་བསམ་རྩེ་གི་དམངས་གཙོ་ཚོགས་པ་གི་འདེམས་ངོ་ཁ་ཐུག་ལས་འབད་བ་ཅིན་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འོས་འབབ་མིན་འདུག་ཟེར་བཏོག་བཏང་བཏང་པའི་གི་ལོ་རྒྱུས་འདི་ཚུ་ཡང་ཏེ་བི་བི་ཨེསི་ནང་ལུ་གསུངས་གནང་སྟེ་འདི་གི་སྐོར་ལས་མི་སེར་ལུ་ཁ་གསལ་སྦེ་གསུངས་གནང་། ག་ཅི་སྦེ་ཟེར་བ་ཅིན་མི་སེར་གྱི་དོགས་པ་འདི་གོམས་འདྲིས་ལྟ་སྐོར་ནང་ལུ་འོངམ་ད་སོ་སོ་ཅིག་སླབ་མས་ཟེར། ཁས་བླངས་གསལ་བསྒྲགས་ནང་ལུ་སོ་སོ་ཅིག་སླབ་མས། ནངས་པ་གནངས་ཚེ་གཞུང་སྐྱོང་ཐོབ་པ་ཅིན་ད་རུང་སོ་སོ་ཅིག་སླབ་ནི་མས། མས་ཟེར་བའི་གི་ཏེ་དོགས་པ་ལགས། ཆ་མི་ཡང་འདུག་པ་ལགས། ཏེ་སེལ་ནི་གི་གོ་སྐབས་ཕུལ་གེ་ཟེར་ཞུ་ནི་ལགས། མཉམ་རོགས་ལུ། ལགས། ལགས་སོ་ལགས། དོགས་པ་སེལ་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཧེ་མ་མི་སེར་དམངས་གཙོ་ཚོགས་པ་གཞུང་སྐྱོང་མི་གི་སྐབས་ལུ་སྤྱི་ལོ་2013ནང་ལས་18ཚུན་ཚོད་གཞུང་སྐྱོང་མི་གི་སྐབས་ལུ་ཏེ་ང་བཅས་རྒེད་འོག་རེ་རེ་ནང་བོ་ལེ་རོ་རེ་རེ་ཕུལ་ཡི་ཟེར་ཞུ་ནི་ལགས། ཏེ་དེ་སྦེ་ཕུལ་མི་འདི་ཡང་ཏེ་ང་བཅས་ར་རྒྱ་གར་གཞུང་གི་གནང་སྦྱིན་གྱི་ཐོག་ལས་སྦེ་ཏེ་ཉོ་ཞིནམ་ལས་ཕུལ་ཕུལཝ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་རྒེད་འོག་ནང་ལས་མར་ག་དེམ་ཅིག་ཕན་ཐོགས་ཏེ་ཡོདཔ་ཨིན་ན་མི་སེར་ག་ར་གིས་མཁྱེན་ཟེར་ཞུ་ནི་སྦེ་ཨིན་ལགས། མིང་འབད་ཚེ་འདི་ནང་ལུ་ཨེམ་བུ་ལེནསི་ཟེར་མ་བཏགསཔ་མས། རྒེད་འོག་ལེ་ཤ་ཅིག་ནང་ལས་མར་མི་ཉམ་ཆུང་ལུ་ད་ལྟོ་ར་ཤིཝ་མས་ད་ལྟོ་ར་ནཝ་མས་ཟེར་སླབ་ད་ལུ་ཏེ་རྒེད་འོག་གི་བོ་ལེ་རོ་གིས་ཨེམ་བུ་ལེནསི་བཟུམ་སྦེ་ར་ཕྱག་ཞུ་སྟེ་ར་སྡོད་ནུག། ད་ལས་ཕར་འབད་རུང་ཞུ་འོང་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཨིན་མི་ཨིནམ་དང་མེན་མི་མེནམ་འདི་ས་ས་དི་དི་སྦེ་ནཱ་མི་སེར་ལུ་ཞུ་དགོ་པས་ཞུ་ནི་སྦེ་ཨིན་ལགས། ད་འདི་ནང་ལུ་ང་བཅས་ཁ་ཐུག་ལས་འདི་ད་རྒེད་འོག་གི་བོ་ལེ་རོ་འདི་ཏེ་ཕར་སྨན་ཁང་གི་འདི་ལུ་ལག་ལེན་འཐབ་ད་ལུ་ཨ་ཙི་ཅིག་རྒེད་འོག་གི་ལཱ་ར་ཆད་ནི་མས་ཟེར་མནོ་སྟེ་གིས་སྦེ་ད་ང་བཅས་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ད་ཨེམ་བུ་ལེནསི་འདི་ང་བཅས་ཀྱིས་བཙུགས། ད་ཨེམ་བུ་ལེནསི་རེ་རེ་སྤྲོད་ནི་གི་ང་བཅས་ཀྱིས་ཨ་ནི་ཀི་དེབ་ནང་ལུ་བཙུགས་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ཨིན་དེ་ར་འབད་རུང་ཏེ་དབང་ཚད་ང་བཅས་ཀྱི་ལག་པར་མིན་འདུག་ལགས། བཙག་འཐུ་ལྷན་ཚོགས་ཀྱིས་ཡང་མཁས་མཆོག་ཅིག་བཟོ་ཞིནམ་ལས་ཏེ་ཁོང་གིས་མཁས་མཆོག་གིས་ཞིབ་འཚོལ་འབདཝ་ད་ལུ་ཨེམ་བུ་ལེནསི་འདི་གནམ་མེད་ས་མེད་ཏི་རུ་གནས་ནི་མས་ཟེར་འོས་འབབ་མིན་འདུག་ཟེར་ཁོང་གིས་རྟོགས་བཀོད་ནུག། ང་བཅས་མར་བསམ་རྩེ་གི་འདེམས་ངོ་གིས་གསུང་མི་འདི་བདེན་ཟེར་ཞུ་ནི་སྦེ་ཨིན་ལགས། ཨིན་དེ་ར་འབད་རུང་ཏེ་ནམ་ན་ཟེར་ང་བཅས་ལུ་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཏེ་གཞུང་གི་ཁ་ཐུག་ལས་ཏི་རུ་ཕར་དང་ཚུར་ལེན་ཞིནམ་ལས་བོ་ལེ་རོ་རྒྱ་གར་གཞུང་གི་མ་དངུལ་གྱི་རྒྱབ་སྐྱོར་ཐོབ་དོ་བཟུམ་སྦེ་ཐོབ་འདྲཝ་ཅིག་འབད་བ་ཅིན་ང་བཅས་ཁ་ཐུག་ལས་ཏེ་མི་སེར་ལུ་ཏེ་ཕུལ་ནི་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས། བྷུ་ཊཱན་རྟེན་འབྲེལ་ཁ་ཐུག་ལས་ཕྱག་སེང་གནང་སྟེ་ལགས། ད་ཅི་ལས། ལགས། ད་མ་པ་བྷུ་ཊཱན་རྟེན་འབྲེལ་གྱི་ཧོངས་ཏེ་ལས་ཏེ་པ་རའི་མ་རི་ཧེལཐ་ཀེར་ཟེར་སླབ་མས་པ་ལགས། ང་བཅས་ར་མཐའ་ཟུར་གྱི་གྲོང་གསེབ་ཀྱི་གཡུས་ཁ་ལས་ཕར་གསོ་བའི་གི་ཞབས་ཏོག་འདི་པ་རའི་མ་རི་ཧེལཐ་ཀེར་ཟེར། ཨ་ནི་ལུ་ང་བཅས་ཀྱིས་བརྩོན་ཤུགས་བསྐྱེད་དེ་གིས་སྦེ་ལོ་ལྟར་གསོ་བའི་ཞབས་ཏོག་རྒེད་འོག་205ནང་ལུ་ཕུལ་ནི་ཨིན་ཟེར། གཙོ་བོ་ར་སྔོན་འགོག་འབད་ནི་གི་ནད་གཞི་སྔོན་འགོག་འབད་ནི་གི་དོན་ལུ་ཏེ་པི་རི་ཝེན་ཊིབ་མེ་ཤརསི་ཨ་ནི་འདི་ཚུ་ལུ་བརྩོན་ཤུགས་བསྐྱེད་དེ་གིས་སྦེ་ང་བཅས་ཀྱིས་བཙུགས་ནི་ཟེར་ཡོད་པས་ལགས། ད་ཨ་ནི་འབདཝ་ད་ལུ་ད་རིས་ནངས་པ་ཨ་ཙི་ཅིག་ང་བཅས་ར་གི་ད་ལྟོ་གི་གཞུང་འདས་པའི་གི་གཞུང་གིས་ག་དེ་སྦེ་ཡར་སོཔ་སྨོ་ཟེར་བ་ཅིན་ང་ར་གི་བསམ་འཆར་ཨིན་ལགས། ད་རུང་མཁས་མཆོག་འདི་ཚུ་གིས་སོ་སོ་སྦེ་བཀོད་ནི་འོང་། ང་ར་གི་བསམ་འཆར་འབདཝ་འདྲཝ་ཅིག་འབད་བ་ཅིན་ཧེ་མ་རྫོང་ཁག་རེ་རེ་ནང་ལུ་ཏེ་རྫོང་ཁག་ཧེལཐ་ཨོ་ཕི་སར་ཟེར་དེ་ལས་ཨ་ནི་འདི་ཚུ་ག་ར་ཡང་མི་ནིསི་ཊི་གི་འོག་ལུ་ཨིན་པས་ལགས། ད་ཨ་ནི་མི་ནིསི་ཊི་གི་ལཱ་འདི་ཚུ་ག་ར་ཐིམ་ཕུག་སྨན་ཁང་ལྟེ་བ་ནང་ལུ་བཀལ་ད་ནུག་ཟེར་ལགས། ཏེ་སྨན་ཁང་ལྟེ་བ་གིས་ཏེ་ང་བཅས་རྫོང་ཁག་གི་སྨན་ཁང་འདི་ཚུ་ག་ར་ཁོང་གིས་བལྟ་དགོཔ་སྦེ་ཨིན་མས། ཏེ་གཅིག་ལས་ནད་གཞི་འདི་ཚུ་ག་ར་ཊིཊ་མེནཊ་ཟེར་སྨོ་བཅོས་ཁ་རྐྱབ་དགོཔ་འདི་ཚུ་ག་ར་ཁོང་གིས་འབད་དགོཔ་སྦེ་ཨིན་མས། ཏེ་ཨ་ནི་འབད་ནི་འདི་གིས་ཁོང་གི་ལཱ་འདི་ཨ་ཙི་ཅིག་མ་དྲག་ག་ཟེར། ལགས། ཏེ་ཨ་ནི་འགན་ཁུར་སྤྲོད་ནི་འདི་ཚུ་ཨ་ཙི་མ་ཟད་ག་ཟེར། ལགས། ཏེ་ནཱ་གི་ནཱ་གསུང་གནང་དེས་པ་པ་རའི་མ་རི་ཧེལཐ་ཀེར་ནང་ལུ། ཏེ་ག་དེམ་ཅིག་སྦེ་གཞུང་སྐྱོང་ནི་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་དེ་ལུ་བཅོས་ཁ་རྐྱབ་ནི་གི་ཡོད་ག་ལགས། ལགས་སོ་ལགས། ནཱ་གིས་ད་ཅི་ང་ལུ་གསུང་དོ་བཟུམ་སྦེ་ང་བཅས་ཀྱི་ཁས་བླངས་གསལ་བསྒྲགས་ལེགས་ཤོམ་སྦེ་མ་གཟིགསཔ་འོང་ནི་མས་ལགས། ཨ་ནི་ཁས་བླངས་གསལ་བསྒྲགས་ནང་ལུ་གསལ་ཏོག་ཏོ་སྦེ་ང་བཅས་ཀྱིས་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ལོ་ཨ་རྟག་ར་ང་བཅས་ཀྱི་གཡུས་ཁ་ནང་ལས་མར་འོང་ཞིནམ་ལས་ང་བཅས་ཀྱི་གཡུས་ཁ་གི་མི་འདི་ཚུ་གང་ག་རྒན་རྒས་ཞཝ་ཞིཝ་དེ་ལས་མི་ལཱ་གིས་བཙག་མ་ཚུགས་མི་འདི་ཚུ་སྨན་ཁང་ནང་ལས་འགྱོ་མ་ཚུགས་མི་འདི་ཚུ་ལོ་ལྟར་བཞིན་དུ་ང་བཅས་ཀྱིས་ཏེ་འདི་ནང་ལུ་ཁོང་ལུ་ཁྲག་ཤུགས་ཀྱི་ཏེ་ཞིབ་འཚོལ་དེ་ལས་ང་བཅས་གུ་རམ་གྱི་ནད་གཞི་གི་ཞིབ་འཚོལ་དེ་ལས་ཨ་ནི་འབད་དགོ་མི་འདི་ཚུ་ག་ར་འབད་ཞིནམ་ལས་ཏེ་གལ་སྲིད་ག་དེམ་ཅིག་སྦེ་འདི་ནང་བདག་འཛིན་པ་ཅིན་ཏེ་སྔོན་གོང་ལས་ར་ང་བཅས་ཀྱིས་ནད་གཞི་འདི་བཅོས་ཁ་རྐྱབ་ནི་གི་དོན་ལུ་ཨ་ནི་འདི་ཚུ་ག་དེ་སྦེ་འབད་ནི་ཨིན་ན་འདི་ཚུ་ཡང་ང་གིས་ཕྲ་ཞིང་ཕྲ་བ་སྦེ་ང་བཅས་ར་གི་ཏེ་འདི་ཁས་བླངས་གསལ་བསྒྲགས་ནང་ཡོད་ཟེར་ཞུ་ནི་སྦེ། ཏེ་འདི་གི་སྐོར་ལས་ད་ལྟོ་ང་གིས་ཞུ་བ་ཅིན་ཏེ་དུས་ཚོད་མེད་པ་ལས་བརྟེན་ཏེ་གིས་སྦེ་ཏེ་ཞུ་མི་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས། ལགས། ད་འབྲུག་ཕུན་སུམ་ཚོགས་པ་གིས་ལགས་ཐུང་སུ་ཅིག་སྦེ་གསུང་དགོ་ནི་མས་ལགས། དུས་ཚོད་མིན་འདུག་ལགས། དྲི་བ་གི་གོ་སྐབས་ལགས། ད་ཅི་ད་ཕྱག་སེང་ད་མེད་པ་ཅིན་མཉམ་རུབ་ལགས་དགོངསམ་མ་ཁྲེལ། མཉམ་རུབ་ཚོགས་པ་ལགས། ལགས། ལགས་ལགས། ད་ནཱ་ལུ་དྲི་བ་འཇམ་ཏོང་ཏོ་ཅིག་ཞུ་དགོ་པས། ད་ཧེ་མ་ང་བཅས་ར་གཡུས་སྒོ་འདི་ཚུ་ནང་ལུ་BHU ནང་ལུ་ཏེ་ཆབ་གསང་ཅེཀ་རྐྱབ་ནི་ལོ་ཨེན་ཌོ་སི་ཀོ་པི་རྐྱབ་ནི་ལོ་ཨ་ནི་བཟུམ་ཁྲག་གི་ཅེཀ་རྐྱབ་ནི་ཟེར་མེད་ལགས། ད་ལྟོ་གཞུང་སྐྱོང་གསུམ་པ་གཞུང་སྐྱོང་ཧེ་མ་གི་འདས་པའི་གཞུང་གི་སྒང་ལུ་ཏེ་གཡུས་སྒོ་འདི་ཚུ་ནང་འོང་སྟེ་ཁྲག་ཅེཀ་རྐྱབ་ནི་ཡོད་པ་ལུ་ཆབ་གསང་ཅེཀ་རྐྱབ་མི་ཚེ་ནང་ལུ་ཆབ་གསང་ཅེཀ་ར་མ་རྐྱབ་མི་ཅེཀ་རྐྱབ་ཨ་ནི་བཟུམ་ཞབས་ཏོག་ཕུལ་ཏེ་ལགས། ཨ་ནི་ཞབས་ཏོག་འདི་ཚུ་གིས་ཏེ་ནཱ་བུ་མི་སེར་གཅིག་ཁར་གྲོས་བསྟུན་འབདཝ་ད་ཨ་ནི་ཞབས་ཏོག་འདི་ཚུ་གིས་མི་སེར་ལུ་ཕན་མ་ཐོགས་པས་ག་ཟེར་ཞུ་ནི་ཨིན་ལགས། ལགས། ད་རུང་ང་བཅས་ལུ་ལགས། གཞུང་སྐྱོང་གི་གོ་སྐབས་ཐོབ་པ་ཅིན་ཏེ་ང་བཅས་ཀྱིས་འཕྲོ་མཐུད་དེ་ར་ཏེ་ད་ལྟོ། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་དུས་ཚོད་ཚང་སོང་། ད་ལན་གྱི་གོ་སྐབས་ཡང་ཕུལ་མི་ཚུགས་པས། དྲི་བ་ཡང་དེ་ཅིག་སྦེ་བཞག་དགོ་ནི་མས། དེ་ཚུ་ནཱ་བུ་ནཱ་ང་བཅས་བསྐུལ་བསྒྲགས་ཀྱི་སྐབས་ལུ་མི་སེར་ཚུ་ལུ་ད་བཤད་པ་ག་ཅི་ར་གནང་ནི་རུང་འདི་ལུ་ནཱ་བཀའ་དྲིན་བསྐྱང་གནང་ཟེར་ཞུ་ནི། ཨ་ནི་འབདཝ་ད་ལུ་ད་ད་རུང་ར་ང་བཅས་ད་དོན་ཚན་གུ་འགྱོ་གེ་ལགས། ད་དོན་ཚན་འདི་འབྲུག་ཕུན་སུམ་ཚོགས་པ་གི་འདེམས་ངོ་ལུ་ཨིན་པས་ཞུ་ནི། དོན་ཚན་འདི་ཚུ་བཏོན་བཀའ་དྲིན་བསྐྱང་གནང་ལགས། དོན་ཚན་དང་པ་འདི་མཇུག་བསྡུ་ཡི་ལགས། ད་ནཱ་ལས་མར་གཉིས་པ་གསུམ་པ་བཞི་པ་དང་ལྔ་པ་ཡོད་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་དོན་ཚན་བཞི་ལས་གཅིག་དང་པ་རྐྱབ་ཨང་གཉིས་པ་ཞུ་གེ་ལགས། ལགས། ཨང་གཉིས་པ་ཡ་ལགས། ལགས། ཨང་གཉིས་པ་འདི་བཏོན་བཀའ་དྲིན་བསྐྱང་གནང་ལགས། ལགས། ཨང་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་ལགས། ས་གནས་གཞུང་གི་མ་དངུལ་དང་གནང་སྦྱིན་ཟེར་མས་ལགས། ཨ་ནི་འབདཝ་ད་ལུ་ང་བཅས་ས་དངུལ་ད་ག་དེམ་ཅིག་སྦེ་ད་གཞུང་སྐྱོང་གི་གོ་སྐབས་ཐོབ་ཆོག་འདྲཝ་ཅིག་འབད་བ་ཅིན་ཏེ་ས་གནས་གཞུང་ལུ་མ་དངུལ་འདི་ཚུ་ག་དེ་སྦེ་གནང་ནི་དང་གནང་སྦྱིན་འདི་ཚུ་ག་དེ་སྦེ་གནང་ནི་ཨ་ནི་གུ་གཞི་བཞག་ཞིནམ་ལས་སྦེ་ཏེ་ནཱ་གི་ཁ་ཐུག་ལས་སྐར་མ་3་གྱི་ཏེ་གསལ་བཤད་ཕུལ་དགོ་ནི་མས། ཨ་ནི་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ད་དམངས་གཙོའི་རིང་ལུགས་ལུ་ད་ཨ་ནི་བཟུམ་གྱི་གོ་སྐབས་འདི་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་སྦེ་ཨིན། ད་ག་ཅི་སྨོ་ཟེར་བ་ཅིན་ང་བཅས་ར་གི་འབྲུག་ཕུན་སུམ་ཚོགས་པའི་ལྟ་བ་དང་དམིགས་ཡུལ་གཙོ་བོ་ར་ཏེ་ང་བཅས་ཀྱི་འདྲ་མཉམ་དང་དྲང་བདེན་གྱི་ཐོག་ལུ་ཏེ་དཔལ་འབྱོར་ང་བཅས་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ཡར་འཕར་བཏང་ནི་དང་དེ་ལས་མི་སྡེ་དགའ་སྐྱིད་འབདཝ་ད་ལུ་ད་མི་སྡེ་ལུ་ང་བཅས་ཀྱིས་དགའ་ཏོག་ཏོ་སྐྱིད་ཏོང་ཏོ་སྦེ་བཞག་ནི་འདི་ང་བཅས་ཀྱི་ཨིན་ཟེར་ཞུ་ནི་ཨིན། ད་འདི་ལུ་ང་བཅས་ཀྱི་ད་ས་གནས་གཞུང་ལུ་ང་བཅས་ཀྱིས་ག་དེམ་ཅིག་སྦེ་གཞུང་སྐྱོང་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཏེ་ས་གནས་གཞུང་ལུ་ང་བཅས་ཀྱིས་རྒྱབ་སྐྱོར་འབད་དགོཔ་འདི་ཁག་ཆེ་ཟེར་ཞུ་ནི་ཨིན། དེ་ཡང་ག་ཅི་སྦེ་ཟེར་བ་ཅིན་ད་དཔེར་ན་ང་ར་གི་འདེམས་ཁོངས་ད་གོང་ལུ་ཞུ་དོ་བཟུམ་སྦེ་རྒེད་འོག་ལྔ་འབད་དོ་བ་ལགས། གཅིག་རྩྭ་དཀར་གླིང་། གཅིག་འདི་རྩ་མང་། འབྲས་སྤུངས། མོང་སྒར། དེ་ལས་ང་ར་གི་ཆ་ལི་རྒེད་འོག་ལགས། ང་ར་སྐྱེས་ས་སྦོམ་ས་ཆ་ལི་ཨིན་པས་ལགས། ད་འདི་འབདཝ་ལས་བརྟེན་ཏེ་ང་བཅས་ཀྱི་ད་ས་གནས་གཞུང་ལུ་ང་བཅས་ཀྱིས་ད་མ་དངུལ་བགོ་བཀྲམ་འབདཝ་ད་ལུ་ཏེ་ང་བཅས་ཀྱི་གཞན་མི་གི་རྫོང་ཁག་ད་ང་བཅས་ཀྱི་20་ཡོད་པ་ལགས། རྫོང་ཁག་20་ནང་ལུ་རྒེད་འོག་འབད་བ་ཅིན་205། ད་ང་གི་རྒེད་འོག་ནཱ་ཨིན་ཟེར་ཏེ་ད་མོང་སྒར་རྒེད་འོག་སོ་སོ་ཨ་ནི་བཟུམ་འབདཝ་ད་ལུ་ད་དཔེར་ན་ད་ང་ར་གི་སྐྱེས་ས་སྦོམ་ས་ཆ་ལི་ལས་འབད་ནི་དེ་གིས་ལགས། དེ་རྒེད་འོག་ལུ་ར་ཏེ་མངམ་བྱིན་ནི་ཟེར་འདི་ང་བཅས་ཀྱི་འཆར་གཞི་ནང་མི་ཚུད་ཟེར་ཞུ་ནི་ཨིན་ལགས། ད་དཔེར་ན་ད་ང་བཅས་ཀྱིས་ཡར་ལས་ད་གཞུང་སྐྱོང་གི་གོ་སྐབས་ཐོབ་འབདཝ་ད་ལུ་ང་བཅས་ཀྱི་ནང་ལུ་ད་ང་བཅས་ཀྱི་ཕྱག་ལཱ་གནང་མི་འདེམས་ངོ་ལེ་ཤ་ཡོད་པ་ལགས། གཙོ་འཛིན་ལས་འགོ་བཟུང་སྟེ། ཏེ་འདེམས་ངོ་ཚུ་ཡང་ཏེ་ལྕོགས་གྲུབ་ཡོད། ཉམས་མྱོང་ཡོད། ལམ་ཏེ་ང་བཅས་ཀྱི་ལམ་ལུགས་དང་སྲིད་བྱུས་འདི་ཚུ་ཡང་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་ཨིན་ལགས། ཏེ་འདི་ང་བཅས་ག་ར་སྦུག་ན་བཙུགས་ཞིནམ་ལས་ཏེ་ང་བཅས་ཀྱི་གཞུང་སྐྱོང་གི་གོ་སྐབས་ཐོབ་པ་ཅིན་ང་བཅས་ཚོགས་ཁང་ནང་བསྐྱར་ཞིབ་འབད། ཏེ་འདི་ལུ་ང་བཅས་ཀྱི་མ་དངུལ་འདི་ག་དེམ་ཅིག་ང་བཅས་ཀྱི་ས་གནས་གཞུང་ལུ་བྱིན་དགོཔ་ཨིན་ན། བོ་ལེ་རོ་བྱིན་དགོཔ་ཨིན་ན། ཧའི་ལེགསི་བྱིན་དགོཔ་ཨིན་ན། ད་ཨ་ནི་བཟུམ་སོ་སོ་སོ་འདུག་པ་ལགས། ཁས་བླངས་གསལ་བསྒྲགས་མ་འདྲཝ་མ་འདྲཝ་གི། དཔེར་ན་ང་བཅས་ཀྱི་ཚོགས་པ་ལེ་ཤ་ཡོད་པའི་སྒང་ལས་ཏེ་ཚོགས་པ་སོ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 ་གིས་ད་རིས་ནངས་པ་ག་བཟུམ་ཨ་ནི་སྦེ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ག་བཟུམ་ཕུལ་མི་སླབ་ད་ལུ། ད་ཁས་བླངས་གསལ་བསྒྲགས་ནང་མེད་མི་གི་དཔེར་ན་ད་ང་བཅས་ཀྱི་ཚོགས་རྒྱན་ལྷག་ནི་གི་དོན་ལས་མེན་པ་ལགས། ཚོགས་རྒྱན་ང་ལུ་བཙུགས་དེ་ལས་གཞུང་སྐྱོང་འབད་ནི་གི་དོན་ལས། ད་དཔེར་ན་ཨ་ནི་སྦེ་འབདཝ་ད་ལུ་ཁོང་གིས་ད་ག་ཅི་ནང་འགྱོ་ནི་མས་སླབ་ད་ལུ། ད་ང་བཅས་མི་སེར་གྱིས་མཁྱེན་དགོཔ་འདི་ག་ཅི་འདུག་སླབ་ད་ལུ། དམངས་གཙོའི་རིང་ལུགས་ལུ་དང་པ་འདི་ག་ཅི་འབད་དགོ་སླབ་ད་ལུ་ང་བཅས་ཐུགས་བསམ་བཞེས་ཨ་ནི་གནམ་མེད་ས་མེད་དྲནམ་བསྟེན་དགོ་ལགས། དྲནམ་ག་དེ་སྦེ་བསྟེན་དགོ་སླབ་ད་ལུ། ད་གཅིག་འདི་ང་བཅས་ཀྱི་ངན་ལྷད་ཀྱི་དབང་ལུ་ཤོར་ནི་མི་འོང་ལགས་གཅིག། གཉིས་པ་འབདཝ་ད་ལུ་ཏེ་དབང་དང་རྒྱུ་སྟོབས་ཡོད་མི་གི་མི་ལུ་ཡང་འགྱོ་ནི་མི་འོང་ཟེར་ཞུ་ནི་ཨིན་ལགས། ཨ་ནི་བཟུམ་འབདཝ་ད་ལུ་ད་ང་བཅས་ས་གནས་གཞུང་གི་ད་གོང་གི་ང་བཅས་ཀྱི་ད་དཔེར་ན་ད་ཁས་བླངས་གསལ་བསྒྲགས་ཀྱི་ཐད་ལས་སྦེ་ང་གིས་ཨ་ཙི་ཅིག་ཕར་ལས་སྦེ་བཀོད་དེ་འོང་ཡི་ལགས། ཨིན་དེ་འབད་རུང་ད་ང་བཅས་བློག་གྲེནཊསི་སླབ་གནང་སྦྱིན་ཨིན་མས་པ་ལགས། གནང་སྦྱིན་ད་ང་བཅས་ས་གནས་གཞུང་གི་ད་མ་དངུལ་འདི་ང་བཅས་གཞུང་སྐྱོང་ག་དེམ་ཅིག་སྦེ་ཐོབ་པ་ཅིན་མ་བཏུབ་བཏུབ་སྦེ་ང་བཅས་ཀྱིས་ལེགས་ཤོམ་སྦེ་དྲན་དྲན་སྦེ་ཏེ་མོང་སྒར་ནང་ཕུལ་མི་བཀྲ་ཤིས་གཡང་རྩེ་ཨ་ནི་སྦེ་ང་བཅས་ཀྱི་འཆར་གཞི་ནང་ཡོད་ཟེར་ཞུ་ནི་སྦེ་ཨིན། ལགས་ལགས་བཀའ་དྲིན་ཆེ་ལགས། ལགས་ད་མ་པ་ས་གནས་གཞུང་གི་ད་མ་དངུལ་དང་གནང་སྦྱིན་ཨིན་མས། ད་ཨ་ནི་གི་ལོ་རྒྱུས་ལུ་འབདཝ་ད་ལུ་ད་མ་པ་འདས་པའི་གཞུང་ཚུ་གི་ཁ་ཐུག་ལས་གནང་སྦྱིན་འདི་ཚུ་མ་བཏུབ་པར་གནང་སྟེ་འདུག་ལགས། ཨིན་དེ་འབད་ཟེར་རུང་འདི་ཚུ་གིས་རྒེད་འོག་ནང་ལུ་ཕར་ཕན་མ་ཐོགས་མེན་པས། ཕན་ཐོགས་ནུག་ས་གནས་གཞུང་ནང་ལུ་ལགས། ཨིན་རུང་འདི་གིས་ལང་མི་ཚུགས་པས་ཟེར། ད་ཁ་སྐོང་དགོ་ནི་མས་ཟེར་མས་པ་ལགས། ད་མི་སེར་གྱི་ཞུ་བ་འདི་ཨ་ནི་མས་ལགས། ད་ས་གནས་གཞུང་གི་མ་དངུལ་འདི་གིས་ལང་མི་ཚུགས་པས། ཁ་སྐོང་དགོ་ནི། འདི་ཚུ་གནང་ས་གཟིགས་མ་ག་ལགས། གནང་པ་ཅིན་ག་དེ་སྦེ་གནང་ནི་ཨིན་ན། མ་དངུལ་ག་དེ་ལས་འཚོལ་གནང་ནི་ཨིན་ན། ཨ་ནི་ཅིག་གསུང་དགོ་ནི་མས་ལགས། ལགས་ལགས། ད་འདི་འདི་ནཱ་གིས་གསུང་མི་འདི་ལེགས་ཤོམ་ཨིན་མས་ཟེར་ཞུ་ནི་སྦེ་ཨིན། ད་དཔེར་ན་ད་ཅི་ང་གིས་ད་རྫོང་ཁག་20་ནང་ལུ་ད་ང་བཅས་ཀྱི་མོང་སྒར་ནང་བྱིན་མི་འདི་མགར་ས་ནང་བྱིན་ནི་སླབ་ད་ལུ་ཨ་ཙི་ཅིག་མཛད་ཚུགས་ནུག་ལགས། ད་མི་རློབས་དང་འཁྲིལ་དགོ་པས་ལགས། ད་ད་ཅི་གི་ཞུ་མི་ནང་འདི་ད་ང་བཅས་ཀྱི་བསམ་འཆར་ཨིན་མས་ལགས། ད་ལྟོ་གི་འདི་ལགས། ང་བཅས་ཀྱི་བསམ་འཆར་མ་འདྲཝ་མ་འདྲཝ་ཨིན་ལགས། དཔེར་ན་ང་བཅས་ཀྱི་མཁས་མཆོག་དང་སའིན་ཊིསཊ་ཅིག་ཨིན་མས་ལགས། སའིན་ཊིསཊ་འདི་ཚུ་གིས་འབདན་པུརུཕ་འབད་འོང་པ་ལགས། ད་ནི་ཨེ་ཨིན་པ་ཅིན་ཨེ་ཟེར། བི་འབད་བ་ཅིན་བི་ཟེར། ད་ལྟོ་གི་ལས་རིམ་ནང་འདི་ང་བཅས་ཀྱིས་ད་བསམ་འཆར་ཕུལ་ནི་གི་འབད་བ་ལས་བརྟེན་ཏེ་ད་དཔེར་ན་ད་ང་གིས་ས་གནས་གཞུང་ལུ་ད་ནཱ་གིས་གསུང་དོ་བཟུམ་སྦེ་ད་ ད་ང་བཅས་ཀྱིས་ཁོང་གི་ད་གནས་སྟངས་དང་འཁྲིལ་ཏེ་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ད་དགོ་པ་ཅིན་ང་བཅས་ཀྱིས་ཕུལ་ནི་སྦེ། ཏེ་གནས་སྟངས་སྐྱོ་སུ་ཅིག་ཡོད་པ་ཅིན་དེ་ལུ་ང་བཅས་ཀྱིས་ཤུགས་བཏོན་དགོ་ལགས། ཏེ་ལེགས་ཤོམ་ཅིག་ཡོད་པ་ཅིན་ཏེ་ང་བཅས་ཀྱིས་ད་མི་རློབས་དང་འཁྲིལ་དགོ་པས་ལགས། མི་རློབས་དང་དེ་ལས་དཀའ་ངལ་མི་སྡེ་ལུ་ག་བཟུམ་འདུག་ག། ཏེ་ང་བཅས་ཀྱིས་དེ་ལུ་འོས་འབབ་ཡོད་པ་ཅིན་ཡོད་པས། མེད་པ་ཅིན་མེད་པས། ཨ་ནི་སྦེ་འགྱོ་འོང་ཟེར་ཞུ་ནི་སྦེ། ལགས། ལགས་སོ། ཅིག་ང་བཅས་ར་ས་གནས་གཞུང་གི་ལོ་རྒྱུས་སླབ་འབདཝ་ད་ས་གནས་གཞུང་ནང་ལུ་ཕར་སྡེ་པའི་གཞུང་གི་ཁ་ཐུག་ལས་ཏེ་མ་དངུལ་འདི་ཚུ་གནམ་མེད་ས་མེད་དབང་ཚད་འབོར་ཆེ་ཏོག་ཏོ་སྦེ་བྱིན་བཞག་ནུག་པ་ལགས། དབང་ཚད་འབོར་ཆེ་ཏོག་ཏོ་བྱིན་སྦེ་འདི་ནང་ས་གནས་གཞུང་ནང་ལུ་ཁྱད་རིག་དང་ལྡན་པའི་གི་མ་དངུལ་སྤྱོད་ཤེས་མི་མི་མེདཔ་ལས་བརྟེན་ཏེ་གིས་སྦེ་མ་དངུལ་འདི་ཚུ་ལོག་འགྱོ་བའི་གི་གནས་ཚུལ་འདི་ཚུ་ཡང་ཐོན་ཡི་ལགས། ཨ་ནི་འབདཝ་ད་ལུ་འདི་ཚུ་ཅིག་ནཱ་གིས་ག་དེ་སྦེ་གཟིགསཔ་མས་ག་ཟེར། ས་གནས་གཞུང་ལུ་ལྕོགས་གྲུབ་མེདཔ་བཟུམ་སྦེ་གཟིགསཔ་མས་ག་ལགས། ས་གནས་གཞུང་ལུ་མ་དངུལ་འདི་ཚུ་འབོར་ཆེ་ཏོག་ཏོ་གནང་སྟེ་འབད་རུང་འདི་ནང་སྤྱོད་མ་ཚུགས་པ་ཅིན་འཕྲོ་བརླག་འགྱོ་ནི་མས་མེན་ན། ག་དེ་སྦེ་ལགས། ནཱ་གི་ཐུགས་འཆར་ཅིག་ག་དེ་སྦེ་ཡོད་ལགས། ད་ས་གནས་གཞུང་ལུ་འབད་བ་ཅིན་ང་བཅས་ཀྱིས་ཁེ་ཕྱོགས་འདི་ལེ་ཤ་ར་བཙུགས་དགོ་ཞུ་ནི་སྦེ་ཨིན་ལགས། ཁེ་ཕྱོགས་མིན་འདུག་པ་ལགས། ས་གནས་གཞུང་ལུ་ལགས། ད་ཕར་ང་བཅས་ས་གནས་གཞུང་གི་ད་དཔེར་ན་རྒེད་འོག་ཅིག་ནང་ཨིན་མས། ད་རྒེད་འོག་ནང་འགྱོ་བའི་སྒང་ལས་ཕར་ང་བཅས་ཀྱི་ལག་ལེན་འཐབ་མི་ཁྲིམས་ཧ་གོ་མི་འདི་ཚུ་ལེགས་ཤོམ་མིན་འདུག་པ་ལགས། ད་འདི་འབད་ནི་འདི་གིས་ད་ང་བཅས་ཀྱི་ད་ཐབས་ལམ་ཅིག་ང་བཅས་ཀྱི་ད་སོ་ལུ་ཤཱན་ཅིག་མས་པ་ལགས། ཨ་ནི་ག་ཅི་ཐོབ་མས་སླབ་ད་ལུ་ད་ས་གནས་གཞུང་དང་ང་བཅས་ཀྱི་ད་ལྟོ་དཔེར་ན་ཡར་ཚོགས་ཁང་ནང་ཨིན་མས་པ་ལགས། ད་ཨ་ནི་འདི་སོ་སོ་སྦེ་བཟོ་དགོཔ་འདུག་ཟེར་མནོཝ་མས་ལགས། དབང་ཚད་བྱིན་དགོ་པས་པ་ལགས། དབང་ཚད་བྱིན་ཞིནམ་ལས་རྒེད་འོག་རྒེད་འོག་ནང་དབང་ཚད་བྱིན་ཞིནམ་ལས་དེ་ལུ་ང་བཅས་ཀྱི་ཁེ་ཕྱོགས་འདི་མ་པ་ལས་ར་ཐོན་འོང་པ་ལགས། ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་བི་སི་སི་ཨའི་དང་ཀའུན་སིལ་གྱི་ལགས། ད་ཨ་ནི་འདི་ད་ལྟོ་མ་པ་ཉོགས་བཤད་འདུག་པ་ལགས། གནམ་མེད་ས་མེད་དཀའ་ངལ་ཨིན་མས་ལགས། དཀའ་ངལ་སྦོམ་ཤོས་འདི་ར་ད་ཨ་ནི་ཡོད་པ་ལས་བརྟེན་ཏེ་ང་བཅས་ཀྱིས་ད་ཁོང་གི་མ་དངུལ་འདི་བཙུགས་བཞག། དེ་ལས་མ་གི་ལས་ཧ་ལམ་ལོག་འགྱོ་ཕར་འགྱོ་ཚུར་འགྱོ་སྦེ་ད་ཨ་ནི་རྩེདམོ་རྩེ་དོ་བཟུམ་ཨིན་པ་ལགས། ཕུཊ་བོལ་རྩེ་དོ་བཟུམ་སྦེ་ལགས། ལགས། ད་ནི་ཨ་ནི་འདི་རྩེདམོ་རྩེ་དོ་བཟུམ་སྦེ་ཨིན་མི་ཁར་ལུ་དེ་ནང་ལུ་ངན་ལྷད་འདི་ཚུ་ཡང་འབྱུང་ནི་གི་ཉེན་ཁ་ད་ཅི་ནཱ་གིས་གསུངས་ཡང་གསུངས་ཏེ། ཨ་ནི་འབདཝ་ད་འདི་ཚུ་ཅིག་བཀག་ཐབས་སྔོན་འགོག་འབད་དགོཔ་མནོ་བསམ་ཁག་ཆེ་ག་དེ་སྦེ་མཛད་ནི་གི་འཆར་གཞི་ཡོད་ལགས། ག་དེམ་ཅིག་སྦེ་གཞུང་སྐྱོང་གོ་སྐབས་ཐོབ་འགྱོ་ཞུ་བ་ཅིན་ལགས། ངན་ལྷད་ཐོན་ནི་གོ་སྐབས་གནམ་མེད་ས་མེད་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལུ་ང་བཅས་ག་དེམ་ཅིག་སྦེ་གཞུང་སྐྱོང་ཐོབ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱི་ས་གནས་གཞུང་ནང་དཔེར་ན་ད་ང་བཅས་ནང་ལུ་ཌི་ཇི་ཊལ་སིས་ཊམ་ད་ང་བཅས་ཀྱི་སྲིད་བྱུས་འདི་ཚུ་བརྩམ་དགོ་ཡོད་པ་ལགས། ད་ང་བཅས་ཀྱི་ད་དཔེར་ན་ང་བཅས་ཀྱི་པྲོ་སི་ཌིའར་སླབ་མས་པ་ལགས། བྱ་རིམ་འདི་ཚུ་པྲོ་སི་ཌིའར་འདི་ཚུ་དེ་ལས་ང་བཅས་ལོསི་ཏེ་སྒྲིག་གཞི་འདི་ཚུ་མ་འདྲཝ་མ་འདྲཝ་སྦེ་མི་མཁས་མཆོག་འདི་ཚུ་ཡང་ཚང་དགོ་པས། ད་ངོ་མ་འདི་ར་ང་བཅས་ཌི་ཇི་ཊལ་ཝེསི་ནང་སྦེ་ཏེ་ང་བཅས་ཀྱིས་ཕར་ག་ཅི་འབདཝ་ཨིན་ན། དཔེར་ན་ད་ལྟོ་ང་ད་སིསི་ཀེ་མ་ར་ནང་འབད་བ་ཅིན་དཔེ་ཆུང་ཀུ་ཅིག་ལགས། ད་ལྟོ་གི་ད་མ་པ་འགྱོ་མི་བཏུབ་དོ་ལགས། ལེགས་ཤོམ་སྦེ་ར་འདི། ཨིན་དེ་འབད་རུང་སིསི་ཀེ་མ་ར་ནང་ལུ་ང་བཅས་ད་ཁྱིམ་ནང་མི་དགོ་པས་ལགས། ག་ཡ་ཨརཝ་འོང་པ་ཅིན་ཨརཝ་ཟེར་འོང་པ་ཅིན་ཏེ་ང་བཅས་ཕོན་ནང་ཌི་ཝའིསི་ནང་ལུ་ཌི་ཊེཀཊ་འབད་འོང་ལགས། དེ་བཟུམ་སྦེ་ང་བཅས་ཀྱིས་ད་འཕྲུལ་ཆས་འདི་ཚུ་ཡང་གནམ་མེད་ས་མེད་ཨ་ནི་ཡར་འཕར་བཏང་སྦེ་ང་བཅས་སོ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 ་སྦེ་བཟོ་ནི་གི་ཨ་ནི་བཟུམ་ཅིག་མཐོངམ་མས་ལགས། མ་པ་དེ་བཟུམ་རང་གིས་ང་བཅས་ད་ངན་ལྷད་ཀྱི་ལོ་རྒྱུས་སླབ་ཤེས་ཀྱི་ལགས། ད་ང་བཅས་ས་གནས་གཞུང་གི་མས། ད་དུས་ཚོད་ག་མིན་ནུག། ད་གོ་མ་ཏེ་ཨིན་རུང་ཅིག་ང་བཅས་ཀྱིས་ད་གནང་སྦྱིན་འདི་ག་དེམ་ཅིག་སྦེ་ག་དེ་སྦེ་གནང་ནི་གི་འཆར་གཞི་ཅིག་ཡོད་གོ་ལགས། རྒེད་འོག་ནང་ལུ་ག་དེམ་ཅིག་སྦེ་གཞུང་སྐྱོང་གོ་སྐབས་ཐོབ་པ་ཅིན་ལགས། གནང་སྦྱིན་འདི་འོས་འབབ་ག་དེ་སྦེ་གཟིགས་དོ་གོ་ལགས། ཐེབས་གནང་ནི་གི་ལགས། ད་ལྟོ་ང་གིས་ཐད་ཀར་དུ་གནང་སྦྱིན་ད་དཔེར་ན་འབུམ་ 20 འབུམ་ 30 ད་ད་རེས་ནངས་པ་ནི་ང་བཅས་ཀྱི་པར་ཊི་འདི་ཚུ་གིས་ལགས། ཚོགས་པ་འདི་ཚུ་གིས་གསུང་ནི་འདུག་པ་ལགས། ད་ད་ལྟོ་གཞུང་སྐྱོང་ར་མ་ཐོབ་པ་སྨོ་ཤིག་ལགས། ཨ་ནེམ་ཅིག་ཨིན་ཟེར་ཨ་ནེམ་ཅིག་ཨིན་ཟེར་འདི་ང་བཅས་ད་ཞུ་མི་ཚུགས་པས་ལགས། ལགས། ད་ནམ་ན་ཟེར། ལགས་བཀའ་དྲིན་ཆེ། ད་ང་བཅས་གཅིག་ཁར་གོ་སྐབས་ཨ་ནེམ་ཅིག་སྦེ་བཟོཝ་མས་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ནཱ་ལས་མར་སྐར་མ་ 6 གི་རིང་འདེམས་ངོ་ཚུ་གི་བར་ན་དྲི་ལན་གྱི་ད་འདེམས་ངོ་གཉིས་ཀྱིས་ད་ཅི་ལས་ཕྱག་སེང་གནང་ཡི། ད་རུང་འདི་གི་ཧེ་མ་མི་སེར་དམངས་གཙོའི་ཚོགས་པའི་འདེམས་ངོ་ཁ་ཐུག་ལས་ད་ཅི་ལས་མཇུག་མ་བསྡུ་ལས་ར་ཕྱག་སེང་གནང་སྟེ་ལགས། ཨ་ནི་འབདཝ་ལས་གོ་སྐབས་ནཱ་ལས་སྦེ་འགོ་བཙུགས་གེ་ཟེར་ཞུ་ནི། ད་དམངས་གཙོའི་ཚོགས་པའི་འདེམས་ངོ་ཁ་ཐུག་ལས་ལགས། བཀའ་དྲིན་ཆེ་ལགས། ང་བཅས་དམངས་གཙོ་ཚོགས་པ་གིས་གཞུང་སྐྱོང་མི་གི་སྐབས་ལུ་རྒེད་འོག་རེ་རེ་ནང་ལུ་གནང་སྦྱིན་འབུམ་ 20 20 བཞག་ཡི་ཟེར་ཞུ་ནི་སྦེ་ཨིན་ལགས། དེ་གིས་མི་སེར་ལུ་ག་དེམ་ཅིག་ཕན་ཐོགས་ཡི་ག་མི་སེར་ཚུ་གིས་ལེགས་ཤོམ་སྦེ་ར་ཧ་གོ་ལགས། རྒེད་འོག་ནང་ལས་མར་ལྷ་ཁང་ཉམས་བཅོས། འཐུང་ཆུ་གི་ཉམས་བཅོས། གར་ལམ་གྱི་ཉམས་བཅོས། སློབ་གྲྭ་གི་ཉམས་བཅོས། ལེ་ཤ་ར་ཕན་ཐོགས་ཡི་ཟེར་ཞུ་ནི་སྦེ་ཨིན་ལགས། འདས་པའི་གི་ལོ་ལྔ་གི་ནང་འཁོད་ནང་རྒེད་འོག་གནང་སྦྱིན་འབུམ་ 20 བྱིན་མི་ཡང་མེདཔ་བཟོ་ད་ནུག་ཟེར་ཞུ་ནི་སྦེ་ཨིན་ལགས། ད་གལ་སྲིད་ག་དེམ་ཅིག་སྦེ་ནཱ་ཕུན་སུམ་ཚོགས་པ་གི་གཞུང་སྐྱོང་ནི་གི་གོ་སྐབས་ཐོབ་འགྱོ་འདྲཝ་ཅིག་འབད་བ་ཅིན་ནཱ་གིས་གསུངས་ཏེ་ཏེ་ནཱ་གིས་གནང་སྦྱིན་འདི་མཁོ་སྒྲུབ་འབད་ནི་ཨིན་ཟེར་གནང་སྦྱིན་བཞག་ནི་ཨིན་ཟེར། ཏེ་བཞག་པ་ཅིན་ག་ཅི་གི་དོན་ལུ་བཞག་ནི་ཨིན་ན། ཁག་ཆེ་ཤོས་ག་ཅི་གཟིགསཝ་མས་ནཱ་གིས་གནང་སྦྱིན་བཞག་ནི་གི་དོན་ལུ་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ཟེར་ཞུ་གེ་ལགས། ད་ག་དེམ་ཅིག་སྦེ་འབྲུག་ཕུན་སུམ་ཚོགས་པ་འདི་གཞུང་སྐྱོང་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ད་ལྟོ་གནང་སྦྱིན་འདི་ད་ནཱ་མི་སེར་དམངས་གཙོ་ཚོགས་པ་བཟུམ་སྦེ་འབུམ་ 20 ལོ་ 30 ལོ་ 70 ལོ་ཟེར་མེན་པར་ད་ང་བཅས་ཀྱིས་ནཱ་འབད་ནཱ་ཟེར་སྲིད་བྱུས་དང་ལམ་ལུགས་དང་འཁྲིལ་ཏེ་ལམ་ལུགས་དང་སྲིད་བྱུས་དང་འཁྲིལ་ཏེ་ད་དགོཔ་ག་ཅི་འདུག་ག། ཁོང་ལུ་དགོཔ་ཏན་ཏན་ར་ཨིན་མས་ག། ད་ང་བཅས་ཀྱིས་ཨ་ནི་བཟུམ་ཨིན་ང་བཅས་འདེམས་ངོ་ཡོད་པ་ལགས། གཟུངས་ཁང་ 20 ནང་ལགས། ད་ 47 འདུག་འདེམས་ངོ། ད་འདེམས་ངོ་འདི་ཚུ་ང་བཅས་ག་ར་གསུང་གྲོས་ཞིབ་ཞིབ་གནང་། ད་ཨ་ནི་འབདཝ་ད་ལུ་ལེགས་ཤོམ་འདུག་ག་མིན་འདུག་ག། དེ་ང་བཅས་ཀྱིས་མ་པ་འབད་ནི་འདི་ང་བཅས་ཀྱིས་ད་ ད་མི་སེར་ལུ་ང་བཅས་ཕྱག་ཞུ་ནི་སྦེ་ནཱ་ད་ལྟོ་ནཱ་ཡང་ཕྱག་ཞུ་བར་ནཱ་བཅར་ནུག་པ་ལགས། ང་ཡང་ཕྱག་ཞུ་ནི་སྦེ་ནཱ་ར་ཨིན་ལགས། ཨིན་དེ་འབད་རུང་ང་བཅས་འབྲུག་ཕུན་སུམ་ཚོགས་པ་གིས་འདྲ་མཉམ་དང་དྲང་བདེན་གྱི་ཐོག་ལས་ད་ལྟོ་ང་བཅས་ཞུ་མི་ཚུ་ལགས་འདི་དཔལ་འབྱོར་གོང་འཕེལ་གྱི་མེན་པ་ལགས་འདི། ཨ་ནི་མ་འོངས་པ་གི་ལོ་རྒྱུས་མེན་པ་ལགས། མ་འོངས་པ་ནང་ལུ་ད་ལྟོ་ང་གིས་ད་ཀོ་རོར་གསུམ་ང་གིས་ཡོད་ཟེར། ད་ནཱ་ད་པརསི་ནང་སྦེ་ང་གི་པོ་ཀེཊ་ནང་འབད་བ་ཅིན་100ཅིག་བཞག་ང་ལུ་ད་ཀོ་རོར་ཨ་ནེམ་ཅིག་ཡོད་ཟེར། དེ་བཟུམ་ཅིག་མེན་པ་ལགས། དཔེར་ན་ནཱ་གི་20་ལེཀསི་གི་ནང་བཞིན་ཨ་ནི་བཟུམ་ཨིན་མས་ལགས། ཨ་ནི་གི་ག་ཅི་ལོ་ད་ང་བཅས་ཀྱི་ལྷ་ཁང་དགེ་འདུན་ཚུ་ཉམས་ཅིག་སྦེ་ལོ་ཡར་ལོ་མར་ལོ། ད་དཔེར་ན་པ་ཝར་ཊི་ལར་འདི་ཚུ་བལྟ་མས་ལགས། ད་པ་ཝར་ཊི་ལར་འདི་ཚུ་ཕར་ཉོ་སྟེ་ནུག་ལགས། ཕར་ག་ཅི་ལོ་ཚལ་མ་ནང་ལས་ཕར། དཔེར་ན་ང་བཅས་ཀྱི་ཡར་སྤུ་ན་ཁ་དང་སྤ་རོ་བཟུམ་ཅིག་ནང་པ་ཝར་ཊི་ལར་དགོ་ས་ལུ་པ་ཝར་ཊི་ལར་མེད། ཏེ་མེད་མི་གིས་ཕར་ཚལ་མ་ནང་ལས་ཕར་མར་ཤར་ཕྱོགས་ལུང་པ་ལས་ཕར་བཀལ་བཞག། ཏེ་ལ་ལུ་ཅིག་དགོ་ས་ལུ། ད་ལྟོ་དཀའ་ངལ་ག་ཅི་འདུག་ལགས། ད་ནཱ་གིས་དེ་སྦེ་གཞུང་ལུ་ནཱ་གིས་འབདཝ་ད་ལུ་འབད་ཡི་ཟེར་མེན་པ་ལགས། ང་གིས་འདི་པི་ཌི་པི་གི་ཨ་ནི་གཞུང་འབད་བའི་སྐབས་ལུ་འདི་ཚ་ཁ་མ་ཚུད་ནུག་ཟེར་ང་གིས་མནོཝ་མས་ལགས། ཚ་ཁ་མ་ཚུད་མི་གི་དོན་དག་འདི་ད་ཨ་ནི་མེན་པ་ལགས། ད་ཕར་སྤུ་ན་ཁ་དང་སྤ་རོ་བཟུམ་ཅིག་ནང་ད་ཨ་རིང་ནང་ལུ་པ་ཝར་ཊི་ལར་དགོ་ནི་གི་ས་ཁར་ལུ་ནཱ་གིས་མེད་མི་གི་ས་ཁོངས་ནང་བཀལ་བཞག། ཏེ་ཕར་ད་ལྟོ་ནཱ་འོ་གནམ་མེད་ས་མེད་ཕར་དཀའ་ངལ་ཏན་ཏན་ལགས་ཕར། ད་དཔེར་ན་ཕར་ནི་ལགས། ཨ་ནི་ཨ་ཙི་ཅིག་ལགས། ལགས། 2་མི་ནིཊ་ཨ་ནི་1་མི་ནིཊ་ལགས། ལགས། ད་ཨ་ནི་མི་ནིཊ་གཅིག་འདི་ཞུ་དགོ་ཡོད་པ་ལགས། ལགས། ག་ཅི་སྨོ་སླབ་ད་ང་གིས་ཨ་ཙི་བསམ་པ་མི་བཟོད་པ་ལགས། ལགས། ད་ཨ་ནི་འབདཝ་ད་ལུ་ཕར་སྤུ་ན་ཁ་ལུ་དཔེར་ན་ཁོང་གིས་ཧེ་མ་ཧ་ཡ་རིང་ཅར་ཇེས་ཟེར་མེན་པ་ལགས། ལགས། རེན་ཊལ་འདི་ཨ་ནི་ཨེ་ཨེམ་སི་ལས་སྦེ་ཨེ་ཨེམ་སི་ལས་གླ་ཆ་ཉུང་ཤོས་ནང་ལེན་མི་གིས་ད་རིས་ནངས་པ་འབད་བ་ཅིན་འདི་ཧ་ལམ་ཅིག་འཛེམ་འཛེམ་གྱི་ལོ་རྒྱུས་མས་ལགས། ཁོང་ཕར་གནམ་མེད་ས་མེད་མི་སེར་འདི་ཚུ་ལགས། དཀའཝ་སྤྱད་དོ་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ། ལགས་སོ། ལགས་མཉམ་རུབ་ཚོགས་པའི་ཁ་ཐུག་ལས་ལགས། ད་འབྲུག་ཕུན་སུམ་ཚོགས་པ་གིས་ག་དེ་སྦེ་ཟེར་ན་ང་མི་ཞུ། དེ་འབདཝ་ད་གཞུང་སྐྱོང་བཞི་པ་ལོག་སྟེ་ང་བཅས་ལུ་གོ་སྐབས་གནང་པ་ཅིན་ཏེ་བློག་གི་རེནཊ་གནང་སྦྱིན་འདི་ད་བརྒྱ་ཆ་ལྟེ་བ་དང་ཏེ་ས་གནས་གཞུང་སྐྱོང་འདི་50་50་སྦེ་ཕུལ་ནི་ཨིན་ལགས། ཨ་ནཱ་ལུ་ཡང་ད་ད་ལྟོ་འབད་བ་ཅིན་ང་བཅས་ཀྱི་ལམ་ལུགས་དང་སྒྲིག་གཞི་འདི་གཞུང་ལྟེ་བ་གིས་སྦེ་གནངམ་མས་པ་ལགས། ད་ས་གནས་གཞུང་ལུ་དབང་ཚད་ཁོང་ར་ལུ་ཕུལ་ནི་ལགས། བློག་གནང་སྦྱིན་ཡང་འབོར་ཆེ་ཏོག་ཏོ་བརྒྱ་ཆ་50་གནང་བ་གིས་མ་དོ་བར་དྲི་བ་སྦེ་གསུང་བཀའ་དྲིན་ཆེ། ལོ་ལྟར་བཞིན་དུ་ང་བཅས་ཀྱིས་དྲི་བ་གི་གོ་སྐབས་ཨིན་ལགས། ནཱ་གིས་ཨ་ནི་དོགས་སེལ་གྱི་མེན་ལགས། དྲི་བ་གསུངས་ཤིག་ལགས། དྲི་བ་ལགས། ད་དྲི་བ་འདི་ད་ལྟོ་ཐོབ་པའི་མི་གི་གནང་སྦྱིན་འདི་ད་ལྟོ་འབད་བ་ཅིན་ཨ་ནི་སྦེ་ཨིན་ལགས། རྒེད་འོག་གཅིག་ལུ་བློག་རེནཊ་ཧེ་མ་འབུམ་50་ཐོབ་མི་འདི་ད་འབུམ་100་ཐོབ་དོ་ལགས། དཔེ་འབད་བ་ཅིན་ཆ་ལི་ལུ་ཉུང་མཐའ་ཨ་ནེམ་ཅིག་ཐོབ་དོ་ལགས། ད་ཨ་ནི་བཟུམ་བློག་རེནཊ་འདི་ཏེ་འཕྲོ་མཐུད་དེ་ར་ཏེ་གནང་འོང་ག་ཟེར། ཏེ་དབང་ཚད་འདི་ས་གནས་གཞུང་སྐྱོང་ལུ་བཞག་ནི་ཨིན་ན། ཏེ་ཡང་ཅིན་ད་ལྟོ་བཟུམ་ར་སྒྲིག་གཞི་འདི་གཞུང་ལྟེ་བ་གིས་གནང་ནི་སྨོ་ཟེར། ད་མཉམ་རུབ་ཚོགས་པ་གིས་འབད་བ་ཅིན་ད་དབང་ཚད་ཨོ་ཊོ་ནོ་མི་འདི་ཁོང་ལུ་ཕུལ་དོ་ལགས། ཏེ་ནཱ་གིས་ག་དེ་སྦེ་འཆར་གཞི་ཡོད་ག་ཁས་བླངས་ག་དེ་སྦེ་ཡོད་ག་ཟེར་ཞུ་ནི་ཨིན་ལགས། ད་ང་དྲག་ཤོས་འཐུས་མི་ད་འདེམས་ངོ་ལུ་ང་གིས་ལན་ཅིག་ཞུ་བ་ཅིན་ལགས། ད་ལན་འདི་ང་བཅས་ཀྱིས་ཏན་ཏན་སྦེ་ཞུ་མི་ཚུགས་ལགས། ད་ལྟོ་གི་འདི་ད་ལྟོ་གི་ཁས་བླངས་གསལ་བསྒྲགས་ནང་འདི་ཡོད་ལགས། ང་བཅས་ཀི་ཏབ་ནང་འདི་པོ་ཏི་པོ་ཏི་ཟེར་གསུང་ནི་འདུག་པ་ལགས་ལ་ལུ་ཅིག་གིས་ལགས། ད་ཤོག་ལེབ་ར་ང་བཅས་ཁ་བྱང་རྐྱབ་པ་ཅིན་འདི་ཧ་ལམ་ཐོན་ནི་མས་པ་ལགས། ལ་ལུ་ཅིག་གིས་འདི་200་300་400་འདུག་ལགས། ནཱ་བུ་ནཱ་ཟེར་ད་ང་བཅས་ཀྱི་ཚོགས་པ་འདི་ཚུ་ད་ལྟོ་ཚོགས་པ་འདི་མ་པ་ནཱ་ང་བཅས་ཀྱི་མི་མང་འབྲུག་མི་ཡོངས་ཀྱིས་ཏེ་ང་བཅས་ཀྱི་ད་ལྟོ་ཨ་ནི་མས་པ་ལགས། གཅིག་འདི་ད་ཁོང་ར་གདམ་ཁ་རྐྱབ་ནི་གི་ཨིན་མས་པ་ལགས། ད་གདམ་ཁ་རྐྱབ་ནི་གི་དོན་ལས་གདོང་ཁར་འཐོན་འབདཝ་ད་ལུ་ད་ངོ་མ་འདི་ར་ད་ཧེ་འདས་པའི་གཞུང་གིས་ད་ང་བཅས་ཀྱིས་མ་དངུལ་ཨ་ནེམ་ཅིག་བཞག་ནུག་ལོ་དེམ་ཅིག་བཞག་ནུག་ལོ་ཟེར། ད་ལྟོ་འདི་མ་པ་འདི་ལེགས་ཤོམ་ཅིག་ང་གིས་གནས་སྟངས་འདི་ལེགས་ཤོམ་མི་མཇལ་ཟེར་ཞུ་ནི་ཨིན་ལགས། ད་ག་ཅི་སྨོ་སླབ་ད་ལུ་ད་མ་འོངས་པ་གི་མནོ་བསམ་བཏང་དགོ་པས་ལགས། ད་ང་བཅས་ཀྱིས་མ་པ་ཨིན་ནི་འདི་ཁས་བླངས་གསལ་བསྒྲགས་འདི་ཆ་ཡར་ལས་ང་བཅས་ཀྱི་བཙག་འཐུ་ལྷན་ཚོགས་ལས་ང་བཅས་ཀྱིས་ག་ར་གནང་བ་གནང་སྟེ་ཨ་ནི་སྦེ་ག་ར་གྲུབ་ཚར་ནུག་པ་ལགས། གྲུབ་སྟེ་འབད་རུང་ཡང་ད་ལྟོ་མ་དངུལ་ཨ་ནི་གི་ཨ་ནི་ཅིག་ཧེ་མ་གི་ང་བཅས་ཀྱིས་ཨ་ནི་འབད་དགོ་ཟེར་འདི་ཡོད་ར་མེད་ལགས། ཏེ་ང་བཅས་ཀྱིས་ནམ་ནཱ་ཟེར་དགོ་པ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་དགོ་པ་ཅིན་ཕུལ་ནི། ཏེ་མ་པ་ར་མེད་མ་བཏུབ་པ་ཅིན་ཏེ་ང་བཅས་ཀྱི་ཏེ་གཞུང་གི་ཏི་རུ་ཨིན་མས་པ་ལགས། ལགས་ལགས། ཨ་ནི་འབདཝ་ད་མི་མང་གི་ཏི་རུ་ཨིན་མས། ཨ་ནི་འདི་འགྱོ་མི་བཏུབ་ལགས། ལགས། ཏེ་ང་བཅས་ཀྱིས་ནམ་ནཱ་ཟེར་གོ་སྐབས་མཇུག་ཅིག་འབྲུག་མཐུན་སྒྲིལ་ལུ་ཕུལ་ད་གེ་ལགས། ཐུང་སུ་སྦེ་ཕུལ་ལགས། ལགས། མ་པ་ང་ར་གིས་བཀོད་ནི་ཡོད་པའི་དྲི་བ་འདི་ཐིབས་བཟུམ་ཅིག་ཐོན་ཡི། ཨིན་རུང་ནཱ་ལས་སྦེ་ཚེ་བ་གིས་གོ་སྐབས་གནང་སྦེ་འབདཝ་ད་ལུ་ཏེ་ང་ར་གི་ཁ་ཐུག་ལས་ཞུ་གེ་ལགས། བློག་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་འབད་རུང་ཡང་ས་གནས་གཞུང་གི་བློག་གྲཱནཊ་འདི་ཏེ་བརྒྱ་ཆ་ལས་60་བཞག་སྟེ་གིས་སྦེ་འདི་བཟུམ་སྦེ་ར་དོ་རུང་གཞན་དང་མ་འདྲཝ་གི་ཅིག་ག་ཅི་ཡོདཔ་ཟེར་བ་ཅིན་ང་བཅས་ར་གི་ས་གནས་གཞུང་གི་ཏེ་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཁེ་དབང་དང་འཁྲིལ་ཏེ་གིས་སྦེ་ཁེ་དབང་དང་འཁྲིལ་ཏེ་གིས་སྦེ་ལགས། ཁེ་དབང་དང་འཁྲིལ་ཏེ་གིས་སྦེ་ཏེ་རྒཔོ་འདི་ཚུ་གིས་ཡང་ཏེ་གཞན་མི་གི་རྒྱལ་ཁབ་ཀྱི་རྒཔོ་འདི་ཚུ་དང་གཅིག་ཁར་ལུ་བསྟུན་གྲོས་ཀྱི་ཐོག་ལས་སྦེ་ཏེ་མ་དངུལ་འཚོལ་ཆོག་པའི་གི་འདི་ཚུ་ཡང་ཡོད་ཟེར་ཞུ་ནི། ལགས། ད་ནཱ་གིས་སྦེ་འབད་བ་ཅིན་ བཀའ་དྲིན་ཆེ་ལགས། ད་བཀའ་དྲིན་ཆེ། ད་འདི་ག་ར་གི་ཁ་ཐུག་ལས་ད་རང་གི་གོ་སྐབས་ལེན་ཏེ་གིས་སྦེ་རང་གི་ ཁས་བླངས་འདི་ར་ནཱ་ལས་མར་གསལ་བཞུགས་མས། ད་ཨ་ནི་དེ་མེན་པར་འབད་ཞིནམ་ལས་ཐད་ཀར་དུ་ཏེ་གོ་སྐབས་ལེན་མི་འདི་གིས་དྲི་བ་སྦེ་ར་བཀོད་བཀའ་དྲིན་བསྐྱང་གནང་ཞུ་ནི་ལགས། ཏེ་གོ་སྐབས་རང་སོ་ལོག་སྟེ་ཏེ་གོ་སྐབས་བཀོ་རྐྱབ་སྦེ་ར་ཐོན་འོང་ལགས། ཨ་ནི་འབདཝ་ད་ལུ་ད་ད་ལྟོའི་འདི་ནང་ལུ་ད་དྲི་བ་དྲིས་ལན་གྱི་ལས་རིམ་འདི་ད་ང་བཅས་ར་འབྲུག་ཕུན་སུམ་ཚོགས་པ་གིས་དེ་ཅིག་སྦེ་ཚངམ་ཨིན་པས། ད་ཨ་ནི་འབདཝ་ད་ད་གསུམ་པ་འདི་ད་གསུམ་པ་གི་འདི་ལུ་དྲན་གསོ་སྦེ་ཞུ་ཡི་ལགས། ད་མ་དྲི་བ་འདི་ཐད་ཀར་དྲི་བ་སྦེ་ར་བཀོད་བཀའ་དྲིན་བསྐྱང་གནང་ཟེར་ཞུ་ནི། ད་དོན་ཚན་གདམ་ཁ་འདི་བྷུ་ཊཱན་རྟེན་འབྲེལ་ལུ་ཨིན་པས་ཞུ་ནི། ནཱ་གི་ཁ་ཐུག་ལས་ད་དོན་ཚན་གསུམ་ལྷག་འགྱོ་ཡི་ལགས། གསུམ་བཞི་ལྔ་སྦེ་ལགས། ད་ག་འདི་དགོ་ནི་ཨིན་ན་ཨ་ནི་ཅིག། གསུམ་པ་ལགས། ད་གསུམ་པ་ར་བཞེས་ནི་ཨིན་ན་ལགས། ལགས། ད་གོ་རིམ་སྦེ་ར་ཨིན་མས། ད་ཨ་ནི་གསུམ་པ་འདི་ཁ་ཕྱེ་བཀའ་དྲིན་བསྐྱང་གནང་ལགས། ལགས། གསུམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་མི་སྡེ་ནང་ལུ་ཕན་བདེ་དང་འབྲེལ་བའི་གི་ལས་སྣ་ཟེར་མས་ལགས། ད་ང་བཅས་ར་མི་སྡེ་གཡུས་སྒོ་ནང་ལས་ཕར་རྒེད་འོག་ནང་ལས་ཕར་རང་གི་འདེམས་ཁོངས་ནང་ལས་ཕར་ཏེ་ལས་སྣ་འདི་ཚུ་མི་སེར་ལུ་ཕན་པའི་གི་ལས་སྣ་འདི་ཚུ་ག་དེ་སྦེ་ར་བརྩམ་ནི་གི་འཆར་གཞི་ཡོད་ག་ཨ་ནི་གུ་གཞི་བཞག་ཞིནམ་ལས་སྦེ་སྐར་མ་3 གྱི་ཏེ་ནཱ་གི་ཁ་ཐུག་ལས་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ་ལགས། ད་མི་སྡེ་ནང་ད་ཝེལ་ཕེར་ཟེར་མས་པ་ལགས། སྐྱིད་སྡུག་ཨིན་མས་པ་ལགས། མི་སེར་ཚུ་གི་དཀའ་སྡུག་འདི་ཚུ་སེལ་ནི་གི་དོན་ལུ་ཏེ་ཨ་ནི་འདི་ཚུ་འདི་ང་བཅས་སྔོན་མ་ལས་ར་ཏེ་ལཱ་འདི་ཚུ་ཆོས་ལྡན་གྱི་རྒྱལ་ཁབ་ཅིག་འབད་བ་ལས་བརྟེན་ཏེ་གིས་སྦེ་མི་དབང་མངའ་ཞབས་མཆོག་གིས་ཡང་མངའ་ཞབས་མཆོག་གིས་ཡང་ཏེ་ཁོ་ར་གི་འོག་ལུ་ཏེ་མངའ་བདག་རྒྱལ་པོ་གི་ཏེ་ཡིག་ཚང་གི་འོག་ལུ་སྦེ་ཏེ་ཨ་ནི་སྐྱིད་སྡུག་གི་ཡིག་ཚང་སོ་སོ་སྦེ་ར་འདུག། དེ་ལས་འདི་ནང་དེ་ཉིད་ལས་ང་བཅས་ནཱ་ལུ་ཏེ་ཀོར་པོ་རེཊ་CSO ཟེར་སླབ་ཨིན་སྨོ་ལགས། Civil Society Organization ཏེ་ཨ་ནི་འདི་ཚུ་ཡང་འདུག་ཟེར་ཞུ་ནི་སྦེ་ཨིན། ད་ང་བཅས་ནཱ་ང་བཅས་ཀྱི་པར་ཊི་གིས་འབད་བ་ཅིན་བྷུ་ཊཱན་རྟེན་འབྲེལ་པར་ཊི་གིས་འབད་བ་ཅིན་ད་སྐྱིད་སྡུག་འདི་བལྟ་དགོཔ་འདུག་ཟེར། ག་ཅི་སྦེ་ཟེར་ན་ང་བཅས་ར་གཡུས་སྒོ་ནང་ལུ་ཏེ་ཕམ་རྒན་ཁག་རྒན་གྱི་འདི་ཚུ་བཞུགས་ཏེ་འདུག། ཏེ་ཨ་ནི་འདི་ཚུ་ཏེ་སྔོན་མ་ལས་ར་ཁོང་གི་ནང་ལུ་ཏེ་ཨིན་ཤུ་རེནསི་པོ་ལི་སི་ཟེར་ཏེ་ཚེ་སྲོག་ཉེན་བཅོལ་འདི་ཚུ་མ་འབད་མི་ལེ་ཤ་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་ཧོངས་ལས་ཕ་མའི་དྲིན་ལན་ཟུར་ཕོག་ཟེར་ཏེ་ད་ལྟོ་སྔོན་མ་ཡང་འདུག། ཏེ་ད་ལྟོ་ང་བཅས་ཀྱིས་སོ་སོ་སྦེ་ར་ཏེ་ལོ་65ལས་ཡར་ད་ཅིག་ཏེ་ཨ་ནི་འདི་ཚུ་ལུ་རྒྱབ་སྐྱོར་ཕུལ་ནི་ཨིན་ཟེར་ང་བཅས་ཀྱིས་ཨ་ནི་སྦེ་གྲ་སྒྲིག་རྐྱབ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལས་ཅིག་སྐྱིད་སྡུག་བལྟ་དགོཔ་ག་ཅི་འདུག་ཟེར་བ་ཅིན་ང་བཅས་ར་དབང་པོ་སྒོ་ལྔ་འདི་ཚུ་ཐོ་ཕོག། དེ་ལས་འབད་གེ་ཟེར་འབད་མ་ཚུགས། བཅའ་གེ་ཟེར་བཅའ་མ་ཚུགས། ཨ་ནི་འདི་ཚུ་ཡོད་མི་ཆ་ཁྱབ་ལུ་ཡང་ཏེ་ང་བཅས་སྐྱིད་སྡུག་བལྟ་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གི་དོན་ལས་བྱམས་སྐྱོང་ཟུར་ཕོག་ཟེར་ལོགས་སུ་སྦེ་ར་བཞག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། སློབ་གྲྭ་ནང་འབད་དེ་འབད་རུང་འདྲ། ཏེ་ང་བཅས་ར་ལ་ཁག་དགོན་སྡེ་ནང་འབད་དེ་འབད་རུང་འདྲ། ཏེ་ལ་ལུ་ཅིག་རུང་དབང་པོ་ལུ་ཐོ་ཕོག་སྟེ་ཡོད་མི་འདི་ཚུ་ལུ་ང་བཅས་ཀྱིས་ཏེ་རྒྱབ་སྐྱོར་འདི་ཚུ་ལོགས་སུ་སྦེ་ར་ཕུལ་དགོཔ་འདུག་ཟེར་ཨ་ནི་འདི་ཚུ་ཡང་གྲ་སྒྲིག་རྐྱབ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཅོག་ར་གཅིགཔ་སྦེ་མ་འོངས་པ་ལུ་ཡང་ང་བཅས་ར་གི་སློབ་གྲྭ་ནང་ལུ་ད་ལྟོ་སེན་ཨེ་ཇུ་ཀེ་ཤཱན་ཟེར་འདུག་པ་ལགས། ཨ་ནི་འདི་ཚུ་འདི་མངམ་སྦེ་ར་འབད་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཁ་གླིང་ལུ་ཅིག་འདུག། ལྕང་སྒང་ཁ་སློབ་གྲྭ་ནང་འདུག། ད་མོང་སྒར་གྱི་ནཱ་གི་སློབ་གྲྭ་ནང་ལུ་ཡང་འདུག་ཟེར་ཞུ་ནི་སྦེ་ཨིན། ཨ་ནི་ང་བཅས་ར་ཨ་ལུ་འདི་ཚུ་དབང་པོ་སྐྱོན་ཅན་གྱི་ཨ་ལུ་འདི་ཚུ་ལུ་ཏེ་འདྲ་མཉམ་སྦེ་གོ་སྐབས་ཐོབ་ནི་གི་དོན་ལུ་ཏེ་ང་བཅས་ར་གི་སེན་ཨེ་ཇུ་ཀེ་ཤཱན་འདི་དར་ཁྱབ་སྦེ་ར་འབད་དགོཔ་འདུག་ཟེར། འབད་ཚུགསཔ་འདྲཝ་ཅིག་འབད་བ་ཅིན་སློབ་གྲྭ་ཡོད་རིགས་ཡོད་ཚད་ནང་ལུ་འབད་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ད་འདི་ཅོག་ར་གཅིགཔ་སྦེ་ད་ང་བཅས་ར་གི་ཕམ་རྒན་ཁག་རྒན་གྱི་འདི་ཚུ་ཨ་ལུ་འདི་ཚུ་སྔོན་མ་ལས་འགྱོ། དེ་ལས་ཁོང་ར་འབད་གེ་ཟེར་འབད་མ་ཚུགས། ད་རྒན་གྱི་འབད་ནི་འདི་གིས་ཏེ་ལ་ལུ་ཅིག་སྦ་སྒོར་ནང་སྡོད། ཏེ་མངའ་བདག་རིན་པོ་ཆེ་ཚར་གཅིག་ཡར་སྐུར་སྟོད་ལུ་བྱོནམ་ད་ལུ་ཕར་ང་བཅས་ཊི་བི་ནང་མཇལ་ཡི་ལགས། ཨ་ནི་སྒྲོམ་གྱི་ཁ་འདི་ཕྱེ་ཕྱེ་བལྟ་བའི་སྒང་ལས་ནང་ན་བཟའ་ནི་གི་མིན་འདུག་ལགས། ཨ་ནི་བཟུམ་འདི་ཚུ་ཏེ་དཀའ་ངལ་ཐོབ་མི་འདི་ཚུ་ལུ་ང་བཅས་ལོགས་སུ་སྦེ་ར་བཟོ་དགོཔ་འདུག་ཟེར་ཞུ་ནི་སྦེ་ལགས། མངའ་བདག་རིན་པོ་ཆེ་གིས་གནང་གནང་ས་ར་ཨིན། ཏེ་ང་བཅས་ར་གཞུང་གི་ཧོངས་ལས་འབད་རུང་ཏེ་ཨ་ནི་ལུ་ཅིག་རུང་སྦེ་ཏེ་མ་དངུལ་གྱི་རྒྱབ་སྐྱོར་འདི་ཚུ་ཕུལ་སྦེ་ཏེ་འདི་མེན་པ་ཅིན་བཙུགས་ཏེ་བཙུགས་དགོཔ་འདྲཝ་ཅིག་འབད་བ་ཅིན་བཙུགས་ཏེ་ར་བཙུགས་ཏེ་འབད་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབད་ཚུགསཔ་འདྲཝ་ཅིག་འབད་བ་ཅིན་འདྲ་མཉམ་དང་དྲང་བདེན་ཟེར་རུང་འདི་འོང་ནི་མས་ཟེར་མནོ་བསམ་བཏང་མི་ལགས། ལགས། བཀའ་དྲིན་ཆེ། བཀའ་དྲིན་ཆེ། ད་གོ་སྐབས་འདི་ང་ར་ལུ་ཨིན་ལགས། ད་མ་ཕུལ་གེ་ལགས། ད་ག་ར་གིས་ཕྱག་ཡར་སྲིང་གནང་སྟེ་ཨིན། དེ་སྦེ་ཟེར་རུང་སྐར་མ་4གི་གོ་སྐབས་འདི་ཧེ་མ་ར་ང་གིས་ལེན་ཞིནམ་ལས་འདི་ནང་ལུ་ཕུལ་གེ་ཟེར་ཞུ་ནི། ལགས། ད་ང་ར་གི་དྲི་བ་ཨིནམ་བཟུམ་ཅིག་འབད་བ་ཅིན་ལགས། ད་སྐར་མ་4གི་གོ་སྐབས་ཨིན་ལགས། ཨ་ནི་འབདཝ་ད་ལུ་ནཱ་གིས་ད་ཅི་གསུང་ཡང་གསུངས་ཏེ་ང་བཅས་མི་སྡེ་གི་ཕན་རླབས་ཀྱི་དོན་ལུ་ཏེ་ཕ་མའི་གི་དྲིན་ལན་ཟེར་མི་གི་དེ་བཟུམ་གྱི་ཏེ་ཚོགས་པའི་གི་ལྟ་བ་ཡང་ཡོད། དེ་ཚུ་གཞི་བཙུགས་གནང་ནི། ཨ་ནི་འབདཝ་ད་འདི་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་གཞུང་གཡོགཔ་བགྲེསཔ་འདི་ཚུ་གི་དོན་ལུ་བཟུམ་ཅིག་སྦེ་ང་གིས་ཚོར་སྣང་འདི་ཨ་ནེམ་བྱུང་ཡི་ལགས། དེ་ཚུ་ང་བཅས་ར་གཡུས་སྒོ་ནང་ལས་ཕར་བཞུགས་མི་གི་ཕམ་རྒན་གྱི་ག་ར་གི་དོན་ལུ་ཨིན་ན་ལགས། ཏེ་ཨ་ནི་ག་ར་གི་དོན་ལུ་ཨིན་ལགས། ལོ་65ཡར་ད་ཅིག་ཏེ་རོགས་ག་ར་ལུ་ཏེ་ཨ་ནི་བཟུམ་ག་ཅི་སྦེ་ཟེར་ན་གཞུང་གཡོགཔ་འདི་ཚུ་གིས་གཞུང་གཡོག་ནང་ཕྱག་ཞུ། དེ་ལས་ད་གཞུང་གཡོག་མེན་པའི་འདི་ཚུ་མི་སྡེ་ནང་ཕྱག་ཞུ་དོ་པ་ལགས། ཏེ་རང་གི་ཕམ་འདི་ཚུ་གསོ། ཏེ་ཨ་ལུ་འདི་ཚུ་གསོ། དེ་ལས་རང་གི་ ད་ཨ་ལོ་འདི་ཚུ་ཡང་གསོ་ཨ་ནི་བཟུམ་སྦེ་ཏེ་ཁེ་གུ་ཡོད་པའི་སྐབས་སུ་གནམ་མེད་ས་མེད་ལཱ་འབད། ད་ཁེ་གུ་མེད་པའི་སྐབས་སུ་ཏེ་ཉམ་ཐག་པའི་སྒང་ལས་ཏེ་ང་བཅས་རྒྱབ་སྐྱོར་ཕུལ་དགོ་པས་ལགས། ཨ་ནི་འདི་ག་ར་གི་དོན་ལུ་ཨིན་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་ལུ་ཨ་ནི་བཟུམ་གྱི་ཞབས་ཏོག་འདི་གི་ད་མ་དངུལ་ག་ཏེ་ལས་འཚོལ་ནི་ན། མ་དངུལ་འཚོལ་ཏེ་ར་འབད་རུང་ཡོདཔ་དང་མེད་པའི་གི་ད་ང་བཅས་ར་བལྟ་དགོ་པའི་ཁག་ཆེ་བས། ལ་ལུ་ཅིག་འདི་ཞབས་ཏོག་དགོ་པས་མི་འོང་ལགས། ལ་ལུ་ཅིག་ལུ་ཞབས་ཏོག་ཕུལ་དགོ་མི་འདི་ང་བཅས་ར་འབྲུག་པའི་སྤྱིར་བཏང་མི་སེར་ག་ར་གི་དོན་ལུ་སྦེ་ར་ཞབས་ཏོག་ཕུལ་ནི་སྦེ་ཨིན་ན། ཕུལ་བ་ཅིན་འདི་མ་དངུལ་ཚུ་ག་ཏེ་ལས་འཚོལ་ཏེ་ཕུལ་ནི་ན། ཨ་ནི་ཅིག་གསུང་བཀའ་བསྐྱང་གནང་ཟེར་ཞུ་ནི་ཨིན། ད་མ་དངུལ་འདི་ཏེ་གཞུང་སྐྱོང་ནི་གི་གོ་སྐབས་ར་ཐོབ་ཅི་པ་ཅིན་ཨ་ནི་འགན་ཁུར་ར་ཏེ་མ་དངུལ་དང་ཨ་ནི་ཚུ་འཚོལ་ནི་གི་མས་པ་ལགས། ད་ཨ་ནི་འདི་འགན་ཁུར་གནང་དཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་འདི་ག་ཏེ་ལས་ར་ཨིན་རུང་ང་བཅས་ར་གིས་འཚོལ་ཏེ་ར་འབད་རུང་འབད་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་མ་དངུལ་ལས་འབོར་ཆེ་ཏོག་ཏོ་མི་འགྱོ་ལགས་ཨ་ནཱ་ལུ། ག་ཅི་སྦེ་ཟེར་ན་ང་བཅས་ཀྱིས་རྩིས་རྐྱབ་བལྟཝ་ད་ལུ་ཏེ་ལོ་ལྟར་བཞིན་དུ་ཨ་ནི་འདི་ཚུ་གི་དོན་ལས་ཏེ་ང་བཅས་ར་གི་ཝེལ་ཕེར་ཟེར་སླབ་མས་སྨོ་ལགས། ཨ་ནི་གི་དོན་ལས་ཐེར་འབུམ་གསུམ་དེ་རེ་འགྱོཝ་མས་ལགས། ཏེ་ཐེར་འབུམ་གསུམ་ལོ་ལྟར་བཞིན་དུ་ཨ་ནེམ་ཅིག་འདི་ང་འབད་བ་ཅིན་ག་ཏེ་ར་ཨིན་རུང་འབད་ཚུགསཔ་འོང་ཟེར་མནོ་བསམ་བཏང་མི་ལགས། ག་ཅི་སྦེ་ཟེར་ན་ད་མ་དངུལ་མིན་འདུག་ཟེར་ཨ་ནི་སྦེ་བཀོ་བཞགཔ་འདྲཝ་ཅིག་འབད་བ་ཅིན་མ་དངུལ་ཡོད་མི་འདི་བདག་འཛིན་འདི་ག་གིས་འབད་ཚུགས་པས་པ་ལགས། ད་མ་དངུལ་མེདཔ་ད་ར་ཐབས་ཤེས་གནས་སྐབས་བསྟུན་སྦེ་མ་དངུལ་འཚོལ་དགོ་པས་ཟེར་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ནང་ལུ་ད་ལྟོ་འཆར་གཞི་ལས་སྣ་འདི་ཚུ་ག་ཅི་སྨོ་ཟེར་ད་ཅི་ང་ཞུ་ཡི་པ་ལགས། རྒྱུ་ནོར་ལྔ་ཡོད་ཟེར། སོ་ནམ་གྱི་ནང་ལས་ས་གཏེར་གྱི་ནང་ལས་དེ་ལས་ལྟ་བཤལ་གྱི་ནང་ལས་དེ་ལས་ང་བཅས་ར་གི་ཨིན་ཕ་ར་སི་ཊག་ཅར་སྨོ་གཞི་རྟེན་མཁོ་ཆས། ཨ་ནི་འདི་ཚུ་གི་ནང་ལས་ང་བཅས་ར་གི་མང་ཤོས་ར་སོ་ནམ་གྱི་ནང་ལས་ཡང་ཐོབ། དེ་ལས་གཏེར་ཁ་དང་གཏེར་རྫས་ནང་ལས་ཡང་ལོ་ལྟར་བཞིན་དུ་ཐེར་འབུམ་ཕྱེད་རེ་དེ་རེ་ཐོབ་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི་ཚུ་འོང་འབབ་ཐོབ་མི་འདི་ཚུ་ཏེ་ཁག་ཆེ་ས་གི་ས་གོ་ནང་ལུ་བཏང་སྦེ་འབད་བ་ཅིན་དེ་གིས་ཏེ་ང་བཅས་འབད་མི་ཚུགས་ག་ཟེར་མནོ་བསམ་བཏང་མི་ལགས། ལགས་སོ། ཨ་ནི་ང་བཅས་ར་མོང་སྒར་གྱི་ད་རེས་ཀྱི་འདེམས་ཁོངས་ནང་མོང་སྒར་རྫོང་ཁག་30་ནང་གཟིགསཔ་འདྲཝ་འབད་བ་ཅིན་མི་སྡེ་གི་ཞབས་ཏོག་གི་དོན་ལས་ག་ཅི་བཟུམ་ར་ཁག་ཆེ་ནི་བཟུམ་སྦེ་གཟིགསཔ་སྨོ་ག་ལགས། ད་ནཱ་བཟུམ་ཅིག་འབད་བ་ཅིན་ལགས། ད་ང་འདི་མོང་སྒར་གྱི་འདི་ཁག་ཆེ་ཤོས་ཆེ་ཤོས་ར་འཐུང་ཆུ་ཨིན་ལགས། མི་སྡེ་གི་ཞབས་ཏོག་ཟེར་རུང་ར་འཐུང་ཆུ། ག་ཅི་སྦེ་ཟེར་ན་ང་བཅས་ནཱ་ལུ་ཁཝ་རྐྱབ་ནི་མེད་པ་ལགས། ཁཝ་རྐྱབ་ནི་མེད་པའི་སྒང་ར་འདི་ང་བཅས་ཀྱིས་བདག་འཛིན་མ་འཐབ་འདྲཝ་ཅིག་འབད་བ་ཅིན་ཆུ་ཐོན་ས་གི་རྐང་གུ་ལས་བདག་འཛིན་མ་འཐབ་འདྲཝ་ཅིག་འབད་བ་ཅིན་ཏེ་ལོ་བཅུ་ཐམ་བཅུ་ཕྲག་གསུམ་དེ་ཅིག་གི་རྒྱབ་ལས་ཨ་ནི་ལུང་སྟོང་ག་ར་འདི་སྤོ་སྦེ་འགྱོ་དགོཔ་ཐོན་འོང་ལགས། ཏེ་ང་འབད་བ་ཅིན་གནམ་གྲུ་བ་འདི་ཁག་ཆེ་ཤོས་འདི་སྤོང་ཆེ་ལ་གི་གནམ་གྲུ་བ་འདི་ཁག་ཆེ་ཤོས་འདི་འཐུང་ཆུ་ཨིན་ཟེར་མནོ་བསམ་བཏང་མི་ལགས། ལགས། ག་ར་འདི་ནཱ་མོང་སྒར་ཁྲོམ་འདི་ཚུ་གིས་འཐུང་ཆུ་མི་ལང་ལགས། ཏེ་ང་བཅས་ཧེ་མ་ཕར་ཆོར་ཆོར་མ་ཟེར་ཆུ་ཡོད་པ་ལགས། ཨ་ནི་འདི་ཚུ་ག་ར་ཆུ་འབག་འོང་སྦེ་ད་མར་ལྕང་ལཱ་རྐྱབ་ནི་མེད་ལགས། ག་ཅི་སྦེ་ཟེར་ན་ཆུ་ག་ར་འདི་ནཱ་ཁྲོམ་ཚུ་ནང་ལས་ཕར་ཐོན་ཚར་ཡོད་པ་ཏེ་ལགས། ཨ་ནི་འབད་ནི་འདི་གིས་དང་པ་ཁག་ཆེ་ཤོས་འདི་ར་འཐུང་ཆུ་ཨིན་ཟེར། ད་འཐུང་ཆུ་ལུ་འདི་རྩབ་མིན་འདུག་པ་ལགས། ཆུ་འདི་ཆུ་ར་ཨིན་ཏེ། མེ་མེད་པ་ཅིན་འབའ་ཏི་ཅིག་བཏེག་སྦེ་སྡོད་ནི་སྨོ་ལགས། མོམ་བ་ཏི་ཅིག་བཏེག་སྦེ། ཏེ་གཞན་མི་འདི་ཚུ་མེད་པ་ཅིན་ཤིང་ཅིག་མེད་པ་ཅིན་གཞན་མི་འདི་གིས་བཏུབ་པ་ལགས། ཆུ་གིས་འདི་རྩབ་མི་ཟ་ལགས། ཨ་ནི་འབད་ནི་འདི་གིས་འཐུང་ཆུ་འདི་ཨིན་ཅི་མིན་ཅི་ག་འདྲ་ཁལ་གཅིག་བཞི་ཟེར་མི་འདི་ཨིན་ཅི་མིན་ཅི་ཡོདཔ་སྦེ་བཟོ་དགོ་ཟེར་ལགས། མོང་སྒར་རྐྱངམ་ཅིག་མེན་ལགས། འབྲུག་རྒྱལ་ཁབ་ཐིམ་ཕུག་ཐིམ་ཕུག་ཁྲོམ་འདི་ག་ར་ཆུ་གིས་བསྐོར་ཏེ་ཨིན་ལགས། དེ་འབདཝ་ད་ནང་ན་སྡོད་མི་འདི་ཚུ་ཆུ་མེད་ལགས། ཨ་ནི་འདི་པེ་ར་ཌོགསི་ཟེར་སླབ་མས་པ་ལགས། ཕྱི་གླིངཔ་ཁ་ནང་འབད་བ་ཅིན། ཡོད་ན་ཡོད་ཟེར་མེད་པའི་གི་གྲལ་ཁར། མེད་ཟེར་ཡོད་པའི་གི་གྲལ་ཁར་སྦེ། ཨ་ནི་ཨ་ཙི་ཅིག་འདི་ང་བཅས་ར་འཐུང་ཆུ་འདི་ངོ་མ་མོང་སྒར་ལུ་འདི་འཐུང་ཆུ་ཨིན་ཟེར་ཞུ་ནི་སྦེ་ཨིན། ལགས། ལགས། ད་སྐར་ཆ་10་དེ་ཅིག་ར་མས་ལགས། ཨ་ནི་འབདཝ་ད་ལུ་ད་ང་རའི་ཁ་ཐུག་ལས་དྲི་བ་ཞུ་སྡོད་པ་ཅིན་ལན་གྱི་གོ་སྐབས་མིན་ནུག། དེ་འབདཝ་ལས་བརྟེན་ཏེ་གིས་སྦེ་ད་གོ་སྐབས་འདི་ད་ང་བཅས་ར་འདེམས་ངོ་ཚུ་ལུ་ཕུལ་ནི་ཨིན་ཟེར་ཞུ་ནི། ད་འདི་དྲན་གསོ་དང་གཅིག་ཁར་སྦེ་ར་ཕུལ་དགོ་པས། ད་དྲི་བ་སྦེ་ར་གསུང་བཀའ་དྲིན་བསྐྱང་གནང་ལགས། ག་ར་གིས་འབད་དེ་ཧེ་མ་ར་མི་སེར་དམངས་གཙོ་ཚོགས་པའི་ཕྱག་སེང་གནང་སྟེ་ནཱ་གི་ཁ་ཐུག་ལས་དྲི་བ་གསུང་བཀའ་དྲིན་བསྐྱང་གནང་ཟེར་ལགས། ལགས་སོ་ལགས། ད་ལྟོ་ཆུ་གི་སྐོར་ལས་ནཱ་གིས་གསུངས་དེ་ལགས། ང་ར་གིས་འབད་བ་ཅིན་ཆུ་འདི་མ་ལང་པའི་གི་དཀའ་ངལ་མེན་པར་འཛིན་སྐྱོང་གི་དཀའ་ངལ་མེན་ན་ཟེར་མནོཝ་མས། ག་ཅི་སྨོ་ཟེར་བ་ཅིན་ང་ར་ཆུ་འཐེན་ས་གི་ཀ་ཀོ་ལས་ཨིན་ལགས། གཡག་ཕུ་སྒང་ལས། ཏེ་ང་བཅས་ཆུང་ཀུ་སྒང་ད་ལྟོ་སྡོདཔ་ད་ལུ་ཆུ་ག་དེ་སྦེ་སྡོད་ཡི་ག། ཏེ་ད་ལུག་འདི་ར་ཧེ་མ་བཟུམ་སྦེ་ར་ཡར་སོང་ཟེར་ཞུ་ནི། ག་ཅི་སྨོ་ཟེར་ནགས་ཚལ་ལས་ཁུངས་དང་ཏེ་ད་ལྟོ་འབྲེལ་བ་ཡོད་པའི་གི་ཏེ་ལྷན་ཁག་འདི་ཚུ་གི་ཁ་ཐུག་ལས་ཕྱག་ལཱ་ལེགས་ཤོམ་སྦེ་མཛད་ནི་འདི་གིས་ཆུ་འདི་ལུག་འདི་ར་ཧེ་མ་བཟུམ་སྦེ་ཡར་སོང་ཟེར་ཞུ་ནི་སྦེ་ཨིན་ལགས། ཏེ་ད་འཛིན་སྐྱོང་གི་དཀའ་ངལ་ཅིག་ཐོན་དོ་འོང་ནི་མས་ལགས། ད་ང་ར་གི་དྲི་བ་ཐད་ཀར་དུ་མི་སྡེ་ཕན་བདེ་དང་འབྲེལ་བའི་གི་ལས་སྣ་ཟེར་ཨིན་པས་ལགས། ད་ཨ་ནི་དྲི་བ་འདི་མཐོངམ་ཅིག་ང་གིས་ག་ཅི་ཅིག་བཏང་ནུག་ཟེར་ཞུ་བ་ཅིན་ལོ་ངོ་15་དེ་ཅིག་གི་ཧེ་མ་ལགས། ང་བཅས་ར་གཡག་ཕུ་སྒང་ལུ་ལྷ་ཁང་ཅིག་མེད་ལགས། ད་གཡག་ཕུ་སྒང་གི་མི་སེར་འདི་ཚུ་གིས་ཏེ་འདི་ནང་ལུ་ལྷ་ཁང་ཆུང་ཀུ་ཅིག་རྐྱབ་ད་ལུ་ཏེ་ང་ཡང་འདི་ནང་ལུ་འབྲེལ་གཏོགས་འབད་ནི་གི་ཏེ་གོ་སྐབས་སྦོམ་སྦེ་ར་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། དེ་སྒང་ང་གཞུང་གཡོགཔ་སྦེ་སྡོད་ཡི་ལགས། ཏེ་མེན་རང་ལས་མེན་རོ་ལས་དང་ཡན་རང་ལས་མཛད་དེ་གིས་སྦེ་ད་རེས་ནངས་པ་ལྷ་ཁང་ཆུང་ཀུ་ཅིག་རྐྱབ་ནི་འདི་གིས་ཏེ་ཞལ་འཛོམས་འབད་རུང་འདྲ་ཡར་ངོ་མར་ངོ་འབད་རུང་འདྲ་ཤི་ས་ན་ས་ག་ཅི་ར་འབད་རུང་ལྷ་ཁང་ལས་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི་སྦེ། ང་ཡང་འདི་ནང་ལུ་བཅའ་མར་གཏོགས་ནི་གི་བསམ་པ་བཟོ་ཡི་ཟེར། ང་ར་གི་དྲི་བ་འདི་ཏེ་ནཱ་གིས་ཨ་ནི་བཟུམ་ཅིག་ནང་ལུ་བཅའ་མར་གཏོགས་ཡི་ག་ཟེར། ཨ་ནི་བཟུམ་མི་སྡེ་ལུ་ཕན་ཐོགས་པའི་གི་ལས་སྣ་ནཱ་གིས་བཅའ་མར་གཏོགས་ནི་གི་གོ་སྐབས་ཅིག་ ཏེ་ཐོབ་ཅི་ག་ཨ་ནི་གི་སྐོར་ལས་ཐོབ་པ་ཅིན་ག་ཅི་ནང་ཐོབ་ཅི་ག་ཨ་ནི་ཅིག་ཏེ་གསུང་གནང་ཟེར་ང་གོ་སྐབས་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ལགས་སོ་ལགས། བཀའ་དྲིན་ཆེ། མ་པ་ང་ར་ཡང་ཆོསཔ་གི་ཨ་ལུ་ཅིག་ར་ཨིན་ལགས། ད་ཆོས་ཀྱི་སྐོར་ལས་ཞུ་བ་ཅིན་ཨ་ནི་བཟུམ་གྱི་ཆོས་དང་འབྲེལ་བ་ཡོད་པའི་གི་ལཱ་འདི་ཚུ་འདི་ཏེ་ཨ་རྟག་ར་འབད་འབད་ས་ར་ཨིན། དེ་འབདཝ་ད་ལྷ་ཁང་དགོན་སྡེ་ཏེ་སྦོམ་སྦེ་ཨ་ནི་བཟུམ་འདི་ཏེ་གནམ་མེད་ས་མེད་ཅིག་རྐྱབ་རྐྱབ་ཡང་མེད། ཏེ་ཨ་ནི་བཟུམ་སྦེ་གནམ་མེད་ས་མེད་བཅའ་མར་ཡང་གཏོགས་གཏོགསཔ་མེད། དེ་འབདཝ་ད་ལུ་སེམས་བཅོ་ཁ་རྐྱབ་ནི། མི་སྡེ་གི་ནང་ལུ་སེམས་བཅོ་ཁ་རྐྱབ་ནི། མི་སྡེ་གི་ནང་ལུ་ཕན་པའི་ལཱ་འདི་ཚུ་འདི་ཏེ་འབད་འབད་ས་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འདི་ཚུ་ད་ལྷ་ཁང་སྦོམ་ཨ་ནི་འདི་ཚུ་བཅའ་མར་གཏོགས་ནི་འདི་རང་བསོད་ནམས་ཅིག་ཡང་མེདཔ་འོང་ནི་མས། ཨ་ནི་འབད་ནི་འདི་གིས་གོ་སྐབས་ཡང་མ་ཐོབ། དེ་འབདཝ་ད་ཤུལ་ལས་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཏེ་བཅའ་མར་གཏོགས་ནི་གི་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་སྦེ་ཨིན། ལགས། ད་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ད་ཅི་ལས་ཕྱག་སེང་གནང་དེ་ལགས། ལགས་ལགས། ཕ་མ་རྒན་ཤོས་ཀྱིས་ཁྲིད་གནང་ནི་གི་ཟེར་སླབ་ད་མ་པ་གཅིག་གིས་འབདན་ལེགས་ཤོམ་ཨིན་མས་ལགས། གཅིག་ལས་བལྟ་བ་ཅིན་ཏེ་ད་ལྟོ་རྒྱལ་ཁབ་ང་བཅས་ར་རྒྱལ་ཁབ་ནང་ཨ་ཙི་ཅིག་མ་ཧ་ག་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ང་བཅས་ར་ལམ་ལུགས་སྲོལ་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་གཙོ་བོ་བསྟེན་མི་ཅིག་མས། ལམ་ལུགས་སྲོལ་ལེགས་ཤོམ་འདུག། ད་ལྟོ་ཚུན་ཚོད་ང་བཅས་ར་ཕམ་གྱི་དྲིན་ལན་འདི་ག་གིས་འཇལཝ་སྨོ་ཟེར་ན་ཨ་ལུ་གིས་ཨིན་མས་ལགས། ཕམ་གྱིས་ཨ་ལུ་གསོ། ཨ་ལུ་གིས་ཕམ་ལུ་དྲིན་ལན་འཇལཝ་འབདཝ་ད་ཏེ་གཡུས་སྒོ་ལ་ལུ་ནང་ལུ་ཕམ་ཨ་ལུ་མེད་མི་དེ་ལས་ཨ་ལུ་ཡོད་དེ་འབད་རུང་ལྕོགས་གྲུབ་མེད་མི་ཡོད་ལགས། ཏེ་ཨ་ནི་འདི་ཚུ་ད་ལྟོ་ཚུན་ཚོད་ང་ར་གི་འདི་འདེམས་ཁོངས་ནང་ལུ་རེ་རེ་གཉིས་ཡོདཔ་ག་མི་ཤེས། ཏེ་གནམ་མེད་ས་མེད་མ་མཇལ་ཟེར་ཞུ་ནི་ལགས། མ་མཇལ་མི་འདི་ཡང་ག་ཅི་སྨོ་ཟེར་བ་ཅིན་རྒྱལ་ཚབ་ཡིག་ཚང་འདུག་ལགས། རྒྱལ་པོ་ཤིང་ལུ། མངའ་བདག་རིན་པོ་ཆེ་གི་ཡིག་ཚང་ནང་ལས་ཨ་ནི་བཟུམ་གཡུས་སྒོ་འདི་ཚུ་ནང་ལུ་ལྕོགས་གྲུབ་མ་པ་ར་མེད་པ་ཅིན་ཅིག་བཀོ་མ་བཞག་པས་ལགས། ག་ར་རོགས་སྐྱིད་སྡུག་འགོ་དཔོན་ལས་འགོ་བཙུགས་ཏེ་ཁོང་ར་རྫོང་ཁག་ནང་སྐྱིད་སྡུག་ཅིག་སྐྱིད་སྡུག་བལྟ་མི་འདུག་པ་ལགས། སྐྱིད་སྡུག་གཟིགས་མི་ཨ་ནཱ་ལས་བརྟེན་ཏེ་ག་ར་ཨ་ནི་འདུག་ལགས། ཀྲིག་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 སྦེ། ཏེ་ཨ་ནི་འབདཝ་ད་ང་བཅས་སྲིད་ཚོགས་ཀྱི་ཁ་ཐུག་ལས་གཞུང་སྐྱོང་ག་འོང་དེ་འབད་དེ་འབད་རུང་ཨ་ནི་ལས་རིམ་འདི་སོ་སོ་སྦེ་ང་གིས་འདི་དགོཔ་མི་མཇལ་ལགས། ཏེ་འགོ་བཙུགས་ཏེ་འབད་དེ་འབད་རུང་ཡུན་བརྟན་སྦེ་ག་དེ་སྦེ་འགྱོ་ཚུགས་ག། ཏེ་ངེས་ཏིག་ར་དགོཔ་འདུག་ག། ཏེ་ནཱ་གིས་ཏེ་གསུངས་མས་པ། གཞུང་སྐྱོང་ར་ཐོབ་པ་ཅིན་ཏི་རུ་འདི་ཕྱི་ཁ་ལས་འཚོལ་ནི་ཆ་རྐྱེན་ར་ཨ་ནི་ཨིན། དེ་འབདཝ་ད་ཏི་རུ་ཟད་འགྲོ་བཏང་ཐངས་ལུ་ཡང་ལམ་ལུགས་ཅིག་འདུག་པ་ལགས། ལགས། ད་ཀེ་པི་ཊལ་བ་ཇེཊ་འབད་བ་ཅིན་འདི་ཁྱད་མི་འདུག། ཏེ་རེ་ཁར་ང་བཅས་ར་ནང་འཁོད་ཀྱི་ཏི་རུ་ནང་ལས་ར་བཏོན་དགོ་པས་པ། ཏེ་ནང་འཁོད་ཀྱི་ཏི་རུ་གིས་རྐྱངམ་ཅིག་ཨ་ནི་བཟུམ་བཏང་ཆོག་པས་པ་ལགས། ཏེ་ཡུན་བརྟན་འདི་ག་དེ་སྦེ་བརྟན་ཚུགས་ག་ཟེར་དྲི་བ་འདི་ཨ་ནི། ལགས་ལགས་ལགས་ལགས། ཏེ་ངོས་ཁ་ཐུག། ལགས་ལགས། བཀའ་དྲིན་ཆེ། མ་པ་ཧ་ནི་དང་དེ་ལས་མི་ཧ་ནི་ཟེར་མི་འདི་ལོ་རྒས་ནི་ནང་ལུ་ཧ་ནི་དང་ཕྱི་ནི་ཟེར་མིན་འདུག་པ་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་ཨ་ནི་ལོ་རྒསཔ་འདི་ཨ་རྟག་ར་ཐོནམ་མས་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གིས་ད་ལྟོ་རྒྱབ་སྐྱོར་ཕུལ་ནི་འདི་ཏེ་ཕྱི་ནི་མ་ཤེས་ཧ་ནི་འདི་མ་པ་ར་མ་ཧ་ཟེར་ཞུ་ནི་སྦེ་ཨིན། ག་ཅི་སྦེ་ཟེར་ན་ད་ལྟོ་ཚུན་ཚོད་ང་ལོ་50ཐོནམ་མས་ལགས། ཏེ་ཨ་ནི་འདི་ཚུ་ནང་ལུ་ང་བཅས་ར་གཡུས་སྒོ་ནང་ལས་ཕར་བྱོན་ཅི་ལགས། ཨ་ནི་སྦེ་བྱོནམ་ད་མ་པ་ཁྱོད་ར་ཕར་གཡུས་སྒོ་ནང་ལས་ཕར་བྱོནམ་ད་གཟིགས་གཟིགསཔ་འོང་ལགས། ཕམ་རྒན་རྒས་ཀྱི་འདི་ཚུ་ན་གཞོན་འདི་ཚུ་གིས་ཕར་ཁྲོམ་ཚོགས་ཕར་ལས་ཕར་བྱོན། ཏེ་རྒན་རྒས་ཀྱི་འདི་ཚུ་ཁྱིམ་ནང་སྲུང་མི་ཡང་ཁོང་ལྟོ་བཟོ་མི་ཡང་ཁོང་ཨ་ནི་བཟུམ་འབད་བའི་སྒང་ལས་ནོར་འཚོ་མི་ཡང་ཁོང་ར་འབད་ནི་འདི་གིས་ཏེ་ཨ་ནི་འདི་ཚུ་གི་ནང་ལུ་འབད་གེ་ཟེར་འབད་མ་ཚུགས། ཨ་ནི་ནང་ལུ་ཆ་རོགས་འབད་དགོཔ་འདི་འདུག་ཟེར་ཞུ་ནི་སྦེ། མ་པ་ད་ཅི་ང་ཞུ་དོ་བཟུམ་སྦེ་ཨ་ནི་འདི་ཚུ་འདི་མངའ་བདག་རིན་པོ་ཆེ་གི་ཧོངས་ལས་ཏེ་ཁྱེད་ཚུ་གཟིགས་གཟིགས་ས་ཨིན་མས། དེ་འབདཝ་ད་ལུ་ཏེ་མངའ་བདག་རིན་པོ་ཆེ་གི་ཧོངས་ལས་གཟིགས། ཏེ་ང་བཅས་ར་གིས་ཡང་ཏེ་ཨ་ནི་ནང་ལུ་འབད་དཔ་འདྲཝ་ཅིག་འབད་བ་ཅིན་ཏེ་དམངས་ཀྱི་འབངས་གདུང་དབྱངས་ཐལ་ཟེར་སླབ་ནི་འདུག་པ་ལགས། ཨ་ནི་འབད་ནི་འདི་གིས་ཏེ་ག་ར་གིས་ཅིག་རུང་སྦེ་འབད་དཔ་འདྲཝ་ཅིག་འབད་བ་ཅིན་ཕན་ནི་ཅིག་ལས་བརྒལ་མ་གཏོགས་གནོད་ནི་འདི་མི་འོང་ཟེར་ཞུ་ནི་སྦེ་ཨིན། ཏེ་མ་དངུལ་འདི་ཚུ་ཡང་ཏེ་ང་བཅས་ར་གིས་ཕྱི་ཁ་ལས་འཚོལ་ཏེ་བཏང་སྟེ་འབད་རུང་འདྲ། ནང་ན་ལས་བཏང་སྟེ་འབད་རུང་འདྲ། ཏེ་དགོ་པའི་གི་ས་ཁར་ལུ་བཏངམ་འདྲཝ་ཅིག་འབད་བ་ཅིན་དེ་གིས་ཕན་རླབས་ཅིག་ཡོདཔ་འདྲཝ་ཅིག་འབད་བ་ཅིན་ང་གིས་ཏེ་ཆུད་ཟོས་སྦེ་མི་མཐོང་པས་ཟེར་ཞུ་ནི་སྦེ་ཨིན་ལགས། ཏེ་མ་དགོ་ས་གི་ས་གོ་ནང་ལུ་བཏངམ་འདྲཝ་ཅིག་འབད་བ་ཅིན་ཏེ་ཆུད་ཟོས་ཨིན་མས་ཟེར། ལགས། ལགས། ད་དྲི་བ་ལགས། དེ་འབདཝ་ད། ལགས། བཀའ་དྲིན་ཆེ་ལགས། ད་ཅི་ང་བཅས་ར་གི་མི་སྡེ་ལུ་ཕན་ཐོགས་པའི་གི་ཞབས་ཏོག་ཟེར་བའི་གི་སྒང་ལུ་སྨོ་ལགས། མཁོ་ཆས་ཟེར་བའི་གི་སྒང་ལུ་སོ་ནམ་ལས་བརྟེན་པའི་གི་འདི་ཡང་ཁག་ཆེཝ་སྦེ་འགྱོཝ་མས་པ་ལགས། ད་མ་གཞི་ནཱ་ཧེ་མ་ཡང་ཁྱོད་ར་སོ་ནམ་དང་འབྲེལ་བ་སྦེ་ཏེ་ཕུཌ་ཀོར་པོ་རེ་ཤཱན་FCBནང་ལུ་ཕྱག་ཞུ་སྟེ་ཞུ་ཡི་ལགས། དེ་འབད་ནི་འདི་གིས་ཏེ་སོ་ནམ་གྱི་ཁ་ཐུག་ལས་འབད་བ་ཅིན་ཏེ་མི་སྡེ་ལུ་ག་དེ་སྦེ་ཞབས་ཏོག་ཕུལ་ནི་གི་ཏེ་གྲ་སྒྲིག་ཡོད་ག་ཟེར་ཞུ་ནི་ཨིན་ལགས། ལགས་ལགས། ད་ཏིག་ཏིག་ཨིན་མས་ལགས། ད་སོ་ནམ་གྱི་ཧོངས་ལས་མི་སྡེ་ལུ་ཞབས་ཏོག་འདི་ཕུལ་དགོཔ་ལེ་ཤ་ཡོད་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་ན་འཚོ་བ་མང་ཤོས་ཅིག་གྲོང་གསེབ་ཀྱི་མི་སེར་འདི་ཚུ་མང་ཤོས་ཅིག་སོ་ནམ་ལུ་བརྟེན་ཏེ་སྡོདཔ་མས་ཟེར། ཏེ་ད་ལྟོ་ཏེ་ང་བཅས་ར་གིས་འབད་དགོཔ་ཅིག་ག་ཅི་སྨོ་ཟེར་བ་ཅིན་ང་བཅས་ར་Human Wildlife Conflictཟེར་ཁ་ཙ་ཡང་ཐོན་ཡི་སྨོ་ལགས། ང་བཅས་ར་གི་རི་དྭགས་སེམས་ཅན་ཚུ་གིས་སོ་ནམ་ལུ་གནོདཔ་བཀལ། ཨ་ནི་འདི་ཚུ་ལུ་ཅེན་ལིངཀ་ཕེན་སིང་ལོ། དེ་ལས་ཨ་ནི་ནང་ལུ་ཏེ་ང་བཅས་ར་གི་སོ་ལར་གྱི་ཕེན་སིང་ལོ། ལགས། ཨ་ནི་འདི་ཚུ་བྱིན་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ལགས། ད་ལེགས་ཤོམ་སྦེ་ར་གསུང་གནང་མི་ལུ་བཀའ་དྲིན་ཆེ་ཞུ་གེ། ད་ནཱ་ལས་གོ་སྐབས་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་མཐུན་སྒྲིལ་ལུ་ཨིན་པས་ཞུ་ནི། ད་འབྲུག་མཐུན་སྒྲིལ་གྱི་ ད་དོན་ཚན་གཉིས་ར་ཨིན་ལགས། ང་བཅས་གདམ་ཁ་གི་དོན་ལུ་ཨ་ནི་དོན་ཚན་གཉིས་འདི་བཏོན་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། དོན་ཚན་བཞི་པ་དང་ལྔ་པ་ལགས། བཞི་པ་ལགས། ལགས། དོན་ཚན་བཞི་པ་འདི་བཏོན་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ད་དོན་ཚན་བཞི་པ་འདི་ཨིནམ་འདྲཝ་ཅིག་འབད་བ་ཅིན་མོང་སྒར་རྫོང་ཁག་འདི་ཤར་ཕྱོགས་ལུང་ཕྱོགས་ཀྱི་ཚོང་འབྲེལ་ལྟེ་བ་ཅིག་ཨིན་པའི་གི་གནད་དོན་ཟེར། ད་ཨ་ནི་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་མོང་སྒར་རྫོང་ཁག་འདི་ཤར་ཕྱོགས་ལུང་ཕྱོགས་ཀྱི་ཚོང་འབྲེལ་གྱི་ལྟེ་བ་ཅིག་བཟོ་ནི་གི་དོན་ལུ་ཨ་ནི་གི་ཏེ་ཁྱོད་ར་གིས་ག་དེ་སྦེ་འཆར་གཞི་དང་འདི་ཚུ་ཅིག་ག་དེ་སྦེ་ག་ཨ་ནི་གུ་གཞི་བཞག་ཞིནམ་ལས་སྦེ་སྐར་མ་ 3 གྱི་གསལ་བཤད་ཀྱི་ལས་རིམ་ཅིག་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་འབད་བ་ཅིན་ལུང་ཕྱོགས་འདྲ་མཉམ་ལུ་གནམ་མེད་ས་མེད་གཙོ་བོ་བཏོན་ཏེ་གི་སྦེ་ཏེ་བརྩོན་ཤུགས་བསྐྱེད་དེ་གི་སྦེ་ཡོད་ཟེར་ཞུ་ནི་ཨིན་ལགས་ཅིག། ད་ང་བཅས་ར་གི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་ཚུན་ཚོད་ཀྱི་རིང་ལུ་འབད་བ་ཅིན་ལུང་ཕྱོགས་འདྲ་མཉམ་སྦེ་ཏེ་གོང་འཕེལ་མ་འགྱོ་མི་འདི་ཅིག་ག་ཅི་ལས་བརྟེན་ནི་ཨིན་ན་ཟེར་བ་ཅིན་ལུང་ཕྱོགས་ལུང་ཕྱོགས་ཟེར་བའི་གི་འདྲ་མཉམ་ཟེར་བའི་གི་སྐབས་ལུ་ཏེ་མང་ཆེ་ཤོས་ཅིག་གིས་གཞི་རྟེན་མཁོ་ཆས་ལུ་རྐྱངམ་ཅིག་མནོ་བསམ་བཏང་སྡོད་ནུག་ཟེར་ཞུ་ནི་ལགས། གོ་སྐབས་འདྲ་མཉམ་ག་དེ་སྦེ་བྱིན་ནི་ཨིན་ན། འདི་ཚུ་གི་སྐོར་ལས་ཏེ་མནོ་བསམ་མ་བཏང་པས་ཟེར་ཞུ་ནི། ད་ལུང་ཕྱོགས་འདྲ་མཉམ་དང་དྲང་བདེན་གྱི་ཐོག་ལས་མ་པ་ཞུ་དགོ་པས་ལགས། ཨ་ནི་ང་བཅས་ར་གི་སོ་ནམ་གྱི་འཕྲུལ་ཆས་ཀྱི་ཐད་ལས་འབད་རུང་ཡང་ཏེ་ཧེ་མ་མ་པ་བྱིན་ནུག་ལགས། ག་ར་གིས་རྒེད་འོག་གཅིག་ལུ་ཏེ་པ་ཝར་ཊི་ལར་རེ་དེ་བཟུམ་མའི་གི་ཏེ་འཕྲུལ་ཆས་འདི་ཚུ་དེ་འབདཝ་ད་ལུ་ཏེ་དགོས་མཁོ་དང་བསྟུན་ཏེ་གི་སྦེ་ཏེ་གང་ཐོབ་ས་ལུ་གང་དོ་ཐོབ་ས་ལུ་དོ་སྦེ་ཏེ་མ་བྱིན་པས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་མ་པ་ང་བཅས་མོང་སྒར་རྫོང་ཁག་ནང་ལུ་ཏེ་མི་སེར་ག་ར་སོ་ནམ་གྱི་ཞིང་ལམ་ལུ་གཙོ་བོ་བཟུང་སྟེ་གི་སྦེ་སྤྲོ་བ་བསྐྱེད་དེ་གི་སྦེ་ཏེ་ཕྱག་ལཱ་གནང་སྟེ་ར་འབད་རུང་ཡང་ད་ལྟོ་བཙོང་སའི་གི་ས་གོ་འདི་གནམ་མེད་ས་མེད་འདི་དང་འདི་ཨིནམ་ཟེར་ཅིག་ཏེ་ལེགས་ཤོམ་སྦེ་གོང་ཚད་འབོར་ཆེ་ཏོག་ཏོ་སྦེ་ཐོབ་མ་ཚུགས་པའི་གི་དཀའ་ངལ་ཡོད་ཟེར་ཞུ་ནི་ལགས། དེ་འབད་ནི་འདི་གིས་ང་བཅས་ཀྱི་ཁ་ཐུག་ལས་ད་ཨི་ཀོ་ཧབ་ཟེར་ང་བཅས་ར་གི་སོ་ནམ་གྱི་ཐོན་སྐྱེད་འདི་ཚུ་ཚོང་འབྲེལ་འཐབ་ནི་གི་དོན་ལུ་ཏེ་ལུང་ཕྱོགས་ལུང་ཕྱོགས་ནང་ལུ་ཨི་ཀོ་ཧབ་སྦེ་གཞི་བཙུགས་འབད་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། དེ་ཡང་དེ་ལས་འདི་མ་ཚད་ང་བཅས་འདེམས་ཁོངས་རེ་ལུ་ལས་འགུལ་རེ་ཟེར་ཏེ་ང་བཅས་ར་གི་སོ་ནམ་ཐོན་སྐྱེད་འདི་ཚུ་བཙོང་ནི་གི་དོན་ལུ་ལས་འགུལ་རེ་ཡང་ཏེ་ང་བཅས་ཀྱིས་དེ་སྦེ་གཞི་བཙུགས་ནི་གི་ཁས་བླངས་གསལ་བསྒྲགས་ཡོད། དེ་བཟུམ་སྦེ་ར་མི་ནི་པ་ཝར་ཊི་ལར་ལུ་འབད་བ་ཅིན་གོང་ཚད་ཕབ་ཆག་བརྒྱ་ཆ་ལས་50 བྱིན་ནི་གི་ཁས་བླངས་ཡང་ཡོད་ཟེར་ཞུ་ནི། དེ་བཟུམ་སྦེ་ར་ཀྲོབ་ཨིན་ཤུ་རེནསི་འདི་ཚུ་ཡང་ང་བཅས་ཀྱི་ཁ་ཐུག་ལས་ད་ཨ་ནི་ལོ་ཐོག་གི་ཉེན་བཅོལ་འདི་ཚུ་ཡང་བྱིན་ནི་གི་ཁས་བླངས་ཡོད། དེ་གིས་ཏེ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་ལགས། ང་བཅས་ར་ཚོང་འབྲེལ་ལྟེ་བ་སྦེ་ད་ཨ་ནི་བཙུགས་ནི་གི་ནང་ལུ་སོ་ནམ་གྱི་ཐོན་སྐྱེད་འདི་ཚུ་བཙོང་ནི་གི་ནང་ལུ་ལགས། དེ་མ་ཚད་དེ་ལས་ང་བཅས་ར་གི་ཅེན་ལིངཀ་ཕེན་སིང་འདི་ཚུ་ཡང་ཏེ་ང་བཅས་ཀྱིས་ཡོད། དེ་བཟུམ་སྦེ་ཨམ་སྲུ་ཚུ་གི་དོན་ལུ་འབད་བ་ཅིན་མོ་གི་ཐོབ་ལམ་ཟེར་ཚོང་འབྲེལ་འདི་ཚུ་འཐབ་སྦེ་འབད་བ་ཅིན་ཏེ་ང་བཅས་ཀྱིས་ཁྲལ་འདི་ཚུ་ཡངས་ཆག་བཏང་ནི་གི་ཁས་བླངས་གསལ་བསྒྲགས་ཡང་ཡོད། དེ་བཟུམ་སྦེ་མོམ་ཊུ་མར་ཀེཊ་ཟེར་ཏེ་ཨམ་སྲུ་འདི་ཚུ་གི་ཐད་ཁར་ལས་ཏེ་སོ་ནམ་གྱི་ལཱ་ལུ་བརྩོན་ཤུགས་བསྐྱེད་དེ་ར་འབད་རུང་འདྲ་མི་སེར་སོ་ནམ་པ་ག་ར་འབད་རུང་དེ་བཟུམ་སྦེ་ར་བཟོ་གྲྭ་དང་ཏེ་བཟོ་སྐྲུན་གྱི་ལཱ་འདི་ཚུ་ལུ་ལགས་ང་བཅས་ར་གི་ཧེན་ཌི་ཀྲེཕཊ་གི་ལཱ་འདི་ཚུ་ལུ་སྤྲོ་བ་བསྐྱེད་རུང་ཡང་ཏེ་ང་བཅས་ཀྱིས་བཙོང་ནི་གི་ནང་ལུ་ཕན་གྲོགས་དང་ཆ་རོགས་འབད་ནི་གི་ཁས་བླངས་གསལ་བསྒྲགས་འདི་ཚུ་ཡང་ཡོད། ཏེ་དེ་བཟུམ་སྦེ་ར་ང་བཅས་ར་མི་སེར་སོ་ནམ་པ་འདི་ཚུ་གི་དོན་ལུ་འབད་བ་ཅིན་ལགས་ད་ཨ་ནི་ཐོན་སྐྱེད་འདི་ཚུ་ཕར་རྒྱལ་ས་ལྟེ་བ་ལུ་འབག་དགོ་རུང་ཡང་ཏེ་ཊཱནསི་པོར་ཊེ་ཤཱན་ཟེར་ང་བཅས་ར་གི་ག་རི་དང་འདི་ཚུ་གི་ཁེག་སྒྲོམ་གྱི་ག་རི་འདི་ཚུ་ཡང་ཏེ་ང་བཅས་ཀྱི་ནང་ལུ་ཁས་བླངས་འབད་དེ་གི་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་ར་ལྟ་བཤལ་གྱི་ཐད་ལས་འབད་རུང་ཡང་ཏེ་ང་བཅས་ར་གི་མོང་སྒར་རྫོང་ཁག་འདི་ཤར་ཕྱོགས་ཀྱི་ལྟེ་བ་ཅིག་ཨིན་པ་ལས་བརྟེན་ཏེ་གི་སྦེ་ཏེ་ལྟ་བཤལ་གྱི་ཁ་ཐུག་ལས་འབད་རུང་ཡང་ང་བཅས་ཀྱིས་ག་དེ་དྲག་དྲག་ཀལ་ཅར་རལ་གྲཱནཊ་ཟེར་ཏེ་བརྒྱ་ཆ་ཉིན་ཐོ་ལྟ་བཤལ་གྱི་ཉིན་ཐོ་འདི་ཉིན་ཐོ་ལས་ཐོབ་པའི་གི་མ་དངུལ་འདི་བརྒྱ་ཆ་10་ཏེ་ང་བཅས་ཀྱི་ལུང་ཕྱོགས་ནང་ལས་ཕར་ཀལ་ཅར་རལ་གྲཱནཊ་སྦེ་བྱིན་ནི་གི་ཏེ་ཁས་བླངས་གསལ་བསྒྲགས་ཡང་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་ཏེ་ཁྲོམ་སྡེ་དང་དེ་ལས་ད་དགོས་མཁོ་དང་བསྟུན་པའི་གི་ཏེ་ང་བཅས་ཀྱིས་ཞིབ་འཚོལ་ལེགས་ཤོམ་སྦེ་འབད་དེ་གི་སྦེ་ཏེ་གནམ་གྲུ་ཐང་ཏེ་འདི་ཚུ་ཏེ་མཐུན་རྐྱེན་འདི་ཚུ་ག་དེ་དྲག་དྲག་བཙུགས་པ་གིས་མ་ཚད་ཏེ་གོ་སྐབས་འདི་ཚུ་ཡང་འདྲ་མཉམ་སྦེ་ཕུལ་ནི་གི་དོན་ལུ་ཏེ་ང་བཅས་ཀྱི་ཁ་ཐུག་ལས་ཏེ་ཁས་བླངས་གསལ་བསྒྲགས་འདི་ལེ་ཤ་ར་ཡོད། ཨིན་རུང་ཡང་ད་ལྟོ་དུས་ཚོད་ཀྱི་ཁེ་ཕན་ལས་དམིགས་ཏེ་གི་སྦེ་ཞུ་མི་ཚར་ཡི་ཟེར་ཞུ་ནི་ལགས། ད་ནཱ་ལས་ཕར་གོ་སྐབས་ལེ་ཤ་ར་འདུག་ལགས། ཨ་ནི་ག་ད་ང་བཅས་ར་མི་སེར་ས་མཇལ་འབདཝ་ད་ཞུ་ནི་གོ་སྐབས་ལེ་ཤ་ཐོབ་འོང་ཟེར་ཞུ་ནི། ད་ད་ལྟོའི་འདི་ནང་ལུ་ད་ང་ར་དང་གཅིག་ཁར་སྐར་མ་4་གི་ཏེ་དྲི་ལན་གྱི་གོ་སྐབས་འདི་ཨིན་མས་ཟེར་ཞུ་ནི། ད་མོང་སྒར་རྫོང་ཁག་འདི་ཤར་ཕྱོགས་ལུང་ཕྱོགས་ཀྱི་ཚོང་འབྲེལ་གྱི་ལྟེ་བ་ཅིག་གི་ད་ཨ་ནི་གུ་ད་ང་བཅས་ཚོང་འབྲེལ་གྱི་ལྟེ་བ་ཟེརཝ་ད་དེ་ནང་ལུ་ད་ལྟོ་ནཱ་གིས་གསུངས་མི་འདི་ང་བཅས་ར་འདེམས་ཁོངས་ནང་གི་མི་སེར་གྱི་གོ་སྐབས་ཀྱི་ག་ར་གསུངས་ཏེ་འབདཝ་ལགས། ཨ་ནི་འབདཝ་ད་ཏེ་ཚོང་འབྲེལ་གྱི་ལྟེ་བ་ཟེར་དགོ་པ་ཅིན་ང་བཅས་ར་མི་སེར་གྱི་གོ་སྐབས་རྐྱངམ་ཅིག་མེན་པར་ཕྱི་ལས་ཀྱི་ཏེ་ང་བཅས་ར་ད་རྫོང་ཁག་གཞན་ཁ་ལས་ཀྱི་མི་སེར་འདི་ཚུ་གིས་ནཱ་ད་ང་བཅས་ཚོང་འབྲེལ་འཐབ་ནི་གི་སྟབས་བདེ་ཏོག་ཏོ་བྱ་སྟབས་བདེ་ཏོག་ཏོ་འདི་གིས་མ་དོ་ཏེ་ཕྱི་ལས་མ་རྩ་གཞི་བཙུགས་འབད་དེ་གི་སྦེ་ཚུ་ཨ་ནི་བཟུམ་གྱི་འཆར་གཞི་དང་སྲིད་བྱུས་འདི་ཚུ་ད་རེས་ཚོགས་པའི་ལྟ་བ་ནང་མེདཔ་ཨིན་ན་ལགས། ད་རེས་ཀྱི་ཚོགས་པའི་ཁས་བླངས་ནང་ལུ་ག་དེ་སྦེ་ཡོད་ན། ལགས་བཀའ་དྲིན་ཆེ་ལགས། ད་མེདཔ་འདི་མེན་ཟེར་ཞུ་ནི་ལགས། ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཡོངས་རྫོགས་འབད་དེ་ར་ད་ས་ཆུ་མེ་རླུང་འབྱུང་བ་བཞི་ནང་ཚུད་མི་དང་དཔལ་འབྱོར་དབང་པོ་ལྔ་ལུ་ཚུད་མི་ག་ར་ཏེ་ང་བཅས་ཀྱིས་ཡོད་ཟེར་ཞུ་ནི་ལགས། ད་ཨིན་རུང་ཡང་ད་ག་དེ་སྦེ་ཡོད་ཟེར་བ་ཅིན་འབད་བ་ཅིན་ད་ལྟོ་འབད་བ་ཅིན་ཕྱིའི་མ་རྩ་གཞི་བཙུགས་ཀྱི་ཏེ་FDI་འདི་ཚུ་མང་ཆེ་ཤོས་ཅིག་ཆུ་ཁ་དང་དེ་ལས་ཐིམ་ཕུག་ཏེ་སྤུ་ན་ཁ་རྫོང་ཁག་གསུམ་གྱི་ནང་ལུ་འདུག་ཟེར་ཞུ་ནི་ལགས། ཏེ་ང་བཅས་ར་ཏེ་ང་བཅས་འབྲུག་མཐུན་འབྲེལ་ཚོགས་པ་གི་ཁ་ཐུག་ལས་འབད་བ་ཅིན་ཕྱིའི་མ་རྩ་གཞི་བཙུགས་འདི་ཚུ་ཏེ་ལུང་ཕྱོགས་འདྲ་མཉམ་གྱི་དབང་ལུ་ད་ཅི་ཞུ་མི་ར་འདི་ཨིན་ཟེར་ཞུ་ནི་ལགས། ད་གཞི་རྟེན་མཁོ་ཆས་ཀྱི་རྐྱངམ་ཅིག་གིས་མ་དོ་བར་གོ་སྐབས་ཡང་འདྲ་མཉམ་སྦེ་སྤེལ་ནི་གི་ནང་ལུ་ཏེ་ང་བཅས་ཀྱིས་ཡོད་ཟེར། ཏེ་FDI་ཕྱིའི་མ་རྩ་གཞི་བཙུགས་ཀྱི་ལས་འགུལ་འདི་ཚུ་ཡང་ང་བཅས་ར་གི་ནཱ་མོང་སྒར་འདེམས་ཁོངས་ནང་ལུ་འབད་རུང་ཡང་ཏེ་ང་བཅས་ཀྱིས་བཙུགས་ནི་གི་ཏེ་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི་ལགས། དེ་གིས་ང་བཅས་མི་སེར་འདི་ཚུ་ལུ་ད་ལཱ་གཡོག་གི་གོ་སྐབས་ཡང་ཏེ་གནམ་མེད་ས་མེད་ཐོབ་པ་གིས་མ་ཚད་ཏེ་ང་བཅས་ར་ཚོང་འབྲེལ་གྱི་གོ་སྐབས་ཡང་ཡར་རྒྱས་བཏང་། དེ་གིས་དེ་ལས་ང་བཅས་ར་འབྲུག་རྒྱལ་ཁབ་ནང་གི་ཏེ་ལྟ་བཤལཔ་དང་དེ་བཟུམ་སྦེ་ར་མི་རློབས་འདི་ཚུ་ཡང་ཏེ་འདྲ་མཉམ་སྦེ་བཟོ་ནི་གི་ནང་ལུ་ཁེ་ཕན་ཡོད་ཟེར་ཞུ་ནི་ལགས། ནཱ་ལུ་ཡོད་མི་གི་ཚོང་པ་གཡུས་ཁ་ལུ་ཡོད་མི་གི་མི་སེར་ཞི་གཡོགཔ་དེ་ལས་སྒེར་པ་འདི་ཚུ་ག་ར་ལུ་ཕན་ཐོགས་པའི་གི་ཁས་བླངས་གསལ་བསྒྲགས་ཅིག་ཨིན་ཟེར་ཞུ་ནི་ལགས། ལགས། ད་མ་པ་ད་ཅི་ནཱ་གི་ལུང་ཕྱོགས་འདྲ་མཉམ་གྱི་ཅིག་གསུངས་ཏེ་ད་ང་བཅས་ལུང་ཕྱོགས་འདྲ་མཉམ་མེདཔ་བཟུམ་ཅིག་སྦེ་ད་ང་བཅས་ནཱ་མོང་སྒར་རྫོང་ཁག་ནང་ལུ་ཏེ་ང་བཅས་ཚོང་འབྲེལ་གྱི་ལྟེ་བ་འགྱོ་མ་ཚུགས་མི་འདི་ཏེ་ང་བཅས་ལུང་ཕྱོགས་འདྲ་མཉམ་མེདཔ་ལས་བརྟེན་ཏེ་གིས་སྦེ་ལུས་སོ་མེན་ན་ལགས། ག་དེ་སྨོ་ལགས། དེ་ཚུ་ཅིག། ལགས། ད་མ་པ་ལུང་ཕྱོགས་འདྲ་མཉམ་ང་བཅས་ར་གི་རྩ་ཁྲིམས་ཆེན་མོ་ནང་ལས་ཡོད། ཚུད་དེ་གིས་སྦེ་ཡོད། དེ་བཟུམ་སྦེ་ར་ཏེ་གཞི་རྟེན་མཁོ་ཆས་ཀྱི་ཐད་ལས་འབད་བ་ཅིན་ཏེ་གནང་སྟེ་ར་ཡོད། ཨིན་རུང་ཡང་ང་གིས་ད་ཅི་ཞུ་མི་འདི་ད་ལྟོ་ཚུན་ཚོད་ག་དེ་སྦེ་ཡར་སོ་ནུག་གོ་ཟེར་བ་ཅིན་ rule based and not need based། དགོས་མཁོ་དང་བསྟུན་པའི་གི་མེན་མས་པ་ལགས། རྐངམ་ཆུང་ཀུ་ལུ་ཡང་ཇུ་ཏ་ནམ་བར་10། རྐངམ་སྦོམ་ལུ་ཡང་ཇུ་ཏ་ནམ་བར་10་ཟེར་མི་འདི་ཨ་ནི་གུ་གཞི་བཞག་སྟེ་གིས་སྦེ་ཞུ་ཡི་ཟེར་ཞུ་ནི་ལགས། ད་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ལམ་ལུགས་སྦེ་མེན་པར་ལམ་ལུགས་གུ་གཞི་བཞག་སྟེ་གིས་སྦེ་མེན་པར་དགོས་མཁོ་དང་བསྟུན་སྦེ་ཏེ་འདི་ཕུལ་ནི་གི་ཏེ་ཁས་བླངས་གསལ་བསྒྲགས་ཡོད་པས་ཟེར་ཞུ་ནི་ལགས། ད་ཡར་རྒྱས་ཉུང་སུ་སྦེ་འགྱོ་སྟེ་ཡོད་མི་གི་ལུང་ཕྱོགས་འདི་ཚུ་ནང་ལུ་ཏེ་ག་དེ་དྲག་དྲག་གོ་སྐབས་འདྲ་མཉམ་སྦེ་བྱིན་ནི་དང་དེ་བཟུམ་སྦེ་ར་ད་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་ལགས། ང་བཅས་ཀྱི་ཁ་ཐུག་ལས་ད་ང་བཅས་ར་གི་མོང་སྒར་རྫོང་ཁག་འདི་ཅིག་དབུལ་ཕོངས་ཀྱི་དཀའ་ངལ་ཡོད་པའི་གི་རྫོང་ཁག་ཅིག་ཨིན་ཟེར་ཞུ་ནི་ལགས། ཏེ་འོང་འབབ་ཆུང་བ་མི་སེར་འདི་ཚུ་དེ་མ་ཚད་མཐའ་ཟུར་གྱི་འདེམས་ཁོངས་ཅིག་ཨིན། དེ་འབད་ནི་འདི་གིས་ཏེ་ང་བཅས་ར་གི་ན་གཞོན་གྱི་ཐོག་ལས་འབད་རུང་གོ་སྐབས་འདྲ་མཉམ་ག་དེ་སྦེ་བྱིན་ནི་སྨོ་ཟེར་བ་ཅིན་ཕྱི་ཁ་ལས་ཕར་ཆོས་ལྟ་བར་འགྱོ་མི་དང་དེ་ལས་ལཱ་འབད་བར་འགྱོ་ནི་གི་དོན་ལུ་ང་བཅས་ཀྱི་ཁ་ཐུག་ལས་ཏེ་གཏའ་མ་བཙུགས་མ་དགོ་པའི་གི་ཏེ་སྐད་མར་ཕབ་འབད་དེ་གིས་སྦེ་ཏེ་སྐྱིན་འགྲུལ་འདི་ཚུ་ཡང་བྱིན་ནི་གི་ཐབས་ལམ་ཡོད་ཟེར་ཞུ་ནི། དེ་ཡང་ལྷག་པར་དུ་ཏེ་ཨ་ནི་ཡར་རྒྱས་མ་འགྱོ་བའི་གི་རྫོང་ཁག་འདི་ཚུ་ལུ་དམིགས་ཏེ་གིས་སྦེ་ཏེ་ཕམ་ཉམ་ཆུང་གི་ཨ་ལོ་འོང་འབབ་ཆུང་བ་གི་ཨ་ལོ་ཕམ་ཡ་བྲལ་གྱི་ཨ་ལོ་དེ་སྦེ་དཀའ་ངལ་མྱོང་སྟེ་ཡོད་མི་འདི་ཚུ་ལུ་ཏེ་དམིགས་བསལ་གྱི་གོ་སྐབས་བྱིན་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ལགས། དེ་བཟུམ་སྦེ་ར་ལགས་དོ་རུང་ང་བཅས་ཀྱི་ཁ་ཐུག་ལས་ཏེ་Tibet scholarship ཟེར་ཏེ་ད་ལྟོ་བཟུམ་སྦེ་འབད་བ་ཅིན་VTI་འདི་ཚུ་ནང་ལུ་མང་ཆེ་ཤོས་ར་ཕམ་ཉམ་ཆུང་གི་ཨ་ལོ་ང་བཅས་ར་མོང་སྒར་འདེམས་ཁོངས་ནང་ལུ་གི་ཨ་ལོ་ལེ་ཤ་ར་ཡོད་ཟེར་ཞུ་ནི། ཏེ་ཁོང་ལུ་ཡང་ང་བཅས་ཀྱིས་ཊི་བེཊ་གི་སི་ཀོ་ལར་ཤིབ་འདི་སློབ་གཉེར་གྲོགས་རམ་གྱི་འདི་ཚུ་ཡང་ཏེ་བཏང་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ད་སྐར་ཆ་15་དང་ཅིག་ར་མས་ལགས། འཕྲོ་མཐུད་གསུང་ནི་ཡོད་པ་ཅིན་ལགས་ངེའི་དྲི་བ་གིས་འདི་བཀབ་མི་ཚུགས་ནི་མས་ལགས་འདི་ལུ། ལགས། དེ་ལས་ཅིག་ང་བཅས་ར་གི་ལམ་ལུགས་འབད་ཟེརཝ་ད་ལུ་ལགས། ད་དཔེ་འབད་བ་ཅིན་ཏེ་ཧོ་ཊེལ་དང་ཊུ་རིསཊ་ཧོ་ཊེལ་གྱི་ཏེ་ལོན་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་ལགས། ད་ནཱ་ལས་ཕར་གནམ་མེད་ས་མེད་ཨ་ནི། ལགས། ལགས། ད་འབདན་ཚང་ར་ཚང་སོང་ལགས། ད་ལོག་ཅི་ལོག་ཅི་ར་ད་ཅི་མཉམ་རུབ་ཚོགས་པའི་ཁ་ཐུག་ལས་ཕྱག་ཡར་སེང་གནང་སྟེ་ད་སྐར་མ་6་གི་གོ་སྐབས་ཡོད། དེ་འབདཝ་ལས་བརྟེན་ཏེ་སྐར་མ་6་གི་གོ་སྐབས་འདི་ཧེ་མ་ར་མཉམ་རུབ་ཚོགས་པ་ལུ་སྦེ་འགོ་བཙུགས་གེ་ཞུ་ནི། ནཱ་གི་དྲི་བ་འདི་ཐད་ཀར་སྦེ་ར་གསུང་བཀའ་དྲིན་བསྐྱང་གནང་ལགས། ལགས། ཐད་ཀར་དུ་ར་ཞུ་འོང་ལགས། ལགས། ང་བཅས་ར་ད་མོང་སྒར་འདི་ལུང་ཕྱོགས་ཀྱི་ལྟེ་བ་བཟོ་ནི་ཟེར་གྱི་མས་པ་ལགས། ནཱ་གི་དོན་ཚན་འདི་ད་ལུང་ཕྱོགས་ཀྱི་ལྟེ་བ་བཟོ་དགོ་པ་ཅིན་ཏེ་ང་བཅས་ར་ནཱ་ལས་འགུལ་ལེ་ཤ་དགོ་ནི་མས། གློག་མེ་ལས་འགུལ་བཟུམ་གཞི་མེད་ལས་འགུལ་ཡིག་ཚང་ལྟེ་བ་ཨ་ནི་བཟུམ། ད་ད་ལྟོ་གཞུང་སྐྱོང་གསུམ་པ་གིས་འབད་བ་ཅིན་ང་བཅས་ཨ་ཡར་རི་དྭགས་རྫ་ལུ་སྨན་ཁང་རྒྱལ་བཙུན་རྗེ་བཙུན་པདྨ་མ་དང་ཨའི་གི་སྨན་ཁང་ཟེར་ཁྲ་ལམ་ལམ་སྦེ་ད་ལྟོ་བཞེངས་མི་སྒང་ཨིན་ལགས། ད་ཧ་ལམ་ང་བཅས་གྲུབ་འབྲས་ཐོན་ཚར་ཚར་ཨིན་ལགས། ས་ཡ་འབད་བ་ཅིན་500་900་ལྷགཔ་ཅིག་གི་ལས་འགུལ་ཨིན་ལགས། ཏེ་ང་བཅས་ཀྱིས་ཨ་ནི་བཟུམ་འབད་ཡི་པ་ལགས། ད་ཨ་ནི་ཅོག་ར་གཅིག་སྦེ་ད་འབྲུག་མཐུན་སྒྲིལ་ཚོགས་པ་གཞུང་སྐྱོང་ཐོབ་པ་ཅིན་ད་ཨ་ནི་བཟུམ་ལས་འགུལ་ཡིག་ཚང་ལྟེ་བ་ཏེ་འཆར་གཞི་ག་ཅི་བཟུམ་ཡོད་ག་ཟེར་མཐུན་སྒྲིལ་ཚོགས་པ་གཞུང་སྐྱོང་ཐོབ་པ་ཅིན། ལགས། དེ་ལས་གཅིག་འདི་ང་བཅས་ར་ལྟེ་བ་བཟོ་དགོ་པ་ཅིན་ཁྲོམ་སྡེ་བཟོ་དགོ་པ་ལགས། ད་ལྟོ་ཁྲོམ་སྡེ་ཞིག་ར་མེད། གཞུང་དང་པ་གིས་འགོ་བཙུགས་གནང་མི། ད་ང་བཅས་ཀྱིས་གཞུང་སྐྱོང་གསུམ་པ་སྒང་ལུ་བསམ་རྩེ་འདི་གསལ་བསྒྲགས་འབད་ཚར་ཡི། ཨིན་དེ་འབད་རུང་ང་བཅས་ར་ཁྲོམ་སྡེ་འདི་བཙུགས་མ་ཚུགས། ལོ་ཕྱེད་དང་གསུམ་ལས་བརྒལ་མ་ཐོབ། ལོ་ལྔ་ཡོད་པ་ཅིན་ནི་བཙུགས་ཚར་སོང་། ལོ་ལྔ་ར་དུས་ཚོད་ཐོབ་པ་ཅིན་མོང་སྒར་ཁྲོམ་སྡེ་བཙུགས་ཚར་སོང་། ད་ང་བཅས་ཀྱི་ཁ་ཐུག་ལས་འབད་བ་ཅིན་མོང་སྒར་ལྟེ་བ་བཟོ་ནི་གི་དོན་ལུ་ ཧེ་མ་ར་བསམ་རྩེ་འདི་གཞི་བཙུགས། དེ་ལས་ང་བཅས་ར་བསམ་རྩེ་འདི་ཤུལ་ལས་མོང་སྒར་འདི་འཆར་གཞི། ལགས། ཧའི་ལེ་ཝེལ་ཀོ་མི་ཤཱན་འདི་ཡང་ཏེ་གཞུང་གིས་གཞི་བཙུགས་འབད་གནང་ཡི་པ་ལགས། ལགས། ང་བཅས་ད་ཨ་ནི་འབདཝ་ད་ཨ་ནི་དྲི་བ་སྦེ་བཀོད་ད་ཡི་ལགས། ཨ་ནི་ལགས། ཁྲོམ་སྡེ་དང་མོང་སྒར་ཁྲོམ་སྡེ་གཞི་བཙུགས་འབད་ནི་གི་ཁས་བླངས་ག་དེ་སྦེ་ཡོད་གོ། ལགས་ལགས། འཆར་གཞི་གཞི་མེད་ལས་འགུལ་སྦོམ་བཙུགས་ནི་གི་ཁས་བླངས་ག་དེ་སྦེ་ཡོད་གོ་ཟེར། ལགས། བཀའ་དྲིན་ཆེ། ལགས་ལགས། ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ཀྱི་ལུང་ཕྱོགས་ནང་ལུ་ཨི་ཀོ་ཧབ་ཟེར་ཏེ་ཚོང་འབྲེལ་ལྟེ་བ་གི་ཏེ་ལས་འགུལ་འདི་ཚུ་བཙུགས་ནི་གི་ཁས་བླངས་ཡོད་ཟེར་ཞུ་ནི། ད་མ་པ་ནཱ་གི་གཞུང་སྐྱོང་ནི་གི་ཏེ་གོ་སྐབས་འདི་ལོ་གཉིས་ར་ཐོབ་ཅི་ཟེར་མས། མ་པ་མཉམ་རུབ་ཚོགས་པ་གི་ཁ་ཐུག་ལས་འདི་ལོ་ལྔ་ར་ཞུ་ཞུ་བཟུམ་སྦེ་ཏེ་ང་ར་གིས་འདི་དེ་སྦེ་ར་ཚོར་ཡི་ཟེར་ཞུ་ནི་ཨིན་ལགས། དེ་ལས་ཅིག་ཏེ་ང་བཅས་ཀྱི་ཁ་ཐུག་ལས་ལགས། ད་ང་བཅས་འདི་ང་བཅས་ཀྱི་ཁས་བླངས་ཟེར་ར་འདི་ག་ར་ད་ཨ་ནི་དཔལ་འབྱོར་ཡར་རྒྱས་ཀྱི་གུ་ལུ་བཞག་ནི་འདི་གིས་ཏེ་ང་བཅས་ཀྱིས་འདི་ད་བྱིན་ནི་ཟེརཝ་ད་ལུ་མ་རྩ་གཞི་བཙུགས་ཡང་འབད་ཕར་ལས་གནམ་མེད་ས་མེད་ཏེ་དོ་རུང་ལོག་སྟེ་གི་སྦེ་རི་ཊཱན་འདི་ཐོབ་ཚུགས་པའི་གི་ཁེབ་ས་ཐོབ་ཚུགས་པའི་གི་ལས་འགུལ་ཙང་ཙ་ར་ཡོད་ཟེར་ཞུ་ནི་ལགས། ཏེ་ཁྲོམ་སྡེ་གི་ནང་ལུ་ཡང་ཏེ་ང་བཅས་ར་གི་ཐིམ་ཕུག་ཁྲོམ་དཔོན་སྦེ་ཕྱག་ཞུ་མི་ལོ་ངོ་10་རེ་ཕྱག་ཞུ་མི་ཏེ་དྲག་ཤོས་ཀུན་ལེགས་རྡོ་རྗེ་ཁོ་ར་ཡང་ང་བཅས་འབྲུག་མཐུན་སྒྲིལ་ཚོགས་པ་གི་འདེམས་ངོ་སྦེ་ཡོད། ཏེ་ཁོང་ར་མཁས་མཆོག་འདི་ཚུ་གི་ཁ་ཐུག་ལས་ད་ནཱ་ལུ་ས་གནས་ཀྱི་དཀའ་ངལ་དང་སྟབས་བདེཝ་མ་བདེཝ་འདི་ཚུ་ང་ར་ཧེ་མ་འབྲུག་རྒྱལ་ཡོངས་ཚོགས་སྡེ་ནང་ལུ་ཕྱག་ཞུ་སྦེ་འབད་བའི་གི་སྐབས་ལུ་ཏེ་ང་ར་གིས་མི་སེར་འདི་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་ཧ་གོ་མི་གི་དཀའ་ངལ་དང་ཏེ་འདི་ཚུ་ས་གནས་ས་གོ་གི་དཀའ་ངལ་འདི་ཚུ་ང་ར་གིས་ཞུ། དེ་ལས་ཏེ་འདི་དང་འདྲ་བའི་གི་ལས་འགུལ་འདི་ཚུ་གི་སྐོར་ལས་ཏེ་ཁོང་གིས་སྦེ་ཞིབ་འཚོལ་གནང་སྟེ་གི་སྦེ་ཏེ་ང་བཅས་ཀྱི་འདི་ཡང་འདི་ང་བཅས་ཀྱི་ཁས་བླངས་ཟེར་ར་ནང་ལས་ཏེ་ཚུད་དེ་གི་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ར་དགོས་མཁོ་དང་བསྟུན་པའི་གི་ཏེ་ང་བཅས་ར་གི་ད་ལྟོ་ནཱ་ཡོད་པའི་གི་ཏེ་སྨན་ཁང་གི་རྒྱ་སྐྱེད་དང་དེ་བཟུམ་སྦེ་ར་དེ་ལས་གཞན་མི་ང་བཅས་ད་ཨ་ནི་སོ་ནམ་གྱི་ནང་སོ་ནམ་གྱི་ཐོག་ལས་དཔལ་འབྱོར་གོང་འཕེལ་བཏང་ནི་གི་དོན་ལུ་ཡང་ཏེ་ང་བཅས་ཀྱིས་ཏེ་ལས་འགུལ་འདི་ཚུ་ཚུད་དེ་གི་ར་ཡོད་ཟེར་ཞུ་ནི་ལགས། ལགས་སོ། ལགས་སོ། ད་མི་སེར་དམངས་གཙོའི་ཚོགས་པའི་ཏེ་ཕྱག་ཞུ་གནང་སྟེ་ད་དྲི་བ་གསུང་གནང་ཤིག་ལགས། ཐད་ཀར་སྦེ་ར་ལགས། ལགས་སོ། བཀའ་དྲིན་ཆེ་ལགས། ད་མོང་སྒར་འདི་ང་བཅས་ཀྱི་ཤར་ཕྱོགས་རྫོང་ཁག་དྲུག་གི་གྲས་ཁ་ལས་ལྟེ་བ་བཟུམ་ཅིག་སྦེ་བརྩིཝ་ཨིན་ཟེར་ཞུ་ནི་ཨིན་ལགས། ད་ལྟེ་བ་བརྩི་དགོ་མི་འདི་ཡང་ཏེ་ང་བཅས་ར་གི་རྒྱལ་ཚབ་ཀྱི་ཡིག་ཚང་ཡང་རྒྱལ་པོ་ཞིང་ལུ་ཡོད། ཏེ་ང་བཅས་ར་མོང་སྒར་གྱི་ལུང་ཕྱོགས་ཀྱི་སྨན་ཁང་ཡང་ནཱ་ཡོད། ལུང་ཕྱོགས་ཀྱི་ཡིག་ཚང་ལེ་ཤ་ཡོད། རྒྱལ་པོ་ཞིང་དང་ངང་ལམ་གྱི་བར་ན་ལམ་ཡོད། ཨ་ནི་འབདཝ་ད་ལུ་ང་བཅས་ཏེ་ཤར་ཕྱོགས་རྫོང་ཁག་དྲུག་གི་གྲས་ཁ་ལས་མོང་སྒར་འདི་ལྟེ་བ་སྦེ་བརྩིཝ་མས་ཟེར་ཞུ་ནི། ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཏེ་རྒྱལ་པོ་ཞིང་དང་ངང་ལམ་གྱི་ལམ་འདི་རྒྱ་སྐྱེད་བཏང་ཞིནམ་ལས་སྦོམ་སྦེ་བཟོ་ནི། རྒྱལ་པོ་ཞིང་འདི་གཟིགས་སྒོ་ཕྱེ་ནི་ལགས། ང་བཅས་ར་ལྟ་བཤལ་པ་གི་དོན་ལུ། ཏེ་ད་ཅི་ནཱ་གིས་གསུངས་ཏེ་ནཱ་གི་གཙོ་རིམ་ནང་གཅིག་འདི་ལྟ་བཤལ་ཏེ་གཙོ་རིམ་སྒྲིག་ནི་ཟེར་གསུངས་ཏེ་ལགས། ཏེ་ལྟ་བཤལ་ཟེར་སླབ་ད་ལུ་འདི་ནང་ལུ་ལེ་ཤ་འདུག་ལགས། ལྷམ་པ་ང་བཅས་ར་ལམ་ལུགས་སྲོལ་ལས་ཏེ་ང་བཅས་ར་གནས་འདི་ཚུ་འདུག། དེ་ལས་ང་བཅས་ར་མར་ལས་མར་འབད་བ་ཅིན་བ་ཌིང་ཟེར་བྱ་གི་རིགས་ལེ་ཤ་ཡོད་པའི་ལས་གྲས་ཁ་ལས་ཨ་ནི་ལྟ་བ་གི་དོན་ལུ་ཡང་འོང་ནི་འདུག། དེ་ལས་ང་བཅས་ཀལ་ཅར་ཨལ་སའིཊ་ཟེར་ལེ་ཤ་འདུག། ཏེ་ཨ་ནི་ད་འབྲུག་མཐུན་སྒྲིལ་ཚོགས་པ་འདི་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་གཙོ་རིམ་འདི་ག་ཅི་ལུ་བཟུང་སྟེ་གི་སྦེ་ཏེ་ལྟ་བཤལ་འདི་གོང་འཕེལ་བཏང་ནི་སྨོ་ཟེར་ང་གི་དྲི་བ་འདི་འདི་ཨིན་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ལྟ་བཤལ་རླུང་ལས་བརྟེན་པའི་གི་ལྟ་བཤལ་ཨིན་ལགས། འབྱུང་བ་བཞི་གི་ནང་ལས་འབད་བ་ཅིན། དེ་ནང་ལུ་ཡང་ང་བཅས་ཀྱིས་ཏེ་ད་ཅི་ཞུ་དོ་བཟུམ་སྦེ་ར་ལུང་ཕྱོགས་འདྲ་མཉམ་གྱི་ཐོག་ལས་སྦེ་ཏེ་བརྩམས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་One Guest Seven Gates ཟེར་ལགས། ལྟ་བཤལ་པ་གཅིག་ལུ་གཟིགས་སྒོ་བདུན་ཟེར་མི་གི་ལས་འགུལ་ཡང་ཡོད་ཟེར་ཞུ་ནི་ལགས། ཏེ་གཟིགས་སྒོ་འདི་ཡང་ང་བཅས་ར་གི་ངང་ལམ་ལས་སྦེ་ཕྱེ་ཞིནམ་ལས་ཏེ་འཇམ་ཏོང་ཏོ་སྦེ་ནཱ་མོང་སྒར་ལུ་འོང་ཚུགས་པའི་གི་ཏེ་ལམ་འདི་ཏེ་ང་བཅས་ཀྱིས་བཟོ་ནི་ཨིན་ཟེར་ཞུ་ནི་ལགས། དེ་ལས་ཏེ་བར་ཌིང་གི་གསུང་གནང་སྟེ་དེ་ཡང་ང་བཅས་ར་གི་ད་ཡོངས་ཀ་ལ་ལུ་བཟུམ་ཅིག་འབད་བ་ཅིན་ལགས། འཁྲུངས་ཤིང་ལ་གི་མར་ལྟ་སྦེ་སྦེ་ཏེ་ཡོངས་ཀ་ལ་ཚུན་ཚོད་ཏེ་བྱ་རིགས་མ་འདྲཝ་ཡོད་པའི་གི་ས་གནས་ཅིག་ཨིན་པ་ལས་བརྟེན་ཏེ་གི་སྦེ་དེ་ནང་ལུ་ཡང་ཏེ་ག་དེ་དྲག་དྲག་ང་བཅས་ཀྱིས་ཏེ་ལྟ་བཤལ་པ་འདི་ཚུ་འོང་ནི་གི་དོན་ལུ་ཏེ་མཐུན་རྐྱེན་བཙུགས་ནི་གི་ཁས་བླངས་གསལ་བསྒྲགས་ཡང་ཡོད་ཟེར་ཞུ་ནི་ལགས། དེ་གིས་མ་དོ་བར་ད་ང་བཅས་ར་གི་མོང་སྒར་རྫོང་ཁག་འདི་ཏེ་ག་ནི་བ་སྦོམ་པའི་གི་རྫོང་ཁག་ཅིག་ཨིན་པ་གིས་མ་ཚད་ལམ་ལུགས་སྲོལ་གྱི་ཐད་ལས་འབད་རུང་ཏེ་གནམ་མེད་ས་མེད་ལེགས་ཤོམ་སྦེ་ཡོད་པའི་གི་ཏེ་རྫོང་ཁག་ཅིག་ཨིན། དེ་བཟུམ་སྦེ་ཁ་སྐད་ཡང་མ་འདྲཝ་གུང་དུག་པའི་ཁ་ཆ་ལི་པའི་ཁ་ཟེར་མི་འདི་ཚུ་འབྲུག་རྒྱལ་ཁབ་ནང་ར་མེད་པའི་གི་ཁ་སྐད་འདི་ཚུ་ཡོད། ཁ་སྐད་ཀྱི་དུས་སྟོན་ཟེར་ང་བཅས་ཀྱི་ལེང་གུཨེཇ་ཕེསི་ཊི་ཝཱལ་ཟེར་མི་འདི་ཚུ་ཡང་བཙུགས་ཏེ་གི་སྦེ་ཏེ་བཙུགས་ཏེ་གི་སྦེ་ཏེ་ང་བཅས་ཀྱིས་ཡར་རྒྱས་བཏང་ནི་གི་ཏེ་ལྟ་བཤལ་གྱི་ལས་སྡེ་དེ་སྦེ་ཡོད་ཟེར་ཞུ་ནི། དེ་གིས་མ་དོ་བར་ཅིག་ད་ཅི་ང་བཅས་རྒྱལ་པོ་ཤིང་ལུ་ཏེ་རི་ཇི་ནཱལ་སི་པོརཊསི་ཨེ་ཀ་ཌེ་མི་ཟེར་སྦོམ་ཅིག་ཕྱེ་སྟེ་གི་སྦེ་ཏེ་ང་བཅས་ར་གི་ལུང་ཕྱོགས་ལྟེ་བ་གི་ཏེ་སི་པོརཊསི་ཟེར་སླབ་མས་ལགས། རྩེད་རིགས་ཀྱི་ཏེ་ལྟེ་བ་ཅིག་སྦེ་བཟོ་ནི་གི་ཁས་བླངས་ཡང་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། བཀའ་དྲིན་ཆེ་ལགས། ད་ གསལ་བཤད་འདི་དང་དེ་ལས་འདི་དང་གཅིག་ཁར་ལུ་དྲི་བ་དྲིས་ལན་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ད་ནཱ་ལས་མར་གོ་སྐབས་མཇུག་འདི་ཏེ་འབྲུག་མཉམ་རུབ་ཚོགས་པ་ལུ་ཨིན་པས་ཟེར་ཞུ་ནི་ལགས། ད་འབྲུག་མཉམ་རུབ་ཚོགས་པ་ལུ་ཏེ་དོན་ཚན་གྱི་གདམ་ཁ་མིན་ནུག། གདམ་ཁ་འདི་ལྔ་པ་འདི་ཨིན་མས། ལྷག་མཇུག་འདི་དུས་གཏན་འཁེལ་བསྐྱང་གནང་ཟེར་ཞུ་ནི་ལགས། དོན་ཚན་ལྔ་པ་འདི་ལགས། ད་དོན་ཚན་ལྔ་པ་ཨིན་པ་ཅིན་ཨང་ཅན་གྱི་ཉེན་སྲུང་ཟེར་མས་ལགས། ཌི་ཇི་ཊལ་སེ་ཀུ་རི་ཊི་མས། ད་ཨ་ནི་ཨང་ཅན་གྱི་ཉེན་ཁུར་འདི་ད་མ་པ་མཉམ་རུབ་ཚོགས་པ་གི་གཞུང་གི་ཁ་ཐུག་ལས་ཏེ་འདི་ཚུ་ག་དེམ་ཅིག་ཧེ་མ་འདི་ནང་ལུ་ཕྱག་ལཱ་གནང་མི་གི་གནས་ཚུལ་འདི་ཚུ་ཨིན། ཨ་ནི་འབདཝ་ད་ལུ་དེ་གིས་ད་ད་ལས་ཕར་གྱི་ང་བཅས་ར་མོང་སྒར་གྱི་འདེམས་ཁོངས་འབད་རུང་འདྲ་རྫོང་ཁག་ནང་ལུ་ཨང་ཅན་ལས་བརྟེན་ཏེ་གིས་སྦེ་ཏེ་ཉེན་སྲུང་འདི་ཚུ་ག་དེ་སྦེ་བཟོ་ནི་ཨིན་ན་འདི་གུ་གསལ་བཤད་སྐར་མ་3་གྱི་རིང་ལུ་ཨིན་ལགས། ལགས་ལགས། ད་ཨང་ཅན་གྱི་ཉེན་སྲུང་ཟེར་སླབ་ད་མ་པ་ང་ཨ་ནི་གི་མཁས་མཆོག་འདི་མེན། ཕྲང་སྟེ་ར་ཞུ་དགོ། ཏེ་ང་གིས་ག་ཨིན་ག་ཤེས་མི་འདི་ང་གིས་ཞུ་འོང་ལགས། ད་ང་བཅས་ར་དུས་ཅི་ཏེ་རྒྱལ་རབས་ནང་ཚུད་པའི་ཏེ་འབྲུག་གི་ཨང་གནས་ཅན་གྱི་བཅའ་ཁྲིམས་འདི་ཆ་འཇོག་ཟེར་ནི་ཨིན་ལགས། ཨ་ནི་དང་འབྲེལ་བ་ཡོད་ཟེར་ཞུ་ནི་ཨིན་ལགས། ད་ཨང་གནས་ཅན་གྱི་བཅའ་ཁྲིམས་ང་བཅས་ར་ཨང་གནས་ཅན་གྱི་བཅའ་ཁྲིམས་བཟུམ་འབད་བ་ཅིན་ད་ལྟོ་ཚུན་ཚོད་འདི་མེད་ལགས། འཛམ་གླིང་རྒྱལ་ཁབ་གཞན་མི་རྒྱལ་ཁབ་འདི་ཚུ་ནང་ཡང་ཏེ་ཚུན་ཚོད་ང་བཅས་བཟུམ་སྦེ་ཆ་འཇོག་ཁྲིམས་སྦེ་འགྱོ་མི་འདི་མེད་ལགས། ང་བཅས་རའི་རྒྱལ་ཁབ་ནང་ཡང་ཨ་ནི་ཡང་གྲུབ་འབྲས་ཅིག་སྦོམ་ཤོས་ཅིག་ཨིན་ལགས། ཏེ་གྲུབ་འབྲས་ཨིན་པའི་ཁར་ལུ་ང་བཅས་ར་རྒྱལ་རབས་ནང་ལུ་ཡང་ཏེ་ཚུད་མི་གི་བཅའ་ཁྲིམས་ཅིག་ཨིན་ལགས། ད་འཕྲུལ་རིག་གི་རྒྱལ་ཁབ་ད་ཨང་གནས་ཅན་གྱི་དུས་ཚོད་ནང་ལུ་ང་བཅས་ར་ཌི་ཇི་ཊལ་ཝརལཌ་ནང་ལུ་ཏེ་ཕན་ཐོགས་ཡང་ཡོད། ང་བཅས་ར་ཕན་ཐོགས་འདི་སྦོམ་ར་ཡོད་ལགས། དེ་གི་ཕན་ཐོགས་ལགས་ག་ཅི་འབད་རུང་ད་ང་བཅས་ར་ངོ་མ་སྦེ་ཞབས་ཏོག་ཅིག་ཕུལ་ཏེ་འབད་རུང་ཞབས་ཏོག་ཅིག་ལེན་ཏེ་འབད་དེ་འབད་རུང་ཏེ་དངོས་སུ་སྦེ་ངོ་མ་སྦེ་མི་ཞབས་ཏོག་སྦེ་འགྱོ་མི་དགོ་པས་ལགས། ག་ར་ཏེ་འཕྲུལ་རིག་གི་ཐོག་ལས་སྦེ་འབད་ནི་གི་ཨིན་མས་ལགས། ག་ར་འཕྲུལ་རིག་གི་ཐོག་ལས་དཔེ་འབད་བ་ཅིན་ང་བཅས་ར་པཱསི་པོརཊ་ཅིག་བཟོ་སྟེ་འབད་རུང་ད་ཨང་གནས་ང་བཅས་ཀྱི་ཐམ་པིརིནཊ་ཅིག་ང་བཅས་ར་ཕོན་ནང་བྱིན་ཞིནམ་ལས་ཏེ་ཨ་ནཱ་ལས་ཅིག་ཅིག་ཡིག་ཚང་ནང་པཱསི་འབད་བཏུབ་པས། ཏེ་བི་ཛ་ཅིག་བཟོ་སྟེ་འབད་རུང་ད་ལྟོ་འབད་བ་ཅིན་ང་བཅས་ར་རྒྱ་ནག་གི་བི་ཛ་ཅིག་བཟོ་དགོ་པ་ཅིན་ཨིན་ཅི་མིན་ཅི་སྐུ་ཚབ་ཡིག་ཚང་ཡོད་ས་ནེ་པཱལ་དང་ལྡི་ལི་ལུ་འགྱོ་དགོ་པས། ཨོསི་ཊྲེ་ལི་ཡ་གི་བི་ཛ་བཟོ་དགོ་པ་ཅིན་ང་བཅས་ར་ཨ་ནི་ཐམ་པིརིནཊ་བྱིན་ནི་གི་དོན་ལུ་ཏེ་ས་གོ་སོ་སོ་ནང་ཏེ་ཁྲེ་ཁྲེ་ཐིམ་ཕུག་ཡིག་ཚང་ལྟེ་བ་ལ་ལུ་གི་ཡིག་ཚང་གིས་འབདཝ་མས། ཨ་ནི་མེན་པ་ཅིན་སྐུ་ཚབ་ཡིག་ཚང་ནང་ར་འགྱོ་དགོ་པས་ལགས། ཏེ་ཨ་ནི་འབདཝ་ད་དུས་ཚོད་ཡང་བཀག་ཚུགས་པས། ལཱ་ཡང་འཇམ་ཏོང་ཏོ་སྦེ་ཨིན་མས། ཏེ་ཅིག་ཅིག་མགྱོགས་པ་སྦེ་ཐོབ་ཚུགས་པས། ཏེ་ག་ཅི་འབད་རུང་ཕན་ཐོགས་འདི་སྦོམ་ར་འདུག། ཏེ་ཨ་ནི་ཅོག་ར་གཅིག་སྦེ་ཏེ་ང་བཅས་ར་ལུ་ཉེན་སྲུང་གི་ཡང་སྟབས་མ་བདེཝ་ཡོད། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཏེ་ཨང་ཅན་གྱི་ཉེན་སྲུང་འདི་ཡང་ང་བཅས་ར་ཏེ་ཧེ་མ་ར་བཅའ་ཁྲིམས་ཏེ་བཅའ་ཁྲིམས་ནང་ཡང་འཁོད་དེ་འདུག། ཏེ་ཨ་ནི་བཟུམ་ཉེན་སྲུང་འདི་ང་བཅས་ར་ཨ་ནི་ཧེ་མ་གོ་བརྡ་སྤྲོད་འབད་དགོ་པས་ལགས། ཨང་གནས་ཅན་ཟེར་མི་འདི་ཨང་ཅན་ཟེར་མི་འདི་ག་བཟུམ་ལུ་སླབ་སྨོ་ཟེར། ཨང་ཅན་ཟེར་མི་འདི་ང་བཅས་ར་ཕོན་གྱི་ཐོག་ལས་འབད་ནི་གི་མས། ཀམ་པིའུ་ཊར་གྱི་ཐོག་ལས་འབད་ནི་གི་མས། འཕྲུལ་རིག་ག་ཅི་འབད་རུང་འཕྲུལ་རིག་གི་ཐོག་ལས་འབད་ནི་ཨིན་མས་པ་ལགས། ཏེ་འཕྲུལ་རིག་གི་ཐོག་ལས་འབདཝ་ད་ཏེ་ཨ་ནི་ཅིག་ཁར་ཉེན་ཁ་ཅིག་ཡང་ཡོད། ཏེ་ཉེན་ཁ་འདི་རང་གིས་ཧ་གོ་དགོ་པས་ལགས། ཏེ་ཉེན་སྲུང་རང་གི་ཉེན་སྲུང་འདི་ར་གཞན་ཁ་ལུ་བློ་གཏད་ནི་མེན་མས་པ་ལགས། མི་ག་ཐོབ་ས་རང་གིས་ཕོན་སྤྲོད་ནི་མེན་པས། མི་ག་ཐོབ་ས་ལུ་རང་གི་པཱསི་ཝརཌ་འདི་བྱིན་ནི་མེན་མས། ཏེ་མི་ག་ཐོབ་ས་ལུ་ཏེ་རང་གི་སི་ཀེམ་འོང་མས་པ་ལགས། ད་རེས་ནངས་པ་ཏེ་ཨ་ནི་བཟུམ་ཅིག་ཅིག་མགུ་སྐོར་རྐྱབ་མི་ཅིག་ཅིག་ལས་ཏི་རུ་མགུ་སྐོར་རྐྱབ་ཅིག་ཅིག་ལས་གནས་ཚུལ་མགུ་སྐོར་རྐྱབ་སྦེ་ལེན་མི་ཏེ་ཨ་ནི་འདི་ང་བཅས་ར་ཨ་ནི་རང་གི་ལག་པར་ཨིན་མས་པ་ལགས། རང་གིས་ག་ཐོབ་ས་ལེན་མ་རྐྱབ། ག་ཐོབ་ས་རང་གི་པཱསི་ཝརཌ་འདི་མ་སྤྲོད་པར་བཞག་དགོཔ་ཨིན་མས་ལགས། ལགས། བཀའ་དྲིན་ཆེ། སྐར་ཆ་10་དེ་ཅིག་འདུག་ལགས། ལགས་ལགས། དེ་འཕྲོ་མཐུད་དེ་ཞུ་དགོ་ལགས། ང་དུས་ཚོད་རྫོགས་སོཔ་ཟེར་མནོ་ཡི་ལགས། ཏེ་ཨ་ནི་འབདཝ་ད་ང་བཅས་ར་གི་ད་རེས་ནངས་པ་དུས་རབས་21་པ་ནང་ལུ་ཏེ་ག་ཅི་གི་ཐོག་ལས་འབད་དེ་འབད་རུང་རྒྱལ་ཁབ་འདི་གོམ་པ་མདུན་ལུ་སྤོ་དགོ་པ་ཅིན་ཏེ་ཨ་ནི་ང་བཅས་ར་ཨང་ཅན་ཏེ་འཕྲུལ་རིག་གི་གནས་སྟངས་འདི་ཏེ་མེད་ཐབས་མེདཔ་ཅིག་ལུ་འགྱུར་སོ་ཡི་ཟེར་ཞུ་ནི་ཨིན། ལགས། ཏེ་ག་ཅི་གི་ཐོག་ལས་འབད་དེ་འབད་རུང་ད་ང་བཅས་ར་ཨང་ཌི་ཇི་ཊལ་གྱི་ཐོག་ལས་སྦེ་མཛད་དགོ་པས་ལགས། ཕྱག་ག་ཅི་གནང་སྟེ་འབད་རུང་། དྲི་བ་དྲིས་ལན་གྱི་ཐོག་ལས་སྦེ་གོ་སྐབས་ཕུལ་གེ་ལགས། ང་གིས་ད་སྐར་མ་4་ཡོད་ལགས། ད་ནཱ་འདེམས་ངོ་དང་ངེ་གི་བར་ན་ལུ། ད་ནཱ་ང་བཅས་ཨང་ཅན་ཟེརཝ་ད་ཨང་གནས་ཅན་གྱི་ལོ་རྒྱུས་ཐོན་ཡི། ད་ད་རེས་ནངས་པ་ང་བཅས་འབྲུག་པའི་མི་སེར་འདི་ཚུ་ག་ར་ལུ་ད་བརྒྱུད་འཕྲིན་དང་ད་གློག་རིག་དེ་བཟུམ་སྦེ་ང་བཅས་ར་ད་རེས་ནངས་པ་གི་མཐུན་རྐྱེན་དང་འབྲེལ་བའི་གི་གོ་སྐབས་མེད་མི་ག་ཡང་མེད་ལགས། ད་ང་བཅས་ར་ད་གཞུང་ཞབས་ཀྱི་བཀའ་དྲིན་ལས་སྦེ་ཏེ་ད་རེས་ཚུན་ཚོད་ག་ར་ལུ་དེ་འབདཝ་ད་འདི་གི་ཉེན་སྲུང་སྐོར་ལས་གནམ་མེད་ས་མེད་ཅིག་ལེགས་ཤོམ་ཅིག་སྦེ་ཧ་མ་གོ་མི་ཏེ་འདི་ནང་དོན་ཉིད་ལས་ང་བཅས་ར་མཐའ་ཟུར་གྱི་ས་གནས་ནང་ལས་ཕར་བཞུགས་མི་ཚུ་གིས་ཧ་མི་གོ་བས། ཨ་ནི་འབདཝ་ད་ད་ནཱ་གི་གཞུང་གི་ཁ་ཐུག་ལས་ཨ་ནི་བཟུམ་གྱི་ཉེན་སྲུང་དང་དེ་ལས་བརྟེན་ཏེ་གི་གནོད་པ་དང་འདི་ཚུ་གི་ཏེ་འདི་ཚུ་གོ་བརྡ་དང་ཁྱབ་བསྒྲགས་འདི་ཚུ་སྤེལ་ནི་གི་འཆར་གཞི་ཅིག་ག་དེ་སྦེ་ཡོད་ག་ཟེར་ལགས། ལགས་ལགས། གོ་བ་འདི་གོ་བ་བརྡ་སྤྲོད་འབད་དགོཔ་འདི་ཁག་ཆེ་ལགས། ད་ཅི་ཞུ་དོ་བཟུམ་འགོ་དང་པ་ར་ཤེས་རང་གི་ཡོན་ཏན་འདི་མས་པ་ལགས། ཤེས་ཡོན་འདི་མས་པ། ད་ ད་ཨང་གཉིས་ཟེར་མི་འདི་ག་ཅི་ཨིན་ན་ཟེར། ཌི་ཇི་ཊལ་ཟེར་མི་འདི་ག་བཟུམ་ཨིན་ན་ཟེར། ཨ་ནི་ལུ་ཉེན་ཁ་ག་དེ་སྦེ་ཡོད་ག་ཟེར། ཏེ་མི་སེར་ལཱ་བཀོལ་མི་རང་ར་རྩ་ཞབས་ཏོག་ལེན་མི་ཕོན་བཟུམ་འབད་བ་ཅིན་ཊེ་ལི་ཕོན་བཟུམ་འབད་བ་ཅིན་ཕོན་ཅིག་མི་མི་ངོམ་རང་ར་སི་གིས་མཁྱེན་དགོ་པས་ལགས། ཨ་ནི་ལུ་པཱསི་ཝརཌ་ང་བཅས་ཀྱི་བེངཀ་ཨི་བེང་ཀིང་གི་བཟུམ་འབད་བ་ཅིན་ཏེ་ཨ་ནི་གི་པཱསི་ཝརཌ་འདི་ག་ཐོབ་ས་སྤྲོད་ནི་མེན་པས། ཨ་ནི་ལུ་ཉེན་ཁ་ག་དེ་སྦེ་ཡོདཔ་ཨིན་ན། ཏེ་གཞུང་གི་ཁ་ཐུག་ལས་ཡང་ཏེ་བརྡ་བརྒྱུད་ཀྱི་ཁ་ཐུག་ལས་གཞུང་གི་ཁ་ཐུག་ལས་ས་གནས་གཞུང་གི་ཁ་ཐུག་ལས་ཏེ་ང་བཅས་ར་གཞུང་གཡོགཔ་འདི་ཚུ་གི་ཁ་ཐུག་ལས་རང་ར་སོ་སོའི་འཐུས་མི་གི་ཁ་ཐུག་ལས་འབད་དེ་འབད་རུང་འདེམས་ཁོངས་ལྟ་སྐོར་ནང་ལུ་གོ་བ་སྤྲོད་དགོཔ་འདུག་པ་ལགས། ཏེ་གོ་བ་སྤྲོདཔ་ད་ང་བཅས་ར་གོ་བ་བརྡ་སྤྲོད་འབདཝ་ད་འདི་མི་གཅིག་ལུ་འགན་ཁུར་བཀལ་ནི་མེན་མས། གཞུང་གཅིག་གིས་འབད་ནི་མེན་མས་པ་ལགས། ཏེ་གཞུང་གིས་འདི་ལམ་ལུགས་མེད་པ་ཅིན་ལམ་ལུགས་བཟོ་དགོཔ་མས། བཅའ་ཁྲིམས་མེད་པ་ཅིན་བཅའ་ཁྲིམས་བཟོ་དགོཔ་མས། སྲིད་བྱུས་མེད་པ་ཅིན་སྲིད་བྱུས་བཟོ་དགོཔ་མས་ལགས། ཏེ་ང་བཅས་ར་ག་ར་གིས་རང་ར་ས་གི་འགན་ཁུར་འདི་རང་ར་ས་ལུ་ཕོག་ཟེར་ཞུ་ནི་ལགས། ཏེ་རང་ར་ས་གིས་ཧ་གོ་སྦེ་རྐྱངམ་ཅིག་ལག་ལེན་འཐབ་འབད་དོ་པ་ལགས། ཏེ་རང་གིས་ཧ་གོ་ནི་གི་ཉེན་ཁ་ཡང་ཏེ་རང་གིས་འབག་དགོ་པས་པ་ལགས། ལགས། ད་ཨ་ནི་བཟུམ་ང་བཅས་ར་ད་རེས་འཕྲུལ་རིག་ལས་བརྟེན་ཏེ་སྦེ་ང་བཅས་མི་གི་ཚེ་སྲོག་ལུ་ཉེན་ཁ་འདུག་པ། ད་རེས་ནངས་པ་ད་ང་བཅས་འཕྲུལ་རིག་ལས་བརྟེན་ཏེ་གིས་སྦེ་སྟབས་མ་བདེ་བའི་གི་གནད་དོན་ཕོ་མོ་གི་བར་ན་ལུ་སྟབས་མ་བདེ་བའི་གནད་དོན་ད་ལྟོ་ཚང་ནང་དུ་སྟབས་མ་བདེ་བའི་གནད་དོན་མང་ཤོས་ད་རེས་འཕྲུལ་རིག་ལས་བརྟེན་ཏེ་བྱུངམ་ཨིན། ཨ་ནི་འབདཝ་ད་གཞུང་གི་ཁ་ཐུག་ལས་འདི་ལུ་ཁྲིམས་ལུགས་དང་འདི་ཚུ་ཅིག་ད་ག་དེམ་ཅིག་སྦེ་མཉམ་རུབ་ཚོགས་པ་གཞུང་གིས་སྐྱོང་ནི་གི་གོ་སྐབས་ཐོབ་འགྱོ་ཞུ་བ་ཅིན་དེ་བཟུམ་གྱི་སྒྲིག་གཞི་ལམ་ལུགས་དང་ཁྲིམས་ལུགས་འདི་ཚུ་གི་འཆར་གཞི་ཅིག་ག་དེ་སྦེ་ཡོད་ག་ཟེར། ལགས་ལགས། གཞུང་སྐྱོང་ག་ཐོབ་སྟེ་འབད་རུང་ང་བཅས་མཉམ་རུབ་ཚོགས་པ་ལུ་དགོངས་ཏེ་འབད་དེ་འབད་རུང་ཏེ་རྒྱལ་ཁབ་ནང་ལུ་ཨ་ནི་གི་སྟབས་མ་བདེཝ་འདི་མངམ་ཡོད་པ་ཅིན་ཏེ་མི་སེར་གྱིས་རུང་ཨ་ནི་སྟབས་མ་བདེཝ་འདི་ཐོནམ་མས། ད་གཞུང་གི་ཁ་ཐུག་ལས་བཅའ་ཁྲིམས་ཅིག་ར་བཟོ་དགོ་པས། བཅའ་ཁྲིམས་ཅིག་ར་བཞེངས་དགོ་པས་ཟེར་བ་ཅིན་ཏེ་འབྲེལ་བ་ཡོད་མི་གི་ལྷན་ཁག་གི་མཁས་མཆོག་འདི་ཚུ་གིས་གྲོས་བསྟུན་འབད་དེ་ཕྱི་རྒྱལ་ཁབ་ལས་ཕར་ལམ་ལུགས་ག་དེ་སྦེ་འདུག་ག། ང་བཅས་ར་རྒྱལ་ཁབ་ནང་ག་བཟུམ་ཅིག་བཟོ་བ་ཅིན་དྲག་པས་ག་ཟེར། ཏེ་ཨ་ནི་གི་འདི་ང་བཅས་ཀྱི་ཁས་བླངས་ནང་ཡང་ཡོད་ཟེར་ཞུ་ནི་ལགས། ཏེ་ཁས་བླངས་ནང་ཡང་ཡོད། མེད་དེ་འབད་རུང་ཏེ་གཞུང་སྐྱོང་གི་གོ་སྐབས་ཐོབ་པ་ཅིན་ཏེ་ཨ་ནི་འདི་འཇམ་ཏོང་ཏོ་ཨིན་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱི་ཌི་ཇི་ཊལ་སེ་ཀུ་རི་ཊི་ཨང་གཉིས་ཅན་གྱི་ཉེན་སྲུང་འདི་ཏེ་ང་བཅས་ཀྱིས་བཟོ་ཚུགས། ད་བཅའ་ཁྲིམས་ནང་བཞེངས་ཚར་ཡི་ཟེར་ཞུ་ནི་ཨིན། ལགས། ལགས། ད་ང་བཅས་ནི་ཌི་ཇི་ཊལ་སི་ཀེམ་ཟེར་ཏེ་གིས་སྦེ་ང་བཅས་ར་གློག་རིག་ལས་བརྟེན་ཏེ་གིས་སྦེ་ཏེ་མགུ་སྐོར་རྐྱབ་མི་གཡོ་སྒྱུ་གི་ལཱ་འབད་མི་འདུག་པ་ལགས། ཨ་ནི་འདི་ད་མ་པ་ཐབས་ལམ་གཞན་མི་ཡོདཔ་འོང་། དེ་གིས་མ་དོ་བའི་གི་ཏེ་གཞན་དང་གཞན་ཡང་ད་ག་ཅི་ང་བཅས་མི་སེར་ཚུ་ལུ་དེ་ཚུ་ལས་བརྟེན་པའི་གི་ཐབས་ལམ་བཀག་ཐབས་ཀྱི་དོན་ལུ་གཞན་མི་ཐབས་ལམ་ག་ཅི་བསྟེན་དགོཔ་འདུག་ར་ང་བཅས། ནཱ་གི་དྲི་བ་འདི་ང་གིས་གནམ་མེད་ས་མེད་ཆ་མ་གོ། ལོག་སྟེ་ད་ང་བཅས་དེ་ལས་དེ་བཟུམ་གྱི་ཐབས་ལམ་ད་ད་རེས་ནངས་པ་མི་མགུ་སྐོར་བཏང་སྟེ་གིས་སྦེ་འབད་ཞིནམ་ལས་ཏེ་ང་བཅས་གློག་རིག་གི་ཐོག་ལས་སྦེ་མི་སེར་འདི་ཚུ་མི་སེར་ཉམ་ཆུང་འདི་ཚུ་བཅོམ་ཨ་ནི་བཟུམ་འབད་བའི་གི་གནད་དོན་འདི་ཚུ་མང་རབས་ཤར་མས། གཞུང་གི་ཁ་ཐུག་ལས་ཁྲིམས་ལུགས་དང་སྒྲིག་གཞི་འདི་ཚུ་བཟོ་དོ་འོང་ལགས། ཨིན་རུང་སྤྱིར་བཏང་གི་ང་བཅས་ར་མི་སེར་ལུ་འདི་གཞུང་གི་ཁྲིམས་ལུགས་ཀྱིས་མ་དོ་བའི་གི་ཏེ་གོ་བ་བརྡ་སྤྲོད་ཀྱི་ལས་རིམ་གྱིས་མ་དོ་བར་ཁོང་གིས་ཧ་གོ་བའི་ཐབས་ལམ་འཇམ་ཏོང་ཏོ་སྦེ་བཟོ་ནི་གི་ཐབས་ཤེས་ཅིག་ག་དེ་སྦེ་བསྟེན་དགོཔ་འདུག་ག་ཟེར་ལགས། ངོ་མ་འདི་ང་བཅས་ར་ག་ཅི་འབད་དེ་འབད་རུང་ཌི་ཇི་ཊལ་གྱི་ཐོག་ལས་གཅིག་གཅིག་གིས་བྱ་བ་ངན་པ་འབད་ནི་འབད་དེ་འབད་རུང་ཏེ་གཉེན་དྲུང་གི་བར་ན་སྟབས་མ་བདེཝ་ཐོན་ཏེ་འབད་རུང་གཙོ་བོ་འདི་ཌི་ཇི་ཊལ་ལས་བརྟེན་ཏེ་རྐྱངམ་ཅིག་མེན་མས་པ་ལགས། ག་ཅི་ཌི་ཇི་ཊལ་མེད་དེ་འབད་རུང་ང་བཅས་ར་སྔོན་མ་སྟབས་མ་བདེཝ་འདི་ཐོན་ཐོན་ས་འདུག་པ་ལགས། ད་རེས་ཀྱི་དེང་སང་གི་ལམ་ལུགས་ནང་རྐྱངམ་ཅིག་མེན་པས། ཧེ་མ་ཡང་ཐོན་ཏེ་འདུག། ང་བཅས་རའི་ཕམ་སྒང་ལུ་ཡང་ཐོན་ཏེ་འདུག། གཙོ་བོ་འདི་ཏེ་བསམ་པ་སེམས་བསྐྱེད། རང་གི་སེམས་འདི་རང་གིས་ར་བདག་འཛིན་འབད་དགོ་པས། ཐ་དམ་ཚིག་ལས་རྒྱུ་འབྲས་ལུ་གཙོ་བོ་བསྟེན་པ་ཅིན་ཏེ་ཌི་ཇི་ཊལ་ལག་ལེན་འཐབ་སྟེ་འབད་དེ་འབད་རུང་ཐ་དམ་ཚིག་གཙོ་བོ་ར་བསྟེན། རང་ཨིན་མི་འདི་ཨིནམ་སྦེ་འབད། མེན་མི་འདི་མེནམ་སྦེ་འབད། ལམ་ལུགས་འདི་ཀྲིག་ཀྲི་སྦེ་ཏེ་རང་གིས་ཧ་གོ་ལག་ལེན་འཐབ་པ་ཅིན་ལགས་བཀའ་དྲིན་ཆེ། སྟབས་མ་བདེཝ་འདི་མི་ཐོན་ཟེར་ཞུ་ནི། ལགས་བྷུ་ཊཱན་རྟེན་འབྲེལ་གྱི་ད་ཅི་ལས་ཤ་ཡ་སེང་དེ་ལགས་ཧེ་མ་ར་བྷུ་ཊཱན་རྟེན་འབྲེལ་པར་ཊི་ལུ་ཕུལ་ད་གེ་ལགས་གོ་སྐབས་འདི། ལགས་ལགས་བཀའ་དྲིན་ཆེ་ལགས། ཨ་ནི་ཨང་གཉིས་ཀྱི་ཉེན་སྲུང་གི་ལེགས་ཤོམ་སྦེ་ག་ཅི་ལོ་ཨང་གཉིས་ཀྱིས་ང་བཅས་ལུ་ཕན་པ་དང་གནོད་པ་གཉིས་ཆ་ར་འོང་ནི་འདུག་ལོ་ལགས། ད་ཨ་ནི་འབདཝ་ད་ལུ་ང་བཅས་ད་ལྟོ་བཙག་འཐུ་གི་ནང་ལུ་ཕན་པ་དང་གནོད་པ་ག་དེ་སྦེ་ར་འོང་ནི་མས། ཏེ་ཨ་ནི་གནོད་པ་མི་འབྱུང་ནི་གི་དོན་ལུ་ཐབས་ལམ་ག་ཅི་ར་འབད་དགོཔ་འདུག། ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ། ལགས་ལགས། ད་ལན་ཐད་ཀར་དུ་ཞུ་གེ། ཏེ་ང་བཅས་ར་བཙག་འཐུ་སྒང་ལུ་ཧེ་མ་2008ནང་བཟུམ་འབད་བ་ཅིན་ཝི་ཅེཊ་ཟེར་མི་ཝཊས་ཨེཔ་ལོ་ཊེ་ལི་གརམ་ལོ་ཏེ་ཕེསི་བུཀ་ཡང་མེད་ལགས། དེ་སྒང་དར་ཁྱབ་མ་འགྱོ། ང་བཅས་ར་མི་འདེམས་ངོ་རང་རང་སོ་གི་གཡུས་སྒོ་ནང་འགྱོ། མི་སེར་ལུ་ཞུ། མི་སེར་གྱིས་སྙན་གསན་ཨ་ནི་སྦེ་ཨིན་ལགས། ཏེ་ད་ལྟོ་གི་དུས་ཚོད་ནང་ལུ་འདི་ད་2018ལས་འགོ་བཙུགས་13ལས་ཧ་ལམ་འགོ་བཙུགས། ཏེ་18ལས་འདི་དར་ཁྱབ་ཡར་སོ། ད་ད་རེས་ཀྱི་འབདཝ་ད་འདི་གནམ་མེད་ས་མེད་དར་ཁྱབ་ཡར་སོ། ཨ་ནི་འབདཝ་ད་བཙག་འཐུ་འདི་དྲང་བདེན་མི་འགྱོ་ནི་གི་ཉེན་ཁ་འདུག། གུ་རུབ་ལེ་ཤ་བཟོ། གུ་རུབ་ནང་ལྟ་རྟོག་འབད་དེ་ཡོད་རུང་ལྟ་རྟོག་འབད་མི་ཡོད་དེ་འབད་རུང་ཏེ་ལྟ་རྟོག་གིས་འབད་མི་ཚུགས་ནི་ཉེན་ཁ་འདུག་ལགས། ད་ཨ་ནི་འདི་ང་ར་གི་ཁ་ཐུག་ལས་འདི་ད་དེང་སང་གི་དུས་ཚོད་ནང་ཨིན་མས། ད་ང་བཅས་ར་གིས་ཨ་ནི་མེདཔ་སྦེ་བཟོ་བ་བཙག་འཐུ་གིས་མི་བཏུབ་དོ། བཙག་འཐུ་བཅའ་ཁྲིམས་དང་འཁྲིལ་ཏེ་མི་བཏུབ་དོ། ཏེ་ང་བཅས་ར་གིས་བཟོ་མི་ཚུགས་དོ། དེ་འབདཝ་ད་ཏེ་ང་བཅས་ར་བཅའ་ཁྲིམས་ཀྱི་སྒྲིང་སྒྲིང་སྦེ་བཙག་འཐུ་གི་ཁ་ཐུག་ལས་འབད་དེ་འབད་རུང་སྒྲིང་སྒྲིང་སྦེ་བདག་འཛིན་འཐབ། ཏེ་ཨ་ནཱ་ལས་ལྷག་སྟེ་བཙག་འཐུ་གིས་བདག་མ་འཛིན་ཏེ་འབད་རུང་ ཏེ་རང་རང་སོ་བཅའ་མར་གཏོགས་མི་མེན་པ་ལགས། བཅའ་མར་གཏོགས་མི་འདེམས་ངོ་ག་ར་ཨ་ནི་མེན་པ་ལགས། རྒྱལ་ཁབ་ལུ་ཕྱག་ཞུ་ནི་འགོ་ཁྲིདཔ་འབད་ནི་མི་སེར་གྱི་སྐུ་ཚབ་འབད་ནི། ཏེ་ཨ་ནི་འབདཝ་ད་འདེམས་ངོ་དང་སྲིད་དོན་ཚོགས་པ་རང་རང་སོ་གི་ར་ཏེ་ལམ་ལུགས་དང་འཁྲིལ་བ་ཅིན་ཏེ་བྱ་བ་ངན་པ་འདི་མི་ཐོན་ནི་མེན་པ་ལགས། ཌི་ཇི་ཊལ་ཝརལཌ་ནང་འབད་དེ་འབད་རུང་འདྲ་ཌི་ཇི་ཊལ་ཝརལཌ་མེན་ན་མེད་དེ་འབད་དེ་འབད་རུང་ཏེ་ཨ་ནི་བཟུམ་བྱ་བ་ངན་པ་འདི་མི་ཐོན་ནི་མས། གཙོ་མི་གཙོ་འདི་ཏེ་རང་རང་སོ་གི་ད་ཚོགས་རྒྱན་ཐོབ་ནི་གི་དོན་ལུ་ཚོགས་རྒྱན་ལུ་རྐྱངམ་ཅིག་མནོ་བསམ་མ་བཏང་པར་ཏེ་རང་རང་སོ་གི་ལམ་ལུགས་ངོ་མ་འདི་ཏེ་བཙག་འཐུ་གི་ལམ་ལུགས་འབད་བཏུབ་མི་ཨིན་པ་ཨིན་མེན་པ་མེན་འབད་བཏུབ་འབད་མ་བཏུབ་འདི་ངོ་མ་སྦེ་ང་བཅས་ར་ལག་ལེན་འཐབ་པ་ཅིན་ཨ་ནི་དང་འཁྲིལ་བ་ཅིན་ཏེ་སྟབས་མ་བདེཝ་སྦོམ་བཙག་འཐུ་ནང་སྟབས་མ་བདེཝ་མི་ཐོན། ལགས། ཏེ་དྲང་བདེན་གྱི་ཐོག་ལས་བཙག་འཐུ་འདི་གྲུབ་ཚུགས། མི་སེར་གྱི་རེ་འདུན་དང་འཁྲིལ་ཏེ་ར་ཏེ་གཞུང་སྐྱོང་འདི་ཐོབ་ཚུགས་ཟེར་ཞུ་ནི། ལགས་ལགས་ལགས། ད་ཅི་ཕྱག་སེང་གནང་སྟེ་ལགས་བུ་ར་འདི་ལགས། མཐུན་སྒྲིལ་གྱི་ཁ་ཐུག་ལས་འབྲུག་མཐུན་སྒྲིལ་ཁ་ཐུག་ལས། ལགས་བཀའ་དྲིན་ཆེ་ལགས། ད་ཨ་ནི་དེང་སང་གི་ད་དུས་རབས་21པའི་གི་ནང་ལུ་སྦེ་ཞུ་དགོ་པས་ལགས། དེ་གུ་གཞི་བཞག་སྟེ་གིས་སྦེ་ཏེ་ད་རེས་ནངས་པ་ང་བཅས་ར་གི་འཕྲུལ་རིག་གི་ཐོག་ལས་ད་ཀྲིཔ་ཊོ་ཀ་རེན་སི་ལོ་བིཊ་ཀོའིན་ལོ་ཟེར་མི་འདི་ཚུ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཡང་ད་ཧ་ལམ་དར་ཁྱབ་འགྱོ་དོ་ཟེར་ཞུ་ནི་ལགས། ད་རུང་ཨ་ནི་བིཊ་ཀོའིན་ཟེར་མི་འདི་ཚུ་འདི་ཏེ་གནམ་མེད་ས་མེད་རྒྱལ་ཁབ་འཛམ་བུ་གླིང་ནང་ར་ཏེ་མིང་གཏམ་ཐོན་ཏེ་གིས་སྦེ་ཏེ་དབྱིན་ལོ་2017ནང་ལུ་འབད་བ་ཅིན་ཡུ་ཨེསི་ཌོ་ལར་བིཊ་ཀོའིན་གཅིག་ལུ་ཡུ་ཨེསི་ཌོ་ལར་གཅིག་རྐྱངམ་ཅིག་1000རྐྱངམ་ཅིག་ཨིན་མས་ལགས། དེ་འབདཝ་ད་ལུ་ད་ལྟོ་འབདཝ་ད་ལུ་བིཊ་ཀོའིན་གཅིག་ལུ་ཡུ་ཨེསི་ཌོ་ལར་668་ལོ་ངོ་གསུམ་གྱི་ནང་འཁོད་ལུ་ཌོ་ལར་67གྱི་ཏེ་ཡར་སེང་སོང་ནུག་ཟེར་ཞུ་ནི་ལགས་ཝེ་ལིའུ་འདི། ཏེ་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་གི་རྒྱལ་ཁབ་ནང་ལུ་ན་གཞོན་འདི་ཚུ་སྤྲོ་བ་སྐྱེ་མི་འདུག་ལགས་རོ། ན་གཞོན་གཅིག་གིས་དང་ཤ་ཏེ་བིཊ་ཀོའིན་གྱི་ཐོག་ལས་སྦེ་ཚོང་འབྲེལ་འཐབ་སྟེ་གིས་ཡུ་ཨེསི་ཌོ་ལར་60བཟོ་ཚུགས་ནུག་ཟེར་ཞུ་ནི་ལགས། ད་ཨ་ནི་བཟུམ་འདི་ཚུ་ཡང་ང་བཅས་ར་གི་ཁ་ཐུག་ལས་ད་ཉེན་ཁ་འདི་འོང་གདོང་ལེན་འདི་འོང་ཨིན་རུང་སེལ་ནི་གི་ཐབས་ལམ་འདི་ང་བཅས་ར་གིས་སྒྲིག་དགོ་པས་པ་ལགས། ད་འདི་ཚུ་སྒྲིག་ཐབས་ལུ་ཏེ་ནཱ་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་འབད་བ་ཅིན་ཏེ་ཁས་བླངས་ག་ཅི་ཚུད་དེ་ཡོད་ཟེར་ཞུ་ནི་ལགས། ཁོང་སྤྲོ་བ་ཡོད་མི་འདི་ཚུ་ལུ་གཞུང་གི་ཁ་ཐུག་ལས་ལམ་ལུགས་དང་སྒྲིག་གཞི་ལེགས་ཤོམ་སྦེ་བཟོ་སྟེ་གིས་སྦེ་ཏེ་འབད་ནི་གི་ཏེ་ཁས་བླངས་གསལ་བསྒྲགས་ཡོད་ག་ཟེར་ཞུ་ནི་ལགས། ལགས་ལགས། ད་དྲི་བ་འདི་ལེགས་ཤོམ་ཨིན་མས། ཏེ་ད་ཅི་ཞུ་དོ་བཟུམ་སྦེ་ང་ར་འདི་ཙམ་ཨ་ནི་གི་མཁས་མཆོག་མེནམ་ལས་བརྟེན་ཏེ་ང་གིས་ལེགས་ཤོམ་སྦེ་འདི་ཞུ་མི་ཚུགས། ཏེ་ཌི་ཇི་ཊལ་ཨེ་སེཊ་གི་སྐོར་ལས་མས། ཀྲིཔ་ཊོ་ཀ་རེན་སི་བིཊ་ཀོའིན་འདི་ཚུ་ད་མི་སེར་གྱིས་ཏེ་ཧ་ཡང་གོ་མི་ཚུགས་དོ། ང་ར་གིས་ཡང་ལེགས་ཤོམ་སྦེ་ཧ་གོ་མི་ཚུགས་ལགས། ཌི་ཇི་ཊལ་ཨེ་སེཊ་འདི་ཏེ་ད་ལྟོ་ཏེ་ང་བཅས་ར་འབྲུག་རྒྱལ་ཁབ་ནང་གཞི་བཙུགས་འབད་དེ་ཡོད་ལགས། དཔེ་འབད་བ་ཅིན་རྒེད་འོག་ལུ་ང་བཅས་ས་གོ་ལེ་ཤ་ནང་ལུ་ཌི་ཇི་ཊལ་ཨེ་སེཊ་འགོ་བཙུགས་ཡི། དཔེ་འབད་བ་ཅིན་གཞུང་གི་ཁ་ཐུག་ལས་ཕོ་རེན་རི་ཛརབ་ནང་ལས་ཏེ་མ་དངུལ་ཐེར་འབུམ་500དེ་ཅིག་ར་ཟེ་རོ་བཏང་ཡི་ལགས། ད་ལྟོ་གཞུང་གཡོགཔ་འདི་ཚུ་གིས་ང་བཅས་ར་དངུལ་ཕོགས་ཡར་སེང་ཡི་འགྱོ་སྟེ་ཡོད་མེན་ན་ལགས། ཨ་ནི་དངུལ་ཕོགས་ཡར་སེང་འགྱོ་མི་གི་ཏི་རུ་འདི་ད་ལྟོ་གཞུང་ལུ་རྒྱལ་ཁབ་ལུ་ཏི་རུ་མེད་པ་ད་ལགས། ཨ་ནི་ཏི་རུ་འདི་རུ་ཌི་ཇི་ཊལ་ཨེ་སེཊ་ཀྲིཔ་ཊོ་ཀ་རེན་སི་བིཊ་ཀོའིན་འདི་ཚུ་གི་ཁེབ་ས་ཨིན་མས་ད་ལགས། ད་ང་བཅས་ར་ཉེན་ཁ་འདུག་ཟེར། ཉེན་ཁ་འདུག་ཟེར་ཏི་རུ་འདི་བེངཀ་ནང་ར་བཞག་ན་ལགས། ཏི་རུ་བེངཀ་ནང་ར་ཕོ་རེན་རི་ཛརབ་སྦེ་བཞག་པ་ཅིན་སྐྱེད་འདི་སྦོམ་མེད་ལགས། ཕར་ཨ་ནི་སྦེ་སྡོད་ནི་གི་ཨིན་མས་ལགས། ཨ་ནི་སྦེ་བཞག་ནི་གི་ཨིན་མས་ལགས། དེ་བ་འདི་ང་བཅས་ར་དཔལ་འབྱོར་འདི་ཡར་དྲག་བཏང་དགོ་པ་ཅིན་ཏེ་མ་རྩ་གཞི་བཙུགས་ང་བཅས་ར་ག་ཅི་འབད་དེ་འབད་རུང་ཁེབ་ས་སྦོམ་ཐོབ་མི་ལཱ་ཅིག་འབད་དགོ་པས་ལགས། ཏེ་ག་ཅི་ཚོང་ཅིག་རྐྱབ་སྟེ་འབད་རུང་ཉེན་ཁ་ཅིག་འདི་འབག་ར་འབག་དགོ་དེ་ལགས། ཉེན་ཁ་མེད་པའི་ལཱ་ཟེར་མི་འདི་འོང་ར་མི་འོང་། དཔེ་འབད་བ་ཅིན་ང་བཅས་ར་སྲིད་དོན་ཚོགས་པ་ནང་ལུ་བཅའ་མར་གཏོགས་ཏེ་ཡང་ཏེ་ཚོགས་རྒྱན་གྲུབ་འབྲས་ཐོབ་ཟེར་ཐད་རི་བ་རི་མེད་པ་དེ་ལགས། ཏེ་ཨ་ནི་འབདཝ་ད་ཌི་ཇི་ཊལ་ཨེ་སེཊ་འདི་གཞན་མི་དང་ཕྱདཔ་ད་འདི་ཁེབ་ས་ཡང་འབོར་ཆེ་ཏོག་ཏོ། ང་བཅས་ར་ཁྱད་ཆོས་ག་ཡོད་པ་དེ་ལགས། ང་བཅས་ར་འབྲུག་རྒྱལ་ཁབ་དང་ཁྱད་ཆོས་མེད་དེ་འབད་རུང་ཕྱི་རྒྱལ་ཁབ་ལས་ཁྱད་ཆོས་ཌི་ཇི་ཊལ་ཨེ་སེཊ་ཡོད་མི་འདི་འདི་ནང་ན་འབོ་གྲོས་བསྟུན་འབད་དེ་ཨ་ནི་བཟུམ་པྲོ་ཇེཀཊ་སྦོམ་སྦེ་ཡོད་ལགས། པྲོ་ཇེཀཊ་སྦོམ་སྦེ་འདི་གཞུང་གི་ཁ་ཐུག་ལས་རྒྱབ་སྐྱོར་ཕུལ་ཏེ་ཏེ་མ་འོངས་པ་ལུ་ང་བཅས་ར་འབྲུག་རྒྱལ་ཁབ་རང་མགོ་རང་འདྲོངས། གློག་མེ་ལས་འགུལ་ལུ་རྐྱངམ་ཅིག་བློ་མ་གཏད་པར་ཌི་ཇི་ཊལ་ཨེ་སེཊ་ཅིག་ང་བཅས་གློག་མེ་ལས་འགུལ་འདི་ཕྱི་ཁར་བཙོང་མི་ལས་ལགས། ཏེ་ཌི་ཇི་ཊལ་ཨེ་སེཊ་འདི་བཟོ་ད་འདི་ཁེབ་ས་ཡོད་ལགས། ཌི་ཇི་ཊལ་ཨེ་སེཊ་བཟོ་ནི་གི་དོན་ལུ་ང་བཅས་ར་ཀྲིཔ་ཊོ་ཀ་རེན་སི་བིཊ་ཀོའིན་འདི་ཚུ་མིནཊ་འབདཝ་ད་ཨ་ནི་མའིན་འབདཝ་ད་ཏེ་ཨ་ནི་འདི་གློག་མེ་འདི་སྦོམ་འགྱོཝ་མས་པ་ལགས། གློག་མེ་གནམ་མེད་ས་མེད་ཨ་ནི་ལུ་ལཱ་བཀལ་དགོ་པས། ཏེ་ཨ་ནི་འདི་ང་བཅས་ར་ཕྱི་ཁར་བཙོང་བ་གློག་མེ་འདི་ཨ་ནཱ་འབད་བ་ཅིན་ཏེ་ང་བཅས་ར་གློག་མེ་ལས་བརྟེན་ཏེ་ཏི་རུ་ཐོབ་པས། ཤུལ་ལས་ང་བཅས་ར་བཙོངམ་ད་ཏི་རུ་ཐོབ་པས། ཏེ་ཧེ་མ་འབད་བ་ཅིན་རོགས་ནཱ་གི་འཐུས་མི་གིས་གསུང་དོ་བཟུམ་སྦེ་གོང་ཚད་མིན་འདུག། ད་རེས་ནངས་པ་འདི་ད་15000བིཊ་ཀོའིན་རེ་རེ་ལུ་30000ཌོ་ལར་ཟེར་ཞུ་ཡི་ལགས། ཌོ་ལར་ཡུ་ཨེསི་ཌོ་ལར་30000རེ་ཁྲི་གསུམ་གསུམ་རེ། ཏེ་ཁྲི་ཁྲི་འདི་ཁྲི་དྲུག་དྲུག་60000རེ་ཡུ་ཨེསི་ཌོ་ལར་གཅིག་གིས་ཨ་ནེམ་ཅིག་ཐོབ་པས་ལགས། ཏེ་ཨ་ནི་འབདཝ་ད་ང་བཅས་ར་ད་ང་བཅས་ར་ག་ར་གི་དོན་ལུ་གནས་ཚུལ་ལེགས་ཤོམ་ཅིག་མས་དེ་ལགས། འབྲུག་རྒྱལ་ཁབ་ཀྱི་མི་སེར་ག་ར་བསོད་ནམས་འདི་མ་རྫོགས་པས། བསོད་ནམས་འདི་འདུག། ང་བཅས་ར་ཌི་ཇི་ཊལ་ཨེ་སེཊ་ཨང་གནས་ཅན་གྱི་རྒྱུ་དངོས་འདི་ཚུ་འདི་ཏེ་ལོ་གཅིག་བ་གཅིག་རོགས་རྒྱལ་ཁབ་ང་བཅས་ལས་ཡར་རྒྱས་འགྱོ་མི་གིས་འབད་མ་ཚུགས་མི་འདི་ང་བཅས་ཀྱིས་འབད་དོ། ཏེ་ང་བཅས་མཉམ་རུབ་ཚོགས་པའི་ཁ་ཐུག་ལས་འབད་རུང་གཞུང་སྐྱོང་འབད་དེ་འབད་རུང་ ལགས། འཕྲོ་མཐུད་དེ་ར་འབད་འོང་། ཉེན་སྲུང་ཡང་ང་བཅས་ཀྱིས་འཕྲོ་མཐུད་དེ་ར་ཏེ་བཅའ་ཁྲིམས་བཞེངས་དགོ་པ་ཅིན་བཅའ་ཁྲིམས་ཡང་འཕྲོ་མཐུད་དེ་ར་བཞེངས་འོང་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་ག་ར་གི་ཁ་ཐུག་ལས་དོན་ཚན་གདམ་ཁ་རྐྱབ་གནང་། དོན་ཚན་གུ་ལུ་ཏེ་གསལ་བཤད་འདི་ཚུ་ཡང་མ་ཏོག་ཏོ་སྦེ་གནང་ཡི། དེ་གིས་མ་དོ་བར་ཏེ་ག་ར་གིས་དྲི་བ་དྲིས་ལན་འདི་ཚུ་ཡང་ཏེ་བསམ་པ་རྫོགས་ཏོག་ཏོ་སྦེ་ར་གནང་ཡི། དེ་ལུ་བཀའ་དྲིན་ཆེ་ཟེར་ཞུ་ནི། ད་ནཱ་ལས་མར་ང་བཅས་སྐོར་ཐེངས་གསུམ་པ་འདི་ཨིན་ལགས། ད་སྐོར་ཐེངས་གསུམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་མཇུག་བསྡུ་ནི་འདི་ད་མཇུག་བསྡུ་གི་གསལ་བཤད་ཀྱི་དོན་ལུ་སྐར་མ་3་གྱི་གོ་སྐབས་ཨིན། དང་པ་ར་ཏེ་མི་སེར་དམངས་གཙོ་ཚོགས་པའི་གི་འདེམས་ངོ་ལས་འགོ་བཙུགས་གེ་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་རིས་ང་བཅས་ཚོགས་པ་ལྔ་གི་གྲས་ཁ་ལས་ག་ར་གིས་བྱིན་ནི་འབད་ནི་བཅའ་ནི་ཟེར་མི་འདི་གསུངམ་མས་ཟེར་ཞུ་ནི་ཨིན་ལགས། ཁ་བདེཝ་གུ་ལུ་ལྕེ་བདེཝ་བཀལ་ཏེ་གིས་སྦེ་ལགས། དེ་འབདཝ་ད་མི་སེར་དམངས་ཀྱིས་མཁྱེན་དགོཔ་འདི་ག་ཅི་ཟེར་བ་ཅིན་ཧེ་མ་ག་གིས་བྱིན་ཡི་ག་ག་གིས་འབད་ཡི་ག་ཟ་མ་ཟཝ་གདོང་ལུ་བལྟ་འབད་མ་འབདཝ་ཤུལ་ལུ་བལྟ་ཟེར་ནཱ་བུ་གིས་ལེགས་ཤོམ་སྦེ་ར་ཐུགས་ཁར་བསྣམས་དོ་འོང་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་དམངས་གཙོ་ཚོགས་པ་གིས་བཟུམ་ཅིག་འབད་བ་ཅིན་ཏེ་ཧེ་མ་གཞུང་སྐྱོང་ནི་གི་གོ་སྐབས་ཐོབ་པའི་གི་སྐབས་ལུ་རྒེད་འོག་གི་ལམ་འདི་ཚུ་ག་ར་བཙུགས་ནི་བཏང་ཡི། སེན་ཊྲལ་སི་ཀུལ་63་བཙུགས་ཡི། བོ་ལེ་རོ་ཧེ་ལི་ཀོབ་ཊར་ཤར་ཕྱོགས་དང་ནུབ་ཕྱོགས་ཀྱི་ལམ་འདི་ཚུ་གཞི་བཙུགས་འབད་མི་འདི་ཚུ་ག་ར་མིག་མཐོང་ལག་བཟུང་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ལས་ཕར་འབད་དེ་འབད་རུང་གོ་སྐབས་གནང་པ་ཅིན་ང་བཅས་ཁ་ཐུག་ལས་ཁས་བླངས་སྦེ་མེན་པར་འབད་ཞིནམ་ལས་དམ་བཅའ་སྦེ་ཕུལ་དོ་ལགས། ང་བཅས་ར་ཤོག་གྲངས་137་ཡོད་མི་གི་ཁས་བླངས་གསལ་བསྒྲགས་འདི་ང་བཅས་ཀྱིས་དམ་བཅའ་སྦེ་འབྲུག་པའི་མི་སེར་དང་གཅིག་ཁར་གན་རྒྱ་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ནཱ་བུ་གིས་རྒྱབ་སྐྱོར་གནང་སྟེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན། ད་ལྟོ་ང་གིས་གཡོན་ཁ་ཐུག་ལུ་བལྟཝ་ད་ལུ་ད་རིས་ཨམ་གཉིས་དང་ཨཔ་གཉིས་འདུག་ལགས་ནཱ་ལུ། ཨམ་གཉིས་འདི་ཏེ་ནཱ་མི་སེར་ཡོངས་ཀྱིས་ཏེ་གོ་སྐབས་གནང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་རྒྱལ་ཡོངས་ཚོགས་འདུ་གི་ཐེངས་གཉིས་གཉིས་རེ་གོ་སྐབས་གནང་ཡི། མོ་གི་ལྕོགས་གྲུབ་འདི་ཚུ་ནཱ་བུ་གིས་མཁྱེན། གཅིག་འདི་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཕྱག་ཞུ་ཡི། ནཱ་བུ་གིས་གོ་སྐབས་གནང་ཡི། ད་ཨཔ་གཉིས་འདི་དང་ངེ་གི་མཉམ་རོགས་གཉིས་འདི་ད་དུས་ཅི་གསརཔ་རྐྱབ་བཅའ་མར་གཏོགསམ་ཨིན་པས་ཟེར་ཞུ་ནི་སྦེ་ཨིན། ད་ང་ར་གི་ཁ་ཐུག་བཟུམ་ཅིག་འབད་བ་ཅིན་སྤྱི་ལོ་ཏེ་གནམ་ལོ་2018ལུ་ཏེ་མི་སེར་དམངས་གཙོ་ཚོགས་པ་གི་འདེམས་ངོ་སྦེ་མོང་སྒར་འདེམས་ཁོངས་ལས་ཐོན་ཡི། ད་རུང་ལོག་སྟེ་ར་བཅར་དོ་ཟེར་ཞུ་ནི་སྦེ་ཨིན་ལགས། ང་གིས་འདི་ནང་ལུ་ཏེ་རྒན་ཡོལ་གྱི་ཉམས་མྱོང་མེད་དེ་འབད་རུང་ཕམ་ཕམ་གྱི་ཉམས་མྱོང་འདི་སྦོམ་སྦེ་ར་ཐོབ་ཅི་ལགས། ཕམ་ཕམ་གྱི་ཉམས་མྱོང་འདི་ཡོན་ཏན་སྦོམ་ཨིན་པས་ལགས། མི་ཚེ་ནང་ལུ་སློབ་དཔོན་ཟེར་སླབ་རུང་འདི་ཨིན་པས་ཟེར་ཞུ་ནི་སྦེ་ལགས། འདི་ཅོག་འཐདཔ་སྦེ་ང་ར་གི་བློན་ཆེན་བགྲེསཔ་དྲག་ཤོས་ཚེ་རིང་སྟོབས་རྒྱས་སྲིད་འཛིན་འདི་ཡང་ཏེ་ཕམ་ཕམ་གྱི་ཉམས་མྱོང་སྦོམ་སྦེ་ར་ཐོབ་ཅི། བློན་པོ་བགྲེསཔ་འདི་ཚུ་ཡང་ཕམ་ཕམ་གྱི་ཉམས་མྱོང་སྦོམ་སྦེ་ར་ཐོབ་ཅི། དེ་འབདཝ་ལས་བརྟེན་ཏེ་གིས་སྦེ་ག་ར་སྔོན་མ་གི་སྲིད་འཛིན་དང་སྔོན་མ་གི་འདེམས་ངོ་དང་དུས་ཅི་གི་འདེམས་ངོ་འདི་དམངས་གཙོ་ཚོགས་པ་ལུ་མི་འདྲ་ཟེར་ཞུ་ནི་སྦེ་ཨིན་ལགས། ག་ར་ཕམ་འདི་གིས་སྦེ་ནཱ་བུ་གི་གནས་སྟངས་ག་ཅི་ཨིན་ན་ལེགས་ཤོམ་སྦེ་ར་ཧ་གོ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་སྦེ། ང་གིས་ར་འབད་དེ་འབད་རུང་ར་འདི་སྒང་སེམས་ཤི་སྟེ་གིས་སྦེ་ང་མ་ཐོབ་ཟེར་ང་སེམས་ཤི་སྟེ་གིས་སྨད་ཆ་ནང་ཕུབ་སྟེ་གིས་སྦེ་མ་བདེ་བར་འབད་ཞིནམ་ལས་ད་རུང་ལོག་སྟེ་ད་རིས་ཏེ་སྤྱི་ལོ་2018ལུ་2023 དང་བཞི་གི་བཙག་འཐུ་ནང་ལུ་ཏེ་མི་སེར་གྱི་གདམ་ཁ་ཕུལ་ནི་གི་དོན་ལུ་མོང་སྒར་འདེམས་ཁོངས་ནང་ལས་འདེམས་ངོ་སྦེ་བཅར་དོ་ཟེར་ཞུ་ནི་སྦེ། ནཱ་བུ་གིས་འབད་དེ་འབད་རུང་ང་ལུ་རྒྱབ་སྐྱོར་གནང་སྟེ་གིས་ཏེ་གནམ་མེད་ས་མེད་ཏེ་ཆ་རོགས་འབད་འོང་ཟེར་ང་ར་ཁ་ཐུག་རེ་བ་ཡོད་ཟེར་ཞུ་ནི་སྦེ། དེ་སྦེ་ཞུཝ་ད་ལུ་ཏེ་གནམ་ལོ་2018ལུ་ཏེ་ནཱ་བུ་གིས་ཆ་རོགས་མ་འབདཝ་མེན་ལགས། ང་གིས་ཏེ་ཚོགས་རྒྱན་གྱི་ཡོངས་བསྡོམས་ཡང་ཡོདཔ་ཅིག་ཏེ་2500་དེ་ཅིག་ཐོབ་ཅི་ཟེར་ཞུ་ནི་ཨིན། དེའི་ནང་དོན་ཉིད་ལས་ཡང་འཕྲུལ་ཆས་ཀྱི་ཐོག་ལས་ལག་ལེན་འཐབ་མི་འདི་མངམ་སྦེ་ཐོབ་ཅི་ལགས། ཏེ་དུས་ཅི་འབདཝ་ད་ལུ་ཨ་ནི་ཅོག་འཐདཔ་སྦེ་ཏེ་ཧེ་མ་ཡང་རྒྱབ་སྐྱོར་གནང་ཡི། ད་ལས་ཕར་འབད་དེ་འབད་རུང་འཕྲོ་མཐུད་དེ་གིས་སྦེ་ར་རྒྱབ་སྐྱོར་གནང་ད་ཟེར་ཞུ་ནི་སྦེ་ཨིན་ལགས། དེ་དང་འདྲཝ་ང་བཅས་ད་ལྟོ་འགྲེམས་ཐོག་གི་ཚོགས་རྒྱན་འདི་ཚུ་ཏེ་ལག་ལེན་འཐབ་པའི་སྒང་དུ་ཏེ་ང་བཅས་མི་སེར་གཞུང་གཡོགཔ་དང་སྒེར་སྡེ་ལས་སྡེ་ནང་ལས་མར་ཞུ་མི་འདི་ཚུ་ལུ་ཏེ་ང་ར་གི་གསོལ་འདེབས་འདི་དུས་ཅི་འདི་ཏེ་ང་ལུ་གནང་འོང་ཟེར་བའི་ང་ར་གི་ཁ་ཐུག་ལས་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་སྦེ། ང་ར་གི་ཁ་ཐུག་འབད་རུང་ནཱ་བུ་ལུ་སེམས་མ་ཤུགས་ཅིག་ང་བཅས་ཀྱི་འདེམས་ངོ་འདི་དུས་ཅི་ང་བཅས་ཀྱིས་ལེགས་ཤོམ་ཅིག་བཙག་འཐུ་འབད་ནུག་སྨོ་ཟེར་མི་འདི་གིས་སེམས་ཤུགས་བསྐྱེད་དེ་གིས་སྦེ་ཕྱག་ཞུ་འོང་ཟེར་ཞུ་ནི་སྦེ། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། ད་དེ་བཟུམ་སྦེ་ར་ད་ནཱ་ལས་སྐར་མ་3་གྱི་མཇུག་བསྡུ་གི་གསལ་བཤད་ཕུལ་ནི་འདི་འབྲུག་ཕུན་ཚོགས་པའི་འདེམས་ངོ་ལུ་ཕུལ་གེ་ཟེར་ཞུ་ནི། ད་མཇུག་ར་འབྲུག་མི་ཡོངས་ཀྱིས་ལོ་ངོ་15་གི་རིང་ལུ་འབྲུག་ཕུན་སུམ་ཚོགས་པའི་ལྟ་བ་དང་ཡིད་ཆེས་ལུ་བློ་གཏད་དང་ཡིད་ཆེས་སྦོམ་བསྐྱེད་ཐོག་ལས་རྒྱབ་སྐྱོར་གནངམ་ལས་བརྟེན་སྤྱི་ཚོགས་ཐེངས་གསུམ་པ་ཚུན་ཚོད་འཕྲོ་མཐུད་དེ་ར་འབྲུག་གཞུང་རྩ་བ་གསུམ་ལུ་ཕྱག་ཞུ་ནི་གི་གོ་སྐབས་གནང་མི་འདི་ལུ་ངོམ་ཨོ་རྒྱན་རྒྱལ་མཚན་འདེམས་ངོ་མོང་སྒར་འདེམས་ཁོངས་ཀྱི་ངོམ་ཨོ་རྒྱན་རྒྱལ་མཚན་ང་ར་ལས་བཀའ་དྲིན་དགའ་ཚོར་སྦོམ་སྦེ་ཕུལ་ནི་ཟེར་ཞུ་ནི་སྦེ་ཨིན་ལགས། ད་ད་རུང་དེ་གི་དེ་བཟུམ་གྱི་གོ་སྐབས་འཕྲོ་མཐུད་དེ་ར་གནང་ཐབས་འདྲཝ་ཅིག་འབད་བ་ཅིན་ང་བཅས་འབྲུག་ཕུན་སུམ་ཚོགས་པའི་ད་ལྟ་བ་དང་གཞི་རྩ་ག་ཅི་ར་ཨིན་ཏེ་འབད་རུང་ད་ཨ་ནི་འདི་ཏན་ཏན་སྒྲིང་སྒྲིང་ཏེ་ང་བཅས་འདེམས་ངོ་ལས་འབད་རུང་ཏན་ཏན་སྒྲིང་སྒྲིང་ཨིན་ཟེར་ཞུ་ནི་སྦེ་ཨིན་ལགས། ད་དེ་ལུ་མནོ་བསམ་ལེགས་ཤོམ་སྦེ་བཏངམ་ད་ལུ་གོ་སྐབས་དེ་སྦེ་ལོག་ཅི་ལོག་ཅི་ཐོབ་མི་འདི་ལུ་བལྟ་བ་ཅིན་ཏེ་རང་ཡང་ང་བཅས་ཡང་ཏེ་གནམ་མེད་ས་མེད་སྐལ་བ་བཟང་པོའི་ཚོགས་པ་ཅིག་ཨིན་མས་ཟེར་དེ་སྦེ་ཞུ་ནི་སྦེ་ཨིན་ལགས། དེ་སྦེ་དམ་ཚིག་གཙང་མའི་སྒོ་ལས་ང་བཅས་ཚོགས་པ་ལུ་བློ་གཏད་དང་ཡིད་ཆེས་བསྐྱེད་དེ་རྒྱབ་སྐྱོར་འཕྲོ་མཐུད་དེ་ར་གནང་ཐབས་འདྲཝ་ཅིག་འབད་བ་ཅིན་ ང་བཅས་ཚོགས་པའི་ཁ་ཐུག་ལས་དད་དམ་ལྷད་མེད་ཀྱི་སྒོ་ནས་མ་འོངས་ང་བཅས་རའི་རྒྱལ་ཁབ་འདི་ནང་གཞུང་དང་མི་སེར་གཅིག་མཐུན་དང་མཐུན་འབྲེལ་གྱི་ཐོག་ལུ་འདྲ་མཉམ་དང་དྲང་བདེན་སྦེ་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་དང་མི་སྡེ་དགའ་སྐྱིད་དང་ཞི་བདེ་འབྱུང་ཐབས་ཀྱི་ཐབས་ལམ་ཚུ་སོ་རིམ་སྒྲིག་སྟེ་ཕྱག་ཕྱིད་ཞུ་ནི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན། དེ་སྦེ་ཨིན་དགོ་མི་འདི་ཡང་ང་བཅས་ཚོགས་པ་འདི་སྲིད་དོན་ཚོགས་པ་ཚུ་གི་གྲས་ལས་ཉམས་མྱོང་ཡོད་མི་ཡོད་པའི་ཁར་ཚོགས་པ་འདི་ག་ནི་བ་ཏན་ཏན་ཅིག་འབད་བ་ལས་བརྟེན་ཁྲིམས་ཀྱི་ཉམས་མྱོང་ལས་འབད་རུང་སྲིད་བྱུས་དང་ལམ་ལུགས་ཚུ་ལེགས་ཤོམ་སྦེ་ར་ཧ་གོ་ཚུགས་པའི་ཚོགས་པ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ཡང་ཧེ་མ་གཞུང་སྐྱོང་འབད་བའི་སྐབས་ལུ་ར་འབད་རུང་ཁས་བླངས་ཚུ་གི་གྲས་ལས་འཁོར་ལམ་དང་སོ་ནམ་ཞིང་ལམ་གློག་མེ་གི་ལས་འགུལ་འཐུང་ཆུ་ཞིང་ཆུ་དང་འགྲུལ་འཕྲིན་ལ་སོགས་པའི་ཞབས་ཏོག་ཚུ་ག་ནི་བ་བྱ་སྟབས་བདེ་ཏོག་ཏོ་བཟོ་སྟེ་ཡོད་མི་འདི་ཚུ་ང་བཅས་རའི་འབྲུག་མི་ཡོངས་ཀྱིས་ལེགས་ཤོམ་སྦེ་ར་མཁྱེན་ས་དང་གཟིགས་ས་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་ལུ་ང་བཅས་ཀྱི་ཁས་བླངས་ཚུ་གི་བརྒྱ་ཆ་ལས་ཕབ་པ་ཅིན་ད་ང་བཅས་འདི་ག་གཞུང་དང་པ་གི་སྐབས་ལུ་ཨིན་མས་པ་ལགས། ད་བརྒྱ་ཆ་ལས་འབད་བ་ཅིན་97དེ་ཅིག་ཁས་བླངས་འདི་གྲུབ་ཚར་ནུག་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་ད་མང་ཤོས་ཀྱིས་ར་ང་བཅས་ཀྱི་ད་འདེམས་ཁོངས་ནང་ལས་ཕར་ལྟ་སྐོར་ནང་འགྱོ་ཨ་ནི་བཟུམ་འབདཝ་ད་ལུ་ལགས། མི་སེར་ཚུ་དང་གཅིག་ཁར་འབྲེལ་བ་འཐབ་འབདཝ་ད་ལུ་མི་ཚུ་གིས་ད་ང་བཅས་ཀྱི་གནང་སྦྱིན་གྱི་ལོ་ཏེ་ང་བཅས་གློག་མེ་དང་འབྲེལ་བ་ཡོད་པའི་ལོན་མེད་པའི་གི་ལོན་ཟེར་ཨ་ནི་བཟུམ་གྱི་གནམ་མེད་ས་མེད་རྣམ་རྟོག་ཅིག་བཙུགས་བཞག་ནུག་པ་ལགས། ལོན་ལེན་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་ལོན་མ་ལེན་པ་ཅིན་འདི་ལཱ་ར་མིན་འདུག་པ་ལགས། ཏེ་ལོན་མེད་པ་ཅིན་འདི་ལཱ་མེད། དེ་ལས་ང་བཅས་ཀྱིས་ཡར་རྒྱས་འགྱོ་ནི་གི་གོ་སྐབས་མེད་ཟེར་ཞུ་ནི་སྦེ་ཨིན་ལགས། དེ་ལུ་ཏེ་ང་བཅས་ཀྱིས་ད་ང་བཅས་ཀྱིས་ལེགས་ཤོམ་སྦེ་ཧ་གོ་ཚུགས་པ་ཅིན་ཏེ་ང་བཅས་ཀྱིས་ཏེ་ག་ནི་ཡང་མ་འབད་བའི་གི་མེན་པ་ལགས། ད་ལཱ་ཡང་མེད་ལོན་ཡང་མེད་འབདཝ་ད་ལུ་དེ་ལས་ང་བཅས་ཀྱིས་ཤི་ཤི་བཟུམ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། དེ་འབད་ནི་དེ་གིས་ང་བཅས་འབྲུག་ཕུན་སུམ་ཚོགས་པ་ལུ་གོ་སྐབས་ཅིག་གནང་དཔ་འདྲཝ་ཅིག་འབད་བ་ཅིན་ང་བཅས་ཚོགས་པ་འདི་ད་ལེགས་ཤོམ་སྦེ་ར་ཏན་ཏན་སྒྲིང་སྒྲིང་སྦེ་ར་འགྱོ་དེ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། ད་གོ་སྐབས་གསུམ་པ་འདི་ཏེ་བྷུ་ཊཱན་རྟེན་འབྲེལ་པར་ཊི་གི་མས། སྐར་མ་ 3 གྱི་བཀའ་དྲིན་ཆེ་ལགས། ད་མ་ཞུ་གེ་ཟེར་ཞུ་དགོཔ་ར་ཐོན་ནི་མས། ད་ཅི་ཁག་ཆེ་ཏོག་ཏོ་གི་ཨ་ཙི་ཅིག་དག་པ་ཅིག་ལུས་སོ་ནུག་ལགས། ཨ་ནི་ད་ང་ར་གི་ཁས་བླངས་ཟེར་འདྲ། ད་ཅི་འདི་ང་བཅས་ར་གཡུས་སྒོ་ནང་ལུ་མི་འདི་ཚུ་ནཱ་དེ་ལས་བྱུང་བའི་སྒང་ལས་ཏེ་མང་ཤོས་ཅིག་ཏེ་རང་གི་ཆོས་ལུགས་དང་བསྟུན་ཏེ་གིས་སྦེ་ཏེ་རང་གི་གསོལ་ཁ་འདི་ཚུ་ཕུལ་དགོ་པས། རིམ་གྲོ་འདི་ཚུ་འབད་དགོ་པས། ཨ་ནི་བཟུམ་འབདཝ་ད་ལུ་མི་ཤི་བའི་སྒང་ལས་ཏེ་ང་བཅས་ཀྱི་ཟད་འགྲོ་འདི་ཚུ་ལང་མི་ཚུགས་ནི་དེ་གིས་ཏེ་ང་བཅས་ར་གི་ཏེ་ཚེ་སྲོག་ཉེན་བཅོལ་འདི་30000ལས་ཡར་སེང་འབད་དེ་གིས་སྦེ་ཏེ་1000059ཏེ་ང་བཅས་ཕུལ་ནི་སྦེ་ཏེ་ཁས་ལེན་ནི་སྦེ་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འདི་ད་ལྟོ་དངུལ་ཀྲམ་87སྤྲོད་དགོ་པས་ལགས། ལོ་གཅིག་གི་ནང་ལུ། ད་ཨ་ནི་གི་ནང་ལུ་ཁ་སྐོང་ད་རུང་ཁ་སྐོང་བཀོདཔ་འདྲཝ་ཅིག་ང་བཅས་གཞུང་གི་ཧོངས་ཏོ་ལས་སྦེ་ཕུལ་ནི་སྦེ་ཏེ་ཨ་ནི་སྦེ་བཀོད་དེ་ཡོད་ཟེར་ཞུ་ནི་སྦེ་ཨིན། དེ་ལས་ཅིག་ཁག་ཆེ་ཤོས་ད་རེས་ནངས་པ་ང་བཅས་ར་གི་ན་གཞོན་ཚུ་རང་གི་རྒྱལ་ཁབ་སྤངས་ཏེ་གིས་སྦེ་གཞན་གྱི་རྒྱལ་ཁབ་ལུ་གཡོག་འཚོལ་བར་བྱོན། ཨ་ནི་བཟུམ་འགྱོ་བའི་སྒང་ལས་ཏེ་སེམས་ཅན་ཤིཝ་མས། ག་ཅི་སྦེ་ཟེར་ད་ཆུང་ཚོད་པའི་སྒང་ལས་རྐང་ཐང་དྲངས། གཞུང་གི་རྐང་ཐང་དྲངས། ཏེ་ལཱ་འབད་རན་པའི་སྒང་ལས་ཕྱི་ཁར་འབད་བའི་སྒང་ལས་སེམས་གནམ་མེད་ས་མེད་ཤིཝ་མས་ཟེར་ཞུ་ནི་སྦེ་ཨིན། ཨ་ནི་མི་འབྱུང་ནི་གི་དོན་ལུ་ད་ང་བཅས་ར་གཡོག་གི་ཉེན་སྲུང་ལེགས་ཤོམ་སྦེ་བཟོ་ནི་གི་དོན་ལུ་ཏེ་དངུལ་ཕོགས་འདི་ཚུ་ཡང་ལེགས་ཤོམ་སྦེ་བཟོ། དེ་གིས་མ་དོ་བར་ད་ང་བཅས་ཨ་ནི་ལཱ་འབདཝ་ད་ལུ་ཁྲིམས་ལུ་མ་ནི་མེན་པར་བློ་གཏད་ཚུགསཔ་གི་ལམ་ལུགས་ཅིག་བཟོ་དགོ་པས་ལགས། ཁྲིམས་འདི་བརྩམ་བརྩམ་མེན་པར་དེ་འབདཝ་ད་ལུ་ཁྲིམས་བརྩམ་ད་ལུ་ང་བཅས་ཨ་ནི་གིས་ཨ་ནི་སྦེ་འབད་འོང་ཟེར་བཀྲ་མ་ཤིསཔ་ཨ་ནི་སྦེ་འབད་འོང་ཟེར་ཁྲིམས་བརྩམ་མེན་པར་ཨ་ནི་སྦེ་ཕན་ཐོགས་ཀྱི་ལཱ་འདི་ཨ་ནི་སྦེ་འབད་དགོཔ་འདུག་ཟེར་ཕན་ཐོགས་ནི་གི་མནོ་བསམ་བཏང་སྟེ་མེན་པར་ཕར་བསྡམ་ནི་གི་ཁྲིམས་བརྩམ་ཨ་ནི་གིས་ཨ་ཙི་ཅིག་ཕན་མི་ཐོགས་པས་ཟེར། ཨ་ནི་འབད་ནི་དེ་གིས་ད་ཕྱི་གླིངཔ་ཁ་ནང་འབད་བ་ཅིན་conducive working environment ཟེར་སླབ་མས། ལཱ་འབད་ས་གི་ས་གོ་ནང་ལུ་བདེ་ཏོག་ཏོ་བཟོ་ནི་གི་དོན་ལུ། ད་ཕྱི་ཁར་འགྱོ་མི་འདི་ཚུ་ཡང་རོགས་ཕྱི་ཁར་གཡོག་འཚོལ་བར་འགྱོཝ་མས་སྨོ། ང་བཅས་ར་རྒྱལ་ཁབ་ཀྱི་དོན་ལས་འགྱོཝ་མས། རང་གི་མི་སེར་འཚོ་སྐྱོང་འཐབ་ནི་གི་དོན་ལས་འགྱོཝ་མས། ཨ་ནི་འདི་ཚུ་གི་མ་དངུལ་གཞི་རྩ་འདི་ཚུ་འབོར་ཆེ་ཏོག་ཏོ་ཡོདཔ་འདྲཝ་ཅིག་འབད་བ་ཅིན་ཏེ་མ་དངུལ་འདི་ཚུ་ང་བཅས་ཀྱི་ནང་ཏེ་གཞི་བཙུགས་འབད་ནི་གི་དོན་ལུ་གོ་སྐབས་ཕུལ་དགོ་ཟེར་ཞུ་ནི་སྦེ་ཨིན་ལགས། Investment avenues for the diaspora. ཨ་ནི་འདི་ཚུ་ཡང་ང་བཅས་ར་གིས་བཟོ་སྟེ་ཡོད་ཟེར་ཞུ་ནི་སྦེ་ཨིན། ད་ང་བཅས་ནང་ལུ་ད་ལོ་རེ་རེ་བཞིན་དུ་ཨ་ལུ་ག་དེ་ཅིག་སྐྱེཝ་སྨོ་ཟེར་བ་ཅིན་10000དེ་ཅིག་སྐྱེཝ་མས་ལགས། ཏེ་ད་རིམ་བཞིན་དུ་ཧ་ལམ་ག་དེམ་ཅིག་མ་འགྱོ་དེ་འབད་རུང་200 300དེ་ཅིག་ཏེ་འགྱོ་དོ་འོང་ཟེར་མནོཝ་མས་ལགས་ཕྱི་ཁ་ལས་ཕར། ཏེ་ཨ་ནི་བཟུམ་སྦེ་རྩིས་ཕབ་སྦེ་བལྟཝ་ད་ལུ་ཡིབ་ཅིག་ལས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་མི་ཡང་མི་འོང་ནི་མས་ཟེར། ཏེ་ཨ་ལུ་ཏེ་གཉེན་རྐྱབ་མི་འདི་ཚུ་གིས་ཨ་ལུ་གཉིས་ལས་ལྷག་སྟེ་ ཏེ་གསོ་མི་ཚུགས་པས་ཟེར་ཏེ་ཨ་ནི་བཟུམ་སྦེ་འདུག་ཟེར་ཞུ་ནི་སྦེ་ཨིན། ཨ་ནི་ལུ་གཞི་བཞག་སྟེ་གིས་སྦེ་ད་ང་བཅས་ར་གིས་15000དེ་རེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ལོ་རེ་རེ་ལུ་ལོ་18མ་ལང་ཚུན་ཚོད་15000ཕུལ་གེ་ཟེར། ད་མཇུག་ར་ད་ད་ལྟོ་ཚུན་ཚོད་ད་ཨིན་ཡང་ནཱ་མོང་སྒར་ལས་ཨིན། སྐྱེ་ས་ཡང་ནཱ་ཨིན། སྦོམ་ས་ཡང་ནཱ་ཨིན། ད་མཇུག་ལུ་འཁྱམས་ས་ཡང་ནཱ་སྦེ་འཁྱམས་ནི་སྦེ་འོང་དོ་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཚུན་ཚོད་དཀོན་མཆོག་གསུམ་གྱི་ཐུགས་རྗེ། ཕ་མ་གི་བྱམས་བརྩེ། གོང་མ་རྣམས་ཀྱི་བཀའ་སློབ། སྤུན་ཆ་དང་ཁྱིམ་ཚང་དང་རེ་ཚུ་གི་བརྩེ་གདུང་ལས་བརྟེན་ཏེ་གིས་སྦེ་དགའ་ཏོག་ཏོ་སྦེ་སྡོད་ཡི་ཟེར། ད་ད་ལྟོ་གོ་སྐབས་ཐོནམ་ད་ལུ་ཨ་ནི་སྦེ་འོངམ་ད་ལུ་ལོ་ཚད་ཀྱིས་ཡང་མ་ཐལ་ལགས། ཉམས་མྱོང་ཡང་ཡོད་ཟེར་ཞུ་ནི་སྦེ་ཨིན། ཏེ་ད་ལྟོ་ང་བཅས་ལྔ་གི་ནང་ལས་རྒས་ཤོས་ར་ང་ཨིན་མས། ཏེ་རྒས་ཤོས་ང་འབད་ནི་འདི་གིས་ཉམས་མྱོང་ནི་ཡོད་ཟེར་ར་ཞུ་ནི་མས་ལགས། གཞུང་སྐྱོང་ཨ་ནི་གི་ལོ་སྲིད་ཚོགས་ནང་ཉམས་མྱོང་མེན་པམ། གཞུང་སྐྱོང་ནི་འདི་ཉམས་མྱོང་ཡོད་ར་ཡོད་ཟེར། ཨ་ནི་འབད་ནི་གིས་གླང་གི་མགུ་གཉའ་ཤིང་མ་བཀལཝ་ལས་གླང་མོ་མི་ཚུགས་ཟེར་ཨ་ནི་སྦེ་གསུངམ་ད་ཟེར། ཨ་ནི་འབད་ནི་འདི་གིས་ཏེ་ང་ཏེ་ཕྱག་ཞུ་ནི་སྦེ་ར་ནཱ་ཐོན་དོ་ཡི། ལགས། ཨ་ནི་འབད་ནི་འདི་གིས་རྒྱབ་སྐྱོར་གནང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ལགས་ད་ནཱ་ལས་ད་རུང་གསལ་བཤད་ཀྱི་གོ་སྐབས་འདི་འབྲུག་མཐུན་སྒྲིལ་ཚོགས་པ་ལུ་ཨིན་པས་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་མི་མང་སྤྱི་ཚོགས་བཞི་པ་གི་མི་མང་རྩོད་འགྲན་གྱི་ལས་རིམ་འདི་འགོ་བཙུགས་ཏེ་ཉིནམ་དག་པ་ཅིག་ཡར་སོ་ཡི། མི་སེར་ག་ར་གི་རྣམ་ཅོ་ཁ་ལུ་སྲིད་ཚོགས་ག་ར་གིས་དཔལ་འབྱོར་དཔལ་འབྱོར་དཔལ་འབྱོར་ཟེར་མི་འདི་གོ་གོ་ས་ར་ཡོད་ཟེར་ཞུ་ནི་ཨིན་ལགས། དུས་ཅི་གི་ཁས་བླངས་གསལ་བསྒྲགས་འདི་བརྗོད་དོན་འདི་དཔལ་འབྱོར་གུ་ལུ་theme based, economic theme based ཁས་བླངས་གསལ་བསྒྲགས་ཨིན་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གིས་དཔལ་འབྱོར་གྱི་ལམ་རྒྱ་གྲམ་གུ་ལུ་ཡོད་ཟེར་བཀའ་སློབ་གནངམ་བཞིན་དུ་ཏེ་ང་བཅས་ར་དུས་ཅི་གི་བཙག་འཐུ་འདི་ཅི་དང་མ་འདྲཝ་སྦེ་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། དེ་འབད་ནི་འདི་གིས་ད་ལྟོ་ལམ་འཛོལ་སོངམ་འདྲཝ་ཅིག་འབད་བ་ཅིན་འཛམ་གླིང་གཅིག་གྱུར་དང་བསྟུན་ཏེ་གིས་སྦེ་ང་བཅས་ཀྱིས་ཏེ་འཛམ་བུ་གླིང་ནང་ལུ་འགོ་འཐེན་མི་ཚུགས་ཟེར་ཞུ་ནི། ད་ལྟོ་གི་ལམ་འདི་མ་འཛོལཝ་འདྲཝ་ཅིག་འབད་བ་ཅིན་ལོ་གཅིག་དང་གཉིས་ནང་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་རྒྱལ་ཁབ་ཕྱུགཔོ་དང་མི་སེར་ཕྱུགཔོ་འདི་གྲུབ་ནི་གི་འོས་འབབ་ཡོད་ཟེར་ཞུ་ནི་ལགས། དེ་འབད་ནི་འདི་གིས་ལགས། ད་དཔལ་འབྱོར་དང་འབྲེལ་བ་ཡོད་པའི་གི་ཕྱག་ལཱ་གནང་མི་ཏེ་འབྲུག་མཐུན་སྒྲིལ་ཚོགས་པ་གི་གཙོ་འཛིན་ཁོ་ར་འབད་རུང་ཡང་ཏེ་འཕྲུལ་རིག་དང་དེ་ཚུ་དཔལ་འབྱོར་གྱི་དེ་ཚུ་ནང་ལུ་རྐང་རྗེས་ཡོད་པའི་གི་མི་ངོམ་ཅིག་ཨིན། ཧེ་མ་འབྲུག་དངུལ་ཁང་ནང་ལུ་ཕྱག་ཞུ་དོ་ལགས། ད་ལྟོ་ATM ཀཱཌ་དང་ཨེམ་བོབ་ཟེར་མི་དེ་ཚུ་ཏེ་ཤེས་བྱ་དང་རྐང་རྗེས་ཡོད་ཟེར་ཞུ་ནི་ལགས། ད་སྲིད་ཚོགས་ལ་ལུ་ནཱ་བཞུགས་མི་དེ་ཚུ་ལ་ལུ་སྲིད་ཚོགས་རྙིངམ་ཨིནམ་དེ་ར་འབད་ས་ཅིག་རུང་འདེམས་ངོ་གསརཔ་ཨིན་མས། ལ་ལུ་སྲིད་ཚོགས་གསརཔ་ནང་འདེམས་ངོ་གསརཔ་ཨིན་མས། སྲིད་ཚོགས་གསརཔ་ནང་ལུ་འདེམས་ངོ་རྙིངམ་འདི་ཏེ་ང་ར་ཅིག་ར་ཨིན་མས་ཟེར་ཞུ་ནི་ལགས། ད་མོང་སྒར་རྫོང་ཁག་གི་བཀའ་དྲིན་སྐུ་དྲིན་ལས་སྦེ་རྒྱལ་ཡོངས་ཚོགས་སྡེ་ནང་ལུ་ལོ་ངོ་ལྔ་གི་རིང་ཕྱག་ཞུཝ་ད་ལུ་ཏེ་ང་ར་ཚེ་ལོག་ལྟབ་གསུམ་ལྟབ་སྦེ་མཐུད་དེ་གིས་སྦེ་ཕྱག་ཞུ་རུང་ཡང་ཏེ་ལངམ་པའི་གི་ཉམས་མྱོང་དང་རིག་པ་ཐོབ་ཅི་ཟེར་ཞུ་ནི། དེ་འབད་ནི་དེ་གིས་མི་སེར་ཡོངས་ལུ་ཏེ་བཀའ་དྲིན་ཆེ་ཟེར་བའི་གི་ཞབས་ཏོག་ཅིག་ཞུ་ནི་གི་དོན་ལུ་ལོག་སྟེ་ར་བཅར་དོ་ཟེར་ཞུ་ནི་ལགས། ད་ང་བཅས་ཁས་བླངས་གསལ་བསྒྲགས་འདི་ཚུ་གཞི་རྟེན་མཁོ་ཆས་མི་སེར་ལུ་དགོཔ་བྱིན་དགོཔ་བཅའ་དགོཔ་འདི་ཚུ་ག་ར་ཅོག་ར་གཅིག་སྟེ་གཅིག་སྦེ་ཡོད་དེ་འབད་ས་ཅིག་རུང་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་གཞན་གྱི་ཁས་བླངས་གསལ་བསྒྲགས་དང་མ་འདྲཝ་power pledges ཟེར་ང་བཅས་power ཟེར་སླབ་ཚུགས་པའི་གི་ཁས་བླངས་གསལ་བསྒྲགས་48དེ་ཅིག་ཡོད་ལགས། དེ་ནང་ལུ་མ་པ་ལ་ལུ་གིས་དོགས་པ་བཙུགསཔ་མས། འབད་མི་ཚུགས་བཅའ་མི་ཚུགས་ཟེར། ཏེ་ད་ལྟོ་དོགས་པ་བཞེས་དགོ་མི་Special Task Force ཟེར་རུང་མཁས་མཆོག་འདི་ཚུ་གི་ཀོ་མི་ཊི་གཞི་བཙུགས་འབད་དེ་གིས་སྦེ་ཚོགས་ཆུང་གཞི་བཙུགས་འབད་དེ་གིས་སྦེ་བསྐྱར་ཞིབ་འབད་ཚར་བའི་གི་ཁས་བླངས་གསལ་བསྒྲགས་ཨིན། འོས་འབབ་ཡོད་པའི་གི་ཁས་བླངས་གསལ་བསྒྲགས་འདི་ཚུ་ཨིན། ཐབས་ཤེས་ཐབས་ལམ་ག་ར་བཏོན་ཚར་བའི་གི་ཁས་བླངས་གསལ་བསྒྲགས་ཨིན། ནངས་པ་ར་གཞུང་སྐྱོང་ཐོབ་སྟེ་འབད་རུང་ཡང་ཏེ་ད་ལག་ལེན་འཐབ་ཆོག་ཆོག་པའི་གི་ཁས་བླངས་གསལ་བསྒྲགས་ཙང་ཙ་ར་ཡོད་ཟེར་ཞུ་ནི་ལགས། དེ་ལས་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ད་ང་བཅས་ར་གི་རྒྱལ་ཁབ་གཅིག་གྱུར་གྱི་དུས་རབས་21པའི་གི་དཔལ་འབྱོར་བདེ་ཐབས་སྒྲིག་སྟེ་གིས་སྦེ་ང་བཅས་ར་གི་རྒྱལ་ཁབ་འདི་དཔལ་འབྱོར་གྱི་གོམ་པ་མདུན་དུ་སྤོ་དགོཔ་འདྲཝ་ཅིག་འབད་བ་ཅིན་ཐབས་ཤེས་གསརཔ་སྲིད་ཚོགས་ག་ལུ་འདུག་ག། གནས་སྐབས་གསརཔ་ག་ལུ་འདུག་ག། རིག་པ་གསརཔ་ག་ལུ་འདུག་ག། ནཱ་ཐོན་སེམས་ཁ་ལུ་བཅའ་བཙུགས་ཞིནམ་ལས་ཏེ་ནཱ་བུ་གིས་དོན་གཅོད་གནང་སྟེ་གིས་སྦེ་ར་མི་གཅིག་དང་གཉིས་ཀྱིས་སླབ་པའི་གི་དབང་ལུ་མ་འགྱོ་བར་ཏེ་རང་གི་ཚོགས་རྒྱན་གྱི་དབང་ཚད་འདི་རང་གིས་ར་སྤྱོད་དེ་གིས་སྦེ་དོན་གཅོད་མཛད་གནང་ཟེར་ཞུ་ནི་ལགས། མཐུན་སྒྲིལ་ཚོགས་པ་གི་ཁ་ཐུག་ལས་ཏེ་ད་ལྟོ་དཔལ་འབྱོར་འདི་གི་གནམ་གདུང་འདི་ཏེ་སྨིན་པ་གསོལ་བའི་གི་ཉིནམ་འདི་ཏེ་འབྲུག་མཐུན་སྒྲིལ་ཚོགས་པ་ར་ཨིནམ་བཟུམ་ཅིག་དེ་སྦེ་ཚོརཝ་མས། དེ་གི་ནང་དོན་ཉིད་ལས་ཏེ་དཔལ་འབྱོར་གྱི་ཤིང་ཆེན་འབད་བ་ཅིན་སྟ་རི་རྐྱབ་ནི་དང་ཐང་ཆེན་འབད་བ་ཅིན་བང་རྒྱུག་རྐྱབ་ནི་དེ་བཟུམ་སྦེ་བྲག་ཆེན་འབད་བ་ཅིན་ཨེ་ཁུ་བཙུགས་ནི་དང་ཆུ་ཆེན་འབད་བ་ཅིན་ཟམ་རྐྱབ་ནི་གི་གྲ་སྒྲིག་ཡོད་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ། བཀའ་དྲིན་ཆེ་ལགས། ད་མཇུག་ར་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་སྐར་མ་3གྱི་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་ལགས། ང་ར་2008ནང་ལུ་ཏེ་བཅའ་མར་གཏོགསཔ་ད་འཐུས་མི་གི་འགན་ཁུར་འདི་ག་ཅི་ཨིན་ན། སྤྱི་ཚོགས་ཀྱི་འཐུས་མི་ཟེར་མི་ག་ཅི་ཨིན་ན་ར་ཧ་མ་གོ་བར་བཅའ་མར་གཏོགས་གཏོགསཔ་ཨིན་ལགས། ད་ལྟོ་ཏེ་ང་ར་ལོ་ན་ཚོད་ཀྱི་ཐད་ལས་འབད་དེ་འབད་རུང་ཏེ་ནཱ་ ན་བུ་གིས་མཁྱེན་ས་ཨིན། ཏེ་ཉམས་མྱོང་གི་ཐད་ལས་འབད་དེ་འབད་རུང་ང་ར་གིས་ཏེ་བཙག་འཐུ་ནང་ལུ་ཐེངས་བཞི་བཅའ་མར་གཏོགས་ཡི། ཐེངས་བཞི་འབདཝ་ད་ཚར་གཉིས་འདི་གོ་སྐབས་ཐོབ་ཅི། ཏེ་ཚར་གཉིས་འདི་གོ་སྐབས་མ་ཐོབ། ཏེ་གོ་སྐབས་མ་ཐོབ་སྟེ་འབད་རུང་ང་ར་མོང་སྒར་པ་ཅིག་ཨིན་ཟེར་དང་པ། གཉིས་པ་འབདཝ་ད་འབྲུག་རྒྱལ་ཁབ་ཀྱི་མི་སེར་ཅིག་ཨིན་ཟེར། སྐྱེས་ས་སྦོམ་ས་འབྲུག་རྒྱལ་ཁབ་ནང་ཨིན་ཟེར། ཏེ་མི་སེར་གྱི་བཙག་འཐུ་མ་གྲུབ་སྟེ་འབད་རུང་ཏེ་ང་ར་གིས་བཀོ་མ་བཞག་ཟེར་ཞུ་ནི་ཨིན་ལགས། ཕྱི་རྒྱལ་ཁབ་ནང་ཡང་མ་འགྱོ། འབྲུག་རྒྱལ་ཁབ་ནང་ར་ང་ར་གིས་ལཱ་འབད་དེ་ཏེ་ཨ་ནི་ནང་དེ་ལས་ང་ར་ལྟ་བཤལ་གྱི་ལཱ་ཅིག་འབད་དེ་མོང་སྒར་རྫོང་ཁག་ནང་ལུ་ཏེ་ང་ར་གིས་ལྟ་བཤལ་པ་འཁྱིད་དེ་ཐེངས་དགུ་དེ་ཅིག་ནཱ་ལུ་ཕྱག་ཞུ་ཚུགས་ཡི། ད་ན་བུ་གིས་དུས་ཅི་ལུག་འདི་ང་གིས་འཕྲོ་མཐུད་དེ་བཅའ་མར་གཏོགས་དགོ་མི་འདི་དང་པ་ང་ར་ཉམས་མྱོང་མེདཔ་ད་ན་བུ་གིས་ཉམས་མྱོང་བཙུགས་གནང་ཡི། ང་ར་མི་ག་གིས་ངོ་མ་ཤེསཔ་ད་ན་བུ་གིས་ཀརྨ་ལྷ་མོ་ཟེར་མི་འདི་ཏེ་མི་གིས་ངོ་ཤེས་པའི་ངོ་ཤེས་ཚུགསཔ་སྦེ་བཟོ་གནང་ཡི་ལགས། ད་དུས་ཅི་ཨ་ནེམ་ཅིག་ནང་ལུ་ང་གིས་རྒྱབ་བཤུད་རྐྱབ་པ་ཅིན་ཏེ་ང་འདི་རང་དོན་ཅན་ཏེ་མི་སེར་ལུ་ཤ་མ་ཚུགས་ཀྱི་རྟགས་མཚན་ཨིན་མས་ལགས། ད་ང་ར་མི་སེར་ལུ་ཕྱག་ཞུ་ནི་གི་སྤྲོ་བ་འདི་ཧིང་ལས་ར་ཡོད་ནི་འདི་གིས་ཏེ་ང་གིས་ལུག་འདི་དུས་ཅི་ད་ཉམས་མྱོང་ཧེ་མ་དང་ཕྱདཔ་ད་ཏེ་ཉམས་མྱོང་ཐད་ལས་འབད་དེ་འབད་རུང་སྤོབས་ཅིག་ཐད་ལས་འབད་དེ་འབད་རུང་ཡོན་ཏན་ཅིག་ཐད་ལས་འབད་དེ་འབད་རུང་ངོ་ཤེས་སྒྲིག་གཞི་ཅིག་ཐད་ལས་འབད་དེ་འབད་རུང་ཏེ་ཧེ་མ་དང་ཕྱདཔ་ད་དྲག་སྦེ་ཕྱག་ཞུ་ཚུགས་ཟེར་ང་གིས་མཐོང་དོ་ལགས། གཉིས་པ་འབྲུག་མཉམ་རུབ་ཚོགས་པ་ནང་ལས་འཕྲོ་མཐུད་མི་འདི་མཉམ་རུབ་ཚོགས་པ་གི་གྲུབ་འབྲས་སྦོམ་ཆེ་ཤོས་ཅིག་ཀོ་བིཌ་ཀྱི་ཊའིམ་ནང་རྐྱངམ་ཅིག་མེན་པར་རྒྱལ་ཁབ་ནང་ལུ་ཏེ་ང་བཅས་ར་ཞི་བདེ་འདི་ཡར་དྲག་བཏང་ཡི་ཟེར་ཞུ་ནི་ཨིན་ལགས། ད་ག་ཏེ་འགྱོ་རུང་ང་བཅས་ར་དུས་ཅི་བཙག་འཐུ་བཞི་པ་ནང་ལུ་སྟབས་བདེ་ཏོག་ཏོ་ཨིན་མས་ལགས། ག་ཏེ་འགྱོ་རུང་མི་འདི་ཚུ་ཁ་གཡེལ་ཏེ་མིན་འདུག་ལགས། ནཱ་ཧེ་མ་བཟུམ་ཅིག་མིན་འདུག་ལགས། ཁ་གཡེལ་ཏེ་མེད་མི་འདི་གཞུང་སྐྱོང་གསུམ་པ་གིས་ཁྱེད་པར་ཊི་སོ་སོ་ཨིན་མས་ལོ། ཁྱེད་ཨ་ནི་སྲིད་དོན་ཚོགས་པ་གི་ཨིན་མས་ལོ། ངེ་གི་སྲིད་དོན་ཚོགས་པ་ཨིན་མས་ཟེར་ཚུར་གདོང་ཁར་མ་བཙུགས་ལགས། སོ་སོ་སྲིད་དོན་ཚོགས་པ་གི་རྒྱབ་སྐྱོར་པ་ཨིན་མས་ཟེར་རྒྱབ་ཁར་མ་བཙུགས་ལགས། ཕྱག་ལཱ་ག་ཅི་གནང་སྟེ་འབད་རུང་རྒྱལ་པོ་གཅིག་འབངས་མི་སེར་གཅིག་ག་ར་འབྲུག་རྒྱལ་ཁབ་ཀྱི་མི་སེར་ཨིན་ཟེར་ཕྱག་ལཱ་ཨ་ནི་སྦེ་གནང་ཡི་ལགས། ཏེ་རྒྱལ་ཁབ་ནང་ལུ་ད་ལྟོ་ཁ་ཉིནམ་ཁ་ཙ་གསུངས་དེས་ལགས། བློན་ཆེན་ཁོ་ར་གིས་བློན་ཆེན་སྐུ་བགྲེས་དྲག་ཤོས་ཀྱིས་གསུངས་དེས་ལགས། དྲག་ཤོས་ཌོག་ཊར་བློ་གྲོས་ཚེ་རིང་གིས་གསུངས་དེས་ལགས། ཁོ་ལྷན་རྒྱས་གཞུང་ཚོགས་འགོ་མ་ཞུ་ཚུན་ཚོད་འབྲུག་རྒྱལ་ཁབ་ཀྱི་བློན་ཆེན་འབད་དེ་ད་འབདན་ཁོ་མཉམ་རུབ་ཚོགས་པ་གི་ཁ་ཐུག་ལས་གསུང་དགོ་ཟེར། མཉམ་རུབ་ཚོགས་པ་གི་ཁ་ཐུག་ལས་ཞུ་འོང་ཟེར་མི་སེར་ལུ། ཏེ་ཨ་ནི་འབདཝ་ད་དཔེ་བཟང་པོ་ཅིག་སྟོན་ཡི་ལགས། གཡུས་ཁ་ལས་ཕར་གྲོས་བསྟུན་ཞལ་འཛོམས་ཅིག་གནང་སྟེ་འབད་རུང་ཏེ་བློན་ཆེན་གྱིས་མ་བྱོན་པར་བློན་ཆེན་གཙོ་འཛིན་འོག་མ་གིས་སྦེ་བྱོན་གནང་ལགས། ཨ་ནི་ཡང་དཔེ་བཟང་པོ་ཅིག་བཙུགས་གནང་ཡི། ད་ན་བུ་གིས་ང་བཅས་ར་ལོ་ལྔ་ལྔ་གི་བར་ན་གཞུང་འདི་སོར་མ་ད་ལགས། གཞུང་སྐྱོང་ཅིག་ལོ་10་གོ་སྐབས་གནང་པ་ཅིན་འཆར་གཞི་ག་ཅི་འབད་རུང་འཕྲོ་མཐུད་དེ་ཐོབ་ཚུགས་ལགས། གཞུང་དང་པ་ཧེ་མ་ཤེས་རིག་གི་སྲིད་བྱུས་སོ་སོ་ཨིན་ལགས། གཉིས་པ་ནང་འགྱུར་བཏང་ཡི་ལགས། གསུམ་པ་ནང་ཨ་ཙི་རེ་འགྱུར་ཅིག་འགྱུར། འཕྲོ་མཐུད་དེ་ཤེས་རིག་གི་ལེགས་སྐྱེས་གསོ་བ་གི་ལེགས་སྐྱེས་ང་བཅས་ར་གཞི་བསྒྱུར་འདི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་ཨིན། འགོ་བཙུགས་གནང་ཡི། ད་གྲུབ་འབྲས་འདི་གཞུང་གཅིག་ལུ་གོ་སྐབས་གནང་པ་ཅིན་གྲུབ་འབྲས་འདི་མི་ག་ར་གིས་ང་བཅས་ཀྱིས་གཟིགས་ཚུགས། ང་བཅས་ཀྱིས་མཐོང་ཚུགས་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་གཞུང་གཉིས་པ་ལོ་ལྔ་ད་རུང་ལོག་སྟེ་གོ་སྐབས་ཞུ་གེ། ད་མཇུག་ར་ང་བཅས་ར་བཀའ་དྲིན་ཆེ། བཀའ་དྲིན་ཆེ་ལགས། ད་དུས་ཚོད་ཚང་སོ་ལགས། ད་འགོ་བཙུགས་ད་པ་ཅིན་མཇུག་དུས་ཚོད་ཁར་བསྡུ་མི་ཚུགས་ལགས། ལགས། ད་ང་བཅས་དུས་ཚོད་ཨ་ཙི་རེ་བྱིན་དོ་ལགས། ག་ར་ལུ་ད་མཇུག་བསྡུ་གེ་མནོ་སྦེ་ཚིག་ཚར་གཅིག་འགོ་བཙུགས་ཞིནམ་མཇུག་མ་བསྡུ་བ་ཅིན་བྱ་ཤེས་མི་མཐོང་མས་ལགས། ད་ཚར་གཅིག་མཇུག་བསྡུ་བ་ཅིན་དེ་ལས་མཇུག་བསྡུ་བཞག་པ་ཅིན་ད་རུང་གཞན་མི་འགོ་བཙུགས་ད་པ་ཅིན་མཇུག་བསྡུ་མི་ཚུགས་འོང་ལགས། དུས་ཚོད་ཁར། ད་ཨ་ནི་ད་ཅི་ཁར་ལུ་ང་བཅས་ཀྱི་ཏེ་ད་རེས་ཀྱི་མི་མང་རྩོད་འགྲན་གྱི་ལས་རིམ་འདི་དེ་ཅིག་སྦེ་མཇུག་བསྡུཝ་ཨིན་ཞུ་ནི། ད་འདེམས་ངོ་ཚུ་གི་ཁ་ཐུག་ལས་ང་བཅས་ཀྱིས་གསུངམ་བཞིན་དུ་སྦེ་དུས་ཚོད་བཏོན་བྱོན་གནང་། དེ་ནང་ལས་ཏེ་རྩོད་འགྲན་གྱི་ལས་རིམ་ནང་བཅའ་མར་གཏོགས་གནང་མི་འདི་ལུ་ང་བཅས་ག་རའི་ཁ་ཐུག་ལས་ཚར་གཅིག་ལེགས་སོ་ཅིག་ཕུལ་གེ་ལགས། ལགས་སོ། ད་ང་བཅས་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་ཕུལཝ་དང་གཅིག་ཁར་ལུ་ཕུལ་ཚརཝ་དང་གཅིག་ཁར་ལུ་ཏེ་ད་རེས་ང་བཅས་ར་མོང་སྒར་གྱི་འབྲིང་རིམ་སློབ་གྲྭ་འོག་མའི་གི་ནང་ལས་ཏེ་ལས་རིམ་ཕུལཝ་ད་དེ་ནང་ལུ་བཅའ་མར་གཏོགས་པར་བྱོན་གནང་མི་ཏེ་ང་བཅས་ར་ནཱ་བཙག་འཐུ་གི་ཏེ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གི་བཙག་འཐུ་ནང་ཕྱག་ལཱ་གནང་མི་ཚུ་དང་དེ་བཟུམ་སྦེ་ར་ཏེ་ང་བཅས་ནཱ་འདེམས་ངོ་ཚུ་གི་རྒྱབ་སྐྱོར་པ་སྦེ་བྱོན་གནང་མི་ཚུ་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ་ལགས། དེ་ལས་ད་ང་བཅས་ཀྱི་ལས་རིམ་འདི་ཏེ་ད་རེས་ཨ་ཙི་ཙི་ང་བཅས་ཧ་སུ་ཅིག་སྦེ་འགོ་བཙུགས་ཡི་ལགས། ཨ་ནི་འདི་ཏེ་ང་བཅས་གནས་ཚུལ་འདི་ཚུ་དུས་ཚོད་ཁར་ཕུལ་མ་ཚུགསཔ་ལས་བརྟེན་ཏེ་གིས་ཨིན། ད་ལ་ལུ་ཅིག་གིས་ད་ང་བཅས་ལས་རིམ་དུས་ཚོད་ག་དེ་སྦེ་འགྱུར་བཅོས་ཡར་སོང་པས་ན་མནོ་བའི་གི་ཐུགས་བཞེད་གནང་འོང་ལགས། ད་ང་གིས་ནཱ་ལས་ལས་རིམ་འདི་ཕུལ་ཚརཝ་ཅིག་ཏེ་འཕྲོ་མཐུད་ཀྱི་ལས་རིམ་འདི་ཏེ་བསམ་རྩེ་རྫོང་ཁག་ནང་ལས་སྦེ་ངེ་ཆ་རོགས་འཆི་མེད་རྡོ་རྗེ་གི་ཁ་ཐུག་ལས་སྦེ་ཕན་ཚུན་སྤེལ་རེས་དང་བསམ་རྩེ་འདེམས་ཁོངས་ཀྱི་ཏེ་འདེམས་ངོ་ཚུ་གི་བར་ན་ལུ་མི་མང་རྩོད་འགྲན་གྱི་ལས་རིམ་འདི་ཕུལ་གནང་། འདི་ཕུལ་ཚརཝ་ཅིག་ད་རུང་ར་ལྟག་མ་ང་བཅས་ཀྱིས་ལོག་སྟེ་གི་ལས་རིམ་འདི་འཕྲོ་མཐུད་དེ་ཕུལ་འོང་ལགས། ཏེ་ང་སྐྱེངས་མཁར་བའི་རིང་ལས་ཀྱི་ལས་རིམ་འདི་ཕུལ་འོང་ཞུ་ནི། ད་ལྟོའི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། ལྟག་མ་ལས་རིམ་ཕུལཝ་ད་ལུ་སྐུ་གཟུགས་བཟང་པོ་མཇལ་གེ་ལགས། བསམ་རྩེ་རྫོང་ཁག་གི་ཕུན་ཚོགས་དཔལ་རི་བསམ་རྩེ་གི་ཏེ་མི་མང་རྩོད་འགྲན་གྱི་ལས་རིམ་འདི་ཏེ་འགོ་ཐོག་བཙག་འཐུ་གི་དོན་ལུ་སྤྱི་ཚོགས་བཞི་པའི་གི་ཏེ་མི་མང་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་འདུ་གི་བཙག་འཐུ་གི་དོན་ལུ་ཏེ་མི་མང་རྩོད་འགྲན་གྱི་ལས་རིམ་འདི་ནཱ་བསམ་རྩེ་མཐོ་རིམ་སློབ་གྲྭ་གི་ཤེས་རིག་མཐོ་རིམ་སློབ་གྲྭ་གི་སྤྱི་དོན་ཁང་ནང་ལུ་ཕུལ་དོ་ཞུ་གེ་ལགས། དེ་འབདཝ་ལས་བརྟེན་ཏེ་སྦེ་ཏེ་ད་རེས་ང་བཅས་ནཱ་མར་ལས་རིམ་འདི་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་འདི་ནང་ལུ་ཏེ་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གི་ཁྲིམས་སྲུང་གི་འགོ་དཔོན་གཞན་ཡང་ཏེ་ད་རྫོང་ཁག་གི་འགོ་དཔོན་ཚུ་དང་ཏེ་རྒྱབ་སྐྱོར་འབད་མི་དག་པ་ཅིག་ནཱ་ལུ་བྱོན་ནུག་ལགས། ཏེ་ནཱ་ལུ་བྱོན་ཏེ་སྦེ་བཞུགས་གནང་མི་ལུ་ང་བཅས་ཁ་ཐུག་ལས་བྱོན་པ་ལེགས་སོ་དང་སྐུ་གཟུགས་བཟང་ཞུ་དང་འབྲེལ་ཏེ་གིས་སྦེ་ལས་རིམ་འདི་དངོས་མཐོང་སྦེ་ཏེ་ད་རྒྱང་བསྒྲགས་དང་པ་གཉིས་པ་དེ་ལས་དེ་བཟུམ་སྦེ་ཞིནམ་ལས་རྒྱང་བསྒྲགས་རེ་ཌིའོ་ནང་ལུ་མངོན་གསལ་སྦེ་རྒྱང་བསྒྲགས་ཞུ་བའི་ཁར་ལུ་ཡོངས་འབྲེལ་ཕེསི་བུཀ་ནང་ཕར་ལུ་ཏེ་ཕུལ་དོ་ཟེར་ཨ་རྟག་ར་ཞུ་དོ། ཏེ་དེ་ཚུ་གཟིགས་མི་དང་སྙན་གསན་མི་ཚུ་ལུ་ཡང་ང་རའི་ཁ་ཐུག་ལས་བྱོན་པ་ལེགས་སོ་དང་སྐུ་གཟུགས་བཟང་ཞུ་ནི་ལགས། ད་ང་བཅས་ཀྱི་ལས་རིམ་འདི་ཏེ་ཕུལ་ཕུལ་ས་ར་ཡོད་ལགས། ད་ད་རིས་འབདཝ་ད་ལུ་ཅིག་འདེམས་ཁོངས་ལྔ་དྲུག་ཅིག་ཕུལ་ཚར་ཡི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་སྒྲིག་གཞིའི་ལམ་ལུགས་ཚུ་སྐོར་ལས་ལོག་ཅི་ལོག་ཅི་མི་ཞུ་ལགས། ལོག་ཅི་ལོག་ཅི་ཞུ་སྡོད་པ་ཅིན་དུས་ཚོད་རྫོགས་པའི་ཁར་ལུ་ཏེ་ནངས་པ་དུས་གསུམ་མས། དེ་འབདཝ་ལས་བརྟེན་ཏེ་སྦེ་ང་མི་ཞུ། ད་ཞུ་དགོཔ་ར་ཡོད་རུང་མེད་རུང་ཏེ་ད་གཙོ་བོ་ར་ད་རིས་ཀྱི་ཏེ་ལས་རིམ་འདི་ཚུ་འགོ་འདྲེན་འཐབ་སྦེ་འབདཝ་ད་ལུ་ཁོང་ར་འདེམས་ངོ་འདི་ཚུ་ངོ་སྤྲོད་གུ་ལས་འགོ་བཙུགས་ཞིནམ་སྦེ་ཏེ་ནངས་པ་ང་ར་ཞུ་དགོཔ་ཅིག་ཡོད་ལགས། ཨ་ནི་འདི་ཏེ་ང་རའི་གོ་རིམ་བཞིན་དུ་སྦེ་ར་ངོ་སྤྲོད་འདི་ཚུ་ཏེ་ད་ཕུལ་ཞིནམ་སྦེ་དེ་སྦེ་འགོ་བཙུགས་ནི། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་རྒྱལ་གྱི་གདམ་ཁ་དང་འཁྲིལ་རྒྱལ་གདམ་ཁ་གནང་མི་གི་གོ་རིམ་དང་འཁྲིལ་ཏེ་སྦེ་ཞུ་དོ་ཅིག་འབད་བ་ཅིན་ཏེ་རྒྱལ་གདམ་ཁ་དང་པ་འདི་ནང་ལུ་བཞུགས་མི་འདི་ཏེ་འབྲུག་མཐུན་སྒྲིལ་ཚོགས་པའི་གི་ཏེ་ད་ངོ་ཚབ་ཏེ་འདེམས་ངོ་ཟེར་ཞུ་མི་ངོ་ཚབ་ཟེར་ཞུ་མི་ལགས། ཏེ་ད་རིས་བཙག་འཐུ་འགོ་ཐོག་བཙག་འཐུ་འདི་ནང་ལུ་ངོ་ཚབ་སྦེ་ཞུ་དགོཔ་སྦེ་འདུག། དེ་འབདཝ་ལས་བརྟེན་ཏེ་སྦེ་ཏེ་ད་རིས་ལས་འགོ་བཙུགས་ཏེ་ང་ངོ་ཚབ་སྦེ་ངོ་སྤྲོད་ཕུལ་ནི་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་འབྲུག་མཐུན་སྒྲིལ་ཚོགས་པའི་ངོ་ཚབ་འདི་སུ་བྷཱཤ་ཤར་མ་ཨིན་མས། ཏེ་ཁོ་རའི་གི་ཤེས་ཚད་འབད་བ་ཅིན་ཏེ་ཚོང་འབྲེལ་བདག་སྐྱོང་གི་ནང་ལུ་གཙུག་ལག་གོང་མའི་གི་ཤེས་ཚད་འདུག། ཕྱག་ལཱ་གི་ཉམས་མྱོང་འདི་ཚོང་ལཱ་འཐབ་སྟེ་སྦེ་ཏེ་བཞུགས་བཞུགས་པའི་ཉམས་མྱོང་འདུག་ཞུ་ནི་ལགས། དེ་ལས་རྒྱལ་གོ་རིམ་གཉིས་པ་ནང་ལུ་གདམ་ཁ་གནང་མི་འདི་འབྲུག་ཕུན་སུམ་ཚོགས་པའི་གི་ངོ་ཚབ་བསོད་ནམས་ལེགས་བྱ། ཤེས་ཚད་འདི་དཔལ་འབྱོར་དང་འཛམ་གླིང་རྒྱལ་སྤྱི་གི་ནང་ལུ་གཙུག་ལག་གཞི་རིམ་གྱི་ཤེས་ཚད་འདུག། ཉམས་མྱོང་འདི་དབྱེ་ཞིབ་དང་བདག་སྐྱོང་འགོ་དཔོན་སྦེ་ཕྱག་ཞུ་བའི་ཉམས་མྱོང་འདུག་ཞུ་ནི་ལགས། དེ་ལས་རྒྱལ་རིམ་པ་གསུམ་པ་ནང་ལུ་བཞུགས་མི་འདི་འབད་བ་ཅིན་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ངག་དབང་དངོས་གྲུབ། ཁོ་གི་ཤེས་ཚད་འདི་མི་མང་བདག་སྐྱོང་གི་ནང་ལུ་གཙུག་ལག་གོང་མའི་ཤེས་ཚད་འདུག། ཉམས་མྱོང་འདི་ཚོང་ལཱ་འཐབ་སྟེ་སྦེ་བཞུགས་བཞུགས་པའི་ཉམས་མྱོང་འདུག་ཞུ་ནི་ལགས། དེ་ལས་རྒྱལ་རིམ་པ་བཞི་པ་ནང་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་ཚབ་པ་སངས་རྡོ་རྗེ། ཁོ་རའི་གི་ཤེས་ཚད་འདི་ཤེས་རིག་འགོ་ཁྲིད་པའི་ནང་ལུ་གཙུག་ལག་གོང་མའི་གི་ཤེས་ཚད་འདུག། ཉམས་མྱོང་འདི་རྫོང་རབ་གོངམ་སྦེ་ཕྱག་ཞུ་བའི་ཉམས་མྱོང་འདུག་ཞུ་ནི་ལགས། དེ་ལས་རྒྱལ་རིམ་པ་ལྔ་པའི་ནང་ལུ་བཞུགས་མི་འདི་དི་ན་ནཱཐ་དྲུང་རྒྱལ། ཤེས་ཚད་འདི་ཚོང་འབྲེལ་བདག་སྐྱོང་གི་ནང་ལུ་གཙུག་ལག་གོང་མའི་གི་ཤེས་ཚད་འདུག། ཉམས་མྱོང་འདི་བརྡ་དོན་དང་བརྒྱུད་འཕྲིན་བློན་པོ་སྦེ་2013 ལས་18ཚུན་ཚོད་ཕྱག་ཞུ་བའི་ཉམས་མྱོང་འདུག་ཞུ་ནི་ལགས། ཨ་ནི་འབདཝ་ད་ལུ་ཁོང་རའི་གི་ཤེས་ཚད་ཉམས་མྱོང་དེ་ལས་དེ་བཟུམ་སྦེ་ཞིནམ་ལས་ཏེ་ད་ངོ་སྤྲོད་མདོར་བསྡུས་ཞུ་དགོཔ་ཡོད་མི་འདི་ཨ་ནེམ་ཅིག། ད་དེ་དང་རིགས་བསྒྲེས་ཏེ་སྦེ་ང་ནཱ་བུ་ལུ་ཞུ་དགོ་པས་ལགས། ད་མ་ནཱ་བུ་གིས་སྐར་མ་བཞི་གི་གསལ་བཤད་འདི་གནངམ་ད་ལུ་ཏེ་ངོ་སྤྲོད་གུ་ལུ་གཙོ་བོ་མ་བཏོན་པར་ཞིནམ་ལས་ཁས་བླངས་གུ་གཙོ་བོ་བཏོན་ན་ངོ་སྤྲོད་རྐྱངམ་གཅིག་གུ་ཞུ་ད་པ་ཅིན་དེ་ལས་ཁས་བླངས་ཀྱི་ནང་ལུ་ང་བཅས་གྲོས་བསྡུར་འབད་ནི་དང་རྩོད་བསྡུར་རྐྱབ་ནི་ནང་ལུ་དོན་ཚན་ཐོབ་མི་ཚུགས་པས། དོན་ཚན་ཐོབ་མི་ཚུགས་པས་ལགས། ཚིག་ཐོབ་མི་ཚུགས་པས། ཨ་ནི་འབདཝ་ལས་བརྟེན་ཏེ་སྦེ་ནཱ་བུ་གིས་ཏེ་ངོ་སྤྲོད་འདི་ལོགས་སུ་སྦེ་མ་ཞུ་རུང་ཁྱད་མིན་ནུག། ངོ་སྤྲོད་ང་ཕུལ་ཚར་ཡི། གཙོ་བོ་ར་ཨ་ནི་ཁས་བླངས་གསལ་བསྒྲགས་དང་ཚོགས་པའི་གི་ལྟ་བ་དང་གཞི་རྩ་གུ་ལུ་གཙོ་བོ་བཏོན་གནང་ཞུ་ནི་སྦེ་ཨིན་ལགས། ལགས། ད་དེ་དང་འབྲེལ་ཏེ་གིས་སྦེ་གོ་རིམ་དང་པའི་གི་ནང་ལུ་སྐར་མ་བཞི་གི་ཚོགས་པའི་གི་ལྟ་བ་དང་གཞི་རྩ་འདི་གསལ་བཤད་གནང་ནི་ཡོད་སྨོ་ལགས། ཨ་ནི་ང་གོ་རིམ་དང་འཁྲིལ་ཏེ་སྦེ་འབྲུག་མཐུན་སྒྲིལ་ཚོགས་པའི་གི་ངོ་ཚབ་སུ་བྷཱཤ་ཤར་མ་ལུ་ཕུལ་གེ། སྐར་མ་བཞིའི་གོ་སྐབས་བཞེས་གནང་ལགས། ལགས་བཀའ་དྲིན་ཆེ། ད་རེས་ནཱ་ལུ་བྱོན་གནང་མི་དྲག་ཤོས་རྫོང་བདག་གིས་དབུ་གཙོས་པའི་སྐུ་མགྲོན་ཡོངས་ལུ་དེ་ལས་རྒྱང་མཐོང་གཟིགས་གནང་མི་སྐུ་མགྲོན་ཡོངས་ལུ་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ད་ང་བཅས་ར་མཐུན་སྒྲིལ་ཚོགས་པ་གི་ལྟ་བ་དང་གཞི་རྩ་འདི་འབདན་འབྲུག་མཐུན་སྒྲིལ་མི་སེར་མཐུན་སྒྲིལ་ཟེར་ད་སྤྱི་འོག་དང་པ་ལགས། ང་བཅས་ར་གོམས་འདྲིས་ལྟ་སྐོར་ལས་ཕར་འགྱོ་སྤྱི་འོག་ལས་ཕར་འགྱོ་དེ་ལས་མི་སེར་དང་གཅིག་ཁར་འབྲེལ་བ་འཐབ་ཞིནམ་ལས་དེ་ལས་ལོ་གཅིག་གཉིས་དེ་ཅིག་ཡར་སོ་ཡི། ཏེ་གྲུབ་འབྲས་འདི་འབདན་ད་རེས་ནཱ་བུ་ལུ་ཕུལ་གེ་ཟེར་ལགས། འདི་ཡང་ང་བཅས་ར་ཨིང་སྐད་ནང་འབད་བ་ཅིན་སོ་ནོ་མིགསི་ལགས། ཏེ་ནི་ཟེར་དཔལ་འབྱོར་གྱི་གཞི་རྩ་འདི་ཨིན་ལགས། ད་འདི་དང་འཁྲིལ་ཏེ་གིས་ང་བཅས་ཀྱིས་གྲུབ་འབྲས་ཁས་བླངས་ད་རེས་ཕུལ་ནི་གི་གོ་སྐབས་ཐོབ་ད་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་ལགས། ད་འདི་ཡང་ང་བཅས་ཀྱི་འབྱུང་བ་བཞི་ལགས། ཏེ་ས་ཆུ་མེ་རླུང་ལས་བརྟེན་ཏེ་འོང་འབབ་ག་དེ་སྦེ་བཟོ་ནི། ང་བཅས་ར་དཔལ་འབྱོར་གོང་འཕེལ་གྱི་དོན་ལུ་ལགས་གཙོ་གཙོ་ར། དེ་ལས་འདི་དང་བཅས་པའི་མགུ་ཏོ་རྐྱངམ་ཅིག་གིས་མི་བཏུབ་པས་པ་ལགས། རྐངམ་དང་ལགཔ་དགོ་པས་པ་ལགས། དེ་ལས་དབང་པོ་ལྔ་ནང་དབང་པོ་ལྔ་ནང་ཡང་ང་བཅས་ར་གཞུང་སྐྱོང་ལེགས་ལྡན་དེ་ལས་ལམ་ལུགས་སྲོལ་སྤྱི་བདེ་སྲུང་སྐྱོབ་དེ་ལས་ཉེ་འབྲེལ་དང་འཕྲུལ་རིག་གི་ཐོག་ལས་སྦེ་ཏེ་མཐའ་སྐོར་ནི་དང་ལས་ཨ་ནི་ཚུ་ལས་འོང་འབབ་ག་དེ་སྦེ་བཟོ་ནི་ཨིན་ན་ཁས་བླངས་ཕུལ་གེ་ཟེར་ཞུ་དོ་ལགས། ད་ཁས་བླངས་དང་པ་ར་གཞན་དང་མ་འདྲ་བའི་ཨོསི་ཊེ་ལི་ཡ་ནང་སྨན་ཁང་ཉོ་ནི་ཨིན་ཟེར་ལགས། ག་ཅི་སྦེ་ཟེར་བ་ཅིན་ད་ཅི་ཅིག་ཞུ་གེ་ལགས། ང་བཅས་རྒྱ་གར་རྒྱལ་ཁབ་ཁྱིམ་ཚང་རྒྱལ་ཁབ་ག་ཏེ་ཡང་བལྟ་མ་དགོ་པས་ལགས། ཕར་རྒྱ་གར་འདི་ཚུ་ཧེ་མ་ལོ་20 30གི་ཧེ་མ་ག་ར་ཨ་མེ་རི་ཀ་ལས་ཕར་ལས་འགྱོ་སྦེ་གེསི་སི་ཊེ་ཤཱན་ནང་ལཱ་འབད་དེ་སྡོད་ནུག་ལགས། ཏེ་ད་རེས་ཀྱི་གནས་སྟངས་བལྟཝ་ད་ག་ར་སྦྱིན་བདག་ཨིན་མས་ལགས། སྦྱིན་བདག་དེ་སྦེ་ཅིག་དེ་བཟུམ་བཞག་སྟེ་གིས་སྦེ་ང་བཅས་ར་འབྲུག་པའི་མི་སེར་ཡང་ད་ལྟོ་ཨོསི་ཊེ་ལི་ཡ་ཀེ་ན་ཌ་བྱོན་བྱོན་ས་ར་ཡོད། ཏེ་ལཱ་རྐྱངམ་ཅིག་ལུ་ཅིག་བརྩོན་ཤུགས་བསྐྱེད་ན་སྦྱིན་བདག་འབད་ནི་གི་ད་དུས་ཚོད་རན་ར་རན་ཟེར་ཞུ་དོ་ལགས། དེ་འབདཝ་ལས་བརྟེན་ཏེ་ད་སྦྱིན་བདག་འབད་སྦེ་ང་བཅས་ར་དཔའ་ཉམས་བསྐྱེད་ནི་གི་དུས་ཚོད་རན། ཏེ་ཅིག་སོ་སོ་འདི་དོ་རུང་ར་དྲག་དཀའ་སེལ་ང་བཅས་ག་ར་གིས་མཁྱེན་ལགས། ད་ལྟོ་བང་ལ་དེཤ་ཁོ་གི་མི་འདི་ཚུ་ཡང་ཧེ་མ་ཀོ་རི་ཡ་ནང་འགྱོ་སྦེ་གཱར་མེནཊ་ལུ་གོ་ལ་གི་ཕྱི་ཁང་ལས་ཕར་ལཱ་འབད་དེ་སྡོད་ནུག། ཏེ་ཁོང་གིས་སྤུས་ཚད་འབག་འོང་ནུག། དེ་རུ་འབག་འོང་ནུག། ད་ལྟོ་ག་ར་ཕྱུགཔོ་ཨིན་མས་ལགས། ཏེ་ང་བཅས་ཡང་ད་འབྲུག་པའི་ཆ་རོགས་འདི་ཚུ་ཕར་འགྱོཝ་ད་སྨན་ཁང་ཡང་འཇམ་ཏོང་ཏོ་སྦེ་ར་གནས་ཚུགས་པས་ལགས། སྟོང་ཕྲག་20 སྟོང་ཕྲག་30 དེ་ཅིག་འདུག་ལགས། གཅིག་གིས་ར་སྟོང་ཕྲག་1བྱིན་པ་ཅིན་ཏེ་ས་ཡ་60ལས་སྨན་ཁང་ཅིག་ནང་ཨིན་མས་ལགས། དོ་རུང་ཞིབ་འཚོལ་ཅིག་རྐྱབ་ཅི་ལགས། ང་གིས་པརཐ་ཟེར་མི་ནང་རོཛ་ཝུཌ་ཨེཇ་ཀེར་སྨན་ཁང་ཅིག་འདུག་ལགས། ཨ་ནཱ་ཡང་ད་150དེ་ཅིག་འདུག་ལགས། ཕར་ལཱ་འབད་མི་ཏེ་བརྒྱ་ཆ་ལས་90དེ་ཅིག་ཏེ་ག་ར་འབྲུགཔ་ཨིན་མས་ལགས། སྨན་པ་འབད་རུང་ཕྲོནཊ་ཌེསཀ་གི་འབད་རུང་ག་ར་ལགས་ཤེཕ་འབད་རུང་། ཏེ་དེ་བཟུམ་སྦེ་ང་བཅས་ཀྱིས་ཁོང་ལུ་ད་བཀག་ཐམ་འབད་མ་ཤེས་ན་དེ་ལས་བརྩོན་ཤུགས་འདི་ནང་བསྐྱེད་དགོ་ཟེར་བྱིན་རླབས་སྦྱིན་བདག་འབད་ནི་དེ་གིས་སྦྱིན་བདག་འབད་སྦེ་ང་བཅས་དཔའ་ཉམས་བསྐྱེད་དགོ་ལགས། ད་སོ་སོ་ཁས་བླངས་འདི་ལྷན་རྒྱས་གདན་ས་འདི་ཞབས་ཏོག་གདན་ས་ནང་བཙུགས་དགོ་མི་གནད་དོན་ངོ་མ་ར་ང་བཅས་མི་སེར་དང་གཅིག་ཁར་འབྲེལ་བ་འཐབ་ཅི་ལགས། དེ་གིས་ཡང་ག་ཅི་གསུངམ་མས། མི་སེར་འདི་ཚུ་གིས་བློན་པོ་འཐུས་མི་ཚུ་གིས་ཁོ་གི་ཐོབ་ཐང་ཏོ་ལོབ་ཡར་སེང་འབད་ནི་གི་རྐྱངམ་ཅིག་ཚོགས་ཁང་ལས་ཕར་ཨ་ནི་ཚུ་བསྟུན་ཏེ་ཨ་ནི་བཟུམ་རྐྱབ་དེས་ལོ། ཏེ་ང་བཅས་ཀྱིས་ད་ང་བཅས་ཀྱི་ཐོབ་ཐང་ལྷན་རྒྱས་གདན་ས་འདི་འབདན་ཞབས་ཏོག་མི་སེར་ལུ་ཕུལཝ་ཨིན་ཟེར་ཞུ་དོ་ལགས། ད་དེ་དང་བཅསཔ་སྦེ་ད་ཅི་ཏོ་ཞུ་ཡི་ལགས། ང་འབྱུང་བ་བཞི་ཟེར་མི་འདི་ང་བཅས་ཀྱིས་ལོ་10ནང་ཡུ་ཨེསི་ཌོ་ལར་ཐེར་འབུམ་10། ཨ་ནི་འདི་བརྒྱ་ཆ་ལས་80ནང་འབྱུང་བ་བཞི་ལས་སྦེ་བཏོན་ནི་ཨིན་ལགས། ཏེ་དབང་པོ་ལྔ་ལས་འབད་བ་ཅིན་འདི་20ལགས། ད་དབང་པོ་ལྔ་འདི་ང་བཅས་ཀྱི་གཟུགས་ཁམས་ལུ་མགུ་ཏོ་རྐྱངམ་ཅིག་མེན་པར་ལགཔ་དང་རྐངམ་ཡང་དགོ་པས་ལགས། ཏེ་ས་ལས་འབད་བ་ཅིན་སོ་ནམ་གྱི་ལགས། དེ་ལས་ས་གཏེར། ཆུ་ལས་འབད་བ་ཅིན་གློག་མེ་ལས་འགུལ་འདི་ཚུ་གཞི་བཙུགས་འབད་ནི་ལགས། དེ་ལས་མེ་ལས་བཟོ་རིག་འཕྲུལ་ཁང་ང་བཅས་ག་ར་གིས་མཁྱེན། ད་ལྟོ་ང་བཅས་སྐལ་བ་བཟང་ཡི་ལགས། ནོར་བུ་སྒང་ནང་ཕེ་རོ་སི་ལི་ཀོན་གྱི་འཕྲུལ་ཁང་ལེ་ཤ་འོང་དེས་ལགས། ཏེ་རླུང་། ལགས་སོ། བཀའ་དྲིན་ཆེ། ད་ནཱ་གི་འབྱུང་བ་བཞི་ག་ར་ས་ཆུ་མེ་རླུང་ཨིནམ་འདི་ཏེ་གསལ་བཤད་གནང་ཟེར། དེ་གུ་ལུ་གཞི་བཞག་སྟེ་སྦེ་གསལ་བཤད་གནང་ནིའི་གོ་སྐབས་འདི་ཐོབ་སྦེ་ཕུལ་མ་ཚུགས། ད་དེ་གུ་ལུ་སྐར་མ་དྲུག་གི་ནང་ལུ་ལགས། འབྲུག་མཉམ་རུབ་ཚོགས་པའི་གི་གོང་མ་ཁྲི་ལགས། འབྲུག་བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་དྲི་བ་ཡོདཔ་མས་ལགས། ལགས་སོ། དང་པ་ར་འབྲུག་མི་ཡོངས་ལུ་ཕྱི་རུ་བདེ་ལེགས་ཞུ་ནི་ལགས། ད་ལྟོ་ང་བཅས་ར་མཉམ་རུབ་མཐུན་སྒྲིལ་ཚོགས་པ་གིས་འབད་བ་ཅིན་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཏེ་ད་མི་སྡེ་ནང་ཕར་བི་ཨེཆ་ཡུ་ཚུ་རྐྱབ་མ་ཚུགས་པར་མཐུན་རྐྱེན་སྤྲོད་མ་ཚུགས་པར་སྡོད་པའི་སྐབས་ལུ་ཏེ་ཨོསི་ཊྲེ་ལི་ཡ་ལུ་སྨན་ཁང་རྐྱབ་ནི་ཟེར་མི་འདི་ང་བཅས་ར་འབྲུག་པའི་མི་སེར་གྱི་ལུ་འདི་ཡིད་ཆེས་ནི་ཨིན་པས་ག་ཟེར། འདི་འབད་ར་འབད་ཚུགས་ནི་ཨིན་པས་ག་ཟེར། འདི་ཁེ་ཕན་འདི་མར་ལུ་སྤྲོད་ནི་མེན་ན། ང་བཅས་ནཱ་ལུ་འབྲུག་པའི་མི་སེར་ངོ་མ་ལུ་འདི་ཁེ་ཕན་འབྱུང་འོང་ག་ཟེར་བའི་གི་འདི་དྲི་བ་ཨིན་ཞུ་ནི་ལགས། བཀའ་དྲིན་ཆེ་ལགས། ད་ད་རེས་ཀུན་གསལ་སླབ་ཅི་ལགས། ཀུན་གསལ་ལགས་ག་བཟུམ་གནས་ཚུལ་འདུག། ད་ང་བཅས་དགོངསམ་ཞུ་སྟེ་འགྱོ་མི་དང་པ་ཨང་དང་པ་འདི་ལས་བྱེད། ཏེ་ཨང་གཉིས་པ་འདི་ད་ནརསི་ཌོག་ཊར་སྨན་པ་འདི་ཚུ་ཨིན་མས་ལགས། འདི་ལུ་ཡང་བཀག་དམ་འབད་མི་ཚུགས་པས། དེ་བ་འདི་ང་བཅས་ཀྱིས་ཁོང་ཚུ་ལུ་རྒྱབ་སྐྱོར་བྱིན། སྤུས་ཚད་འབག་འཐོན་འོང་། ཏེ་ཏི་རུ་འབག་འཐོན་འོང་། དེ་ལས་དཔལ་འབྱོར་ལུ་ཕན་པ་འབྱུང་འོང་། ཏེ་བི་ཨེཆ་ཡུ་ཟེརཝ་ད་ད་ང་བཅས་ཀྱིས་ད་ནཱ་ཁས་བླངས་ཡོད་ལགས། ཨེགསི་རེ་ལོ་ཨེན་ཌོ་སི་ཀོ་པི་ཨ་ནི་ཚུ་ལུ་བརྩོན་ཤུགས་བསྐྱེད་དགོ་ལགས། ཞབས་ཏོག་བྱིན་ནི་གི། དེ་ལས་ཨེན་ཌོ་སི་ཀོ་པི་མིག་ཏོ་གི་འབད་རུང་ཕར་བི་ཨེཆ་ཡུ་ལུ་ར་ཐོབ་སྦེ་པི་ཨེཆ་སི་སླབ་མས་པ་མ་པ། ཨ་ནི་ཏེ་དོ་རུང་ཁས་བླངས་ཅིག་ཡོད་ལགས་ང་བཅས། ད་སྐར་མ་15ལས་སྒུག་མ་དགོ་པས། ཨ་ནི་ཚུ་ཞབས་ཏོག་བྱིན་ནི་ལུ་བརྩོན་ཤུགས་བསྐྱེད་དགོ། ཏེ་འགྱོ་མི་འདི་ཚུ་འདི་འགྱོ་ར་སྡོད་འོང་། ད་རེས་གནས་ཚུལ་ནང་ཡང་འདུག་ལགས། ད་ནཱ་བུ་གིས་ཡང་ཀུན་གསལ་ལྟ་མ་དུས་ཚོད་ཐོབ་པ་ཅིན་གཟིགས་གནང་ཟེར་ཞུ་དོ། ལགས། གཞན་གྱི་ཡོད་ག་ལགས་དྲི་བ་ལགས། ལགས་གསུང་གནང་ད། ལགས་སོ། ལགས་སོ། ད་ང་བཅས་ར་འབྲུག་མཐུན་སྒྲིལ་ཚོགས་པ་གི་ངོ་ཚབ་ཀྱིས་ཞུཝ་མས་ལགས། ད་ནཱ་གི་ལྟ་བ་འདི་འབྲུག་མཐུན་སྒྲིལ་མི་སེར་མཐུན་སྒྲིལ་ཏེ་སྤྱི་འོག་དང་པ་ཟེར་འདུག་སྨོ་ལགས། དེ་འབད་ནི་དེ་གིས་ད་ནཱ་བུ་ཡོངས་ཀྱི་ཁས་བླངས་གསལ་བསྒྲགས་འདི་ལགས། ད་སྤྱི་འོག་ལུ་གཞི་བཞག་སྟེ་གིས་སྦེ་བཟོ་སྟེ་ཡོད་ཟེར་སླབ་ས་ལས་འདུག། དེ་འབདཝ་ད་ལུ་ད་ནཱ་གིས་ང་བཅས་ལུ་ང་བཅས་ར་ད་ནཱ་ཕུན་ཚོགས་དཔལ་རི་བསམ་རྩེ་འདེམས་ངོ་ནང་ལས་སྤྱི་འོག་ད་16ཡོད་པའི་སྒང་ལས་ཡོད་པའི་ནང་ལས་ཁས་བླངས་གསལ་བསྒྲགས་ཅིག་ལགས། ཨ་ནི་འདི་ད་སྤྱི་འོག་ནང་ལས་ཐོན་ཏེ་ཨིན་ཟེར་མི་ཅིག་ཡོད་པ་ཅིན་འདི་གསུང་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་ང་བཅས་ར་ཕུན་ཚོགས་འཕེལ་གླིང་བསམ་རྩེ་འདེམས་ཁོངས་ནང་འདི་ག་ར་གིས་མཁྱེན་ལགས། ད་ང་བཅས་ནཱ་ས་ལས་བྱུང་མི་ས་གཏེར་ལགས། ཏེ་ང་བཅས་ཁས་བླངས་ཅིག་ཡོད་ལགས། ད་རེས་ཕུལ་གེ་ལགས། གསོམ་པའི་ཁ་ལས་བསམ་རྩེ་གེཊ་ཚུན་ཚོད་ལགས། ས་གཏེར་ཕྱིར་ཚོང་འབད་ནི་གི་ཁས་བླངས་ཕུལ་དོ་ལགས། འདི་ལུ་ང་བཅས་ས་ལས་འབད་བ་ཅིན་ང་བཅས་ཐེར་འབུམ་20་དེ་ཅིག་ཐོན་ནི་གི་དམིགས་གཏད་བསྐྱེད་དོ་ཟེར་ཞུ་དོ་ལགས། ལགས། ཤེས་ཀྱི་ཡོད་ག་ལགས། དྲི་བ་ལགས། མི་སེར་དམངས་གཙོའི་ཚོགས་པའི་གི། ལགས་བཀའ་དྲིན་ཆེ་ལགས། འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ལྟོ་ང་བཅས་ཀྱི་མཐུན་སྒྲིལ་ཚོགས་པ་གི་ངོ་ཚབ་ཀྱི་ཁ་ཐུག་ལས་འབད་བ་ཅིན་ད་ལྟོ་ཡོད་མི་གི་ལྷན་རྒྱས་གདན་ས་འདི་ཞབས་ཏོག་གདན་ས་ནང་ལུ་བསྒྱུར་བཅོས་འབད། དེ་ལས་འདི་གི་ཐོག་ལས་སྦེ་མི་མང་ལུ་ཞབས་ཏོག་སྤྲོད་ནི་གི་ཁས་བླངས་ཅིག་ཨིན་པས་ཟེར་ཞུ་ནི། འདི་ལྷན་རྒྱས་གདན་ས་འདི་ཞབས་ཏོག་གདན་ས་ནང་ལུ་བསྒྱུར་བཅོས་འབད་བ་ཅིན་ཏེ་ད་ལྟོ་ཚུན་ཚོད་གཞུང་གི་ཁ་ཐུག་ལས་ལྷན་རྒྱས་གདན་ས་བཟོ་ཞིནམ་ལས་ལྷན་རྒྱས་འདི་ཚུ་ཡར་བཞུགས་མི་འདི་ཚུ་ལོགས་སུ་སྦེ་ག་ཏེ་བཞུགས་ནི་ཨིན་ན། དེ་ཚུ་གི་ཉེན་སྲུང་དང་འདི་ཚུ་ག་དེ་སྦེ་ལག་ལེན་འཐབ་ནི་ཨིན་ན། དེ་ལས་འདི་གི་ཟད་འགྲོ་ག་དེམ་ཅིག་འགྱོ་ནི་ཨིན་ན་འདི་གི་སྐོར་ལས་ཡང་གསུང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་ང་བཅས་ར་ཞབས་ཏོག་གདན་ས་འདི་འབདན་དོ་རུང་ར་ཞུ་གེ་ལགས། མི་སེར་ལུ་ད་རེས་ཁས་བླངས་ཕུལ་ཡི་ལགས། ཐོབ་ཐང་འདི་ཞབས་ཏོག་སྦེ་ཕུལ་ནི་ཟེར། ག་ཅི་སྦེ་ཟེར་བ་ཅིན་ད་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཞི་བདེ་ཡོད་པའི་རྒྱལ་ཁབ་ནང་སྲུང་སྐྱོབ་དེམ་ཅིག་འདི་མི་དགོ་པས་ཟེར་མནོཝ་མས་ལགས། ད་རུང་ང་བཅས་དཔལ་འབྱོར་གྱི་གནས་སྟངས་འདི་གནམ་མེད་ས་མེད་སྐྱོ་ཤོས་ཅིག་ཨིན་ནི་དེ་གིས་ད་རེས་ང་བཅས་ཞབས་ཏོག་མི་སེར་ལུ་ད་དོ་རུང་ཁས་བླངས་ཅིག་ཕུལ་གེ་ལགས། ཉིནམ་བརྒྱ་ཆ་8་ནང་བརྒྱ་ཆ་8་ལམ་ལུགས་འདི་ཚུ་ཡོད་མི་འདི་ཚུ་ག་ར་མ་བཏུབ་མི་འདི་ཚུ་སེལ་བཏང་ནི། འགྱོ་བཏུབ་མི་འདི་ཚུ་བཞག་ནི་ལགས། ག་ཅི་སྦེ་ཟེར་བ་ཅིན་ང་བཅས་ཞབས་ཏོག་གདན་ས་ལུ་Government Business Processing Unit ཟེར་བཞག་ནི་ཨིན་པས་ལགས། དེ་འདི་ང་བཅས་ཀྱིས་ད་དཔལ་འབྱོར་གྱི་དོན་ལུ་ཞབས་ཏོག་ལེགས་ཤོམ་སྦེ་བྱིན་པ་ཅིན་འདི་ཏི་རུ་རྐྱངམ་ཅིག་བཟོ་ནི་མེན་པར་ཏི་རུ་བཟོཝ་ད་ལུ་ཞབས་ཏོག་ལེགས་ཤོམ་མེད་པ་ཅིན་འདི་ད་སྐྱེ་ས་ཀྱི་ནི་མེད་ཟེར་ཞུ་དོ་ལགས། ད་མི་སེར་ཅིག་གི་ཡི་གུ་ཕར་ཡིག་ཚང་འགྱོ། མོ་དི་ཐང་འགྱོ། ཁྲེ་ཁྲེ་ཕར་འབའ་བའི་ས་འགྱོ། ཏེ་ག་ར་གཅིག་ཁར་ཡོད་པ་ཅིན་ག་ར་མི་སེར་ལུ་སྟབས་བདེ་ནི་འོང་ཟེར་ཏེ་ཟད་འགྲོ་ཡང་ཉུང་སྦེ་འགྱོ་ནི་གི་གོ་སྐབས་མཐོངམ་མས་ཟེར་ཞུ་དོ་ལགས། ལགས། ཤེས་ཀྱི་ཡོད་ག་ལགས། ལགས། གོ་སྐབས་གནང་མི་ལུ་བཀའ་དྲིན་ཆེ་ལགས། ངེ་གི་འདི་དྲི་བ་མེན་པར་ནཱ་གིས་ད་ཅི་ཨ་ནི་སན་ནོ་མིགསི་ཟེར་སླབ་དེ་འབོ་ལགས། ཨ་ནི་སན་ནོ་མིགསི་སླབ་མི་འདི་ང་བཅས་ཤེས་ཡོན་ཡོད་མི་འདི་ཚུ་གིས་ར་ཧ་མི་གོ་ཡ་ས། ང་བཅས་གཡུས་ཁ་ལུ་ཡོད་མི་རོགས་ཞིང་ནང་ལཱ་འབད་མི་འདི་ཚུ་གིས་འདི་ག་དེ་སྦེ་ཧ་གོ་ཚུགས་པ་འདི་སྐོར་ལས་དཔྱད་པ་ཅིག་རྐྱབ་གནང་ཟེར་སླབ་སྦེ་ཞུ་ནི་ལགས། བཀའ་དྲིན་ཆེ། ད་དོ་རུང་ར་ང་བཅས་ར་འབྱུང་བ་བཞི། འབྱུང་བ་བཞི་ལས་འདི་ཏི་རུ་བཟོ་ནི་ལགས། དབང་པོ་ལྔ་ལས་ཡང་ཏི་རུ་བཟོ་ནི་ལགས། དེ་ག་དེ་སྦེ་བཟོ་ནི་ཟེར་བ་ཅིན་ང་བཅས་ར་ཁས་བླངས་ཅིག་ཡོད་ལགས། ད་ཆུ་ཞིང་ལས་ཕར་ཧའི་བེ་ལུ་ཀོརོབ་ཟེར་ད་ངེ་ཚེ་ཨ་ནི་ལོ་ཐོག་འདི་ཚུ་རྡོག་མ་འབད་རུང་ཨེ་ལ་ཅི་འབད་རུང་ཨ་ནི་འདི་ཚུ་ཧ་གོ་བས་ལགས། ཁ་ཙ་ལས་ང་སྤྱི་ནོམ་འཛོམས་འདི་ཡང་འགོ་བཙུགས་ཡི་ལགས། དེ་ང་གནམ་མེད་ས་མེད་སེམས་དགའ་སྟེ་ཟེར་ཞུ་ནི་ལགས། རྒྱབ་སྐྱོར་རེ་སྦོམ་སྦེ་འདུག་ལགས། དེ་འདི་ང་བཅས་ཀྱིས་ད་དོ་རུང་ར་སྤྱི་འོག་སྤྱི་འོག་ལས་ཕར་འགྱོཝ་ད་ལྟ་བཤལ་དེ་རེ་བསམ་རྩེ་ལུ་ཊུ་ཨིན་ཌསི་ཊི་རི་ཡལ་པཱརཀ་ཨ་ནི་གཉིས་བཟོ་རིག་ཁྲི་ཁང་གཉིས་བཟོ་ནི་ཟེརཝ་ད་གནམ་མེད་ས་མེད་རྒྱབ་སྐྱོར་འདུག་ཟེར་ཞུ་ནི་ལགས། ཧ་འདི་མ་པ་དགོངསམ་མས་ལགས། ཁོང་འདི་ཚུ་གིས་ལེགས་ཤོམ་སྦེ་སླབ་པ་ཅིན། སྐར་ཆ་30་དེ་ཅིག་འདུག། དྲི་བ་ཡོད་ག་ལགས། ལགས། ག་ལས་མིན་འདུག། ད་དེ་དེམ་ཅིག་སྦེ་བཞག་ཞིན་ན་སྦེ་ད་དུས་ཚོད་འདི་ང་ར་དང་གཅིག་ཁར་ལུ་སྐར་མ་2་ཡོད་མི་འདི་གུ་གཞི་བཞག་སྟེ་སྦེ་ཞུ་གེ་ལགས། ད་སྐར་ཆ་30་ནང་ལུ་དྲི་བ་བཀོད་དེ་འབད་བ་ཅིན་ལན་མི་ཐོབ་པས་སྨོ་ཤིག་ལགས། ཨ་ནི་འབད་ནི་འདི་གིས་ད་དེ་དེ་སྦེ་ར་ང་བཅས་ཀྱིས་འཛིན་སྐྱོང་འཐབ་དགོ་ནི་མས་ཞུ་ནི། ད་ང་ར་དང་གཅིག་ཁར་ལུ་སྐར་མ་2་གོ་སྐབས་འདི་ལགས། ད་ནཱ་གིས་གསུངས་དེ་ལགས། ད་རིས་གསར་ཤོག་ནང་ལུ་གཟིགསཔ་ད་ལུ་དགོངས་ཞུ་འབད་འགྱོ་མི་དེ་ད་བཀག་མི་ཚུགས་པའི་ལེ་ཤ་ར་ཐོན་ཏེ་གསུངས་དེ་སྨོ་ཤིག་ལགས། ཨོསི་ཊེ་ལི་ཡ་ལུ་འགྱོ་མི། ཨ་ནི་སྦེ་དགོངས་ཞུ་འབད་ལེ་ཤ་འགྱོ་མི་བཀག་མ་ཚུགས་མི་གི་གནད་དོན་དེ་སྲིད་དོན་ཚོགས་པ་དེ་ཚུ་གིས་སེམས་ཤུགས་མངམ་བྱིན་མི་གི་གནད་དོན་ལས་བརྟེན་ཏེ་སྦེ་མེན་པས་ག་ཟེར་བའི་གི་དོགས་པ་ཅིག་སེལ་གནང་དགོ་ནི་མས། ག་ཅི་སྨོ་ཟེར་བ་ཅིན་ལོ་ཡར་བྱུང་ལས་འབད་བ་ཅིན་རྒྱལ་ཁབ་ནང་ལུ་མི་སྟོབས་མ་ལང་མི་དཀའ་ངལ་ལེ་ཤ་ར་ཐོན་དོ་ཟེར། ལོ་ཡར་བྱུང་ལས་འབད་བ་ཅིན་དོ་རུང་སེམས་ཤུགས་བྱིན་ར་ཕྱི་ཁར་བཏང་མི་གི་ཏེ་ད་ཐབས་ཤེས་རེ་བཏོན་ཁས་བླངས་རེ་མཛད་སྦེ་འབདཝ་ད་ལུ་བཀག་མ་ཚུགས་མི་དེ་ད་ལྟོ་གསར་ཤོག་ནང་ཐོན་མི་དེ་མདོར་བསྡུས་ཅིག་མས། དེ་ལས་ལྷགཔ་འདི་གིས་སྦེ་ནཱ་བུ་བཙག་འཐུ་གྲུབ་ཚར་བ་ཅིན་ཧེང་སྐལ་འགྱོ་ནི་མི་ཐོན་མ་འགྱོ་མི་མི་ཐོན་ནི་མས་ག་ཟེར་མི་འདི་ལགས། བཀའ་དྲིན་ཆེ་ལགས། ད་གསར་ཤོག་ནང་གཟིགས་དེ་ལས་དྲི་བ་ལེགས་ཤོམ་ཨིན་མས། ད་ང་བཅས་ཀྱི་ཁས་བླངས་ནང་ག་ཅི་ཡོད་གཞན་དང་མ་འདྲཝ་ཨིན་ཟེར་བ་ཅིན་ད་བསམ་རྩེ་ལུ་ང་བཅས་ཀྱི་རྫོང་ཁག་ཡེ་རེ་ཡེ་ས་ཅིག་ལུ་པ་རའི་ཝེཊ་ཀི་ལི་ནིཀ་ཟེར་ད་གསོ་བའི་ཌེན་ཊལ་ད་ད་ལྟོ་ག་ང་གཞུང་གིས་མ་བྱིན་མས་པ་ལགས། ནཱ་ཁོང་ཚུ་ལུ་ད་ཨ་ནི་ལག་ལེན་འཐབ་ནི་འདི་ཁོ་ར་གི་ལྕོགས་གྲུབ་འདི་ཚུ་ཏེ་གཙོ་གཙོ་ར་འདི་ང་བཅས་ག་ར་ལུ་ད་ཏི་རུ་བཟོ་ནི་གི་ལོ་རྒྱུས་ག་ཡོད་པས་པ། ཏེ་ཨོསི་ཊེ་ལི་ཡ་ཕར་ཀེ་ན་ཌ་ལས་ཕར་འདི་ཏི་རུ་ཡང་བཟོ་ཚུགས་པས། ཏེ་གནས་སྟངས་འདི་ཚུ་ཡང་ལེགས་ཤོམ་འདུག། ཏེ་ང་བཅས་ཀྱིས་ད་འགོ་དང་པ་ཁོང་ཚུ་ལུ་ད་ཨ་ནི་བཟུམ་གྱི་ལམ་ལུགས་སྒེར་ནང་སྦེ་ཁོང་ལུ་ མིག་ཏོ་གི་ཞབས་ཏོག་འབད་རུང་ཌེན་ཊལ་གསོ་བ་གི་ཨ་ནི་ཚུ་ཅིག་མ་ཤེས་ལགས། ལགས་སོ། ད་ང་གིས་ཞུ་མི་ད་ནཱ་གིས་གསུང་མི་འདི་ཨ་ཙི་ཙི་ཞབས་ཀྱིས་ལགས་སོ། ཨིན་རུང་འབད་རུང་ང་ཏེ་ད་ཞུ་ཤེས་ཀྱི། ད་ནཱ་གིས་ད་དེ་སྦེ་ར་སེམས་ཤུགས་བྱིན་ཨ་ནི་སྦེ་ཡར་སོང་འགྱོ་འགྱོ་ཅིག་ད་ནཱ་ཁས་བླངས་ཏེ་འུ་ར་ཅིག་ཞུ་དགོ་མས། ཏི་རུ་འདི་ཙམ་ཅིག་ཁག་ཆེ་ཨིན་ན་ལགས། རིག་པ་དང་གནས་སྐབས་ཐབས་ཤེས་དང་ཡོན་ཏན་ཡོད་མི་ཚུ་རྒྱལ་ཁབ་ནང་མ་དགོཔ་བཟུམ་སྦེ་འགྱོ་ནི་མས་པ་ལགས། ཏི་རུ་ཙམ་ཅིག་དགོཔ་བཟུམ་སྦེ་ལགས། ཏེ་ཏི་རུ་ག་དེམ་ཅིག་འབག་འོང་སྟེ་འབད་རུང་ཏེ་སྤྱོད་ཤེས་མི་མི་འདི་མེདཔ་འགྱོ་ཞིནམ་འབད་བ་ཅིན་ཏེ་ཏི་རུ་ཧུམ་ཅིག་ནང་བཙུགས་བཞག་སྦེ་ག་ནི་མ་ཉོ་སྡོད་ནི་གི་གནས་སྟངས་བཟུམ་སྦེ་ཤར་ནི་གི་ཉེན་ཁ་འདུག། འདི་གསུང་གནང་ཤིག་ལགས། ཨ་ནི་ཟེར་ག་ཅི་ངེའི་ཆ་རོགས་འདི་ཚུ་ཡང་ལགས་སྨན་པ་འདི་ཚུ་ཌོག་ཊར་འདི་ཚུ་ཁོང་གིས་ག་ཅི་གསུངས་ཏེ་ཟེར་བ་ཅིན་ཏི་རུ་ཙམ་ཅིག་མེན་པས་པ་ལགས། ཏི་རུ་འདི་ད་བཏུབ་པས། དེ་འབདཝ་ད་སོ་སོ་འདི་ཁོང་གི་ལྕོགས་གྲུབ་འདི་ད་ལག་ལེན་འཐབ་ས་དགོ་མིན་འདུག་ཟེར་ལགས། ཕར་ཊེན་སི་ཕར་ཨེ་ཇེནཊ་ལུ་ཏེ་ཇེ་ཌི་ལས་ཐིམ་ཕུག་ལས་ཏེ་མར་འགྱོཝ་ད་ཅ་ལ་འདི་ཚུ་མེད། སི་པེ་ཤ་ལི་ཊི་ཨིན་ལོ། ཨ་ནི་ཚུ་འདུག་ལགས། ཏི་རུ་ཙམ་ཅིག་མེན། ལགས་བཀའ་དྲིན་ཆེ་ལགས། ད་སྐར་མ་བཞི་གི་གོ་སྐབས་འདི་འབྲུག་ཕུན་སུམ་ཚོགས་པའི་གི་ངོ་ཚབ་བསོད་ནམས་ལེགས་བཤད་ལུ་ཕུལ་གེ། ལགས་སོ་ལགས། ད་རིས་ནཱ་ལུ་བྱོན་གནང་མི་དྲག་ཤོས་རྫོང་བདག་གིས་དབུ་གཙོས་ཏེ་གིས་སྦེ་ད་སྐུ་མགྲོན་ཆེན་ཡོངས་ལུ་ད་སྐུ་མགྲོན་ཡོངས་ལུ་ད་ང་བཅས་ར་རྒྱང་མཐོང་ནང་གཟིགས་གནང་མི་འབྲུག་མི་ཡོངས་འབྲུག་རྒྱལ་ཁབ་ནང་བཞུགས་མི་དང་ཕྱི་རྒྱལ་ལུ་བཞུགས་མི་ཏེ་ལྷག་པར་དུ་ང་བཅས་ར་ཕུན་ཚོགས་དཔལ་གླིང་བསམ་རྩེ་འདེམས་ངོ་ནང་གི་རྒེད་འོག་གསུམ་དང་ཁྲོམ་སྡེ་གཅིག་གི་མི་སེར་ལུ་ད་ང་བཅས་ར་ག་ར་གིས་དགའ་ཤོས་ཚོགས་པ་འབྲུག་ཕུན་སུམ་ཚོགས་པ་གི་ངོ་ཚབ་ཡང་ན་འདེམས་ངོ་བསོད་ནམས་ལེགས་བཤད་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ད་རིས་ང་ར་ཕམ་ཉམ་ཆུང་གི་བུ་གཞི་ནང་ནཱ་བུ་ཡོངས་ཀྱི་གདོང་ཁར་ཐོན་ཚུགས་མི་འདི་ང་བཅས་ར་ཚོགས་པ་གི་ལྟ་བ་ལགས་འདྲ་མཉམ་དང་དྲང་བདེན་གྱི་ཐོག་ལས་འབད་ནི་འདི་གིས་ང་ལུ་ཡང་འདི་ལྟ་བ་ལུ་གཞི་བཞག་སྟེ་སྦེ་དེ་བཟུམ་གོ་སྐབས་གནང་ནི་འདི་གིས་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ར་ཁས་བླངས་གསལ་བསྒྲགས་འདི་ང་བཅས་ཚོགས་པ་དང་མི་སེར་གྱི་བར་ན་ལུ་གན་རྒྱ་ཨིན་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ད་འབྲུག་ཕུན་སུམ་ཚོགས་པ་གི་ཁས་བླངས་གསལ་བསྒྲགས་ནང་ལུ་ག་ཅི་ར་ཡོད་ག་ཟེར་བ་ཅིན་ད་དང་པ་ང་བཅས་ར་གྲོང་གསེབ་ནང་ལས་ཕར་འགྱོ་བལྟ་བ་ཅིན་ལགས་ག་རི་ལམ་སྨོ་ལགས་ལེགས་ཤོམ་སྦེ་དགོ་པས་ཟེར་ཞུ་ནི་ཨིན་ལགས། དེ་འབད་ནི་དེ་གིས་ང་བཅས་ཀྱིས་ད་ཁས་བླངས་ནང་ག་དེ་སྦེ་བཀོད་བཞག་སྟེ་ཡོད་ཟེར་བ་ཅིན་ད་སྤྱི་འོག་གི་ལམ་འདི་ག་ར་རྩི་ནག་བཏང་སྨོ་ལགས། ཏེ་སོ་ནམ་ལམ་འདི་ཏེ་རྡོ་རིང་ཡང་ན་སྨོ་ཇི་ཨེསི་བི་བླུགས་བཙུགས་སྦེ་བཟོ་ནི་ཨིན་ཟེར་ཨིན་ལགས། དེ་འབད་བ་ཅིན་ང་བཅས་ར་སོ་ནམ་པ་ཚུ་རྐྱངམ་ཅིག་མེན་པར་གྲོང་གསེབ་ལུ་སྡོད་མི་འདི་ཚུ་ལུ་ཕན་ཐོགས་ཡོད་ཟེར་ཞུ་ནི་ཨིན་ལགས། ཚེ་ཚེ་བཙོང་རུང་ལམ་ལེགས་ཤོམ་སྦེ་ཡོད་པའི་སྒང་ལས་ཏེ་ང་བཅས་སྐྱེལ་འདྲེན་གྱི་དངུལ་འདི་ཨ་ཙི་མར་ཕབ་ཚུགས་ཟེར་ཞུ་ནི་ཨིན། ད་དེ་གིས་མ་ཚད་པར་ང་བཅས་ར་གསོ་བའི་ཨ་ནི་མས་ལགས་གསོ་བའི་ཞབས་ཏོག་དེ་ནང་ལུ་ད་དེ་སྦེ་གཞུང་ཚུ་གིས་བོ་ལེ་རོ་རེ་རེ་གནང་ཡི་ལགས་རྒེད་འོག་ནང་ལུ། དེ་འབདཝ་ད་ལུ་དེ་གིས་ཞབས་ཏོག་ཞུ་མ་ཚུགས་པས་ཟེར་མེན་པས་ལགས། མེན་ལགས། དེ་བ་ལྷགཔ་སྦེ་ལགས་ཞབས་ཏོག་མི་སེར་ལུ་ཕུལ་ནི་གི་དོན་ལུ་རྒེད་འོག་རེ་ནང་ལུ་ང་བཅས་ཀྱིས་ཨེམ་བུ་ལེནསི་སྨོ་ལགས་ནད་འབག་ནི་གི་སྣུམ་འཁོར་རེ་རེ་བཀྲམ་ནི་ཨིན་ཟེར་ཞུ་ནི་ཨིན་ལགས། དེ་གིས་མ་དོ་བར་ལགས་ང་བཅས་ར་སྤྱི་འོག་མཐའ་ཟུར་དང་སྤྱི་འོག་ནང་ལུ་མི་ད་500་ལས་མང་སུ་ཡོད་པ་ཅིན་དེ་ནང་ལུ་ང་བཅས་ཀྱིས་ཧེལཐ་ཨའུཊ་པོསཊ་ཡང་ན་ཏེ་བི་ཨེཆ་ཡུ་ཆུང་བ་ཚུ་བཙུགས་ནི་ལགས། དེ་རྐྱངམ་ཅིག་མེན་ལགས། ང་བཅས་ཀྱི་རྒེད་འོག་རེ་ནང་ལུ་ད་ལྟོ་ཡོད་མི་བི་ཨེཆ་ཡུ་ད་སློབ་གྲྭ་ཆུང་བ་འདི་ཨ་ནི་གེ་རེཌ་གཉིས་ཊུ་ཡོད་མི་ཚུ་ག་ར་ང་བཅས་གེ་རེཌ་བཅུ་ལུ་གེ་རེཌ་ཝན་ནང་བཙུགས་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་རྒེད་འོག་ལུ་རྐྱངམ་ཅིག་བལྟ་བ་མི་བཏུབ་པས་ལགས། རྫོང་ཁག་ལས་ཕར་གཟིགས་ད་ཅིག་འབད་བ་ཅིན་ང་བཅས་ར་དྲུང་འཚོ་མ་ལང་པའི་དཀའ་ངལ་ཡོད་ཡོད་ཟེར་ཞུ་ནི་སྦེ་ཨིན། དེ་འབད་ནི་དེ་གིས་ང་བཅས་ཀྱིས་རྫོང་ཁག་རེ་ལུ་དྲུང་འཚོ་ལྔ་ལྔ་ཕུལ་ནི་སྦེ་ཨིན་ལགས། ད་དེ་ནང་ལུ་གཅིག་འདི་ང་བཅས་ཟེར་ཞུ་ནི་སྦེ་ཨིན། ད་དེ་གིས་མ་དོ་བར་ང་བཅས་ར་ད་ལྟོ་དཔལ་འབྱོར་གྱི་ལོ་རྒྱུས་སླབ་ད་ལུ་ལཱ་གཡོག་གི་མནོ་བསམ་བཏང་དགོ་ཟེར་ཞུ་ནི་སྦེ་ཨིན་ལགས། ད་ད་རེས་ཀྱི་དུས་ལུ་འབད་བ་ཅིན་ང་བཅས་ན་གཞོན་ལཱ་གཡོག་མ་ཐོབ་མི་ད་བརྒྱ་ཆ་ལས་འབད་བ་ཅིན་བརྒྱ་ཆ་28ད་ཚག་དྲུག་འདུག་ལགས། ཨ་ནི་འདི་ད་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ལོ་ལྔ་གི་ནང་འཁོད་ལུ་བརྒྱ་ཆ་5་ལུ་ཕབ་ནི་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་འཐུང་ཆུ་གི་དཀའ་ངལ་ཡང་འདུག་ཟེར་ཞུ་ནི་སྦེ་ཨིན་ལགས། འཐུང་ཆུ་འདི་གྲོང་གསེབ་ནང་རྐྱངམ་ཅིག་མེན་པར་ང་བཅས་ཁྲོམ་ནང་ལས་ཕར་འདུག་ཟེར། དེ་ཡང་ང་བཅས་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ཏེ་སྔོན་མ་ཕྱག་ལཱ་གནངམ་ད་ཡང་ང་བཅས་ཀྱིས་ཕུལ་ལགས། ད་ལས་ཕར་འབད་རུང་ང་བཅས་ཀྱིས་ད་24/7་ཟེར་སླབ་མས་སྨོ་ལགས། ཨ་ནི་གཡོ་མེདཔ་སྦེ་ཕུལ་ནི་ཨིན་ཟེར་ཞུ་ནི་སྦེ་ཨིན། ད་ང་བཅས་ཀྱིས་ད་ཨ་ནི་སྐྱིན་འགྲུལ་མ་ཐོབ་པར་དཀའ་ངལ་གནམ་མེད་ས་མེད་འདུག་ལགས། སྐྱིན་འགྲུལ་མ་ཐོབ་པར་དཀའ་ངལ་ཡོད་མི་ནང་ལུ་ཡང་ང་བཅས་ཀྱིས་ད་རྒྱལ་ཡོངས་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་གྲོས་བསྡུར་འབད་དེ་གིས་སྦེ་སྐྱིན་དངུལ་ཚུ་ག་ར་གིས་ད་དབྱེ་བ་མངམ་ནང་ལུ་ཕབ་ནི་ཨིན་ཟེར་ཞུ་ནི་སྦེ་ཨིན། ད་དེ་གིས་མ་ཚད་པར་ལགས་ང་བཅས་ར་བི་ཌི་བི་ཨེལ་ཟེར་སྨོ་ལགས། འབྲུག་གོང་འཕེལ་མ་དངུལ་ལས་འཛིན་འདི་ལགས། དེ་ང་བཅས་ཀྱིས་ད་ང་བཅས་ར་སོ་ནམ་པ་མི་སེར་སོ་ནམ་པ་ཚུ་ལུ་ད་སྐྱིན་འགྲུལ་མགྱོགས་སུ་སྦེ་ཐོབ་ནི་གི་དོན་ལུ་ད་སོ་སོ་ཅིག་སྦེ་ང་བཅས་ཀྱིས་བཟོ་ནི་གི་ལས་རིམ་ཚུ་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས། ད་དེ་གུ་ལུ་སྐར་མ་དྲུག་གི་རིང་ལུ་ཁྱེད་ར་ནང་འཁོད་ནང་ལུ་ཨ་ནི་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཀྱིས་ ངེའི་འདི་ད་དྲི་བ་འདི་གཉིས་སྦེ་ཡོད་ཟེར་ཞུ་ནི་ལགས། ཏེ་དང་པ་སླབ་ད་ལུ་ནཱ་གིས་GSB་འདི་ང་བཅས་ཀྱི་སྤྱི་འོག་ལས་ཕར་བཀལ་ནི་ཟེར་སླབ་དོ་པ་ལགས། ཨ་ནི་GSB་འདི་ད་ལྟོ་ལས་ར་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། མཉམ་རུབ་ཚོགས་པ་གིས་ད་ལྟོ་GSB་ཀི་ལོ་མི་ཊར་1་ལུ་འབུམ་15་བྱིན་ཏེ་གིས་སྦེ་GSB་འདི་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་འདི་ལུ་ནཱ་གིས་ང་བཅས་དང་ཕྱདཔ་ད་སོ་སོ་ག་དེ་སྦེ་འབད་ནི་ན་འདི་གཅིག་ལགས། གཉིས་པ་སླབ་ད་ལུ་ནཱ་གིས་ང་བཅས་ཀྱི་ནཱ་དྲུང་འཚོ་འདི་ཚུ་གི་དཀའ་ངལ་ལུ་ཏེ་ང་བཅས་ནཱ་གའི་ནོ་མེད་ཟེར་སླབ་དེས་ལགས། ཏེ་གའི་ནོ་འདི་ང་བཅས་འབྲུག་རྒྱལ་ཁབ་ལས་འབྲུག་རྒྱལ་ཁབ་ནང་ཡོད་མི་གའི་ནོ་འདི་ཚུ་ལས་ག་ལས་མཁས་དྲགས་འདི་ང་བཅས་ནཱ་གའི་ནོ་ཌོག་ཊར་དེ་བེན་དར་ཤར་མ་འདི་ནཱ་ར་ཡོད་ཟེར་ཞུ་ནི་ལགས། ཏེ་ནཱ་གིས་སླབ་མས་ལགས། ད་དྲུང་འཚོ་ལྔ་བཀལ་ནི་ཟེར། ཏེ་ང་བཅས་ཀྱི་ནཱ་དྲུང་འཚོ་འདི་ག་ར་ཚང་སྟེ་ཡོད་ལགས། ད་གའི་ནོ་ཀོ་ལོ་ཇིསཊ་འབདན་གའི་ནོ་ཀོ་ལོ་ཇིསཊ་ཡོད་ལགས། ཏེ་འདི་ད་ནཱ་གིས་སོ་སོ་སྦེ་ག་དེ་འབད་ནི་ན། ནཱ་གི་ཁས་བླངས་འདི་ཞུ་ནི་མེན་པར་ཞིནམ་དྲི་བ་ལགས་སོ་ལགས། ད་ནཱ་གི་དྲི་བ་ལུ་ལན་ང་ད་ཅི་ལས་ཕོག་ཕོགཔ་བཟུམ་ཅིག་ཚོར་ཡི་ལགས། ང་བཅས་ཀྱིས་ང་གིས་ད་ཅི་ག་ཅི་གསུངས་ཡི་སླབ་ཅི་ལགས། ང་བཅས་ཚོགས་པ་གིས་གལ་སྲིད་ག་དེམ་ཅིག་སྦེ་གཞུང་སྐྱོང་བ་ཅིན་ང་བཅས་ཀྱིས་སྤྱི་འོག་རེ་ནང་ལུ་རྩི་ནག་བཏང་ནི་ཟེར་སྨོ་ལགས། ལམ་ག་ར་རྩི་ནག་བཏང་ནི་ཨིན་ལགས། ད་GSB་ནཱ་བུ་གིས་ད་ཕྱག་ལཱ་གནང་ལུགས་ལགས། ད་ང་བཅས་ལུ་འཇམ་མས་ལགས། ང་བཅས་འདི་རྩི་ནག་བཏང་ནི་ཨིན་ལགས། ད་གའི་ནོ་ཀོ་ལོ་ཇིསཊ་དང་ཏེ་ང་བཅས་དྲུང་འཚོ་ལྔ་གི་ལོ་རྒྱུས་འདི་ད་ལྟོ་འབདཝ་ད་ང་བཅས་ཀྱི་འདེམས་ངོ་གི་ཨ་ནི་ཁས་བླངས་མེན་ལགས། ང་བཅས་ནཱ་ད་རྒྱལ་ཡོངས་ཀྱི་ཁས་བླངས་འདི་ཕུལ་དགོཔ་ནི་འདི་གིས་ད་ང་བཅས་ནཱ་རྐྱངམ་ཅིག་ལུ་གཞི་བཞག་ནི་མེན་པར་གཞན་རྫོང་ཁག་ལུ་ཡང་གཞི་བཞག་དགོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ནཱ་བུ་ལུ་དྲི་བ་ཅིག་ལགས། ད་ལྟ་བཤལ་ཟེར་གསུངས་དེས་པ་ལགས། དཔལ་འབྱོར་གོ་མི་ག་ར་གིས་ནཱ་བུ་གིས་ད་པན་བང་འདི་འབདན་ཕར་ལས་ཕར་ད་ལྟོ་ཚུན་ཚོད་ཨིན་ཊི་གྲེ་ཊེཌ་ཅེཀ་པོསཊ་ག་ཅི་སྦེ་གཞི་བཙུགས་མ་འབདཝ་ལགས། གཞུང་ཡང་སྐྱོང་ནུག་ལྡོག་ཕྱོགས་ཡང་ཕྱག་ཞུ་ནུག་དྲི་བ་ལགས། ལགས་སོ། ད་པན་བང་གི་ཐད་ཁར་ལྷོདཔ་ད་ལུ་ཕར་ལུ་ལྟ་བཤལ་གྱི་གོ་སྐབས་མིན་འདུག་ཟེར་མེན་པས་ལགས། ནཱ་བུ་ཡོངས་ཀྱིས་ལེགས་ཤོམ་སྦེ་མ་གཟིགསཔ་ཨིན་ན། ད་སླབ་པ་ཅིན་འདི་ནཱ་བུ་ཡོངས་ཅིག་ག་ར་ཤེས་ས་ཚུ་འདུག་ལགས། དེ་འབདཝ་ད་ལུ་ང་བཅས་ཕར་ལུ་པན་བང་ལུ་ད་ལྟོ་ཨི་ཀོ་ཊུ་རི་ཛམ་གྱི་ད་དེ་ལས་རེཕ་ཊིང་གི་ཕེ་སི་ལི་ཊིས་ཡོད་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ནཱ་གིས་གསུངས་མི་ད་ཨ་ནི་ཅེཀ་པོསཊ་མེད་མི་འདི་ད་ང་བཅས་ཉེན་སྲུང་གི་ཅིག་ད་དེ་ལས་ང་བཅས་ར་ཕར་ཏེ་མ་ན་གཙོ་བོ་ཨིན། དེ་གིས་མེན་ག་ཟེར་མི་ང་ར་དོགས་པ་ཨིན། དེ་འབད་རུང་ང་བཅས་ཀྱིས་ལོག་ཤུལ་ལས་ད་བཙག་འཐུ་གྲུབ་པ་ཅིན་ཏེ་ང་བཅས་ཀྱིས་ད་ལྟ་བཤལ་གྱི་བཟོ་ནི་ཟེར་ཞུ་ནི་ཨིན། ལགས། ཐུགས་ཁར་ལགས། ད་ཉེན་སྲུང་ལུ་གལ་ཆེ་ནི་ཨིན་ན་ཏེ་ང་བཅས་དཔལ་འབྱོར་ལུ་གལ་ཆེ་ནི་ཨ་ནི་གདམ་ཁ་རྐྱབ་པ་ཅིན་ག་ཅི་རྐྱབ་ནི་སྨོ་ལགས། ལགས། ད་ནཱ་བུ་གིས་གཞུང་སྐྱོང་ནི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ད་ཉེན་སྲུང་འདི་གདམ་ཁ་རྐྱབ་ན་ཡང་དཔལ་འབྱོར་གོང་འཕེལ་གདམ་ཁ་རྐྱབ་ན། ལགས་སོ། འདི་གི་ལན་འདི་ད་ཨ་ནི་སྦེ་ཨིན་མས་ལགས། ད་ལྟོ་རྐྱངམ་ཅིག་ཟཝ་ད་མི་བཏུབ་པ་ལགས། ཚད་མེད་དགོ་ཟེར་མི་འདི་ཨིན་ལགས། གཉིས་ཆ་ར་འདྲན་འདྲ་ཨིན་ལགས། ལགས། ད་མཉམ་རོགས་ལུ་ངེའི་དྲི་བ་འདི་འབད་བ་ཅིན་ད་ད་ལྟོ་ནཱ་གི་དེ་ནཱ་དམངས་ཁ་ལུ་ཞུཝ་ཨིན་པས། ང་བཅས་ར་BDBL་གི་ནང་ལུ་ཏེ་ད་སོ་སོ་ཅིག་སྦེ་ཏེ་སྐྱིན་འགྲུལ་འདི་སོ་སོ་ཅིག་སྦེ་ཏེ་ཕུལ་ནི་ཨིན་ཟེར་ཨ་ནི་སྦེ་གསུངས་དེས་པ་ལགས། ཏེ་ད་ལྟོ་ཚུན་ཚོད་ཏེ་ད་ང་བཅས་ར་ཨ་ནི་གི་གནང་སྟེ་ར་ཡོད། མ་འདྲཝ་འདི་ག་དེ་སྦེ་འོང་ནི་ཨིན་ན་ཟེར་མི་ཅིག་ལགས། ཨ་ནི་ཅིག་གསུང་གནང་ཞུ་ནི་ལགས། ལགས་སོ་ལགས། འདི་གི་ལན་ཐད་ཀར་དུ་ཞུ་བ་ཅིན་ལགས། ང་བཅས་ར་BDBL་ནང་ལས་ང་བཅས་སོ་ནམ་པ་ཚུ་གིས་ཏེ་སྐྱིན་འགྲུལ་མ་ཐོབ་ཟེར་མེན་ལགས། དེ་འབདཝ་ད་ལུ་སྐྱིན་འགྲུལ་སྤྲོད་མི་འདི་ག་སྨོ་ལགས། མང་ཤོས་སྦེ་ལགས། ང་བཅས་སོ་ནམ་པ་ཚུ་ཨིན་ལགས། ཁོང་འདྲོག་པས་ལགས། འཚེར་བས། དེ་འབད་ནི་འདི་ང་བཅས་ཁོང་ལུ་སྐྱིན་འགྲུལ་བྱིན་པ་ཅིན་རྐྱངམ་ཅིག་ང་བཅས་གཡུས་སྒོ་ལས་ཕར་གྲོང་གསེབ་ལས་ཕར་ཁོང་གིས་ཏེ་ལཱ་འབད་ཚུགས་ནི་མེད་པ་ལགས། དཔེ་ང་བཅས་ར་ད་འདེམས་ངོ་ནང་བཞག་པ་ཅིན་ང་བཅས་ནཱ་ལུ་ལའིབ་སི་ཊོག་ཕར་མིང་སྨོ་ལགས། གནམ་མེད་ས་མེད་འབད་ནི་ཡོད་ལགས། བྱ་གསོ་སྐྱོང་ཕགཔ་གསོ་སྐྱོང་མང་ཤོས་ར་ཏེ་སྐྱིན་འགྲུལ་མ་ཐོབ་པར་ལུས་ནུག་ཟེར་ཞུ་ནི་ཨིན་ལགས། དེ་བཟུམ་གྱི་ད་དེ་བཟུམ་སྤྲོ་བ་ཡོད་མི་ཚུ་ལུ་ང་བཅས་ཀྱིས་ད་སོ་སོ་ཅིག་སྦེ་ཨ་ཙི་སྐྱིན་འགྲུལ་གྱི་ད་སྐྱིན་དངུལ་ལས་མར་ཕབ་ཅིག་ཡོདཔ་སྦེ་བཟོ་ནི་ཨིན་པས། དེ་སྦེ་ཨིན་ཟེར་ཞུ་ནི་ཨིན་ལགས། ལགས་སོ། ད་ལྟོ་འབྲུག་ཕུན་སུམ་ཚོགས་པ་གི་ངོ་ཚབ་ལུ་ང་ར་གིས་དྲི་བ་འབད་བ་ཅིན་ནཱ་གིས་ཁས་བླངས་འབད་དེ་ལཱ་གཡོག་མེད་པའི་གི་དཀའ་ངལ་འདི་བརྒྱ་ཆ་ལས་འབད་བ་ཅིན་བརྒྱ་ཆ་58་ཨིན་པས། ད་ལྟོ་58་ལྷགཔ་ཅིག། ཏེ་འདི་མར་ཕབ་འབད་དེ་གིས་བརྒྱ་ཆ་5་ལུ་བཀལ་ནི་གི་ཁས་བླངས་ཅིག་ཨིན་པས། ནཱ་གི་ཁས་བླངས་ནང་ལུ་རྡོག་ཏོ་རེ་རེ་ལས་རིམ་གཉིས་གཙོ་རིམ་སྒྲིག་སྟེ་གིས་ག་ཅི་ག་ཅི་ཡོདཔ་ཨིན་ན་ཨ་ནི་གསུང་གནང་ཚུགས་པ་ཅིན་ལགས། གཙོ་རིམ་འདི་ལཱ་གཡོག་གི་ལཱ་གཡོག་སེལ་ནི་གི་དོན་ལུ་ཨིན་ན་ལགས། ལཱ་གཡོག་མར་ཕབ། ལགས་སོ། ད་ད་ཅི་ང་ཞུ་ནི་ཅིག་ར་བྱིན་ནུག་ལགས། ང་བཅས་ཀྱི་ད་འབྲུག་ཕུན་སུམ་ཚོགས་པ་གི་ག་ཅི་ཡོད་པ་ཅིན་གཅིག་འདི་ང་བཅས་ཀྱིས་གློག་རིག་འཕྲུལ་ཁང་སྦོམ་གསུམ། གློག་རིག་འཕྲུལ་ཁང་སྦོམ་མེན་པར་གསུམ་རྐྱབ་ནི་ཡོད་ལགས་གཅིག། ཏེ་ཨ་ནི་གིས་ང་བཅས་ཀྱི་ད་ལཱ་གི་གོ་སྐབས་མར་ཕབ་ཚུགས། ཏེ་གཉིས་པ་ཟེརཝ་ད་ལུ་ང་བཅས་ར་ད་རྡོ་གཏེར་དང་ས་གཏེར་གྱི་ལཱ་ཚུ་ཨ་ནཱ་འོང་འབབ་མར་མེད་དེ་གིས་དེ་གཉིས་ནང་ལས་སྦེ་ང་བཅས་ཀྱིས་ཏེ་ལཱ་གི་གོ་སྐབས་མངམ་བཟོ་བའི་སྒང་ལས་ཏེ་ཕབ་ཚུགས་ཟེར་ཞུ་ནི་ཨིན་ལགས། ལགས། ང་བུ་ལུ་དྲི་བ་ཅིག་ལགས། ད་ང་བཅས་ར་ མཉམ་རུབ་ཚོགས་པ་གི་ལྟ་བ་གཞི་རྩ་ཨ་ནི་བསྒྱུར་བཅོས་འབད་ནུག། ཕར་པི་ཌི་པི་གིས་འབད་ནུག། ནཱ་བུ་གི་འདི་ཧེ་མ་ལས་ར་ལོ་15ཡར་སོང་ཅོག་ར་གཅིག་སྦེ་འདུག། འདི་ལན་ཅིག་ལགས། ག་ཅི་སྦེ་ཨིན་ན། ལན་དྲི་བ་ལེགས་ཤོམ་སྦེ་ཧ་མ་གོ་ལགས། ལྟ་བ་དང་གཞི་རྩ་ཅོག་ར་གཅིག་འདྲ་མཉམ་དང་འདྲ་མཉམ་སྦེ་ར་འདུག་ལགས། པི་ཌི་པི་གི་འདི་ནཱ་ལས་སླབ་པའི་བེ་ཊར་འབྲུག་གི་ལོ་ཁོ་གི་ནེ་ཤཱན་ཕརསཊ་ཨ་ནི་ནཱ་བུ་འདི་ཅོག་ར་གཅིག་སྦེ་ར་བཞག་ནུག། ལགས། ལགས་སོ་ལགས། དེ་གི་ལན་འདི་ད་ཐད་ཀར་དུ་སྦེ་ཞུ་བ་ཅིན་འབྲུག་ཕུན་སུམ་ཚོགས་པ་འདི་ང་བཅས་ད་ད་རེས་རྐྱངམ་ཅིག་ཕྱག་ཞུ་ནི་སྦེ་མེན་ལགས། ད་སྤྱི་ཚོགས་ཀྱི་ལཱ་ཕྱག་ལཱ་གནང་སྟེ་ད་ལགས་སོ། ད་ལོག་ཅིག་སྦེ་ཞུ་གེ་ལགས་ལན། འབྲུག་ཕུན་ཚོགས་པའི་ང་བཅས་ལྟ་བ་འདི་ད་འདྲ་མཉམ་རེ་དང་འདོད་ལུ་བཞག་དགོ་མི་འདི་ང་བཅས་གཞི་བཙུགསཔ་ད་ར་འདྲ་མཉམ་རེ་དང་འདོད་ཨིན་ལགས། ད་རང་ག་ཅི་ཐོབ་དགོཔ་ཡོད་རུང་ད་འདྲ་མཉམ་རེ་དང་འདོད་སྦེ་སྤྲོད་དགོ་ལགས། ད་ང་ལུ་རྐངམ་ལུ་ད་ཕོག་མི་ད་ལྷམ་ཅིག་ནམ་བར་10བྱིན་པ་ཅིན་ནཱ་ལུ་10གིས་མི་བཏུབ་ལགས། ཏེ་ལྷམ་འདི་བྱིན་ར་བྱིན་དགོ་ཟེར། དེ་འབདཝ་ད་ང་བཅས་ར་ཏེ་དེ་གིས་སྦེ་ག་ར་ང་བཅས་ད་སྤྱི་རྣམ་འཛོམས་ཏེ་སྦེ་ཏེ་རྒྱལ་ཁབ་ཡར་རྒྱས་བཏང་ད་ལུ་འདྲ་མཉམ་རེ་དང་འདོད་དགོ་ནི་དེ་གིས་ཨིན་ཟེར་ཞུ་ནི་སྦེ། ལགས། ད་དུས་ཚོད་ཀྲིག་ཀྲི་ཚང་ཅི་ལགས། ད་ནཱ་དང་གཅིག་ཁར་ལུ་ང་ར་གིས་སྐར་མ་གཉིས་གོ་སྐབས་ཞུ་ནི་ཅིག་ཡོད། ཨ་ནི་ཞུ་གེ་ལགས། ད་ནཱ་གི་ཁས་བླངས་ནང་ལུ་ཅིག་རྫོང་ཁག་ནང་ལུ་ཌོག་ཊར་མཁས་མཆོག་ལྔ་བཏང་ནི་དང་དེ་གིས་མི་ཚད་པས་ལགས། ད་རྒེད་འོག་གི་གནས་ཚད་ནང་ཕར་ལུ་དྲུང་འཚོ་འདི་ཚུ་ཌོག་ཊར་དྲུང་འཚོ་བཏང་ནི་གི་ལོ་རྒྱུས་གསུངས་ཏེ། ད་ལྟོ་གི་གནས་ཚད་ནང་ལུ་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་འདི་རྫོང་ཁག་21གི་ནདཔ་བལྟ་ས་དང་རྫོང་ཁག་21གི་མཐུན་རྐྱེན་ཆ་ཚང་ཡོད་སའི་གི་ས་གོ་ནང་ལུ་དྲུང་འཚོ་མ་ལང་མ་དཀའཝ་ཅིག་འདུག་ལགས། ནདཔ་དྲུང་འཚོ་དང་ཕྱད་མ་ཚུགས། དྲུང་འཚོ་གིས་ནདཔ་བདའ་མ་ཚུགསཔ་སྦེ་སྦེ་ལགས། ད་ཁྱབ་མ་ཚུགསཔ་སྦེ་སྦེ་འབད་བའི་གནས་སྟངས་ཡོད། རྫོང་ཁག་གི་གནས་ཚད་ནང་ག་དེ་སྦེ་ཅིག་འོས་འབབ་གཟིགས་གཟིགསཔ་ཨིན་ན་ཅིག། རྒེད་འོག་གི་གནས་ཚད་ནང་ག་དེ་སྦེ་ཅིག་འོས་འབབ་གཟིགས་གཟིགསཔ་ཨིན་ན། ཞིབ་འཚོལ་ག་དེ་སྦེ་གཟིགས་ཏེ་སྦེ་ད་རེས་ནཱ་ཁས་བླངས་ཕུལཝ་ཨིན་ན་གསུང་གནང་ཤིག་ལགས། ལགས། ང་ད་ཅི་རྒེད་འོག་ནང་ལུ་འདི་ང་བཅས་བི་ཨེཆ་ཡུ་གྲེཌ་ཝན་ནང་བཀོད་ནི་ཟེར་སླབ་སྦེ་ཞུ་ཡི་ལགས། ད་ཨ་ནི་ནཱ་གི་དྲི་བ་ལུ་ལན་ཞུ་ར་ཅིག་འབད་བ་ཅིན་ང་བཅས་ར་ད་དྲུང་འཚོ་མ་ལང་མི་དཀའ་ངལ་འདི་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཡོདཔ་ད་ར་ང་བཅས་ཀྱིས་ད་ནཱ་ཡོད་མི་ང་བཅས་ར་ད་ན་གཞོན་སློབ་ཕྲུག་ཚུ་ད་ལྟོ་ཡོད་མི་ནང་ལས་ཚན་རིག་སྨོ་ལགས་སའིནསི་ལྟ་མི་ཚུ་ལུ་ང་བཅས་ཀྱིས་ཁོང་ལུ་མར་ཏེ་སི་ཀོ་ལར་ཤིཔ་རེ་བྱིན། ཏེ་སྦྱོང་བརྡར་རེ་ལེགས་ཤོམ་སྦེ་བྱིན། ཏེ་མང་སུ་སྦེ་ལགས་ད་ལྟོ་ཡོད་མི་ནང་ལས་མང་སུ་སྦེ་བཏང་ནི་ཟེར་ཨིན་ལགས་ཅིག། ད་ཅིག་འདི་ར་ཡོདཔ་རང་ལུ་བརྟེན་སྨོ་ལགས། མེདཔ་རོགས་ལུ་ཚུད་སླབ་བཟུམ་སྦེ་ད་ང་བཅས་ར་ནཱ་ནང་འཁོད་ལས་ར་བརྟེན་མ་ཚུགས་ཅིན་ང་བཅས་ཀྱིས་ད་གནས་སྐབས་གསརཔ་འདི་ད་སྡེ་པའི་གཞུང་འབྲུག་མཉམ་ཚོགས་པའི་གསུང་འདི་ངེམ་སླབ་བཟུམ་སྦེ་ཨིན་ལགས། ཕྱི་ཁ་ལས་ང་བཅས་ལེན་དགོ་ཟེར་ཞུ་ནི་སྦེ་ཨིན་ལགས། ལགས། ནཱ་གིས་ད་ལྟོ་གསུང་མི་འདི་གུ་གཞི་བཞག་ཞུ་གེ་ལགས། ང་བཅས་ར་ཚན་རིག་ལྟ་མི་གི་སློབ་ཕྲུག་ལེ་ཤ་ཡོད་ཟེར་མས་པ་ལགས། ད་ནཱ་གི་ཁས་བླངས་འདི་ང་བལྟ་ཚེ་ནཱ་གཞུང་སྐྱོང་སྡོདཔ་ད་ལུ་འགྲུབ་ཚུགས་པའི་ཁས་བླངས་ཅིག་མེན་པ་ཅིན་ལགས། ལོག་ཤུལ་མ་གཞུང་ག་བྱོན་ཏེ་འབད་རུང་དེ་གི་དོན་ལུ་བདེ་ཐོག་བཟོ་བའི་ཁས་བླངས་ཅིག་བཟུམ་སྦེ་མཇལ་ཡི་ཟེར་ཞུ་ནི་ལགས། ད་ལྟོ་ཚན་རིག་ལྟ་མི་དང་ད་ལྟོ་གི་ཚན་རིག་གི་ཆུ་ཚད་ལྟ་མི་འདི་ཚུ་ད་རེས་ཚན་རིག་གི་ཆུ་ཚད་དང་ནངས་པ་དྲུང་འཚོ་གི་སློབ་སྦྱོང་འབད་དེ་སྦེ་གནངས་ཚེ་ནདཔ་ཅོག་ཁུ་རྐྱབ་ཚུགས་པར་ལཱ་ཁག་ཚུགས་ནི་བཟུམ་ཅིག་མི་ཚོར་བས་ག་ལགས། ད་ད་ལྟོ་འདི་ང་བཅས་མ་འོངས་པ་གི་ལོ་རྒྱུས་སླབ་ནི་འདི་གིས་མེན་ལགས། ཏེ་མ་འོངས་པ་ལུ་ཨ་ནི་སྦེ་འབད་དགོ་ལགས། ད་ལྟོ་གི་ད་ལྟོ་ར་འདི་འབད་མི་ཚུགས་ལགས། ད་ང་བཅས་ནི་ད་ལྟོ་གི་ད་ལྟོ་ར་འབད་ནི་ཟེར་མེན་པར་ང་བཅས་ཀྱིས་ད་ད་ལྟོ་ཡོད་མི་ཨ་ནི་ཚན་རིག་ལྟ་མི་ཨ་ལུ་ཚུ་ལུ་ད་དེ་བཟུམ་གྱི་གོ་སྐབས་སྤྲོད་འབད་བ་ཅིན་ང་བཅས་ནཱ་ལུ་ད་བཟོ་ཚུགས་ཟེར་ཨིན་པས་ལགས། ལགས། ལགས། བཀའ་དྲིན་ཆེ་ཞུ་གེ་ལགས། ད་ང་བཅས་ཀྱི་འབྲུག་ཕུན་ཚོགས་པའི་གི་ངོ་ཚབ་ལུ་ཏེ་ད་སྐར་མ་བཞི་གི་གསལ་བཤད་དེ་ལས་དེ་བཟུམ་སྦེ་ནང་འཁོད་ནང་ལུ་འདེམས་ངོ་ཚབ་ཀྱི་ནང་ན་ལུ་རྩོད་བསྡུར་དེ་ལས་ང་ར་དང་གཅིག་ཁར་གོ་སྐབས་ཞུ་ཚར་ཡི། ད་གོ་རིམ་གསུམ་པ་འདི་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ངག་དབང་དངོས་གྲུབ་ལུ་ཕུལ་གེ་ལགས། སྐར་མ་བཞི་ཡོད་ལགས། ལགས། དང་པ་ར་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་སྐུ་གཟུགས་བཟང་དང་བཅསཔ་ནཱ་བུ་ཚུ་གི་སྐུ་མདུན་ལུ་བཅརཝ་ད་ད་རང་གི་སྐོར་ལས་ཚིག་གཉིས་གསུམ་དེ་ཅིག་མ་ཞུ་བ་ཅིན་ད་ང་ཙམ་ཅིག་མི་བཟོ་ནི་མས་ལགས། ད་བུ་ང་ར་སྐྱེས་ས་སྦོམ་ས་ནཱ་བསམ་རྩེ་ནང་འབད་ནི་དེ་གིས་ང་གིས་ང་བཅས་བསམ་རྩེ་རྫོང་ཁག་འདི་ནང་སྡོད་ནི་ལས་བསམ་རྩེ་ཕུན་ཚོགས་དཔལ་རི་དང་ནོར་བུ་སྒང་རྒེད་འོག་གི་མི་སེར་འདི་ཚུ་གི་དཀའ་ངལ་འདི་ལེགས་ཤོམ་སྦེ་ར་ཤེས་ཟེར་ཞུ་ནི་སྦེ་ཨིན་ལགས། ད་ང་གིས་མཉམ་རུབ་ཚོགས་པ་ནང་མ་འཛུལ་བའི་ཧེ་མ་ངེའི་སྤུན་སྤུན་ཆ་ལྟ་རྟོག་ས་འདི་ཚུ་ལུ་ད་དུས་ཅི་གི་བཙག་འཐུ་ནང་ལུ་ང་མཉམ་རུབ་ཚོགས་པ་གི་འདེམས་ངོ་སྦེ་བཅའ་མར་གཏོགས་དགོ་པས་ཟེར་སླབ་ད་ཁོང་ཚུ་གིས་པའོ་མཉམ་རུབ་ཚོགས་པ་འདི་བ་ལོ་ལྔ་གི་རིང་ལུ་ལཱ་ག་ནི་ཡང་མ་འབད་སླབ་མི་ཡང་དག་པ་ཅིག་འདུག་ལགས། དེ་འབདཝ་ད་མ་ཧེ་དེབ་གིས་ལགས། ཨའོ་མཉམ་རུབ་ཚོགས་པ་གིས་གཞན་འདི་ལཱ་འདི་འབད་ནི་ཨིན་པ། དེ་འབདཝ་ད་ནད་ཡམས་འདི་འོང་ཞིནམ་ལས་ལཱ་འབད་མ་ཚུགས། དེ་འབདཝ་ད་ང་ལེགས་ཤོམ་སྦེ་འགྱོ་བལྟཝ་ད་ལུ་ལགས། ཕར་ཚུར་འགྱོ་མི་འདི་ཚུ་ལུ་གོ་བ་གྲ་སྒྲིག་ཅིག་འབདཝ་ད་ནད་ཡམས་འདི་ལུ་ཁ་སྐད་དེ་ཁ་སྐད་སྦེ་མ་སྡོད་པས་ལགས། ལཱ་འདི་འབད་ནུག་ལགས། ད་དཔེ་བཟུམ་ཅིག་སྦེ་ཞུ་བ་ཅིན་ལགས། ང་བཅས་བསམ་རྩེ་རྫོང་ཁག་ལུ་ཨིན་མས་ལགས། ང་བཅས་ཀྱི་ཟམ་སྦོམ་གཉིས་འདི་ལགས། ཅའི་ན་དང་དམ་དུམ་གྱི་འདི་ལགས། འདི་མཉམ་རུབ་ཚོགས་པ་གིས་ནད་ཡམས་ཀྱི་སྐབས་ལུ་བཟོ་བཟོཝ་ཨིན་ཟེར་ཞུ་ནི་སྦེ་ལགས། འདི་རྐྱངམ་ཅིག་མ་གཏོགས་ང་བཅས་རའི་ཨི་སི་ཨར་ལགས། ཨེགསི་ཊེན་ཌེཌ་ཀི་ལཱསི་རུམ་འདི་ཚུ་འདི་མཉམ་རུབ་ཚོགས་པ་གིས་པ་རའི་མ་རི་སི་ཀུལ་ནང་ལགས། དྲིལ་བུ་ཇོ་ར་དང་ནང་ལ་དང་ལུ་འདི་ཨཔ་གྲེཌ་འབད་ཡི་ཟེར་ཞུ་ནི་ལགས། དེ་ལས་ང་བཅས་ཀྱི་ནོར་བུ་སྒང་སེན་ཊྲལ་སི་ཀུལ་འདི་ད་ལྟོ་ད་ཧའི་ཡར་སེ་ཀེན་ཌ་རི་ལུ་འདི་ཡང་ཨཔ་གྲེཌ་འབད་ཡི་ཟེར་ཞུ་ནི་ལགས། དེ་ལས་ང་བཅས་ཀྱི་ནཱ་བསམ་རྩེ་གི་ཧོསི་པི་ཊལ་འདི་ལགས། ཅ་ཆས་དགོཔ་ག་ར་ཚང་མས་ལགས། ད་དཔེ་འབད་བ་ཅིན་འདི་ང་བཅས་ཀྱི་ད་ཌའི་ལི་སིས་ཀྱི་མེ་ཤིན་ལགས། དེ་ལས་ཨེན་ཌོ་སི་ཀོ་པི་གི་མེ་ཤིན་ལགས། དེ་ཙམ་ཅིག་མ་གཏོགས་ད་འབདན་འདི་སི་ཊི་སི་ཀེན་ཡང་འདུག་ལགས། དེ་ལས་ང་བཅས་ལུ་དགོཔ་ཌོག་ཊར་ག་ར་ཚངམ་མས་ཟེར་ཞུ་ནི་སྦེ་ཨིན་ལགས། ད་ད་རིས་ང་ད་ནད་ཡམས་ཀྱི་སྐོར་ལས་དུམ་གྲ་ཅིག་མ་སླབ་པ་ཅིན་འདི་ད་ཨ་ཙི་མི་བཏུབ་ནི་མས་ལགས། འདི་ནད་ཡམས་སླབ་མི་འདི་ད་མིག་ཏོ་གིས་མི་མཐོངམ་མས་ལགས། ཏེ་རོགས་ནད་ཡམས་འདི་གིས་རྒྱལ་ཁབ་སྦོམ་ཟེར་སླབ་ནི་མིན་ནུག། ཆུང་ཀུ་ཟེར་སླབ་ནི་མིན་ནུག་ལགས། ཡང་ཕྱུགཔོ་ཟེར་སླབ་ནི་མིན་ནུག། ཡང་སྤྱང་ཀ་ཟེར་སླབ་ནི་མིན་ནུག་ལགས། འདི་ནད་ཡམས་འདི་གིས་འཛམ་གླིང་ནང་ལུ་ཡོད་མི་རྒྱལ་ཁབ་ག་ར་ནང་ལུ་གནམ་མེད་ས་མེད་ཐོ་ཕོག་སྟེ་སྡོདཔ་ད་ང་བཅས་རྒྱལ་ཁབ་ནང་ར་ཐོ་ཕོག་ཡི་ཟེར་ཞུ་ནི་ལགས། དེ་འབདཝ་ད་ལུ་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ཀྱིས་ནད་ཡམས་འདི་ལུ་གདོང་ལེན་འབད་དོ་བཟུམ་ཅིག་འདི་རྒྱལ་ཁབ་ག་གིས་ཡང་འབད་མ་ཚུགས་ལགས། དེ་སླབ་ད་གཅིག་ཁར་ང་གིས་འབྲུག་མཉམ་རུབ་ཚོགས་པ་གིས་འབད་འབདཝ་ཨིན་ཟེར་རྩ་དང་པོ་ར་སླབ་སླབ་མེན་ལགས། དང་པ་སླབ་ད་ང་བཅས་རའི་མི་དབང་མངའ་བདག་རིན་པོ་ཆེ། གཉིས་པ་ཟེརཝ་ད་ལུ་ང་བཅས་རའི་གཞུང་། གསུམ་པ་ཟེརཝ་ད་ལུ་ང་བཅས་མི་སེར་འདི་ཚུ་གི་སེམས་མཐུན་ནི་འདི་གིས་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་རོགས་ཚོགས་པ་གཞན་བཟུམ་སྦེ་ཁས་བླངས་གསལ་བསྒྲགས་གནམ་མེད་ས་མེད་སླབ་དགོཔ་ཅིག་མེད་ལགས། འདི་ག་ཅི་སྦེ་སྨོ་ཟེར་བ་ཅིན་རོགས་ཚོགས་པ་གཞན་གྱིས་འདི་ང་བཅས་ཀྱིས་འབད་ནི་ང་བཅས་ཀྱིས་འབད་འོང་ཟེར་ཨིན་ལགས། འདི་མ་འོངས་པ་མེན་ལགས། ཏེ་ང་བཅས་འདི་ལོ་ལྔ་གི་རིང་གཞུང་སྐྱོང་སྦེ་སྡོད་ནི་འདི་གིས་ང་བཅས་ཀྱིས་འབད་ཡི། ད་ནཱ་བུ་ཚུ་གིས་གོ་སྐབས་གནང་པ་ཅིན་འདི་བ་ལྷགཔ་འདི་བ་དྲགཔ་སྦེ་འབད་ནི་ཟེར་ཨིན་ལགས། ད་ང་བཅས་རའི་ཁས་བླངས་གསལ་བསྒྲགས་འདི་མདོར་བསྡུས་ཅིག་སྦེ་ཞུ་བ་ཅིན་འདི་ལགས། ང་བཅས་ཀྱི་ཆུ་ཞིང་ཡོད་མི་འདི་ཚུ་འདི་ལགས། ནཱ་གི་ས་ནཱ་གི་དབང་ཚད་སྦེ་བཞག་ནི་ལགས། གཉིས་པ་ཟེརཝ་ད་ལུ་ང་བཅས་ལས་ལྟོ་ཐོབ་ཀྱི་སློབ་གྲྭ་འདི་ཚུ་ཐིམ་ཕུག་དང་སོ་སོ་ཐོམ་འདྲ་ལས་ཕར་ཡང་འགོ་བཙུགས་ནི་ཨིན་ལགས། གསུམ་པ་ཟེརཝ་ད་ལུ་ང་བཅས་ལས་ས་མཚམས་བདའ་སྟེ་ཡོད་མི་ཨིསཊ་ཝེསཊ་ཧའི་ཝེ་འདི་ཀམ་པི་ལིཊ་འབད་ནི་ཨིན་ལགས། ང་བཅས་ཀྱིས་མཇུག་བསྡུ་སྦེ་བཏང་ནི་ཨིན་ལགས། གསུམ་པ་ཟེརཝ་ད་ལུ་ང་བཅས་ཀྱི་ཁྲལ་ལགས། བི་ཛི་ནེསི་ཨིན་ཀམ་ཊེགསི་འདི་འབུམ་གསུམ་ལས་མར་ཏེ་ཡོད་མི་ཨེ་ནུ་ཝལ་ཊརན་ཨོ་ཝར་ལུ་མི་ཕོག་ལགས། ང་བཅས་ལུ་གོ་སྐབས་གནང་པ་ཅིན། དེ་ལས་ང་བཅས་ཀྱི་ཨིན་ཊ་རེསཊ་རེཊ་འདི་སེ་ལེཀ་ཊེཌ་སེཀ་ཊརསི་ལུ་ལགས། ཨ་ནི་མར་ཕབ་འབད་ནི་ལགས། དེ་ལས་རེལ་ཝེ་ཀ་ནེག་ཊི་བི་ཊི་ལའིན་ཡང་ང་བཅས་ཀྱི་སའུཐ་གི་ཌིསི་ཊིཀ་ལས་ཕར་བཀལ་ནི་ཟེར་ཨིན་ལགས། ད་ནཱ་བུ་ཚུ་གིས་དོ་རུང་མནོ་དོ་འོང་ལགས། མཉམ་རུབ་ཚོགས་པ་གི་རྟགས་མཚན་འདི་ད་གསརཔ་ཅིག་འདུག། ཧེ་མ་འབད་བ་ཅིན་འདི་ནམ་མཁའ་འཕུར་དོ་བཟུམ་སྦེ་ཨིན། ད་འདི་མཉམ་རུབ་ཚོགས་པ་འདི་ར་བཏང་ནུག་ཟེར་མས། ར་བཏང་བཏངམ་མེན་ལགས། ད་འབདན་འབྲུག་མཉམ་རུབ་ཚོགས་པ་འདི་ང་བཏང་བཏངམ་ཨིན་ལགས། ད་མཉམ་རུབ་ཚོགས་པ་རྐྱངམ་ཅིག་མེན་པར་ང་བཅས་འབྲུག་པའི་མི་སེར་རེ་རེ་བཞིན་དུ་ང་བཏང་ནི་གི་དུས་ཚོད་འདི་རན་ར་རན་ཅི་ནུག་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ང་བཅས་ང་མ་བཏང་པ་ཅིན་ང་བཅས་རྒྱལ་ཁབ་འདི་རྒྱབ་ལུས་ནི་མས་ལགས། རོགས་རྒྱལ་ཁབ་དང་ཕྱདཔ་ད། ལགས་བཀའ་དྲིན་ཆེ། ལགས། བཀའ་དྲིན་ཆེ། ད་དེ་ནང་ལུ་སྐར་མ་6་གི་ནང་འཁོད་གསུང་གནང་ལགས། ལགས་སོ། ཏེ་ད་ལྟོ་ནཱ་མཉམ་རུབ་ཚོགས་པ་གི་ཏེ་ངོ་ཚབ་ཀྱིས་ཞུཝ་ཨིན་པས། ག་ར་འབད་འབདཝ་ཅ་ཅུ་གྲུབ་འབྲས་ཐོན་ནི་རྐྱངམ་ཅིག་ཟེར་ཞུ་མས། ཏེ་ཚ་ཁ་མ་ཚུད་མི་འདི་ཅིག་ཡང་མ་ཞུ་ཞུ་ནི། ད་ངེའི་ཁ་ཐུག་ལས་དྲི་བ་འདི་ག་ཅི་ཞུ་ནི་སྨོ་ཟེར་བ་ཅིན་ནཱ་ཏེ་ར་ད་བཙག་འཐུ་རན་ཡང་གཞུང་གི་གནས་ཡུན་ཚང་རནམ་ད་ལུ་ཏེ་ཕྱག་ལཱ་ལེ་ཤ་ཅིག་ར་མཛད་ཅི་ཞུ་ནི་ལགས། ད་དཔེ་འབད་བ་ཅིན་གཅིག་འདི་ཏེ་ད་ང་བཅས་ར་ཏེ་ཨ་ནི་ཨ་ལུ་གསར་སྐྱེས་ཀྱི་འཐུས་བྱིན་ནི་ལ་སོགས་པ་གི་གཅིག། དེ་བཟུམ་སྦེ་ང་བཅས་ནཱ་བསམ་རྩེ་གི་གནས་ས་ནང་འབད་བ་ཅིན་ནད་ཡམས་ཀྱི་སྟབས་མ་བདེ་མཇུག་བསྡུ་སྟེ་ལོག་ལངས་ཏེ་འབད་རུང་ཏེ་འཛུལ་སྒོ་ལ་ལུ་ཅིག་མ་ཕྱེ་ཞུ་ནི་ལགས། དཔེ་འབད་བ་ཅིན་ཡང་འཕེལ་ཐང་ལ་སོགས་པ་དང་དུས་ར་ཏེ་ད་བཙག་འཐུ་རནམ་ད་ལུ་ཏེ་ཨ་ནི་ཚུ་སྒོ་ཕྱེ་སྦེ་འབདཝ་ད་ལུ་ཏེ་འདི་མི་སེར་ལུ་ཁེ་ཕན་ལུ་བལྟ་སྟེ་སྨོ། ཡང་ཅིན་ཏེ་ད་མི་སེར་ལུ་སེམས་བསླུ་སྟེ་གི་སྦེ་གྲུབ་འབྲས་ཐོན་ཡི་ཟེར་ངོམ་སྟོན་ཏེ་གི་སྦེ་ཏེ་ད་ཚོགས་རྒྱན་ཐོབ་ནི་གི་དོན་ལས་ཨིན་སྨོ་ཟེར་ཞུ་ནི་ལགས། ལན་གསུང་གནང་ལགས། ལགས། དྲི་བ་གི་དོན་ལུ་བཀའ་དྲིན་ཆེ་ལགས། ད་ང་བཅས་མཉམ་རུབ་ཚོགས་པ་སླབ་མི་འདི་འདི་ནམ་ར་འབད་རུང་ཆ་ར་ཕྱོགས་རིས་མེད་པར་ལཱ་འབད་མི་གི་ཚོགས་པ་ཅིག་ཨིན་ལགས། ད་ནཱ་གིས་སླབ་མས་ལགས། ང་བཅས་ཀྱི་ཨ་ནི་མ་ཊར་ནི་ཊི་ཨ་ལོ་ཝནསི་འདི་ད་ལྟོ་ད་བཙག་འཐུ་རན་ནི་ཐད་ཁར་རྐྱངམ་ཅིག་གནང་ཡི་ཟེར། དེ་ཅིག་ཁ་ལས་བལྟ་བ་ཅིན་འདི་ཨིན་ཡང་ཨིན་མས་ལགས། དེ་འབདཝ་ད་ང་བཅས་ཚོགས་རྒྱན་གྱི་དོན་ལུ་མེན་ཟེར་ཞུ་ནི་ལགས། ང་བཅས་ཨིང་སྐད་ནང་སླབ་ནི་ཡོད་པ་ལགས། Better late than never ཟེར་ལགས། ནད་ཡམས་འདི་མ་འོང་པ་ཅིན་ནི་ང་བཅས་ཧེ་མ་ལས་ར་ཕུལ་ནི་ཡོད་ལགས། ཏེ་ནད་ཡམས་འོང་སྟེ་གི་སྦེ་ང་བཅས་ཨ་ཙི་ཙི་ད་མི་སེར་འདི་ཚུ་ལུ་བྱིན་ནི་ནང་ཨ་ཙི་ཙི་ཐོ་ཕོག་ཡི་ལགས། ཨ་ནི་གི་དོན་ལུ་འདི་ཐུགས་ཀྱིས་བཞེས་པ་བཞེས་གནང་། དེ་འབདཝ་ད་ང་བཅས་ཀྱིས་འདི་འགོ་བཙུགས་ཡི་ལགས། ད་ནཱ་ང་བཅས་ར་མཉམ་རོགས་ཀྱིས་སླབ་ནི་འདི་གིས་ང་ད་ཚིག་གཉིས་གསུམ་དེ་ཅིག་འདི་ནང་ལུ་སླབ་ནི་གི་གོ་སྐབས་ཐོབ་ཅི་ལགས། ད་ཨ་ནི་ཧེ་མ་འབད་བ་ཅིན་ནི་ང་བཅས་ཀྱིས་ད་ཏི་རུ་རྐྱངམ་ཅིག་ཏི་རུ་གི་གྲོགས་རམ་རྐྱངམ་ཅིག་བྱིན་ནི་སྦེ་སྡོད་ཡི་པ་ལགས། ད་ད་ལྟོ་འདི་མེན་ལགས། ང་བཅས་ཨ་ནི་མ་ཊར་ནི་ཊི་ཨ་ལོ་ཝནསི་ནང་ཏི་རུ་རྐྱངམ་ཅིག་མེན་པར་ང་བཅས་ཀྱིས་ཨ་ནི་ཇར་མ་ནི་ལས་འབག་འབགཔ་གི་ཨ་ནི་སྨན་ཡོད་ལགས། མལ་ཊི་བི་ཊ་མིནསི་འདི་ལགས། ཨ་ནི་ཡང་གནང་ནི་ལགས། འདི་རྐྱངམ་ཅིག་མ་གཏོགས་ཏེ་ང་བཅས་ཀྱིས་ཁོང་ཚུ་ལུ་ཀོན་སཱལ་ཊེ་ཤཱན་ལས་འགོ་བཙུགས་པུ་ར་གནང་ནི་ལགས། ཧེ་མ་འབད་བ་ཅིན་འདི་ཟླཝ་གསུམ་གྱི་དོན་ལུ་སྡོད་ཡི་ལགས། ད་འབད་བ་ཅིན་ཟླཝ་གསུམ་གྱི་དོན་ལུ་མེན་ཟེར་ཞུ་ནི་ལགས། ལགས། སོ་ལགས། ནཱ་གི་ཁས་བླངས་ནང་ལུ་ཏེ་ཁྱོད་རའི་ས་ཁྱོད་རའི་དབང་ཚད་ཟེར་ནཱ་གིས་ཞུ་དེས་འོང་ལགས། ད་འདི་ང་གིས་ད་ཆུ་ཞིང་ལུ་གཞི་བཞག་དགོ་པས་ལགས། ད་ཆུ་ཞིང་འདི་ང་བཅས་ཀྱིས་ག་གིས་མཁྱེན་ལགས། ཏེ་སྐམ་ཞིང་ལུ་སོར་བ་ཅིན་གནམ་མེད་ས་མེད་ཡོད་ལགས། ནཱ་ལུ་ཏེ་སྲིད་བྱུས་ལས་འགོ་བཙུགས་ཏེ། ད་ང་ནངས་པ་ར་ངེ་གི་ཏེ་ས་འདི་ཆུ་ཞིང་འདི་ང་སྐམ་ཞིང་བཟོ་ནི་ཡོད་ཅིན་འདི་ཐོབ་ག་ཟེར་ལགས། ཏེ་ནཱ་གིས་གསུང་དོ་བཟུམ་སྦེ་ཅིག་ང་ར་དབང་ཚད་འདུག་པ་ལགས། ཏེ་ང་འདི་གུ་ལུ་ཏེ་རྡོག་མ་ཤིང་བཙུགས་པ་ཅིན་འདི་ཐོབ་ག་ཟེར་ལགས། དེ་མེན་འདི་ཏེ་ནཱ་གིས་ད་ཏེ་ད་ལྟོའི་ཁས་བླངས་འདི་ཚོགས་རྒྱན་གྱི་དོན་ལུ་རྐྱངམ་ཅིག་སླབ་སླབ་མེན་ག་ཟེར་བའི་སྣང་བ་ཅིག་ཤར་ཡི་ཟེར་ཞུ་ནི་སྦེ་ཨིན་ལགས། ལགས། དྲི་བ་བཀོད་གནང་མི་ལུ་བཀའ་དྲིན་ཆེ་ལགས། ད་ནཱ་གིས་མནོ་མི་དགོ་པས་ལགས། ད་ཆུ་ཞིང་གི་དོན་ལུ་ར་ཨིན་ཟེར་ཞུ་ནི་སྦེ་ཨིན་ལགས། སྐམ་ཞིང་འདི་དང་ཆུ་ཞིང་ལུ་ག་གིས་ཨ་ནི་མེད་པས་ཟེར་ཞུ་ནི་ལགས། ཏེ་ཆུ་ཞིང་འདི་ད་ཅི་ནཱ་གི་དྲི་བ་ནང་ར་ལན་ཡང་འདུག་ཟེར་ཞུ་ནི་སྦེ་ཨིན་ལགས། ཆུ་ཞིང་ནང་པུ་ར་འབད་ཆོག་ག་ཟེར་བ་ཅིན་ད་ལྟོ་འདི་འབད་མི་ཆོག་ལགས། དེ་འབདཝ་ད་མི་སེར་འདི་ཚུ་གིས་ང་བཅས་ལུ་དོ་རུང་ཚར་གཅིག་གོ་སྐབས་གནང་པ་ཅིན་ཆུ་ཞིང་ནང་ནཱ་བུ་ཚུ་གིས་སླབ་མི་སྨོ་ལགས། རྡོག་མ་བཙུགས་ནི་ཟེར་ཨ་ནི་འདི་འབད་ཆོགཔ་སྦེ་ཨིན་ལགས། རྡོག་མ་རྐྱངམ་ཅིག་མ་གཏོགས་ལགས། དེ་ལས་ང་བཅས་པོལ་ཊི་ཕཱམ་བཙུགས་ནི་ཟེར་སླབ་པ་ཅིན་འདི་ཡང་འབད་ཆོགཔ་སྦེ་ཨིན་ལགས། དེ་ལས་པི་ཀ་རི་བཙུགས་ནི་སླབ་པ་ཅིན་འདི་ཡང་འབད་ཆོགཔ་སྦེ་ཨིན་ལགས། ཨི་ཀོ་ནོ་མིཀ་ཨེཀ་ཊི་བི་ཊི་ཅིག་འདི་འབད་ར་འབད་དགོ་ཟེར་ཞུ་ནི་སྦེ་ཨིན་ལགས། ལགས། ད་ཕར་ཕུལ་གེ་ལགས། དང་པ་ཕྱག་ཕར་གི་ཟེར་ཨིན། ལགས། བཀའ་དྲིན་ཆེ་ལགས། ད་ལྟོ་ང་བཅས་ཀྱི་མཉམ་རུབ་ཚོགས་པ་གི་འཐུས་མི་གིས་མེན་པའི་ངོ་ཚབ་ཀྱིས་ཞུ་ཨིན་པས། སློབ་གྲྭ་ལྟེ་བ་འདི་ད་ལྟོ་ནོར་བུ་སྒང་ནང་ཡོད་མི་སློབ་གྲྭ་ལྟེ་བ་འདི་འབྲིང་རིམ་སློབ་གྲྭ་ནང་ཡར་སེང་འབད་ཡི་ཟེར་ཨིན་པས། ང་བཅས་མི་སེར་དམངས་གཙོའི་ཚོགས་པ་གི་སྐབས་ལུ་སློབ་གྲྭ་ལྟེ་བ་63འགོ་བཙུགས་འབད་མི་འདི་ད་ལྟོ་དེམ་ཅིག་ར་ཡོདཔ་ཨིན་ན་འདི་གྱངས་ཁ་མར་ཕབ་སྟེ་གི་ཡོདཔ་ཨིན་ན་འདི་ཅིག་གསུང་གནང་ད། དེ་ལས་མཐུན་རྐྱེན་ལས་འབདཝ་ད་ལུ་མཐུན་རྐྱེན་ག་དེ་སྦེ་འབད་དེ་གི་ཡོདཔ་ཨིན་ན་སློབ་གྲྭ་ཡར་སེང་ཙམ་ཅིག་འབདཝ་ཨིན་ན་འདི་མཐུན་རྐྱེན་ཡང་མ་ལངམ་ལངམ་སྦེ་བྱིན་ཏེ་གི་ཡོདཔ་ཨིན་ན་འདི་གི་ལན་གསུང་གནང་ཟེར་ཨིན་ལགས། ལགས་བཀའ་དྲིན་ཆེ་ལགས། ཏེ་ང་བཅས་ད་ཅི་ང་གིས་གོང་ལུ་ཞུ་ད་ང་བཅས་ཀྱིས་རྐྱངམ་ཅིག་འབད་ཡི་ཟེར་མེན་ལགས། ཏེ་ནཱ་བུ་ཚུ་གིས་འབད་ཡི། འདི་ལུ་བཀྲ་ཤིས་བདེ་ལེགས་ཡོད་ལགས། དེ་འབདཝ་ད་ལུ་ང་བཅས་ཀྱི་བསམ་རྩེ་ལུ་རྐྱངམ་ཅིག་ད་ལྟོ་ང་གིས་དཔེ་སྦེ་ཞུ་ཞུཝ་ཨིན་ལགས། ང་བཅས་ནོར་བུ་སྒང་རྒེད་འོག་གཅིག་ནང་ར་ང་བཅས་ཀྱི་སློབ་གྲྭ་གསུམ་འདི་འདི་ལུ་ང་བཅས་ཀྱི་སློབ་གྲྭ་གསུམ་འདི་ང་བཅས་ཀྱིས་ཨཔ་གྲེཌ་འབད་ཡི་ཟེར་ཨིན་པས་ལགས། རྒྱ་སྐྱེད་བཏང་ཡི་ཟེར། དེ་ལས་འདི་འབད་ནི་འདི་ད་མི་ལ་ལུ་ཅིག་གིས་མནོ་དོ་འོང་ལགས། ཨཔ་གྲེཌ་རྐྱངམ་ཅིག་འབད་ཡི་བོ་ཟེར་སླབ་ད་མེན་ལགས། ད་ཁྲོང་འདི་ཞུ་དགོ་ལགས། ཨཔ་གྲེཌ་རྐྱངམ་ཅིག་མེན་ལགས། ང་བཅས་ཀྱིས་ཌི་གྲེཌ་ཡང་འབད་ཡི་ལགས། ཏེ་ཌི་གྲེཌ་འདི་ག་ཏེ་འབད་ཡི་ཟེར་བ་ཅིན་སློབ་ཕྲུག་མ་ལངམ་མེན་ན། སློབ་དཔོན་མངམ་སློབ་ཕྲུག་ཉུང་སུ་སྦེ་མེན་ན་འདི་ཌི་གྲེཌ་འབད་ཡི་ལགས། དེ་འབདཝ་ད་སློབ་ཕྲུག་འདི་ཚུ་དེ་སྦེ་ར་བཞག་ཡི་ག་ཟེར་བ་ཅིན་མེན་ལགས། སྦོ་ལོགས་ཁ་ལུ་ཡོད་མི་སེན་ཊྲལ་སི་ཀུལ་ལས་ཕར་བཀལ་ཡི་ལགས། ད་ནཱ་བུ་ཚུ་གི་སི་ཊེ་ཊིསི་ཊིཀ་ལགས། ནེ་ཤ་ནཱལ་སི་ཊེ་ཊིསི་ཊིཀ་ང་བཅས་བིའུ་རོ་གི་ལགས། NSB གི་ཕར་གྱི་སི་ཊེ་ཊིསི་ཊིཀསི་བལྟ་བ་ཅིན་ང་བཅས་བོར་ཌིང་སི་ཀུལ་དང་བོར་ཌིང་སི་ཀུལ་མེད་མི་སློབ་ཕྲུག་འདི་ཚུ་གི་དཔེ་ཆ་ལྟ་ཐངས་ཡང་ཁོང་ཚུ་གི་རི་ཛལཊ་གི་ཨའུཊ་ཀམ་བལྟ་བ་ཅིན་བོར་ཌིང་སི་ཀུལ་གྱིས་དྲག་ལགས། ཏེ་བོར་ཌིང་སི་ཀུལ་འདི་སེན་ཊྲལ་སི་ཀུལ་འདི་ཚུ་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་སློབ་ཕྲུག་འདི་ཚུ་དེ་སྦེ་ར་མ་བཞག་ལགས། དོ་རུང་ཚར་གཅིག་ང་རའི་འདེམས་ངོ་ཆ་རོགས་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། ནཱ་བུ་ཚུ་གི་སྐབས་ལུ་ཡང་འབད་ཡི་ཟེར་ཞུ་འབད་ཡི་ལགས། ཨཔ་གྲེཌ་འབད་ཡི། འདི་མ་འབད་ཟེར་ཏེ་ང་རྩ་དང་སྤུ་ལས་ར་མ་ཞུ་ཟེར་ཞུ་ནི་སྦེ་ལགས། ལགས་བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་དུས་ཚོད་ཧ་ལམ་ཚང་སོ་ལགས། ད་དྲི་བ་ཞུ་སྡོད་པ་ཅིན་ལན་མི་ཐོབ་ནི་མས་སྨོ་ཤིག་ལགས། ད་ལན་མེད་པའི་གི་དྲི་བ་ཞུ་སྟེ་འདི་ཁུངས་མེད། ཨ་ནི་འབད་ནི་འདི་གིས་ང་གིས་ད་དུས་ཚོད་ཚང་མི་གི་སྲིད་འཛིན་འབད་གེ། ད་ང་ར་དང་གཅིག་ཁར་སྐར་མ་2་གོ་སྐབས་ཡོད་སྨོ་ཤིག་ལགས། ཨ་ནི་ནཱ་གིས་གསུངས་དེ་ལགས། ཁས་བླངས་གནམ་མེད་ས་མེད་ཁས་བླངས་གནམ་མེད་ས་མེད་མི་ཞུ་ཟེར་གསུངས་དེ་པ་ལགས། བཙག་འཐུའི་སྐབས་ལུ་ཁས་བླངས་མི་འགྲོ་བ་ཅིན་བཙག་འཐུ་ག་དེ་སྒྲུབ་གནང་ནི་ཡོད་དོགས་པ་སྦོམ་སྦེ་ར་ཟ་དགོཔ་ཐོན་ནི་མས་ལགས། ཏེ་ད་ཁས་བླངས་ཕུལ་ད་རུང་སྒྲུབ་མ་ཚུགས་པའི་སྒང་ལས་ཨ་ཙི་ཙི་མི་གིས་ཁ་བཏང་མེན་ནོ་ཡི་ཐུགས་ཀྱི་ས་གི་རེ་བཞེས་དོ་ཡོད་མེན་ན། ཏེ་ག་དེ་རྒྱབ་ཁུངས་ག་ཅི་ལུ་གཞི་བཞག་སྟེ་གསུངས་མེན་ན་ཅིག་ནཱ་གིས་གསུང་གནང་ལགས། ལགས་བཀའ་དྲིན་ཆེ་ལགས་སྦེ། ད་འདི་ག་དེ་སྦེ་ཨིན་ན་ཟེར་བ་ཅིན་ད་གཞན་ཚོགས་པ་གསརཔ་ཡང་ཧེ་མ་ལས་ར་གཞུང་སྐྱོང་སྦེ་སྡོད་མི་འདི་ཚུ་འབད་བ་ཅིན་ནི་ང་སླབ་ནི་མེད་ལགས། ད་ང་བཅས་འདི་ད་ལྟོ་ད་ཟླཝ་གཅིག་ཡང་མ་འགྱོ་ལགས། གཞུང་སྐྱོང་སྦེ་སྡོད་ཡི་ལགས། ཏེ་ང་བཅས་ཀྱིས་འདི་ག་ཅི་འབད་ཡི་ག་ཅི་མ་འབད་འདི་ཏེ་འབྲུག་པའི་མི་སེར་རེ་རེ་བཞིན་དུ་གིས་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ང་གིས་ཁས་བླངས་གསལ་བསྒྲགས་འདི་གནམ་མེད་ས་མེད་ཅིག་ཞུ་དགོཔ་ཅིག་མིན་ནུག། དེ་ག་ཅི་སླབ་ཅི་ཁས་བླངས་གསལ་བསྒྲགས་འདི་ཧེ་མ་ལས་ར་ང་བཅས་ཨིན་ཊར་ནེཊ་ཕེསི་བུཀ་ང་བཅས་ཀྱི་མཉམ་རུབ་ཚོགས་པ་གི་པེཇ་ཨ་ནི་འདི་ཚུ་ནང་པུ་ར་ཡོད་ལགས། དེ་འབདཝ་ད་ང་གིས་ནཱ་ལུ་ང་བཅས་རའི་བསམ་རྩེ་འདེམས་ཁོངས་ཡང་ན་ང་བཅས་ས་མཚམས་བདའ་སྟེ་ཡོད་མི་རྫོང་ཁག་ལུ་དགོ་མི་ཁས་བླངས་འདི་ང་གིས་ཞུ་ཡི་ཟེར་སླབ་ནི་ཨིན་ལགས། བཀའ་དྲིན་ཆེ། ནཱ་གི་ཁས་བླངས་ཀྱི་གྲས་ལས་མ་པ་ད་ཅི་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཀྱིས་ཞུ་དེ་ང་རའི་དེ་གུ་གཞི་བཞག་སྟེ་ཞུ་གེ། ནཱ་གི་ཆུ་ཞིང་ནཱ་གི་དབང་ཚད་ཟེར། དེ་ཚིག་འདི་ཐུང་སུ་ཅིག་མས་ལགས། དོན་དག་གུ་འབད་འགྱོ་བ་ཅིན་དབང་ཚད་ག་ར་རུང་ཁོང་ར་སྦྱིན་བདག་ལུ་སྤྲོད་ཞིནམ་ལས་ག་ཅི་འབད་རུང་འབད་ཆོགཔ་འདྲས་ཟེར་མནོ་སྟེ་སྡོད་མི་ལགས། དེ་འབདཝ་ད་ལུ་དེ་ནང་ལུ་ཚད་གཞི་འདུག་པ་སྨོ་ཤིག་ལགས། དབང་ཚད་ཁྲི་འབུམ་འདྲ་འདི་མིན་འདུག་ཟེར་བའི་དོགས་པ་ཅིག་ཟ་དོ་ལགས། དེ་གསུང་གནང་ཤིག་ལགས། ལགས་ལགས། ཨ་ནི་འདི་བདེན་ལགས། དབང་ཚད་འདི་ཁྲི་འབུམ་སྦེ་ར་འདི་མ་བྱིན་ཟེར་ཞུ་ནི་སྦེ་ཨིན་ལགས། འདི་ག་དེ་སྨོ་ཟེར་བ་ཅིན་ད་དཔེ་བཟུམ་ཅིག་སྦེ་ཞུ་གེ་ལགས། ང་བཅས་ཀྱིས་ད་ཆུ་ཞིང་འདི་སྐམ་ཞིང་ནང་ཌའི་རེཀཊ་ཀོན་ཝརཊ་འདི་འབད་མི་ཆོག་ལགས། འདི་ག་ཅི་སྦེ་ཨིན་ན་ཟེར་བ་ཅིན་ འདི་ཀོན་ཝརཊ་འབད་ཆོག་པ་ཅིན་དེ་ལས་འདི་ང་བཅས་ནཱ་ས་མཚམས་བདའ་སྟེ་ཡོད་མི་འདི་ཚུ་བཏུབ་པས་པ་ལགས། ང་བཅས་ཡར་ཐིམ་ཕུག་ཡང་སྤ་རོ་ནང་ཡོད་མི་འདི་ཚུ་ཚར་གཅིག་ནང་ར་ཀོན་ཝརཊ་འབད་བ་ཅིན་ཁོང་ཚུ་གིས་དེ་ལས་ང་བཅས་ཀྱི་མི་འདི་ཚུ་ལུ་ཕན་ནི་གི་ལཱ་མ་གཏོགས་དེ་ལས་རྒྱལ་ཁབ་ལུ་ཕན་ནི་གི་ལཱ་མ་གཏོགས་ཁོ་ར་གི་ཁོ་ར་ལུ་ཕན་ཐོགས་ནི་གི་ལཱ་འདི་ཚུ་འབད་འོང་ལགས། དཔེ་འབད་བ་ཅིན་བིལ་ཌིང་བཟོ་འོང་ལགས། བིལ་ཌིང་བཟོ་བ་ཅིན་འདི་མི་མང་ལུ་མེན་པར་ཁོ་ར་གཅིག་ལུ་རྐྱངམ་གཅིག་ཕན་ཐོགས་ཏེ་འོང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་དུས་ཚོད་ཚང་སོ་ཡི། ད་ང་གིས་སྐར་མ་4གི་གོ་སྐབས་འདི་བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་ཚབ་ལུ་ཕུལ་གེ་ལགས། སྐར་མ་4གི་གོ་སྐབས་བྱིན་གནང་ལགས། ལགས་སོ། ཡང་བསྐྱར་དུ་ད་ང་བཅས་ར་ནཱ་ད་རིས་རྩེད་འགྲན་ནང་ལུ་བྱོན་གནང་མི་གི་དྲག་ཤོས་རྫོང་བདག་གིས་དབུ་གཙོས་པའི་འགོ་དཔོན་ཡོངས་དང་དེ་བཟུམ་སྦེ་ང་བཅས་ར་འབྲུག་རྒྱང་མཐོང་གཟིགས་མི་དང་རྒྱང་བསྒྲགས་སྙན་གསན་མི་ག་ར་ལུ་ཏེ་བྷུ་ཊཱན་རྟེན་འབྲེལ་པར་ཊི་དང་ང་རའི་ཁ་ཐུག་ལས་ཏེ་བྱོན་པ་ལེགས་སོ་དང་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ཁས་བླངས་འདི་ཏེ་ངོ་མ་ར་ད་ལྟོ་གི་རྒྱལ་ཁབ་ཀྱི་གནས་ཚད་འདི་གཞི་བཞག་ཞིནམ་ད་ཏེ་ང་བཅས་ཀྱིས་འདི་སྦེ་བཟོ་བཟོཝ་ཨིན་ཟེར་ཞུ་ནི། ང་བཅས་ཀྱི་གཞི་རྩ་འབད་བ་ཅིན་ཁྱོད་ཀྱི་བསམ་སྤྱོད་ཁྱོད་ཀྱི་རེ་འདོད་ཟེར་ཏེ་ཨིན་ཟེར་ཞུ་ནི། འདི་ལུ་གཞི་བཞག་སྟེ་གིས་སྦེ་ང་བཅས་ད་དམིགས་གཏད་འདི་དགའ་སྐྱིད་དང་ཏེ་འབྱོར་པ་ལྡན་པའི་རྒྱལ་ཁབ་ལུ་བཟོ་ནི་ལུ་གཞི་བཞག་སྟེ་ཨིན་ཟེར་ཞུ་ནི་ལགས། ད་འབྱོར་པ་ལྡནམ་དང་ཏེ་རྒྱལ་ཁབ་དཔལ་འབྱོར་ལྡན་ཏོག་ཏོ་བཟོ་དགོ་པ་ཅིན་ཁག་ཆེ་ཤོས་ཆེ་ཤོས་འདི་ར་ག་ཅི་ཁག་ཆེཝ་སྨོ་ཟེར་བ་ཅིན་ང་བཅས་དཔལ་འབྱོར་འདི་ཨིན་ཟེར་ཞུ་ནི། ད་དཔལ་འབྱོར་འདི་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གིས་འབད་བ་ཅིན་དཔལ་འབྱོར་འདི་ང་བཅས་ཀྱི་རྒྱུ་ནོར་ལྔ་ཟེར་ང་བཅས་ཀྱི་ATM་ཟེར་བཞག་སྟེ་ཡོད་ལགས། ཨ་ནི་འདི་ལུ་གཙོ་བོ་བཏོན་ཏེ་གིས་སྦེ་འབད་ནི་ཨིན་ཟེར་ཞུ་ནི། དེ་ཡང་ག་དེ་སྨོ་ཟེར་བ་ཅིན་དམ་ས་དང་ཏེ་ལྟ་བཤལ་གཞི་རྟེན་མཁོ་ཆས་དང་ནུས་ཤུགས་དེ་ལས་གཏེར་ཁ་ས་གཏེར་རྡོ་གཏེར་ལུ་གཙོ་རིམ་བཟུང་སྟེ་གིས་སྦེ་ང་བཅས་ར་ནང་འཁོད་ཐོན་སྐྱེད་ཡོངས་བསྡོམས་འདི་ད་རེས་ནངས་པ་ཐེར་འབུམ་276ཡོད་ས་ལས་ཏེ་ནཱ་ལས་ཕར་ལོ་5གི་རིང་ལུ་ང་བཅས་ཀྱིས་ཏེ་ཐེར་འབུམ་500ལུ་ཡར་སེང་རྐྱབ་ནི་གི་ཁས་བླངས་ཨིན་ཟེར་ཞུ་ནི། དེ་དང་གཅིག་ཁར་དབུལ་ཕོངས་ཀྱི་གནས་ཚད་འདྲཝ་ཅིག་འབད་བ་ཅིན་ད་ལྟོ་བརྒྱ་ཆ་12ཨིན་པས་ལགས། འདི་མར་ཕབ་རྐྱབ་སྟེ་གིས་སྦེ་བརྒྱ་ཆ་6ལུ་བཀལ་ནི་ཞུ་ནི། ལོ་ལྟར་གྱི་བཟའ་ཚང་གི་ཏེ་འོང་འབབ་ཨིན་པ་ཅིན་ཏེ་སྤྱི་སྙོམས་རྐྱབ་པ་ཅིན་བདུན་ལྟབ་ཀྱིས་ཡར་སེང་རྐྱབ་ནི་ཨིན་ཟེར་ཞུ་ནི་ལགས། ཏེ་ན་གཞོན་གྱི་ལཱ་གཡོག་གི་གནས་ཚད་འདི་ད་ལྟོ་བརྒྱ་ཆ་28.6ཨིན་པས་ལགས། ཨ་ནི་འདི་ང་བཅས་ཀྱིས་བརྒྱ་ཆ་10གི་འོག་རྒྱུ་ལུ་བཞག་ཚུགསཔ་བཟོ་ནི་ཞུ་ནི་ལགས། དེ་བཟུམ་སྦེ་ཏེ་ཚོང་འབྲེལ་གྱི་རྩིས་ཚད་Balance of Trade ཟེར་མི་ཨ་ནི་འདི་ཨིན་པ་ཅིན་ཏེ་ད་ང་བཅས་ཀྱིས་བརྒྱ་ཆ་15གི་ཏེ་ནང་ལུ་འདི་གི་འོག་རྒྱུ་སྦེ་བཞག་ཚུགས་པའི་གི་ཏེ་དམིགས་གཏད་བསྐྱེད་དོ་ཞུ་ནི། ང་བཅས་རྟེན་འབྲེལ་ཚོགས་པ་གི་ཏེ་ད་སྙིང་པོ་འདི་ག་ཅི་སྨོ་ཟེར་བ་ཅིན་སྙིང་པོ་འདི་ང་བཅས་ཞབས་ཏོག་ཨིན་ཟེར་ནི། ང་བཅས་ཀྱི་བྷུ་ཊཱན་རྟེན་འབྲེལ་པར་ཊི་གི་མི་མང་ཞབས་ཏོག་ལྟེ་བ་རྒེད་འོག་རེ་རེ་ནང་བཙུགས་ཞིནམ་ད་ཏེ་ཞབས་ཏོག་གི་རིགས་ཚུ་ག་ར་འདི་ནང་ལས་ཏེ་སྤྲོད་ཚུགསཔ་སྦེ་ཏེ་ས་གོ་ཅིག་ནང་ལས་ག་ར་སྤྲོད་ཚུགསཔ་སྦེ་ང་བཅས་ར་མི་སེར་བརྡབ་གསིག་མེད་པར་ཏེ་མགུ་འཐོམ་མ་དགོཔ་སྦེ་ཅིག་ནང་ཕུལ་ནི་ཟེར་ཞུ་ནི་ལགས། ཏེ་འདི་ནང་ལུ་ག་ཅི་འབད་དགོཔ་ཟེར་བ་ཅིན་སྲིད་བྱུས་ལམ་ལུགས་སྒྲིག་གཞི་ལ་སོགས་པ་ལ་ལུ་ཅིག་ཏེ་ད་དགོས་མཁོ་མེདཔ་ལེ་ཤ་ར་ཡོད་ལགས། ཨ་ནི་འདི་ཚུ་ང་བཅས་ཀྱིས་མེདཔ་བཟོ་ཞིནམ་ད་ཏེ་སྟབས་བདེ་ཏོག་ཏོ་སྦེ་མི་སེར་ལུ་ཞབས་ཏོག་ཕུལ་ནི་ཟེར་ཞུ་ནི་ལགས། ཏེ་ཞབས་ཏོག་ལེགས་ཤོམ་སྦེ་ཕུལ་དགོ་པ་ཅིན་ག་ཅི་ཁག་ཆེ་ཟེར་བ་ཅིན་ང་བཅས་ར་ཞི་གཡོགཔ་འདི་ཚུ་ཁག་ཆེ་ལགས། ཞི་གཡོགཔ་ཚུ་ཁག་ཆེ་ཞུ་ནི་ལགས། ཨ་ནི་འབདཝ་ལས་ཞི་གཡོགཔ་ལུ་བྱ་སྟབས་མ་བདེ་བའི་གི་མི་འདི་ཚུ་བསལ་ཞིནམ་ལས་ཏེ་བློ་སྟོབས་དང་སེམས་ཤུགས་བསྐྱེད་བཅུག་ནི་གི་དོན་ལས་ཏེ་ཐབས་ལམ་ལེ་ཤ་སྒྲིག་སྟེ་ཡོད་ཟེར་ཞུ་ནི། དེ་ལས་རྒྱལ་ཁབ་ནང་གི་རྒྱུ་ནོར་ཅིག་ག་ཅི་སྨོ་ཟེར་བ་ཅིན་རྒྱུ་ནོར་ཅིག་འདི་ང་བཅས་ར་མི་སེར་ཨིན་ཟེར་ཞུ་ནི་ལགས། མི་སེར་ལུ་བྱ་སྟབས་བདེ་ནི་གི་དོན་ལས་ང་བཅས་ཀྱིས་དང་པ་ར་མི་རློབས་ཡར་སེང་རྐྱབ་ནི་གི་དོན་ལས་ང་བཅས་ཀྱིས་ཨ་ལུ་གསར་སྐྱེས་ཀྱི་འཐུས་ཏེ་ལོ་རེ་སྟོང་ཕྲག་15རེ་ཕུལ་ནི། དེ་ཡང་ལོ་18ཚུན་ཚོད་ཕུལ་ནི་ཞུ་ནི་ལགས། ལོ་18ཚུན་ཚོད་ཕུལ་བའི་སྒང་ལུ་ཏེ་སློབ་རིམ་འབད་བ་ཅིན་ཏེ་སློབ་རིམ་12དེ་མཐར་འཁྱོལ་ནི་ཨིན་པས་ཟེར་འདི་གིས་ལེ་ཤ་ར་ཕན་ཐོགས་ཞུ་ནི། གྲོང་གསེབ་ཀྱི་ཏེ་ཚེ་སྲོག་ཉེན་བཅོལ་གྱི་འཐུས་འདི་ད་ལྟོ་འབད་བ་ཅིན་ཐོབ་ཐང་འདི་ཏེ་ཕར་ཕུལཝ་ད་ལུ་ཏི་རུ་87ཕུལ་སྦེ་ཏེ་ལོག་ལེནམ་ད་ལུ་སྟབས་མ་བདེ་བའི་སྐབས་ལུ་ནང་ཐོབ་པའི་སྐབས་ལུ་ཏེ་སྟོང་ཕྲག་30དེ་རེ་ཐོབ་ནི། ང་བཅས་བྷུ་ཊཱན་རྟེན་འབྲེལ་པར་ཊི་གཞུང་དབུ་བརྙེས་པའི་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ང་བཅས་འདི་ཡར་སེང་རྐྱབ་སྟེ་གིས་སྦེ་ཏེ་ད་གཅིག་འབུམ་སྟོང་ཕྲག་50ལུ་བཀལ་ནི་ཟེར་ཞུ་ནི་ལགས། དེ་དང་འདྲཝ་སྦེ་ང་བཅས་ར་ཏེ་ད་ལོ་ན་རྒན་ཤོས་ཕམ་རྒན་རྒས་ཚུ་ལུ་ཏེ་ཕ་མའི་དྲིན་ལན་གྱི་ཟུར་ཕོགས་དང་དེ་བཟུམ་སྦེ་དབང་པོ་སྐྱོན་ཅན་ཚུ་ལུ་ང་བཅས་ཀྱིས་བྱམས་སྐྱོང་གི་ཟུར་ཕོགས་ལ་སོགས་པ་ཏེ་གནང་ནི་གི་ཁས་བླངས་ཡོད་ཟེར་ཞུ་ནི། ཏེ་གཅིག་ག་ཅི་ཡོད་ཟེར་བ་ཅིན་ང་བཅས་རྒྱལ་ཡོངས་ལས་མི་འདི་ཆ་ཁྱབ་ལུ་ཁོང་ལུ་ད་ལྟོ་གི་དངུལ་ཕོགས་འདི་ཏེ་ད་གང་མེད་ལགས། སྟོང་ཕྲག་6ལྷག་ཙམ་ཅིག་ར་ཨིན། འདི་ང་བཅས་ཀྱིས་དམིགས་བསལ་གྱི་འཐུས་ཕུལ་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི། ང་བཅས་ར་མི་སེར་ལུ་གཅིག་ག་ཅི་ཁག་ཆེ། ལགས། ལགས། ད་དེ་ནང་ལུ་ང་བཅས་ཀྱིས་སྐར་མ་6གི་རིང་ལུ་ནང་འཁོད་ཀྱི་ཏེ་དྲི་བ་དྲིས་ལན་འདི་ཨིན་ལགས། ཏེ་ང་གིས་ཨ་ཙི་ཙི་དུས་ཚོད་མ་ཚང་བ་ཅིན་ཁོང་ཡར་ལས་དུས་ཚོད་བཀག་མི་ཚུ་གྲ་སྒྲིག་ཡང་མི་ཞུ་ཡི་ལགས། དེ་འབད་ནི་དེ་གིས་དུས་ཚོད་ཨ་ཙི་ཙི་ནི་ཞིནམ་ལས་ཞུ་དགོ་ནི་མས་ལགས། ད་ནཱ་གི་དང་པ་ནཱ་གི་ཕྱག་སེང་གོ་སྐབས་ནཱ་ལུ་ཕུལ་གེ་ལགས། ལགས་སོ་བཀའ་དྲིན་ཆེ། ད་ནཱ་བུ་གི་ཨ་ལུ་གསར་སྐྱེས་འཐུས་འདི་ང་རྩིས་འདི་གནམ་མེད་ས་མེད་དགའ་ས་ལགས། ང་སྤྲོ་བ་ཡོད་ས་ལགས། ལོ་ལགས། ཏེ་ལོ་ལྔ་རྒྱབ་ལས་ད་ཐེར་འབུམ་གཉིས་དང་ཚག་ལྔ་ཨིན་མས་ལགས། ཏེ་ད་ལོ་10གྱི་རྒྱབ་ལུ་དོ་རུང་28.9ཐེར་འབུམ་ཨ་ནེམ་ཅིག་ཨིན་མས་ལགས། ཏེ་འདི་འོང་འབབ་ག་དེ་སྦེ་འཐོན་ཚུགས་ག་ལགས། ཏེ་དོ་རུང་ར་ད་དོན་དག་འདི་ད་ཏི་རུ་གི་ཙམ་ཅིག་མེན་པ་ཡ་ལགས། ཨ་ནི་ཅའིལཌ་བརཐ་གི་འདི་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་ད་ལྟོ་དེ་སྦེ་བཞག་དགོ་མི་རྒྱུ་མཚན་གཙོ་བོ་ར་ག་ཅི་སྨོ་ཟེར་བ་ཅིན་དང་པ་ཅིག་ང་བཅས་རའི་རྒྱལ་ཁབ་ནང་ལུ་དང་པ་ཅིག་ཏེ་ཨ་ལུ་གི་ད་ཡར་ཕར་འགྱོ་ནི་གི་གནས་ཚད་འདི་ཏེ་གནམ་མེད་ས་མེད་ཉུང་དྲགས་སྦེ་ཡར་སོ་ཡི་ཞུ་ནི། གཉིས་པ་ལུ་ན་གཞོན་ལཱ་གཡོག་ལས་བརྟེན་ཏེ་གིས་སྦེ་ཏེ་ད་ཨ་ལུ་བཟོ་ནི་གི་དུས་ཚོད་མིན་འདུག་ཞུ་ནི་ལགས། ཁག་ཆེ་ཤོས་ཆེ་ཤོས་ག་ཅི་ར་ཡོད་དེ་འབད་རུང་ང་བཅས་མི་རློབས་འདི་མེདཔ་འགྱོ་ཅི་འབད་བ་ཅིན་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ཡར་དྲག་བཟོ་བའི་ལཱ་ཁག་ཡོད་ལགས། ཡོད་དེ་འབད་རུང་བཅོ་མི་མེད་ཞུ་ནི་ལགས། ཨ་ནི་འབདཝ་ལུ་མ་འོངས་པ་གི་རྡོག་ཐེ་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ན་གཞོན་ཆ་ཁྱབ་ཨིན། ན་གཞོན་ཏེ་ཨ་ལུ་ན་གཞོན་འོང་ནི་གི་དོན་ལས་ཨ་ལུ་སྐྱེ་དགོ་པས་ལགས། ཨ་ནི་དོན་ལས་ཏེ་ད་གཡུས་སྒོ་ནང་འབད་རུང་ང་བཅས་ཞི་གཡོགཔ་ནང་འབད་རུང་སྒེར་སྡེ་ནང་འབད་རུང་འདི་ཚུ་ལུ་སེམས་ཤུགས་བསྐྱེད་ནི་གི་དོན་ལས་ཏེ་ང་བཅས་ཀྱིས་ཏེ་ཨ་ལུ་གསར་སྐྱེས་ཀྱི་འཐུས་འདི་ཕུལ་དགོཔ་འདི་འདི་ཨིན་ཟེར་ནི། འདི་འབདཝ་ལས་བརྟེན་ཏེ་གིས་སྦེ་ང་བཅས་མི་སེར་མཉམ་ཞུགས་མང་ཤོས་མཉམ་ཞུགས་ཚུ་ལུ་ཁེ་ཕན་སྦོམ་སྦེ་འབྱུང་འོང་ཟེར། ཞབས་ཏོག་ཞབས་ཏོག་ཟེར་མི་འདི་ང་བཅས་གཙོ་བོ་ཞབས་ཏོག་ཨིན། ཞབས་ཏོག་ཞབས་ཏོག་ཟེར་མི་ཞབས་ཏོག་ཅིག་འདི་ཨིན་ཟེར་ཞུ་ནི་ལགས། འདི་གིས་ང་བཅས་མ་འོངས་པ་གི་ཏེ་ད་རྡོག་ཐེ་འདི་བཟོ་ཚུགས་ཟེར་ཞུ་ནི་ལགས། ལགས། ཕྱག་འཚལ་མི་གསུང་གནང་ལགས། ད་ལྟོ་ནཱ་རྟེན་འབྲེལ་ཚོགས་པ་གི་ངོ་ཚབ་ཀྱིས་ཞུཝ་ཨིན་པས། ག་ཅི་གི་རྒྱལ་ཁབ་ཀྱི་དབུལ་ཕོངས་ཀྱི་དཀའ་ངལ་འདི་བརྒྱ་ཆ་ལས་འབད་བ་ཅིན་བརྒྱ་ཆ་22ཡོད། ད་ལྟོ་འདི་མར་ཕབ་བཏང་སྟེ་གིས་བརྒྱ་ཆ་6ནང་བཀལ་ནི་ཟེར་ཨིན་པས། ང་བཅས་ཀྱིས་གོ་དོ་བཟུམ་འབད་བ་ཅིན་མ་པ་གནས་ཚུལ་ནང་ལས་ཕར་ཡང་ཡོད་པས། བསམ་རྩེ་རྫོང་ཁག་འདི་དབུལ་ཕོངས་ཀྱི་དཀའ་ངལ་གྱི་སྐྱོ་ཤོས་ཅིག་ནང་ཐོནམ་མས་ཟེར་ཞུ་ནི་ལགས། བསམ་རྩེ་རྫོང་ཁག་དང་གཅིག་ཁར་ང་བཅས་ཀྱི་གཞལམ་སྒང་རྫོང་ཁག་ཡང་འདྲ་སེ་ཀུ་སེ་སྦེ་ཡོད་ཟེར་ཞུ་ནི། ཨ་ནི་བཟུམ་ཅིག་གི་རྫོང་ཁག་ནང་ལས་ཕར་དམིགས་བསལ་གྱི་ཐབས་ལམ་ག་ཅི་བཏོན་ཏེ་གིས་ནཱ་གི་དབུལ་ཕོངས་ཀྱི་དཀའ་ངལ་འདི་བརྒྱ་ཆ་22ལས་མར་ཕབ་བཏངམ་ད་ལུ་བརྒྱ་ཆ་6ནང་བཀལཝ་ད་ལུ་ཁེ་ཕན་ཐད་ཀར་སྦེ་བསམ་རྩེ་རྫོང་ཁག་བཟུམ་ཅིག་གི་མི་སེར་འདི་ཚུ་ལུ་ག་བཟུམ་ཅིག་ཕོག་ནི་མས་ག་ལགས། ཨ་ནི་གསུང་གནང་ལགས། ལགས་སོ། ད་དང་པ་ར་ཏེ་ད་ནཱ་གིས་ག་དེ་སྦེ་ཕབ་ནི་སྨོ་ཟེར་ཨིན་པས་ལགས། ཏེ་ཕབ་ནི་གི་ཏེ་བསམ་རྩེ་རྫོང་ཁག་འདི་ད་མ་པ་ཧེ་མ་བཟུམ་ཅིག་འབད་བ་ཅིན་ཏེ་གནས་ཚད་དེ་ར་མེན། ཏེ་སྐབས་ཅིག་ལས་ཏེ་མར་ཕབ་ཡར་སོ་ཡི་ཞུ་ནི། ད་འདི་བསམ་རྩེ་རྫོང་ཁག་འདི་ག་ཅི་ལུ་ཡོད་ཟེར་བ་ཅིན་ང་བཅས་བསམ་རྩེ་རྫོང་ཁག་འདི་རྫོང་ཁག་གཞན་དང་ཕྱདཔ་ད་ལུ་ཏེ་གཅིག་ལས་བཅད་ཟེར་བ་ཅིན་ཕྱུག་པོའི་གི་རྫོང་ཁག་ཅིག་ཨིན། ཨིན་རུང་ད་ལྟོ་ང་བཅས་ཀྱི་ནང་ལུ་ཏེ་ད་མར་སྦེ་ཐོན་སོང་། འདི་ནང་ལུ་དབུལ་ཕོངས་ཀྱི་གནས་ཚད་ལུ་ཚད་གཞི་ལེ་ཤ་ཡོད་ཟེར་ཞུ་ནི་ལགས། ཚད་གཞི་ལེ་ཤ་ཡོད། ད་ང་བཅས་ཀྱི་ནང་ལས་ཕར་གཅིག་འདི་གཙོ་བོ་ག་ཅི་ལུ་བཏོན་འོང་ཟེར་བ་ཅིན་ང་བཅས་ར་བསམ་རྩེ་འདི་ས་གཏེར་རྡོ་གཏེར་ལུ་ཕྱུག་པོའི་གི་རྒྱལ་ཁབ་རྫོང་ཁག་ཅིག་ཨིན་ཟེར་ཞུ་ནི་ལགས། ས་གཏེར་རྡོ་གཏེར་གྱི་ད་ལྟོ་ཚུན་ཚོད་ག་དེ་སྦེ་ཡོད་དེ་འབད་རུང་ང་བཅས་ར་གཡུས་སྒོ་ནང་ལས་ཕར་མི་སེར་ཤོ་མཉམ་ལུ་ག་ར་འདི་གི་ཁེ་ཕན་འདི་སྦོམ་སྦེ་ཐོབ་མ་ཚུགས་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ལྟོ་ནཱ་ལས་ཕར་ཐབས་ཤེས་ཅིག་འདི་བྷུ་ཊཱན་རྟེན་འབྲེལ་པར་ཊི་གཞུང་དབུ་བརྙེས་ནི་གི་གོ་སྐབས་ཐོབ་འགྱོ་ཅི་འབད་བ་ཅིན་གནང་འགྱོ་ཅི་འབད་བ་ཅིན་ང་བཅས་ཀྱིས་ད་ཨ་ནཱ་ལས་ཕར་ས་གཏེར་རྡོ་གཏེར་གྱི་ལཱ་འདི་གནམ་མེད་ས་མེད་ཤུགས་བཏོན་ནི་གིས་མ་ཚད་ནཱ་ལས་ཕར་འདི་གི་ཁ་རྩིས་འདི་ཚུ་ཡང་ཏེ་ད་ཁེ་ཕན་འདི་གཅིག་དང་གཉིས་ལུ་འགྱོ་ནི་མེན་པར་ང་བཅས་མི་མང་ལུ་ཏེ་ལྕགས་སྒོ་རྐྱབ་ནི་གི་ཐབས་ཤེས་འགྱོ་ནི་ཞུ་ནི་ལགས། དེ་ག་དེ་སྦེ་ཟེར་བ་ཅིན་གཅིག་འདི་ད་སྤྱིར་བཏང་སླབ་སྲོལ་འདུག་CSR ཟེར་འདི་ཙམ་ཅིག་གིས་མི་དོ་ལགས། ང་བཅས་ཀྱིས་ག་ཅི་སྨོ་ཟེར་བ་ཅིན་མི་སྡེ་གི་གོང་འཕེལ་གྱི་གན་རྒྱ་ར་བཟོ་ཞིནམ་ད་ཏེ་ད་ཨ་ནཱ་ལུ་ཕར་འགོ་འདྲེན་པ་འབད་མི་དེ་དང་མི་སེར་གྱིས་ཏེ་ད་ལྟོ་འབད་བ་ཅིན་ཐེ་བོ་ཅིག་གིས་མི་ཐོབ་པས། ཁོང་གིས་ཐོབ་ཁེ་ཕན་སྦོམ་མིན་འདུག་ཞུ་ནི། དེ་འབདཝ་ང་བཅས་ཀྱིས་ཨ་ནི་བཟོ་ཞིནམ་འདི་གི་ཁེ་ཕན་འདི་ང་བཅས་ཀྱིས་འདྲ་མཉམ་སྦེ་ག་ར་ལུ་བཀལ་ཚུགས་ཟེར་ཞུ་ནི་ལགས། ལགས་སོ། ལགས་སོ། ད་ཅི་ནཱ་གིས་གསུངས་དེ་ལགས། ཏེ་རྒེད་འོག་ནང་ལས་ཕར་ཞབས་ཏོག་ལྟེ་བ་བཟོ་ནི་ཟེར། ཏེ་དེ་ནཱ་ཁས་བླངས་ནང་གསུངམ་ད་ལུ་ང་ཏེ་སྣང་བ་ཅིག་ཤར་ཡི་ལགས། ཏེ་ང་བཅས་རྒེད་འོག་ལྟེ་བ་ནང་ལས་འདི་ཞབས་ཏོག་མ་ཐོབ་བཟུམ་ཅིག་གི་ཨིན་ན་ཟེར་མི་གི་དྲི་བ་ཅིག་ཨིན་ལགས། ལགས་སོ། ད་ཅི་ང་གིས་ནཱ་ལས་མར་ཞུ་ཡི། ང་བཅས་རྟེན་འབྲེལ་ཚོགས་པ་གི་སྙིང་པོ་འདི་ར་ཏེ་མི་མང་ཞབས་ཏོག་ཨིན་ཟེར། ད་མི་མང་ཞབས་ཏོག་ཟེརཝ་ད་ལུ་ང་བཅས་ནཱ་ལས་ཕར་ཁ་ཤས་རྐྱབ་སྟེ་ཞུ་དགོ་པས་ལགས། རྒེད་འོག་ལྟེ་བ་ནང་ལུ་ད་ལྟོ་རོགས་ཀྱིས་ད་ལྟོ་ག་ཅི་ཟེར་བ་ཅིན་CC ཟེར་མི་ཅིག་ཡོད་ལགས། འདི་ལུ་བདག་དབང་མེད། འགྲམ་མེད་པའི་49རེ་རེ་ཟེར་བའི་བཟུམ་སྦེ་ཏེ་ཕར་དང་ཚུར་ཏེ་ད་རིས་ཕར་ནངས་པ་ཚུར་སྦེ་ཏེ་བརྟན་ཏོག་ཏོ་ཅིག་ག་ནི་ཡང་མེད་ཟེར། འདི་ནང་ལུ་མཐུན་རྐྱེན་ཚངམ་སྦེ་མེད་ཟེར་ཞུ་ནི་ལགས། མ་ཕུལ་ཟེར་ཞུ་ནི་མེད། དེ་སྦེ་གཞུང་ཚུ་གིས་ཕུལ་ཏེ་གནང་སྟེ་ར་ཡོད། ཨིན་རུང་ལངམ་སྦེ་མིན་འདུག་ཟེར། མི་སེར་ནང་ལུ་ནཱ་ལས་ཕར་ང་བཅས་ཀྱི་རྒེད་འོག་ནང་ལས་ཕར་མི་སྡེ་ལྟེ་བ་ནང་ཕར་འགོ་ཁྲིདཔ་འདི་ནང་ལུ་འགོ་དཔོན་ཅིག་ལོགས་སུ་སྦེ་བཀལ་ཞིནམ་ད་ད་དཔེ་འབད་བ་ཅིན་འདི་ནང་ལུ་ཡི་གུ་དགོ་པའི་གི་ཡི་གུ་ཚུ་ག་ར་འདི་ནང་བཙུགས་འབད་ཞིནམ་ལས་ཏེ་ད་ ཕར་ལས་སྡེ་སོ་སོ་ནང་ལུ་འབྲེལ་བ་འཐབ་སྟེ་གིས་སྦེ་བསྟུན་ད་དགོཔ་འདྲཝ་ཅིག་འབད་བ་ཅིན་ཨ་ནཱ་གི་འགོ་དཔོན་འདི་གིས་བདག་འཛིན་འཐབ་ཞིནམ་ད་ཏེ་ལོག་ཅི་ལོག་ཅི་ང་བཅས་མི་སེར་འགྲོ་སོང་བཏང་སྟེ་གིས་སྦེ་ཕར་ཚུར་འགྱོ་མ་དགོཔ་འདི་ནང་ལས་ཏེ་མགུ་ཆུ་བ་དང་འཐབ་སྟེ་མང་ཤོས་ཅིག་འདི་གིས་བསྟུན་ད་ཞིནམ་ད་ཏེ་འབད་ནི་གི་གོ་སྐབས་ཡོད་ཟེར་ང་བཅས་ཀྱིས་ཁས་བླངས་ཡང་དེ་སྦེ་ཨིན། འདི་འབད་དགོཔ་འདུག་ཟེར་ཞུ་ནི་ལགས། ལགས། དྲི་བ་ཐུང་ཀུ་ཅིག་ཐུང་ཀུ་ཅིག་ལགས། ང་གིས་ད་ཅི་ད་ཨ་ལུ་འདི་ཚུ་ལུ་ཡང་ཏི་རུ་བྱིན་ནི་ལོ་དེ་ལས་རྒས་ཤོས་འདི་ཚུ་ལུ་ཡང་ཏི་རུ་ད་སྤྲོད་ནི་ཟེར་མས་ལགས། ད་ཏི་རུ་འདི་ག་ཏེ་ལས་འབག་ནི་ལགས་ལགས། ཡང་སོ་ས་གཏེར་དང་རྡོ་གཏེར་འབད་སྦེ་གཡུས་སྒོ་འདི་ཚུ་པུ་ར་མེདཔ་བཏང་སྦེ་ཏི་རུ་འདི་ཕར་ལས་མེན་ག་ཟེར་ང་བསམ་ཤེས་ཅིག་དེ་སྦེ་བྱུང་མས་ཟེར་ཞུ་ནི་ལགས། ད་ང་བཅས་ཀྱིས་ད་ཅི་དང་པ་ཅིག་རྒན་ཤོས་ཕ་མའི་དྲིན་ལན་ཟེར་མི་ཏེ་ཕུལ་དགོ་མི་རྒྱུ་མཚན་འདི་ཏེ་ཧ་གོ་དགོ་པས་ཞུ་ནི། འདི་ག་ཅི་སྦེ་ཟེར་བ་ཅིན་ང་བཅས་རའི་ཕམ་ཆ་ཁྱབ་དང་ཕུ་དཀའ་ངལ་ཡོད་པའི་སྐབས་ལུ་ཏེ་གཞུང་ལུ་ཏེ་ཁེ་ཏི་འོག་ལུ་འགྱོ་སྟེ་གིས་སྦེ་དཀའཝ་སྤྱད་དེ་གིས་སྦེ་ཕྱག་ཞུ་མི་ཚུ་ད་རིས་ནངས་པ་རྒྱལ་ཁབ་གནས་ཚད་ཨ་ནེམ་ཅིག་འགྱོཝ་ད་ལུ་ང་བཅས་ཁོང་ལུ་ཞབས་ཏོག་ཞུ་དགོཔ་འདི་གལ་ཆེ་ཟེར། འདི་ས་གཏེར་རྡོ་གཏེར་གྱིས་མེདཔ་བཏང་ནི་མེན་ལགས། ས་གཏེར་རྡོ་གཏེར་འདི་ད་ལྟོ་ཁག་ཆེ་ཤོས་འདི་ད་ལྟོ་གི་གནས་ཚད་ནང་ལུ་ང་བཅས་ཀྱིས་འདི་མང་སུ་སྦེ་བཏོན་མ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཉེ་འདབས་ཀྱི་ ལགས། ད་བཀའ་དྲིན་ཆེ་ལགས། ག་ར་གིས་དུས་ཚོད་གནམ་མེད་ས་མེད་ཐུགས་ལུ་བསྣམས་ཏེ་སྦེ་ཏེ་ད་གསུངམ་མས། བཀའ་དྲིན་ཆེ་ཞུ་ནི། ད་དེ་ནང་ལུ་ང་ར་གིས་སྐར་མ་2ཀྱི་གོ་སྐབས་ཞུ་ནི་གི་ཅིག་ཡོད། ཨ་ནི་ཞུ་གེ་ལགས། ད་ནཱ་གིས་ཁས་བླངས་མ་པ་གསལ་བསྒྲགས་ལེ་ཤ་ར་གནང་སྟེ་ལགས། ལེ་ཤ་ཅིག་ར་མཛད་དེ་དེ་གི་ནང་ལས་ཅིག་ང་ར་ཞུ་དགོ་མི་འདི་གྲོང་གསེབ་ཀྱི་ཚེ་སྲོག་ཉེན་བཅོལ་འདི་ད་ལྟོ་30000ཐོབ་མི་འདི་གུ་ལས་150,000གུ་སེལ་ནི་ཟེར་བའི་གི་ཏེ་ཁས་བླངས་ཅིག་ནཱ་གིས་མཛད་དེ་ལགས། ད་ལྟོ་ང་བཅས་ར་འབྲུག་ཉེན་བཅོལ་ལས་འཛིན་ཡིག་ཚང་གི་ཁ་ཐུག་ལས་མི་ངོམ་རེ་རེ་གིས་ལོ་ལྟར་བཞིན་དུ་ཚེ་སྲོག་ཉེན་བཅོལ་འདི་མི་ངོམ་རང་རང་སོ་སོ་གི་ངོ་རྐྱང་གིས་ཏེ་ཏི་རུ་807སྤྲོདཔ་མས། དེ་ལས་དེ་བཟུམ་སྦེ་ཞིནམ་ལས་དེ་གུ་ལུ་ང་བཅས་ར་གཞུང་གི་ཁ་ཐུག་ལས་ཏི་རུ་108ཐེབས་བཀལཝ་ད་ལུ་བསྡོམས་ཀྱིས་ཏི་རུ་195ལོ་ལྟར་བཞིན་དུ་ཏེ་ཚེ་སྲོག་ཉེན་བཅོལ་གྱི་རྩིས་སྦེ་རྐྱབ་སྤྲོད་ཞིནམ་ལས་དེ་གི་རྩིས་ལུ་གཞི་བཞག་ཞིནམ་ལས་ལོ་ལྟར་བཞིན་དུ་30000ད་ལྟོ་སྐྱེ་ཤི་གི་ཤི་རྐྱེན་འདྲ་བྱུངམ་ད་ལུ་ཚེ་སྲོག་ཉེན་བཅོལ་སྦེ་གནང་སྟེ་སྨོ་ཤིག་ལགས། ད་ནཱ་བུ་གིས་150འབད་བ་ཅིན་བསྡུ་ནི་འདི་195ལས་བརྒལ་བསྡུ་ནི་མིན་འདུག། གནང་ནི་འདི་ཡོདཔ་ཅིག་ལོག་ལྟབ་གསུམ་ལྟབ་བཞི་ལྟབ་སྦེ་ཡར་སོ་འདུག་ལགས། ད་འདི་གི་ཆེ་མཐོ་འདི་ག་ཏེ་ལས་གསུང་ནི་ཨིན་ན་ཅིག་ལགས། ད་དང་པ་ཅིག་ད་ཨ་ནི་ཕུལ་དགོ་མི་དམིགས་ཡུལ་འདི་ད་ག་ར་གིས་མཁྱེན་ས་ཨིན། ཏེ་ད་ཨ་ནཱ་གི་བར་ན་གི་ཆད་ལུས་འདི་ག་གིས་ཕུལ་ནི་སྨོ་ཟེར་བ་ཅིན་མི་སེར་སྐྱིད་སྡུག་ཕོགཔ་ད་ལུ་བྱ་སྟབས་མ་བདེཝ་ལ་ལུ་སྟབས་བདེ་ཏོག་ཏོ་བཟོ་ནི། དགེ་བ་དགེ་རྩ་བཟུམ་ད་ལུ་ཁེ་ཕན་འབྱུང་ནི་གི་དོན་ལས་འདི་གི་བར་ན་གི་འཐུས་འདི་ཏེ་ག་གཞུང་གི་ཁ་ཐུག་ལས་སྦེ་ཏེ་ཕུལ་ནི་ཨིན་ཟེར་ཞུ་ནི་ལགས། ལགས། མི་སེར་ལས་འདི་མི་བསྡུ་ཟེར་བའི་གི་ཁས་ལེན་འདི་ཏན་ཏན་མས་སྨོ་ལགས། ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ཅི་ནཱ་གིས་གསུངས་དེ་ལགས། ཞབས་ཏོག་ག་ར་ས་གོ་གཅིག་ནང་ལས་སྦེ་གནང་ནི་ཨིན་ཟེར་ལགས། འདི་ག་དེ་སྦེ་འོས་འབབ་འདུག་ག་ཟེར་བའི་གི་དོགས་པ་ཅིག་ཞུ་དགོ་ནི་མས། ད་ཞབས་ཏོག་ ང་ཞུ་གེ་ལགས། ལྷན་ཁག་དགུ་འདུག་ལགས། ལྷན་ཁག་དགུ་གི་ཞབས་ཏོག་འདི་ཁག་མ་འདྲཝ་མ་འདྲཝ་སྦེ་འདུག་པ་ལགས། ད་འདི་ག་ར་ས་གོ་གཅིག་ནང་ལས་གནང་ནི་ཟེརཝ་ད་ལྷན་ཁག་ག་ར་བསྡོམས་ཞིནམ་ལས་གཅིག་བཟོ་ནི་གི་ཚོར་སྣང་བཟུམ་སྦེ་བྱུང་ཟེར་ནི་མས། དེ་ཅིག་གསུང་གནང་ཤིག་ལགས། ཞབས་ཏོག་ག་ར་ཞུཝ་ད་ལུ་ད་འདི་ནང་ལུ་དབྱེ་བ་ལེ་ཤ་སྦེ་འོང་ཟེར་ཞུ་ནི། འདི་ནང་དེ་གཉིས་ལས་ང་བཅས་ར་གཡུས་སྒོ་གི་ད་སྟབས་མ་བདེ་མི་ཏེ་འགོ་ཐོན་ཏེ་གི་སྦེ་ཐག་རིང་སར་འགྱོ་མ་ཚུགས་མི་འགྱོ་འཐབ་མ་ཚུགས་མི་འདི་ག་སྨོ་ཟེར་བ་ཅིན་ང་བཅས་ར་གཡུས་སྒོ་ནང་སྡོད་མི་གི་མི་སེར་ཚུ་ཨིན་ཟེར། ཐག་རིང་ས་ལས་རྒེད་འོག་ལྟེ་བ་ནང་འོངམ་ད་ལུ་ཏེ་ད་མཐུན་རྐྱེན་ཡིག་ཚང་གཅིག་ལས་གཅིག་འགྱོ་དགོ་པའི་གི་དཀའ་ངལ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ད་གཙོ་བོ་ར་འགོ་དཔོན་འགན་ཁག་དང་ལྡན་པའི་གི་འགོ་དཔོན་ཅིག་བསྐོ་ཞིནམ་ལས་ཨ་ནི་འགོ་དཔོན་འདི་གིས་ ལགས་བཀའ་དྲིན་ཆེ་ལགས། ད་ནངས་པ་འཕྲོ་མཐུད་དེ་ར་གསུང་ནི་འོང་ནི་མས། ཨ་ནི་འབདཝ་ལས་བརྟེན་ཏེ་དུས་ཚོད་ཕུལ་མི་ཚུགས་པས། ད་ང་གིས་ད་ལྟོ་གི་སྐར་མ་4གི་ཚོགས་པའི་གི་ལྟ་བ་དང་གཞི་རྩ་ཁས་བླངས་ཀྱི་ཏེ་ད་ངོ་སྤྲོད་འདི་མི་སེར་དམངས་གཙོའི་ཚོགས་པའི་གི་ངོ་ཚབ་ལུ་ཕུལ་གེ་ལགས། སྐར་མ་4ཡོད་ལགས། ལགས། ད་རེས་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུ་གི་བཙག་འཐུ་ཐེངས་བཞི་པའི་མི་མང་རྩོད་འགྲན་གྱི་ལས་རིམ་འདི་ནང་སྐུ་ངལ་ཞུ་སྦེ་བྱོན་གནང་མི་ལས་རིམ་གཟིགས་གནང་མི་དེ་ལས་ལས་རིམ་ཉན་གསན་གནང་མི་ག་ར་ལུ་མི་སེར་དམངས་གཙོའི་ཚོགས་པ་གི་ངོ་ཚབ་ཌི་ཨེན་འབྲུག་རྒྱལ་གྱི་ཁ་ཐུག་ལས་སྐུ་གཟུགས་བཟང་པོ་དང་བཅས་པའི་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ད་དུས་ཅི་མི་སེར་དམངས་གཙོའི་ཚོགས་པ་གི་གཞི་རྩ་དང་ལྟ་བ་འདི་སྔར་ལས་དྲག་པའི་འབྲུག་ཡུལ་དམངས་གཙོ་ཚོགས་པའི་དམ་བཅའ་གི་ཨ་ནི་གི་ཐོག་ལས་སྦེ་ཁས་བླངས་གསལ་བསྒྲགས་ཀྱི་བརྗོད་དོན་འདི་ཡང་ང་བཅས་ཀྱི་འཆར་གཞི་13ཁས་བླངས་13ཟེར་བཞག་དགོ་མི་གི་གནད་དོན་གཙོ་བོ་གཙོ་བོ་ར་བཙག་འཐུ་ལས་གྲུབ་པའི་གཞུང་ག་འབད་དེ་གི་འབད་རུང་ཁས་བླངས་གསལ་བསྒྲགས་ཀྱི་ཐོག་ལས་སྦེ་རང་རང་སོ་སོ་གི་ཁས་བླངས་གསལ་བསྒྲགས་ཀྱི་ཐོག་ལས་སྦེ་ལོ་ངོ་འཆར་གཞི་ལྔ་པའི་ལས་སྣ་འདི་ཚུ་ཧྲིལ་བུམ་སྦེ་ར་སྒྲུབ་དགོཔ་གི་ཨིན་ཟེར་ཞུ་ནི་ལགས། ང་བཅས་མི་སེར་དམངས་གཙོའི་ཚོགས་པ་གི་ཁས་བླངས་གསལ་བསྒྲགས་ཀྱི་ཀི་དེབ་ནང་ལུ་གསལ་བསྒྲགས་ཡོངས་བསྡོམས་ཁས་བླངས་ཡོངས་བསྡོམས་470དེ་ཅིག་ཡོད་ཟེར་ཞུ་ནི། འདི་ག་ར་ཁ་གསལ་སྦེ་རེ་རེ་སྦེ་ཞུ་ད་པ་ཅིན་ནཱ་ཞུ་མི་ཚུགས་ནི་མས། ཨ་ནི་ཀི་དེབ་ནང་ལུ་བཀོད་དེ་གི་དུས་ཚོད་བཏོན་ཞིནམ་ལས་ནཱ་བུ་གིས་འདི་ལྷག་སྟེ་གི་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་སྔར་ལས་དྲག་པའི་འབྲུག་ཡུལ་འགྱོ་དགོ་པ་ཅིན་ལཱ་འབད་དགོཔ་ལེ་ཤ་ར་ཐོན་འོང་ཟེར་ཞུ་ནི་ལགས། དང་པ་ར་ང་བཅས་ཀྱི་རྒྱལ་ཁབ་ཀྱི་དཔལ་འབྱོར་འདི་ཡར་ལྷོང་སྟེ་སྒྲིང་སྒྲིང་འགྱོ་དགོཔ་ཅིག་འདུག་ཟེར་ཞུ་ནི་ལགས། དེ་གི་དོན་ལུ་ང་བཅས་མི་སེར་དམངས་གཙོའི་ཚོགས་པ་གི་གོ་སྐབས་ཐོབ་པ་ཅིན་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་ཐེར་འབུམ་15་བསྡུ་སྒྲིག་འབད་ཞིནམ་ལས་དཔལ་འབྱོར་གོང་འཕེལ་གྱི་སྐྱེད་ཕྱོགས་40་འབད་ཞིནམ་ལས་འདི་གི་ཐོག་ལས་སྦེ་ལག་ལེན་འཐབ་ནི་ཟེར་ཞུ་ནི་ལགས། རྒྱལ་ཁབ་ནང་ལུ་འོང་འབབ་འགྱོ་སའི་གི་ས་གོ་འདི་ལེ་ཤ་ཡོད་པའི་ཁ་ལས་གཅིག་འདི་ལྟ་བཤལ་དེ་ལས་གཉིས་པ་ཟེརཝ་ད་ལུ་ཕྱིའི་མ་རྩ་སྲིད་བྱུས་འདི་ཨིན་ཟེར་ཞུ་ནི་ལགས། འདི་རྒྱལ་ཁབ་ཀྱི་ཁ་ཐུག་ལས་འབད་རུང་འདི་ལུ་གཙོ་རིམ་སྒྲིག་སྟེ་གི་ར་ཡོད་ཟེར་ཞུ་ནི། མི་སེར་དམངས་གཙོའི་ཚོགས་པ་གི་གཞུང་སྐྱོང་གི་གོ་སྐབས་ཐོབ་པ་ཅིན་ད་ལྟོ་ཡོད་མི་ལྟ་བཤལ་གྱི་གྱངས་ཁ་འདི་ཡར་སེང་འབད་ནི་གི་གོ་སྐབས་ཐོབ་ཞིནམ་ལས་ང་བཅས་ཀྱིས་ལོ་རེ་ནང་ལུ་མི་འབུམ་གསུམ་དེ་ཅིག་འོང་ཚུགས་པའི་གི་གོ་སྐབས་བཟོ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི། མ་འོངས་ལོ་ངོ་ལྔ་གི་རིང་ལུ་ཕྱིའི་མ་རྩ་སྲིད་བྱུས་ད་ལྟོ་ཡོད་མི་དངུལ་ཀྲམ་ཐེར་འབུམ་43་ཨིན་པས། འདི་ལུ་ཡར་སེང་འབད་དེ་གི་ཐེར་འབུམ་500་ནང་ལུ་བཀལ་ནི་གི་ཁས་བླངས་ཅིག་ཡང་ཕུལ་དོ་ཟེར་ཞུ་ནི། ད་གཞན་ཚོགས་པ་འདི་ཚུ་གི་ངོ་ཚབ་འདི་ཚུ་གིས་ཡང་ཞུཝ་མས། ད་བེསི་ཀོསཊ་དང་ཨ་ནི་སོ་ནམ་ཞིང་ལམ་འདི་ཚུ་བེསི་ཀོསཊ་དང་སོ་གླིང་འབད་དེ་གི་དེ་ལས་སྤྱི་འོག་སྦོམ་ཡོད་སའི་གི་ས་གོ་ནང་སོ་ནམ་ཞིང་ལམ་འདི་ཚུ་སྤྱི་ནང་བཏང་ནི་གི་ང་བཅས་ཀྱིས་ཡང་ཁས་བླངས་ཡོད་ཟེར་ཞུ་ནི། འདི་ཧེ་མ་ལས་ར་འབད་དེ་གི་ར་ཡོད། དེ་འབདཝ་ད་མཇུག་མ་བསྡུ་ཟེར་ཞུ་ནི། འདི་འབད་འཕྲོ་གི་ལཱ་ཨིན། འདི་ང་བཅས་ཀྱིས་ཡང་ལོགས་སུ་སྦེ་འབད་ནི་ཟེར་ཞུ་ནི་ལགས། དེ་ལས་བསམ་རྩེ་ལས་དོན་གྲུབ་དེ་ལས་བསམ་རྩེ་ལས་རྡོ་ཕུག་ཅན་ད་འདི་གི་ཧཱ་གི་གཞུང་ལམ་འདི་རྒྱ་སྐྱེད་འབད་ཞིནམ་ལས་འདི་ནང་ལུ་ག་རི་གཉིས་ཐལ་བའི་གི་ཌ་བཱལ་ལེན་བཟོ་ནི་གི་ཁས་བླངས་ཅིག་ཡང་ཡོད་ཟེར་ཞུ་ནི་ལགས། ང་བཅས་མི་སེར་ཆ་ཁྱབ་ཀྱི་འོང་འབབ་ལེགས་ཤོམ་འགྱོ་སྟེ་ཡར་དྲག་བཏང་ཐབས་ལུ་ཆུ་ཞིང་རྒྱ་སྐྱེད་འབད་མ་བཏུབ་མི་ཚུ་ལོག་སྟེ་གི་ར་ཞུ་གེ། ཆུ་ཞིང་རྒྱ་སྐྱེད་འབད་མ་བཏུབ་མི་ཚུ་རྒྱ་སྐྱེད་ཀྱི་དགོས་མཁོ་གཞན་ལུ་བསྒྱུར་བཅོས་འབད་ནི་གི་གནང་བ་སྤྲོད་ནི་ཨིན་ཟེར་ཞུ་ནི་ལགས། བསམ་རྩེ་རྫོང་ཁག་འདི་འབྱོར་དྲག་དང་ཚོང་གི་དོན་ལུ་དམིགས་བསལ་གྱི་དཔལ་འབྱོར་ས་ཁོངས་སྦེ་གཞི་བཙུགས་འབད་དེ་རྒྱ་གར་གཞུང་དང་གཅིག་ཁར་བསྟུན་གྲོས་འབད་ཞིནམ་ལས་རེལ་གྱི་ལམ་མཐུད་སྦྲེལ་འབད་ནི་གི་ཡང་ང་བཅས་ཀྱིས་ཁས་བླངས་ཡོད་ཟེར་ཞུ་ནི། ལགས། ད་འདི་ནང་ལུ་སྐར་མ་6་གི་རིང་ལུ་ནང་འཁོད་ནང་ལུ་ང་བཅས་ར་ངོ་ཚབ་ནང་འཁོད་ནང་ལུ་དྲི་བཀོད་ཀྱི་ལས་རིམ་ཞུ། ཨ་ནི་དང་པ་ར་ནཱ་གིས་གདམ་ཁ་གནང་སྟེ་གསུང་གནང་ལགས། ད་ནཱ་བུ་གིས་གསུངས་དེས་པ་ལགས། ད་ག་རི་ལམ་འདི་ཚུ་ཧེ་མ་ལས་གཞི་བཙུགས་འབད་ཡང་འདི་ཚུ་ཏེ་ད་ང་བཅས་ཀྱིས་ད་གདོང་ལེན་སྦོམ་ཤོས་ར་ག་ཏེ་འབད་རུང་ར་འཛམ་གླིང་འབྲུག་རྒྱལ་ཁབ་ངན་ལས་འདུག་པ་ལགས། ཅིག་གཙོ་བོ་གཙོ་བོ་འདི་ངན་ལས་ར་ཨིན་མས་པ་ལགས། ད་ནཱ་བུ་གི་ཚོགས་པ་གི་ཁ་ཐུག་ལས་ང་བཅས་འབྲུག་རྒྱལ་ཁབ་ལུ་ངན་ལས་བཀག་དམ་གྱི་དོན་ལུ་ཁས་བླངས་ག་བཟུམ་ཡོད་ག་ཨ་ནི་དྲི་བ་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་ངན་ལས་འདི་རྩ་མེད་བཏང་ཚུགས་ག་ཟེར་བ་ཅིན་འདི་མི་བདེན་ཟེར་ཞུ་ནི་ལགས། མར་ཕབ་ཚུགས་ག་ཟེར་བ་ཅིན་ཐད་རི་བ་རི་མར་ཕབ་འབད་ཚུགས་ཟེར་ཞུ་ནི་ལགས། གཞུང་ག་གིས་འབད་དེ་གིས་འབད་རུང་ད་ལྟོ་གི་ངན་ལས་ཀྱི་ཐད་ལས་འབདཝ་ད་ལུ་ངན་ལས་བཀག་དམ་ལྷན་ཚོགས་ལུ་ཧེ་མ་ཡང་མ་པ་གནང་བ་བྱིན་ཏེ་གིས་ར་ཡོད། ཁོང་འདི་ཚུ་ལུ་དབང་ཚད་བྱིན་ཏེ་གིས་ར་ཡོད། ལོགས་སུ་སྦེ་འབད་དེ་གིས་འབད་རུང་ཁོང་འདི་ཚུ་ལུ་རྒྱབ་སྐྱོར་འབད་དེ་གིས་ད་ངན་ལས་བཀག་དམ་ལྷན་ཚོགས་འདི་སྒྲིང་སྒྲིང་འགྱོ་ཞིནམ་ལས་ཁོང་ཚུ་གིས་ངན་ལས་ཀྱི་ལཱ་འདི་ཚུ་དེ་སྦེ་རྒྱལ་ཁབ་ནང་ལུ་ག་དེམ་ཅིག་སྦེ་ཐོན་པ་ཅིན་འདི་བཀག་དམ་འབད་ནི་གི་དོན་ལུ་དབང་ཚད་ཧེ་མ་ལས་ཡོད་མི་འདི་འཐུས་མ་སོང་བར་ཁོང་ཚུ་གིས་ཡང་འབད་དགོཔ་སྦེ་ང་བཅས་གཞུང་གི་ཁ་ཐུག་ལས་ག་འབད་དེ་གིས་འབད་རུང་དེ་སྦེ་ཞུ་དགོཔ་ཅིག་འདུག་ཟེར་ཞུ་ནི། མ་པ་མ་འབདཝ་མེན། ད་ལྟོ་ཡང་འབད་དེ་གིས་ར་ཡོད། དེ་ཁོང་ཚུ་གིས་ལྕོགས་གྲུབ་ཡར་དྲག་བཏང་ནི་གི་དོན་ལུ་མ་པ་ངན་ལས་བཀག་དམ་ལྷན་ཚོགས་འདི་གཞུང་འབིན་ལེགས་སོ་ཨིན། ག་ཅི་ལོ་ཐ་དད་ཀྱི་ལེགས་སོ་ཅིག་ཨིན་ལགས། དེ་ག་ཅི་ལོ་ངན་ལས་བཀག་དམ་ལྷན་ཚོགས་འདི་འདི་གཞུང་གི་འོག་ལུ་ཡང་མེན་ཟེར་ཞུ་ནི་ལགས། གཞུང་གིས་ཡང་འདི་ནང་ལུ་གནམ་མེད་ས་མེད་ལགས་སོ། བཀའ་དྲིན་ཆེ་ལགས། ལགཔ་རྐྱབ་པར་བཞག་དགོཔ་མིན་ནུག་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ང་རྣམ་རྟོག་ཅིག་ཡང་ལང་ཡི་ལགས། ད་ལྟོ་ང་བཅས་ཀྱི་འཆར་གཞི་འདི་ཚུ་འདི་ད་མི་སེར་དམངས་གཙོ་ཚོགས་པ་གིས་འགོ་འགོ་འདྲེན་ཟེར་ལགས། ང་བཅས་ནི་བསམ་རྩེ་ལས་བསྟན་འབྲུག་ཚུན་ཚོད་ཀྱི་ལམ་འདི་འཆར་གཞི་འདི་ཚུ་པུ་ར་འབད་ཚར་ཡི་ལགས། ད་ངེའི་དྲི་བ་འདི་ལགས། ང་བཅས་ཀྱིས་གཞུང་སྐྱོང་སྦེ་སྡོད་པའི་སྐབས་གནམ་མེད་ས་མེད་འདི་ཚུ་ཁག་བཏང་ཡི་པ་ལགས། ཏེ་ནད་ཡམས་ཀྱི་སྐབས་ལུ་ལེགས་ཤོམ་སྦེ་གཞུང་གི་ཕྱག་ཞུ་མ་ཚུགས་ཟེར། ད་ ཏེ་ག་དེམ་ཅིག་སྦེ་མི་སེར་དམངས་གཙོ་ཚོགས་པ་འདི་དེ་སྒང་གཞུང་སྐྱོང་སྦེ་སྡོད་པ་ཅིན་མི་སེར་འདི་ཚུ་ལུ་ག་དེ་སྦེ་འབད་འབདཝ་འོང་ག། དེ་ལས་དཔལ་འབྱོར་ལུ་ཡང་ཐོ་མ་ཕོག་པར་ལཱ་འདི་ག་དེ་སྦེ་འབད་འབདཝ་འོང་ག། འདི་ཨ་ཙི་སླབ་གནང་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། དེ་དུས་ཀྱི་ཁྱད་པར་ཨིན་ཟེར་ཞུ་ནི་ལགས། ད་ནཱ་བུ་གིས་མཉམ་རུབ་ཚོགས་པ་གི་གོ་སྐབས་ཐོབ་ད་ལུ་ནད་ཡམས་འདི་དེ་སྦེ་ཐོན་ཡི་ཟེར་ཞུ་ནི་ལགས། གཞུང་སྐྱོང་གི་གོ་སྐབས་ཐོབ་ད་ལུ་འདི་དེ་སྒང་མི་སེར་དམངས་གཙོའི་ཚོགས་པ་ཡོད་པ་ཅིན་ཐབས་ཤེས་གནས་སྐབས་གསརཔ་འདི་ཚུ་ཐད་རི་བ་རི་བཏོན་ཏེ་སྨོ་ཟེར་ཞུ་ནི་ལགས། ད་ག་བཟུམ་ཅིག་བཏོན་ཏེ་སྨོ་ཟེརཝ་ད་ལུ་དེ་སྒང་གི་གནས་སྟངས་ལྟ་ཞིནམ་ལས་དེ་སྒང་གི་གནས་སྟངས་དང་འཁྲིལ་ཏེ་གིས་ང་བཅས་ཀྱིས་ཐབས་ཤེས་བཏོན་ཏེ་སྨོ་ཟེར་ཞུ་ནི་ལགས། ཐད་ཀར་སྦེ་ཅིག་ཞུ་བ་ཅིན་ང་བཅས་ཀྱི་ནད་ཡམས་ཀྱི་སྐབས་ལུ་ཚར་ལྔ་དེ་ཅིག་འོང་ནི་མས། ང་བཅས་ལུ་བཀག་དམ་འབད་དེ་གིས་ལོག་ཌའུན་འབད་དེ་གིས་བཞག་པའི་གི་བཞག་སྟེ་གིས་དེ་སྦེ་ཡོད་ཟེར་ཞུ་ནི་ལགས། ཧེ་མ་ག་ཅི་ལོ་ནད་ཡམས་ཀོ་བིཌ་ཀྱི་སྐབས་ལུ་ལགས། ཨ་ནི་འདི་ད་ཚར་ལྔ་ལྔ་འདི་ནང་ལུ་བཀག་དམ་འབད་དགོཔ་འདི་ག་མ་དེ་ག་འདི་ཡང་ད་ཞིབ་དཔྱད་ཅིག་འབད་ད་པ་ཅིན་ཨ་ཙི་རེ་ད་འདི་ནང་ཡང་ད་ཡར་དང་མར་འབད་ནི་གི་ས་གོ་ཅིག་མཐོང་ཅི་ཟེར་ཞུ་ནི་ལགས། ལན་ཨ་ཙི་རིངམོ་སྦེ་འགྱོཝ་མས། ཨ་ཙི་མདོར་བསྡུ་ན་བཏུབ་ག་ལགས། ལགས་གོ་སྐབས་ཕར་གིས་བཞེས་ལགས། གོ་སྐབས་བཞེས། ད་མཉམ་རོགས་ལུ་ཅིག་ཞུ་དགོ་པས་ལགས། ནཱ་གིས་ད་ཅི་གསུངས་དེས་པ་ལགས། ང་བཅས་ར་ད་ཆུ་ཞིང་ཏེ་ལེགས་ཤོམ་མེད་མི་ཆ་ཁྱབ་སྟབས་མ་བདེ་མི་ཆ་ཁྱབ་འདི་ཏེ་ད་སྐམ་ཞིང་ལུ་བསྒྱུར་བཅོས་འབད་ནི་གི་ཐབས་ཤེས་སྒྲིག་ནི་ཨིན་ཟེར། ད་འདི་ང་གིས་ལྟ་བ་འདྲཝ་ཅིག་འབད་བ་ཅིན་ཏེ་དང་ཞག་གཅིག་ཁར་ལུ་ང་བཅས་ར་ད་གོ་ཤེས་ག་ཅི་གསར་བཏོན་མཛད་མི་འདི་བློན་ཆེན་བགྲེསཔ་ཨིན་པས། ཏེ་འདི་ནང་ལུ་ང་བཅས་ར་ National Land Use Zoning ཟེར་བའི་གི་ང་བཅས་ར་རྒྱལ་སྲིད་ཁྲིམས་དང་འབྲེལ་ཏེ་གིས་སྦེ་ཏེ་ཨ་ནི་གསར་བཏོན་འབད་ནུག་ཞུ་ནི། འདི་ཡང་ཏེ་ཧེ་མ་ད་ལྟོ་ང་བཅས་ཀྱི་བྷུ་ཊཱན་རྟེན་འབྲེལ་ཚོགས་པའི་གི་ཏེ་གཙོ་འཛིན་རྩ་ཆེ་ལྷན་ཚོགས་ནང་བཞུགས་པའི་སྒང་ལུ་ཨ་ནི་ཚུ་ཀྲིག་ཀྲི་སྦེ་ཞུ་སྟེ་2018ལས་ར་གྲ་སྒྲིག་ཧ་ལམ་ཡར་སོང་། ཨིན་རུང་ཏེ་སྟབས་མ་བདེཝ་ལུ་བརྟེན་ཏེ་གིས་སྦེ་འཕྲུལ་ཆས་ལུ་བརྟེན་ཏེ་གིས་སྦེ་སྟབས་མ་བདེཝ་ལུ་བརྟེན་ཏེ་གིས་ཁ་ཙ་ཁ་ཉིནམ་ཅིག་གིས་སྦེ་ཏེ་གྲུབ་མ་ཚུགས་པས་ཞུ་ནི། ད་ཨ་ནི་ཡོདཔ་ལུ་བརྟེན་ཏེ་གིས་སྦེ་ནཱ་གིས་ད་ལྟོ་དེ་སྦེ་སོ་སོ་འབད་ནི་ག་དེ་སྦེ་ཨིན་ན་མ་འདྲཝ་ག་དེ་སྦེ་འབད་ནི་ཨིན་ན་ཟེར་བ་ཅིན་ལགས། ལགས་བཀའ་དྲིན་ཆེ་ལགས། ང་གིས་ཞུ་མི་འདི་ཆུ་ཞིང་ཡོད་རེ་ཡོད་ཚད་ཅིག་བསྒྱུར་བཅོས་འབད་ནི་ཟེར་མེན་ཟེར་ཞུ་ནི་ལགས། ང་ཚར་གཉིས་ཞུ་ཡི་ལགས། ཆུ་ཞིང་བྱ་སྤྱོད་འབད་མ་བཏུབ་མི་འདི་ཚུ་ཨ་ནི་ནང་ལུ་བྱ་སྤྱོད་ཀྱི་དགོས་མཁོ་གཞན་འདི་ཚུ་ལུ་འདི་ཚུ་བཙུགས་ནི་གི་གནང་བ་སྤྲོད་ནི་ཟེར་ཞུ་ཡི་ལགས། འདི་ནཱ་གིས་གསུངས་ཏེ་ད་ནཱ་གི་གཙོ་འཛིན་གྱིས་ཧེ་མ་ས་ཆ་ལྷན་ཚོགས་ནང་ཕྱག་ཞུཝ་ད་ལུ་དེ་སྦེ་གཙོ་རིམ་སྒྲིག་སྟེ་གིས་ཨིན་པ་ཅིན་འདི་ཧེ་མ་ལས་ར་ལག་ལེན་ག་ཅི་སྦེ་མ་འཐབ་ཨིན་ན། མཇུག་མཐའ་མཇུག་ལུ་བཙག་འཐུ་རནམ་ད་ལུ་ད་ང་བཅས་གྲ་སྒྲིག་འབད་ཡི་ཟེར་ཞུ་དགོ་མི་གི་གནད་དོན་འདི་ག་ཅི་ཨིན་ན་འདི་ཧ་གོ་མ་ཚུགས་ཟེར་ཞུ་ནི་ལགས། ལགས། ཀརྨ་ཆོས་ལགས་གོ་སྐབས་བཞེས་གནང་ལགས། མི་སེར་དམངས་གཙོའི་ཚོགས་པ་གི་ད་ངོ་ཚབ་ལུ་དྲི་བ་ཅིག་ལགས། ད་ང་བཅས་ད་རེས་ནངས་པ་སྐྱིན་འགྲུལ་མ་ཐོབ་མི་དཀའ་ངལ་འདུག་པ་ལགས། ཏེ་ཨ་ནི་མ་ཐོབ་མི་འདི་ཅིག་སྔོན་མ་ད་མི་སེར་དམངས་གཙོའི་ཚོགས་པ་གཞུང་སྐྱོང་སྦེ་སྡོད་པའི་སྐབས་ལུ་BOIC སླབ་སྦེ་གཞི་བཙུགས་འབད་ཡི་པ་ལགས། དེ་སྒང་ལུ་བཟོ་གྲྭ་ཁྲི་ཁང་ཆུང་ཀུ་ཚུ་མ་འདྲཝ་ཏེ་མང་ཤོས་སྦེ་ཐོན་ཡི་ལགས། ཏེ་ཅིག་འདི་ང་བཅས་ར་ཕར་རྒེད་འོག་ལུ་ཡོད་ལགས། ད་ལྟོ་ཨ་ནི་སྦེ་ལུས་ནུག་ལགས། དེ་གིས་ཏེ་མཐུན་རྐྱེན་ག་དེ་སྦེ་ཐོན་ག་མི་ཤེས། ཏེ་ཅིག་ཨ་ནི་BOIC ཁ་ཐུག་གིས་སྦེ་ང་བཅས་ད་ལྟོ་སྐྱིན་འགྲུལ་མ་ཐོབ་མི་དཀའ་ངལ་འདི་ཅིག་དེ་གིས་སྦེ་བཀལ་བཀལཝ་མེན་ག་ཟེར་བའི་ཏེ་དྲི་བ་འདི་ནཱ་ལུ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་དུས་ཚོད་ཐུང་སུ་ཅིག་ཨིན་པས། BOIC འདི་ང་བཅས་ཀྱི་མི་སེར་གྱི་ཁེ་ཕན་ལུ་བལྟ་སྟེ་གིས་འབྲུག་པའི་མི་སེར་གྱི་ཁེ་ཕན་ལུ་བལྟ་སྟེ་གིས་གཞི་བཙུགས་འབད་འབདཝ་གི་ལས་འགུལ་ཅིག་ཨིན་ཟེར་ཞུ་ནི་ལགས། སྐྱིན་འགྲུལ་ལེན་ཞིནམ་ལས་ལཱ་འབད་ནི་གི་དོན་ལུ་བརྩོན་ཤུགས་བསྐྱེད་ནི་གི་དོན་ལུ་མི་སེར་ལུ་རྒྱབ་སྐྱོར་གཞུང་གི་ཁ་ཐུག་ལས་འབད་འབདཝ་ཅིག་ཨིན་ཟེར་ཞུ་ནི་ལགས། དེ་གིས་སྦེ་ད་ལྟོ་སྐྱིན་འགྲུལ་མ་ཐོབ་མི་གི་གནད་དོན་འདི་ལས་བརྟེན་ཏེ་གིས་འགྱོ་འགྱོཝ་རྩ་ལས་ར་མེན། དེ་སྦེ་ཐུགས་བསམ་བཞེས་མ་ད་ཟེར་ཞུ་ནི་ལགས། BOIC གི་ཐོག་ལས་སྦེ་ལས་འགུལ་ལེ་ཤ་ཅིག་ར་ལེགས་ཤོམ་སྦེ་གྲུབ་འབྲས་ཅན་ཅིག་སྦེ་མཐར་འཁྱོལ་ཅན་ཅིག་སྦེ་འགྱོ་སྟེ་གིས་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ཞུ་གེ་ལགས། ད་ནཱ་བུ་གི་བར་ན་གི་དྲི་བཀོད་ཀྱི་ལས་རིམ་འདི་དེམ་ཅིག་སྦེ་རྫོགས་ཟེར། ང་ར་དང་གཅིག་ཁར་ལུ་སྐར་མ་གཉིས་ཀྱི་གོ་སྐབས་ཞུ་ནི་ཡོད། ད་དེ་ཞུ་གེ་ལགས། ནཱ་གིས་གསུངས་དེ་ལགས་ཕྱིའི་མ་རྩ་གཞི་བཙུགས་FDI ལགས། FDI འདི་གི་ལས་བརྟེན་ཞིནམ་ལས་དཔལ་འབྱོར་སྒྲིང་སྒྲིང་བཟོ་ནི་རྩ་བརྟན་བཟོ་ནི་གི་དོན་ལུ་FDI གི་ས་གོ་ལེ་ཤ་ཅིག་ར་ཡོད་ཡོད་ཟེར། FDI གུ་གཙོ་བོ་བཏོན་ནི་ཟེར། ས་གོ་གསུམ་ག་ཅི་ངོས་འཛིན་འབད་དེ་ཡོད་ག་ཨ་ནི་གསུམ་ནཱ་གིས་ཧིང་སངས་ས་སྦེ་གསུང་གནང་ཞུ་ནི། ལགས་བཀའ་དྲིན་ཆེ་ལགས། FDI ནང་ལུ་གཙོ་བོ་བཏོན་ཏེ་གིས་FDI གི་ཐོག་ལས་སྦེ་ང་བཅས་ཀྱི་རྒྱལ་ཁབ་ནང་ལུ་ཕྱིའི་མ་རྩ་གཞི་བཙུགས་ནང་ན་འབག་ཚུགས་པ་ཅིན་འདི་གི་ཐོག་ལས་སྦེ་ང་བཅས་ཀྱི་དཔལ་འབྱོར་ཡར་དྲག་འབད་ནི་ལུ་ཕན་ཐོགས་སྦོམ་ཅིག་འབྱུང་ནི་མས་ཟེར་ཞུ་ནི་ལགས། འདི་ ལས་འགུལ་གྱི་ཐོག་ལས་སྦེ་ད་ག་དང་ག་ལས་འགུལ་ཨིན་ན་ཟེར་བ་ཅིན་ད་ཐད་ཀར་སྦེ་ད་མིན་ནུག། དེ་འབདཝ་ད་ལུ་ཕྱི་མ་རྩ་40་འདི་ཕྱི་རྒྱལ་ཁབ་ལས་རོགས་མ་རྩ་40་འབད་མི་འདི་ཚུ་དང་གཅིག་ཁར་བསྟུན་གྲོས་ཅིག་འབད་ཞིནམ་ལས་ཁོང་འདི་ཚུ་ཏི་རུ་ཡོད་མི་འདི་ཚུ་ཕྱུགཔོ་འདི་ཚུ་དང་གཅིག་ཁར་བསྟུན་གྲོས་འབད་ཞིནམ་ལས་ཁོང་འདི་ཚུ་གི་ལས་འགུལ་ནཱ་འབྲུག་རྒྱལ་ཁབ་ནང་བཙུགས་ད་པ་ཅིན་འདི་གི་ཐོག་ལས་སྦེ་ང་བཅས་ཀྱི་དཔལ་འབྱོར་གོང་འཕེལ་གཏང་ནི་ལུ་ལྷན་ཐབས་འབྱུང་ནི་གི་ས་གོ་ཅིག་མཐོང་ཅི་ཟེར་ཞུ་ནི་ལགས། ད་ཕྱི་མ་རྩ་བཙུགས་མི་འདི་ཚུ་ལུ་སེམས་ཤུགས་བྱིན་ཁོང་དང་གཅིག་ཁར་ལུ་ཏེ་བསྟུན་གྲོས་རྐྱབ་སྟེ་འབད་བ་ཅིན་ད་ལྟོ་ང་བཅས་ཀྱི་ཚོགས་པའི་ཁས་བླངས་ནང་ལུ་ཧིང་སངས་ས་ཚུད་འདུག། ནཱ་གིས་གསུངས་དེ་སྦེ་ལགས། FDI་ལུ་བརྟེན་ཞིནམ་ལས་དཔལ་འབྱོར་རྩ་བརྟན་བཟོ་ནི། ད་ལྟོ་ཨ་ནི་FDI་བཙུགས་ས་གི་ས་གོ་ར་ཏན་ཏན་ཅིག་མེདཔ་བཟོ་མི་གི་ཚོར་སྣང་རེ་བྱུང་སྲིད་ཅི་ལགས། དེ་ས་གོ་གསུམ་གསུངས་གནང་ཟེར་ང་རའི་ཁ་ཐུག་ལས་གསོལ་འདེབས་སྦེ་ཞུ་ཞུཝ་ཨིན་ལགས། FDI་གི་ས་གོ་འདི་ད་ལྟོ་འབདཝ་ད་ང་བཅས་ཀྱི་IT་ནང་ལུ་བཙུགས་ནི་གི་ཅིག་ཡོད་པས་ཟེར་ཞུ་ནི་ལགས། ག་ཅི་ལོ་འཕྲུལ་རིག་ནང་ལུ་བཙུགས་ནི་གི་ཅིག་ཡོད་པས། ཏེ་གཅིག་འདི་སོ་ནམ་ནང་ལུ་ལགས། ནང་ལུ་ཡང་ང་བཅས་ཀྱི་འོས་འབབ་དང་བསྟུན་ཏེ་གི་FDI་འབག་ཚུགས་པ་ཅིན་འདི་ནང་ལུ་ཡང་བསྟུན་གྲོས་འབད་ཞིནམ་ལས་ཡོད་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་ད་གསུམ་པམ་འདི་ང་བཅས་ཀྱི་ཨ་ནི་གློག་མེ་གི་ག་རི་ཡོད་པ་ལགས། ཨི་ལེག་ཊིག་བེ་ཧི་ཀལསི། ཨ་ནི་གི་ཅ་ཆས་འདི་ཚུ་ནཱ་ར་འགྱོ་ནི་གི་དོན་ལུ་FDI་དང་གཅིག་ཁར་བསྟུན་གྲོས་འབད་དེ་གི་ཡོད་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་སྐོར་ཐེངས་དང་པ་འདི་ཨ་ནེམ་ཅིག་ཞུ་ནི་ལགས། སྐོར་ཐེངས་དང་པ་འདི་ནང་ལུ་ད་ཚོགས་པའི་གི་ལྟ་བ་དང་གཞི་རྩ་ཡང་གསལ་བཤད་གནང་ཚར་ཡི། དེ་ནང་ལུ་ཏེ་རྩོད་བསྡུར་ཁོང་ར་མི་ངོམ་གྱི་ནང་ན་ང་ར་དང་གཅིག་ཁར་ལུ་སྐར་མ་གཉིས་གཉིས་གོ་སྐབས་ལེགས་ཤོམ་ཨིན་ལགས། ད་ཨ་ནི་ཅིག་ང་ར་གིས་ག་ར་ཞུ་ཚར་ཡི་ཞུ་ནི་ལགས། ད་ནཱ་ལས་མར་ལུ་ང་བཅས་གོ་རིམ་གཉིས་པ་ནང་འབད་བ་ཅིན་དོན་ཚན་གདམ་ཁ་གནང་ནི་གི་ཏེ་ད་གོ་རིམ་འདི་དོན་ཚན་དང་པ་ལས་ལྔ་པ་ཚུན་ཚོད་འདི་བཏོན་གནང་ཞུ་གེ། དོན་ཚན་དང་པ་ལས་ལྔ་པ་ཚུན་ཚོད་ཕུལ་ཞིནམ་ལས་ཏེ་ལགས་ནཱ་ལས་དོན་ཚན་གདམ་ཁ་རྐྱབ་སྦེ་དེ་གུ་ལུ་གསལ་བཤད་སྐར་མ་3་གནང་། ཏེ་དེ་དང་འཁྲིལ་འཁྲིལ་བའི་ཏེ་གོ་རིམ་འདི་ཚུ་ང་ར་ཞུ་གེ་ལགས། ལགས། ནཱ་ང་རའི་གཙོ་བོ་བཞུགས་མི་འདི་འབྲུག་མཐུན་སྒྲིལ་ཚོགས་པ་ནཱ་གི་ངོ་ཚབ་ལུ་ཁྱོད་ཀྱིས་དོན་ཚན་ཅིག་གདམ་ཁ་རྐྱབ་སྟེ་སྦེ་བཀའ་དྲིན་བསྐྱང་གནང་ཞུ་གེ་ལགས། དོན་ཚན་ག་དེ་བཞེས་ནི་ཨིན་ན་ཅིག་ལགས། བཞི་པ་ལགས། ལགས། དོན་ཚན་བཞི་པ་འདི་མས་སྨོ་ལགས། ད་དོན་ཚན་བཞི་པ་འདི་ཁ་ཕྱེ་བཀའ་དྲིན་བསྐྱང་གནང་ཞུ་གེ་ལགས། ཡུན་བརྟན་ཁྲིམས་ལུགས་ཟེར་མས་ལགས། ཡུན་བརྟན་ཁྲིམས་ལུགས། ལགས་ལགས་བཀའ་དྲིན་ཆེ། ད་ང་བཅས་ར་ད་ཡུན་བརྟན་ཁྲིམས་ལུགས་འདི་ད་ང་བཅས་ཁས་བླངས་ནང་ཡོད་ལགས། འདི་ཞབས་ཏོག་འབད་རུང་ད་དེ་ལས་བྱུང་མི་གནས་སྟངས་འདི་ཚུ་ག་ར་ཡོངས་འབྲེལ་གྱི་ཐོག་ལས་སྦེ་ལགས། ད་ཌི་ཇི་ཊའིཛ་སླབ་མས་པ་ལགས། ད་འདི་དུས་རབས་21་ནང་ག་ཅི་སྦེ་ཟེར་བ་ཅིན་ད་ལོ་རྒྱུས་ཅིག་འདི་ད་ང་བཅས་ར་དྭངས་གསལ་གྱི་ཐོག་ལས་ལགས། ད་འགན་འཁྲི་འདི་ཚུ་ཐོབ་ཞིནམ་ལས་ད་མི་སེར་འདི་ཚུ་ད་ཞབས་ཏོག་ཞུ་བར་འགྱོཝ་ད་འབད་རུང་འདྲ། ད་རེས་ད་རུང་དུས་རབས་21་ནང་ང་བཅས་ཕར་ཨ་མེ་རི་ཀ་ཕྱུགཔོ་རྒྱལ་ཁབ་ཕར་ལས་ཕར་འདི་ད་ཨ་ནི་འདི་ད་ག་ར་ཡོངས་འབྲེལ་གྱི་ཐོག་ལས་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་མ་ཤིན་ལར་ནིང་ཨ་ནི་འདི་ཚུ་བཙུགས་ཏེ་འདུག་ལགས། ད་ཇུ་ཌི་ཤ་རི་ཨ་ནི་ནང་ཏེ་ག་ཅི་སྦེ་ཟེར་བ་ཅིན་ད་ཨ་ནི་ཨ་ནི་བཟུམ་གནས་སྟངས་ནང་འདི་ད་འདྲ་མཉམ་སྦེ་ག་ར་ལུ་གྲུབ་འབྲས་ཐོན་དགོཔ་འདྲཝ་ཅིག་འབད་བ་ཅིན་ད་གཅིག་འདི་འཕྲུལ་རིག་གི་ཐོག་ལས་ར་འགྱོ་དགོ་པས་པ་ལགས། ག་ཅི་སྦེ་ཟེར་བ་ཅིན་ང་བཅས་ར་མི་སེར་འདི་ད་ཕྱི་འགྱུར་འགྱོ་ནི་གི་ཨ་ནི་ག་ཡེ་སྨོ་ལགས། ད་ཁོང་འཕྲུལ་རིག་གི་ འཕྲུལ་རིག་དོན་དག་ང་ལོག་ཚར་ཞུ་གེ་ལགས། ཡུན་བརྟན་ཁྲིམས་ལུགས་ལགས། ཨིང་སྐད་ནང་ལུ་ཡོད་ཟེར་ཞུ་ནི་ལགས། ཨ་ནི་ས་གཟིགས་འབད་ཞིནམ་ལས་ལགས། ཡུན་བརྟན་ཁྲིམས་ལུགས་ལགས། ཨ་ནི་གུ་ལུ་གཞི་བཞག་ན་འཕྲུལ་རིག་གི་ཏེ་ད་གསལ་བཤད་མེན་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ད་འཕྲུལ་རིག་ལག་ལེན་འཐབ་འདྲཝ་ཅིག་འབད་བ་ཅིན་ཏེ་ག་ར་ལུ་ད་འདྲ་མཉམ་དང་དྲང་བདེན་གྱི་ཐོག་ལས་སྦེ་ད་ལག་ལེན་འཐབ་ཚུགས་པས་པ་ལགས། ད་ག་ཅི་འབད་དེ་འབད་ཟེར་ཅི་རུང་ར་ཌི་སི་ཤཱན་འབད་རུང་ར་ག་ཅི་འབད་ཏེ་ང་བཅས་ར་ད་རུང་ར་ཨ་ནི་ཞབས་ཏོག་བྱིནམ་ད་གནངམ་ད་ད་ཅི་ཞུ་དོ་བཟུམ་སྦེ་ཅིག་ང་བཅས་ཀྱི་ཁས་བླངས་ནང་ཡང་ལགས། ཟླཝ་གསུམ་ནང་མི་སེར་ལུ་ད་དཔལ་འབྱོར་གོང་འཕེལ་གྱི་དོན་ལུ་ཞབས་ཏོག་ཅིག་ག་ནི་བ་སྒྲིང་སྒྲིང་སྦེ་བྱིན་དགོ་པས་ལགས། ཏེ་ང་བཅས་ར་ཡུན་བརྟན་གྱི་ཨ་ནི་བྱིནམ་ད་འདི་ང་བཅས་ད་མི་སེར་གྱི་རྐྱངམ་ཅིག་མེན་པར་ཞིནམ་ལས་ད་འཕྲུལ་རིག་ཨ་ཙི་ཅིག་ལག་ལེན་འཐབ་པ་ཅིན་ཏེ་གནམ་མེད་ས་མེད་ག་ལུ་ཡང་འདྲ་མཉམ་དང་དྲང་བདེན་གྱི་ཐོག་ལས་སྦེ་ར་གྲུབ་འབྲས་འདི་ཚུ་ཐོབ་ནི་མས་པ་ལགས། དེ་སྦེ་ཞུ་བ་ཅིན་ང་བཅས་ཁས་བླངས་ཟེར་རུང་ད་གནམ་མེད་ས་མེད་ཅིག་ལམ་ལུགས་ཅིག་བསྒྱུར་བཅོས་འབད་ནི་གི་གོ་སྐབས་ཡོད་ལགས། 108 ཉིནམ་ནང་ཉིནམ་རེ་རེ་ནང་108་འགྱོ་བཏུབ་མི་ལམ་ལུགས་འདི་བཞག་མ་བཏུབ་མི་འདི་ཚུ་འདི་བཏོན་བཞག་པས། ད་གཅིག་འདི་ང་བཅས་ར་ནཱ་ཁ་འབྱལ་ནི་གི་གནམ་མེད་ས་མེད་འདུག་ལགས། ཌི་བོརསི་ཀེསི་འདི་ཚུ་ཨ་ནི་འདི་ལགས། ད་ཨ་ཙི་ཅིག་ང་བཅས་ཀྱིས་ལོ་གཅིག་འབད་རུང་ལོ་གཉིས་དེ་ཅིག་བཞག་པ་ཅིན་གྲུབ་འབྲས་མ་ཐོན་ནི་གི་དོན་ལུ་མི་འདི་ཚུ་ཏེ་ཁ་འབྱལ་ནི་གི་ཉེན་ཁ་མངམ་སྦེ་འགྱོཝ་མས་ཉུངམ་སྦེ་འགྱོཝ་མས་པ་ལགས། དེ་འབདཝ་ལས་བརྟེན་ཏེ་ཨ་ནི་འདི་ལགས་ཡུན་བརྟན་དེ་ལས་འདྲ་མཉམ་འདྲ་མཉམ་འདི་འགྱོ་ནི་གི་ནི་ཨ་ནི་གོ་སྐབས་ཡང་ཐོབ་ཡི། ཏེ་ང་བཅས་ལུ་སྤྱི་བདེ་སྲུང་སྐྱོབ་ལགས། ཏེ་དབང་པོ་ལྔ་ནང་གཅིག་འདི་ག་ཅི་ཡོད། ཡུན་བརྟན་ཁྲིམས་ལུགས་གུ་ཨིན་ལགས། ཡུན་བརྟན་ཁྲིམས་ལུགས་གུ་ད་ནཱ་གི་གསལ་བཤད་འདི་ག་ར་ཕྱི་ཁར་ཡར་སོ་ཡི། ད་མ་ང་དྲི་བ་ག་ཅི་གུ་གཞི་བཞག་སྟེ་ཞུ་ན་མི་ཤེས་མ་ཤེསཔ་འགྱོ་ནི་མས། ཨ་ནི་ཡུན་བརྟན་ཁྲིམས་ལུགས་ལགས། ཨིང་སྐད་ནང་ལས་ནཱ་གུ་འབད་བ་ཅིན་equitable application ཨ་ནི་ག་ཅི་འདུག་ལགས། ཨ་ནི་ཅིག། ཏེ་གྲུབ་འབྲས་འདི་ག་ར་ལུ་འདྲ་མཉམ་དང་དྲང་བདེན་གྱི་ཐོག་ལས་སྦེ་བྱིན་དགོ་པས་ལགས། ག་ཅི་སྦེ་ཟེར་བ་ཅིན་མི་སེར་འདི་ཚུ་སྟབས་མ་བདེཝ་ཐོན་ནི་གི་ཉེན་ཁ་ཡང་ཏེ་སེམས་ཤི་ག་ར་ལུ་ད་གཅིག་སྦེ་ལགས། ཏེ་ཆགས་སྡང་ཕྱོགས་རིས་མེད་པར་ལགས། ཏེ་གཅིག་ཆགས་སྡང་ཕྱོགས་རིས་མེད་མི་འདི་ནི་ཏེ་ཨི་ཀུའི་ཊེ་བཱལ་འདི་ག་དེ་སྦེ་འགྱོ་འོང་ཟེར་བ་ཅིན་ཁྲིམས་སྒྲིག་འདི་ལག་ལེན་འཐབ་ར་འཐབ་དགོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་ནཱ་གི་ད་དོན་ཚན་འདི་དང་རིགས་བསྒྲེས་ཏེ་སྦེ་ང་ར་གིས་ལོག་ཅི་ར་ཚར་གཉིས་དེ་ཞུ་ཡི་དགོངསམ་མ་ཁྲེལ། དོན་ཚན་རིགས་བསྒྲེས་ཏེ་མ་ཞུ་བ་ཅིན་ག་གིས་མ་གསུངས་ཏེ་འབད་རུང་ང་མ་ཞུ་ཟེར་ར་ཞུ་འོང་ལགས། ང་གཅིག་གིས་ཞུ་སྟེ་མ་ཞུ་རུང་ཞུ་སྟེ་ཞུ་རུང་མ་ཞུ་ཟེར་བའི་གི་ལོ་རྒྱུས་ཤེས་དགོཔ་ག་ནི་མེད། ནཱ་གི་ནང་ལུ་ཡུན་བརྟན་ཁྲིམས་ལུགས་ཟེར་མས་ལགས། ཁྲིམས་ལུགས་འདི་ཚུ་སྤྱི་ཚོགས་ལས་གྲུབ་མི་འདི་ཚུ་གིས་བརྩམ་མས་ལགས། ཏེ་ཡུན་བརྟན་མེདཔ་ལས་བརྟེན་ཏེ་སྦེ་ཏེ་ཡུན་བརྟན་མེད་མི་གི་ཁྲིམས་ལུགས་ག་ཅི་ག་ཅི་ར་བཟུམ་ཅིག་ནང་དེ་གུ་གསལ་བཤད་གནང་དགོ་པས། དེ་ར་འབད་རུང་དུས་ཚོད་ཚང་ཟེར། ད་ང་ར་དང་གཅིག་ཁར་ལུ་སྐར་མ་4་གི་གོ་སྐབས་འདི་ཞུ་གེ་ཞུ་ནི་ལགས། ལགས་ཨ་ནི་གུ་ལུ་ནཱ་གིས་ཨ་ནི་གཟིགས་པ་ཅིན་བཙག་འཐུ་ལས་གྲུབ་སྟེ་འོང་མི་ཚུ་གིས་ཁྲིམས་འདི་ཡུན་བརྟན་སྦེ་བཞག་ནི་ནང་ལུ་བར་རྐྱེན་ཅིག་རྐྱབ་མེན་ན་ཟེར་བའི་གི་དོགས་པ་སེལ་གནང་འོང་ནི་མས་ལགས། གཅིག་འདི་ད་ཨ་ནི་བཟུམ་ཁྲིམས་སྲིད་བྱུས་འདི་ཚུ་བརྩམ་ད་ང་བཅས་ཀྱིས་ད་མ་འོངས་པ་ཤོརཊ་ཊརམ་མེན་པར་ཨ་མ་ལོ་10་ཡུན་རིང་ཡུན་བརྟན་གྱི་སྒོ་ལས་སྦེ་སཱས་ཊེ་ནེ་བི་ལི་ཊི་ཨ་ནི་དགོ་པས་ལགས། དེ་འབདཝ་ལས་བརྟེན་ཏེ་ང་བཅས་ར་ད་འབྲུག་མཐུན་སྒྲིལ་ཚོགས་པ་ཡང་སླབ་ནི་ཡོད་ལགས། གཞན་གྱི་དམངས་ལོ་བ་ལུ་སྒེར་གྱི་དུམ་བཅའ་དགོ་པས་ཟེར། ག་ཅི་སྦེ་ཟེར་བ་ཅིན་ད་རང་གི་ད་འགན་ཁུར་འགན་འཁྲི་འབག་སྟེ་གིས་སྦེ་ཐོན་ཐོནམ་ཨིན་མས་ལགས། གདོང་ཁར་ང་བཅས་འབྲུག་རྒྱལ་ཁབ་ད་ལྟོ་དཔལ་འབྱོར་གྱི་ར་ལོ་རྒྱུས་ཐོནམ་མས་པ་ལགས། དེ་འབདཝ་ལས་བརྟེན་ཏེ་ཁྲིམས་སྲིད་བྱུས་ག་བརྩམས་ཏེ་འབད་རུང་ར་ང་བཅས་ཀྱི་མ་འོངས་པ་འདི་ཨ་ཐེ་བལྟ་དགོ་ནི་གི་དུས་ཚོད་རན་ཡི་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་ནཱ་བུ་བཙག་འཐུ་གྲུབ་ཡར་སོང་བ་ཅིན་ཧེ་མ་བརྩམས་ཏེ་ཡོད་མི་གི་ད་ད་ལྟོ་ད་ཞུ་དོ་བཟུམ་སྦེ་བཙག་འཐུ་ལས་གྲུབ་པའི་སྒང་ལས་གཞུང་དང་པ་གིས་བརྩམས་ཏེ་གཉིས་པ་གིས་བཤུབ། གཉིས་པ་གིས་ཏེ་གསུམ་པ་གིས་བཤུབ། གསུམ་པ་འདི་བཞི་པ་གིས་བཤུབ་སྟེ་སྦེ་འགྱོ་སྒང་ལས་རང་རང་སོ་སོའི་ཁས་བླངས་གུ་གཞི་བཞག་སྟེ་སྦེ་ཏེ་ཁས་བླངས་སྒྲུབ་དགོ་པའི་གནས་སྟངས་ལས་བརྟེན་ཏེ་གིས་སྦེ་ཁྲིམས་ལུགས་འདི་ཚུ་ཡུན་བརྟན་སྦེ་བཞག་མི་ཚུགས་སྨོ་ཤིག་ལགས། ད་ཧེ་མ་བཞེངས་ཏེ་ཡོད་མི་ཚུ་ཡུན་བརྟན་སྦེ་བཞག་ནི་གི་ཐབས་ཤེས་ཅིག་བྱུང་ཚུགས་ནི་མས་ག་ལགས། ཨིན་མས་ལགས། ད་དཔྱེ་ཅིག་ཞུ་ཡ་ལགས། ད་གཞུང་དང་པ་སྐབས་ད་ང་བཅས་ག་ར་གིས་མཁྱེན་ལགས། ཨེ་ཇུ་ཀེ་ཤཱན་སི་ཊི་ཟེར་ད་ལྟོ་ལྷོདཔ་འདྲཝ་ཅིག་འབད་བ་ཅིན་ག་དེམ་ཅིག་ཕན་ཐོགས་ནི་མས་ལགས། ང་བཅས་ནད་ཡམས་ཀོ་བིཌ་ཀྱི་སྐབས་ལུ་ཡང་ཏེ་ད་ལྟོ་སྲིད་བར་ན་མ་གཟིགས་ཏེ་གིས་སྦེ་ག་ར་རྒྱལ་ཁབ་ཀྱི་དོན་ལུ་མ་འོངས་པ་གི་དོན་ལུ་ང་བཅས་མི་སེར་ག་ར་ལུ་ཕན་ཐོགས་ནི་གི་དོན་ལུ་ད་རང་རང་སོ་སྲིད་བར་ན་མ་བཙུགས་ཏེ་གིས་སྦེ་རྒྱལ་ཁབ་ལུ་ར་ཕན་ཐོགསཔ་འདྲཝ་ཅིག་འབད་བ་ཅིན་ང་བཅས་ག་ར་ལུ་འཐུས་མི་སྦེ་འབད་རུང་འདྲ་ག་ཚོགས་ཁང་ནང་བསྟུན་གྲོས་རྐྱབ་ཞིན་ན་སྦེ་ཡུན་བརྟན་གྱི་དོན་ལུ་ལོང་ཊརམ་སྦེ་ཨ་ནི་འཆར་གཞི་སྒྲུབ་ནི་འདི་གནམ་མེད་ས་མེད་གལ་ཆེ་བས་ཟེར་མནོཝ་མས་ལགས། ལགས། སྤྱི་ཚོགས་ལས་གྲུབ་སྟེ་ཡོད་པའི་གི་ཁྲིམས་ལུགས་ཅིག་ཡུན་བརྟན་སྦེ་ལག་ལེན་འཐབ་མ་ཚུགས་པའི་གི་དཔེ་ཅིག་གསུང་གནང་ཚུགས་པ་ཅིན་ལགས། ཨ་ནི་ཟེར་ལགས། ད་ཨེ་ཇུ་ཀེ་ཤཱན་སི་ཊི་ཁ་ས་ཧེ་མ་གཞུང་དང་པ་སྐབས་འབད་མི་འདི་གཉིས་པ་ནང་འོངམ་ད་ཨ་ནི་ཆ་མེད་བཏང་སྟེ་ད་ལྟོ་གི་གནས་སྟངས་ནང་ང་བཅས་དོ་རུང་ཁས་བླངས་ནང་ཡང་ཡོད་ལགས། ཕར་ཕྱི་ཁ་ལས་ང་བཅས་སློབ་ཕྲུག་འདི་ཚུ་འོང་པ་ཅིན་ཏི་རུ་བཟོ་ཚུགས་ལགས། རོགས་ཨོསི་ཊྲེ་ལི་ཡ་རྒྱལ་ཁབ་འགྱོ་འོང་མི་ང་བཅས་ཀྱིས་གནམ་མེད་ས་མེད་སྤུས་ཚད་ལེགས་ཤོམ་བཟོ་ཞིན་ན་སྦེ་ད་ཚན་རིག་ད་ལྟོ་སི་ཊེམ་ང་བཅས་ཁས་བླངས་ནང་ཡོད་ལགས། ཨ་ནི་ཚན་རིག་འཕྲུལ་རིག་དེ་ལས་བཟོ་རིག་དེ་ལས་ང་བཅས་ཨ་ནི་མེ་ཐེ་མེ་ཊིཀསི་སླབ་མས་པ་ལགས། ཨ་ནི་གི་སློབ་གྲྭ་འདི་འབདན་རྫོང་ཁག་གཅིག་གཅིག་ནང་ང་བཅས་གཞི་བཙུགས་འབད་ནི་གི་འཆར་གཞི་ཡང་ཡོད་ལགས། དེ་འབདཝ་ལས་བརྟེན་ཏེ་ང་བཅས་ང་འབྲུག་པའི་མི་སེར་ལུ་ལྕོགས་གྲུབ། ཨ་ནི་ད་ནཱ་གིས་དཔེ་ཅིག་སྟོན་ཏེ་ཡང་ད་དཔེ་དེ་ལས་ལྷག་སྟེ་སྦེ་སོ་སོ་ཡོད་དོ། ཨ་ནི་ཁྲིམས་ལུགས་འདི་བརྩམ་ད་ལུ་ཡུན་བརྟན་གྱི་དོན་ལུ་ར་བརྩམ་བརྩམ་མས། དེ་འབདཝ་ད་ལུ་ནཱ་ཕར་ལོ་གཅིག་དང་གཉིས་ནང་ར་འགྱུར་བཅོས་འགྱོ་བའི་གནད་དོན་འདི་སྲིད་ཚོགས་ལས་གྲུབ་སྟེ་མི་ཚུ་གིས་སྲིད་ཚོགས་ལས་གྲུབ་མི་འདི་ཚུ་གིས་སྦེ་འགྱུར་བཅོས་བཏང་དོ་བཟུམ་མའི་གི་ཚོར་སྣང་ག་ར་བྱུང་སྟེ་སྦེ་སྲིད་དེ་ཡར་སོང་འདུག་པ་ལགས། ཨ་ནི་འབདཝ་ལས་དཔེར་ན་ཏམ་ཁུ་དམ་འཛིན་གྱི་བཅའ་ཁྲིམས་འདི་ཡུན་བརྟན་གྱི་ཁྲིམས་ལུགས་སྦེ་བརྩམས་ནུག་ལགས། དེ་འབདཝ་ད་ལག་ལེན་ལེགས་ཤོམ་སྦེ་འཐབ་མ་ཚུགས་པས། ད་ང་ནཱ་དཔེ་སྦེ་ཞུ་ད་གེ་ལགས། ཨ་ནི་འདི་ཚུ་ག་ཅི་ལས་བརྟེན་ཏེ་སྦེ་འགྱོ་མ་ཚུགསཔ་སྨོ་ཟེར་བའི་གི་ཏེ་ད་དོགས་པ་འདི་སེལ་གནང་དགོ་པས་ལགས་ནཱ་གིས། ཨ་ནི་ཟེར་ལགས། ད་ང་བཅས་ར་འགན་ཁུར་འགན་འཁྲི་འབག་སྟེ་གིས་སྦེ་ལགས། ང་བཅས་ཀྱིས་ཕར་ཚོགས་ཁང་ལས་ཕར་ང་བཅས་ཚོགས་རྒྱན་གྱི་དོན་ལུ་རྐྱངམ་ཅིག་མེན་པར་ཞིན་ན་སྦེ་ད་ང་བཅས་རྒྱལ་ཁབ་ཀྱི་དོན་ལུ་ལགས། ད་ལྟོ་ང་གིས་གནས་འདི་ཅིག་ཡོད་ལགས། ཏམ་ཁུ་གི་ཨ་ནི་གཞུང་ཁ་ཙ་ཁ་ཉིནམ་གི་ད་ཐེར་འབུམ་གཅིག་དང་ཚག་བཞི་འདུག་ལགས། བི་པི་སི་དང་ཨེསི་ཨེམ་སི་ཨེལ་བསྡོམས་ཏེ་གིས་སྦེ་འོང་འབབ་ཡང་ཨ་ནི་འགྱོཝ་མས་པ་ལགས། ནང་འདྲེན་འབད་ནི་འདི། ད་ཁྲིམས་ཨ་ནི་བཟུམ་གྱི་ད་ལྟོ་ང་བཅས་དཔལ་འབྱོར་ལུ་གནོད་པ་ཡོད་པ་ལགས། ད་དཔལ་འབྱོར་འདི་གོང་འཕེལ་ག་དེ་སྦེ་འགྱོ་ནི། ཕྱིར་ཚོང་མངམ་ནང་འདྲེན་འདི་ཉུངམ་སྦེ། དེ་འབདཝ་ད་ནང་འདྲེན་འདི་ག་ར་ཡར་ཡར་ཨིན་མས་པ་ལགས། དེ་འབདཝ་ལས་ཏེ་ཡུན་བརྟན་ག་དེ་སྦེ་འགྱོ་ནི་ལགས། ཁྲིམས་ཨ་ནི་བཟུམ་གྱི་ལགས། བཀའ་དྲིན་ཆེ་ལགས། ལགས། ད་དུས་ཚོད་ཨ་ནེམ་ཅིག་སྦེ་བཞག་ད་གེ་ཞུ་ནི་ལགས། ད་ནཱ་གིས་ད་ཅི་ང་གིས་གསལ་བཤད་གནང་ནི་གི་གོ་སྐབས་ཕུལ་བའི་འབདཝ་ད་ལུ་གནད་དོན་དེ་གུ་ལུ་གསལ་བཤད་ཏེ་ད་གཞི་བཞག་སྟེ་སྦེ་གསུང་མ་ཚུགསཔ་ལས་བརྟེན་ཏེ་སྦེ་ངེའི་ཁ་ཐུག་ལས་དྲི་བ་ཡང་ལོགས་སུ་སྦེ་ཏེ་རྗེས་སུ་མཉམ་དུ་སྦེ་ཞུ་ནི་གི་གོ་སྐབས་ཅིག་ད་ནཱ་གིས་གནང་མ་བཏུབ། ང་གིས་ཞུ་མ་ཚུགས། དགོངསམ་མ་ཁྲེལ་ཞུ་གེ་ལགས། ལགས། ད་ང་གིས་དེ་ནང་ལུ་སྐར་མ་6་གི་རིང་ལུ་ཁྱེད་ར་ནང་འཁོད་ནང་ལུ། ལགས་སོ་ལགས། ད་ད་ལྟོ་ནཱ་གི་ད་ཡུན་བརྟན་ཁྲིམས་ལུགས་ལུ་གཞི་བཞག་སྟེ་གིས་སྦེ་ད་ལྟོ་ང་བཅས་ནཱ་སྨོ་ལགས། ས་མཚམས་བདའ་སྟེ་མི་ག་ར་ལུ་དཀའ་ངལ་ཅིག་ར་ད་སི་པི་ཨེམ་ཨེསི་གི་ཐོན་དོ་ཡོད་ལགས། ཏེ་ད་དཔེ་ད་འབྲུག་མཐུན་སྒྲིལ་ཚོགས་པ་བཙག་འཐུ་གྲུབ་སྟེ་ཡར་སོང་པ་ཅིན་ཏེ་སི་པི་ཨེམ་ཨེསི་འདི་དེ་སྦེ་ར་བཞག་ནི་སྨོ། ཏེ་སྡོད་སའི་དཔེ་མེད་ཟེར་མེན་པར་སྔོན་མ་ག་ཡོདཔ་སྦེ་ལགས། ང་བཅས་ར་ཏེ་ཡར་མར་འགྱོཝ་ད་ལུ་ག་ནི་མ་དགོཔ་སྦེ་བཞག་ནི་སྨོ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་ང་བཅས་ར་དོ་རུང་ར་ད་ཅི་ཁས་བླངས་ཕུལ་ལགས། ཨ་ནི་དོ་རུང་ཕུལ་མི་གི་དོན་དག་ངོ་མ་ར་ལྷན་རྒྱས་གདན་ས་འདི་ཞབས་ཏོག་གདན་ས་འདི་ཞབས་ཏོག་བྱིན་ནི་གི་དོན་ལུ་ཏེ་ཞབས་ཏོག་འདི་ག་ང་བཅས་ཀྱིས་བསྟུན་གྲོས་འབད་དེ་འདི་འཕྲལ་ལས་ར་ཉིནམ་གཅིག་འབད་རུང་ར་ཧབ་ཏ་གཅིག་ནང་ཨ་ནི་བཟུམ་གྱི་CPMS་ལུ་མ་པ་ང་བཅས་ཀྱིས་བརྗེད་བཏང་ལགས། ཨ་ནི་བཟུམ་ཏེ་དཔལ་འབྱོར་ལུ་ར་ཕན་པ་ཡོད་པ་ཅིན་ད་ལྟོ་ང་བཅས་དུས་རབས་ང་བཅས་ད་རེས་ཀྱི་གནས་སྟངས་འབད་བ་ཅིན་ང་བཅས་དཔལ་འབྱོར་ལུ་གནམ་མེད་ས་མེད་ཁྲེལ་ཕོག་སྟེ་ད་CPMS་འདི་ཚུ་བན་རྐྱབ་འབད་བ་ཅིན་དེ་འབདཝ་ཏེ་མི་འདི་ཚུ་ལུ་སྟབས་མ་བདེཝ་འདི་ད་ཕྱི་ཁར་འཐོན་པའི་དོ་རུང་ID ཀཱཌ་ལུ་ཨ་ནི་ཚུ་འདི་མིན་འདུག་པ་ལགས། ད་CPMS་འདི་ད་ལྟོ་ག་ར་གིས་འབད་བ་ཅིན་ང་བཅས་རྒྱལ་ཁབ་ལུ་ར་ཕན་ཐོགས་འབྱུང་ཟེར་མནོ་ལགས། བི་ཀོཛ་ག་ཅི་སྦེ་ཟེར་བ་ཅིན་ང་བཅས་ར་འཕྲུལ་རིག་གི་དུས་རབས་ཨིན་མས་པ་ལགས། ལགས། གཞན་མི་ཁ་ཐུག་ལུ་ཡོད་ག་ལགས། འཕྲོ་མཐུད་གསུང་ནི་ར་ཨིན་ལགས། ལགས་སོ་མ་ཞུ། ལགས་བཀའ་དྲིན་ཆེ་ལགས། ད་ནཱ་འདེམས་ངོ་ལས་མངམ་འདི་ང་མགུ་འཐོམས་ཏེ་ཟེར་ཞུ་ནི་ལགས། ཏེ་དྲི་བ་འདི་ག་ཅི་དྲི་ན་ཟེར། ད་ང་གིས་ནཱ་གི་གསལ་ཚད་ནང་ལས་ཅིག་འདི་ཧ་གོ་ཡི་ཟེར་ཞུ་ནི་ལགས། ནཱ་གིས་སླབ་མས་ལགས། ང་བཅས་ནཱ་ཁ་བརྗེ་ནི་འདི་གནམ་མེད་ས་མེད་མངམ་མས་ཟེར་མས་ལགས། ང་བཅས་རྒྱལ་ཁབ་ནང་ཏེ་ག་དེམ་ཅིག་སྦེ་ནངས་པ་གི་ཉིནམ་འདི་ཁར་ལུ་ནཱ་བུ་ཚུ་གིས་གཞུང་སྐྱོང་ནི་གི་གོ་སྐབས་འདི་ཐོབ་པ་ཅིན་འདི་གི་དོན་ལུ་སྲིད་བྱུས་འདི་ག་ཅི་ཡོད་ག། སྲིད་བྱུས་འདི་ག་བཟུམ་འདི་བརྩམ་ནི་ཨིན་ན་འདི་ཡང་རྩིས་ལེན་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ཅི་ང་གིས་ད་ཨ་ཙི་སི་པེ་སི་ཕིཀ་འགྱོ་ནི་པ་ལགས། འདི་སྲིད་བྱུས་འདི་ང་ད་ལྟོ་གྲུབ་འབྲས་ཐོན་ནི་གི་དོན་ལུ་ཇཱཇ་མེནཊ་ཨ་ནི་འདི་ད་ལྟོ་ཡུན་རིངམོ་སྦེ་མེན་པར་ཞིནམ་ལས་ཆུང་ཀུ་སྦེ་མེན་པར་ཞིནམ་ལས་ཨ་ཙི་དུས་ཚོད་མངམ་སྦེ་བཞག་སྟེ་གིས་སྦེ་འདི་དུས་ཚོད་ནང་ཕོ་སྐྱེས་དང་ཨམ་སྲུ་ཁ་བརྗེ་ནི་མེན་པར་ལེགས་ཤོམ་སྦེ་མཐུན་ལམ་གྱི་ཐོག་ལས་སྦེ་སྡོད་ནི་གི་གོ་སྐབས་ཅིག་ཐོན་ཡི་ཟེར་ཞུ་ནི་ལགས། འདི་ཚུ་གནས་འདི་བལྟ་སྟེ་གིས་སྦེ་ད་ཁྲིམས་སྲིད་བྱུས་ཡང་དེ་སྦེ་བཟོ་ནི་གི་ད་འཆར་གཞི་ཡོད་ཟེར་ཞུ་དོ་ལགས། ལགས། གཞན་གྱི་ཡོད་ག་ལགས། ཡུན་བརྟན་ཁྲིམས་ལུགས་ལགས། ཡུན་བརྟན་ཁྲིམས་ལུགས། ཨ་ནི་གུ་ལུ་དོགས་པ་རེ་ཡོད་ན་ནཱ་བུ་ལུ་གོ་སྐབས་ཕུལ་ནི་ལགས། གོ་སྐབས་བཞེས་བཀའ་དྲིན་བསྐྱང་གནང་། དོན་ཚན་འདི་མ་པ་ལས་ར་ཧ་གོ་མ་ཚུགས་པའི་དོན་ཚན་ཅིག་སྦེ་ཡར་སོང་པས་ན་ག་དེ་ཨིན་ན་མ་ཤེས་ལགས། ནཱ་གིས་གསུང་གནང་ལགས། ད་ངེའི་ཁ་ཐུག་ལས་ག་ཅི་སྨོ་ཟེར་བ་ཅིན་ད་ཅི་ད་གཞུང་གཅིག་གིས་ཧེ་མ་འབད་མི་ལཱ་འདི་ཤུལ་མ་གིས་བཤུབ་སྟེ་ཨ་ནི་བཟུམ་སྦེ་འོངམ་འདི་འབད་དེ་ཏེ་ལེ་ཤ་གིས་ཏེ་ད་ང་བཅས་ར་དཔེ་དེ་སྦེ་ཡོད་ཟེར་ཞུ་ནི་ལགས། ད་འདི་གནམ་མེད་ས་མེད་དཔེ་ལེགས་ཤོམ་ཅིག་མེན་པས། ད་ནཱ་ལས་ཕར་ག་དེམ་ཅིག་སྦེ་ད་མཐུན་སྒྲིལ་ཚོགས་པ་གིས་གཞུང་སྐྱོང་ནི་གི་གོ་སྐབས་ཐོབ་འགྱོ་ཅི་འབད་བ་ཅིན་ཨ་ནི་བཟུམ་ཡོད་མི་གི་ཏེ་ཁྲིམས་ལུགས་འདི་ཚུ་ལུ་ནཱ་བུ་གིས་ནཱ་ལས་ཕར་ག་དེ་འབད་ནི་གི་ཏེ་འཆར་གཞི་ཡོད་ཟེར་ཞུ་ནི་ལགས། ད་ང་བཅས་ནཱ་ད་རེས་གནས་སྟངས་ད་རེས་234འབད་མི་ལམ་ལུགས་འདི་ཚུ་འདུག་ལགས། ཏེ་ཁས་བླངས་ཡང་ཕུལ་དོ་ལགས། ང་བཅས་ཟླཝ་གསུམ་གྱི་ནང་འཁོད་ལུ་ཨ་ནི་ཉིནམ་གཅིག་བ་གཅིག་ལམ་ལུགས་འགྱོ་མ་བཏུབ་མི་འདི་ཚུ་འདི་ཆ་མེད་བཏང་འགྱོ་བཏུབ་མི་འདི་བཞག། ད་ལོ་10གྱི་ཧེ་མ་གི་ལམ་ལུགས་འདི་འགྱོ་མི་བཏུབ་པས་ལགས། ཨ་ནི་བཟུམ་སྦེ་ང་བཅས་ཀྱིས་ད་གཞུང་སྐྱོང་ནི་གོ་སྐབས་ཐོབ་འགྱོ་ཅི་འབད་བ་ཅིན་འདི་འཕྲལ་ལས་ག་ར་ཞབས་ཏོག་གདན་ས་ནང་བསྟུན་གྲོས་མ་བཏུབ་བཏུབ་སྦེ་གནང་སྟེ་སྦེ་དེ་བཟུམ་འབད་ནི་གི་འཆར་གཞི་ཡོད་ཟེར་ཞུ་དོ་ལགས། ལགས། ལགས། བཀའ་དྲིན་ཆེ་ལགས། ད་ཡུན་བརྟན་ཁྲིམས་ལུགས་ཀྱི་སྐོར་ལས་ར་ཞུ་བ་ཅིན་equitable application of justice ཟེར་ཨིན་པས། ཨིང་སྐད་ནང་འབད་བ་ཅིན། ཏེ་ནཱ་གི་ཐུགས་བསམ་ལས་འབད་བ་ཅིན་ད་ས་གོ་ག་ཏེ་ནང་ལུ་ཨ་ནི་བཟུམ་ཅིག་མེདཔ་ཨིན་ན། དེ་སྦེ་ཡོད་ག་ལགས། དེ་སྦེ་ཡོད་པ་ཅིན་ཐད་ཀར་སྦེ་གཅིག་འབད་རུང་གཉིས་འབད་རུང་གསུངས་ཏེ་གི་བཀའ་དྲིན་བསྐྱང་གནང་ལགས། མ་པ་ད་ལྟོ་ཞབས་ཏོག་འདི་འབདན་ང་བཅས་འབྲུག་རྒྱལ་ཁབ་ནང་མ་བཏུབ་བཏུབ་སྦེ་ར་ག་ར་གིས་ཐོབ་དེས་ལགས། ཨ་ནི་བཟུམ་དེ་འབདཝ་ད་སྤྱི་ཚོགས་ནང་འབད་རུང་འདྲ་ཕར་ཇུ་ཌི་ཤི་ཡ་རི་ནང་འབད་རུང་འདྲ་ག་ར་གིས་ཆགས་སྡང་ཕྱོགས་རིས་མེད་པར་ལས་བརྟེན་ཏེ་སྦེ་ང་བཅས་ད་དཔལ་ལྡན་འབྲུག་པའི་ཞི་བདེ་ཡོད་པའི་རྒྱལ་ཁབ་ནང་གནམ་མེད་ས་མེད་དགའ་སྐྱིད་ཀྱི་གནས་སྟངས་ཡོད་ནི་དེ་གིས་འདི་བཟུམ་འདི་མ་མཐོང་ཟེར་ཞུ་ནི་ལགས། ང་འབད་བ་ཅིན། ཤིང་གི་ཡོད་ག་ལགས། གོ་སྐབས་ཕུལ་དོ་མས་ལགས། ག་གིས་བཞེས་ཏེ་རུང་ལགས། ཡུན་བརྟན་ཁྲིམས་ལུགས་གུ་ལགས། ལགས་སོ་ལགས། ད་གོ་སྐབས་ད་རུང་ཚར་གཅིག་ང་གིས་ལེན་གེ་ལགས། ད་ནཱ་གི་ཏེ་ཁས་བླངས་ནང་ལུ་ད་རུང་ཨ་ནི་ཅིག་འདུག་ལགས། ཏེ་ང་བཅས་ར་འདེམས་ངོ་ཚུ་འབདན་གཡུས་ཁ་ལུ་སྡོད་ནི་ཡོད་པས། དེ་འདི་ཏེ་ཡུན་བརྟན་ཁྲིམས་ལུགས་ལུ་ད་གཞི་བཞག་པ་ཅིན་འདི་ད་ད་ལྟོ་ཚུན་འདི་འདེམས་ངོ་ནཱ་གཡུས་ཁར་སྡོད་དཔེ་མི་སྲིད་ལགས། འདི་ག་དེ་སྦེ་སྒྲུབ་ཚུགས་ག་ཟེར་ལགས། བཀའ་དྲིན་ཆེ་ལགས། ད་འདི་འདི་ཐབས་ལམ་ཐབས་ཤེས་ཅིག་ཨིན་ལགས། ཨ་ནི་ཡུན་བརྟན་ཁྲིམས་ལུགས་ཀྱི་དོན་ལུ་ག་ཅི་སྦེ་ཟེར་བ་ཅིན་ད་ལྟོ་མི་སེར་དང་གཅིག་ཁར་འབྲེལ་བ་འཐབ་ད་ཁོང་མ་བཏུབ་བཏུབ་སྦེ་གསུངས་དེས་ལགས། ད་ང་བཅས་ཀྱིས་ཕོན་ཡང་ཐོབ་མི་བཏུབ་པས། མཐོང་ཡང་མི་ཐོབ་པས། ཏེ་ཁོང་ལུ་དྲང་མཉམ་དང་དྲང་བདེན་དེ་ལས་ལེགས་ཤོམ་དང་ཇཇ་མེནཊ་འདི་ཚུ་ཕར་སྤྱི་ཚོགས་ལས་ཕར་ཁོང་གི་དཀའ་ངལ་འདི་ཚུ་བསྡུ་ལེན་འབད་དེ་གིས་སྦེ་ཕར་བསྐྱལ་སྦེ་ག་ར་ལུ་ཆགས་སྡང་ཕྱོགས་རིས་མེདཔ་སྦེ་ཁྲིམས་དང་སྲིད་བྱུས་ག་ཅི་འབད་དེ་འབད་ས་ཅིག་རུང་ར་ག་ར་ལུ་ཕན་ཐོགས་མི་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ལུ་ཕན་ཐོགས་མི་སྲིད་བྱུས་བརྩམ་ཚུགས་པ་ཅིན་ཏེ་ག་ར་ལུ་ལེགས་ཤོམ་འོང་ནི་མས་ལགས། ཏེ་གཙོ་གཙོ་ར་ང་བཅས་ད་ལྟོ་འདི་འབྲུག་མཐུན་སྒྲིལ་ཚོགས་པ་གིས་དཔལ་འབྱོར་གུ་ལུ་བརྩོན་ཤུགས་བསྐྱེད་དོ་ཟེར་ཞུ་དོ་ལགས། དཔལ་འབྱོར་གོང་འཕེལ་གྱི་དོན་ལུ་ལགས། ལགས་སོ། གཞན་གྱི་ཡོད་ག་ལགས། དུས་ཚོད་ཧ་ལམ་ཚང་སོ་སོ་ནུག། དེ་འབདཝ་ལས་བརྟེན་ཏེ་སྦེ་ད་དྲི་བ་མེད་པ་ཅིན་ང་གིས་ད་གོ་སྐབས་ནཱ་ཕར་ལུ་གོ་རིམ་བཞིན་དུ་སྦེ་ར་ཏེ་ཕུལ་ནི། ད་དོན་ཚན་གདམ་ཁ་གནང་ནིའི་གོ་སྐབས་འདི་ང་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ལུ་ཕུལ་གེ་ལགས། ད་དོན་ཚན་བཏོན་ཏེ་སྦེ་བཀའ་དྲིན་བསྐྱང་གནང་ཞུ་གེ། ལགས། ད་དོན་ཚན་བཞི་པ་འདི་གདམ་ཁ་གནང་ས་ཨིན་ལགས། དང་པ་གཉིས་པ་གསུམ་པ་ལྔ་པ་ཡོད། ཅིག་གདམ་ཁ་གནང་གནང་ལགས། གསུམ་པ་ལགས། ལགས། གསུམ་པ་ལགས། དོན་ཚན་གསུམ་པ་འདི་ཁ་ཕྱེ་གནང་ལགས། སྒེར་སྡེ་གོང་འཕེལ་གྱི་སྲིད་བྱུས་ཟེར་འདུག་ལགས། ལགས་སོ། ང་བཅས་ར་དཔལ་འབྱོར་ཡར་རྒྱས་གཏང་དགོ་པ་ཅིན་ཏེ་སྒེར་སྡེ་གནམ་མེད་ས་མེད་ཁག་ཆེ་ཟེར་སླབ་ནི་ཨིན་ལགས། དེ་འབདཝ་ད་ལུ་ང་བཅས་ནཱ་ལུ་དཔལ་འབྱོར་ཡར་རྒྱས་གཏང་ནི་གི་སྲིད་བྱུས་མེདཔ་མེན་པས་ལགས། ཡོད་ལགས། དེ་འབདཝ་ད་འདི་གིས་ད་འདི་དང་བསྟུན་པའི་སྲིད་བྱུས་མེདཔ་གི་ད་དོགས་པ་ཅིག་ཨིན་ཟེར་ཞུ་ནི་ཨིན་ལགས། ད་སླབ་སྲོལ་ཡོད་སྨོ་ལགས། དུས་དང་བསྟུན་པའི་སྨན་དུས་དང་བསྟུན་པའི་མི་དང་ནད་དང་བསྟུན་པའི་སྨན་བཟའ་དགོ་ཟེར། ད་ང་བཅས་ར་ད་རྒྱལ་ཁབ་ཡར་རྒྱས་འགྱོ་ཡི། དུས་དང་དུས་འགྱུར་བ་ནང་མཐུན་ཏེ་གི་སྦེ་ང་བཅས་ཀྱིས་སྲིད་བྱུས་བརྩམ་དགོ་པས་པ་ལགས། ད་ང་བཅས་ར་འབྲུག་ཕུན་སུམ་ཚོགས་པ་ཁ་ཐུག་ལས་ཡང་ཏེ་ང་བཅས་ཁས་བླངས་ནང་ལུ་ཡོད་ཟེར་ཞུ་ནི་ཨིན་ལགས། དཔེ་ང་བཅས་ཀྱིས་གཞུང་སྐྱོང་འབད་ནི་གོ་སྐབས་ཐོབ་པ་ཅིན་ཏེ་ཟླཝ་དྲུག་གི་ནང་འཁོད་ལུ་ང་བཅས་ར་སྒེར་སྡེ་ཡར་འཕེལ་གཏང་ནི་གི་ཏེ་ད་ཨ་ནི་ཚོགས་པ་ཅིག་བཟོ་སྟེ་གི་སྦེ་ཏེ་སྒེར་སྡེ་འདི་ང་བཅས་ག་དེ་སྦེ་ཡར་གཏང་ཚུགས་ག་འདི་ཡོད་ཟེར་ཁྱད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་འདི་ཡང་ག་ཅི་སྦེ་ཟེར་བ་ཅིན་ང་བཅས་ར་ད་དཔལ་འབྱོར་ལུ་GDP ཀོན་ཊི་བིའུ་ཤཱན་སླབ་མས་པ་ལགས། དེ་འདི་ང་བཅས་མ་པ་ད་ལྟ་བ་ཅིན་འདི་ད་རྒྱལ་ཁབ་ཕྱུགཔོ་བཟོ་དགོ་ཟེར་ང་བཅས་ཀྱི་འདི་རེ་བ་འདི་ཡོད་ལགས། དེ་ནང་ལུ་ད་ང་བཅས་ར་སྒེར་གྱི་ནང་ལས་ད་བརྒྱ་ཆ་50་དེ་ཅིག་གི་ད་ཀོན་ཊི་བིའུ་ཤཱན་སླབ་མས་སྨོ་ལགས། ཁོང་གིས་དེ་ཅིག་འབག་པ་ཅིན་ང་བཅས་ར་སྒེར་སྡེ་གི་ཏེ་ཀོན་ཊི་བིའུ་ཤཱན་དེ་ཅིག་ཏེ་ང་བཅས་གཞུང་སྐྱོང་ཏེ་གཞུང་གི་ད་ལས་སྡེ་ད་གཞན་ཏེ་དཔལ་འབྱོར་གྱི་གཞན་ཨ་ནི་ལས་རིམ་ཚུ་གི་ཏེ་50་འབད་བ་ཅིན་ང་བཅས་རྒྱལ་ཁབ་གནམ་མེད་ས་མེད་ཕན་ཐོགས་ལགས། དེ་འབད་ནི་དེ་གིས་ལགས་ད་ལྟོ་དཔེ་ང་བཅས་ར་སློབ་གྲྭ་ལུ་བཞག་དགོ་པས་ལགས། ད་ལྟོ་སྒེར་གྱི་སློབ་གྲྭ་ཚུ་ལགས། མང་སུ་ཨིན་མི་འདི་ད་རེ་རེ་གཉིས་འདི་བདམས་ཏེ་ཡར་སོ་ཡི་ལགས། དེ་འདི་ད་ང་བཅས་ཀྱི་སྲིད་བྱུས་ལུ་བལྟ་སྟེ་མེན་ད་ཟེར་ལགས། ད་འདས་པའི་གཞུང་མཉམ་རུབ་ཚོགས་པ་འདས་པའི་སྐབས་ལུ་ང་བཅས་ར་སློབ་རིམ་10་ལས་མཐར་འཁྱོལ་མི་སློབ་ཕྲུག་ཚུ་ལུ་ག་ར་ལུ་ད་སློབ་རིམ་12་ཚུན་ཚོད་བལྟ་བཅུག་ནི་ཟེར། དེ་མ་པ་ཏེ་ང་བཅས་ར་ཕམ་ཉམ་ཆུང་ཚུ་ལུ་གནམ་མེད་ས་མེད་ཕན་པས་ལགས། དེ་འབདཝ་ད་ལུ་དེ་གིས་སྦེ་ང་བཅས་ར་སློབ་གྲྭ་ད་སྒེར་གྱི་སློབ་གྲྭ་ཚུ་ད་རེ་རེ་གཉིས་གདམ་དགོཔ་ཐོན། དེ་ཡོད་མི་སློབ་གྲྭ་ནང་ལས་ཏེ་སློབ་ཕྲུག་མ་ལངམ་གི་དཀའ་ངལ་ཚུ་ཐོན་ཏེ་དེ་གིས་སྦེ་ང་བཅས་ར་སློབ་དཔོན་ལགས་སྒེར་གྱི་སློབ་གྲྭ་ནང་ལུ་ཕྱག་ཞུ་མི་སློབ་དཔོན་ཚུ་ཅོག་ར་འབད་མི་སློབ་དཔོན་ཚུ་ག་ར་ད་གཡོག་མེདཔ་སྦེ་ཡར་སོ་ཡི་ཟེར། དེ་འབད་ནི་དེ་གིས་ང་བཅས་ཀྱིས་ཏེ་སྲིད་བྱུས་འདི་མ་བཏུབ་བཏུབ་སྦེ་ལགས། ད་གཟིགས་དགོ་པས་ལགས། ང་བཅས་ཀྱིས་དེ་བཟུམ་ནང་ལུ་དཔེ་འདི་ལུ་བཞག་སྟེ་གི་སྦེ་ཨིན་ལགས། དེ་རྐྱངམ་ཅིག་མེན་ལགས། ང་བཅས་ད་སྒེར་གྱི་བཟོ་གྲྭ་ཁང་མང་སུ་ཅིག་ལགས་ཆུང་ཤོས་ཚུ་ཡང་ད་གདམ་དགོཔ་ཐོན་ཏེ་ཡོད་ལགས། ཁོང་ར་ཚུ་གིས་ད་ཡང་ཚོང་འདི་ད་མ་པ་ཁོང་ར་གིས་ཏེ་མཐུན་རྐྱེན་བསྟུན་ཏེ་ད་ཚོང་བཙོང་ནི་གི་ས་གོ་མ་ཐོབ་པས་ཨིན་ན། དོགས་པ་ཅིག་མ་པ་ལཱ་གི་གོ་སྐབས་འདི་ཁོང་ར་གིས་བཟོ་ནི་ཡོད་ལགས། དེ་འབད་ནི་དེ་གིས་ད་ང་བཅས་སྒེར་གྱི་ད་སྲིད་བྱུས་འདི་ལེགས་ཤོམ་སྦེ་བརྩམ་དགོ་ཟེར་ཞུ་ནི་སྦེ་ཨིན་ལགས། ལགས། ད་དུས་ཚོད་ནང་ན་ལུ་ནཱ་གིས་གསུངས་ཚར་ཡི་སྨོ་ཤིག་ལགས། འདི་སྒེར་སྡེ་གོང་འཕེལ་གྱི་སྲིད་བྱུས་ཨིན་ལགས། སྒེར་སྡེ་གོང་འཕེལ་བཏང་ནི་གི་སྲིད་བྱུས་ད་ལྟོ་འདུག་ཟེར་གསུངས་ཏེ་ནཱ་བུ་གིས་ཏེ་ད་འབྲུག་ཕུན་སུམ་ཚོགས་པ་གིས་འབད་བ་ཅིན་སྒེར་སྡེ་གོང་འཕེལ་གྱི་སྲིད་བྱུས་བརྩམ་ནི་ཟེར་ནཱ་གི་ཚོགས་པའི་ཁས་བླངས་དང་རྟགས་མཐུན་པའི་གི་དྲི་བ་ཅིག་མས། ཨ་ནི་འབདཝ་ལས་བརྟེན་ཏེ་སྦེ་ད་སྲིད་བྱུས་སྒེར་སྡེ་གོང་འཕེལ་གྱི་དོན་ལུ་སྲིད་བྱུས་ག་ཅི་བརྩམ་ནི་ན་ཨ་ནི་གསུང་གནང་ལགས། ད་དང་པ་ར། ལགས་སོ། ད་ཅི་ང་གིས་ཞུ་དོ་བཟུམ་སྦེ་ལགས། དང་པ་ཅིག་དཔེ་ང་བཅས་ར་སྒེར་སྡེ་གོང་འཕེལ་ལུ་ལགས་སོ། ད་ཅི་ཨ་ནི་དཔེ་སྒེར་སྡེ་གོང་འཕེལ་གྱི་ད་སྲིད་བྱུས་ནང་ལུ་ད་དཔེ་ཨ་ནི་ལུ་བཞག་ཡི་ལགས། སློབ་གྲྭ་ལུ། ད་ང་བཅས་སྒེར་གྱི་སློབ་གྲྭ་བདམས་ཏེ་ཡོད་མི་ཚུ་ལགས། ཤེས་ཡོན་གྱི་སྤུས་ཚད་འདི་ཏེ་ང་བཅས་ལེགས་ཤོམ་དགོ་ཟེར་ཡི་ལགས། དེ་འབདཝ་ད་ལུ་ཤེས་ཡོན་སྦྱིན་ས་དང་དཔེ་སློབ་གྲྭ་ཚུ་ར་བདམས་ཏེ་ཡོད་ལགས་རེ་རེ་གཉིས། དེ་འབད་ནི་དེ་གིས་ང་བཅས་ཀྱིས་ད་ལྟོ་ད་སློབ་གྲྭ་ལུ་གཞི་བཞག་སྟེ་གི་སྦེ་ད་ཚད་གཞི་ཅིག་བརྩམས། ད་དེ་སྒེར་གྱི་སློབ་གྲྭ་འདི་ག་དེ་སྦེ་ཡར་རྒྱས་གཏང་ནི་སྨོ་ལགས། ད་ལྟོ་བདམས་ཏེ་ཡོད་མི་ཕྱི་ནང་གི་འབད་བ་ཅིན་ད་དེ་གིས་སྦེ་ང་བཅས་ཀྱིས་ཏེ་སྲིད་བྱུས་འདི་ནང་ལུ་གཞི་བཞག་སྟེ་བཟོ་བ་ཅིན་དེ་གིས་ཅིག་ཕན་ཟེར་ཞུ་ནི་སྦེ་ཨིན་ལགས། ལགས། སྒེར་སྡེ་གོང་འཕེལ་འདི་སྒེར་གྱི་སློབ་གྲྭ་དང་རྐྱངམ་ཅིག་བཏང་སྟེ་སྦེ་ཨིན་ན་ལགས། སྒེར་སྡེ་གི་ལས་སྣ་འདི་སྒེར་གྱི་སློབ་གྲྭ་ལས་ལྷག་སྟེ་སྦེ་སྒེར་སྡེ་གི་ཕྱག་ལཱ་མཛད་མི་གཞན་མེདཔ་བཟོ་མི་གི་ཚོར་སྣང་རེ་བྱུང་ཟེར་ནི་མས། དེ་ཅིག། ལགས་སོ་ལགས། ད་ཨ་ནི་ད་ཅི་ང་འདི་དཔེ་འདི་སྒེར་གྱི་སློབ་གྲྭ་ལུ་བཞག་ཡི་ཟེར་ཞུ་ནི་སྦེ་ཨིན་ལགས། དེ་མེན་པར་ང་བཅས་སྒེར་གྱི་ད་བཟོ་གྲྭ་ཁང་སྒེར་སླབ་པའི་སྒང་ལས་སྒེར་ར་མེན་པ་ལགས། ད་ལྟོ་ང་བཅས་ཀྱིས་མཐོང་ས་ཤེས་ས་འདི་ད་ང་བཅས་སྒེར་གྱི་སྣུམ་འཁོར་སྒེར་གྱི་ནི་སྣུམ་འཁོར་བཙོང་ས་གི་སྨོ་ལགས། དཔེ་ཅིན་གཟིམ་ར་ལུ་ལ་སོགས་པ་ལས་ད་ལྟོ་ང་བཅས་ད་སྣུམ་འཁོར་ཏེ་ནང་འདྲེན་མེན་འདི་གིས་ཁོང་གིས་ད་ལཱ་འབད་མི་ལཱ་གཡོགཔ་ཚུ་ག་ར་ཏེ་ཕྱི་ཁྱིམ་ནང་བཏང་སྟེ་འདུག་པ་ལགས། ད་ལཱ་མེད་འདི་གིས་དེ་བཟུམ་ནང་ཡང་ང་བཅས་ཀྱིས་ཏེ་ད་ ཡར་འཕེལ་བཏང་ནི་གི་ད་ཨ་ནི་ད་ད་ལྟོ་ཡོད་མི་ད་ཡོད་མི་འདི་ནང་ལས་ར་ད་རུང་ཨ་ཙི་ལེགས་ཤོམ་སྦེ་ད་ད་ལྟོ་བསྡམས་ཏེ་འདི་མིན་ནུག་ལགས། ཁོང་དེ་འབདཝ་ད་ལུ་ད་བར་སྐབས་ཅིག་གི་དོན་ལུ་ཨ་ཙི་བཞག་སྦེ་ཏེ་ཕྱིས་བཞག་ཡི་ཕྱིས་བཞག་ཅི་འབདཝ་ད་ལུ་ཁོང་གིས་ཟླཝ་གསུམ་ཟླཝ་དྲུག་ཟླཝ་དགུ་ད་ལོ་རེ་ལོ་རེ་འགྱོ་ནི་གི་ཉེན་ཁ་འདུག་ལགས། ཏེ་དེ་བཟུམ་ལས་རྒྱབ་སྐྱོར་ཅིག་ཕུལ་ནི་ཟེར་ལགས། ལགས། སྒེར་སྡེ་གོང་འཕེལ་འགྱོ་དགོ་པ་ཅིན་སྒེར་སྡེ་གི་འཐུས་ཨམ་ཅིག་སྒེར་སྡེ་གི་འགོ་གཏད་ས་ཅིག་འདི་ང་བཅས་ར་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ཏེ་བཙུགས་ཏེ་འདི་མས་ལགས། ད་དེ་དང་གཅིག་ཁར་ལུ་ག་དེ་སྦེ་མཉམ་འབྲེལ་མཛད་དེ་གིས་སྦེ་ཁོང་གིས་ག་མ་ཚུགས་མི་ཁོང་གིས་ཆ་མ་ཚུགས་མི་ཅིག་ནཱ་བུ་གི་ད་རེས་ཀྱི་ཁས་བླངས་ནང་ཚུད་དེ་ཡོད་མི་འབད་རུང་འདྲ་ད་ལྟོ་གི་གནད་དོན་འདི་ལུ་གཞི་བཞག་སྟེ་འབད་རུང་འདྲ་ག་དེ་ར་མཛད་ནི་ཨིན་ན་ཅིག་ལགས། ལགས་སོ། ད་ཁོང་དང་གཅིག་ཁར་ང་བཅས་ཀྱིས་ད་གྲོས་བསྡུར་འབད་དགོ་པས་ལགས། གཙོ་བོ་ར་ད་ང་བཅས་བསྟུན་གྲོས་ཅིག་བསྟུན་གྲོས་སྦུག་ལུ་བཙུགས་ཏེ་སྦེ་ད་ཁོང་ལུ་ད་ང་བཅས་ནང་ལུ་དཀའ་ངལ་ག་དེ་ཨ་ནི་ཞུ་བས་ལགས། ཏེ་གཉིས་པ་འདི་ང་བཅས་ཀྱིས་ཁོང་དང་གཅིག་ཁར་ལུ་འབྲེལ་བ་འཐབ་སྟེ་ཁོང་དང་གཅིག་ཏེ་བསྟུན་གྲོས་སྦུག་ལུ་བཙུགས་པའི་སྒང་ལས་ང་བཅས་ཏེ་ལན་ཅིག་འདི་ཐོན་ར་ཐོན་འོང་ཟེར་ཞུ་ནི་ཨིན་ལགས། ཏེ་ཁོང་དང་གཅིག་བསྟུན་གྲོས་འབད་དེ་སྦེ་ང་བཅས་འདི་ཡར་རྒྱས་བཏང་ནི་ལུ་ཆ་རོགས་འབད་ནི་ཟེར་ཞུ་ནི་ཨིན་ལགས། ལགས། སྒེར་སྡེ་གོང་འཕེལ་བཏང་དགོཔ་འདྲཝ་ཅིག་འབད་བ་ཅིན་སྒེར་སྡེ་ནང་ལུ་ཕྱག་ལཱ་གནང་མི་ཚུ་ཡུན་བརྟན་སྦེ་བཞག་དགོཔ་ཁག་ཆེ་སྨོ་ཤིག་ལགས། ཕྱག་ཞུ་མི་ཚུ། ད་ལྟོ་ཡུན་བརྟན་སྦེ་སྡོད་མ་ཚུགས་པའི་གནད་དོན་ལས་བརྟེན་ཏེ་སྦེ་སྒེར་སྡེ་འདི་ཚུ་ལཱ་འབད་མི་མ་ཐོབ་ལོ་ཟེར་ལས་བྱེདཔ་མ་ཐོབ་ལོ་ཟེར་ལས་བྱེད་མེདཔ་ད་ར་དེ་ལས་ཁྱད་རིག་དང་ལྡན་པའི་གི་མི་འདི་ཚུ་མ་ཐོབ་ལོ་སྤུས་ཚད་ལུ་གནོད་པས་ལོ་ཟེར་བའི་གི་ཏེ་ད་བཟུམ་སྒེར་སྡེ་གོང་འཕེལ་འགྱོ་ནི་ནང་ལུ་ཏེ་ད་བྱེམ་ཕོག་པའི་གི་གནས་སྟངས་ལེ་ཤ་ར་ག་ར་གིས་ཤེས། ད་དེ་ཅིག་བསྒྱུར་བཅོས་ག་དེ་སྦེ་གནང་ནི་སྨོ་ལགས། ལགས་སོ་ལགས། ད་གཅིག་འདི་སྒེར་སྡེ་ནང་ལུ་ད་ལཱ་གཡོག་འབད་མི་དང་ཡུན་བརྟན་དང་འཐུས་པའི་མི་མ་ཐོབ་མི་འདི་གཅིག་འདི་འཐུས་ཀྱི་ཨིན་མས་ཟེར་ཞུ་ནི་ཨིན་ལགས། ད་འཐུས་འདི་ང་བཅས་ཀྱིས་ཕར་ལུ་ད་གཞུང་ཞབས་དང་ང་བཅས་ར་ཏེ་སྒེར་ནང་ལཱ་འབད་མི་གི་གཉིས་ལུ་ད་བལྟ་བ་ཅིན་ད་ལགས་ཨ་ཙི་ཁྱད་པར་ཡོད་ལགས། ད་གཞུང་ཞབས་ནང་ལཱ་འབད་མི་ལུ་ཨ་ཙི་མང་སུ་སྦེ་དེ་འབད་ནི་དེ་གིས་ད་ང་བཅས་ཁས་བླངས་ང་བཅས་ཁས་བླངས་ནང་ཡང་ད་ཁོང་ལུ་ཨ་ནི་ད་ང་བཅས་ཀྱིས་ཏེ་རུང་སྒེར་ནང་ལཱ་འབད་མི་ཚུ་ལུ་ད་འཐུས་ཀྱི་ནང་ལུ་ད་དཔེ་ཅིག་པེན་ཤན་དང་གྲེ་ཅུ་ཊི་ནང་ལས་ཕར་ཨ་ཙི་རེ་ང་བཅས་གཞུང་གིས་སྦེ་རྒྱབ་སྐྱོར་གནང་ནི་ཟེར་བཙུགས་ཏེ་ལགས། དེ་འབད་བ་ཅིན་ཡོན་ཏན་ཡོད་པའི་ཏེ་ང་བཅས་ལྕོགས་གྲུབ་ཡོད་པའི་ད་ལཱ་གཡོགཔ་ཚུ་ཁོང་ར་གིས་ད་སྒེར་སྡེ་ལུ་སྤྲོ་བསྐྱེད་ལཱ་འབད་འོང་ཟེར་ཞུ་ནི་ཨིན་ལགས། ཏེ་ང་ར་ཡང་ཕྱག་ལཱ་ཧེ་མ་ཏེ་སྒེར་སྡེ་ལུ་གནང་ཡི་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ། ད་ནཱ་སྐར་ཆ་30ལང་མ་ལང་ཅི་ར་མས། དེ་གུ་ལུ་དྲི་བ་ཞུ་དང་ལན་མི་ཐོབ་ནི་མས། ཨ་ནི་འབདཝ་ལས་བརྟེན་ཏེ་སྦེ་ད་ང་ནཱ་དང་གཅིག་ཁར་ལུ་ཏེ་ད་ང་ར་གིས་ཞུ་ནི་དེམ་ཅིག་སྦེ་བཞག། ད་ར་ནི་གི་གནད་དོན་གུ་ལུ་ནཱ་ངོ་ཚབ་ཚུ་གི་བར་ན་ལུ་སྐར་མ་6ཡོད་ལགས། ལགས་དང་པ་ར་ཕྱག་འབྲུག་མཉམ་རུབ་ཚོགས་པ་གིས་ཟེར་ཨིན་ལགས། ལགས་ནཱ་གི་ལོ་རྒྱུས་འདི་གོཝ་ད་འབྲུག་མཉམ་རུབ་ཚོགས་པ་འདི་ཚ་གྱང་ལང་ཡི་ཟེར་ཞུ་ནི་ཨིན་ལགས། འདི་ག་ཅི་སྦེ་ཨིན་ན་ཟེར་བ་ཅིན་ཧེ་མ་ང་བཅས་ཀྱིས་ཚ་གྱང་མ་ལང་མཉམ་རུབ་ཚོགས་པ་ཨིན་ཟེར་སླབ་ཅི་ར་ད་སློབ་རིམ་10པ་ལས་11དང་12ལྷབ་ནི་གི་དོན་ལུ་ཨ་ནི་ཀཊ་ཨོཕ་པོའིནཊ་འདི་མེདཔ་བཟོ། དེ་གིས་སྦེ་སློབ་ཕྲུག་45000ལྷགཔ་ཅིག་ལུ་ཕན་ཐོགས་ཡི་ལགས། དེ་འབདཝ་ད་ད་ལྟོ་ད་ནཱ་གི་སྒེར་གྱི་སློབ་གྲྭ་འདི་ཚུ་ད་རུང་ར་སྒོ་ཕྱེ་དགོ་པས། དེ་གི་དོན་ལུ་ད་ལོག་ཅི་ར་ད་ཀཊ་ཨོཕ་པོའིནཊ་འདི་ལོག་ཅི་ར་ནཱ་གིས་ད་ཨིམ་པི་ལི་མེནཊ་འདི་མི་འབད་ག་ཟེར་སླབ་པས། གནམ་མེད་ས་མེད་ཚ་གྱང་ལང་ཡི་ཟེར་ཞུ་ནི་སྦེ་ཨིན་ལགས། དེ་གི་ནང་ཨ་ཙི་གསལ་པོ་ཅིག་རྐྱབ་གནང་ཟེར་ཞུ་ནི་ལགས། ལགས་སོ་ལགས། དྲི་བ་བཀོད་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ། ད་ང་བཅས་ག་ར་གིས་མཁྱེན་ས་ཨིན་ལགས། ད་ཕམ་ཚུ་གིས་ཡང་ཏེ་འདི་གནམ་མེད་ས་མེད་ཚ་གྱང་ཅིག་འདུག་ལགས། ང་བཅས་ར་ཏེ་སློབ་ཕྲུག་ཚུ་གིས་ཏེ་དཔེ་ཆ་ལུ་སྤྲོ་བ་མི་སྐྱེ་ཟེར་ལགས། དེ་འདི་ང་ར་གི་ཨ་ནི་བསམ་འཆར་ཨིན་ལགས། ད་སློབ་རིམ་10པ་ལས་ང་བཅས་ད་12ཟེར་འདི་ཧེ་ར་ཧེ་ནི་མས་ཟེར་མནོ་སྟེ་མེན་ག་ཟེར། ད་དེ་མེན་པར་ང་བཅས་ཀྱིས་ད་ཀཊ་ཨོཕ་པོའིནཊ་ཚུ་ནི་སྨོ་ལགས་བརྒྱ་ཆ་གཅིག་དེ་ཅིག་ཐོབ་པ་ཅིན་ང་བཅས་ཀྱིས་གཞུང་གི་སློབ་གྲྭ་ནང་ཐོབ་ཟེར། ང་བཅས་སྐབས་ལུ་དེ་སྦེ་ཨིན་ལགས། དེ་འབད་ནི་འདི་ང་བཅས་བརྩོན་ཤུགས་བསྐྱེད་དེ་དཔེ་ཆ་ལྷབ་ནི་ཡོདཔ་ད་ལགས། ད་ལྟོ་འབད་བ་ཅིན་བརྩོན་ཤུགས་མ་བསྐྱེདཔ་མེན་པས་ལགས། ཨ་ལུ་ཚུ་མ་པ་ད་ནངས་པ་ཨ་ལུ་ཚུ་གནམ་མེད་ས་མེད་རིག་པ་ཡོད་ཟེར་ཞུ་ནི་སྦེ་ཨིན། ད་ཨ་ནི་ང་བཅས་སྤུས་ཚད་བཟོ་དགོ་པ་ཅིན་ཏེ་ནཱ་གི་དྲི་བ་ལུ་ལན་བཀོད་པ་ཅིན་སྤུས་ཚད་བཟོ་དགོ་པ་ཅིན་ང་བཅས་ཀྱིས་དེ་བཟུམ་གྱི་ད་ཨ་ནི་ཀཊ་ཨོཕ་པོའིནཊ་བཟུམ་ཅིག་བཟོ་དགོ་ལགས། ག་ཅི་སློབ་ཕྲུག་ཚུ་གིས་ད་བརྩོན་ཤུགས་བསྐྱེད་དཔེ་ཆ་ལྟ་སྦེ་འབད་ནི་དེ་གིས་ལགས། ཏེ་དེ་ཙམ་ཅིག་མེན་ལགས། ལཱ་གཡོག་གི་གོ་སྐབས་ཡང་བཟོ་དགོ་པས་ལགས། ང་བཅས་སློབ་དཔོན་ཚུ་ལུ་ཅིག་དེ་ལགས། ང་བཅས་ད་སྒེར་ནང་ལཱ་འབད་མི་སློབ་དཔོན་ཚུ་ཧ་ལམ་ཡོད་ལགས། ལ་ལུ་ད་དགོངས་ཞུ་འཐོན་དགོཔ་ཡར་སོ་ཡི་ལགས། ཏེ་དེ་བཟུམ་གྱི་དོན་ལུ་ལཱ་གཡོག་གི་གོ་སྐབས་དེ་སྦེ་ང་བཅས་བཟོ་ཚུགས་ཟེར་ཞུ་ནི་སྦེ། ལགས། གཞན་གྱི་ཡོད་ག་ལགས་དྲི་བ་ལགས། ང་བཅས་ར་འབྲུག་མཐུན་སྒྲིལ་ཚོགས་པ་ལས་འདི་ད་ཁས་བླངས་ཅིག་ལགས། Two Industrial Park in Samtse སླབ་སྦེ། ད་ནཱ་བུ་གིས་ཡང་ད་སྒེར་སྡེ་གོང་འཕེལ་གྱི་དོན་ལུ་སྨོ་ལགས། དཔལ་འབྱོར་ལུ་ད་སྒེར་སྡེ་འདི་གནམ་མེད་ས་མེད་ཁག་ཆེ་ཤོས་ཨིན་པས། དེ་བཟུམ་མའི་ཁས་བླངས་ཅིག་ནི་འདི་ཅིག་གསུང་གནང་བ་ཅིན་བཀའ་དྲིན་ཆེ་ནི་ཨིན། ལགས་སོ། ད་འབྲུག་མཐུན་སྒྲིལ་ཚོགས་པ་གི་ཁས་བླངས་ནང་ལུ་ང་བཅས་ཨིན་ཌསི་ཊི་རི་ཡལ་པཱརཀ་གཉིས་བཟོ་ནི་སླབ་མི་འདི་ད་ནཱ་བུ་གིས་མཁྱེན་སྦེ་བཟོ་བཟོཝ་མས་ལགས། གཅིག་འདི་ད་ང་བཅས་ར་བསམ་རྩེ་དམ་དུམ་ལུ་བལྟ་བ་ཅིན་སྔོན་མ་ལས་ར་ཡོད་ལགས། ད་ང་བཅས་ནོར་བུ་སྒང་ལུ་ཐོན་དོ་ཟེར་ཞུ་ནི་སྦེ། ད་དེ་བཟུམ་ང་བཅས་འདི་ད་འདི་གི་སྐོར་ལས་ད་ལྟོ་ང་བཅས་ཀྱིས་ཐད་ཀར་དུ་ད་ལྟོ་མེད་ཟེར་མེན་པར་ང་བཅས་ཀྱིས་བཟོ་ཚུགསཔ་ལགས། དེ་ད་སྔོན་མ་བཟོ་མི་འདི་ག་སྨོ་ཟེར་ལགས། ང་བཅས་གཞུང་སྐྱོང་སྦེ་སྡོད་པའི་སྐབས་ལུ་མ་ཀྲང་སྒང་ལུ་ཏེ་མ་འཇིགས་མེད་གླིང་ལུ་ཏེ་ནཱ་ད་ལྟོ་བསམ་རྩེ་དམ་དུམ་ཟེར་ཏེ་ང་བཅས་གཞི་བཙུགས་གནང་ཡི་ཟེར་ཞུ་ནི་སྦེ་ཨིན་ལགས། དེ་འབད་ནི་དེ་གིས་ད་ལྟོ་ཡོད་མི་ང་བཅས་ར་བཟོ་གྲྭ་ཁྲི་ཁང་ནང་ཁྲི་ཁང་གི་ད་ས་གོ་བཏོན་ས་ལུ་ཡང་ང་བཅས་བཟོ་གྲྭ་ཁྲི་ཁང་ཚང་སྦེ་མིན་ནུག་ལགས། དེ་ང་བཅས་མཁྱེན་དགོ་པས་ལགས། དེ་འབད་ནི་དེ་གིས་ད་ ད་ཅི་ང་འགོ་བཙུགསཔ་ད་ཞུ་ཡི་ལགས། ད་དུས་དང་བསྟུན་པའི་མི་དང་གནས་དང་བསྟུན་པའི་སྨན། ད་ང་བཅས་ལུ་དགོཔ་ཐོན་པ་ཅིན་ང་བཅས་ད་ལྟོ་གི་ད་ལྟོ་ར་དེ་ལས་གཞུང་སྐྱོང་ར་ཐོབ་པ་ཅིན་ང་བཅས་འབད་ཚུགས་ཟེར་ཞུ་ནི་ཨིན་ལགས། ལགས། ད་ཅི་ཕར་ལས་ཕྱག་གསན་གནང་ཡི། སྒེར་སྡེ་གོང་འཕེལ་གྱི་སྲིད་བྱུས་ཀྱི་ཐོག་ལས་སྦེ་སྒེར་སྡེ་གོང་འཕེལ་གཏང་དགོ་པ་ཅིན་ཁག་ཆེ་ཤོས་ཆེ་ཤོས་ར་སྐྱིན་འགྲུལ་འདི་ཨིན་ཟེར་ཞུ་ནི། ད་སྐྱིན་འགྲུལ་གནང་ནི་གི་དོན་ལུ་སྒེར་སྡེ་ལུ་སྐྱིན་འགྲུལ་གནང་ནི་གི་དོན་ལུ་ནཱ་ཕུན་སུམ་ཚོགས་པ་གི་ཁ་ཐུག་ལས་འབད་བ་ཅིན་ག་བཟུམ་ཅིག་གི་སྲིད་བྱུས་ཡོདཔ་ཨིན་ན་ག་བཟུམ་ཅིག་གི་འཆར་གཞི་ཡོདཔ་ཨིན་ན་འདི་གི་སྐོར་ལས་ཞུ་གནང་ལགས། ལགས་སོ། བཀའ་དྲིན་ཆེ་ལགས། ད་སྐྱིན་འགྲུལ་གྱི་ལོ་རྒྱུས་ཐོནམ་ད་ལུ་ང་ད་ཅི་འགོ་ཐོག་དང་པ་ཞུ་ཡི་ལགས། ད་ལྟོ་ང་བཅས་ཕར་ནོར་བུ་སྒང་ལུ་བཟོ་གྲྭ་ཁྲི་ཁང་བཅུ་ཡོད་མི་འདི་ད་སྔོན་མ་སྐྱིན་འགྲུལ་BOIC་ལས་ཐོབ་སྦེ་བཙུགས་བཙུགསཔ་ཨིན། ཏེ་ད་ལྟོ་ཨ་ནི་སྦེ་ལུས་དོ་ཡི་ལགས། ཏེ་ཁོང་གིས་སྐྱིན་འགྲུལ་འདི་ད་སྟབས་གཅིག་ཁར་མ་ཐོབ་ག་མ་ཤེས། དེ་འབད་རུང་ད་ང་བཅས་ཀྱིས་ད་ཁོང་ད་སྒེར་སྡེ་ཚུ་ཡར་འཕེལ་གཏང་དགོ་པ་ཅིན་སྐྱིན་འགྲུལ་བྱིན་དགོ་ལགས། ད་སྐྱིན་འགྲུལ་མེད་པ་ཅིན་ཁོང་གིས་ལཱ་ཡང་འབད་མི་ཚུགས་ལགས། ལཱ་ག་ཅི་འབད་རུང་སྐྱིན་འགྲུལ་དགོ་ཟེར་ཞུ་ནི་སྦེ། དེ་འབད་ནི་དེ་གིས་ང་བཅས་ཀྱིས་དཔེར་ན་ང་བཅས་ད་གཞུང་སྐྱོང་སྦེ་ཐོབ་སྟེ་སྒེར་སྡེ་ཡར་རྒྱས་འབད་བ་ཅིན་ང་བཅས་ཀྱིས་ད་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་ལུ་གྲོས་བསྡུར་འབད་དེ་ད་ང་བཅས་ར་དངུལ་ཁང་ཚུ་དང་གཅིག་ཁར་གྲོས་བསྡུར་འབད་དེ་སྦེ་ད་ཁོང་ར་གི་སྐྱིན་འགྲུལ་གྱི་དབྱེ་བ་ག་ཡོད་པའི་ནང་ལས་ད་སྐྱིན་དངུལ་མར་ཕབ་འབད་ཚུགས་པ་ལགས། ཨ་ནི་འབད་དེ་གིས་སྦེ་དཔེ་འབད་བ་ཅིན་ང་བཅས་ར་ད་ལྟོ་དངུལ་ཁང་སྦོམ་ར་སྦོམ་ཤོས་ར་ཏེ་འབྲུག་གི་དངུལ་ཁང་ཚད་འཛིན་ཨིན་ཟེར་ཞུ་ནི་ཨིན་ལགས། ཏེ་ཁོང་དང་གཅིག་ཁར་ལུ་ང་བཅས་ཀྱིས་ད་འདི་འབྲུག་ལས་ཞུ་མི་སྦེ་ཏེ་སྐྱིན་འགྲུལ་སྦུག་ལུ་བཙུགས་ཏེ་གིས་སྦེ་ད་ཁོང་ལུ་ད་དེ་ཅིག་གིས་ཏེ་ཨ་ནི་སྒེར་སྡེ་ཚུ་ལུ་དེ་སྦེ་གནང་ཟེར་བ་ཅིན་དཔེ་འདི་ང་བཅས་ར་ཏེ་ཨི་ལེག་ཊིག་བེ་ཀཱལ་ནང་བཟུམ་སྦེ་ཨིན་མས་ལགས། ད་སྐྱིན་འགྲུལ་གནངམ་ད་ལུ་བརྒྱ་ཆ་70་གནང་མས་པ་ལགས། དེ་བཟུམ་སྦེ་ང་བཅས་ཀྱིས་དེ་བཟུམ་སྦེ་ད་ང་བཅས་ཀྱིས་འཆར་འབད་ཚུགས་ཟེར་ཞུ་ནི་ལགས། ད་སྒེར་སྡེ་ནང་སྐྱིན་འགྲུལ་འདི་དགོ་ར་དགོ་ནི་ག་ར་གིས་ད་ཐག་ཆོད། དེ་འབདཝ་ད་ད་རེས་གནས་སྟངས་ནང་NPL་འདི་གདོང་ལེན་སྦོམ་ཨིན་ལགས། 50000་དེ་ཅིག་འདུག་ལགས། ནོན་པར་ཕོརམིང་ལོན། ད་འབྲུག་ཕུན་སུམ་ཚོགས་པ་གིས་གལ་སྲིད་ག་དེ་སྦེ་གཞུང་སྐྱོང་ནི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཨ་ནི་འདི་དཀའ་ངལ་ག་དེ་སྦེ་སེལ་ཐབས་ཤེས་ཀྱི་གནས་སྐབས་ག་བཟུམ་ཡོད་ག་ལགས། ལགས་སོ་ལགས། ད་NPL་འདི་ང་བཅས་ཀྱིས་ད་ག་དེ་སྦེ་མར་ཕབ་ཚུགསཔ་ཟེར་མས་སྨོ་ལགས། དེ་འདི་ད་ང་བཅས་ར་ད་ད་ཅི་ཞུ་ཡི་ལགས། ད་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་ལུ་ར་ང་བཅས་ར་ལས་དགོ་ལགས། ཁོང་དང་གཅིག་ཁར་ལུ་དུས་སྐྱིན་འགྲུལ་སྦུག་ལུ་བཙུགས་གནས་སྐབས་ཐབས་ཤེས་ཁོང་ལས་བཏོན་དགོ་ལགས། ང་བཅས་ཀྱིས་ད་ང་བཅས་གཞུང་གིས་དེ་སྦེ་འབད་ནི་ཟེར་སླབ་ད་གཞུང་ལུ་དངུལ་གྱི་ནང་ལུ་གཞུང་དངུལ་གྱི་ཐད་ཁར་ཡོདཔ་ད་ལུ་གཞུང་ལུ་དབང་ཚད་མེད་ཟེར་ཞུ་ནི་ལགས། ཕིསི་ཀཱལ་དང་མོ་ནི་ཊ་རི་པོ་ལི་སི་ཟེར་ཡོད་པ་ལགས། དེ་འབད་ནི་དེ་གིས་ད་ད་ལྟོ་རུང་རྒྱལ་གཞུང་དངུལ་ལས་དབང་འཛིན་གྱིས་ད་ལྟོ་བཀག་ཆ་ཡོད་མི་འདི་ད་དངུལ་ད་ཐོབ་ཚུགསཔ་སྦེ་མས་པ་ལགས། ད་ཨ་ནི་NPL་འདི་ང་བཅས་བསྡུ་ཚུགསཔ་སྦེ་བཟོ་ནི་དེ་ལུ་དེ་འབད་ནི་དེ་གིས་དེ་བསྡུ་ཚུགསཔ་ཅིག་ར་ཏེ་ང་བཅས་ཀྱིས་ཏེ་NPL་འདི་ཏེ་དེ་NPL་གི་ཏེ་དཀའ་ངལ་དེ་སྦེ་སེལ་ཚུགས་པས་ཟེར་ཞུ་ནི་ལགས། སྒེར་སྡེ་གི་ཏེ་སྒེར་སྡེ་འདི་མ་པ་མེད་ཐབས་མེདཔ་ཅིག་ཨིན་ཟེར་ཞུ་ནི། ཏེ་སྒེར་སྡེ་མེད་ཐབས་མེདཔ་འབདཝ་ད་ལུ་ད་ཅི་སྒེར་སྡེ་ཡར་རྒྱས་གཏང་དགོཔ་གི་སྲིད་བྱུས་འདི་ནང་ལུ་ཏེ་ད་གནམ་མེད་ས་མེད་བློ་གཏད་ཚུགསཔ་སྦེ་བཟོ་དགོཔ་ཅིག་འདུག་པ་ལགས། མི་སེར་གྱིས་གཞུང་སོ་ཡི་སོ་ཡི་བློ་གཏད་མ་ཚུགས་པར་ཏེ་དེ་ལས་ཨ་ནི་སྦེ་བློ་ཤུགས་སེམས་ཤུགས་མི་ཐོབ་པས་ཞུ་ནི། ད་ནཱ་གི་གཞུང་སྐྱོང་གི་ཏེ་གོ་སྐབས་ཐོབ་འགྱོ་ཅི་འབད་བ་ཅིན་ཨ་ནི་མི་སེར་གྱིས་སྒེར་སྡེ་གི་ནང་ལུ་བློ་གཏད་ཚུགསཔ་བཟོ་ནི་ག་དེ་སྦེ་བཟོ་ནི་སྨོ་ཞུ་ནི་ལགས། ད་བློ་གཏད་ཚུགསཔ་བཟོ་བ་ཅིན་ཏེ་ད་དཔེ་ག་ལུ་བལྟ་མི་དགོ་ལགས། ང་བཅས་ར་ད་བྷུ་ཊཱན་ཨེར་ལའིནསི་ལོ་ཏེ་བཀྲ་ཤིས་བེངཀ་ལོ་ཟེར་མི་འདི་སྒེར་སྡེ་གི་ཨ་ནི་ཨིན་ལགས། དེ་བཟུམ་གྱི་ཏེ་འཆར་གཞི་ད་ཏེ་དེ་བཟུམ་གྱི་ཏེ་ཨ་ནི། བཀའ་དྲིན་ཆེ་ལགས། ད་དུས་ཚོད་ཚང་སོ་ལགས། ད་ནཱ་མར་ལུ་ད་དྲི་བ་གདམ་ཁ་གི་གོ་སྐབས་ཕུལ་གེ་ལགས། འབྲུག་མཉམ་རུབ་ཚོགས་པའི་གི་ངོ་ཚབ་ལུ་དྲི་བ་འདི་འབད་བ་ཅིན་དང་པ་གཉིས་པ་ལྔ་པ་ཡོད་ལགས། ཨ་ནཱ་ལས་གཅིག་ལགས། དང་པ་ལགས། ལགས། དྲི་བ་དང་པ་འདི་ཁ་ཕྱེ་ནི་གི་གྲ་སྒྲིག་མཛད་གནང་། དྲི་བ་དང་པ་འདི་ཁ་ཕྱེ་གནང་། ལགས། དྲི་བ་དང་པ་འདི་ས་གཏེར་ལས་བརྟེན་པའི་ཁེ་ཕན། ས་གཏེར་ལས་བརྟེན་པའི་ཁེ་ཕན་ཨ་ནི་གུ་སྐར་མ་3་གྱི་གསལ་བཤད་གནང་ནི་ལགས། ལགས་ལགས། ད་ང་གིས་མནོ་མི་བཟུམ་ཅིག་ར་འོང་ཡི་ལགས། ད་དྲི་བ་འདི། ད་འདི་ནང་ལུ་ད་ས་གཏེར་སླབ་མི་འདི་ལགས་ང་བཅས་ད་ད་ལྟོ་བཟུམ་ཅིག་གི་དཔེ་སྦེ་བཞག་པ་ཅིན་འདི་མི་མངམ་གིས་སླབ་མས་ལགས། ད་ས་གཏེར་ནང་ལས་གནམ་མེད་ས་མེད་ཡང་གཡུས་སྒོ་ཡང་མི་འདི་ཚུ་ཡང་མི་འདི་ཚུ་གི་ས་ལུ་གནམ་མེད་ས་མེད་ཐོ་ཕོགཔ་མས་ཟེར། འདི་པུ་ར་བདེན་ག་ཟེར་སླབ་པ་ཅིན་མི་བདེན་ལགས། ས་གཏེར་ནང་ལས་ང་བཅས་མི་དེ་ལས་འདི་ས་གཏེར་ཡོད་ས་གི་ས་གོ་གི་ད་སྦོ་ལོགས་ཁར་ཡོད་མི་ས་འདི་ཚུ་ལུ་ཡང་གནམ་མེད་ས་མེད་ལེགས་ཤོམ་འགྱོ་འོང་ལགས། འདི་ག་དེ་སྨོ་ཟེར་བ་ཅིན་ད་ས་གཏེར་འདི་འགོ་བཙུགསཔ་ད་ད་དཔེ་སྦེ་ཞུ་བ་ཅིན་ད་ང་གིས་ས་གཏེར་ཅིག་ཐོབ་ནུག་སྨོ་ལགས། ད་ནཱ་བསམ་རྩེ་ལུ་ས་གཏེར་ཅིག་ཐོབ་ནུག་ལགས། འདི་ནང་གི་ཡོད་མི་དང་པ་ར་ང་གིས་ཨ་ནི་ཀི་ལི་ཡ་རེནསི་ལེན་དགོ་ལགས། ཏེ་ཀི་ལི་ཡ་རེནསི་ལེནམ་ད་ར་ང་བཅས་ཕར་མི་འདི་ཚུ་ཆད་པར་འགྱོ། ཕར་ཆད་པར་འགྱོཝ་ད་ཁོང་ཚུ་སླབ་འོང་ལགས། ད་མའི་ནིང་འབདཝ་ད་ས་གཏེར་གྱི་ལཱ་འདི་འབདཝ་ད་ ཁོང་ཚུ་གི་ས་འདི་ལུ་འདི་གནམ་མེད་ས་མེད་རྐྱེན་འདི་སྦོམ་སྦེ་ར་བྱུང་། ཏེ་ཨ་ནི་འདི་ཉོ་ད། ཏེ་ཨ་ནི་ཉོ་ད་ཟེར་སླབ་ད་ང་གིས་འདི་ད་འདི་ད་རིས་འདི་ནངས་པ་མེན་པར་ལོ་རནམ་གྱི་དོན་ལུ་བལྟ་དགོ་པས་ལགས། ས་གཏེར་སླབ་མི་འདི་ཟླཝ་གཅིག་ལོ་གཅིག་གི་དོན་ལུ་མེན་པས་ལགས། ཨ་ནི་འབད་ནི་འདི་གིས་ང་གིས་ཉོཝ་ད་ད་ལྟོ་མར་ཀེཊ་ནང་ཡོད་མི་འདི་གི་ཁྲལ་འདི་གི་གོང་ལས་འདི་མངམ་སྦེ་ར་ང་བཅས་ཀྱིས་མངམ་བྱིན་སྦེ་ཉོ་ཟེར་ཞུ་ནི་སྦེ་ཨིན་ལགས། ཏེ་ས་གཏེར་སླབ་མི་འདི་ང་ཁྲོམ་ཁ་ལས་ཕར་མི་སྡོད་ལགས། ས་གཏེར་གྱི་ལཱ་འདི་ཨ་རྟག་ར་འབད་བ་ཅིན་རྒེད་འོག་གཡུས་སྒོ་ལམ་མེད་ས་གི་ས་གོ་ལས་ཕར་སྡོད་འོང་ལགས། ཨ་ནི་འབད་ནི་འདི་གིས་ལམ་མེད་ས་གི་ས་གོ་ནང་ལམ་ཡང་ལྷོད་ཚུགསཔ་ལགས། ཏེ་ལམ་ལྷོདཔ་ད་ལུ་ཁོང་ཚུ་གིས་གནམ་ཁ་ལས་མི་བཟོ་ལགས། འདི་གཡུས་སྒོ་ད་གསུམ་པམ་ནང་ཡོད་པ་ཅིན་ཧེ་མ་ར་གཡུས་སྒོ་དང་པམ་ནང་བཟོ། དེ་ལས་གཉིས་པམ་ནང་བཟོ། དེ་ལས་རྐྱངམ་ཅིག་གཡུས་སྒོ་གསུམ་པམ་ནང་འདི་ལྷོདཔ་ཨིན་ཟེར་ཞུ་ནི་ལགས། དེ་ལས་ས་གཏེར་གྱི་ལཱ་ནང་ལས་ལཱ་གཡོག་གི་གོ་སྐབས་ཡང་མངམ་ར་ཐོབ་ཟེར་ཞུ་ནི་ལགས། འདི་ལཱ་གཡོག་རྐྱངམ་ཅིག་མ་གཏོགས་ཏེ་ག་རི་འདི་ཚུ་ཡོད་མི་ག་རི་སྦོམ་ཡོད་མི་ལགས། ཨ་ནི་འདི་ཚུ་གི་ཧའི་རིང་གི་དོན་ལུ་ཡང་གནམ་མེད་ས་མེད་ཨ་ནི་ལཱ་འདི་ཚུ་ཐོབ་ཟེར་ཞུ་ནི་ལགས། འདི་འབད་མཇུག་བསྡུ་སྦེ་བཏང་པ་ཅིན་དཔལ་འབྱོར་ལུ་ང་བཅས་ཀྱི་འབྲུག་རྒྱལ་ཁབ་ཀྱི་དཔལ་འབྱོར་ལུ་ཡང་འདི་གིས་གནམ་མེད་ས་མེད་ལེགས་ཤོམ་ཨིན་ལགས། དེ་འབདཝ་ད་འབད་ཐངས་ཅིག་ཡོད་ལགས། ས་གཏེར་གྱི་ལཱ་འབད་ཐངས་ཅིག་ཡོད་ལགས། ཨ་ནི་འབད་ཐངས་འདི་ང་བཅས་ཀྱིས་ཨིན་ཅི་མིན་ཅི་འབད་ཐངས་འདི་ར་ཚར་བཞག་སྟེ་འབད་བ་ཅིན་འདི་ས་གཏེར་གྱི་ལཱ་འབད་བ་ཅིན་འདི་ལེགས་ཤོམ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། དུས་ཚོད་སྐར་མ་གཅིག་མ་ལངམ་ཅིག་འདུག་མས་ལགས། གོ་སྐབས་ཕུལ་གེ། ལགས། གཅིག་འདི་ད་ང་བཅས་ཀྱིས་ཨ་ནི་ས་གཏེར་སླབ་ཅི་ར་མི་ད་གཡུས་ཁ་ནང་ཡོད་མི་མི་འདི་ཚུ་འདྲོགཔ་མས་པ་ལགས། ཏེ་ས་གཏེར་གྱི་ལཱ་འབདཝ་ད་ཡ་ད་ང་བཅས་ད་ས་ཡོད་མི་འདི་ཚུ་མེདཔ་བཏང་འོང་ཟེར་སླབ་སྦེ། འདི་ཧེ་མ་རེ་རེ་གཉིས་གཉིས་ཀྱིས་འབདཝ་ད་ཨིན་ལགས། འདི་ལུ་ཆ་བཞག་སྟེ་ད་པུ་ར་གིས་དེ་སྦེ་འབད་འོང་ག་ཟེར་སླབ་ཅི་དེ་སྦེ་མི་འབད་ཟེར་ཞུ་ནི་ལགས། དེ་འབདཝ་ད་ཁྲིམས་འདི་ཚུ་འདི་རེ་རེ་བཞིན་དུ་གིས་འབད་མི་འདི་ཚུ་གིས་ཡང་ཁྲིམས་འདི་ཚུ་ལུ་བརྩི་ཞུ་བཀལ་ཏེ་འབད་དགོ། དེ་ལས་བྱིན་མི་འདི་ཚུ་གིས་ཡང་ཁྲིམས་ལུ་བརྩི་ཞུ་བཀལ་ཏེ་ར་བྱིན་དགོ་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ང་ར་གཅིག་ཁར་ལུ་སྐར་མ་བཞི་གི་གོ་སྐབས་འདི་ཞུ་གེ་ཞུ་ནི་ལགས། ནཱ་གིས་གསུངས་དེ་ལགས། ས་གཏེར་གྱི་ལཱ་ལས་བརྟེན་ཏེ་གིས་སྦེ་ཁེ་ཕན་ལེ་ཤ་ར་བྱུང་སྟེ་ཡོད། རྫོང་ཁག་ལ་ལུ་ཅིག་ནང་ཕར་གྱི་གནས་ཚུལ་གཟིགས་གཟིགསཔ་འོང་ལགས། ས་གཏེར་འདི་རང་གི་རྐངམ་གི་འོག་ལུ་འབད་བའི་སྐབས་སུ་ལུ་དེའི་ཁེ་ཕན་འདི་ཐལཝ་དང་དུ་པ་ལོ་ཐོག་འདི་ཚུ་གནོདཔ་བཀང་མི་གི་ཁེ་ཕན་ཅིག་ལས་བརྒལ་ཏེ་སྦེ་གཞན་བྱུང་མ་ཚུགས་ཟེར་བའི་ལོ་རྒྱུས་རེ་ཤེས་ནི་འདུག། དེ་ག་ཏེ་ལས་ཐོན་ཤུགས་ཤུགས་ཅིག་གཟིགསཔ་འོང་ལགས། ལགས་ལགས། ཨ་ནི་ས་གཏེར་ནང་འདི་ད་ཁྲོང་སྟེ་ར་ཞུ་བ་ཅིན་འདི་ད་ཅི་ང་གོང་ལུ་འདི་ཞུ་དོ་བཟུམ་སྦེ་ཨིན་ལགས། རེ་རེ་གཉིས་གཉིས་ཀྱིས་འབདཝ་ད་མི་མང་ལུ་ཁ་བཏངམ་མེན་པ་ལགས། འདི་ག་དེ་སྨོ་ཟེར་བ་ཅིན་འདི་ས་གཏེར་གྱི་མའི་ནིང་ཨེཀཊ་ནང་ར་ཡོད་ལགས། འདི་ག་དེ་སྨོ་ཟེར་བ་ཅིན་འདི་མའི་ནིང་འདི་ག་དེམ་ཅིག་འབད་ཚུགསཔ་ཅིག་འབད། དེ་འབདཝ་ད་ལུ་ཨ་ནཱ་ལས་ཐོབ་མི་ཏི་རུ་འདི་སར་ཊེན་པར་སེན་ཊེཇ་ཡོད་ལགས། ཨ་ནི་འདི་ད་ལྟོ་ང་བཅས་ར་མི་འོང་པས། གཉིས་ཨིན་ན་གསུམ་དེ་ཅིག་ཡོད་ལགས། ཨ་ནི་འདི་ང་བཅས་ལོག་སྟེ་ར་ང་བཅས་ཀྱི་སོ་ཤལ་ཀོཛ་ལུ་བྱིན་དགོ་ལགས། ལོག་སྟེ་ར་གཡུས་ཁ་ལུ་བྱིན་དགོ་ལགས། ཡང་འབད་བ་ཅིན་འདི་ད་གཡུས་འདི་གཡུས་དང་པ་ལས་འབད་བ་ཅིན་གཡུས་འདི་ནང་ལུ་བྱིན་དགོ་ལགས། མེན་པ་ཅིན་རྒེད་འོག་ལུ་བྱིན་དགོ་ལགས། དེ་ལས་ཨ་ནི་ཏི་རུ་གིས་འདི་རྒེད་འོག་བདག་སྐྱོང་གིས་འདི་ག་དེ་སྦེ་ལག་ལེན་འཐབ་ན་འདི་རྒེད་འོག་བདག་སྐྱོང་དང་འདི་ཡང་སྤྱི་འོག་འདི་ཚུ་ནང་ཁྲིད་དེ་འབད་འོང་ཟེར་ཞུ་ནི་སྦེ་ལགས། ལགས། ས་གཏེར་དང་རྡོ་གཏེར་གཏེར་ཁ་འདི་ཚུ་རྒྱལ་ཁམས་ཀྱི་རྒྱུ་དངོས་ཨིན་ཟེར་ག་ར་གིས་བརྩི་སྨོ་ཤིག་ལགས། ས་གཏེར་དང་རྡོ་གཏེར་ལས་བརྟེན་ཏེ་གིས་སྦེ་ཁེ་ཕན་ཅིག་སྤྱིར་བཏང་མི་སེར་ག་ར་འདྲ་མཉམ་སྦེ་བྱུང་མི་གི་བྱུང་དང་མ་བྱུང་མི་གི་ཐེ་ཚོམ་ཅིག་མེད་ག་ཟེར་ལགས། ས་གཏེར་དང་རྡོ་གཏེར་གྱི་ཕྱག་ལཱ་འཐབ་མི་འདི་ཚུ་ཏེ་རུང་ཏེ་ཁོང་རའི་འགྱོ་ཐབས་ལས་བརྟེན་ཏེ་ཨིནམ་འོང་ག་ཡང་མི་ཤེས། ཏེ་ད་འབྱོར་པ་བདེ་ཏོག་ཏོ་སྟབས་བདེ་ཏོག་ཏོ་སྦེ་འགྱོ་སྟེ་ཡོད་པའི་གནས་ཚུལ་ག་ར་གིས་ཤེས། དེ་གིས་ས་གོ་ནང་ཕར་སྡོད་མི་འདི་ཚུ་ཁོང་དང་འདྲ་འདྲ་འགྱོ་ནི་གི་གོ་སྐབས་ཐོབ་ནུག་ག་ཟེར་བ་ཅིན་མ་ཐོབ་པར་འདུག་པ་སྨོ་ཤིག་ལགས། ཨ་ནི་ཧོ་ཀ་འདི་ག་ཐོན་ཐོནམ་ཨིན་ན་ཅིག་ལགས། ལགས་ལགས། ད་ང་ཧེ་མ་གི་གཞུང་འདི་ཚུ་གི་སྐོར་ལས་གནམ་མེད་ས་མེད་ཅིག་སླབ་དགོཔ་ཅིག་མེད་ལགས། དེ་འབདཝ་ད་ང་བཅས་ཀྱི་གཞུང་མི་སྐབས་ད་ཨ་ནི་ཌེ་ཇིང་འདི་ཚུ་རྡོ་གཏེར་གྱི་ལཱ་འདི་ཚུ་འབདཝ་ད་འདི་ད་ཧེ་མ་བཟུམ་སྦེ་མེན་ལགས། ད་ང་གིས་ཌེ་ཇིང་གི་ལཱ་ཅིག་ད་ང་གིས་ད་མཐོང་པ་ཅིན་ཨ་ནི་འདི་ང་ལུ་དགོ་པས་པོརོ་པོ་ཟལ་ཅིག་བཙུགས་ཨ་ནི་སྦེ་མི་ཐོབ་ལགས། ད་ང་བཅས་ག་ཅི་འབད་དགོ་ཟེར་བ་ཅིན་ད་ཨོག་ཤཱན་འབད་འོང་ལགས། ཏེ་ཨོག་ཤཱན་འབདཝ་ད་འདི་ག་ཡོད་མི་ལུ་འདི་ཐོབ་ར་ཐོབ་ཟེར་ཞུ་ནི་སྦེ་ལགས། ཏེ་འདི་ང་ངེ་གི་མི་ཨིན་ལོ་ང་བཅས་ལུ་སཔ་པོརཊ་འབད་ཡི་ལོ་ཟེར་སླབ་སྦེ་ང་བཅས་ཚུར་འཐེན་ནི་མེད། ཡང་ཁོ་གིས་ང་བཅས་ལུ་སཔ་པོརཊ་མ་འབད་ལོ་ཕར་ཕུལ་ནི་ཡང་མེད་ཟེར་ཞུ་ནི། ལགས། བསམ་རྩེ་གི་རྫོང་ཁག་འདི་ས་གཏེར་གྱི་ཏེ་ད་ལྟེ་བ་བཟུམ་ཅིག་སྦེ་ས་གཏེར་དང་འབྲེལ་བའི་གི་ལཱ་འབད་ས་གི་ས་གོ་ལེ་ཤ་འདུག་ལགས། ཨ་ནི་ས་གཏེར་གྱི་ལཱ་འབད་མི་འདི་ལས་བརྟེན་ཏེ་སྦེ་ས་གཏེར་གྱི་ལས་འགུལ་གཞི་བཙུགས་འབད་མི་འདི་ལས་བརྟེན་ཏེ་སྦེ་བསམ་རྩེ་གི་མི་སེར་འདི་ཚུ་ཡར་རྒྱས་འགྱོ་ཚུགས་པའི་གི་ཐབས་ལམ་དང་ཐབས་ཤེས་ཅིག་ག་དེམ་ཅིག་སྦེ་ནཱ་བཙག་འཐུ་གྲུབ་པ་ཅིན་ག་དེ་སྦེ་སྟོན་ནི་སྨོ་ལགས། ལགས་ལགས། ཅིག་ཐབས་ལམ་དང་ཐབས་ཤེས་འདི་ཧེ་མ་ལས་ར་འདུག་ལགས། འདི་ང་བཅས་མི་སེར་འདི་ཚུ་གིས་གོ་མ་གོ་ཅིག་ར་ཨིན་མས་ལགས། འདི་ག་དེ་སྨོ་ཟེར་བ་ཅིན་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ལགས། ས་གཏེར་གྱི་ལཱ་འབད་བ་ཅིན་འདི་ང་བཅས་ཀྱིས་ད་བརྒྱ་ཆ་ནང་ལས་གཉིས་ཨིན་ན་གསུམ་དེ་ཅིག་ལོག་སྤྲོད་དགོ་ལགས། ཨ་ནི་འདི་ས་གཏེར་གྱི་ལཱ་འབད་མི་འདི་ཚུ་ད་དཔེ་ང་འབད་བ་ཅིན་ང་གིས་མི་སླབ་པས་ལགས། ཏེ་ང་གིས་ཏི་རུ་འདི་ད་ཁེབ་ས་མངམ་བཟོ་ནི་འདི་ལུ་འདི་ང་བཅས་ང་གིས་རོགས་མི་སེར་འདི་ཚུ་ལུ་མི་སླབ་པས་ཟེར་སླབ་ནི་སྦེ་ཨིན་ལགས། འདི་ད་རིས་ད་གོ་སྐབས་བཟངམ་ཅིག་མས་ལགས། ཨ་ནི་འདི་ཨིན་ཅི་མིན་ཅི་སྤྲོད་དགོ་ལགས། སོ་ཤལ་ཀོསཊ་གི་དོན་ལུ་ང་བཅས་ལོག་སྤྲོད་དགོ་ལགས། ཏེ་ཨ་ནི་ཐོབ་པ་ཅིན་འདི་ང་བཅས་ཀྱི་གཡུས་སྒོ་འབད་རུང་མི་སེར་འབད་རུང་ང་བཅས་ཀྱི་རྫོང་ཁག་འབད་རུང་ང་བཅས་རྒྱལ་ཁབ་ལུ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་སྦེ་ཨིན་ལགས། ལགས། བརྒྱ་ཆ་ལས་གཉིས་དང་གསུམ་ནཱ་གིས་དཔྱད་རེ་བཏང་མ་ཚུགས་ལོ་མི་སེར་ལུ་སྤྲོད་དགོ་ཟེར་མས་ལགས། ཨ་ནི་སྤྲོད་མི་འདི་གིས་གཡུས་སྒོ་དེ་ནང་གི་མི་སེར་ས་གནས་དེ་ནང་གི་མི་སེར་ཚུ་ལུ་ཕན་ཐོགས་བྱུང་སྟེ་ཡོདཔ་བཟུམ་སྦེ་ཚོརཝ་མས་ག་ལགས། མང་ཤོས་ཅིག་གིས་ཞིབ་འཚོལ་ལུ་འཁྲིལ་འགྱོ་བ་ཅིན་ས་གོ་ནང་གི་མི་སེར་ཚུ་ས་གཏེར་དང་རྡོ་གཏེར་ལས་བརྟེན་ཏེ་གིས་སྦེ་གནོད་པ་མ་གཏོགས་ཅིག་ཕན་པ་གནམ་མེད་ས་མེད་བྱུང་མ་ཚུགས་པས་ཟེར་བའི་གི་གནས་སྟངས་འདི་གཞི་བཞག་འགྱོ་བ་ཅིན་ད་རེས་བརྒྱ་ཆ་ལས་གཉིས་དང་གསུམ་སྤྲོད་དགོ་མི་འདི་དེ་ལས་ཨ་ཙི་ཅིག་ཡར་སེང་རྐྱབ་དགོཔ་ཅིག་མི་བཞེས་ག་ལགས། ད་གོ་སྐབས་ང་ལུ་ར་གནང་བ་ཅིན་འདི་ང་གིས་ཡར་སེང་འདི་འབད་འོང་ལགས། དེ་འབདཝ་ད་ལུ་གཉིས་དང་གསུམ་ཡང་ད་ཆུང་ཀུ་ཅིག་འདི་མེན་པས་ཟེར་ཞུ་ནི་མེན་ན། འདི་བརྒྱ་དང་སྟོང་གི་ལོ་མེན་པས་ལགས། འདི་འབུམ་ལས་ཕར་ཨིན་པས་ལགས། འདི་བརྒྱ་དང་སྟོང་གི་ལོ་འབད་བ་ཅིན་འདི་ལོ་སོ་སོ་མེན་ལགས། འདི་ས་གཏེར་གྱི་ལཱ་འབདཝ་ད་ལུ་ད་ལེཀསི་དང་ཐའུ་ཟེནཌ་ནང་མེན་པས་ལགས། ཀོ་རོརསི་ནང་ཨིན་མས་ལགས། ད་ཀོ་རོར་གྱི་ནང་ལས་འབདཝ་ད་འདི་འདི་གི་ཁེ་ཕན་འདི་མངམ་སྦེ་ར་ཐོབ་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ། ད་འདི་ནང་ལུ་ང་བཅས་གཅིག་ཁར་ལུ་དུས་ཚོད་ཚང་སོ་འདུག་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ད་ང་གིས་ནཱ་བུའི་བར་ན་སྐར་མ་དྲུག་གི་གོ་སྐབས་ཕུལ་གེ། ད་གོ་རིམ་བཞིན་དུ་སྦེ་ར་ཕུལ་དགོ་ནི་མས་ལགས། ད་ཕྱག་ཡར་སེང་མི་གུ་ར་གཞི་བཞག་གེ། ད་མར་འབྲུག་ཕུན་ཚོགས་པའི་གི་ངོ་ཚབ་ལགས། ལགས་སོ་ལགས། ད་ད་ཅི་ནཱ་ངོ་ཚབ་ཀྱིས་གསུངས་དེ་ལགས། ང་སྐྱེ་ས་སྦོམ་ས་བསམ་རྩེ་ཨིན་ཟེར། ད་ང་ར་ཡང་སྐྱེ་ས་སྦོམ་ས་བསམ་རྩེ་ཨིན་ལགས། ད་ང་བཅས་ར་ཕར་ཕུན་ཚོགས་དཔལ་ལས་འགོ་བཙུགས་ཏེ་ཕར་ནོར་བུ་སྒང་གི་འོག་ཚུན་ཚོད་འགྱོ་བ་ཅིན་ད་ས་གཏེར་གྱི་ད་ལཱ་གནམ་མེད་ས་མེད་མང་ཤོས་ཅིག་འདུག་ལགས། ཏེ་འདི་ནང་ལུ་ང་བཅས་ཀྱིས་ཕན་པ་ག་ཅི་ཐོབ་ཅི་ཟེར་མི་འདི་ད་ཐད་ཀར་དུ་ང་བཅས་ཀྱིས་ད་རྒེད་འོག་འདི་ནང་འདི་ཐོབ་ཅི་ཟེར་མི་ཅིག་དཔེ་དང་སྦྲགས་ཏེ་སྦེ་ཞུ་གནང་ཞུ་ནི་ལགས། ལགས་ལགས། བཀའ་དྲིན་ཆེ། ད་སྐྱེ་ས་སྦོམ་ས་བསམ་རྩེ་ལས་ཨིན་ཟེར་སླབ་ད་ནཱ་བུ་ཚུ་བསམ་རྩེ་ལས་མེན་ཟེར་སླབ་ད་རྩ་དང་སྤུ་ལས་ར་མེན་ལགས། ད་ཅི་འདི་ད་ངེའི་འདེམས་ངོ་ཆ་རོགས་ཀྱིས་ཨ་ཙི་ད་གོ་བ་ལེན་ནི་ནང་བརྗེད་བརྗེདཔ་ཨིན་ན་མ་ཤེས་ལགས། ས་གཏེར་གྱི་ལཱ་ལས་འདི་རྡོ་གཏེར་གྱི་ལཱ་འདི་མང་ཟེར་ཞུ་ནི་མེན་ལགས། ང་བཅས་ནཱ་བསམ་རྩེ་ལས་ནོར་བུ་སྒང་ཚུན་ཚོད་འདི་ལགས། ད་ལྟོ་འབད་བ་ཅིན་འདི་འདི་ད་རིས་ཀྱི་སྐབས། ཕུན་ཚོགས་དཔལ་རི། ཕུན་ཚོགས་དཔལ་རི་རྒེད་འོག་ཟེར་ཞུ་ཡི་ལགས། ལགས། ད་ཕུན་ཚོགས་དཔལ་རི་འབད་བ་ཅིན་འདི་འདི་བདེན་མས་ཟེར་ཞུ་ནི་ལགས། ད་ང་བཅས་ལུ་ཕན་ཐོགས་པའི་ལཱ་འདི་ད་ང་གིས་མ་སླབ་རུང་ར་མཐོང་ས་གི་ཅིག་ཡོད་ལགས། འདི་འདི་གླ་གཡོག་གི་གོ་སྐབས་ལགས། དང་གཉིས་པ་སླབ་ད་ལུ་ད་ང་བཅས་ཀྱི་ག་རི་འདི་ཚུ་དགོ་པས་པ་ལགས། ཏེ་ས་གཏེར་གྱི་ལཱ་འབད་མི་གི་སྦྱིན་བདག་འདི་ཚུ་འབད་ས་ཨ་རྟག་ར་ག་རི་མི་འོང་མས་ལགས། ཁོང་ཚུ་གིས་ག་རི་ཧ་ཡར་འབད་འོང་མས་ལགས། ཏེ་ཧ་ཡར་འབདཝ་ད་ཏི་རུ་ག་གིས་ཐོབ་པས་སླབ་ཅིན་གཡུས་འདི་ནང་གི་ཡོད་མི་རྒེད་འོག་འདི་ནང་གི་ཡོད་མི་རྫོང་ཁག་འདི་ནང་གི་ཡོད་མི་མི་སེར་འདི་ཚུ་གིས་ཐོབ་པས་ཟེར་སླབ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ། ལགས་གཞན། བཀའ་དྲིན་ཆེ་ལགས། ད་ས་གཏེར་གྱི་ལྟེ་བ་ར་ངོ་མ་ངོ་མ་པག་ལི་ཕུན་ཚོགས་དཔལ་རི་སྨོ་ལགས། ནཱ་བུ་གིས་མཁྱེན། ཏེ་ས་གཏེར་གྱི་ཁྲི་ཁང་མངམ་སྦེ་ར་འདུག། དེ་འབདཝ་ད་ཕར་ཐོབ་ཐངས་ལགས། མི་འདི་ཚུ་གིས་ག་རི་ལམ་ད་རུང་ག་ར་འདུག་པ་གི་སྨོ་ལགས། ཁ་ཙ་ཁ་ཉིནམ་རྩི་རང་ལས་ཆ་རོགས་ཡར་མཇལ་ཁོ་གིས་ཡང་བཟུམ་གཏོང་མི། ཏེ་དྲི་བ་གཉིས་པ་འདི་ད་ས་གཏེར་ལག་ལེན་འཐབ་མི་དང་སྦྱིན་བདག་འདི་ཚུ་ལུ་ད་ཕར་ཕྱི་གེཊ་ལས་ཕར་འགྱོཝ་ད་གུན་ཌ་ཊེགསི་ལོ་སུ་བི་དར་ཊེགསི་ལོ་ཨ་ནི་འདི་ཚུ་ཐབས་ལམ་ག་ཅི་ཡོད་ག་སྨོ་ལགས། ལགས། ད་ད་ཁྲོང་འདི་ར་ཞུ་བ་ཅིན་འདི་དྲི་བ་དང་པ་འདི་ང་གིས་ལེགས་ཤོམ་ཅིག་སྦེ་ཧ་མ་གོ་ཟེར་ཞུ་ནི་ལགས། དེ་འབདཝ་ད་དྲི་བ་གཉིས་པ་གི་ཐད་ཁར་ཡོདཔ་ད་ལུ་ཨ་ནི་གུན་ཌ་ཊེགསི་ལོ་སུ་བི་དར་ཊེགསི་ལོ་སླབ་མི་འདི་གཞུང་གིས་རོགས་རྒྱ་གར་གཞུང་གིས་བཟོ་བཟོཝ་མེན་པས་པ་ལགས། རོགས་རྒྱ་གར་གཞུང་གིས་བཟོ་བ་ཅིན་འདི་ང་བཅས་གཞུང་དང་གཞུང་ཁ་སླབ་སྦེ་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ཨ་ནི་གུན་ཌ་ཊེགསི་ད་ཨ་ནི་མིང་འདི་ནང་ར་སླབ་མས་ལགས། གུན་ཌ་ཊེགསི་ཟེར་ལགས། གུན་ཌ་སླབ་མི་འདི་ད་གཞུང་གི་མི་འདི་མེན་པས་ལགས། སྒེར་གྱི་མི་ཨིན་མས་ལགས། འདི་འདི་ད་གཞུང་གི་ད་བློན་པོ་ཅིག་ཡང་ན་བློན་ཆེན་ཅིག་འགྱོ་སྦེ་བློ་སླབ་ནི་གི་ས་གོ་ར་མེན་པས་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ། ལགས། ཨ་ནི་དྲི་བ་དང་པ་འདི་ང་ཧ་མ་གོ་ལགས། ས་ཅིག། ད་སྦྱིན་བདག་འདི་ཚུ་གིས་འདི་ཐོབ་པས་པ་ལགས། ཏི་རུ་བཟོཝ་མེན་སྨོ་ལགས་ས་གཏེར་ལས། དེ་འབདཝ་ད་ཕར་སྡོད་མི་གྲོང་གསེབ་ལས་ཕར་སྡོད་མི་མི་འདི་ཚུ་ལུ་དཀའ་ངལ་འདུག་པ་ལགས། ག་རི་ལམ་གྱི་འདུག་པ་སྨོ་ལགས། ག་ར་ནཱ་བུ་གིས་མཁྱེན། ཨ་ནི་ལུ་ཐབས་ཤེས་ག་བཟུམ་བཏོན་ནི་གི་འཆར་གཞི་ཡོད། ལགས་ལགས་བཀའ་དྲིན་ཆེ་ལགས། ད་འབདན་ཧ་གོ་ཡི་ལགས། ད་ག་རི་ལམ་གྱི་དཀའ་ངལ་ཟེར་སླབ་མས་ལགས། ད་གཡུས་ཅིག་ནང་ལུ་ག་རི་ལམ་ར་མིན་ནུག་ལགས། དེ་འབདཝ་ད་ཕར་ལུ་ས་གཏེར་གྱི་ལཱ་འདི་འདུག་ལགས། ས་གཏེར་འདུག། ད་ཨ་ནི་ས་གཏེར་གྱི་ལཱ་གི་འདི་འབདཝ་ད་ག་རི་ལམ་འོངམ་མས་ལགས། འདི་ག་རི་ལམ་འོང་པ་ཅིན་འདི་ཡོདཔ་ལས་ཡོདཔ་དྲག་ག་མེདཔ་དྲག་ག་འདི་ང་སླབ་ནི་མེད་ལགས། དེ་འབདཝ་ད་བརྒྱ་ཆ་ལས་འབད་བ་ཅིན་བརྒྱ་ཆ་གིས་ར་སླབ་འོང་ལགས། ཡོདཔ་དྲག་ཟེར། འདི་ཨིན་ལགས་དང་པ། གཉིས་པ་ཟེརཝ་ད་ལུ་ང་ད་ཅི་གོང་ལུ་ཡང་ཞུ་ཡི་ལགས། ང་བཅས་ཀྱིས་ལཱ་གཡོག་གི་གོ་སྐབས་འདི་ཐོབ་ལགས། ལཱ་གཡོག་གི་གོ་སྐབས་འདི་ང་བཅས་ཀྱིས་ཐོབ། དེ་ལས་ཧ་ཡ་རིང་གི་ལགས། ཨ་ནི་གསུམ་འདི་ཐད་རི་བ་རི་ཐོབ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས། གསུང་གནང་ལགས། ལགས་སོ། ད་ས་གཏེར་གྱི་ཁེ་ཕན་ལེ་ཤ་ཡོད་པའི་སྐོར་ལས་ནཱ་ཞུ་ཡི། ཞུ་དེ་ཞུ་ནི། ཨིན་དེ་འབད་རུང་ད་འདི་ནང་ལུ་འདི་དང་བསྟུན་ཏེ་གིས་སྦེ་ཏེ་མི་སེར་ལུ་གནོད་པ་ཡོད་ལགས། ད་ཧེ་མ་གི་ད་དགོ་པའི་གི་གཏེར་འདི་བཏོན་ཞིནམ་ད་ཏེ་ས་ཆ་འདི་ཚུ་ད་ཧེ་མ་གཞུང་གི་ཁ་ཐུག་ལས་ནཱ་བུ་གཞུང་སྐྱོང་ཐོབ་འགྱོ་ཅི་འབད་བ་ཅིན་ཡང་ཅིན་ལམ་ལུ་འོང་། ཡང་ཅིན་ནཱ་བུ་གཞུང་སྐྱོང་ཐོབ་འགྱོ་ཅི་འབད་བ་ཅིན་ནཱ་ལས་ཕར་ད་ཨ་ནི་གནོད་པ་འདི་མར་ཕབ་རྐྱབ་ནི་གི་དོན་ལས་གནོད་པ་འདི་མར་ཕབ་རྐྱབ་ནི་དོན་ལས་ནཱ་ལས་ཕར་འཆར་གཞི་དང་སྲིད་བྱུས་ག་བཟུམ་ཅིག་བརྩམ་ནི་སྨོ་ཟེར་ཅིག་ལགས། ལགས། དྲི་བ་གི་དོན་ལུ་བཀའ་དྲིན་ཆེ་ལགས། ད་སྲིད་བྱུས་འདི་ད་ང་གིས་གཡུས་སྒོ་ལས་ཕར་བཤད་བལྟཝ་ད་ལུ་ཁོང་ཚུ་གིས་མངམ་གིས་ར་སླབ་མས་ལགས། ཨ་ནི་ས་གཏེར་གྱི་ལཱ་འབད་མི་སྦྱིན་བདག་འདི་གིས་ང་བཅས་ལུ་ཏི་རུ་ལོག་སྟེ་ར་བྱིན་དགོ་ཟེར་སླབ་མི་འདི་མངམ་གིས་ར་མི་ཤེས་པས་ལགས། ཨ་ནི་གི་འདི་ཨེཌ་ཝོ་ཀེ་སི་ཅིག་འདི་དགོ་ར་དགོ་པས་ལགས། ང་བཅས་གཡུས་ཁ་ལས་ཕར་ཨ་ནི་འདི་ཅིག་འདི་སྲིད་བྱུས་ནང་ལུ་བཙུགས་སྦེ་འདི་འདི་མི་རེ་རེ་བཞིན་དུ་ལུ་གོ་བ་བརྡ་སྤྲོད་འདི་སྤྲོད་ར་སྤྲོད་ནི་ཟེར་ད་རེས་ཁས་བླངས་བཟུམ་ཅིག་སྦེ་ཞུ་ནི་ལགས། བཀའ་དྲིན་ཆེ། ལགས། ལགས། ངོ་ཚབ་ལུ་དྲི་བ་ཅིག་ལགས། ས་གཏེར་གྱི་ཁེ་ཕན་འདི་ང་བཅས་ག་ར་གིས་ཧ་གོ་ཚུགས་པས་ཟེར་ཞུ་ནི་ལགས། ས་གཏེར་གྱི་ལཱ་འདི་ཡུན་བརྟན་གྱི་ཐོག་ལས་འབད་དགོཔ་ཅིག་ཡང་ཁག་ཆེ་ཟེར་ཞུ་ནི་ལགས། ཏེ་ཡུན་བརྟན་གྱི་ཐོག་ལས་ས་གཏེར་གྱི་ལཱ་འདི་ཚུ་འབད་ནི་གི་དོན་ལུ་དུས་མ་འོངས་པ་ལུ་ས་གཏེར་གྱི་ལཱ་འདི་ཚུ་ཐོབ་ནི་གི་དོན་ལུ་ཡུན་བརྟན་འགྱོ་ནི་གི་དོན་ལུ་ཐབས་ཤེས་ནཱ་གི་ཁ་ཐུག་ལས་ག་ཅི་སྒྲིག་སྟེ་གི་ཡོདཔ་ཨིན་ན་འདི་ཞུ་གནང་ལགས། ལགས་བཀའ་དྲིན་ཆེ་ལགས། དྲི་བ་གི་དོན་ལུ། ད་ཁྲོང་འདི་ར་ཞུ་བ་ཅིན་འདི་ཐབས་ཤེས་ག་བཟུམ་ཅིག་བཟོ་རུང་ར་ལགས། ཨ་ནི་ས་གཏེར་གྱི་ལཱ་འབད་མི་མི་ངོམ་འདི་ར་སེམས་ཕྲང་སྟེ་མེད་པ་ཅིན་འདི་འདི་གིས་ཁེ་ཕན་ཅིག་མེད་ཟེར་སླབ་ནི་སྦེ་ཨིན་ལགས། ས་གཏེར་གྱི་ལཱ་འབད་མི་མི་ངོམ་འདི་སེམས་ཕྲང་སྟེ་དགོ་ལགས། ཁོ་གིས་ཨིན་ཅི་མིན་ཅི་ང་ནཱ་ལས་ཏི་རུ་བཟོ། ཏི་རུ་ང་རང་གི་ཧེམ་ཅུ་རྐྱངམ་ཅིག་ཏི་རུ་གིས་རྒྱོབ་རྒྱོབ་བཟོ་ནི་ཟེར་སླབ་པ་ཅིན་འདི་གིས་མི་བཏུབ་ལགས། ང་བཅས་འབྲུག་པའི་མི་མེན་ལགས། ང་བཅས་འབྲུག་པའི་མི་གིས་མགུ་སྐོར་རྐྱབ་མི་ཤེས་ལགས། ཨ་ནི་འབད་ནི་འདི་གིས་ལཱ་འདི་ག་ཅི་འབད་རུང་ར་ཕྲང་སྟེ་འབད་དགོ་ཟེར་ཞུ་ནི་ཨིན་ལགས། ཨིན་མི་འདི་ཨིནམ་མེན་མི་འདི་མེནམ་སྦེ་ར་འབད་དགོ་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ། ལགས། དྲི་བ་ཡོད་ག་ལགས། ཡོད་པ་ཅིན་སྐར་ཆ་40་དེ་ཅིག་འདུག། དེ་མེད་པ་ཅིན་གཞན་ཁ་ལུ་འགྱོ་ནི་ལགས། མི་འབོ་ནི་མེད། ནཱ་གིས་ཨ་ནི་ལེབ་ཊོབ་འདི་ཨ་ཙི་མར་ཡང་ན་ཁ་སྟབས་འདི་ར་ག་ཅི་ཡང་ན་ཨ་ཙི་མར་ཕབ་ག་ཅི་ཡང་ན་ལགས། ནཱ་གིས་ཞལ་ཅིག་བཏབ་ནི་ཟེར་ཞུ་ནི་ཨིན་ལགས། ད་ང་བཅས་ཀྱིས་གདམ་ཁ་ཕུལ་གེ་ལགས། ད་གདམ་ཁ་འདི་ད་དྲི་བ་ཁག་གཉིས་ལུས་ཏེ་ཡོད་སྨོ་ཤིག་ལགས། ཨ་ནཱ་བུ་གིས་གདམ་ཁ་གནང་ནི་ཞུ་ནི་ལགས། དྲི་བ་དང་པ་འདི་དང་དྲི་བ་གཉིས་པ་འདི་དང་དྲི་བ་ལྔ་པ་འདི་ཡོད་པ་ལགས། ཨ་གཉིས་ལས་གཅིག་གདམ་ཁ་གནང་ན་ལགས། གཉིས་པ་དང་ལྔ་པ། ལྔ་པ་འདི་ལགས། ལྔ་པ་གདམ་ཁ་གནང་ཡི་ཟེར་ཞུ་ནི་ལགས། བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་ཚབ་ཀྱིས། དྲི་བ་ལྔ་པ་འདི་ག་ཅི་ཨིན་ན་ལགས། ལགས། དངུལ་འབྲེལ་འཛིན་སྐྱོང་ལགས། ཨ་ནི་གུ་ལུ་སྐར་མ་3་གྱི་གསལ་བཤད་གནང་ནི་ལགས། དངུལ་འབྲེལ་འཛིན་སྐྱོང་། ལགས་སོ། ད་ང་བཅས་ར་ག་ཅི་ར་འབད་དེ་འབད་རུང་འཛིན་སྐྱོང་འཐབ་ནི་འདི་གནམ་མེད་ས་མེད་གལ་ཆེ་ཞུ་ནི། ད་འདི་ནང་དེ་གཉིས་ལས་ང་བཅས་དངུལ་འབྲེལ་གྱི་འཛིན་སྐྱོང་འབད་ནི་འདི་ཏེ་གནམ་མེད་ས་མེད་ཏེ་ད་ལྷག་པར་དུ་གལ་ཆེ་ནི་ཁག་ཆེ་ཟེར་ཞུ་ནི་ལགས། ད་དངུལ་འབྲེལ་གྱི་ཞུཝ་ད་ལུ་ང་བཅས་ར་དངུལ་ཞུཝ་ད་ལུ་ད་གཞུང་གི་ད་རྒྱལ་ཁབ་དབང་དུ་བཏང་ཅི་འབད་བ་ཅིན་གཞུང་གི་དངུལ་འབྲེལ་ཨིན་པས་ལགས། དེ་བཟུམ་སྦེ་ང་བཅས་ར་སྒེར་གྱིས་འབད་དེ་འབད་རུང་དངུལ་འབྲེལ་གྱི་ཏེ་ད་འཛིན་སྐྱོང་འཐབ་ནི་འདི་གལ་ཆེ་ཟེར། ཏེ་འདི་འཐབ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དཀའ་ངལ་ག་ཅི་ཐོན་འོང་ཟེར་བ་ཅིན་ཏེ་ཡུདཔ་ཅིག་ལས་ཏེ་ཡོདཔ་ཚུ་ག་ར་མེདཔ་བཏང་ནི་གི་རྫོགས་ནི་གི་ཉེན་ཁ་ཏེ་ཡོད་ཟེར་ཞུ་ནི། དེ་བཟུམ་སྦེ་ཏེ་ད་ཁག་ཆེ་ཤོས་འདི་ར་ཏེ་ང་བཅས་ར་འགོ་འདི་ཆུང་ཀུ་ཅིག་སྒང་ལས་ཏེ་ད་ཁྱིམ་ནང་ལས་འགོ་བཙུགས་དགོ་པས་ཞུ་ནི་ལགས། བདག་འཛིན་འཐབ་སྟེ་གི་སྦེ་ལག་ལེན་འཐབ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་ཁེ་ཕན་སྦོམ་སྦེ་ར་འབྱུང་། དེ་བཟུམ་སྦེ་ང་བཅས་ར་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་གཞུང་གི་ཏེ་མ་དངུལ་འདི་ང་བཅས་ར་བགོ་བཤའ་བཏང་ཞིནམ་ད་དམ་ཅིག་ག་ཏེ་ཁག་ཆེ་ག་ཟེར་འདི་དང་བསྟུན་ཏེ་གི་སྦེ་ཁག་ཆེ་ས་ལས་ཕར་ཏེ་འཆར་གཞི་བཟོ་སྟེ་གི་སྦེ་ཏེ་བདག་འཛིན་འཐབ་འདྲཝ་ཅིག་འབད་བ་ཅིན་ཏེ་འདི་གིས་ཏེ་ཁེ་ཕན་ག་ར་ལུ་གོ་ཁྲབ་བྱིན་ཉེན་ཁ་ཡོད་གོ་སྐབས་ཡོད་ཞུ་ནི། དེ་མེནམ་འདྲཝ་ཅིག་འབད་བ་ཅིན་ཏེ་འཛིན་སྐྱོང་འཐབ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་དགོ་ས་ལུ་ཆད་མ་དགོ་སར་ལྷག་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱིས་དངུལ་འབྲེལ་འཛིན་སྐྱོང་འབད་ནི་འདི་ཏེ་གནམ་མེད་ས་མེད་ཁག་ཆེ། ཏེ་འདི་ནང་དེ་གཉིས་ལས་ད་རིས་ནངས་པ་ང་བཅས་ར་སྤྱིར་ཏེ་ད་འབྲུག་རྒྱལ་ཁབ་ནང་ལུ་དཔལ་འབྱོར་གྱི་གནས་ཚད་འདི་ཏེ་གནམ་མེད་ས་མེད་ཏེ་ཞན་དྲགས་ཅིག་འགྱོ་བའི་སྐབས་ལུ་གཞུང་གིས་ང་བཅས་ར་ནང་ན་ལས་ཐོན་མི་གི་འོང་འབབ་འདི་ཚད་ཅིག་གིས་མེད། ཕྱི་ཁ་ལས་ཅིག་འདི་ཏེ་ད་གནང་སྦྱིན་སྦེ་ཐོབ་ཨིན་པས། ཏེ་མང་ཤོས་ཅིག་ང་བཅས་ཀྱིས་ཏེ་ད་ཕྱི་ལས་སྐྱིན་འགྲུལ་སྦེ་འཚོལཝ་ཨིན་པས། ཨ་ནི་སྐྱིན་འགྲུལ་ལས་ཐོན་མི་གི་ཏེ་མ་དངུལ་ག་ཅི་འབད་དེ་འབད་རུང་ང་བཅས་ཀྱི་འཛིན་སྐྱོང་འདི་དམ་ཅིག་འདི་བགོ་བཀྲམ་འབདཝ་ད་ལུ་ཏེ་ཁག་ཆེ་ཞུ་ནི་ལགས། ག་ཏེ་དགོཔ་ཨིན་ན་ངེས་པར་དུ་ག་ཏེ་དགོཔ་ཨིན་ན་ཨ་ནི་ལུ་བཏང་ནི་འདི་ཏེ་ད་འདི་བཟུམ་གྱི་ཚད་འཛིན་འབད་དེ་གི་སྦེ་འབད་ནི་འདི་ཁག་ཆེ། གཙོ་བོ་གཙོ་བོ་ར་ག་ཅི་ཁག་ཆེ་ང་བཅས་དངུལ་འབྲེལ་ཚད་འཛིན་འཛིན་སྐྱོང་འབད་ནི་དོན་ལས་འགོ་དཔོན་ཆ་ཁྱབ་ལུ་ཏེ་ད་ཨ་ནི་དམ་ཅིག་ཤེས་ཡོན་དང་དེ་བཟུམ་གྱི་སྒྲིག་གཞི་ལམ་ལུགས་ཟེར་ཏེ་གནམ་མེད་ས་མེད་སྒྲིང་སྒྲི་སྦེ་དགོ་པས་ཞུ་ནི། དེ་ནང་ལུ་སྒྲིག་གཞི་ལམ་ལུགས་ཡོད་པའི་ཁར་ལུ་དེ་བསྟུན་ད་དེ་གི་སྦེ་ད་ལྟོ་བཟུམ་ཅིག་འབད་བ་ཅིན་དེ་ཡོད་ག་མེད་འཛིན་སྐྱོང་འབདཝ་ལེགས་ཤོམ་འཐབ་ག་ཡོད་ག་མེད་ཀྱི་བལྟ་ནི་དོན་ལས་ཏེ་བསྟུན་ད་དེ་གི་རྒྱལ་གཞུང་རྩིས་ཞིབ་དབང་འཛིན་ལ་སོགས་པ་བཙུགས་ཏེ་སྦེ་ཡོད་ཟེར་ཞུ་ནི་ལགས། ཨ་ནི་ཚུ་གིས་ཏེ་བལྟ་དོ་ཞུ་ནི། ང་བཅས་ར་དངུལ་རྩིས་འབྲེལ་བ་འཐབ་མི་ཆ་ཁྱབ་ཀྱིས་ཨིན་ཅི་མིན་ཅི་ཏེ་ཨ་ནི་འདི་ད་ དངུལ་འབྲེལ་འཛིན་སྐྱོང་འཐབ་ནི་འདི་ཏེ་མེད་ཐབས་མེདཔ་ཅིག་ར་ཨིན། ག་གིས་ར་འབད་རུང་འཐབ་དགོ་ཟེར། འདི་ད་ཚུན་ཚོད་མི་སྒང་ལས་ཁྱིམ་ཅིག་དཔེ་འདི་ཁྱིམ་ལས་སྦེ་བརྩི་དགོ་ཞུ་ནི་ལགས། ཏེ་རྒྱལ་ཁབ་རྫོང་ཁག་ག་ཏེ་འབད་རུང་རྫོང་ཁག་ནང་བཟུམ་ཅིག་འབད་རུང་དངུལ་འབྲེལ་གྱི་འཛིན་སྐྱོང་དང་འཐབ་མ་ཚུགས་པ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ཏེ་ད་དགོ་ས་ལུ་ཆད་མ་དགོ་ས་ལྷག་ནི་གི་ཉེན་ཁ་ཡོད། མི་སེར་གྱི་ཁེ་ཕན་ཏེ་དམིགས་གཏད་བསྐྱེད་ས་ལུ་སྒྲུབ་མི་ཚུགས་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ཞུ་ནི་ལགས། དངུལ་འབྲེལ་འཛིན་སྐྱོང་གི་ནང་ལུ་ཏེ་ནཱ་གིས་སྐར་མ་གསུམ་གྱི་གསལ་བཤད་གནང་ཟེར། ད་ང་ར་ད་ནཱ་ད་ཅི་དྲི་བཀོད་ཀྱི་ལས་རིམ་སྐར་མ་བཞི་གི་རིང་ལུ་འགོ་འདྲེན་འཐབ་གེ་ཞུ་ནི་ལགས། ད་ནཱ་གིས་གསུངས་དེ་ལགས། གཞུང་གི་འགོ་དཔོན་དང་དེ་ལས་ཕྱག་ལཱ་གནང་མི་ཚུ་ཁར་ལུ་དངུལ་འབྲེལ་འཛིན་སྐྱོང་གི་ཐབས་ལམ་སྟོན་དགོ་ཟེར་ལགས། ད་ལྟོ་ཚུན་ཚོད་དངུལ་འབྲེལ་འཛིན་སྐྱོང་ཐབས་ལམ་ལེགས་ཤོམ་སྦེ་སྟོན་མ་ཚུགས་པའི་གི་གནད་དོན་ལས་བརྟེན་ཞིནམ་ལས་བྱེམ་ག་བཟུམ་ཅིག་ཕོག་ཅི་ག་དེ་གསུངས་གནང་ལགས། ད་ཐབས་ལམ་སྟོན་དགོ་ཟེར་མི་འདི་དང་པ་ཅིག་འགོ་འདྲེན་ག་དང་འབད་དེ་འབད་འདི་དང་བསྟུན་ཏེ་གི་འཛིན་སྐྱོང་འཐབ་ནི་གི་ལམ་ལུགས་སྒྲིག་གཞི་ཚུ་ཏེ་ལེགས་ཤོམ་ར་ཡོད། ཏེ་ནཱ་ཕར་འཐབ་མི་ཚུ་ཡང་ཏེ་འདི་དང་བསྟུན་ཏེ་གི་སྦེ་ཏེ་ཤེས་ཡོན་ཚུ་ཡོད་ཟེར་ཞུ་ནི། ཨིན་དེ་འབད་རུང་ད་ལ་ལུ་ཅིག་ནང་ལས་ཕར་ཏེ་ད་དེ་སྦེ་ཞུ་ད་རུང་ད་རུང་ལུ་གཞན་ཁར་ལུ་ཁ་བཏངམ་མེན་ལགས། ལ་ལུ་ཅིག་ནང་ལས་ཕར་ཏེ་ད་མ་དགོ་ས་ལས་ཕར་ལེ་ཤ་ཅིག་ར་བཏང་སྟེ་ཡོད་ཟེར་ཞུ་ནི། ད་དཔེ་འབད་བ་ཅིན་ད་ད་ལྟོ་དཔེ་སྦེ་ཞུ་དགོ་པས། ད་འདི་འབདཝ་ད་ཕར་ཁ་བཏངམ་མེན་ལགས། ད་ལྟོ་ནཱ་དྲི་བ་དང་བསྟུན་ཏེ་གི་སྦེ་ཏེ་ད་ཞུ་དོ་བས། ད་ང་བཅས་ར་འདས་པའི་གཞུང་གི་སྐབས་ལུ་འདས་པའི་གཞུང་གཅིག་གི་སྐབས་ལུ་ཏེ་ད་སློབ་གྲྭ་ལྟེ་བ་ནང་ལས་ཕར་ཏེ་མ་དགོ་པའི་མཐུན་རྐྱེན་ལེ་ཤ་ར་གནང་ཡི་ཟེར་ཞུ་ནི་ལགས། འདི་ཕར་མ་དགོ་པའི་ཟེར་མི་འདི་སྤྱིར་བཏང་མང་ཤོས་ཅིག་ལུ་ཕན་ཐོགས་དགོཔ་འདི་མ་ཐོགས་པར་ཉུང་སུ་ཅིག་ལུ་ཐོགས་ཏེ་གི་སྦེ་དེ་སློབ་ཕྲུག་དང་སྤྱིར་བཏང་གི་ཕན་འདི་ལ་ལུ་ཅིག་ལུ་ཐོགས་ཅི། ཐོགས་ཏེ་འབད་རུང་ཏེ་འདི་ནང་ལུ་ད་སློབ་གྲྭ་མཇུག་བསྡུ་སྟེ་འགྱོ་བའི་སྒང་ལས་ག་ར་འདི་ནང་ལུ་བཀོ་བཞག་སྦེ་བདག་མེད་སྦེ་འདི་གཞུང་གི་ཏེ་ད་མ་དངུལ་འཕྲོ་ལུ་ལེ་ཤ་ཅིག་འགྱོ་ཡི། ཨ་ནི་འདི་ལུ་བརྟེན་ཏེ་གི་སྦེ་ཏེ་ང་བཅས་ཀྱིས་བལྟཝ་ད་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་གཞུང་སྐྱོང་གི་འདེམས་འདི་མེན། ཨིན་རུང་ཕྱི་ཁ་ལས་བལྟ་མི་ཅིག་སྦེ་འབདཝ་ད་ལུ་ཏེ་ད་ང་བཅས་ཀྱི་གཞུང་ཤུལ་མ་འོངམ་ད་ལུ་འདི་ཆ་མེད་བཏང་དགོ་མི་འདི་ལས་བརྟེན་ཏེ་མེན་ན་ཟེར་ཅིག་ཞུ་ནི་ལགས། ལགས། ད་རྫོང་ཁག་གི་གནས་ཚད་ནང་ལུ་ལྷན་ཁག་གི་གནས་ཚད་ནང་ལུ་ལགས། དངུལ་འབྲེལ་འཛིན་སྐྱོང་གི་ལམ་ལུགས་འདི་ཚུ་སྒྲིང་སྒྲི་སྦེ་བཟོ་དགོཔ་འདྲཝ་ཅིག་འབད་བ་ཅིན་ག་དེམ་ཅིག་སྦེ་ནཱ་བུ་བཙག་འཐུ་གྲུབ་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཐབས་ལམ་ག་བཟུམ་ཅིག་སྟོན་ནི་སྨོ་ལགས། ཏེ་མ་གཞི་དངུལ་འབྲེལ་འཛིན་སྐྱོང་གི་ལམ་ལུགས་ཚུ་ཏེ་ད་ལེགས་ཤོམ་ར་ཡོད་ཟེར་ཞུ་ནི། ཨིན་རུང་ད་ག་ཅི་ཁག་ཆེ་བས་ཟེར་བ་ཅིན་གཅིག་འདི་དང་པ་ར་ཏེ་ད་ང་བཅས་ར་བདག་འཛིན་འཐབ་མི་གིས་ཡར་འཆར་གཞི་བརྩམས་ཞིནམ་ལས་ཡར་མར་བགོ་བཀྲམ་འབད་བའི་སྐབས་ལུ་ཏེ་ཨ་ནི་འདི་ཏེ་ད་དྲང་བདེན་གྱི་ཐོག་ལས་འགྱོ་ནུག་ག་མིན་འདུག་ཟེར་མི་ཅིག་ཏེ་བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་འདི་དང་བསྟུན་ཏེ་གི་སྦེ་ཏེ་བགོ་བཀྲམ་འབད་བའི་སྐབས་ལུ་མི་རློབས་དང་ཏེ་རྫོང་ཁག་དང་ཨ་ནི་ཚུ་གི་ཏེ་ཡར་རྒྱས་གོང་འཕེལ་གྱི་གནས་ཚད་ཚུ་ཡང་ཏེ་ག་ཏེ་ལྷོད་ཅི་ག་ཨ་ནི་ཚུ་ལེགས་ཤོམ་སྦེ་བལྟ་ཞིནམ་ད་ཏེ་བགོ་བཀྲམ་འབད་དགོཔ་འདི་གལ་ཆེ། འདི་ནང་འདི་གཉིས་ལས་ཏེ་ཁག་ཆེཝ་ཅིག་ག་ཅི་འདུག་ཟེར་བ་ཅིན་བསྟུན་ད་འདི་གིས་སྦེ་ནང་འཁོད་ནང་ལུ་ཏེ་འདི་ནང་ལུ་ད་བལྟ་མི་དགོ་པས་ལགས། ལྷན་ཁག་ནང་འབད་བ་ཅིན་ལྷན་ཁག་ནང་ལུ་རྫོང་ཁག་ནང་འབད་རྫོང་ཁག་འདི་རང་སོའི་གི་ཏེ་ད་འགོ་དཔོན་འདི་གིས་ཨིན་འདྲ་བས། ལ་ལུ་ཅིག་འགོ་དཔོན་ལ་ལུ་ཅིག་གིས་ཏེ་གོ་རིམ་ཐམ་པ་གིས་མ་སོར་ཟེར་བཟུམ་སྦེ་ཏེ་ཨ་ནི་བཟུམ་གྱི་ཏེ་ངན་ལྷད་བྱུང་སྟེ་ཡོད་ལགས། ཨ་ནི་འདི་འབདཝ་ད་ལུ་ཁྲེལ་ཁྲེལ་བལྟ་དགོ་པས། འདི་འབདཝ་ད་ལུ་བློ་མ་གཏད་ཟེར་བའི་ལོ་རྒྱུས་མེན་ལགས། ལམ་ལུགས་འདི་རེ་རེ་བཞིན་དུ་གི་ལེགས་ཤོམ་བལྟ་དོ་འདྲཝ་ཅིག་འབད་བ་ཅིན་ཏེ་འདི་གིས་ར་ཏེ་འཐུས་པས་ཟེར་མནོ་ཡི་ཞུ་ནི་ལགས། ལགས། དངུལ་འབྲེལ་འཛིན་སྐྱོང་འདི་ང་བཅས་ར་གཞུང་གི་ཡིག་ཚང་དང་རང་ཏེ་ད་ལས་སྡེ་གཞུང་གི་ལས་སྡེ་ཚུ་ནང་མེན་པར་ལུ་རང་རང་སོ་སོ་གི་གནས་སྟངས་ནང་ལུ་དངུལ་འབྲེལ་འཛིན་སྐྱོང་འཐབ་དགོཔ་འདི་ཁག་ཆེ་བས་སྨོ་ཤིག་ལགས། དཔེར་ན་འོང་འབབ་དང་མ་འཁྲིལ་བའི་གི་འགྲོ་སོང་བཏང་དཔ་འདྲཝ་ཅིག་འབད་དངུལ་འབྲེལ་འཛིན་སྐྱོང་འཐབ་མ་ཤེས་པའི་གི་ཏེ་གནས་སྟངས་ཨིན་མས་པ་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ད་ནཱ་གི་གཞུང་དང་འདི་ཚུ་གི་ཐད་ཁར་ལུ་ཏེ་མ་བཏུབ་བཏུབ་སྦེ་ར་ཏེ་ད་དྲན་གསོ་ཕུལ་དོ་བཟུམ་ཧེ་མ་གི་ཏེ་ལོ་རྒྱུས་འདི་ཚུ་བཤད་དོ་བཟུམ་ཅིག་མི་སྡེ་ནང་ལུ་ལགས། མི་སྡེ་ག་ར་ལུ་དངུལ་འབྲེལ་འཛིན་སྐྱོང་ལེགས་ཤོམ་འཐབ་དགོ་པའི་གི་ཞལ་བཀོད་ཅིག་ག་ཅི་གནང་ནི་གོ་ལགས། ད་མི་སྡེ་ནང་ལུ་ཏེ་ད་ང་བཅས་ཀྱིས་ག་ཅི་མཐོངམ་མས་ཟེར་བ་ཅིན་མ་པ་ཏེ་ད་ལ་ལུ་ཅིག་གིས་ཏེ་གི་ཐ་ཁར་ཤ་མེད་པར་རྣ་བ་བྱ་ལ་སྐྱེ་ཟེར་གྱི་དཔེ་འདུག་ལགས། ཏེ་དེ་བཟུམ་སྦེ་མེན་པར་ཞིནམ་ད་རང་གི་ཁེ་ཁོ་དང་བསྟུན་ཏེ་གི་འགྲོ་སོང་བཏང་ནི་གི་ཏེ་ལམ་ལུགས་འདི་ཏེ་ག་ར་གིས་མ་པ་ཤེས་ཤེས་ཨིན། དེ་འབད་རུང་ཏེ་ནཱ་ལས་ཕར་ཨ་ནི་གི་ལམ་སྟོན་ད་ང་བཅས་ག་ཅི་ཁག་ཆེ་ཟེར་བ་ཅིན་ཨ་ནི་བཟུམ་འཐབ་ནི་གི་འདི་མ་སློབ་གྲྭ་ནང་ལས་ར་ང་བཅས་ཀྱིས་ཏེ་ཨ་ནི་ལམ་སྟོན་འབད་དགོ་པས་ཞུ་ནི་ལགས། སློབ་གྲྭ་ནང་ར་ཏེ་སྦྱང་བ་བྱིནམ་འདྲཝ་ཅིག་འབད་བ་ཅིན་ཁྱིམ་ནང་གི་གནས་ཚད་ནང་ར་ཕན་ཐོགས་པས། མ་འོངས་པ་ལུ་མི་སྡེ་ནང་ལུ་ཏེ་ད་མི་ངོམ་ཅིག་སྦེ་སྡོད་པའི་སྐབས་ལུ་ཡང་ཏེ་འདི་ནང་ལུ་ཏེ་ཁེ་ཕན་སྦོམ་སྦེ་འབྱུང་བ་ཞུ་ནི་ལགས། ཨ་ནི་འབདཝ་ལས་ཤེས་ཡོན་འདི་ཁག་ཆེ་བས་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་འདི་ནང་ལུ་ད་སྐར་ཆ་ལྔ་དེ་ཅིག་ལྷོད་སོང་ནུག། ཨ་ནི་འབདཝ་ལས་བརྟེན་ཏེ་སྦེ་དྲི་བ་ལོགས་སུ་སྦེ་མི་ཞུ་ལགས། ད་འདི་ནང་ལུ་སྐར་མ་དྲུག་གི་ནང་འཁོད་ནང་ལུ་ནཱ་བུ་གི་ནང་འཁོད་དྲི་བཀོད་ཀྱི་ལས་རིམ་འགོ་འདྲེན་འཐབ་ནི་ལགས། ད་དོ་རུང་ལགས་དངུལ་འབྲེལ་ཟེར་ཞུཝ་ད་རྩིས་ཀྱི་ཨ་ནི་མེན་པ་ལགས། ད་ཅི་གོང་ལུ་ཡང་ཞུ་ཡི། ཨ་ལུ་ས་ཀྱད་ཐིག་གནམ་མེད་ས་མེད་འདུག་ལགས། ཨ་ནི་ཟེར་དོ། དོ་རུང་ནཱ་རྟེན་འབྲེལ་ཚོགས་པ་གི་ཁས་བླངས་ལགས། རྒེད་འོག་ལས་ཕར་ཧེ་ལི་པེཌ་ལུ་མེ་ཊོ་ལུ་ཏེ་ཨ་ནི་འདི་ཚུ་ལགས་དངུལ་འབྲེལ་འཛིན་སྐྱོང་ད་འབད་ཚུགས་ག་ལགས། ད་ཨ་ནི་འདི་ཚུ་ལགས། ནཱ་བུ་གིས་གཞུང་སྐྱོང་ནི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ལགས། འོང་འབབ་དང་འཁྲིལ་ཏེ་ལགས། ནཱ་བུ་གིས་ཡང་གསུངས་ཏེ་ལགས་ད་ཅི། ད་ནཱ་གི་ཨ་ལུ་གསར་སྐྱེས་ཀྱི་འཐུས་ལུ་ཟེར་མས། ད་ཨ་ནི་དམ་ཅིག་ད་ལྟོ་རྩིས་ཀྱི་ཙམ་ཅིག་མེན་པར་ཞིནམ་ད་ང་བཅས་ཀྱིས་ག་ཅི་ཁག་ཆེ་བ་ཅིན་དམིགས་ཡུལ་འདི་ག་ཅི་ཨིན་ན། མ་འོངས་པ་གི་ལྡོག་སྟེ་འདི་ང་བཅས་ར་ན་གཞོན་ཨ་ལུ་ཚུ་ལུ་ཕོ་རྒྱས་འདི་གིས་སྦེ་རྒྱལ་ཁབ་ཀྱི་མ་འོངས་པ་གི་ཏེ་ད་འགོ་ཁྲིདཔ་ཨིན། ཨ་ནི་འདི་ལུ་བཏང་དགོཔ་འདི་གལ་ཆེ། ད་ཅི་ང་གིས་ཞུ་ཡི། ཨིན་ཅི་མིན་ཅི་དགོ་ས་ལུ་བཏང་དགོ་ཟེར། ཏེ་དགོ་ས་ལུ་ཆད་མ་དགོ་ས་ལྷག་ནི་གི་མི་འོང་ཟེར་ཞུ་ཡི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་རྩིས་བཏོན་ཏེ་གིས་སྦེ་ཡོད་ཟེར་ཞུ་ཡི་ལགས། འདི་ད་དཔེ་འབད་བ་ཅིན་ཨ་ལུ་གསར་སྐྱེས་ཀྱི་བཟུམ་འབད་བ་ཅིན་ལོ་གཅིག་ལུ་ཨ་ལུ་སྟོང་ཕྲག་10་དེ་ཅིག་གིས་མིན་འདུག་ཟེར་ཞུ་ཡི་ལགས། སྐྱེ་ནི་ཨ་ནི་ཅིག་གིས་མིན་འདུག། ནཱ་ལས་ཕར་འབད་འབད་རང་བཞིན་གྱིས་ཏེ་ད་རྒྱལ་སྤྱི་གི་གནས་ཚད་ནང་ལས་ཏེ་མར་ཕབ་སྟེ་ར་འགྱོཝ་ཨིན་པས། ང་བཅས་ཀྱིས་དཔེ་བལྟ་སྟེ་འབད་དེ་དང་འབྲེལ་བའི་ཞུ་ཡི་ལགས། ཨ་ནི་འབདཝ་ད་ལུ་ཏེ་འདི་ང་བཅས་ཀྱིས་འབད་ཚུགས་པའི་ལཱ་ཅིག་ར་ཨིན། ཏེ་འདི་འབད་ཚུགས་ཟེར་ཞུ་ཡི་ལགས། ལགས། ནཱ་ད་ལྟོ་གསུངས་གནང་སྟེ་དཔེ་བཟུམ་ཅིག་སྦེ་སློབ་གྲྭ་ལྟེ་བ་ནང་ལས་ཕར་འདི་དངུལ་འབྲེལ་གྱི་འཛིན་སྐྱོང་ལེགས་ཤོམ་སྦེ་མ་འཐབ་ནི་དེ་གིས་འདི་སློབ་གྲྭ་ལྟེ་བ་ནང་ལས་ཟད་འགྲོ་མ་དགོ་པའི་གི་ས་གོ་ནང་ལུ་ཟད་འགྲོ་བཏང་མི་ཨིན་ཟེར། ཏེ་ག་དེམ་ཅིག་སྦེ་ནཱ་རྟེན་འབྲེལ་ཚོགས་པ་གི་བཙག་འཐུ་གྲུབ་ཆོག་ཅིག་འབད་བ་ཅིན་གཞུང་སྐྱོང་གི་གོ་སྐབས་ཐོབ་པ་ཅིན་ད་ལྟོ་ཡོད་མི་སློབ་གྲྭ་ལྟེ་བ་འདི་ཚུ་སྒོ་བསྡམ་ནི་ཨིན་ན་ལགས། ཐད་ཀར་སྦེ་ཞུ་ན། ད་དང་པ་ར་ད་ལྟོ་དམ་ཅིག་མི་སེར་དམངས་གཙོ་ཚོགས་པ་གཞུང་སྐྱོང་སྐབས་ལུ་ཏེ་སློབ་གྲྭ་ལྟེ་བ་གི་ཞིབ་འཚོལ་འདི་ལེགས་ཤོམ་ཅིག་མ་འབད་ཟེར་ཞུ་ནི་ལགས། འདི་ཡར་ལས་མར་མར་གྲ་སྒྲིག་མེདཔ་ལས་ར་ཏེ་སྤྲོད་ད་ནུག་ཟེར། འདི་ནང་ལུ་མཐུན་རྐྱེན་ཤརཝ་ཅིག་ལས་རུང་ཏེ་ད་ཧེ་མ་ཁས་བླངས་འབད་བའི་སྒང་ལུ་འདི་བྱིན་ནི་འདི་བྱིན་ནི་ཟེར་སེམས་ལྷོད་དེ་གིས་བྱིན་བྱིནམ་མས་ཞུ་ནི་ལགས། ད་གཉིས་པ་ལུ་2019་ལས་འགོ་བཙུགས་ཏེ་གིས་སྦེ་ཏེ་སློབ་གྲྭ་ལྟེ་བ་འདི་མིང་ཙམ་ཅིག་ར་ཨིན་ལགས། དེ་ཕར་དང་ཚུར་ལས་ཏེ་ད་ཆ་རོགས་ཐོབ་ནི་གི་དོན་ལས་བཞགཔ་མ་གཏོགས་ངོ་མ་འདི་ནང་ལུ་སློབ་གྲྭ་ལྟེ་བ་གི་ཁེ་ཕན་ག་ནི་ཐོབ་མེད་ཟེར་ཞུ་ནི་ལགས། ད་ལྟོ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གིས་ཏེ་ད་གཞུང་སྐྱོང་གི་གོ་སྐབས་ཐོབ་འགྱོ་ཅི་འབད་བ་ཅིན་ལྟོ་ཐོབ་ཀྱི་ཨ་ལུ་ཚུ་ཨ་ནཱ་བོར་ཌིང་ཕེ་སི་ལི་ཊི་སླབ་མི་གཞུང་པ་འདི་ཚུ་ང་བཅས་ཀྱིས་ལེགས་ཤོམ་འགྱོ་ཞིནམ་ད་ཏེ་ཨ་ནཱ་ལུ་མཐུན་རྐྱེན་ཚུ་ཏེ་ག་དེ་འཚམས་སྦེ་སྤྲོད་ཞིནམ་ད་ཏེ་ཁེ་ཕན་འདི་དམངས་ལུ་ག་ར་ལུ་ཁྱབ་སྦེ་ཏེ་ཨ་ནི་སྦེ་ཕུལ་ནི་ཟེར་ཞུ་ནི་ལགས། ཏེ་འདི་ནང་སློབ་གྲྭ་ལྟེ་བ་སྒོ་བསྡམ་ནི་གི་ལོ་རྒྱུས་མེན། སློབ་གྲྭ་ལྟེ་བ་ཟེར་མི་འདི་ད་མིང་ཙམ་ར་མིན་འདུག་ཟེར་ཞུ་ནི་ལགས། ལགས། ལགས་ལགས། འབྲུག་མཉམ་རུབ་ཚོགས་པ་འདི་དོ་རུང་ཚར་གཅིག་ཚ་གྱང་ལང་ཡི་ཟེར་ཞུ་ནི་སྦེ་ཨིན་ལགས། འདི་ག་ཅི་སྦེ་ཨིན་ན་ཟེར་བ་ཅིན་ནཱ་གིས་སླབ་མས་ལགས། ཕྱི་རྒྱལ་ཁབ་ལས་ལེན་མི་གི་སྐྱིན་འགྲུལ་འདི་ང་བཅས་ཀྱིས་མངམ་མས་ཟེར། ཏེ་ཕྱི་རྒྱལ་ཁབ་ལས་ལེན་མི་གི་སྐྱིན་འགྲུལ་འདི་ང་བཅས་ཀྱིས་ག་ཏེ་ལུ་ག་ཅི་གི་དོན་ལུ་ལེན་མི་ཨིན་ན་ཟེར་བ་ཅིན་ང་བཅས་ཀྱིས་གློག་མེ་འཕྲུལ་ཁང་བཟོ་ནི་གི་དོན་ལུ་ཨིན་པས་ལགས། ཏེ་ད་ནངས་པ་གི་ཉིནམ་འདི་ཁར་ལུ་ནཱ་གིས་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་འདི་གློག་མེ་འཕྲུལ་ཁང་འདི་མི་བཟོ་ཟེར་ཨིན་ན། ཡང་ཅིན་འབདན་གློག་མེ་འཕྲུལ་ཁང་བཟོ་ནི་གི་དོན་ལུ་འདི་སྐྱིན་འགྲུལ་འདི་ག་ཏེ་ལས་བཏོན་ནི་ཨིན་ན་ལགས། དགོངསམ་མ་ཁྲེལ་ལགས། ནཱ་གིས་ང་གིས་ནཱ་ལས་ཞུ་མི་འདི་ཏེ་གོ་བ་ལེགས་ཤོམ་སྦེ་སེལ་མ་ཚུགས་པས་ཞུ་ནི་ལགས། མ་དངུལ་སྐྱིན་འགྲུལ་ལེ་ཤ་ལེན་ནུག་ཟེར་ང་ནཱ་ལས་ཞུ་ར་མ་ཞུ་ཟེར་ལགས་ཞུ་ནི་ལགས། ཏེ་མ་པ་གློག་མེ་ལས་འགུལ་ཚུ་ཏེ་ང་བཅས་ར་མ་འོངས་པ་གི་ཏེ་ལྡོག་སྟེ་ད་ད་ལྟོ་འཕྲལ་ཕུགས་གཉིས་ལུ་ཏེ་ཕན་ཐོགས་ཟེར་ཞུ་ནི། ཏེ་དེ་འབད་ར་འབད་དགོ་ཟེར། ཏེ་དེ་འབདཝ་ད་ལུ་ད་ལྟོ་ནཱ་ལས་ཕར་འདི་ནང་ལུ་འབད་སྡོད་པའི་གི་གཞུང་སྐབས་ལུ་ཏེ་ད་གཞུང་སྐབས་སུ་སླབ་རུང་འདྲ་ཏེ་གནས་སྟངས་ཀྱི་སེམས་སླབ་རུང་འདྲ་ཡོད་ལགས། ཏེ་ང་བཅས་ར་གཅིག་འདི་འཛིན་སྐྱོང་ནང་ལུ་ཏེ་འཐུས་ཤོར་ཤོར་མེན་ན་ཟེར་ཅིག་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཁྱད་ཆོས་རང་ལུ་སྦོམ་གྱི་དོན་ལས་ཁྱད་ཆོས་རང་ལུ་མེདཔ་ད་ལུ་རོགས་ལས་ལན་རྐྱབ་དགོཔ་ད་ལུ་བསྟུན་གྲོས་འབད་འབད་རྐྱབ་དགོཔ་ད་ལུ་ཏེ་དེ་སྦེ་ཞུ་ནི་སྨོ། ངེའི་ཁ་ཐུག་ལས་ད་ལྟོ་ད་འབྲུག་མཉམ་རུབ་ཚོགས་པ་གིས་ཏེ་སྐྱིན་འགྲུལ་ལེ་ཤ་ལེན་ནུག་ཟེར་ངེའི་ཁ་ཐུག་ལས་ཞུ་ར་མ་ཞུ་ཟེར་ཞུ་ནི་ལགས། ལགས། ལགས་ལགས། ད་དངུལ་འབྲེལ་འཛིན་སྐྱོང་ལུ་གཞི་བཞག་སྟེ་གིས་སྦེ་ད་ང་བཅས་ར་རྒྱལ་ཁབ་ལུ་བུ་ལོན་རྣམ་གསུམ་ཡོད་ཟེར་ག་གིས་མཁྱེན་ཟེར་ཞུ་ནི་ལགས། ད་གལ་སྲིད་ག་དེམ་ཅིག་སྦེ་བྷུ་ཊཱན་རྟེན་འབྲེལ་པར་ཊི་འདི་གཞུང་སྐྱོང་སྦེ་འབད་ནི་གོ་སྐབས་ཐོབ་པ་ཅིན་ང་བཅས་ར་བུ་ལོན་འདི་ག་དེ་སྦེ་མར་ཕབ་བཏང་ནི་སྨོ་ཟེར་ཞུ་ནི་སྦེ་ཨིན་ལགས། ད་གཞུང་དང་པའི་སྐབས་ལུ་ཏེ་ཐེར་འབུམ་67། གཞུང་གཉིས་པའི་སྐབས་ལུ་ཐེར་འབུམ་86། ད་རེས་ཀྱི་སྡེ་པའི་གཞུང་གི་སྐབས་ལུ་ཏེ་དངུལ་ཐེར་འབུམ་114་མས་ལགས། ཡོངས་བསྡོམས་ཡོད་ཅིན་ཉིས་བརྒྱ་ལྷགཔ་ཅིག་290་དེ་ཅིག་གི་རྩིས་མས། ཨ་ནི་འདི་ཐེར་འབུམ་291་ག་དེ་མར་ཕབ་འབད་ནི་སྨོ་ཟེར་དྲི་བ་འདི་འདི་ཨིན་ཟེར་ཞུ་ནི་ལགས། ལགས་སོ། ད་བུ་ལོན་འདི་ཏེ་ལེ་ཤ་ཡོདཔ་ག་གིས་ར་མཁྱེན་ལགས། ཏེ་ད་བུ་ལོན་འདི་ག་དེ་སྦེ་མར་ཕབ་རྐྱབ་ནི་སྨོ་ཟེར། བུ་ལོན་འདི་ལེན་ནི་འདི་ཏེ་ལེན་ར་ལེན་དགོ་ཟེར། ཁག་ཆེ་ས་བཏང་ནི་གི་དོན་ལས་རྒྱལ་ཁབ་དཔལ་འབྱོར་གོང་འཕེལ་བཏང་ནི་གི་དོན་ལས་གཞི་རྟེན་མཁོ་ཆས་སྒྲུབ་ནི་གི་དོན་ལས་ཏེ་བུ་ལོན་ཁག་ཆེ་ཞུ་ནི། ཨིནམ་ད་ལུ་མར་ཕབ་རྐྱབ་ནི་གི་ཐབས་ཤེས་འདི་གཅིག་དང་པ་ག་ཅི་ཡོད་ཟེར་བ་ཅིན་ང་བཅས་ར་མ་དགོ་པའི་ས་ཁར་ལུ་ཏེ་ད་ཚད་འཛིན་འབད་ཞིནམ་ད་ཉུང་སུ་སྦེ་བཏང་ནི་གི་གཅིག་ལགས། གཉིས་པ་ལུ་ཕྱིར་ཚོང་ག་དེ་དྲག་དྲག་ཡར་དྲག་རྐྱབ་སྟེ་བཏང་དགོ་པས་ཞུ་ནི་ལགས། ཕྱིར་ཚོང་ཨིན་མི་ནང་ལས་ང་བཅས་ར་ག་ཅི་འདུག་ཟེར་བ་ཅིན་ཕྱིར་ཚོང་གི་ད་ཕྱིར་ཚོང་སླབ་ད་ལུ་ མོང་འབབ་བཟོ་ནི་གི་ལམ་རིམ་པ་གཅིག་འདི་ང་བཅས་ར་ས་གཏེར་རྡོ་གཏེར་འདི་ག་དེ་དྲག་དྲག་ཅིག་གཏེར་རྫས་ཕྱིར་ཚོང་འཐབ་དགོ་པས་ཟེར། དེ་སྦེ་ཞུ་དགོ་མི་འདི་ག་ཅི་སྦེ་ཟེར་བ་ཅིན་ང་བཅས་ར་ད་ལྟོ་ནཱ་ལུ་ཏེ་ད་ཁྱིམ་ཚང་རྒྱལ་ཁབ་གཉིས་ཏེ་ད་2047ལས་ཕར་ཡར་རྒྱས་འགྱོ་ས་སྦེ་འགྱོ་ནི་གི་དོན་ལས་ད་ལྟོ་གནམ་མེད་ས་མེད་རྩ་འགེངས་ཏེ་གི་སྦེ་ཏེ་ད་འཆར་གཞི་གོང་འཕེལ་ལཱ་ལེ་ཤ་འབད་དེ་ཞུ་ནི། ཨ་ནི་འབདཝ་ད་ལུ་ད་ལྟོ་ང་བཅས་ཀྱི་ཕྱིར་ཚོང་ས་གཏེར་རྡོ་གཏེར་གྱི་ཕྱིར་ཚོང་འདི་ལེགས་ཤོམ་སྦེ་འཐབ་སྟེ་སྦེ་འདི་ནང་ལུ་ཁེ་ཕན་ལེན་མ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ས་གཏེར་རྡོ་གཏེར་འདི་ཤུལ་མ་ད་ལྟོ་འབད་བ་ཅིན་གསེར་ཨིན་པས་ལགས། ཤུལ་མ་འབད་བ་ཅིན་ས་འདི་ས་སྦེ་ལོང་རྡོ་འདི་རྡོ་སྦེ་ལོང་འདི་སྒང་ལས་གོ་མི་མི་འོང་ཞུ་ནི། ཨ་ནི་འབདཝ་ལས་ང་བཅས་ཁེ་ཕན་འདི་ད་ལྟོ་ལེན་དགོ་པས་ཟེར་ཞུ་ནི་ལགས། ལགས། ད་དེ་ནང་ལུ་སྐར་ཆ་དྲུག་དུས་ཚོད་ཚང་སོ་ཡི། བཀའ་དྲིན་ཆེ་ལགས། ནང་འཁོད་ནང་གསུང་གནང་མི་ལུ། ད་མི་སེར་དམངས་གཙོ་ཚོགས་པའི་ངོ་ཚབ་ལུ་དོན་ཚན་གདམ་ཁ་ཟེར་མེན། ད་དོན་ཚན་གཅིག་ཙམ་ཅིག་ལུས་སོ་ཡི་སྨོ་ཤིག་ལགས། དོན་ཚན་གཉིས་པ་འདི་ལགས། ཨ་ནི་ཁ་ཕྱེ་སྟེ་སྦེ་བཀའ་དྲིན་བསྐྱང་གནང་ཞུ་གེ་ལགས། ལགས། དོན་ཚན་གཉིས་པ་འདི་ནང་ལུ་སྤུས་ཚད་ལྡན་པའི་བཟོ་སྐྲུན། ཨ་ནི་གུ་གསལ་བཤད་སྐར་མ་3་གནང་གནང་ལགས། སྤུས་ཚད་ལྡན་པའི་བཟོ་སྐྲུན། ལགས། བཟོ་སྐྲུན་གྱི་ལཱ་འབདཝ་ད་ལུ་སྤུས་ཚད་དང་ལྡན་པའི་འབད་དགོཔ་འདི་ད་ག་གིས་ཡང་ཁས་ལེན་བྱེད་འོང་ཟེར་ཞུ་ནི་ལགས། སྤུས་ཚད་དང་ལྡན་པའི་བཟོ་སྐྲུན་གྱི་ལཱ་མེད་པ་ཅིན་འདི་གི་བྱིནམ་འདི་མཇུག་མཐའ་མཇུག་ལུ་ག་ལུ་ཕོག་ཟེར་བ་ཅིན་མི་སེར་དམངས་ལུ་ཕོག་ཟེར་ཞུ་ནི་ལགས། རྒྱལ་ཁབ་ལུ་ཕོག་ཟེར་ཞུ་ནི་ལགས། ཏེ་སྤུས་ཚད་ལྡན་པའི་བཟོ་སྐྲུན་གྱི་ལཱ་འདི་ཚུ་མ་འབད་བར་སྦེ་ད་ག་དེམ་ཅིག་སྦེ་འབད་འཕྲོ་སྦེ་ཡོད་མི་འདི་ཚུ་འབད་མི་འདི་ཚུ་འདི་ཧྲམ་འགྱོ་སྟེ་དེ་སྦེ་འགྱོ་བ་ཅིན་འདི་གི་གནོད་པ་འདི་སྦོམ་སྦེ་ར་གཞུང་དང་རྒྱལ་ཁབ་ལུ་ཕོག་ཟེར་ཞུ་ནི་ལགས། ད་སྤུས་ཚད་ཡར་དྲག་བཏང་ནི་གི་དོན་ལུ་ང་བཅས་གཞུང་གི་ཁ་ཐུག་ལས་འདི་སྤུས་ཚད་ཡར་དྲག་བཏང་ནི་གི་དོན་ལུ་བཟོ་སྐྲུན་གྱི་ལཱ་འདི་ཚུ་འབདཝ་ད་ལུ་ད་འདི་ནང་ལུ་ཁག་ཆེ་ཤོས་ཆེ་ཤོས་ར་ད་ཨིན་ཇི་ནི་ཡར་འདི་ཚུ་གིས་འདི་གི་ནང་ལུ་གྲལ་ཁར་གཏོགསཔ་མས་ཟེར་ཞུ་ནི་ལགས། འདི་ནང་ལུ་ཁོང་འདི་ཚུ་ལུ་འདི་དང་བསྟུན་པའི་གི་སྦྱོང་བརྡར་འདི་དང་བསྟུན་པའི་གི་ཤེས་ཚད་དང་ཤེས་ཡོན་ཁོང་ཚུ་ལུ་བྱིན་ཚུགས་པ་ཅིན་འདི་ལོགས་སུ་སྦེ་ཁོང་ཚུ་གིས་ལག་ལེན་འཐབ་ད་ལུ་ལཱ་འབདཝ་ད་ལུ་སྤུས་ཚད་དང་ལྡན་པའི་འབད་ནི་གི་འོས་འབབ་འོང་ནི་མས་ཟེར་ཞུ་ནི་ལགས། ད་སྤུས་ཚད་དང་ལྡན་པའི་གི་བཟོ་སྐྲུན་གྱི་ལཱ་འདི་ཚུ་ནང་ལས་ཕར་བཟོ་སྐྲུན་གྱི་ལཱ་འདི་ཚུ་ནང་ལས་ཕར་སྤུས་ཚད་དང་ལྡན་པའི་ལཱ་མ་འབད་བ་ཅིན་འདི་ལུ་ད་ཅི་ལས་ར་ཞུ་ཡི། གནོད་པ་འདི་གཞུང་ལུ་ཕོག་ནི་མས། མི་སེར་ལུ་ཕོག་ནི་མས། དེ་འབདཝ་ད་ལུ་མཇུག་མཐའ་མཇུག་ལུ་ང་བཅས་ཀྱི་རྒྱལ་ཁབ་ནང་ལུ་ཏི་རུ་མེད་པའི་གི་དཀའ་ངལ། སྐྱིན་འགྲུལ་ཕྱི་ཁ་ལས་ཆད། རང་ལུ་མེདཔ་ད་ལུ་ཕྱི་ཁ་ལས་ཆད་དེ་གིས་འབག་འོང་ནི་འདི་གིས་ཏི་རུ་ཡང་འདི་ནང་ལུ་འཕྲོ་བརླག་འགྱོ་ནི་མས་ཟེར་ཞུ་ནི་ལགས། འདི་མ་པ་སྤུས་ཚད་དང་ལྡན་པའི་རོགས་བཟོ་སྐྲུན་གྱི་ལཱ་འབད་མ་ཚུགས་མི་ངོ་མ་ངོ་མ་འདི་ར་ད་འདི་ནང་ལུ་ལཱ་འབད་མི་གི་ཁྱད་ཆོས་འདི་དང་བསྟུན་པའི་གི་མེདཔ་ད་ལུ་ལཱ་འབད་མི་འདི་ཚུ་གིས་བག་ཡངས་སོང་སྟེ་གིས་ལེགས་ཤོམ་སྦེ་ལཱ་མ་འབདཝ་ད་ལུ་ལཱ་འབད་མི་འདི་ཚུ་གིས་ད་ཁྲིམས་དང་འཁྲིལ་ཏེ་གིས་ལམ་ལུགས་དང་འཁྲིལ་ཏེ་གིས་ལཱ་མ་འབདཝ་ད་ལུ་འདི་སྤུས་ཚད་འདི་ཉམས་འགྱོ་ནི་མས་ཟེར་ཞུ་ནི་ལགས། ད་འདི་ནང་ལུ་ལྟ་རྟོག་འབད་དགོཔ་ཅིག་ཡང་ཁག་ཆེ་ཟེར་ཞུ་ནི། ལྟ་རྟོག་མ་འབད་བ་ཅིན་རོགས་ལཱ་འབད་མི་འདི་ཚུ་གིས་ག་དེམ་ཅིག་སྦེ་འཐུས་ཤོར་ཏེ་གིས་བཟོ་སྐྲུན་གྱི་ལཱ་འདི་ཚུ་ནང་ལུ་སྤུས་ཚད་དང་ལྡན་པའི་མ་འབད་བ་ཅིན་ལྟ་རྟོག་འབད་མི་འདི་ཚུ་གིས་ཡང་ལེགས་ཤོམ་སྦེ་ལྟ་རྟོག་མ་འབད་བ་ཅིན་འདི་གི་བྱིནམ་འདི་ལོག་སྟེ་གིས་ར་དོ་རུང་མི་སེར་ལུ་ལཱ་ཕོག་ནི་མས་ཟེར་ཞུ་ནི་ལགས། འདི་འབད་ནི་འདི་གིས་ད་བཟོ་སྐྲུན་གྱི་ལཱ་འདི་ཚུ་ནང་ལུ་སྤུས་ཚད་དང་ལྡན་པའི་འབད་ནི་གི་དོན་ལུ་དང་པ་ཨིན་ཇི་ནི་ཡར་འདི་ཚུ་ལུ་འདི་དང་བསྟུན་པའི་གི་ཤེས་ཚད་དང་ཤེས་ཡོན། དེ་ལས་ལྟ་རྟོག་འབད་མི་མི་འདི་ཚུ་གི་ཁ་ཐུག་ལས་ལེགས་ཤོམ་སྦེ་འདི་ནང་ལུ་དམ་དམ་སྦེ་ལྟ་རྟོག་འབད་ཚུགས་པ་ཅིན་འདི་བཟོ་སྐྲུན་གྱི་ལཱ་འདི་ཚུ་ནང་ལུ་སྤུས་ཚད་ཉམས་མི་འགྱོ་ནི་མས། ལེགས་ཤོམ་འགྱོ་འོང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་ག་ར་དང་གཅིག་ཁར་ལུ་སྐར་མ་4་གི་གོ་སྐབས་འདི་ཞུ་གེ་ཞུ་ནི་ལགས། ད་སྤུས་ཚད་ལྡན་པའི་བཟོ་སྐྲུན་སྨོ་ལགས། ད་ང་བཅས་ར་བཟོ་སྐྲུན་འདི་ཚུ་སྤུས་ཚད་ཡོདཔ་འདྲཝ་ཅིག་འབད་བ་ཅིན་མ་པ་ནཱ་གི་ཁྱད་རིག་གི་རྒྱབ་སྐྱོར་དང་འདི་ཚུ་གནང་དགོ་པའི་ལུགས་གསུངས་ཏེ་ཁག་ཆེ་ཏོག་ཏོ་ཆེ་སོངམ་མེན་ན་ཟེར་བའི་དོགས་པ་ཞུ་ནི་ལགས། བཙག་འཐུ་ལས་གྲུབ་མི་འདི་ཚུ་གི་ལས་འགུལ་འདི་ཚུ་བཙག་འཐུ་གི་གནས་ཡུན་ནང་ལུ་སྒྲུབ་དགོ་པའི་ཨུ་ཚུགས་བསྐྱེདཔ་ལས་བརྟེན་ཏེ་གིས་སྦེ་རང་གི་དུས་ཡུན་འདི་མ་ཚངམ་ལས་ར་ཨུ་ཚུགས་བསྐྱེད་དེ་སྦེ་སྒྲུབ་དགོ་པའི་གི་ཨུ་ཚུགས་ཅིག་ག་ཅི་ར་བསྐྱེདཔ་ལས་བརྟེན་ཏེ་སྦེ་བཟོ་སྐྲུན་གྱི་ལཱ་འདི་ཚུ་སྤུས་ཚད་བཏོན་ཏེ་གིས་སྦེ་དུས་ཚོད་ལེན་ཏེ་གིས་སྦེ་སྒྲུབ་ནི་གི་དུས་ཚོད་གང་མ་ཕུལ་ལས་བརྟེན་ཏེ་གིས་སྦེ་ད་རེས་སྤུས་ཚད་མེད་པའི་གི་བཟོ་སྐྲུན་སྤུས་ཚད་དང་ལྡན་ཏོག་ཏོ་སྦེ་འགྱོ་མ་ཚུགས་པའི་གནད་དོན་ཅིག་དེ་ལས་བརྟེན་ཏེ་སྦེ་ཤརཝ་མས་ཟེར་བའི་གི་ཏེ་ད་བཟོ་སྐྲུན་གྱི་ཕྱག་ལཱ་གནང་མི་ཚུ་གིས་དེ་སྦེ་གསུང་ནི་འདུག། དེ་བདེན་ག་མི་བདེན་ག་ཅིག་ལགས། འདི་འདི་ཕྱེད་བདེན་ཕྱེད་མི་བདེན་ཟེར་ཞུ་ནི་ལགས། ད་རང་གི་གོ་སྐབས་ཐོབ་ད་ལུ་དུས་ཚོད་ནང་ན་ལུ་བརྒྱུད་འཕྲིན་གྱི་ལཱ་འདི་ཚུ་སྒྲུབ་ནི་གི་དོན་ལུ་སྤྱན་ཚུ་འདི་ག་གིས་ཡང་བཀལ་འོང་ཟེར་ཞུ་ནི་ལགས། དེ་འབདཝ་ད་ལུ་སྤུས་ཚད་ཉམས་ཏེ་གིས་ད་སྤུས་ཚད་མེདཔ་སྦེ་དུས་ཚོད་ལས་ར་སྒྲུབ་དགོ་ཟེར་དེ་སྦེ་འབད་ད་པ་ཅིན་འདི་མི་བཏུབ་ཟེར་ཞུ་ནི་ལགས། ད་སྤུས་ཚད་དང་ལྡན་པའི་ལཱ་འབདཝ་ད་ལུ་གཞུང་གི་གནས་ཀྱི་ནང་ལུ་མཇུག་མ་བསྡུ་ནི་མས། ད་དུས་ཚོད་ལས་ར་འབད་དགོ་ནི་མས་ཟེརཝ་ད་ལུ་ད་འབད་མི་འདི་རོགས་བརྒྱུད་འཕྲིན་གྱི་ལཱ་འབད་མི་འདི་ཚུ་འདི་ལས་འགུལ་སོ་སོ་ཅིག་ཨིན་ཟེར་ཞུ་ནི་ལགས། ད་ལས་འགུལ་གྱི་ཁ་ཐུག་ལས་རོགས་ལཱ་འབད་མི་གི་ཁ་ཐུག་ལས་ར་འདི་ནང་ལུ་འཐུས་མ་ཚུགས་པར་འབད་བ་ཅིན་འདི་ནང་ལུ་ས་གོ་འདི་ང་གིས་འདི་མ་མཐོང་ཟེར་ཞུ་ནི་ལགས། སྤུས་ཚད་ཐོན་མ་ཚུགས་མི་ཅིག་མ་དངུལ་གྱི་ཚད་གཞི་བཏོན་ཏེ་ཡོད་མི་འདི་ཨ་ཕི་ཚད་གཞི་བཏོན་ཏེ་སྦེ་བཏང་ས་གི་ས་གོ་འདི་ནང་ལུ་མ་བཏང་པ་ཅིན་ནཱ་ལུ་བར་ན་ཀོ་ལས་ཨ་ཙི་རེ་འཛའ་ལུས་ལུས་པའི་གི་ཨ་ཙི་རེ་ཟ་དོ་ཟུར་ཁ་ལུ་མ་དངུལ་འདི་ཚུ་ཟུར་ཁ་ལུ་ཕར་འགྱོ་བའི་གནད་དོན་ལས་བརྟེན་ཏེ་གིས་སྦེ་སྤུས་ཚད་ནང་ལུ་སྟོན་དགོ་མི་སྤུས་ཚད་འདི་སྟོན་མ་ཚུགས་པའི་གནད་དོན་ཅིག་དེ་ལས་བརྟེན་ཏེ་བྱུང་མས་ཟེར་བའི་གི་ལོ་རྒྱུས་བཤད་ནི་འདུག། འདི་བདེན་ག་ལགས། འདི་མི་བདེན་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ད་མི་འདི་ཚུ་གིས་འདི་ཕྱི་ཁ་ལས་བལྟཝ་ད་ལུ་ད་ལཱ་འབད་བའི་གི་གྲུབ་འབྲས་བསྟན་ཏེ་གིས་ཨིན་པ་ཅིན་འདི་གྲུབ་འབྲས་ལུ་བལྟ་སྟེ་གིས་འདི་ད་ག་གིས་ཡང་འདི་བཏུབ་པས་ཟེར་སླབ་ནི་གི་འདི་ཉུང་ཤོས་ཅིག་སྦེ་མཐོངམ་མས་ཟེར་ཞུ་ནི་ལགས། འདི་ག་ཅི་སྨོ་ཟེར་བ་ཅིན་འབད་རུང་མ་བཏུབ་མ་འབད་རུང་མ་བཏུབ་བཟུམ་ཅིག་གི་གནས་སྟངས་ལུ་བཞག་ནི་མས་ཟེར་ཞུ་ནི་ལགས། འབད་བ་ཅིན་ག་ཅི་སྦེ་འབད་ཡི། ཨ་ནི་བཟུམ་ཅིག་གི་གྲུབ་འབྲས་ག་ཅི་སྦེ་བཏོན་ཡི། མ་འབད་བ་ཅིན་ག་ཅི་སྦེ་མ་འབདཝ་སྨོ་ཟེར་བའི་གི་ལོ་རྒྱུས་འདི་ཚུ་བསྟན་ནི་གི། ང་གིས་ཞུ་མི་གི་དྲི་བ་དང་ནཱ་གིས་གསུང་མི་འདི་ང་ར་དྲི་བ་ཞུ་ད་ཨ་ཙི་སོ་སོ་སྦེ་གསུངམ་མས། ད་ཕྲང་སྟེ་སྦེ་ཞུ་ད་གེ་ལགས། བཟོ་སྐྲུན་གྱི་ལས་སྡེ་ནང་ལུ་ངན་ལྷད་ཀྱི་གནད་དོན་མངམ་ཐོནམ་ལས་བརྟེན་ཏེ་གིས་སྦེ་བཟོ་སྐྲུན་གྱི་ལས་སྡེ་ནང་ལུ་ངན་ལྷད་ཀྱི་བྱ་བ་ལེ་ཤ་འཐབ་དོ་ཡོད་པའི་གི་གནས་སྟངས་ཡོད་པའི་གི་ལོ་རྒྱུས་འདི་ཚུ་གོཝ་ལས་བརྟེན་ཏེ་སྦེ་སྤུས་ཚད་སྟོན་ནི་ནང་ལུ་ཐོ་ཕོགཔ་མས་ཟེར་བའི་གི་དྲི་བ་ཅིག་ད་ཞུ་ཞུཝ་ཨིན་ལགས། ད་ང་ཕྲང་སྟེ་སྦེ་ཞུ་ད་གེ་ལགས། ལགས་བཀའ་དྲིན་ཆེ་ལགས། ད་ངན་ལྷད་དང་འབྲེལ་བ་ཡོདཔ་ད་འདི་སྤུས་ཚད་ལུ་ཐོ་ཕོག་ལགས། ཐད་རི་བ་རི་ཨིན་ཟེར་ཞུ་ནི་ལགས། འདི་ནང་ལུ་འདི་ད་ངན་ལྷད་དང་འབྲེལ་བ་ཡོད་པའི་གི་ངན་ལྷད་ཀྱི་ཐོག་ལས་སྦེ་དེ་སྦེ་འབད་དེ་གིས་ཨིན་པ་ཅིན་འདི་འདི་རྩ་མེད་གཏང་དགོ་ཟེར་ཞུ་ནི་ལགས། འདི་ལུ་རྒྱབ་སྐྱོར་མེད་ཟེར་ཞུ་ནི་ལགས། ད་ངན་ལྷད་ཀྱི་ཐོག་ལས་སྦེ་དེ་སྦེ་བཟོ་སྐྲུན་གྱི་ལཱ་འདི་ཚུ་ནང་དེ་སྦེ་ངན་ལྷད་ཐོན་ཏེ་གིས་ཨིན་པ་ཅིན་འདི་ནང་ལུ་འདི་མ་པ་ལས་ར་མ་བཏུབ་པས་ཨིན་ཟེར་ཞུ་ནི། ལགས། ད་ནཱ་གིས་མར་ཕབ་འབད་ནི་མེན་པར་རྩ་མེད་ར་གཏང་ནི་གི་ཏེ་ད་ལོ་རྒྱུས་སྦེ་གསུངས་ཏེ་ག་དེ་སྦེ་གཏང་ནི་ན་གསུངས་གནང་ཤིག་ལགས། ཁག་ཆེ་ཤོས་ཆེ་ཤོས་ར་ལྟ་རྟོག་ར་ཨིན་ལགས། ལྟ་རྟོག་ལེགས་ཤོམ་སྦེ་འབད་ཚུགས་པ་ཅིན་ཞིབ་དཔྱད་ལེགས་ཤོམ་སྦེ་འབད་ཚུགས་པ་ཅིན་དེ་ལས་ལས་འགུལ་འདི་ཚུ་རོགས་ཊེན་ཌར་གྱི་ཐོག་ལས་རྩིས་སྤྲོདཔ་ད་ལུ་འདི་ར་དྭངས་གསལ་གྱི་ཐོག་ལས་འབད་ད་པ་ཅིན་འདི་ཧ་ལམ་རྩ་མེད་གཏང་ཚུགས་མི་གི་ས་གོ་ཡང་མཐོང་ཅི་ཟེར་ཞུ་ནི་ལགས། ལགས། སྐར་ཆ་30་དེ་ཅིག་འདུག། ད་དྲི་བ་སྦེ་མི་ཞུ་ལགས། ད་ནཱ་བུ་གིས་ད་སྐར་ཆ་30་ནང་ལུ་ཞུ་སྦེ་དེ་ལས་ང་བཅས་ཕྱི་ཁ་ལས་བསམ་འཆར་བརྗོད་མི་འདི་ཚུ་གིས་དྲི་བ་ཞུ་བཞག་ལན་མ་གསུངམ་ད་ལུ་དེ་ལས་ཨ་ཙི་གུ་ཏྲ་སི་སྦེ་མཐོངམ་མས་ཟེར་གསུངས་ཏེ། ཨ་ནི་འབད་ནི་དུས་ཚོད་ག་ར་ལུ་ཅོག་ར་འཐད། སྐར་ཆ་གང་མེད་དུས་ཚོད་ཞུ་ནི་དྲི་བ་ཞུ་ནི་གི་གོ་སྐབས་རྐྱངམ་ཅིག་ཕུལ། ལན་གསུང་ནི་གོ་སྐབས་མེད་མི་ཚུ་ག་ར་ང་གིས་གོ་སྐབས་མ་ཕུལ་བར་བཞག་ཡི། ཅོག་ར་འཐདཔ་ར་བཞག་ཡི་ཞུ་ནི་མས་ལགས། ལགས། ད་ཅི་ད་དེ་ནང་ལུ་སྐར་མ་6་གི་རིང་ལུ་ནང་འཁོད་ཀྱི་ད་ཨ་ནི་གུ་ལུ་དྲིས་ལན་གྱི་ལས་རིམ་དང་པ་ར་ནཱ་གིས་གསུང་གནང་ལགས། ལགས་བཀའ་དྲིན་ཆེ། ད་ང་གི་གདོང་ལེན་ཅིག་ལགས། ངེའི་བསམ་འཆར་དང་དྲི་བ་ཡང་ཨིན། ང་བཅས་ལས་ད་ཀོན་ཊེཀ་ཊར་འབད་རུང་ད་ཚོང་རྐྱབ་མི་འདི་ཚུ་གིས་ད་ལཱ་དགོ་ནི་གི་དོན་ལུ་ལགས། དཔྱེ་སྦེ་ཞུ་བ་ཅིན་ད་ག་རི་ལམ་བཟོ་ནི་ལས་འགུལ་འདི་འབུམ་ལྔ་ཨིན་མས་པ་ལགས། དེ་འབདཝ་ད་ཁོང་ལཱ་ཐོབ་ནི་གི་དོན་ལུ་ད་སྨོ་ལགས། འབུམ་གསུམ་སྐོར་འབད་ཞིན་ན་ཁོ་གིས་རྒྱལ་ཁ་ཐོབ་སྦེ་ཁོ་གིས་ལཱ་ཐོབ་པས་པ་ལགས། ཏེ་སྤུས་ཚད་འདི་ཨ་ནི་ནང་ང་བཅས་ཀྱིས་འཐུས་ཤོར་དོ་མེན་ན་ཟེར་དྲི་བ་ཅིག་ལགས། འདི་ལུ་ད་སྲིད་བྱུས་ཁྲིམས་ལམ་ལུགས་འབད་རུང་ག་བཟུམ་གྱི་ཕན་ཐོགས་ག་ལགས། བསྒྱུར་བཅོས་འབག་འོང་ནི་གི་དོན་ལུ། ལགས། བཀའ་དྲིན་ཆེ་ལགས། འདི་འདི་སྲིད་བྱུས་ལ་ལུ་ཅིག་སོར་དགོཔ་ཅིག་འདུག་ཟེར་ཞུ་ནི་ལགས། ད་ལྟོ་ནཱ་གིས་གསུང་མི་འདི་ད་ལས་འགུལ་གྱི་གོང་འདི་མར་ཕབ་སྟེ་གིས་ལཱ་ཐོབ་ནི་གི་དོན་ལུ་ད་ཉུང་ཤོས་ཅིག་རང་གི་ཁ་ཐུག་ལས་བཙུགས་ཞིནམ་ལས་ད་འདི་ལས་འགུལ་ཅིག་ཐོབ་པ་ཅིན་ལཱ་ཅིག་ཐོབ་པ་ཅིན་འདི་ལཱ་གི་གྲུབ་འབྲས་བརྟན་ཏོག་ཏོ་སྦེ་ལེགས་ཤོམ་ཅིག་མ་འགྱོཝ་ད་ལུ་འདི་ནང་ལུ་འཐུས་ཤོར་ནི་གི་ཉེན་ཁ་ཅིག་གི་དྲི་བ་ཨིན་པས། འདི་བདེན་ཟེར་ཞུ་ནི་ལགས། འདི་ནང་ལུ་ང་བཅས་གཞུང་གི་ཁ་ཐུག་ལས་འབད་བ་ཅིན་ད་གཞུང་སྐྱོང་གི་གོ་སྐབས་ག་དེམ་ཅིག་སྦེ་ཐོབ་པ་ཅིན་འདི་ད་ལྟོ་ཡོད་པའི་གི་ལམ་ལུགས་འདི་སོར་ཏེ་གིས་སྦེ་ད་འགྲན་བསྡུར་འབདཝ་ད་ལུ་ཉུང་ཤོས་ཐོབ་མི་གིས་ཐད་རི་བ་རི་ཐོབ་སྦེ་མེད་པ་བཞིན་དུ་ད་ཉུང་ཤོས་ཀོཊ་འབད་མི་གིས་ལགས། ཨ་ནི་འབད་ནི་གི་ཐོབ་ཟེར་མེད་པ་བཞིན་དུ་འདི་གིས་ད་ཤེས་ཚད་དང་ཤེས་ཡོན་ཡོད་ག་མེད་ག་འབད་ཚུགས་ནི་མེད་ག་མེན་མེད་ག་ཨ་ནི་འདི་ཚུ་ཡང་དབྱེ་ཞིབ་འབད་ནི་གི་ང་བཅས་ཀྱི་སྲིད་བྱུས་ནང་བཙུགས་ནི་གི་འཆར་གཞི་ཅིག་ཡོད་ཟེར་ཞུ་ནི་ལགས། ལགས་སོ་ལགས། ད་ང་བཅས་ར་ད་སྤུས་ཚད་ཡོད་པའི་གི་ཁག་འབག་གི་ལཱ་གི་སྐོར་ལས་མས་ལགས། ད་དྲི་བ་འདི་ཐད་ཀར་དུ་སྦེ་ཞུ་དཝ་ཅིག་འབད་བ་ཅིན་ད་ཨོམ་གླིང་དྲུང་ཁག་ལུ་ང་བཅས་དྲུང་ཁག་གཞི་བཙུགས་འབད་ཡོད་པ་ལགས། ཏེ་དེ་འདི་ཏེ་ཁག་འབག་གི་ལཱ་མ་བཙུགས་པར་ར་གཞི་བཙུགས་གནང་ཡི་ལགས། ཏེ་ནཱ་བུ་གཞུང་སྐྱོང་སྦེ་སྡོད་པའི་སྐབས་ཀྱི་ལོ་རྒྱུས་ཅིག་ཨིན་ལགས། ད་དྲི་བ་གཉིས་པ་འདི་ཡར་འདན་ཆུ་ཁ་ལུ་ང་བཅས་འགྱོཝ་ད་ལུ་ཟམ་པ་ཡོད་ལགས། ལྕགས་ཀྱི་ཟམ་པ་ཅིག། དེ་ཡང་ནཱ་བློན་པོ་གྲོས་འབུལ་ཞུ་བའི་སྐབས་ལུ་སྒོ་འབྱེད་གནང་ལུ་ལགས། དེ་སྤུས་ཚད་ཡོད་པའི་ཟམ་པ་ཨིན་ན་ཟེར་མི་ལོ་རྒྱུས་ཅིག་ལགས། ག་ཅི་ཟེར་ཅིན་ཏེ་སྤུས་ཚད་མེད་ཟེར་མས་ལགས། དེ་འབདཝ་ད་ལུ་ང་བཅས་ག་རི་ལམ་འགྱོཝ་ད་ལུ་ཏེ་ག་རི་བདའ་འགྱོཝ་ད་ལུ་གནམ་མེད་ས་མེད་སྐད་རྐྱབ་མས་ལགས། ཏེ་དེ་སྤུས་ཚད་ལྡན་པའི་ད་ག་དེ་སྦེ་ད་ཁག་འབག་སྤྲོད་སྤྲོདཔ་ཨིན་ན་ཏེ་སྒོ་འབྱེད་རྟེན་འབྲེལ་གྱི་དོན་ལུ་རྐྱངམ་ཅིག་གྲུབ་གྲུབཔ་ཨིན་ན་ཟེར་བའི་གི་དྲི་བ་ཨིན་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ལཱ་འབད་བའི་གི་གྲུབ་འབྲས་ཨིན་ཟེར་ཞུ་ནི་ལགས། དེ་འདི་ལཱ་འབད་དེ་གི་གྲུབ་འབྲས་ཏེ་སྟོན་མི་གི་དཔེ་ཅིག་ཨིན་ཟེར་ཞུ་ནི་ལགས། ཨོམ་གླིང་དྲུང་ཁག་གཞི་བཙུགས་འབད་ཡི་ལགས། དེ་འབད་བའི་གི་གྲུབ་འབྲས་ཅིག་ཨིན་ཟེར་ཞུ་ནི། འདན་ཆུ་ཁ་གི་ཟམ་འདི་ཧེ་མ་མེད་མི་གི་ས་གོ་ནང་ལུ་ཟམ་ཅིག་རྐྱབ་ཞིནམ་ལས་ད་ལྟོ་ལོ་ག་དེམ་ཅིག་འགྱོ་ཡི་ལགས། ད་གཡོག་བཀོལ་ཏེ་གི་ར་ཡོད་ལགས། ག་ནི་ཡང་མ་འབད་ལགས། དེ་ལུ་དེ་གཡོག་བཀོལ་ཏེ་གི་འདན་ཆུ་ཁ་དང་རྡོ་ར་ཁ་དེ་ལས་དུམ་སྟོད་ཀྱི་མི་དེ་ཚུ་ལུ་ཁེ་ཕན་ག་དེ་སྦེ་ཐོབ་སྟེ་གི་དེ་གི་དེ་ཡང་ནཱ་གིས་མཁྱེན་འོང་ཟེར་ཞུ་ནི་ལགས། དེ་གྲུབ་འབྲས་ཅིག་ཨིན། ལེགས་ཤོམ་ཅིག་ཨིན། དེ་ད་ལྟོ་ཡང་གཡོག་བཀོལ་ཏེ་གི་ར་འདུག་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས། ལགས་སོ། ད་ད་ལྟོ་ནཱ་ལས་ཕུན་ཚོགས་ཚོགས་པ་གི་ཏེ་ཞུ་མི་གི་དྲི་བ་གི་འཕྲོ་མཐུད་དེ་གི་སྦེ་ད་ཨོམ་གླིང་གི་དེམ་ཞུ་དགོ་པས་ལགས། ཨོམ་གླིང་གི་ཏེ་ད་སྤུས་ཚད་ལྡན་ཏེ་གི་ཟེར་སྒོ་འབྱེད་ཏེ་གནང་ཡི་གནང་ནུག་ལགས། ཏེ་ང་བཅས་ཀྱིས་མཐོང་ད་ལུ་ག་ཅི་མཐོང་ཡི་ཟེར་བ་ཅིན་ཕར་ནཱ་ཏེ་ར་གཞུང་གི་ཏེ་ད་གནས་ཡུན་འདི་ཚང་རན་ཆི། ཕར་མ་གྲུབ་པའི་སྒང་ལས་ཕར་ལཱ་ཕྱེད་ཀ་ཕྱེད་ལ་བཞག་ཞིནམ་ད་ཏེ་སྒོ་འབྱེད་འབད་བའི་ཏེ་ང་བཅས་ཀྱིས་དེ་སྦེ་མཇལ་ཚུགས་ནི། ཏེ་འདི་ག་ཅི་ལས་བརྟེན་ཏེ་ཨིན་ན། འདི་དང་གཅིག་ཁར་ལུ་དྲི་བ་ཞུ་མི་འདི་སྦྲགས་ཏེ་ཞུ་དོ་ཅིག་འབད་བ་ཅིན་ད་སྤུས་ཚད་ཀྱི་ནང་ལུ་ད་མཁོ་སྒྲུབ་ཀྱི་ནང་ལུ་ང་བཅས་ཀྱིས་ཏེ་ད་ཅི་ལམ་ལུགས་བཟོ་དགོ་པས་ཟེར་ཨིན་པས། ད་ཨ་ནི་འབདཝ་ད་ལུ་ལམ་ལུགས་འདི་འདུག་པ་ལགས། ལམ་ལུགས་འདི་འདུག། ད་ལོ་ཨེསི་ཟེར་སླབ་ཨིན་པས། ཀོ་ཊེཌ་འདི་རྐྱངམ་ཅིག་མེན་པར་བལྟ་དགོཔ་གཞན་ལེ་ཤ་ཡོད་པ་ལགས། ཨ་ནི་གཞན་ག་ཅི་ག་ཅི་ར་ཡོདཔ་ཨིན་ན་དེ་ཆ་ཚུ་ནཱ་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ཨོམ་གླིང་དྲུང་ཁག་འདི་དྲུང་ཁག་གི་བཟོ་སྐྲུན་གྱི་ལཱ་འདི་ལོག་ཅི་ལོག་ཅི་ཐོན་དེས་ཟེར་ཞུ་ནི། ད་ཕུན་སུམ་ཚོགས་པ་གི་ཁ་ཐུག་ལས་འབད་རུང་འདི་གི་དྲི་བ་ཨིན་པས། ནཱ་རྟེན་འབྲེལ་གྱི་ཁ་ཐུག་ལས་འབད་རུང་འདི་དྲི་བ་ར་ཨིན་པས་ཟེར་ཞུ་ནི་ལགས། ད་ཨོམ་གླིང་དྲུང་ཁག་འདི་སྒོ་འབྱེད་འབད་ནི་འདི་གི་དོན་ལུ་དུས་ཚོད་གུ་མ་གྲུབ་པའི་ཧེ་མ་ཆབ་ཆབ་འབད་དེ་གི་འབད་འབདཝ་འདི་འདི་བདེན་ཡང་མི་བདེན་ཟེར་ཞུ་ནི་ལགས། ད་སྒོ་འབྱེད་འབདཝ་ད་ལུ་མཇུག་བསྡུ་སྦེ་མེད་པ་ཅིན་འདི་སྒོ་འབྱེད་འབད་ནི་གི་ལས་རིམ་ར་མི་བརྩམ་ཟེར་ཞུ་ནི་ལགས། འདི་སྒོ་འབྱེད་འབད་ནི་གི་དོན་ལུ་འདི་གྲུབ་འབྲས་ཅན་ཅིག་སྦེ་མཐར་འཁྱོལ་ཅན་ཅིག་སྦེ་ལཱ་འབད་བཏུབ་སྦེ་ས་གོ་གི་གནས་སྟངས་དེ་ལས་ནཱ་གིས་འབད་ནཱ་འབད་བ་ཅིན་ད་ལྟོ་དྲུང་ཁག་གི་སྡོད་ཁྱིམ་འདི་ཨིན་པས། དྲུང་ཁག་གི་ཁྱིམ་ཅིག་ཨིན་པས། བིལ་ཌིང་ཅིག་ཨིན་པས། ཨ་ནི་འདི་མཇུག་བསྡུ་སྦེ་ར་དེ་སྦེ་འབད་འབདཝ་ཨིན། ཉེ་འདབས་ཀྱི་ལཱ་འདི་ཚུ་འབད་འཕྲོ་སྦེ་ཡོད་མི་ལཱ་འདི་ཚུ་འབད་འཕྲོ་སྦེ་སྡོད་ཡི་ཟེར་ཞུ་ནི་ལགས། ཨ་ནི་འབད་འཕྲོ་སྦེ་ཡོད་མི་གི་ལཱ་འདི་ཚུ་མཇུག་མ་བསྡུ་བའི་ཧེ་མ་ལས་ར་སྒོ་འབྱེད་འབདཝ་ད་ལུ་འདི་མ་བཏུབ་པའི་གི་ལོ་རྒྱུས་མ་གཏོགས་འདི་མ་གྲུབ་པའི་གི་ལོ་འདི་མེན་པས་ཟེར་ཞུ་ནི་ལགས། ལགས། དེ་ལས་ད་སྲིད་བྱུས་སོ་སོ་དྲི་བ་འདི་ལོ་ཨེསི་ལུ་ཙམ་ཅིག་ནཱ་ཊེན་ཌར་གྲོས་བསྡུར་འབདཝ་ད་ལུ་ལོ་ཨེསི་ལུ་ཙམ་ཅིག་བྱིན་ནི་ཨིན་ན། འདི་དང་གཅིག་ཁར་ལུ་ད་ག་དང་ག་ལུ་ཆ་བཞག་སྟེ་གི་ག་དེ་སྦེ་སྲིད་བྱུས་བསྒྱུར་བཅོས་འབད་ནི་ཨིན་ན་གི་དྲི་བ་ཅིག་ཨིན་པས། ད་ཨ་ནི་ནང་ལུ་འདི་ཞིབ་འཚོལ་འབད་དགོཔ་ཅིག་འདུག་ལགས། ད་ལོ་ཨེསི་ལུ་ཙམ་ཅིག་བྱིན་ནི་མེན་པར་ལོ་ཨེསི་ལུ་མ་པ་ལས་ར་བྱིན་ནི་མེན་པར་འདི་ཡང་མེན་ཟེར་ཞུ་ནི་ལགས། ད་ག་དེམ་ཅིག་འབད་རུང་ལོ་ཨེསི་ཀོཌ་འབད་མི་གི་དོན་དང་འཁྲིལ་ཏེ་གི་རོགས་ལཱ་འབད་ཚུགས་མི་ཨིན་པ་ཅིན་ཁོ་གིས་གྲུབ་འབྲས་ཅན་ཅིག་སྦེ་མཐར་འཁྱོལ་ཅན་ཅིག་སྦེ་འབད་ཚུགས་ནི་ཨིན་པ་ཅིན་ཁོ་ལུ་ར་སྤྲོད་དགོ་ཟེར་ཞུ་ནི་ལགས། ག་དེམ་ཅིག་སྦེ་འབད་མི་ཚུགས་ནི་ཨིན་པ་ཅིན་འདི་སྲིད་བྱུས་སོར་ཏེ་གི་སོ་སོ་ཅིག་འགྱོ་དགོཔ་ཅིག་འདུག་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ། ད་དེ་ནང་གི་ང་བཅས་ཀྱི་སྐར་མ་དྲུག་གི་ནང་འཁོད་ནང་གི་དེ་ཡང་ཅིག་སྦེ་ཚང་སྲིད་ལགས། ད་སྐར་ཆ་ཁལ་གཅིག་དེ་ཅིག་ར་མས། ཏེ་དེ་ད་ལག་ལེན་འཐབ་ཤེས་གེ་ཞུ་ནི་ལགས། ལག་ལེན་འཐབ་པའི་མགུ་མི་མཇུག་མེད་པའི་ཞུ་ནི་ཉེན་ཁ་འདུག། ད་ནཱ་ལས་ཕར་ལུ་ང་རའི་ཁ་ཐུག་ལས་སྐར་མ་གསུམ་གསུམ་གྱི་མཇུག་བསྡུ་ནི་གོ་སྐབས་ཕུལ་ནི་འདི་ལགས། མཇུག་གི་འདི་ཨིན་ལགས། ཨ་ནི་མཇུག་འདི་དང་པ་ར་ང་དང་ང་རའི་གཙོ་བོ་ཨ་ལུ་ཕར་ལས་སྦེ་གོ་རིམ་སྦེ་ར་ཕུལ་གེ། འབྲུག་མཐུན་སྒྲིལ་ཚོགས་པའི་གི་ངོ་ཚབ་ཀྱིས་སྐར་མ་གསུམ་གྱི་གོ་སྐབས་བཞེས་གནང་ལགས། ལགས་བཀའ་དྲིན་ཆེ་ལགས། ད་རེས་ནཱ་བུ་གི་སྐུ་མདུན་ལུ་བཅར་ཚུགས་མི་འདི་ལུ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་དོ་ལགས། ད་ང་ར་འབྲུག་མཐུན་སྒྲིལ་ཚོགས་པ་ནང་བཅར་དགོ་མི་དེ་ད་སྔོན་མ་སྔོན་མ་ར་ང་བཅས་ར་སྲོག་འཛིན་གྱི་དབུ་འཛིན་སྦེ་དེ་ལས་འདེམས་ངོ་ཆ་རོགས་ཚུ་ག་ར་ལྕོགས་གྲུབ་ཅན་གྱི་འདེམས་ངོ་ཡོད་པ་ལས་བརྟེན་ཏེ་སྦེ་ད་རེས་ནཱ་བུ་གི་གདོང་ཁར་བཅར་དོ་ལགས། ཏེ་ང་བཅས་ར་ཁས་བླངས་ར་ད་རེས་ང་བཅས་ར་སྲིད་འཛིན་མཆོག་གིས་ཡང་དཔལ་འབྱོར་གྱི་ལམ་སྟོན་གྲ་སྒྲིག་ཡོད་ལགས། འདི་ཀི་ཏབ་སྦེ་ར་མི་བཞག་ལགས། ད་ང་བཅས་གྲ་སྒྲིག་ཡོད་ལགས་ལཱ་འབད་ནི་གི་དོན་ལུ། ད་ཁས་བླངས་ཞུ་གེ་ལགས་གོ་སྐབས་ལེན་སྦེ། ད་ང་བཅས་ར་ནཱ་ཀུ་ཝེ་རི་འདི་ཚུ་འདུག་ལགས། ཨ་ནི་འདི་ཚུ་ག་ར་རྫོང་ཁག་དང་ རྒེད་འོག་ལུ་དབང་ཚད་གནང་ནི་ལགས། ཏེ་ཀི་ལི་རེནསི་འབད་རུང་ལགས་ས་གཏེར་ར་གསུངས་ཏེ་ག་ར་གིས་ཏེ་ཟླཝ་གསུམ་ལུ་ར་ཆོགཔ་སྦེ། དེ་ལས་ང་བཅས་ར་སྟག་ཚང་འགྱོ་སྟེ་འབད་རུང་ར་མེ་མོ་རི་ཡལ་མཆོད་རྟེན་འགྱོ་སྟེ་འབད་རུང་ར་ད་ཕི་སྤྲོད་མ་དགོ་པས་ལགས་ལྟ་བཤལཔ་འདི་ཚུ་ལུ། དེ་ལས་ང་བཅས་ར་ད་ཨ་ནི་ཚོང་འབད་མི་འདི་ཚུ་ལུ་Made in Bhutan, Grown in Bhutan གི་ཨ་ནི་གྲུབ་འབྲས་འདི་ཚུ་ཕར་ཕྱི་རྒྱལ་ཁབ་ལས་ཕྱིར་ཚོང་འབད་ནི་གི་གོ་སྐབས་ལགས། དེ་ལས་ང་བཅས་ར་དོ་རུང་ར་ཚན་རིག་དང་འཕྲུལ་རིག་དེ་ལས་གསར་གཏོད་STI Park་DHI དང་གཅིག་ཁར་འབད་འབད་ད་གཞི་བཙུགས་འབད་ནི་གི་ཁས་བླངས་ཕུལ་དོ་ལགས། དོ་རུང་ར་ང་བཅས་ར་ཐེར་འབུམ་གཅིག་ལགས་US ཌོ་ལར་ཐེར་འབུམ་གཅིག་འདི་Green Financing ལས་ཨ་ནི་འབག་ནི་གི་ཁས་བླངས་ཕུལ་དོ་ལགས། ང་ལུ་ཡང་ད་ཕར་ཌེན་མཱརཀ་ནང་ཀོ་པེན་ཧེ་གེན་ནང་ཉམས་མྱོང་ཡོད་ལགས། སྦྱོང་བརྡར་ཡང་འབད་ལགས་ཨ་ནི་Carbon Trading ནང་། དེ་ལས་ང་བཅས་ར་ད་Bhutan Climate Fund ལགས་ད་ཁས་བླངས་འདི་ཕུལ་དོ་ལགས། ཏི་རུ་འདི་ཚུ་ག་དེ་སྦེ་འབད་ནི་གྲ་སྒྲིག་ཟེར་ཨ་ནི་ལགས། དོ་རུང་ར་ཅིག་ང་བཅས་དུས་རབས་21ནང་གསར་གཏོད་ཀྱི་སྲིད་བྱུས་ལགས་Innovation Policy སླབ་སྦེ་ཨ་ནི་ཡང་གཞི་བཙུགས་འབད་ནི་ཟེར་ཞུ་དོ་ལགས། དོ་རུང་ར་ང་བཅས་ར་གཞི་རྟེན་གྱི་གོང་འཕེལ་གྱི་དངུལ་ཁང་ཨ་ནི་ཡང་ད་མདོ་སྟོད་འབད་བ་ཅིན་ཐེར་འབུམ་100ལགས། ཨ་ནི་Infrastructure Development Bank འདི་གཞི་བཙུགས་འབད་ར་འབད་ནི་ཟེར་ཞུ་དོ་ལགས། ད་དོ་རུང་ར་ང་བཅས་ར་རྒྱབ་སྐྱོར་བཟུམ་སྦེ་ར་ང་བཅས་ར་ཚོང་འབད་མི་ཨེན་ཊར་པི་རི་ནར་འབད་རུང་ན་གཞོན་འབད་རུང་འདྲ་ཁོང་ལུ་ང་བཅས་ཀྱིས་Tiger's Nest Platform ཨ་ནི་དང་འཁྲིལ་ཏེ་གིས་སིཌ་ཕཱནཌ་འདི་ཚུ་བྱིན་ནི་གི་ཁས་བླངས་ཕུལ་དོ་ཟེར། དེ་ལས་ང་བཅས་ར་ད་སྤ་རོ་གནམ་གྲུ་ཐང་ནང་ཕར་ཨོསི་ཊེ་ལི་ཡ་འགྱོ་མི་ན་གཞོན་འབད་རུང་འདྲ་ཏེ་ཚོང་འབད་མི་ཁོང་ནང་སྤྲོ་བ་ཡོད་པ་ཅིན་ལགས་ས་ཡ་10འབག་སྟེ་འོང་པ་ཅིན་ང་བཅས་ཀྱི་ཁ་ཐུག་ལས་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་ཁོང་ལུ་ཡང་ས་ཡ་10བྱིན་སྦེ་ད་སྤ་རོ་གནམ་གྲུ་ཐང་ལགས་ལའི་སེནསི་ལག་ཁྱེར་འབག་སྦེ་བྱོན་པ་ལས་སོགས་དང་བཅས་སྦེ་ཁོང་ལུ་འབྲུག་རྒྱལ་ཁབ་ནང་ཚོང་རྐྱབ་ནི་གི་གོ་སྐབས་གནང་ནི་ལགས། དེ་ཡང་ས་ཡ་ཁོ་ལུ་20དེ་ཅིག་འོང་ནི་མས་ལགས། ད་ན་བུ་དུས་ཚོད་མེད་དེ་འབད་ས་ཅིག་ར་དུས་ཚོད་བཏོན་སྦེ་བྱོན་གནང་མི་འདི་ལུ་ངེའི་ཁ་ཐུག་ལས་བཀའ་དྲིན་དགའ་ཚོར་ཕུལ་ནི་ཟེར་ཞུ་དོ་ལགས། བཀའ་དྲིན་ཆེ་ལགས། ལགས། འབྲུག་ཕུན་སུམ་ཚོགས་པའི་གི་འདེམས་ངོ་ལུ་ངོ་ཚབ་ལུ་སྐར་མ་3གྱི་གོ་སྐབས་ཕུལ་གེ་ལགས། ལགས་སོ་ལགས། ད་འབྲུག་ཕུན་སུམ་ཚོགས་པ་འདི་ང་བཅས་མི་སེར་ག་ར་གི་དགའ་བའི་ཚོགས་པ་ཅིག་ཨིན་ཟེར་ཞུ་ནི་ཨིན་ལགས། དེའི་ལྟ་བ་ཡང་ད་འགོ་བཙུགསཔ་ད་ད་ལྟོ་ཚུན་གྱི་བར་ན་ལུ་འདྲ་མཉམ་འདི་དང་དུ་ཡོད་ཟེར་ཞུ་ནི་ཨིན། ད་ང་བཅས་ར་འབྲུག་ཕུན་སུམ་ཚོགས་པ་གི་ཁས་བླངས་གསལ་བསྒྲགས་ལུ་གཞི་འདི་ག་ཅི་ལུ་བཞག་དགོ་ཟེར་བ་ཅིན་ཕ་ཁྱིམ་ལུ་བཞག་དགོ་ཟེར་ཞུ་ནི་ཨིན་ལགས། དེ་ཡང་རང་ཕ་མ་གིས་ཁྱིམ་རྐྱབ་པའི་སྒང་ལུ་ཁྱིམ་དེ་ཁོ་ར་རྐྱངམ་ཅིག་སྡོད་ནི་མི་རྐྱབ་ཟེར་ཞུ་ནི་ཨིན་ལགས། ད་རང་བུ་གཞི་ལས་བུ་གཞི་ག་ར་སྡོད་ཆོགཔ་སྦེ་ལགས། ང་བཅས་ཁས་བླངས་གསལ་བསྒྲགས་དེ་སྦེ་ཨིན་ལགས། ཏེ་ཁྱིམ་རྐྱབ་ད་ཨ་པའི་ཁྱིམ་རྐྱབ་ད་ཏེ་དེ་ནང་ལུ་ཅ་ཆས་ལགས་གནམ་མེད་ས་མེད་ལེགས་ཤོམ་སྤུས་ཚད་ལེགས་ཤོམ་ཡོདཔ་སྦེ་བཙུགས། དེ་འབད་ནི་དེ་གིས་ཏེ་ཁྱིམ་ཡང་སྒྲིང་སྒྲིང་སྦེ། དེ་འབད་ནི་དེ་ང་བཅས་ད་གཡུས་ཁར་འགྱོ་རུང་ད་རང་ཕ་ཁྱིམ་ཡོད་ཟེར་གནམ་མེད་ས་མེད་བརྩོན་ཤུགས་བསྐྱེད། གནམ་མེད་ས་མེད་ཕངས་ནི་འདི་དེ་ལས་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ར་ཁས་བླངས་གསལ་བསྒྲགས་མང་སུ་སྦེ་ནཱ་ཞུ་ནི་མ་ཐོབ་དེ་འབད་ས་ཅིག་རུང་ར་ང་བཅས་ར་མི་མང་ཡོངས་ཀྱིས་ད་མཁྱེན་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་གཞུང་སྐྱོང་འབད་ནི་ལགས་འདི་ད་འཇམ་ཏོང་ཏོ་མེན་ཟེར་ཞུ་ནི་ཨིན་ལགས། ད་དཔེ་འདི་ང་ར་ཁྱིམ་ནང་ད་ཅི་ང་ཁྱིམ་ལུ་བཞག་ཡི་ལགས་ཁས་བླངས་གསལ་བསྒྲགས། ད་གཞུང་སྐྱོང་ནི་འདི་ཁྱིམ་གྱི་ཨའི་ལུ་བཞག་དོ་ཟེར་ཞུ་ནི་ཨིན་ལགས། དེ་ག་དེ་སྨོ་ཟེར་བ་ཅིན་ད་རང་ཁྱིམ་ནང་ལུ་ལྟོ་འདི་ག་ར་གིས་བཟའ་འོང་ལགས། ལྟོ་བཟའཝ་ད་ལུ་རང་ཨའི་གིས་བཟོ་མི་ལྟོ་འདི་གཟུགས་ལུ་ཡང་ཕན་བཟའཝ་ད་ཞིམ་ཏེ་ལུས་མི་ལུས་ལགས་ཟེར་ཡ། མེན་ག་ལགས། ཏེ་དེ་མེན་པར་ད་ཨ་པ་གིས་ད་ཨ་ཙི་ལྟོ་བཟོ་ནི་ལུ་ཏེ་ཨ་པ་འདི་གིས་ད་ཚ་ཁ་མ་བརྩི་བ་ཅིན་འདི་ང་བཅས་བུ་གཞི་གིས་མི་བཟའ་ལགས། ཨའི་གིས་འདི་བཟའ་འོང་ལགས། ད་འདི་ད་མ་ཆད་པར་སྦེ་ད་ཁྱིམ་ནང་གི་བུ་གཞི་ལགས་ལྟོ་བཟོ་མ་ཤེས་མི་གིས་ལྟོ་བཟོ་ཞིནམ་ག་གིས་མི་བཟའ་ལགས། གཞུང་སྐྱོང་ནི་ཅོག་འཐད་ལགས། ག་ཅི་ཟེར་བ་ཅིན་ཨའི་གིས་བཟོ་མི་ལྟོ་གིས་འདི་ང་བཅས་ལུ་ཕན་བཟའཝ་ད་ཞིམ་སྨོ་ལགས། ཨ་ནི་འབད་ནི་དེ་གིས་འབྲུག་མི་ཡོངས་ཀྱིས་ད་རེས་ཀྱི་ཚོགས་རྒྱན་གྱི་གདམ་ཁ་གཟིགསཔ་ད་ལུ་དཔེ་འདི་ལུ་བཞག་གནང་ཟེར་ཞུ་ནི་ཨིན་ལགས། དཔེ་འཇམ་ཏོང་ཏོ་སྦེ་ལགས། ད་ག་ལུ་གཟིགས་དགོ་མི་ལགས། ཉམས་མྱོང་ཅན་གྱི་ཚོགས་པ་ཟེར་མ་པ་ད་ད་ལྟོ་ཚུན་ཚོད་ཡར་སྲིད་ཚོགས་ནང་བཞུགས་ཏེ་ཚར་གཅིག་གཞུང་སྐྱོང་ཏེ་ཚར་གཉིས་ལྡོག་ཕྱོགས་སྦེ་ཕྱག་ཞུ་ཡི་ལགས། ཏེ་གཞུང་སྐྱོང་འབད་བའི་སྐབས་ལུ་ང་བཅས་ཀྱིས་སྔོན་མ་ཁས་བླངས་གསལ་བསྒྲགས་བརྒྱ་ཆ་ལས་བརྒྱ་ཆ་98གྲུབ་ཅི་ལགས། ཏེ་མ་གྲུབ་མི་ར་མའོ་ཁ་ལ་ལུ་ཟམ་རྐྱབ་ནི་དང་ཏེ་དེ་ལས་སྒེར་སྡེ་ལུ་ཧེ་ལི་ཀོབ་ཊར་གྱི་ཞབས་ཏོག་ཕུལ་ནི་འདི་རྐྱབ་མ་ཚུགས་ཟེར་ཞུ་ནི་ཨིན་ལགས། དེ་འབད་ནི་དེ་གིས་འབྲུག་མི་ཡོངས་ཀྱིས་ང་བཅས་ལུ་ལྡོག་ཕྱོགས་ཀྱི་གོ་སྐབས་གནང་ཡི་ལགས། ཏེ་ལྡོག་ཕྱོགས་སྦེ་ཕྱག་ལཱ་གནངམ་ད་ང་བཅས་ཀྱིས་ལྡོག་ཕྱོགས་ཀྱི་ཕྱག་ལཱ་གནངམ་ད་ལུ་ག་དེ་སྦེ་གནང་ཡི་ག་འབྲུག་མི་ཡོངས་ཀྱིས་མཁྱེན་ལགས། འགན་འཁྲི་ག་དེ་སྦེ་འབག་ཅི་ག་འབྲུག་མི་ཡོངས་ཀྱིས་མཁྱེན་ཟེར། དེ་འབད་ནི་དེ་གིས་ཚར་གཉིས་ལྡོག་ཕྱོགས་གནང་མི་འདི་ཨིན་ན་དེ་མེན་ན་ཟེར་ལགས། ད་དེ་འབདཝ་ལས་བརྟེན་ད་རང་གི་ཨའི་ལུ་ཨའི་བཟུམ་སྦེ་གཞི་བཞག་སྟེ་གིས་སྦེ་ནཱ་བུ་ཡོངས་ཀྱིས་ད་ཚོགས་རྒྱན་བཙུགསཔ་ད་ལུ་ཏེ་ཐུགས་ཁར་བསྣམས་ཏེ་སྦེ་ང་བཅས་འབྲུག་ཕུན་སུམ་ཚོགས་པ་ལུ་རྒྱབ་སྐྱོར་མཛད་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ལུ་སྐར་མ་3གྱི་གོ་སྐབས་ཕུལ་ནི་ལགས། ལགས་བཀའ་དྲིན་ཆེ་ལགས། འབྲུག་མཉམ་རུབ་ཚོགས་པ་ཟེར་མི་འདི་ལགས་ཆགས་སྡང་ཕྱོགས་རིས་མེད་པར་ལྷག་བསམ་རྣམ་དག་གི་སྒོ་ལས་ཕྱག་ཞུ་མི་གི་ཚོགས་པ་ཅིག་ཨིན་ལགས། འདི་འབྲུག་པའི་མི་སེར་རེ་རེ་བཞིན་དུ་གིས་མཁྱེན་ཟེར་ཞུ་ནི་སྦེ་ཨིན་ལགས། འབྲུག་མཉམ་རུབ་ཚོགས་པ་གི་ལྟ་བ་འདི་ཧེ་མ་འབད་བ་ཅིན་ཡོདཔ་དང་མེདཔ་གི་བར་ན་ཁྱད་པར་བསུབ་ནི་ལགས། Narrowing the gap. ཏེ་ད་རིས་སླབ་ད་ལུ་ང་བཅས་ཀྱི་the nation first ལགས། གདམ་ཁ་རང་གི་རྒྱལ་ཁབ་རྒྱལ་ཁ་རང་གི་མི་སེར་འདི་ཨིན་ཟེར་ཞུ་ནི་སྦེ་ལགས། འདི་སླབ་ད་ལུ་ང་བཅས་ཀྱིས་ཡོདཔ་དང་མེདཔ་གི་བར་ན་ཁྱད་པར་འདི་མི་བསུབ་ཟེར་སླབ་འདི་རྩ་དང་སྤུ་ལས་ར་མེན་ཟེར་ཞུ་ནི་སྦེ་ཨིན་ལགས། གདམ་ཁ་རང་གི་རྒྱལ་ཁབ་རྒྱལ་ཁབ་རང་གི་མི་སེར་འདི་ང་བཅས་རེ་རེ་བཞིན་དུ་གིས་འབད་བ་ཅིན་འདི་ང་བཅས་འདི་བ་ལྷགཔ་འདི་བ་དྲགཔ་འབད་དགོཔ་ཅིག་ག་ནི་ཡང་མིན་ནུག་ཟེར་ཞུ་ནི་སྦེ་ཨིན་ལགས། རང་གི་རྒྱལ་ཁབ་འདི་གདོང་ཁར་བཙུགས་པ་ཅིན་འདི་ཕན་པ་འདི་ག་ལུ་འབྱུང་ཁེབ་ས་འདི་ག་གིས་སྤོང་ཟེར་བ་ཅིན་ང་བཅས་ཀྱི་མི་སེར་ཆ་ཁྱབ་ཀྱིས་སྤོང་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་འབྲུག་པའི་མི་སེར་རེ་རེ་བཞིན་དུ་གིས་ལོ་གཅིག་འདི་ལེགས་ཤོམ་སྦེ་ར་ཤེས་ཟེར་ཞུ་ནི་སྦེ་ཨིན་ལགས། འདི་ག་ཅི་སྨོ་ཟེར་བ་ཅིན་ལོ་ལྔ་གི་རིང་ལུ་གཞུང་གསརཔ་འདི་སོངམ་ད་ལུ་འདི་གི་ཁེ་ཕན་ག་ཅི་ཨ་ནི་འདི་ང་བཅས་ཀྱིས་ཤེས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་གཞུང་གསརཔ་ར་དགོཔ་ཨིན་ན་ཟེར་བ་ཅིན་འདི་མེན་ལགས། ང་བཅས་ཀྱིས་ནཱ་སྟག་སེང་འདི་གིས་ཚོགས་ཁང་ནང་འགྱོ་སྦེ་བློ་མི་སླབ་ཟེར་ཞུ་ནི་སྦེ་ཨིན་ལགས། བློ་སླབ་མི་འདི་འདེམས་ངོ་འདི་ཚུ་ཨིན་ལགས། ང་བཅས་ཀྱི་ཚོགས་པ་འདི་རྙིངམ་ཅིག་ཨིན་ལགས། འདེམས་ངོ་འདི་གསརཔ་ཅིག་ཨིན་ལགས། དེ་འབད་ནི་འདི་གིས་ང་བཅས་འབྲུག་པའི་མི་སེར་གྱིས་ཁེ་ཕན་ཅིག་མ་ཤེས་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་འབྲུག་པའི་མི་སེར་ཚུ་གིས་ད་ལོ་ལྔ་གི་རིང་ལུ་གཞུང་སྐྱོང་མི་དེ་སྦེ་གཞུང་ལུ་དོ་རུང་ཚར་གཅིག་གོ་སྐབས་གནང་པ་ཅིན་འདི་གི་ཁེ་ཕན་ག་ཅི་ཡོད་ག་འདི་ང་བཅས་འབྲུག་པའི་མི་སེར་ཚུ་གིས་མི་ཤེས་ཟེར་ཞུ་ནི་སྦེ་ཨིན་ལགས། འདི་གོ་སྐབས་ང་བཅས་འབྲུག་པའི་མི་སེར་རེ་རེ་ལུ་ད་རིས་ཀྱི་འདི་ཐད་ཁར་ཡོད་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ད་རིས་ང་གིས་ང་བཅས་ར་འབྲུག་པའི་མི་སེར་ཚུ་གིས་འདི་གོ་སྐབས་འདི་ལེགས་ཤོམ་སྦེ་ར་ལེན་དོ་འོང་མནོ་བའི་རེ་བ་དང་སྨོན་ལམ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་འདི་ལོག་ཅི་ལོག་ཅི་སླབ་དགོཔ་ཅིག་མིན་ནུག་ལགས། ང་བཅས་ཀྱི་ཀོ་བིཌ་ཀྱི་འདི་ཁར་ལུ་ང་བཅས་ཀྱི་གཞུང་དང་མི་སེར་འདི་ནང་དོན་ནི་ལས་ང་བཅས་ར་མི་དབང་མངའ་བདག་རིན་པོ་ཆེ་ལུ་ང་བཅས་ག་དེ་སྦེ་ཕྱག་ཞུ་ཡི་ག་འདི་སླབ་དགོཔ་ཅིག་མིན་ནུག་ལགས། འདི་ང་བཅས་འབྲུག་པའི་མི་སེར་གྱིས་ཤེས་ལགས། ཨིན་ལགས། ང་བཅས་འབྲུག་པའི་མི་སེར་འདི་ཚུ་ལུ་ནད་ཡམས་ཀྱི་སྐབས་ལུ་ཨ་ཙི་རེ་ཐོ་ཕོག་ཡི་ལགས། དེ་འབདཝ་ད་འདི་ཐོ་ཕོག་ཡི་ཅིག་ད་རིས་ཀྱི་འདི་ཁར་ལུ་ནཱ་དང་ང་བཅས་འདི་བཟུམ་མའི་ནད་ཡམས་འདི་རྒྱབ་ཁར་ལུས་ཏེ་གིས་སྦེ་ད་རིས་ནཱ་དང་ང་བཅས་ནི་ཆད་སོང་མི་འདི་འདི་ང་བཅས་ཨ་ཙི་ཙི་དཀའཝ་སྤྱད་ནི་འདི་གིས་ཨིན་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་དོ་རུང་ཚར་གཅིག་ང་ཞུ་ནི་ལགས། ང་བཅས་འབྲུག་པའི་འབྲུག་མཉམ་རུབ་ཚོགས་པ་འདི་ར་བཏགས་བཏགསཔ་མེན་ལགས། ད་འབདན་ང་བཅས་ང་བཏགས་བཏགསཔ་ཨིན་ལགས། དོ་རུང་ཚར་གཅིག་ང་གསོལ་འདེབས་ཅིག་ཞུ་གེ་ལགས། ད་ང་བཅས་འབྲུག་པའི་མི་སེར་རེ་རེ་བཞིན་དུ་ང་བཏགས་ནི་གི་དུས་ཚོད་རན་ཅི་ཟེར། ད་ང་བཅས་ང་མ་བཏགས་པ་ཅིན་ང་བཅས་རྒྱལ་ཁབ་འདི་རོགས་རྒྱལ་ཁབ་དང་ཕྱདཔ་ད་རྒྱབ་ལུས་ནི་མས་ལགས། ལགས་བཀའ་དྲིན་ཆེ་ལགས། ད་སྐར་མ་གསུམ་གྱི་གོ་སྐབས་འདི་བྷུ་ཊཱན་རྟེན་འབྲེལ་ཚོགས་པའི་གི་སྐར་མ་གསུམ་གྱི་ཏེ་གོ་སྐབས་འདི་བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་ཚབ་ལུ་ཕུལ་གེ་ལགས། ལགས་སོ། ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་གི་ཏེ་གཞི་རྩ་འདི་ད་ཅི་ཞུ་དོ་བཟུམ་སྦེ་ཏེ་ཁྱོད་ཀྱི་བསམ་བརྗོད་ཁྱོད་ཀྱི་རེ་འདོད་ཟེར། ཏེ་ཨ་ནི་རེ་འདོད་ལུ་ང་བཅས་མི་མང་གི་རེ་འདོད་ག་ལུ་ཡོད་ཟེར་བ་ཅིན་ང་བཅས་ར་གི་ཏེ་ཨ་ལུ་ན་གཞོན་ཚུ་ལུ་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ན་གཞོན་ཚུ་གཟིགས་ཏེ་ཡོདཔ་འདྲཝ་ཅིག་འབད་བ་ཅིན་བྷུ་ཊཱན་རྟེན་འབྲེལ་པར་ཊི་ཁ་ཐུག་ལས་ནཱ་ལུ་ག་ཅི་ཡོད་ཟེར་བ་ཅིན་གཙོ་བོ་ར་ནཱ་བུ་ལུ་ང་བཅས་ཀྱི་རིག་རྩལ་དང་ལག་ཤེས་ང་ཚུ་ག་དེ་དྲག་དྲག་བྱིན་ནི་གི་གོ་སྐབས་ཕུལ་འོང་ཞུ་ནི་ལགས། དེ་བཟུམ་སྦེ་ད་ལྟོ་ན་གཞོན་ཆ་ཁྱབ་ག་ཏེ་འགྱོ་སྟེ་འབད་རུང་མཐོ་རིམ་ཤེས་ཚད་མཐར་འཁྱོལ་ཏེ་འབད་རུང་ཏེ་གཡོག་འཚོལ་བར་འགྱོཝ་ད་ལུ་གཡོག་གི་ཉམས་མྱོང་དགོ་ཟེར། ཏེ་ཉམས་མྱོང་འདི་ལཱ་འབད་དགོ་མི་ཉམས་མྱོང་མེད་ཞུ་ནི་ལགས། ཨ་ནི་འབདཝ་ད་ཉམས་མྱོང་ཐོབ་ནི་གི་དོན་ལས་ང་བཅས་ཀྱིས་ཨིན་ཊརན་ཤིབ་དང་གནས་སྐབས་ཀྱི་ལཱ་འདི་ཚུ་ཏེ་གི་གོ་སྐབས་ཕུལ་ནི་ཟེར་ཞུ་ནི། དེ་བཟུམ་སྦེ་ན་གཞོན་ཆ་ཁྱབ་ང་བཅས་ར་ད་ལྟོ་ལྕམ་སྒང་ལུ་ཏེ་ད་སྨྱོ་རྫས་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ལེ་ཤ་ཐོན་ཏེ་གིས་སྦེ་ལེ་ཤ་ཅིག་ཡོད་ལགས། ཨ་ནི་ཆ་ཁྱབ་ལུ་དམ་ཅིག་ཁྲིམས་འདི་ལུ་བདེ་སྒྲིག་བཟོ་སྟེ་གིས་སྦེ་བསྐྱར་ཞིབ་འབད་དགོཔ་འདི་གལ་ཆེ་ཟེར། གཉིས་པ་ལུ་ག་ཅི་ཁག་ཆེ་ཟེར་ཡར་ལས་ཁྲིམས་འདི་ཁྲིམས་ཚང་སྟེ་གིས་སྦེ་ཕྱི་ཁར་ཐོནམ་ད་ལུ་ལོ་གཅིག་གི་རིང་ལུ་ཏེ་ཉོག་མེད་ལག་ཁྱེར་མི་ཐོབ་པས་ལགས། ཨ་ནི་ལས་བརྟེན་ཏེ་གིས་སྦེ་ཨ་ལུ་ཚུ་ལོག་སྟེ་ར་ཧེ་མ་བཟུམ་སྦེ་ཏེ་བདག་ཉར་ཤ་ཤ་ཟེར་སླབ་ཨིན་པས། དེ་སྦེ་འགྱོཝ་ཨིན་པས། ཨ་ནི་ང་བཅས་ཀྱིས་ཨིན་ཅི་མིན་ཅི་འདི་ལུ་བསྐྱར་ཞིབ་འབད་དེ་གིས་སྦེ་ཏེ་འདི་ཉོག་མེད་མེད་པའི་གི་ཐབས་ཤེས་སྒྲིག་ནི་ཟེར་ཞུ་ནི་ལགས། ད་ནཱ་ལས་མར་ཅིག་འདི་ང་བཅས་ར་ནཱ་རྒྱལ་ཁབ་ནང་ལུ་ཏེ་ག་ཅི་ཁ་བསམ་ཅི་ད་ཅི་ནཱ་ང་བཅས་འདེམས་ཁོངས་ནང་ལུ་ཏེ་གསལ་ཁ་ཞུ་མ་ཚུགས་ལགས། ད་ནཱ་ལས་མར་ག་ཅི་ཟེར་བ་ཅིན་ང་བཅས་བསམ་རྩེ་རྫོང་ཁག་ནང་ལུ་ཏེ་ད་ཁས་བླངས་ག་ཅི་ཡོད་ཟེར་བ་ཅིན་གཅིག་འདི་ཏེ་ད་ང་བཅས་བསམ་རྩེ་ལས་བསྟན་འགྲོ་ཚུན་ཚོད་ཀྱི་ཏེ་ད་གཞུང་ལམ་འདི་རྒྱ་སྐྱེད་འབད་ནི་ཞུ་ནི། དེ་བཟུམ་སྦེ་ནཱ་བསམ་རྩེ་ལས་ཡེར་པ་ལ་ཚུན་ཚོད་ཀྱི་བར་ན་ལུ་ང་བཅས་ལམ་ཏེ་ད་ཐུང་ཀུ་བཟོ་སྟེ་གིས་སྦེ་ཏེ་ཞུ་ནི་གསརཔ་བཟོ་ནི་ཟེར་ཞུ་ནི་ལགས། གཉིས་པ་ལུ་ང་བཅས་བསམ་རྩེ་ལུ་མི་རྣམས་ག་ར་ད་དངུལ་ཐོག་ལྡུམ་ར་ལས་བརྟེན་ཏེ་གིས་སྦེ་ཚོང་འབྲེལ་འཐབ་འོང་འབབ་བཟོ་དགོ་ལགས། ཏེ་ཨ་ནི་འབདཝ་ད་ལུ་དཀའ་ངལ་ག་ཅི་ཡོད་ཟེར་བ་ཅིན་རྡོ་མ་དང་ས་ང་འདི་ས་ག་འདི་ཏེ་ཐོན་སྐྱེད་ཆེ་དྲགས་ཨིན། ཨ་ནི་གིས་ད་ལྟོ་སྟབས་མ་བདེཝ་ཕུན་ཚོགས་གླིང་ལས་བཀོ་སྟེ་གིས་སྦེ་འགྱོ་དགོ་པའི་གི་ཉེན་ཁ་ཡོད་ལགས། སྟབས་མ་བདེཝ་ཡོད། ཨ་ནི་འབདཝ་ད་ང་བཅས་ནཱ་མར་རྒྱ་འབྲུག་མཐུན་འབྲེལ་གྱིས་བཟོ་ཞིནམ་ད་ཨ་ནི་ཐོགས་པ་མེདཔ་སྦེ་འགྱོ་ནི་ཟེར་ཞུ་ནི་ལགས། ད་ཅིག་ག་ཅི་ཞུ་ནི་འབད་བ་ཅིན་ང་བཅས་བྷུ་ཊཱན་རྟེན་འབྲེལ་པར་ཊི་འདི་ཏེ་ཚོགས་པ་གསརཔ་ཨིན་ལགས། ཚོགས་པ་གསརཔ་ཨིན་དེ་འབད་རུང་ང་བཅས་ཀྱིས་ཏེ་གཙོ་འཛིན་ལས་འགོ་བཙུགས་ཏེ་སྦེ་ལོ་ངོ་32གཞུང་ལུ་ཕྱག་ཞུ་སྟེ་གིས་སྦེ་ཏེ་ག་ཅི་གི་ཐད་ལས་འབད་རུང་ལྕོགས་གྲུབ་ཅན་རྒྱལ་ཁབ་ཁག་ཆེཝ་ད་ལུ་གདོང་ཁར་བཟུང་སྟེ་གིས་སྦེ་ཏེ་འབད་མི་གི་མི་ངོམ་ཅིག་ར་ཨིན་ཟེར། ད་ཅི་འདི་ཏེ་ད་ཡར་གོང་མའི་ཕྱག་ཕྱི་འགྱོ་ཚུགསཔ་ལགས། མར་མི་སེར་སྐྱིད་སྡུག་ཡང་མཐོང་ལགས། བར་ན་ལུ་ལྟ་རྟོག་ཚོགས་ཀྱི་བར་ན་ལུ་བློ་གཏད་ཡིད་ཆེས་བསྐྱེད་ཚུགས་པའི་གི་མི་ངོམ་ཅིག་ར་ཨིན། དེ་བཟུམ་སྦེ་ཏེ་ང་བཅས་ར་འདེམས་ངོ་ཆ་ཁྱབ་འབད་དེ་འབད་རུང་ག་ར་གཅིག་བ་གཅིག་ང་ཡང་གཞུང་གི་ནང་ལུ་ཕྱག་ལཱ་མང་ཡང་མཛད་ཅི་གནང་དོ་ད་སྒེར་སྡེ་ནང་འབད་མི་དེ་བཟུམ་སྦེ་སྤྱི་ཚོགས་ནང་འབད་མི་ལེ་ཤ་ཡོད་ཟེར་ཞུ་ནི། ད་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་ནཱ་ལས་ཕར་གྱི་གཞུང་གི་གོ་སྐབས་འདི་བྷུ་ཊཱན་རྟེན་འབྲེལ་པར་ཊི་གནངམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་འདས་པའི་གཞུང་གི་སྲིད་བྱུས་དང་ལམ་ལུགས་ཚུ་བདག་འཛིན་འཐབ་སྟེ་གི་འཕྲོ་མཐུད་དེ་འབད་ནི་ལགས། དེ་བཟུམ་སྦེ་ད་ལྟོ་ནཱ་གི་ང་བཅས་ར་གི་ཏེ་འདེམས་ངོ་ཆ་ཁྱབ་ཀྱིས་ཁས་བླངས་འབད་མི་གི་ལེགས་ཤོམ་ཡོདཔ་འདི་འབད་རུང་འདི་ཚུ་སོ་སོ་གི་ཨིན་པས་ཟེར་མ་བཞག་པར་ལེགས་ཤོམ་མེད་མི་ཚུ་མཇུག་མཐའ་མཇུག་ར་མི་སེར་ལུ་ཕན་ཐོགས་དགོ་ལགས། ཨ་ནི་ཕན་ཐོགས་པའི་གི་ལས་འགུལ་ཚུ་ང་བཅས་ཀྱིས་འཕྲོ་མཐུད་དེ་ར་འབད་འོང་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ལགས། ད་ད་རིས་ཀྱི་ང་བཅས་ཀྱི་མཇུག་བསྡུ་ནི་གི་དོན་ལུ་ཏེ་གསལ་བཤད་མཇུག་འདི་ར་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ལུ་ཕུལ་གེ་ལགས། ལགས། བཀའ་དྲིན་ཆེ་ལགས། ད་ཅི་དུས་ཚོད་ཀྱིས་སྦེ་ང་གིས་ལེགས་ཤོམ་སྦེ་ག་ར་ཁས་བླངས་འབད་མི་འདི་ཚུ་ཞུ་མ་ཚུགས་ཟེར་ཞུ་ནི་ལགས། ད་ཁག་ཆེ་བའི་ཁས་བླངས་ནང་ལས་དག་པ་ཅིག་ཞུ་བ་ཅིན་ད་ལྟོ་གཡུས་སྒོ་ནང་ལས་ཕར་གཡུས་ཚན་ནང་ལས་ཕར་སྟབས་མ་བདེཝ་སྦོམ་ག་ཅི་ཡོད་ཟེར་བ་ཅིན་སོ་ནམ་གྱི་ལཱ་འབད་མི་ལས་མི་མ་ལང་མི་གི་དཀའ་ངལ་སྦོམ་སྦེ་ཕོག་སྟེ་གི་ཡོད་ཟེར་ཞུ་ནི། གཡུས་ཁ་ལས་ཕར་འགྱོ་བ་ཅིན་གང་ག་གན་གི་མི་འདི་ཚུ་ར་ཡོད་པས་ཨིན་པས་ཟེར་ཞུ་ནི་ལགས། ད་ཨ་རིང་ཡོད་དེ་གི་འབད་རུང་ས་གཞི་ཡོད་དེ་གི་འབད་རུང་འདི་ནང་ལུ་ལཱ་འབད་མི་གི་ལས་མི་མེད་མི་འདི་གདོང་ལེན་ཅན་ཅིག་སྦེ་ཕོག་སྟེ་གི་ཡོད་ཟེར་ཞུ་ནི། ང་བཅས་མི་སེར་དམངས་གཙོའི་ཚོགས་པ་གི་གཞུང་སྐྱོང་གི་གོ་སྐབས་ཐོབ་པ་ཅིན་ཕྱིའི་རྒྱལ་ཁབ་ལས་ནང་འདྲེན་འབད་ནི་ལུ་ཕྱི་མི་ནང་བཅས་ཀྱི་ལམ་ལུགས་དང་སྲིད་བྱུས་འདི་ཚུ་སོར་ཞིནམ་ལས་འདི་ནང་ལུ་བསྒྱུར་བཅོས་འབད་ཞིནམ་ལས་ད་སོ་ནམ་ལས་མི་ཕོ་རེན་ཝར་ཀརསི་འདི་ནང་ན་བཙུགས་ཚུགས་མི་གི་བཙུགས་ཚུགསཔ་སྦེ་འགྱོ་ནི་གི་ང་བཅས་ཀྱི་ཁས་བླངས་ཅིག་ཡོད་ཟེར་ཞུ་ནི། འདི་དང་ཅོག་ར་འཐདཔ་སྦེ་ང་བཅས་ཀྱི་ནཱ་བསམ་རྩེ་གི་རྫོང་ཁག་གི་སྨན་ཁང་འདི་ད་ལྟོ་རྫོང་ཁག་སྨན་ཁང་སྦེ་དེ་སྦེ་ཡོད་ཟེར་ཞུ་ནི། འདི་ལུ་ལུང་ཕྱོགས་ཅོ་ཏན་སྨན་ཁང་རེ་ཕ་རལ་ཧོསི་པི་ཊལ་ནང་ལུ་ཡར་སེང་འབད་ནི་གི་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ཀྱི་ཕར་ད་རིས་ནངས་པ་རང་གི་ཁྲམ་ནང་ཡོད་མི་ས་གོ་ནང་ལས་ཡང་རང་གི་ས་གོ་ནང་ལས་ཡང་འདི་སིང་འདི་ཚུ་བརྡབ་མ་ཚུགས་མི་གི་ཏེ་བརྡབ་པ་ཅིན་བརྡབ་ནི་ཨིན་པ་ཅིན་འདི་གནང་བ་ལེན་དགོ་པས་ཡོད་ཟེར་ཞུ་ནི་ལགས། འདི་རང་གི་ཁྲམ་ནང་ཡོད་པའི་གི་སིང་གི་རིགས་བརྡབ་ནི་གི་དོན་ལུ་གནང་བ་ལེན་མ་དགོ་པས་དེ་སྦེ་འགྱོ་ནི་གི་ཁས་བླངས་ཅིག་ཡང་ཡོད་ཟེར་ཞུ་ནི་ལགས། དེ་ལས་ཁག་ཆེ་ཤོས་ཆེ་ཤོས་ཅིག་ད་ལྟོ་དཀའ་ངལ་ཅིག་ག་ཅི་ཡོད་ཟེར་བ་ཅིན་སྡོད་ཁྱིམ་རྐྱབ་ནི་གི་དོན་ལུ་རང་གི་ས་ཁྲམ་ནང་རང་གི་ཁྲམ་ནང་ལུ་སྐམ་ཞིང་ཡོད་པ་ཅིན་ལཱ་སྐམ་ཞིང་འདི་དོ་རུང་ཁྱིམ་ས་ནང་བསྒྱུར་བཅོས་འབད་དགོ་པས་ཡོད་ཟེར་ཞུ་ནི་ལགས། འདི་ལམ་ལུགས་གསརཔ་ཅིག་ཨིན་པས་ཟེར་ཞུ་ནི་ལགས། འདི་གིས་སྟབས་མ་བདེཝ་སྦོམ་སྦེ་ར་ཕོག་སྟེ་གི་ཡོད་ཟེར་ཞུ་ནི་ལགས། འདི་ག་དེམ་ཅིག་སྦེ་མི་སེར་དམངས་གཙོའི་ཚོགས་པ་གི་གཞུང་སྐྱོང་གི་གོ་སྐབས་ཐོབ་པ་ཅིན་འདི་བསྒྱུར་བཅོས་འབད་མ་དགོཔ་སྦེ་འབད་བའི་གི་ཁས་བླངས་ང་ར་གི་ཁ་ཐུག་ལས་ཕུལ་དོ་ཟེར་ཞུ་ནི། ཁས་བླངས་ཙམ་ཅིག་མེན་པར་འདི་དམ་བཅའ་ཨིན་ཟེར་ཞུ་ནི་ལགས། དེ་ལས་སློབ་གྲྭ་ལྟེ་བ་འདི་ད་ཆ་རོགས་ལེ་ཤ་ཅིག་གིས་ར་འདི་ལུ་ཁ་བཏང་སྟེ་གི་ར་ཨིན་པས། དེ་འབདཝ་ད་ལུ་མི་སེར་དམངས་གཙོའི་ཚོགས་པ་གི་ཁ་ཐུག་ལས་འབད་བ་ཅིན་འདི་གིས་ཁེ་ཕན་སྦོམ་སྦེ་ར་མཐོང་ཅི་ལགས། སློབ་གྲྭ་ལྟེ་བ་འདི་ཧེ་མ་འབད་བ་ཅིན་ཧ་ལམ་63དེ་ཅིག་40འབད་ཡི། ལོག་སྟེ་གི་གཞུང་སྐྱོང་གི་གོ་སྐབས་ཐོབ་པ་ཅིན་དོ་རུང་གཡུས་སྒོ་ནང་ལས་ཕར་རྒེད་འོག་ནང་ལས་ཕར་སློབ་གྲྭ་ལྟེ་བ་དོ་རུང་40འབད་ནི་གི་འོས་འབབ་ཅིག་བལྟ་སྟེ་གི་འབད་ནི་ཟེར་ཞུ་ནི་ལགས། ད་བཟའ་མ་བཟའ་གདོང་ལུ་བལྟ། འབད་མ་འབད་ཤུལ་ལུ་བལྟ་ཟེར་དོ་བཟུམ་སྦེ་མི་སེར་དམངས་གཙོའི་ཚོགས་པ་གིས་གྲུབ་འབྲས་ཅན་ཅིག་སྦེ་ཧེ་མ་ལྡོག་ཕྱོགས་ཀྱི་ཕྱག་འགན་འབགཔ་ད་ལུ་དེ་གི་ཤུལ་ལས་གཞུང་སྐྱོང་གི་ཕྱག་འགན་འབགཔ་ད་ལུ་གྲུབ་འབྲས་བཏོན་ཡི་ག་མ་བཏོན་ག་ད་མི་སེར་གྱིས་ར་མཁྱེན་ཟེར་ཞུ་ནི་ལགས། ད་གྲུབ་འབྲས་བཏོན་ཏེ་གི་འབྲུག་རྒྱལ་ཁབ་ཀྱི་མཐའ་དོན་ལུ་གཞིགས་ཏེ་གི་ལཱ་ལེགས་ཤོམ་སྦེ་འབད་དེ་གི་ཡོད་པ་ཅིན་དོ་རུང་ལོག་སྟེ་གི་2023གྱི་བཙག་འཐུ་ནང་ལུ་མི་སེར་དམངས་གཙོའི་ཚོགས་པ་དོ་འགྲན་འབད་དོ། རྒྱབ་སྐྱོར་མཛད་དེ་གི་བཀའ་དྲིན་བསྐྱང་གནང་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ང་བཅས་ནཱ་བསམ་རྩེ་རྫོང་ཁག་གི་ཏེ་འདེམས་ཁོངས་བཞི་ཡོད་པའི་གྲས་ལས་འདེམས་ཁོངས་གསུམ་པ་གི་ཏེ་ད་རེས་ང་བཅས་ཕུལ་ཚར་ཞུ་ནི་ལགས། ཕུན་ཚོགས་དཔལ་རི་བསམ་རྩེ་གི་འདེམས་ཁོངས་ཀྱི་ཏེ་ཨིན། ཏེ་དེ་འབདཝ་ལས་བརྟེན་ཏེ་སྦེ་ཏེ་ད་དེ་ནང་ལས་ང་བཅས་ར་གི་ནཱ་ངོ་ཚབ་སྦེ་བྱོན་ཏེ་ཡོད་མི་འདི་ཚུ་གིས་ག་རའི་ཁ་ཐུག་ལས་དུས་ཚོད་ཐུགས་ལུ་བསྣམས་ཏེ་གསུང་དགོཔ་བཅའ་དགོཔ་འདི་ཚུ་ཏེ་ག་ར་གིས་ཅོག་ར་འཐདཔ་ར་གསུང་གནང་སྟེ་ལགས། དེ་འབདཝ་ལས་བརྟེན་ཏེ་སྦེ་ང་བཅས་ལུ་རྒྱབ་སྐྱོར་ཨ་ནི་བཟུམ་གྱི་རྒྱབ་སྐྱོར་གནང་མི་འདི་ལུ་བཀའ་དྲིན་ཆེ། དེ་བཟུམ་སྦེ་ནཱ་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་གི་ནང་ལས་ང་བཅས་ལུ་ཏེ་ད་སྤྱི་དོན་ཁང་འདི་ཚུ་ཏེ་ད་མཇུག་མ་བསྡུ་ཚུན་ཚོད་ཀྱི་རིང་ལུ་ར་ ད་རུང་གཞན་མི་གིས་བདེ་སྒྲིག་འབད་ནི་ཡོད་མི་ཚུ་ཡང་བདེ་སྒྲིག་གནང་ཞིནམ་ལས་ང་བཅས་ལུ་ས་གོ་གནང་ཡི་ལགས། ཏེ་ད་དུས་ཚོད་ཨ་ཙི་དུམ་ནུག་དེ་སྦེ་ང་ར་ཞུ་དགོ་པས། དེ་འབདཝ་ལས་བརྟེན་ཏེ་སྦེ་ད་རུང་ལོག་སྟེ་ར་ཁ་ཙ་ཞུ་མ་ཚུགས། ད་རེས་ནཱ་ཤེས་རིག་མཐོ་རིམ་སློབ་གྲྭ་གི་གཙོ་འཛིན་གྱིས་གཙོས་པའི་ག་ར་ལུ་བཀའ་དྲིན་ཆེ་ཞུ་ནི་ལགས། དེ་བཟུམ་སྦེ་ཏེ་ནཱ་ང་བཅས་ཀྱི་ལས་རིམ་འདི་ནང་ལུ་ཏེ་ད་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་མས། རྫོང་བདག་རུང་མ་ཆད་པར་བྱོན་གནང་སྟེ་བཀའ་དྲིན་ཆེ། དེ་ལས་རྫོང་རབ་དེ་ལས་དེ་བཟུམ་སྦེ་ར་ཁྲིམས་སྲུང་གི་འགོ་དཔོན་གཞན་མི་མ་པ་མི་སེར་ཚུ་གི་ཁ་ཐུག་ལས་ད་རེས་ང་བཅས་ནཱ་པ་དེང་སང་གི་མཐུན་རྐྱེན་ལེ་ཤ་ཕུལ་ནི་འདི་འོང་ནི་མས་ལགས། རྒྱང་མཐོང་ཊི་ཝི་དེ་བཟུམ་སྦེ་རྒྱང་བསྒྲགས་རེ་ཌི་ཡོ་དེ་ལས་དེ་བཟུམ་སྦེ་ཞིནམ་ལས་ཏེ་ཡོངས་འབྲེལ་ཕེསི་བུཀ་དང་ཏེ་ཡུ་ཊུབ་འདི་ཚུ་གི་ཏེ་ཞབས་ཏོག་ལེ་ཤ་ཕུལ་གནང་སྟེ་ཏེ་རང་རང་སོ་སོ་གི་སྟབས་བདེ་ཧིང་དང་ཏེ་ད་ཉམས་དགའ་ཧིང་ལུ་གཞི་བཞག་ཞིནམ་ལས་ཏེ་རུང་རང་སོ་སོ་གི་གཟིམ་ཅུང་དང་ས་གོ་ནང་པ་གཟིགས་བཞུགས་དོ་འོང་ནི་མས། དེ་ལུ་ང་བཅས་ཁ་ཐུག་ལས་ཏེ་གཟིགས་གནང་མི་འདི་གིས་ར་བཀའ་དྲིན་དགའ་ཚོར་སྦོམ་ཡོད་ཞུ་ནི་ལགས། ཏེ་ནཱ་བྱོན་དགོཔ་འདྲཝ་ཅིག་འབད་བ་ཅིན་དུས་ཚོད་ལེ་ཤ་སྦེ་འགོར་དཀའཝ་སྤྱད་དེ་སྦེ་བཞུགས་དགོ་པས། ཏེ་དེ་སྦེ་མ་བཞུགས་ཏེ་སྦེ་ཞུ་རུང་ཞབས་ཏོག་བཅོལ་ཞིནམ་ལས་གཟིགས་གསན་ཏེ་བཞུགས་མི་འདི་གུ་ར་ང་བཅས་ཁ་ཐུག་ལས་བཀའ་དྲིན་དགའ་ཚོར་སྦོམ་སྦེ་ཡོད་ཞུ་ནི་ལགས། ད་ད་རེས་ཀྱི་འདི་ང་བཅས་ཨམ་ཅིག་སྦེ་ཕུལ་ད་ལྟོ་ཚུན་ཚོད་ཀྱི་རིང་ལུ་ཨམ་ཅིག་སྦེ་ཕུལ་ཚར་ཡི་ལགས། ད་ལྟ་མ་ང་བཅས་ཀྱིས་ཆུ་ཚོད་8་ཀྱི་གནས་ཚུལ་ཕུལ་འོང་ལགས། གནས་ཚུལ་ཕུལ་ཚརཝ་ཅིག་ལོག་སྟེ་ར་ཕར་མོང་སྒར་ལུ་ང་རའི་གི་ཆ་རོགས་ཚེ་དབང་གིས་ཏེ་སྐྱེངས་ཁ་བི་རིང་ལ་འདེམས་ཁོངས་ཀྱི་ཏེ་ད་མི་མང་རྩོད་འགྲན་འདི་ཏེ་ཕར་ལས་འགོ་འདྲེན་འཐབ་སྟེ་སྦེ་རྒྱང་བསྒྲགས་ཞུ་འོང་ཞུ་ནི་ལགས། ད་ང་བཅས་ནཱ་ལུ་གསལ་དགོཔ་ཅིག་འདི་ཁྲེ་ཁྲེ་དུས་ཚོད་ཡར་དང་མར་ཨ་ཙི་རེ་བདེ་སྒྲིག་འབད་འབདཝ་ད་ལུ་སྟབས་མ་བདེཝ་རེ་ཐོནམ་མས། ལས་རིམ་གཟིགས་མི་དང་ང་བཅས་ལུ་ཐུགས་ཆ་བསྐྱོན་མི་འདི་ཚུ་གི་ཁ་ཐུག་ལས་རུང་ཨ་ཙི་རེ་མགུ་འཐོམ་དོ་འོང་ནི་མས་ལགས། དེ་སྦེ་མགུ་འཐོམ་མ་གནང་། ང་བཅས་ཁ་ཐུག་ལས་གསོལ་འདེབས་ཞུ་གེ་ཞུ་ནི་ལགས། ཁྲེ་ཁྲེ་སྦེ་ང་བཅས་ནཱ་འདེམས་ངོ་འདི་ཚུ་གིས་གསུངམ་ད་ལུ་དུས་ཚོད་ཨ་ཙི་རེ་ཕར་ཕུལ་ཏེ་སྦེ་ཡར་ནུག་མས། ཁྲེ་ཁྲེ་སྦེ་གསུང་ནི་ཆད་པའི་སྒང་ལས་དུས་ཚོད་ཨ་ཙི་རེ་ཚུར་འཐེན་ཏེ་སྦེ་ཡར་ནུག་མས། སྒྲིག་ཁམས་རྐྱབ་སྟེ་སྦེ་པ་ཁ་སྤང་སྟེ་སྦེ་མ་པ་ལས་འགྱོ་མི་བཏུབ་པས་ཞུ་ནི་ལགས། ང་བཅས་ཁ་ཐུག་ལས་འདི་དུས་ཚོད་ཆ་སྙོམས་འདྲ་འདྲ་སྦེ་རྐྱབ་ཅི། བགོ་བཤའ་ཡང་འདྲ་མཉམ་སྦེ་རྐྱབ་ཅི། གོ་སྐབས་ཡང་འདྲ་མཉམ་སྦེ་ཕུལ་དོ། དེ་འབདཝ་ད་ལུ་གསུང་མི་འདི་ཚུ་གིས་ཁྲེ་ཁྲེ་དུས་ཚོད་ཧེ་མ་ལས་གསུང་ཚརཝ་མས། ཁྲེ་ཁྲེ་དུས་ཚོད་ལས་བཅད་མ་ཚུགས་པ་ལུ་ཚིག་མཇུག་ནི་བསྡུ་ནི་གོ་སྐབས་རེ་ཕུལ་འབདཝ་ད་ལུ་དུས་ཚོད་ངེས་ཏིག་སྦེ་ང་བཅས་ཀྱིས་ནཱ་ལུ་ཞུ་མི་ཤེས་པས། ཨིན་དེ་ར་འབད་ཞུ་རུང་ནངས་པ་ལས་འགོ་བཙུགས་ཏེ་འབདཝ་འདྲཝ་ཅིག་འབད་བ་ཅིན་ལགས། ང་བཅས་ཀྱིས་ག་དེ་སྦེ་ཕྱག་ཞུ་ནི་སྨོ་ཞུ་བ་ཅིན་མི་མང་རྩོད་འགྲན་དང་པ་འདི་ཆུ་ཚོད་2་དང་སྐར་མ་30་ལས་རྒྱང་བསྒྲགས་ཞུ་འོང་ལགས། དུས་ཡུན་ཆུ་ཚོད་ཕྱེད་དེ་ཅིག་ང་བཅས་ཀྱིས་གདོང་ཁར་འཐེན་པ་སྨོ་ཤིག་ལགས། ཏེ་ག་ར་མཁྱེན། ཨ་ནི་ཞུ་ཚརཝ་ཅིག་དེ་ལས་ང་བཅས་ཁ་ཐུག་ལས་མི་མང་རྩོད་འགྲན་གཉིས་པ་འདི་གཞན་དེ་ཅིག་ཆུ་ཚོད་5་དང་སྐར་མ་30་ཞུ་ཡི་པ་ལགས། ཏེ་ང་བཅས་ཀྱིས་མེདཔ་སྦེ་བཟོ་ད་ཡི་ཞུ་ནི་ལགས། ཕྲང་ཕྲང་ས་ར་རུང་མི་མང་རྩོད་འགྲན་དང་པ་འདི་ག་ནམ་མཇུག་བསྡུཝ་སྨོ་ཨ་ནཱ་ལས་འཕྲོ་མཐུད་དེ་གི་སྦེ་ས་སྟོང་ག་ནི་ཡང་མེད། དུས་ཚོད་ཏེ་ད་སྐར་མ་གཅིག་དང་གཉིས་ར་ཡར་ཕུལ་མར་ཕུལ་མེད་པར་ཞིནམ་ལས་ཕྲང་ཕྲང་ས་ར་མི་མང་རྩོད་འགྲན་གཉིས་པ་འདི་རྒྱང་བསྒྲགས་ཞུ། དེ་ལས་གསུམ་པ་གི་ཐད་ཁར་འབདཝ་ད་ལུ་འདི་ཨ་ཙི་རེ་དུས་ཚོད་ལེན་དགོ་པས་ལགས། ག་ཅི་ཟེར་གནས་ཚུལ་གྱི་བར་མཚམས་བཞག་དགོཔ་ལས་བརྟེན་ཏེ་གི་སྦེ་གནས་ཚུལ་ལས་འཛམ་གླིང་གི་འགྲོ་ལུགས་དང་འཁྲིལ་ཏེ་གི་སྦེ་ཕུལ་དགོཔ་ལེ་ཤ་འདུག་ལགས། དེ་འབདཝ་ལས་བརྟེན་ཏེ་སྦེ་དེ་གིས་མ་ཚད་པར་ཞིནམ་ལས་གནས་ཚུལ་ནང་ལུ་ར་ཡར་ཞུ་མི་འདི་ཚུ་ཏེ་གནས་ཚུལ་ག་ག་གུ་ཏེ་ལས་བསྡུ་སྒྲིག་འབད་རྒྱལ་སྤྱི་གི་གནས་ཚུལ་རྒྱལ་ཁབ་ཀྱི་གནས་ཚུལ་ཁག་ཆེ་ཏོག་ཏོ་ཕུལ་དགོཔ་ཡོད་མི་འདི་ཚུ་ཕུལ་མ་ཚུགས་པར་བཞག་པ་ཅིན་དེ་གིས་ཏེ་ང་བཅས་མི་མང་ལུ་གོ་བརྡ་སྤྲོད་ནི་ནང་ཐོ་ཕོག་ནི་མས། ཨ་ནི་འབདཝ་ལས་བརྟེན་ཏེ་སྦེ་དུས་ཚོད་འདུག་མནོ་སྟེ་སྦེ་ང་ར་གིས་ཞུ་ཡི་ལགས། ཨ་ནི་འབདཝ་ལས་བརྟེན་དེ་ཅིག་ཐུགས་ལུ་བསྣམ་གནང་ལགས། དུས་ཚོད་ཡར་དང་མར་བདེ་སྒྲིག་ལེ་ཤ་འབདཝ་ད་ལུ་ཐུགས་ལུ་ཕོག་དོ་འོང་བཟོད་པ་བཞེས་གནང་ཟེར་ང་རའི་ཁ་ཐུག་ལས་ལས་རིམ་འགོ་འདྲེན་པ་ང་རའི་ཁ་ཐུག་ལས་ཞུ་ནི་ལགས། མ་པ་ལྟ་མ་ང་རའི་ཆ་རོགས་ཚེ་དབང་གིས་སྐྱེངས་ཁ་བི་རིང་ལ་གི་ཏེ་མི་མང་རྩོད་འགྲན་གྱི་ལས་རིམ་འདི་འགོ་འདྲེན་འཐབ་ད་ཞུ་འོང་ག་མི་ཤེས། ག་དེམ་ཅིག་སྦེ་ཁོ་གིས་བརྗེད་སོཔ་འདྲཝ་ཅིག་འབད་བ་ཅིན་ལགས། ཁྲེ་ཁྲེ་ང་བཅས་གྲོས་འཛིན་པ་ཚུ་གི་ཁ་ཐུག་ལས་བརྗེདཔ་མེད་པ་ལགས། ནངས་པའི་ལས་རིམ་ཅིག་ང་ངོ་སྤྲོད་ཕུལ་བཞག་གེ་ཞུ་ནི་ལགས། ནངས་པ་ཆུ་ཚོད་2་དང་སྐར་མ་30་ལས་འབད་བ་ཅིན་བཀྲ་ཤིས་སྒང་རྫོང་ཁག་གི་ར་དྷི་ས་སྟེང་གི་ཏེ་མི་མང་རྩོད་འགྲན་གྱི་ལས་རིམ་འདི་རྒྱང་བསྒྲགས་ཞུ། དེ་ལས་དེ་རྒྱང་བསྒྲགས་ཞུ་ཚརཝ་ཅིག་འཕྲོ་མཐུད་དེ་ར་ཏེ་རྩི་རང་ལས་ཀི་ཀོ་ཐང་མཎྜལ་སྒང་གི་མི་མང་རྩོད་འགྲན་གྱི་ལས་རིམ་འདི་རྒྱང་བསྒྲགས་ཞུ་ལགས། ཏེ་དེ་ཞུ་སྦེ་དེ་ལས་ད་རིས་བཟུམ་སྦེ་ར་གནས་ཚུལ་གྱི་བར་མཚམས་བཞག་སྦེ་ད་རུང་ལོག་སྟེ་ར་བཀྲ་ཤིས་སྒང་ལས་བར་མཚམས་ཤོམ་ཕུག་འདེམས་ཁོངས་ཀྱི་ཏེ་མི་མང་རྩོད་འགྲན་གྱི་ལས་རིམ་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ། དེ་སྦེ་ཞུ་དགོ་མི་འདི་ཏེ་ལས་རིམ་གཟིགས་མི་གི་ཐུགས་འདོད་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཁ་ཐུག་ལས་ཞུ་ད་པ་ཅིན་ཨ་ཙི་ཙི་ཕན་རླབས་ཆེ་ནི་མས་མནོ་སྟེ་གི་སྦེ་དེ་སྦེ་ཞུ་ཡི་ཞུ་ནི་ལགས། ད་ད་རིས་ཀྱི་ལས་རིམ་འདི་ཏེ་ནཱ་རྒྱབ་སྐྱོར་གནང་མི་གིས་མ་ཐུབ་ཐུབ་སྦེ་གནང་ཡི། བཅའ་མར་གཏོགས་མི་གིས་མ་ཐུབ་ཐུབ་སྦེ་གནང་ཡི། ང་བཅས་རའི་ཁ་ཐུག་ལས་རྩ་འགེངས་ཚུགསཔ་ཅིག་གིས་ཨ་ཙི་རེ་འཐུས་ཤོར་འབག་ཤོར་རེ་བྱུང་སོཔ་འདྲཝ་ཅིག་འབད་བ་ཅིན་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི། ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་བཀའ་དྲིན་ཆེ་ལགས། སྤུངས་ཐིམ་རྒྱལ་དོན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་དགུ་པའི་གནམ་གང་སྤྱི་ཟླ་11པའི་སྤྱི་ཚེས་13ལུ་མཁན་སློབ་འདུས་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་རྒྱལ་དོན་གྲྭ་ཚང་དམངས་རྣམ་རྒྱལ་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ལས་དྲོ་པ་ཆུ་ཚོད་7:15ལས་གསོལ་ཐབ་གྱལ་བཅར་ཏེ་དགུང་ཞག་འཕྲིན་ལས་སྒང་ལྷ་ཁང་ནང་ལུ་བཞུགས་གནང་ནི་དང་རང་ཟླ་10པའི་ཚེས་1སྤྱི་ཟླ་11པའི་སྤྱི་ཚེས་14གི་དྲོ་པ་ཆུ་ཚོད་7:15ལས་ཆིབས་བསྐྱོད་གནང་སྟེ་རྣམ་ཀུན་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ལུ་རང་ལུགས་ཆིབས་གྲལ་གྱི་ཐོག་ལས་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་ཡང་ལུང་བསྟན་ཕུག་གི་གཞུང་ལམ་ལས་བྱོན་ནི་ཟེར་ཨིན་མས། འབྲུག་གློག་མེ་ལས་འཛིན་ལྷུན་རྩེ་གློག་མེ་ཞབས་ཏོག་སྡེ་ཚན་གྱིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་12ཀྱི་དྲོ་པ་ཆུ་ཚོད་7ལས་8ཚུན་མོང་སྒར་སྐྱིད་ལྡེ་ཁ་གི་གློག་མེ་འཕྲུལ་ཁང་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ལྷུན་རྩེ་རྫོང་ཁག་ག་ར་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། སྟག་འཚེར་རིག་གཞུང་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲུག་པའི་རིན་བསྡུར་པ་ཚུ་གིས་མཐོ་རིམ་སློབ་གྲྭའི་ས་གོ་ནང་ལུ་སྣུམ་འཁོར་བཞག་ས་གི་ས་གོ་ཁག་བརྒྱད་ནང་རྩི་ནག་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་རིམ་ལུགས་EGPགི་ཐོག་ལས་བཙུགས་དགོཔ་ད་ཁ་གསལ་གྱི་དོན་ལུ་16910012དང་ཡང་ཅིན་གློག་འཕྲིན་ཁ་བྱང་ཀོ་ཏ་ཚེ་རིང་15.clcs@rub.edu.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2024ལོའི་ནང་ལུ་ཞི་གཡོགཔ་ཚུ་གི་དོན་ལུ་གཞུང་གི་སློབ་གཉེར་གྲོགས་རམ་ཐོག་ལས་ཀེན་བེ་ར་གཙུག་ལག་སློབ་སྡེའི་ཚོང་འབྲེལ་བདག་སྐྱོང་ལས་རིམ་ནང་ལུ་གཙུག་ལག་མཐོ་རིམ་ཤེས་ཡོན་སྦྱང་ནི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rim.edu.bt ནང་ལུ་གཟིགས་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་Oracle SPARC T8 སར་ཝར་དང་སི་ཊོ་རེཇ་སར་ཝར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་རྒྱལ་གཞུང་དངུལ་ལས་དབང་འཛིན་གྱི་ཡིག་ཚང་ལྟེ་བའི་བདག་སྐྱོང་དང་དངུལ་འབྲེལ་ལས་ཁུངས་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་24གི་ཕྱི་རུ་ཆུ་ཚོད་3གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་3:30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཡང་ཅིན་ཐད་ཀར་ཨང་102དང་126ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏང་སྲིད་སྤྱིའི་གློག་མེ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་ནི་ཀ་ཆུའི་ཆུ་བྱ་གསར་སྒྲུབ་འབད་ཡོད་མི་དང་བསྟུན་ཏེ་སྤྱི་ཟླ་11པའི་སྤྱི་ཚེས་13ལས་ཆུ་བྱ་བརྟག་ཞིབ་ཀྱི་ལཱ་ཚུ་འགོ་འདྲེན་འཐབ་ནི་ཨིནམ་ལས་དེ་གི་སྐབས་ལུ་ཆུ་མཛོད་འདི་ནང་ལས་ཨ་རྟག་ཧ་ལུགས་བཟུམ་སྦེ་མེན་པར་ཧང་སྟོང་མ་ཆུ་སྦོམ་འོང་ནི་གི་ཉེན་ཁ་ཡོདཔ་ལས་རྐྱེན་ངན་མི་འབྱུང་ནིའི་དོན་ལུ་མི་སེར་ཚུ་གིས་སྤྱི་ཟླ་11པའི་སྤྱི་ཚེས་13ལས་སྤྱི་ཟླ་12པའི་ཟླ་མཇུག་ཚུན་ནི་ཀ་ཆུའི་འདི་ལས་ཕར་འགྱོ་ནི་དང་རང་གི་སྒོ་ནོར་སེམས་ཅན་ཚུ་དེ་ཁར་བཏང་ནི་ལས་འཛེམ་གནང་ཟེར་ཨིན་མས། གལ་སྲིད་ཁྱབ་བསྒྲགས་འདི་ལུ་མ་གནས་པར་ཤུལ་ལས་རྐྱེན་ངན་རེ་བྱུང་པ་ཅིན་ཏང་སྲིད་སྤྱིའི་གློག་མེ་ལས་འཛིན་ཚད་ཀྱིས་ཉེན་ཁ་མེད་པ་ཟེར་ཞུ་བ་འབདཝ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཁ་པར་ཐོག་ལུ་བཟོ་རིག་འགོ་དཔོན་འོགམ་ལྔ་དང་སྒྲིང་ཁྱིམ་ཞིབ་དཔྱདཔ་གཅིག་དེ་ལས་ཁྱིམ་སྲུངཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་11པའི་སྤྱི་ཚེས་30གི་ནང་འཁོད་ཞི་གཡོག་ recruitment system https://jobs.rcsc.gov.btགི་ཐོག་ལས་བཙུགས་གནང་ཟེར་ཨིན་མས། ཕྱི་སེལ་འབྲུག་མིའི་ཐོ་ཚུ་སྤྱི་ཟླ་12པའི་སྤྱི་ཚེས་15ལུ་ཁྱབ་བསྒྲགས་འབད་ནི་ཨིནམ་ད་གདམ་འཐུའི་དྲི་ལན་འདི་རྫོང་ཁག་གི་ཚོགས་འདུ་ཁང་ནང་ལུ་སྦེ་སྤྱི་ཟླ་12པའི་སྤྱི་ཚེས་21ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་07251400ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.samdrupjongkhar.gov.btནང་ལུ་གཟིགས་གནང་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ལུ་རང་ཟླ་10པའི་ཚེས་8ལས་10སྤྱི་ཟླ་11པའི་སྤྱི་ཚེས་21ལས་22ཚུན་ལོ་ལྟར་ཚེས་བཅུ་ཉིན་གྲངས་གསུམ་གྱི་རྟེན་འབྲེལ་དུས་སྟོན་ཐེངས་དང་པ་འདི་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལུ་བརྩི་སྲུང་ཞུ་ནི་ཨིནམ་ལས་ཁྲོམ་སྡེ་མངའ་འོག་ལུ་ཡོད་པའི་གཞུང་གི་ཡིག་ཚང་དང་སློབ་གྲྭ་ལས་འཛིན་དང་ལས་སྡེ་དྲག་ཁག་གི་ཡིག་ཚང་ཚུ་ཚེས་བཅུ་མཇལ་ནི་གི་དོན་ལུ་ཉིནམ་གསུམ་གྱི་རིང་ངལ་འཚོ་བཞག་ནི་ཟེར་ཨིན་མས། དེ་འབདཝ་ལས་གོང་འཁོད་ཡིག་ཚང་གི་འགོ་འཛིན་དང་དབང་འཛིན་གྱི་ཁ་ཐུག་ལས་ཧེ་མ་ལས་ཁྱབ་བསྒྲགས་གནང་དགོ་པའི་དྲན་སྐུལ་ཞུཝ་ཨིནམ་ད་བྱིན་རླབས་ཅན་གྱི་ཚེས་བཅུ་དང་མཇལ་བར་བྱོན་གནང་ཟེར་ཨིན་མས། སྐུ་གཟུགས་བཟང་པོ། རྒྱ་ནག་འཕྲུལ་ཁང་ནང་ལས་པདྨ་རྡོ་རྗེ་ང་གིས་གནས་ཚུལ་ལྷག་སྟེ་ཕུལ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ཀོ་བིཌ་ཐོན་པའི་ཤུལ་ལུ་ལས་སྡེ་ལེ་ཤ་ཅིག་ལུ་གནོད་པ་ཕོག་སྟེ་ཡོདཔ་ཨིན་རུང་བརྟག་བཤེར་ཚོགས་སྡེ་ལུ་བྱེམ་ཤུགས་སྦེ་ར་ཕོག་སྟེ་ཡོད། བརྟག་བཤེར་ཚོགས་སྡེ་འདི་ ལཱ་གཡོག་བྱིན་མི་ལས་སྡེ་སྦོམ་ཤོས་ཅིག་ཨིན་རུང་ད་རེས་ལས་འགོ་བཟུང་སྟེ་རྒྱལ་སྤྱིའི་ས་མཚམས་ཚུ་སྒོ་མ་ཕྱེ་ཚུན་དང་རྒྱལ་ཁབ་ནང་ལྟ་བཤལ་གྱི་ལཱ་འགོ་མ་བཙུགས་ཚུན་ཚོད་ཚོགས་སྡེ་གི་ལས་གཡོགཔ་ཚུ་ལཱ་གཡོག་ནང་ལས་དགོངས་ཞུ་འབད་དེ་བཏང་ནི་ཨིན་པས། ཝའི། ད་ག་ཅི་སླབ་པའི་རྩིས་རྐྱབ་ཨིན་ན་སྨོ། ད་ང་བཅས་ཚུ་ཏེ་ད་ལཱ་མེད་པར་སྡོད་དགོཔ་ཨིནམ་འདྲས། ད་ལྟོ་ར་གནམ་མེད་ས་མེད་ཁག་ཆེ་སྟེ་གིས་སྦེ་ཨ་ནཱ་ངེའི་རའིསི་ཀུ་ཀར་འདི་ཁྱོད་འབད་སར་བཙོང་མ་འབག་མ་མི་འདི་ཁྱོད་བཞག་གནང་བ། ཝའི་ག་ཅི་འབད་རུང་ནང་ན་ཤོག་ནང་ན་འགྱོ་སྦེ་ལོ་སླབ་གེ། པ། དུས་ཚོད་ལེ་ཤ་ཅིག་ར་འདུག། ག་ཏེ་ལས་འབག་འབགཔ་ཨིན་ན། པ། ཆུ་མིག་ལེ་ཤ་འདུག་སྟེ། ཝའི། ཁྱོད་ཧེ་མ་ལས་ཏི་རུ་བསག་བསགཔ་ཅིག་ག་ནི་མེད། ཁྱོད་ད་ལྟོ་དངུལ་ཕོགས་ཐོབ་འདྲས་མེན་ན། ཏེ་ག་དེ་སྨོ་ཏེ། འགྲོ་འགྲུལ་བཀག་དམ་གྱི་དུས་ཚོད་ཁར་ལུ་ཁྱོད་ལུ་བཟའ་འཐུང་མ་ལང་ལངམ་སྦེ་འདུག་པ་ཡ། ཏེ་ག་ཏེ་ལས་འབགཔ། ཨ་ཀ་ན། ཁྱོད་འཚོ་རྟེན་མ་དངུལ་གྱི་སྐོར་ལས་ཧ་མ་གོ་བོ། ག་ཅི་ལོ་ཁོ་རེ། ག་ཅི་སྟོན་ལོ། ཨའི། འཚོ་རྟེན་མ་དངུལ་ཟེར་མི་འདི་ལཱ་གཡོགཔ་བྱིན་མི་དང་ལཱ་གཡོགཔ་གཉིས་ཆ་རའི་ཏི་རུ་བསག་མི་མ་རྩ་གཞི་བཙུགས་ཀྱི་མ་དངུལ་ཅིག་ཨིན། ང་ར་བརྟག་དཔྱད་ཚོང་འབྲེལ་ནང་གཟིགས་པའི་སྐབས་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་དང་གཅིག་ཁར་འཚོ་རྟེན་མ་དངུལ་གྱི་རྩིས་ཁྲ་ཚུ་བཟོ་སྟེ་རྩིས་ཁྲ་འདི་ནང་ལུ་ཟླ་རིམ་བཞིན་དུ་ཏི་རུ་བསག་ནི་འགོ་བཙུགས་ཡི། ཨ་ནི་ཏི་རུ་བསགས་བཞག་མི་ལས་སྐྱེད་ད་ཡོད་པའི་ཁར་ང་ར་ཡང་ལཱ་ཡང་སྦྱང་པའི་སྐབས་འཚོ་རྟེན་མ་དངུལ་དང་གཅིག་ཁར་སྐྱེད་ཡང་ཐོབ་ཅི་པ་ཏེ། ཝའི། དེ་གི་དོན་ལུ་ང་ཕྱི་ར་ཕྱི་སོཔ་འདྲས་ས། གཟུགས་ཁམས་དང་རང་བཞིན་གྱི་རྐྱེན་ངན་ཡང་ན་ཧེ་མ་ནམ་ཡང་བྱུང་མ་མྱོང་བའི་སྟབས་མ་བདེཝ་ཅིག་བྱུང་སྟེ་ལཱ་གཡོག་སྦྱང་པ་ཅིན་ཁོ་བཟུམ་སྦེ་ཆོག་ཐམ་ཡོད་པའི་ཚོང་སྡེ་འབྲུག་གི་ཚོང་སྡེ་བཅའ་ཁྲིམས་ཀྱི་འོག་ལུ་ཐོ་བཀོད་འབད་ཡོད་པའི་སྒེར་གྱི་ཚོང་སྡེ་ཞི་བའི་མི་སྡེ་ལས་ཚོགས་གཞུང་མིན་ལས་ཚོགས་དང་རང་གིས་རང་ལཱ་གཡོག་འབད་སྡོད་མི་ཚུ་གིས་ཡང་སྒེར་གྱི་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཞུགས་འབད་དེ་འགན་ལེན་ཅན་གྱི་ཁེ་ཕན་ཏི་རུ་སྤོ་བཤུད་འབད་ནི་ཁྲལ་གྱི་ཡངས་ཆག་ཐོབ་ནི་ཏི་རུ་འཇམ་ཏོང་ཏོ་སྦེ་སྤྲོད་ལེན་འབད་ནི་དང་གཞན་ཁེ་ཕན་ཡང་ལེ་ཤ་ཐོབ་ཚུགས། དེ་འབདཝ་ལས་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཏེ་རང་གི་མ་འོངས་པ་འདི་སྒྲིང་སྒྲིང་བཟོ་གེ། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་ཐོག་ལུ་སྤུ་ན་ཁ་དང་ཐིམ་ཕུག་རྩི་རང་དེ་ལས་གཞལམ་སྒང་རྫོང་ཁག་ཁྲིམས་ཀྱི་འདུན་ས་ཚུ་ནང་ལུ་སྐུ་སྒེར་ལས་རོགསཔ་རེ་རེ་དང་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་སའི་དོན་ལུ་སྡོད་གཡོགཔ་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲེལ་ཡོད་རྫོང་ཁག་ཁྲིམས་ཀྱི་འདུན་ས་ཚུ་ནང་ལུ་སྤྱི་ཟླ་11པའི་སྤྱི་ཚེས་17གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་232187དང་ཀླད་ཀོར་2326822ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21 གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25 ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་བཟའ་ཆས་ལས་འཛིན་གྱིས་གསལ་བསྒྲགས་འབད་མི་ནང་འདས་པའི་ལོ་བཟུམ་སྦེ་ར་ཀ་ལི་པུ་ཇ་དང་ཆཱཊ་པུ་ཇ་བརྩི་སྲུང་གི་དོན་ལུ་ཕུན་ཚོགས་གླིང་གི་རིན་བསྡུར་ཁང་འདི་སྤྱི་ཟླ་11པའི་སྤྱི་ཚེས་13དང་21ལུ་སྒོ་བསྡམས་བཞག་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་གི་ཚེས་གྲངས་ཁར་རང་སོའི་སྐྱེ་བ་ཚུ་འབག་འོང་མ་གནང་ཟེར་མས། ཕྱི་མི་ནང་སྐྱེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕྱི་མི་ནང་སྐྱེལ་གྱི་བཅའ་ཡིག་དང་སྒྲིག་གཞི་ནང་ཕྱི་མི་འབྲུག་ལུ་ལཱ་འབད་དེ་ལོ་ངོ་གསུམ་ཚང་བའི་ཤུལ་ལུ་ཟླ་ངོ་དྲུག་གི་རིང་ལུ་རྒྱལ་ཁབ་ནང་ལས་ཕྱིར་འཐོན་འགྱོ་དགོ་མི་དེ་འགྱུར་བཅོས་སོང་ཡོདཔ་ཨིན་མས། དེ་ཡང་ཁྱད་རིག་གི་དབྱེ་ཁག་ནང་ཚུད་མི་ཚུ་ཕྱིར་འཐོན་འགྱོ་མི་དགོ་ནི་དང་ཁྱད་རིག་གི་དབྱེ་ཁག་ནང་མ་ཚུད་མི་ཚུ་ལོ་གསུམ་ཚང་བའི་ཤུལ་ལུ་རྒྱལ་ཁབ་ནང་ལས་ཕྱིར་འཐོན་འགྱོ་དགོ་མི་དེ་ཟླ་ངོ་དྲུག་ལས་ཟླཝ་གཅིག་ལུ་མར་ཕབ་འབད་ཡོདཔ་ཨིན་མས། སྒྲིག་གཞི་གསརཔ་དེ་ཡང་སྤྱི་ཟླ་11པའི་སྤྱི་ཚེས་11ལས་སྤྱི་ལོ་2034 སྤྱི་ཟླ་12པའི་སྤྱི་ཚེས་31 ཚུན་གྱི་རིང་ལུ་ལག་ལེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2331259དང་ཀླད་ཀོར་2323127དེ་ལས་ཀླད་ཀོར་2333873ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རི་ཏི་ཀ་དང་ མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་སྤྱི་ཟླ་12པའི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། གཅིག་གཉིས་ཀྱི། ད་འབདན་གཅིག་གཉིས་རིན་ཅིག་མས་རྩེདམོ་རྩེ་ནི་འདི། ཡ་ཡ་ཡ། ཉན་ནི་གི་དུས་ཚོད་ཨིན་ད་ལྟོ། སླབ་ད་ཉན་མས། ཁྱོད་སླབ་ད་མི་ཉན་ཡ། ར་ཅིག་འུ་སྡུག་ཅིག་རྩེདམོ་རྩེ་ནི་འདི་དེམ་ཅིག་སྦེ་བཞག་ད་ཟེར་ཅིག་ཅིག། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བདེ་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་བྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་སྟོན་གེ། གཅིག་གཅིག་གཉིས་ཀྱི། ཨིན་གཅིག་གཅིག་ཉན་ནི་གི་དུས་ཚོད་ཨིན་མས། དོ་རུང་ཨ་ཙི་ཅིག་རྩེ་དགོ་མནོ་དོ། དེ་སྦེ་ད་ཁྱོད་ཡང་འུ་སྡུག་ཅིག་འོང་། ང་བཅས་ཨ་རྟག་ར་ཉལ་རནམ་ད་ལུ་འབད་དོ་བཟུམ་སྦེ་ཀི་དེབ་རེ་ལྷག་པ་ཅིན་ག་དེ་སྦེ་འོང་། ང་ལུ་ཆ་རོགས་འབད་གནང་མས་ཀི་དེབ་འཐུ་ནི་གི། ཨ་ནི་ག་ཅི་མས། སྐར་མ་5ཡི་ཤུལ་ལས། ཕ་མའི་སྐྱོང་བཞག་འདི་ཨ་ལུ་བྱམས་སྐྱོང་དང་གུས་དྲག་ཐོག་ལས་སྒྲིག་བཟོ་ནི་འདི་ཨིན། ཨ་ལུ་ལུ་ཚོགས་བརྡ་བཏང་ནི་མེན་པར་རང་གི་བློ་དང་འབད་བཞག་ཚུ་གི་ཐོག་ལས་སྟོན་བྱིན་དགོ། Save the children. སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་རྒྱ་གར་ལུ་གཞུང་དོན་གཟིགས་སྐོར་ནང་ལས་ད་རེས་ལོག་སྟེ་རྒྱལ་ཁབ་ནང་ཕེབས་གནང་ཡི། དང་ཞག་ཕུན་ཚོགས་གླིང་ལུ་ཀེ་བ་རུལ་མི་ཚུ་ཡང་ཀེ་བ་བཀོ་ཚར་བའི་ཤུལ་ལས་གཞུང་སྦེ་མ་བཀག་མི་ལུ་བརྟེན་རུལ་ནུག་ཟེར་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་ཉིན་གྲངས་བརྒྱད་ཀྱི་རིང་རྒྱ་གར་ལུ་གཞུང་དོན་གཟིགས་སྐོར་ནང་ལས་བྱོན་པའི་ཤུལ་ད་རེས་ལོག་སྟེ་རྒྱལ་ཁབ་ནང་ཕེབས་གནང་ཡི། དེ་སྤ་རོ་ལུ་མི་དབང་མཆོག་གིས་སེན་ཊར་ཨ་ཕི་རི་ཀ་རི་པབ་ལིཀ་ལུ་ཏེ་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ནང་ཕྱག་ཞུ་བར་འབྱོན་མི་ཚུ་གི་དོན་ལས་ཁ་བྲལ་གྱི་མཛད་སྒོའི་རྟེན་འབྲེལ་ནང་དབུ་བཞུགས་མཛད་གནང་ནུག། རྟེན་འབྲེལ་གྱི་མཛད་སྒོ་དེ་ཁར་མི་དབང་མངའ་བདག་རིན་པོ་ཆེ་ལུ་དྲག་པོའི་བསྟོད་ཚོགས་ཞུ་ནུག། ད་རེས་འབྲུག་ལས་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ནང་ཕྱག་ཞུ་བར་འབྱོན་མི་སྡེ་ཚན་འདི་ཤོག་ཐེངས་གཉིས་པ་ཨིནམ་ད་སྡེ་ཚན་འདི་ནང་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་ནང་ཕ་རན་སི་གི་ཁ་སྐད་ལྷབ་ཡོད་མི་བདེ་སྲུངཔ་གཉིས་དང་ཨམ་སྲུ་17བརྩིས་ཏེ་དམག་མི་180ཡོདཔ་ཨིན་མས། ཏེ་འབྲུག་ལས་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ནང་སེན་ཊྲལ་ཨ་ཕི་རི་ཀན་རི་པབ་ལིཀ་ལུ་ཕྱག་ཞུ་མི་སྡེ་ཚན་དང་པ་འདི་ན་ཧིང་བཏང་ཡོད་མི་དང་བསྟུན་སྟབས་མ་བདེཝ་ཚུ་ག་ནི་ཡང་མ་ཐོན་པར་ལོ་གཅིག་ལང་ཡོདཔ་ཨིན་མས། སྡེ་ཚན་འདི་གིས་སེན་ཊྲལ་ཨ་ཕི་རི་ཀན་རི་པབ་ལིཀ་ལུ་ཅི་ལྕོགས་གང་ལྕོགས་ཀྱི་སྒོ་ལས་ཕྱག་ཕྱིད་གང་དྲག་ཞུ་ཡོད་མི་ངོས་འཛིན་ལུ་འཛམ་གླིང་སྤྱི་ཚོགས་ཀྱི་ཞི་བདེའི་རྟགས་མ་འདི་ཐོབ་སྟེ་ཡོདཔ་ཨིན། ཏེ་འབྲུག་གིས་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ནང་སྤྱི་ལོ་2014ལས་དམག་སྡེའི་ལྟ་རྟོག་པ་དང་འགོ་དཔོན་ཚུ་གི་གྲལ་ཁར་གཏོགས་ཏེ་རྒྱབ་སྐྱོར་འབད་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། བསམ་རྩེ་མི་མང་རྩེད་ཐང་ནང་ཡོད་མི་ཆབ་གསང་གི་གནས་སྟངས་འདི་བལྟ་མ་བཏུབ་སྦེ་ཡོདཔ་ཨིན་མས། ཏེ་མི་ཚུ་ནང་ཆབ་གསང་འདི་གཙང་སྦྲ་དང་ལྡན་པའི་མེད་པའི་ཁར་དམིགས་བསལ་གྱིས་མི་མང་འཛོམས་པའི་སྐབས་དང་ལས་རིམ་ཚུ་འགོ་འདྲེན་འཐབ་པའི་སྐབས་ལུ་ཆབ་གསང་ཚུ་ཐོབ་ཚུགས་པར་ལཱ་ཁག་བཏངམ་མས་ཟེར་བཤད་ཅི། བསམ་རྩེ་དཀར་མཛེས་ཐང་ནང་ལུ་ཆབ་གསང་ཆུང་ཀུ་བཞི་རྐྱབ་སྟེ་ཡོད་མི་འདི་མི་ཚུ་འཛོམས་པའི་སྐབས་ལུ་ལས་རིམ་ཚུ་འགོ་འདྲེན་འཐབ་དང་ལག་ལེན་འཐབ་ནི་གི་དོན་ལུ་རྐྱབ་ནུག། ཨིན་རུང་ཆབ་གསང་གི་གནས་སྟངས་འདི་སྐྱོ་དྲགས་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ཆབ་གསང་འདི་བདག་འཛིན་འཐབ་མི་དང་འཕྱག་མི་མེདཔ་ལས་ལག་ལེན་འཐབ་ནི་གི་དོན་ལུ་གཙང་སྦྲ་དང་ལྡནམ་སྦེ་མིན་འདུག་ཟེར་བཤད་ཅི། ད་རུང་མི་ཚུ་གིས་རྐང་རྩེད་འགྲན་བསྡུར་དང་གཞན་མི་ལས་རིམ་ཚུ་འགོ་འདྲེན་འཐབ་པའི་སྐབས་ལུ་ཆབ་གསང་གི་གནས་སྟངས་འདི་ལྟ་བཏུབ་མིན་འདུག་ཟེར་ཨིན་མས། ནཱ་རྐང་རྩེད་འགྲན་བསྡུར་ལུ་འོངམ་ད་ལུ་ད་པབ་ལིཀ་ཊོའི་ལེཊ་འདི་མངམ་ར་གནམ་མེད་ས་མེད་ནི་ག་ཅི་བཙོག་པ་བཙོག་པ་འོངམ་མས་ལགས། ཏེ་ཕྱགས་སྙིགས་འདི་ཚུ་བཀོ། ཏེ་མི་འདི་ཚུ་གིས་ཏེ་ཇུསི་རེ་འཐུང་བོ་ཊལ་འདི་ཚུ་བཀོ། ལྷམ་འདི་ཚུ་ཨ་ནཱ་ག་ར་ཆབ་གསང་ནང་ལས་ཕར་བཙུགས་བཞགཔ་མས་ལགས། ཏེ་ཨ་ནི་འབད་ནི་དེ་གིས་ཆབ་གསང་གི་ཨ་ནི་གནས་སྟངས་འདི་གནམ་མེད་ས་མེད་ཁམས་ལོག་སི་སི་སྦེ་སྡོད་ཡོད་པ་ལགས། ཏེ་ཆབ་གསང་འདི་ཁས་བླངས་པ་ཚུ་གིས་ཕྱགས་བདའ་རྐྱབ་དོ་ཡོད་རུང་མི་ཚུ་གིས་འབད་བ་ཅིན་ཆབ་གསང་དང་ཅིག་སོ་སོ་སྦེ་ར་བཙུགས་དགོཔ་འདུག་ཟེར་ཨིན་མས། ད་ང་བཅས་ར་གི་ཁ་ཐུག་ལས་ད་ས་ཇེ་ཤཱན་ཅིག་འདི་རོགས་པ་རའི་ཝེཊ་ལུ་སྤྲོད་པ་ཅིན་ག་དེ་སྦེ་དྲག་འོང་ག་ཟེར་ལགས། ད་པ་རའི་ཝེཊ་ཅིག་ལུ་ད་བྱིན་སྨོ་ལགས། ད་འཐུས་འདི་འདུག། དེ་ལས་ཏེ་ད་ཊོའི་ལེཊ་འདི་ཧིང་སངས་ས་སྦེ་ཆབ་གསང་འདི་ཧིང་སངས་ས་སྦེ་བཞག་ནི་སྦེ་ད་ཨ་ནི་སྦེ་འབད་བ་ཅིན་ག་དེ་སྦེ་དྲག་འོང་ཟེར་མནོ་ཡི་ལགས། ཏེ་མི་མང་གི་མཐུན་རྐྱེན་ཚུ་འཛིན་སྐྱོང་འཐབ་ནི་གི་འགན་ཁུར་འདི་ཁྲོམ་སྡེ་ཡིག་ཚང་ལུ་ཕོག་རུང་ཡིག་ཚང་ནང་ལཱ་འབད་མི་ལངམ་སྦེ་མེདཔ་ལས་ད་ལྟོ་ཆབ་གསང་བདག་འཛིན་འཐབ་མི་ཅིག་བཙུགས་མ་ཚུགས་ཟེར་ཨིན་མས། ད་རུང་ཁྲོམ་སྡེའི་ཧོངས་ལས་བསམ་རྩེ་ཁྲོམ་སྡེ་ལུ་ཡོད་མི་མི་མང་གི་ཆབ་གསང་འདི་ར་ལག་ལེན་འཐབ་མི་དེ་ཅིག་ར་མེདཔ་ལས་ཆབ་གསང་འཛིན་སྐྱོང་འཐབ་ནི་གི་འོང་འབབ་ཡང་བཟོ་མི་ཚུགས་པས་ཟེར་བཤད་ཅི། ཨིན་རུང་མི་མང་རྩེད་ཐང་གི་ཆབ་གསང་འདི་མི་མང་འཛོམས་པའི་སྐབས་ལུ་དང་ལས་རིམ་ཚུ་འགོ་འདྲེན་འཐབ་ད་ལས་བརྒལ་ལག་ལེན་འཐབ་ནི་མེདཔ་ལས་སྒེར་སྡེ་ལུ་རྩིས་སྤྲོད་ནི་གི་འོས་འབབ་མིན་འདུག་ཟེར་ཨིན་མས། དེ་བཟུམ་སྦེ་མི་ཚུ་གིས་ཆབ་གསང་ནང་གི་མཐུན་རྐྱེན་ཚུ་ཨརཝ་རྐུ་འབག་མི་དང་གཙང་སྦྲ་བཏོན་ནི་ནང་རྒྱབ་སྐྱོར་འབད་མ་བཏུབ་ལས་ཆབ་གསང་ཚུ་འཛིན་སྐྱོང་འཐབ་ནི་ནང་དཀའ་ངལ་བྱུངམ་མས་ཟེར་ཨིན་མས། ཨིན་རུང་ཁྲོམ་སྡེ་ཡིག་ཚང་གིས་ཆབ་གསང་བདག་འཛིན་འཐབ་ནི་གི་འགན་ཁུར་འདི་རྐང་རྩེད་ཐང་བདག་འཛིན་འཐབ་མི་འབྲུག་རྐང་རྩེད་ཚོགས་པ་ལུ་རྩིས་སྤྲོད་ནི་གི་འཆར་གཞི་ཡོད་ཟེར་བཤད་ཅི། དེ་དང་གཅིག་ཁར་ཆབ་གསང་འདི་འཕྲལ་མགྱོགས་ར་ཉམས་བཅོས་འབད་ནི་གི་འཆར་གཞི་འདུག། ཏེ་ཆབ་གསང་ཚུ་ཡང་སྤྱི་ལོ་2015དང་སྤྱི་ལོ་2017ལུ་དངུལ་ཀྲམ་ས་ཡ་ཕྱེད་དང་གཉིས་མ་ལངམ་ཅིག་ཟད་འགྲོ་བཏང་སྟེ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ཀེ་བ་རེའུ་མིག་གུ་ལུ་ཞིབ་དཔྱད་འབད་མི་གི་སྙན་ཞུ་དང་འཁྲིལ་བ་ཅིན་ཏེ་ཀེ་བ་རེའུ་མིག་ཚུ་ཡང་རྫོང་ཁག་དག་པ་ཅིག་ནང་ལས་འབག་དགོ་མི་ཚུ་ཨིནམ་སྦེ་བཀོད་ནུག། ད་རུང་ཞིབ་དཔྱད་སྙན་ཞུ་དེ་ནང་ཏེ་ཀེ་བ་རེའུ་མིག་ཚུ་ཡང་ཀེ་བ་བཀོག་ཚར་བའི་ཤུལ་ལུ་ལེགས་ཤོམ་སྦེ་མ་བཀག་མི་ལུ་བརྟེན་རུལ་ནུག་ཟེར་ཨིན་མས། དེ་བཟུམ་སྦེ་ཀེ་བ་རེའུ་མིག་ཚུ་ཡུལ་སྲིད་མ་རྐྱངམ་ཅིག་མེན་པའི་ཁར་ལུ་ཏེ་ཡ་རབས་ཟེར་མི་ལུགས་ལུ་བརྟེན་ཏེ་ཡང་མེན་པས་ཟེར་ཨིན་མས། ཀེ་བ་རེའུ་མིག་ཚུ་ཡང་སོ་ནམ་ལས་ཁུངས་ནང་ལས་སྡེ་ཚན་ཅིག་གིས་ཞིབ་དཔྱད་འབད་ཡོདཔ་ཨིན་མས། ཏེ་འབྲུག་བཟའ་སྤྱོད་ལས་འཛིན་ནང་ལས་འགོ་དཔོན་ཚུ་གིས་སླབ་མི་ནང་ཀེ་བ་རེའུ་མིག་ཚུ་ཀེ་བའི་རིགས་མ་འདྲཝ་ཡོད་མི་ཚུ་ལུ་བརྟེན་ཏེ་མེན་པས་ཟེར་བཤད་ཅི། སོ་ནམ་དང་ད་སྒོ་ནོར་ལྷན་ཁག་གི་ཁ་ཐུག་ལས་ཁོང་སྡེ་ཚན་ཅིག་ནང་བཏང་སྟེ་གི་ཡོད་ཟེར་སྨོ་ལགས། ཏེ་ད་སྡེ་ཚན་གྱིས་རུང་ཁོང་ར་གི་ད་རི་པོརཊ་ནང་ལུ་ཏེ་འདི་ལྟཝ་ད་ལུ་ཏེ་འདི་མེན་པས་ཟེར་རུང་ཐོན་ནུག་ཟེར་ལགས། ཏེ་འདི་གི་རུང་སྡེ་ཚན་འདི་གིས་ཏེ་ཁོང་ར་གི་རི་པོརཊ་ནང་ལས་དེ་སྦེ་ཚུད་དེ་གི་འདུག་ལགས། ཏེ་མི་སེར་སོ་ནམ་པ་འདི་ཚུ་ལེགས་ཤོམ་སྦེ་ཨ་ནི་སྐམ་སྦེ་མ་འབགཔ་བཟུམ་ཅིག་སྦེ་ལགས། ཏེ་ཨ་ནི་ར་ཨིནམ་བཟུམ་ཅིག་འགྱོཝ་མས་ཟེར། ཏེ་ག་ཅི་སྦེ་ཟེར་བ་ཅིན་ཏེ་ནཱ་རྐྱངམ་ཅིག་ཨིན་ན་ཟེར་བ་ཅིན་ཏེ་ཕར་ང་བཅས་ར་གསང་སྦས་རྫོང་ཁག་གི་ཁ་ཐུག་གི་ཨོག་ཤན་ནང་ལས་ཕར་ཡང་བཀྲ་ཤིས་སྒང་དང་ནཱ་ལས་ཕར་ཡང་ཏེ་ད་མི་སེར་སོ་ནམ་པ་འདི་ཚུ་གི་ཁ་ཐུག་ལས་ཀེ་བ་ཚུ་ཡོད་ཚད་མར་བཙུགས་ཏེ་གི་ར་འདུག། ཏེ་ཁོང་གི་རིགས་དྲུག་གི་ལོ་རྒྱུས་ཚུ་ག་ནི་ཡང་མ་གོ་ལགས། ད་རུང་འགོ་དཔོན་ཚུ་གིས་མི་ཚུ་གིས་དོགས་པ་ཆགས་མི་ཡ་རབས་ཟེར་མི་ལི་ལུ་བརྟེན་ཏེ་ཡང་མེན་པས་ཟེར་ཨིན་མས། དེ་ཡང་ཤར་དང་ནུབ་ཕྱོགས་རྫོང་ཁག་ཚུ་ནང་ལི་འདི་ལག་ལེན་འཐབ་མི་ཚུ་ལུ་ཀེ་བ་རུལ་ཡོད་པའི་སྙན་ཞུ་ཚུ་མིན་འདུག་ཟེར་བཤད་ཅི། ཀེ་བ་ཚུ་ཡང་མང་ཤོས་ཕོ་བྲང་ཕོབ་སྦྱིས་ཁ་ལས་འབག་འོང་མི་ཚུ་རུལ་ཡོད་པའི་སྙན་ཞུ་འབད་ནུག། ད་རུང་སྙན་ཞུ་དང་འཁྲིལ་བ་ཅིན་ཀེ་བ་རུལ་མི་ཅིག་ཀེ་བ་བཀོག་པའི་དུས་ཚོད་ཁར་གནམ་མ་བཟང་མི་དང་ཕུན་ཚོགས་གླིང་ལུ་ཚོང་འབྲེལ་འཐབ་པར་འབག་འོང་པའི་སྐབས་དྲོད་ཤུགས་ཆེ་མི་དེ་གིས་ཨིནམ་སྦེ་བཀོད་ནུག། ཏེ་འབྲུག་བཟའ་སྤྱོད་ལས་འཛིན་གྱི་འགོ་དཔོན་ཚུ་གིས་སླབ་མི་ནང་ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ཀེ་བ་རུལ་མི་ཚུ་མི་ཚུ་གིས་ཀེ་བ་ལེགས་ཤོམ་སྦེ་མ་བཀག་མི་དེ་གིས་ཨིནམ་སྦེ་བཤད་ཅི། དེ་དང་གཅིག་ཁར་འགོ་དཔོན་ཚུ་གིས་ཡོད་ཚད་མར་འདི་འཕྲོ་མཐུད་དེ་ར་ལཱ་འབད་དགོཔ་ཨིན་མས། ཨ་ནི་ཡོད་ཚད་མར་ཟེར་མི་འདི་ཏེ་ད་རུང་ད་སོ་ནམ་དང་ད་སྒོ་ནོར་ལྷན་ཁག་གི་ཁ་ཐུག་ལས་འབད་ཞིནམ་ད་འབད་རུང་ད་མི་སེར་སོ་ནམ་པ་འདི་ཚུ་ལུ་ཐོན་ཁུངས་ཡང་མངམ་ཡོད་མི་ཅིག། དེ་ནང་དོན་ཉིད་ལས་དེ་ནང་ལུ་ཟས་བཅུད་ཅན་ཡོད་མི། ད་དེ་ནང་ལུ་བི་ཊ་མིན་སི་དེ་ལས་ཛིངཀ་དང་དེ་ལས་ཨའི་རོན་ཏེ་ཨིང་སྐད་ནང་འབད་བ་ཅིན་ཏེ་ད་ཨ་ནི་ཚུ་ཏེ་ཐེབས་སྦེ་ཡོད་པའི་གི་ཨིན་མས་ལགས། ཨ་ནི་འབདཝ་ད་ལུ་ང་བཅས་ར་ཨ་ལུ་དང་ཚུ་གིས་དེ་ལས་ཏེ་ད་ཨ་ལུ་ཚུ་མང་ཤོས་ར་ཏེ་ཀེ་བ་ད་ང་བཅས་ར་ག་ར་ཨིན་རུང་ཏེ་དེ་བཞེས་པའི་སྐབས་སུ་ལུ་ཏེ་ཨ་ཙི་ཙི་བཅུད་མངམ་ཡོད་པའི་གི་ཏེ་ལོ་རྒྱུས་ཨ་ནི་སྦེ་གོ་ཡི། ཏེ་འགོ་དཔོན་ཚུ་གིས་སླབ་མི་ནང་ཀེ་བ་རུལ་མ་བཅུག་ནིའི་དོན་ལུ་ཀེ་བ་ལེགས་ཤོམ་སྦེ་བཀངམ་འདི་ས་གོ་ལེགས་ཤོམ་ནང་བཞག་ནི་འདི་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་སྒྲིག་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་རྒྱ་གར་ལུ་གཞུང་དོན་གཟིགས་སྐོར་ནང་ལས་ད་རིས་ལོག་སྟེ་རྒྱལ་ཁབ་ནང་ཕེབས་གནང་ཡི། དང་ཞག་ཕུན་ཚོགས་གླིང་ལུ་ཀེ་བ་རུལ་མི་ཚུ་ཡང་ཀེ་བ་བཀོ་ཚར་བའི་ཤུལ་ལེགས་ཤོམ་སྦེ་མ་བཀག་མི་ལུ་བརྟེན་རུལ་ནུག་ཟེར་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་ལ་ཁ་མཐོ་ས་གི་ས་གནས་ལ་ལུ་ཅིག་ནང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ཏེ་དུས་ཡུན་དུམ་གྲ་ཅིག་གི་རྒྱབ་ལས་ཨིང་སྐད་ཀྱི་གནས་ཚུལ་འདི་གཟིགས་ཚུགས། ཏེ་དེ་གི་ཤུལ་ལས་ར་ཏེ་ད་རུང་ར་ཏེ་མོང་སྒར་རྫོང་ཁག་སྐྱེངས་མཁར་ཝེ་རིང་ལ་འདེམས་ཁོངས་ཀྱི་ཏེ་མི་མང་རྩོད་འགྲན་གྱི་ལས་རིམ་འདི་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། སྤུངས་ཐིམ་རྒྱལ་དོན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་བའི་དྲུག་པའི་རིན་བསྡུར་པ་ཚུ་གིས་མཐོ་རིམ་སློབ་གྲྭའི་ས་གོ་ནང་ལུ་སྣུམ་འཁོར་བཞག་ས་གི་ས་གོ་ཁག་བརྒྱད་ནང་རྩི་ནག་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་རིམ་ལུགས་EGPགི་ཐོག་ལས་བཙུགས་དགོཔ་དང་ཁ་གསལ་གྱི་དོན་ལུ་1691-0612དང་ཡང་ཅིན་གློག་འཕྲིན་ཁ་བྱང་ཀོ་ཏ་ཚེ་རིང་15.clcs@rub.edu.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2024ལོའི་ནང་ལུ་ཞི་གཡོགཔ་ཚུ་གི་དོན་ལུ་གཞུང་གི་སློབ་གཉེར་གྲོགས་རམ་ཐོག་ལས་ཀེན་བེ་ར་གཙུག་ལག་སློབ་སྡེའི་ཚོང་འབྲེལ་བདག་སྐྱོང་ལས་རིམ་ནང་ལུ་གཙུག་ལག་མཐོ་རིམ་ཤེས་ཡོན་སྦྱང་ནི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rim.edu.bt ནང་ལུ་གཟིགས་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་Oracle SPARC T8 Server དང་Storage Server བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་རྒྱལ་གཞུང་དངུལ་ལས་དབང་འཛིན་གྱི་ཡིག་ཚང་ལྟེ་བའི་བདག་སྐྱོང་དང་དངུལ་འབྲེལ་ལས་ཁུངས་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་24གི་ཕྱི་རུ་ཆུ་ཚོད་3གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་3དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཡང་ཅིན་ཐད་ཀར་ཨང་102126ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏང་སྲིད་ཀྱི་གློག་མེ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་ནི་ཀ་ཆུའི་ཆུ་བྱ་གསར་སྒྲུབ་འབད་ཡོད་མི་དང་བསྟུན་ཏེ་སྤྱི་ཟླ་11པའི་སྤྱི་ཚེས་13ལས་ཆུ་བྱ་བརྟག་ཞིབ་ཀྱི་ལཱ་ཚུ་འགོ་འདྲེན་འཐབ་ནི་ཨིནམ་ལས་དེ་གི་སྐབས་ལུ་ཆུ་མཛོད་འདི་ནང་ལས་ཨ་རྟག་ཧ་ལུགས་བཟུམ་སྦེ་མེན་པར་ཧང་སྟོང་མ་ཆུ་སྦོམ་འོང་ནི་གི་ཉེན་ཁ་ཡོདཔ་ལས་རྐྱེན་ངན་མི་འབྱུང་ནིའི་དོན་ལུ་མི་སེར་ཚུ་གིས་སྤྱི་ཟླ་11པའི་སྤྱི་ཚེས་13ལས་སྤྱི་ཟླ་12པའི་ཟླ་མཇུག་ཚུན་ནི་ཀ་ཆུའི་མཐའམ་དང་དེའི་ཉེ་འདབས་ལས་ཕར་འགྱོ་ནི་དང་རང་གི་སྒོ་ནོར་སེམས་ཅན་ཚུ་དེ་ཁར་བཏང་ནི་ལས་འཛེམ་གནང་ཟེར་ཨིན་མས། གལ་སྲིད་ཁྱབ་བསྒྲགས་འདི་ལུ་མ་གནས་པར་ཤུལ་ལས་རྐྱེན་ངན་རེ་བྱུང་པ་ཅིན་ཏང་སྲིད་ཀྱི་གློག་མེ་ལས་འཛིན་ཚད་ཀྱིས་ཉེན་ཁ་མེད་པ་ཟེར་ཞུ་བ་འབདཝ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཁག་འབག་ཐོག་ལུ་བཟོ་རིག་འགོ་དཔོན་འོགམ་ལྔ་དང་སྒྲིང་ཁྱིམ་ཞིབ་དཔྱདཔ་གཅིག་དེ་ལས་ཁྱིམ་སྲུངཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་11པའི་སྤྱི་ཚེས་30གི་ནང་འཁོད་ཞི་གཡོག་ recruitment system https://jobs.rcsc.gov.btགི་ཐོག་ལས་བཙུགས་གནང་ཟེར་ཨིན་མས། ཕྱི་སེལ་འབྲུག་མིའི་ཐོ་ཚུ་སྤྱི་ཟླ་12པའི་སྤྱི་ཚེས་15ལུ་ཁྱབ་བསྒྲགས་འབད་ནི་ཨིནམ་ད་གདམ་འཐུའི་དྲི་ལན་འདི་རྫོང་ཁག་གི་ཚོགས་འདུ་ཁང་ནང་ལུ་སྦེ་སྤྱི་ཟླ་12པའི་སྤྱི་ཚེས་21ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་07251400ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.samdrupjongkhar.gov.btནང་ལུ་གཟིགས་གནང་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ལུ་རང་ཟླ་10པའི་ཚེས་8ལས་10སྤྱི་ཟླ་11པའི་སྤྱི་ཚེས་21ལས་22ཚུན་ལོ་ལྟར་ཚེས་10ཉིན་གྲངས་གསུམ་གྱི་རྟེན་འབྲེལ་དུས་སྟོན་ཐེངས་དང་པ་འདི་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལུ་བརྩི་སྲུང་ཞུ་ནི་ཨིནམ་ལས་ཁྲོམ་སྡེ་མངའ་འོག་ལུ་ཡོད་པའི་གཞུང་གི་ཡིག་ཚང་དང་སློབ་གྲྭ་ལས་འཛིན་དང་ལས་སྡེ་དྲག་ཁག་གི་ཡིག་ཚང་ཚུ་ཚེས་10མཇལ་ནི་གི་དོན་ལུ་ཉིནམ་གསུམ་གྱི་རིང་ངལ་འཚོ་བཞག་ནི་ཟེར་ཨིན་མས། དེ་འབདཝ་ལས་གོང་འཁོད་ཡིག་ཚང་གི་འགོ་འཛིན་དང་དབང་འཛིན་གྱི་ཁ་ཐུག་ལས་ཧེ་མ་ལས་ཁྱབ་བསྒྲགས་གནང་དགོ་པའི་དྲན་སྐུལ་ཞུཝ་ཨིནམ་ད་བྱིན་རླབས་ཅན་གྱི་ཚེས་10དེ་མཇལ་བར་བྱོན་གནང་ཟེར་ཨིན་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་པདྨ་རྡོ་རྗེ་ང་གིས་གནས་ཚུལ་ལྷག་སྟེ་ཕུལ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ཀོ་བིཌ་ཐོན་པའི་ཤུལ་ལུ་ལས་སྡེ་ལེ་ཤ་ཅིག་ལུ་གནོད་པ་ཕོག་སྟེ་ཡོདཔ་ཨིན་རུང་ བརྟག་བཤེར་ཚོགས་སྡེ་ལུ་བྱེམ་ཤུགས་སྦེ་ར་ཕོག་སྟེ་ཡོད། བརྟག་བཤེར་ཚོགས་སྡེ་འདི་ལཱ་གཡོག་བྱིན་མི་ལས་སྡེ་སྦོམ་ཤོས་ཅིག་ཨིན་རུང་ད་རེས་ལས་འགོ་བཟུང་སྟེ་རྒྱལ་སྤྱིའི་ས་མཚམས་ཚུ་སྒོ་མ་ཕྱེ་ཚུན་དང་རྒྱལ་ཁབ་ནང་ལྟ་བཤལ་གྱི་ལཱ་འགོ་མ་བཙུགས་ཚུན་ཚོད་ཚོགས་སྡེ་གི་ལས་གཡོགཔ་ཚུ་ལཱ་གཡོག་ནང་ལས་དགོངས་ཞུ་འབད་དེ་བཏང་ནི་ཨིན་པས། ཝའི། ད་ག་ཅི་སླབ་པའི་རྩིས་རྐྱབ་ཨིན་ན་སྨོ། ད་ང་བཅས་ཚུ་ཏེ་ད་ལཱ་མེད་པར་སྡོད་དགོཔ་ཨིནམ་འདྲས། རའིསི་ཀུ་ཀར་ཕམ་ད་སྦེ་ག་ཏེ་འབག་ནི་སྨོ། ཏེ་ད་ཀོ་བིཌ་འདི་གིས་སྦེ་ཏི་རུ་རྫོགས་ར་རྫོགས་ཅི་ཁོ་རེ། ད་ཏི་རུ་གནམ་མེད་ས་མེད་ཁག་ཆེ་འདི་གིས་སྦེ་ཨ་ནཱ་ངེའི་རའིསི་ཀུ་ཀར་འདི་ཁྱོད་འབད་སར་བཙུགས་མ་འབག་མ་མི་འདི་ཁྱོད་བཞག་གནང་བ། ཝའི་ག་ཅི་འབད་རུང་ནང་ན་ཤོག་ནང་ན་འགྱོ་སྦེ་ལོ་སླབ་གེ། པ། ཚོད་བསྲེ་ལེ་ཤ་ཅིག་ར་འདུག། ག་ཏེ་ལས་འབག་འབགཔ་ཨིན་ན། པ། ཆུ་སྨན་ལེ་ཤ་འདུག་སྟེ། ཝའི། ཁྱོད་ཧེ་མ་ལས་ཏི་རུ་བསག་བསགཔ་ཅིག་ག་ནི་མེད། ཁྱོད་ད་ལྟོ་དངུལ་ཕོགས་ཐོབ་འདྲས་མེན་ན། ཏེ་ག་དེ་སྨོ་ཏེ། འགྲོ་འགྲུལ་བཀག་དམ་གྱི་དུས་ཚོད་ཁར་ལུ་ཁྱོད་ལུ་བཟའ་འཐུང་མ་ལང་ལངམ་སྦེ་འདུག་པ་ཡ། ཏེ་ག་ཏེ་ལས་འབག་འོངམ། ཨ་ཀ་ན། ཁྱོད་འཚོ་རྟེན་མ་དངུལ་གྱི་སྐོར་ལས་ཧ་མ་གོ་བོ། ག་ཅི་ལོ་ཁོ་རེ། ག་ཅི་སྟོན་ལོ། ཨའི། འཚོ་རྟེན་མ་དངུལ་ཟེར་མི་འདི་ལཱ་གཡོགཔ་བྱིན་མི་དང་ལཱ་གཡོགཔ་གཉིས་ཆ་རའི་ཏི་རུ་བསག་མི་མ་རྩ་གཞི་བཙུགས་ཀྱི་མ་དངུལ་ཅིག་ཨིན། ང་ར་བརྟག་ཞིབ་ཚོང་འབྲེལ་ནང་གཟིགས་པའི་སྐབས་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་དང་གཅིག་ཁར་འཚོ་རྟེན་མ་དངུལ་གྱི་རྩིས་ཁྲ་ཚུ་བཟོ་སྟེ་རྩིས་ཁྲ་འདི་ནང་ལུ་ཟླ་རིམ་བཞིན་དུ་ཏི་རུ་བསག་ནི་འགོ་བཙུགས་ཡི། ཨ་ནི་ཏི་རུ་བསག་བཞག་མི་ལས་སྐྱེད་རྟགས་ཡོད་པའི་ཁར་ང་ར་ཡང་ལཱ་ཡང་སྦྱང་པའི་སྐབས་འཚོ་རྟེན་མ་དངུལ་དང་གཅིག་ཁར་སྐྱེད་ཡང་ཐོབ་ཅི་པ་ཏེ། ཝའི། དེ་གི་དོན་ལུ་ང་ཕྱི་ར་ཕྱི་སོཔ་འདྲས་ས། གཟུགས་ཁམས་དང་རང་བཞིན་གྱི་རྐྱེན་ངན་ཡང་ན་ཧེ་མ་ནམ་ཡང་བྱུང་མ་མྱོང་བའི་སྟབས་མ་བདེཝ་ཅིག་བྱུང་སྟེ་ལཱ་གཡོག་སྦྱང་པ་ཅིན་ཁོ་བཟུམ་སྦེ་ཆོག་ཐམ་ཡོད་པའི་ཚོང་སྡེ་འབྲུག་གི་ཚོང་སྡེ་བཅའ་ཁྲིམས་ཀྱི་འོག་ལུ་ཐོ་བཀོད་འབད་ཡོད་པའི་སྒེར་གྱི་ཚོང་སྡེ་ཞི་བའི་མི་སྡེ་ལས་ཚོགས་གཞུང་མིན་ལས་ཚོགས་དང་རང་གིས་རང་ལཱ་གཡོག་འབད་སྡོད་མི་ཚུ་གིས་ཡང་སྒེར་གྱི་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཞུགས་འབད་དེ་འགན་ལེན་ཅན་གྱི་ཁེ་ཕན་ཏི་རུ་སྤོ་བཤུད་འབད་ནི་ཁྲལ་གྱི་ཡངས་ཆག་ཐོབ་ནི་ཏི་རུ་འཇམ་ཏོང་ཏོ་སྦེ་སྤྲོད་ལེན་འབད་ནི་དང་གཞན་ཁེ་ཕན་ཡང་ལེ་ཤ་ཐོབ་ཚུགས། དེ་འབདཝ་ལས་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཏེ་རང་གི་མ་འོངས་པ་འདི་སྒྲིང་སྒྲིང་བཟོ་གེ། Kuzuzangpo, a warm welcome to BBS News. I'm Samten Dolkar and these are the headlines. His Majesty the King arrives back in the country after a successful 8-day official visit to India. And investigation finds rotting potatoes at Phuentsholing auction yard not limited to Yusema potato variety. His Majesty the King arrived back in the country today after concluding a successful 8-day official visit to India. In Paro, His Majesty graced the departure ceremony to see off Bhutan's second UN peacekeeping contingent. A guard of honor was presented at the ceremony. The contingent has 180 personnel, including 17 women and two DSP-trained French interpreters. Bhutan's first UN peacekeeping contingent and Light Quick Reaction Force, which was deployed last year, completes a successful year as part of the United Nations Multidimensional Integrated Stabilization Mission for the Central African Republic. The contingent was recently awarded the UN Peace Medal for its service towards peace and stabilization in the Central African Republic. Bhutan began participating in UN peacekeeping in 2014 by contributing military observers, staff officers, and individual police officers. Sherab Dorji, BBS News. In Samtse, residents are expressing dissatisfaction with the worsening condition of public toilets at the public ground. Despite being a crucial facility, the toilets remain unhygienic and inaccessible most of the time, causing inconvenience, especially during public gatherings and events. The five small public toilets located at the artificial football ground were constructed to serve the community during events and gatherings. However, the reality paints a different picture. Residents have raised concerns about the lack of cleanliness, making the toilets unhygienic for use. The situation further worsens during football tournaments and mega events at the football ground, as people find it extremely filthy to use. Whenever we come here to play or watch football matches, we find the state of the toilet in a very poor condition. We can see bottles and even shoes thrown all over the toilet areas. Volunteers occasionally step in to clean the toilets, but their efforts are deemed inadequate by the community. ད་ང་བཅས་ར་གི་ཁ་ཐུག་ལས་ད་ས་ཇེ་ཤཱན་ཅིག། We recommend the municipal office to hand over the public toilet to private individuals. The private individuals will collect a minimal amount from the people coming to football ground to play and watch matches. That way, a private individual will be able to make some income and also keep the toilet clean. The municipal office responsible for maintaining these public facilities says there is a shortage of staff to maintain hygiene at the moment. Despite the suggestion to hand over public toilets to private individuals, they say that even the Samtse town's public toilet struggles to generate sufficient revenue due to less users. The municipal office acknowledged that the toilets are only occasionally cleaned during public gatherings. However, the office also cited poor public cooperation, including acts of vandalism and theft of water taps, as ongoing challenges. They say such actions force the municipality to keep the toilets closed for public use most of the time. However, the municipal office plans to hand over the responsibility of maintaining the toilets to the Bhutan Football Federation, which oversees the football ground. Additionally, there are plans to renovate the public toilets soon. The toilets were constructed in 2015 and 2017 at a cost of over 1.4 million ngultrum. For Pasang Dorji in Samtse, this is Sonam Yuden for BBS News. The findings of the investigation team on the potato rotting issue at the Phuentsholing FCB auction yard revealed that potatoes from only a few districts experienced rotting. The findings cited failure of management practices such as improper curing as one of the reasons of rotting potato. Moreover, the investigation found that potato rot is not limited to the Yusima potato variety and is not due to the Yara fertilizer. A team from the Department of Agriculture conducted an investigation into the potato rotting issue. According to officials from the Food Corporation of Bhutan, the rotting is not specific to any variety. སོ་ནམ་དང་ད་སྒོ་ནོར་ལྷན་ཁག་གི་ཁ་ཐུག་ལས་ཁོང་སྡེ་ཚན་ཅིག་ནཱ་བཏང་སྟེ་གི་ཡོད་ཟེར་སྨོ་ལགས། ཏེ་ད་སྡེ་ཚན། The report stated that the rotting occurred because the farmers did not dry the potatoes properly. This is because farmers bringing Yusima to Samdrup Jongkhar and Trashigang did not experience this issue. འདི་ཚུ་གི་ཁ་ཐུག་ལས་ཀེ་ཝལ་ཚུ་འོད་ཟེར་དམརཔོ་བཙུགས་ཏེ་གི་ར་འདུག། ཏེ་ཁོང་གིས་རིགས་དྲུག་གི་ལོ་རྒྱུས་ཚུ་ག་ནི་ཡང་མ་གོ་ལགས། Officials said that farmers' suspicion of Yara fertilizer behind the huge potato rot is also not true. The investigation did not show a direct link between Yara fertilizer and the occurrence of potato rot in the region, as there have been no reports of such issue from the east and central Bhutan. The report states that the potato rotting issue is primarily from Phobjikha Gewog in Wangdue Phodrang. FCB officials said that the potatoes at the Phuentsholing auction yard experienced rotting due to poor potato management, such as improper curing, unfavorable weather during the harvest and excessive heat while in the queue for auction are some other reasons cited in the report. FCB officials say that people should continue to grow the Yusema potato variety. ཨ་ནི་འོད་ཟེར་དམརཔོ་ཟེར་མི་འདི་ཏེ་ད་རུང་ད་ Yusema is a fortified potato. This variety has high production and important nutrients like vitamin C, zinc and iron. People, including children, love potatoes, so the ministry introduced this variety for the benefit of people. Since this is quite new, business may not go well, but in the future it will go well. ད་ང་བཅས་ར་ག་ར་ཨིན་རུང་ཏེ་འདི་བཞེས་པའི་སྐབས་སུ་ལུ་ཏེ་ཨ་ཙི་ཙི་ཆུ་མངམ་ཡོད་པའི་གི་ཏེ་ལོ་རྒྱུས་ཨ་ནི་སྦེ་གོ་ཡི། FCB officials said that implementing preventive measures like proper storage, curing, grading and handling, among others, are important. For Kinley Dema in Phuentsholing, Sonam Yuden for BBS News. A reminder of the headlines. His Majesty the King arrives back in the country after a successful 8-day official visit to India. And investigation finds rotting potatoes at Phuentsholing auction yard not limited to Yusema potato variety. And now in weather updates from the National Centre for Hydrology and Meteorology, the next 3 days will be partly cloudy over the country. In the next 24 hours, light rain and snow is likely over isolated high altitude areas of the northern region. And that's all we have for today. Visit bbs.bt to read these stories and follow our socials for more updates. Thanks and goodbye. The Royal Institute of Management announces and invites applications for University of Canberra MBA program under the RGOB Scholarship 2024 intake for the civil servants at the Royal Institute of Management in Thimphu. For details, please log on to www.rim.edu.bt. The Royal Monetary Authority of Bhutan invites sealed bids from eligible and qualified bidders for the supply of Oracle SPARC T8 server and storage servers for the financial year 2023 to 2024. A complete set of bidding documents can be purchased from the Department of Administration and Finance Head Office, RMA, or can be downloaded freely from their website, www.rma.org.bt. Bids must be delivered to the Director, Department of Administration and Finance within 24th of November 2023 before 3 p.m., and it will be opened on the same day at 3:30 p.m. Please note that an electronic bidding shall not be permitted. For further information, please call 02323111 or extension numbers 102 or 126 during office hours. The Tangsibji Hydro Energy Limited notifies the general public that with the completion of Nikachhu Dam, the first and initial impounding of the dam will commence from 13th of November 2023, and testing of the water conductor system will be initiated. During the impounding and testing period, there may be less or more downstream discharge from the dam as compared to normal discharge from upstream of dam at this time of the year. Therefore, for the safety of the general public and their domestic animals downstream of Nikachhu Dam, the Tangsibji Hydro Energy Limited advises the general public to refrain from going to or near the riverbed or attempting to cross the river, including releasing their domestic animals, from 13th of November till the end of December 2023. Please note that they shall not be responsible for any untoward accident occurred for not complying with this advisory notification. The Dzongkhag administration in Samdrup Jongkhar announces vacancies for the post of five junior engineers civil, one building inspector two, and one caretaker on consolidated contract. Interested eligible candidates may submit your applications along with the relevant documents via Shyok recruitment system, https://jobs.rchc.gov.bt within 30th of November 2023. Shortlisted candidates will be announced on 15th of December 2023, and the selection interview will be held on 20th of December 2023 at DYT Hall in Samdrup Jongkhar. For further details, please call 07251400 during office hours, or you may log on to www.samdrupjongkhar.gov.bt. The Phuentsholing Thromde announces that the first annual Tshechu at Pelden Tashi Choling Sheda will be held from 20th till 22nd of November 2023, corresponding to the 8th till 10th day of the 10th month of the Bhutanese calendar. In this regard, all government offices, schools, corporate offices, and agencies under the Phuentsholing Thromde will remain closed for 3 days during the aforementioned date to celebrate the event. All the heads of the concerned offices are also reminded to notify the same in their respective offices, and all are cordially invited to come and receive the blessings. In keeping with the national objective of a developed Bhutan by 2034, the Department of Immigration, Ministry of Home Affairs, informs all employers engaging foreign workers that the requirement of foreign workers to exit the country for at least 6 months following the completion of 3 years stay in the kingdom will be relaxed with effect from 11th of November 2023 till 31st of December 2034 as follows. No exit requirement for foreign workers engaged in the professional category, and exit duration reduced to 1 month from 6 months for foreign workers in the non-professional category. The department requests the full cooperation of employers concerned in ensuring that the extended stay of foreign workers meaningfully contributes to the fulfillment of the intended objective. All employers and the foreign workers must adhere to the prevailing immigration law, rules, and regulations. In the event of non-compliance, the Department of Immigration shall be compelled to enforce stringent actions, including but not limited to legal prosecution. For further details, please contact Immigration Service Division, Department of Immigration at 02323127 or extension number 113 or 120 or 125 during office hours. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. ལགས། ཡང་བསྐྱར་དུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་མོང་སྒར་རྫོང་ཁག་གི་ཏེ་སྐྱེངས་མཁར་བེ་རིང་ལ་འདེམས་ཁོངས་ཀྱི་ཏེ་མི་མང་རྩེད་འགྲན་གྱི་ལས་རིམ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ག་ར་ལུ་ད་ར་ཚར་གཅིག་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དེ་བཟུམ་སྦེ་ར་ཏེ་རྒྱང་བསྒྲགས་བརྙན་གསན་ཏེ་བཞུགས་མི་ཚུ་ལུ་ཡང་ཏེ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ད་ལྟོ་གི་འདི་ནང་ལུ་ད་ར་ཚར་གཅིག་ང་རའི་སྐུ་མགྲོན་འདི་ཚུ་ངོ་སྤྲོད་ཞུ་གེ་ཟེར་ཞུ་ནི། ད་སྐུ་མགྲོན་ཚུ་གི་གྲས་ལས་དང་པ་ར་ཏེ་ང་བཅས་ར་རྫོང་ཁག་གི་ཏེ་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གི་ཏེ་བཙག་འཐུ་ནང་ལུ་ཕྱག་ལཱ་གནང་མི་ཚུ། དེ་བཟུམ་སྦེ་ར་ཏེ་ང་བཅས་ར་འདེམས་ངོ་ལྔ་གི་རྒྱབ་སྐྱོར་པ་སྦེ་བྱོན་གནང་མི་དང་ཏེ་ང་བཅས་ཁྲིམས་སྲུང་གི་ཁ་ཐུག་ལས་ང་བཅས་ནཱ་ལུ་ཞིབ་དཔྱད་དང་ལྟ་རྟོག་གནང་སྟེ་གི་སྦེ་དེ་ཚུ་ག་ར་ལུ་ཏེ་ད་རེས་སྐུ་འོ་བརྒྱལ་བ་ལུ་ཐུགས་ད་ཏེ་ཐུགས་འཚེར་བ་ལུ་མ་བཟོད་པར་སྦེ་ནཱ་བཞུགས་གནང་སྟེ་གི་འབད་མི་འདི་ལུ་ག་ཅི་ཏེ་ཅིག་བཀའ་དྲིན་ཆེ་ཟེར་ཞུ་ནི། ད་ནཱ་ལས་མར་ང་བཅས་ད་སྒྲིག་གཞི་དང་ལམ་ལུགས་འདི་ཚུ་ལོག་ཅི་ལོག་ཅི་ར་ཞུ་དགོཔ་མེད་ལགས། དེ་འབདཝ་ལས་བརྟེན་ཏེ་གི་སྦེ་ད་ང་ཕྲང་ཕྲང་ས་ར་ཏེ་ང་བཅས་ར་ནཱ་ར་གི་ལས་རིམ་འདི་ཚུ་འགོ་བཙུགས་ནི། ད་ལས་རིམ་འགོ་བཙུགསཔ་ད་གཅིག་ཁར་ལུ་ཏེ་མ་པ་ནཱ་ལས་མར་བཞུགས་ཐངས་ཀྱི་རིམ་པ་འདི་ཚུ་ཏེ་ང་བཅས་ཨ་རྟག་ར་ཞུ་དོ་ལགས། ད་རང་སོའི་གི་ཁ་ཅིག་ཁ་ཐུག་སྦེ་ཏེ་གདམ་འཐུ་དང་འཁྲིལ་ཏེ་གི་སྦེ་ཏེ་རང་གི་ཏ་རིག་བརྒྱུད་ཞིནམ་ལས་སྦེ་ཏེ་འདི་གི་གོ་རིམ་དང་འཁྲིལ་ཏེ་གི་སྦེ་ཨིན་ཞུ་ནི། ཨ་ནི་འབདཝ་ད་ལུ་ཏེ་ད་རེས་ཏེ་གོ་རིམ་དང་པ་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་བྷུ་ཊཱན་རྟེན་འབྲེལ་པར་ཊི་གིས་ཐོབ་སྟེ་ཡོད་ཟེར་ཞུ་ནི་ལགས། ཏེ་མོ་ར་གི་མཚན་འདི་འབད་བ་ཅིན་ཏེ་འདེམས་ངོ་མོ་ར་གི་མཚན་འདི་རྡོ་རྗེ་དབང་མོ་ཟེར་ཞུཝ་མས། ཏེ་ མོ་ར་གི་ཤེས་ཚད་མཐོ་ཤོས་འདི་ཨིནམ་འདྲཝ་ཅིག་འབད་བ་ཅིན་འཛིན་སྐྱོང་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཡོན་འདི་སྦྱང་ནུག་ཟེར་ཞུ་ནི། ཏེ་ནཱ་ད་སྤྱི་ཚོགས་ནང་ལུ་ད་ང་བཅས་ར་ནཱ་ད་རེས་སྲིད་ཚོགས་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ནང་ལུ་ཏེ་ཡོངས་ཁྱབ་འཛིན་སྐྱོང་པ་སྦེ་ཕྱག་ཞུ་སྟེ་གི་སྦེ་ཏེ་ད་རེས་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། དེ་བཟུམ་སྦེ་གོ་རིམ་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་འབྲུག་མཉམ་རུབ་ཚོགས་པ་ཨིན་པས་ཟེར་ཞུ་ནི་ལགས། ཏེ་མཉམ་རུབ་ཚོགས་པ་གི་ཏེ་འདེམས་ངོ་གི་མཚན་འདི་འབད་བ་ཅིན་ཀུན་བཟང་འབྲུག་པ་ཟེར་ཞུཝ་ཨིན་མས། ཏེ་ཁོ་ར་གི་ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཤེས་རིག་ནང་ལུ་ཤེས་རིག་འཛིན་སྐྱོང་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཡོན་འདི་སྦྱང་ནུག་ཟེར་ཞུ་ནི། ཏེ་ཕྱག་འགན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཐོག་གི་འགོ་དཔོན་སྦེ་ཕྱག་ཞུ་སྟེ་གི་སྦེ་ཏེ་ད་རེས་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། དེ་བཟུམ་སྦེ་ནཱ་ལས་མར་ཏེ་གསལ་བཤད་ཀྱི་རིམ་པ་གསུམ་པ་ནང་ལུ་ཏེ་མི་སེར་དམངས་གཙོ་ཚོགས་པ་གི་འདེམས་ངོ་ཨིན་པས་ཟེར་ཞུ་ནི། ཏེ་ཁོ་རའི་མཚན་འདི་འབད་བ་ཅིན་བསོད་ནམས་དཔལ་འབྱོར་ཟེར་ཞུཝ་ཨིན་མས། ཏེ་ཤེས་ཡོན་འདི་ཨིནམ་འདྲཝ་ཅིག་འབད་བ་ཅིན་ཤེས་ཡོན་འདི་ཚན་རིག་དང་བདག་སྐྱོང་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཡོན་སྦྱང་ནུག་ཟེར་ཞུ་ནི་ལགས། དེ་ལས་ཕྱག་འགན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་རེས་ནཱ་སྲིད་ཚོགས་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་ཏེ་སྒེར་གྱི་ཕྱག་ལཱ་གནང་སྟེ་གི་སྦེ་བཞུགས་ནུག། ད་རེས་ལོག་སྟེ་གི་ཏེ་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། དེ་བཟུམ་སྦེ་ར་ཏེ་ཨང་བཞི་པ་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་མཐུན་སྒྲིལ་ཚོགས་པ་ཨིན་པས་ཟེར་ཞུ་ནི་ལགས། ནཱ་ལས་གསལ་བཤད་ཕུལ་མི་གི་རིམ་པ་འདི། ཏེ་ཁོ་ར་གི་མཚན་འདི་ཨིནམ་འདྲཝ་ཅིག་འབད་བ་ཅིན་ཨོ་རྒྱན་འཕྲིན་ལས་ཟེར་ཞུཝ་ཨིན་པས། ཏེ་ཤེས་ཚད་འདི་ཨིན་པ་ཅིན་ཤེས་རིག་འཛིན་སྐྱོང་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཡོན་འདི་སྦྱང་ནུག་ཟེར་ཞུ་ནི། ཏེ་ད་རེས་སྲིད་ཚོགས་ནང་བཅའ་མར་མ་གཏོགས་པའི་གི་ཧེ་མ་ཏེ་རྫོང་ཁ་ཤེས་རིག་འགོ་དཔོན་གཙོ་འཛིན་སྦེ་ཕྱག་ཞུ་སྟེ་གི་སྦེ་ཏེ་ད་རེས་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། དེ་བཟུམ་སྦེ་ར་ཨང་ལྔ་པ་འདི་འབད་བ་ཅིན་ཏེ་འབྲུག་ཕུན་སུམ་ཚོགས་པ་གི་འདེམས་ངོ་ཨིན་པས་ཟེར་ཞུ་ནི། དེ་ལས་གསལ་བཤད་ཕུལ་མི་གི་རིམ་པ་འདི་ལགས། ད་ཁོ་ར་གི་མཚན་འདི་འབད་བ་ཅིན་རིག་འཛིན་རྒྱ་མཚོ་ཟེར་ཞུཝ་ཨིན་མས། ཏེ་ཤེས་ཚད་འདི་ཨིན་པ་ཅིན་ཏེ་ཤེས་ཚད་འདི་ཨིང་སྐད་ནང་ལུ་མཐོ་རིམ་ཤེས་ཚད་འདི་སྦྱང་ནུག་ཟེར་ཞུ་ནི་ལགས། ཏེ་ད་རེས་བཙག་འཐུ་ནང་ལུ་ཏེ་བཅའ་མར་མ་གཏོགས་པའི་ཧེ་མ་ཏེ་སྤྱི་ཚོགས་གསུམ་པའི་གི་སྐབས་ལུ་ཏེ་རྒྱལ་ཡོངས་ཚོགས་འདུ་གི་འཐུས་མི་ཅིག་སྦེ་ཕྱག་ཞུ་སྟེ་གི་སྦེ་ད་ལོག་སྟེ་ར་ཏེ་ད་རུང་ནཱ་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི་ལགས། ད་ང་རའི་ཁ་ཐུག་ལས་ཏེ་ངོ་སྤྲོད་འདི་དེ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི། ད་ངོ་སྤྲོད་ཕུལ་ཚརཝ་ཅིག་ཏེ་ནཱ་ལས་མར་ང་བཅས་ད་ལས་རིམ་གྱི་རིམ་པ་ཁག་གསུམ་སྦེ་ཡོད་པས་ལགས། ཁག་དང་པ་གི་འདི་ནང་ལུ་ཏེ་ནཱ་ལས་མར་འདེམས་ངོ་ཚུ་གི་ཁ་ཐུག་ལས་ཏེ་སྐར་མ་4་གི་རིང་ལུ་རང་གི་སྲིད་ཚོགས་ཀྱི་ལྟ་བ་དང་གཞི་རྩ་གུ་ལུ་ཏེ་གསལ་བཤད་འདི་ཚུ་ཕུལ། དེ་གུ་དྲི་བ་དྲིས་ལན་གྱི་རིམ་པ་འདི་ཨ་ནི་འབདཝ་ལས་དང་པ་ར་ང་བཅས་ར་ད་ནཱ་ལས་ཏེ་གོ་རིམ་དང་པ་འདི་འགོ་བཙུགས་ནི། དེ་གི་འདི་ལུ་ཏེ་བུ་ཊཱན་རྟེན་འབྲེལ་པར་ཊི་གི་འདེམས་ངོ་གི་ཁ་ཐུག་ལས་སྐར་མ་4་གི་ཏེ་གསལ་ཞུ་གི་རིམ་པ་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་རིས་ནཱ་བྱོན་གནང་མི་སྐུ་མགྲོན་ཡོངས་དང་དེ་ལས་ང་བཅས་ར་གི་རྒྱང་བསྒྲགས་ཀྱི་ཐོག་ལས་སྦེ་དེ་ལས་ཨིན་ཊར་ནེཊ་གི་ཐོག་ལས་སྦེ་གཟིགས་བཞུགས་མི་མི་ཡོངས་འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ད་རིས་ང་ར་བུ་ཊཱན་རྟེན་འབྲེལ་པར་ཊི་འདི་ང་བཅས་ར་རྒྱལ་ཡོངས་ཚོགས་འདུ་གི་བཙག་འཐུ་ཐེངས་བཞི་པའི་ནང་ལུ་ཏེ་མི་མང་ལུ་ང་བཅས་ར་ནཱ་གདམ་ཁ་ཕུལ་བར་བཅར་དོ་ཟེར་ཞུ་ནི་ལགས། ཏེ་དེ་ཡང་ང་བཅས་བུ་ཊཱན་རྟེན་འབྲེལ་པར་ཊི་འདི་འོང་དགོ་མི་དོན་དག་འདི་ཏེ་མི་མང་གི་བསམ་སྤྱོད་འདི་ཉན་ཏེ་ཏེ་རེ་འདོད་སྒྲུབ་ནི་གི་དོན་ལུ་ཨིན་ཟེར་ཞུ་དོ། ད་ང་བཅས་ར་གི་དམངས་གཙོ་རིང་ལུགས་འདི་འགོ་བཙུགས་ཏེ་ལོ་15་དེ་ཅིག་འགྱོཝ་ད་ལུ་ཏེ་མི་སེར་གྱི་དམངས་གཙོ་རིང་ལུགས་ནང་ལུ་བློ་གཏད་དང་ཡིད་ཆེས་འདི་ཨ་ཙི་ཙི་ཉམས་ཡར་སོངམ་བཟུམ་མའི་གི་ཚོར་སྣང་ཅིག་ཡང་བྱུངམ་མས་ཟེར་ཞུ་ནི་ལགས། དེ་ཡང་ག་དེ་སྦེ་སྨོ་ཟེར་བ་ཅིན་ད་ང་བཅས་སྲིད་ཚོགས་འདི་ཚུ་ངོ་ཚབ་འདི་ཚུ་ནཱ་འོང་སྟེ་ང་བཅས་ཁས་བླངས་གསལ་བསྒྲགས་འདི་ཚུ་ཕུལཝ་ད་ཏེ་མི་སེར་ལ་ལུ་ཅིག་གིས་ཤོབ་ཟེར་ཏེ་ལ་ལུ་ཅིག་གིས་མེན་མེན་ཡང་བཅུག་མས། ཏེ་ཁ་ཙ་ཉིནམ་ཅིག་ཁར་ང་བཅས་ར་གི་རྒྱལ་ཡོངས་ཀྱི་བརྡ་བརྒྱུད་ནང་མས་ལགས། ཀུན་གསལ་ནང་ལུ་ཨ་ནཱ་ལུ་ཡང་ཨ་ཙི་ཙི་མེན་མེན་བཅུག་སུ་ཅིག་སྦེ་ཏེ་ཁས་བླངས་གསལ་བསྒྲགས་འདི་ཚུ་སྐོར་ལས་བྲིས་ནུག་ལགས། ཏེ་དེ་མ་ཚད་ད་ང་བཅས་གཡུས་ཁ་ལས་ཕར་འགྱོཝ་ད་ཡང་མི་སེར་འདི་ཚུ་གིས་ད་ཁྱེད་སྲིད་ཚོགས་ག་འོང་རུང་ང་བཅས་གན་རྒྱ་བཟོ་དགོ་པས་ཟེར་མི་གི་ལོ་རྒྱུས་གསུངམ་མས་ལགས། ད་ཨ་ནི་འདི་ང་བཅས་གནམ་མེད་ས་མེད་ཚ་གྱང་ལང་དགོ་པའི་གི་གནས་སྟངས་ཅིག་ནང་ལྷོད་ཅི་ནུག་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་དམངས་གཙོ་རིང་ལུགས་འདི་སྒྲིང་སྒྲིང་བཟོ་ནི་འདི་ང་བཅས་ག་ར་གི་འགན་ཁུར་ཕོག་པས་ལགས། ཏེ་ང་བཅས་བུ་ཊཱན་རྟེན་འབྲེལ་པར་ཊི་འདི་འོང་དགོ་མི་འདི་ད་ཨ་ནི་བློ་གཏད་དང་ཡིད་ཆེས་འདི་ལོག་སྟེ་ར་བསྐྱེད་ཚུགསཔ་སྦེ་བཟོ་ནི་གི་དོན་ལུ་ལོག་འོང་དོ། ང་བཅས་བུ་ཊཱན་རྟེན་འབྲེལ་པར་ཊི་འདི་འོང་དོ་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཡང་གསེར་ཁྲི་གུ་ལས་ར་ང་བཅས་ལུ་མི་སེར་ལུ་ལགས་དམངས་གཙོ་གི་རིང་ལུགས་འདི་དང་གསོལ་རས་དང་བཅས་པའི་འགན་ཁུར་ང་བཅས་ལུ་གནང་གནངམ་མས། ཏེ་ད་མི་དབང་མངའ་བདག་རིན་པོ་ཆེ་གིས་གསུང་ཡང་གསུངམ་མས་ལགས། ད་ང་བཅས་ཀྱི་དམངས་གཙོའི་རིང་ལུགས་ཟེར་མི་འདི་ཨ་ནི་རྩིས་ལྡན་རྐྱངམ་ཅིག་མེན་པར་ལགས། ཏེ་ང་བཅས་ར་གི་བརྩེ་གདུང་དང་གཞི་རྩ་ཡང་ཨིན་ཟེར་ལགས། ཏེ་ད་ང་བཅས་ག་ར་གིས་མཉམ་འབྲེལ་གྱི་ཐོག་ལས་སྦེ་གཅིག་སྒྲིལ་གྱི་ཐོག་ལས་སྦེ་ང་བཅས་ག་ར་གིས་སྒྲིང་སྒྲིང་བཟོ་ནི་འདི་ང་བཅས་ཀྱི་འགན་ཁུར་མས། ཏེ་ང་བཅས་བུ་ཊཱན་རྟེན་འབྲེལ་པར་ཊི་འདི་འོང་མི་འདི་ཨ་ནི་གི་དོན་ལུ་ཨིན་ཟེར་ཞུ་དོ་ལགས། དེ་ལས་ད་ཁས་བླངས་ཀྱི་སྐོར་ལས་མས་ལགས། ཁས་བླངས་གསལ་བསྒྲགས་ཀྱི་སྐོར་ལས་ཏེ་ད་རེས་ནངས་པ་ག་ར་ང་བཅས་ར་གི་དཔལ་འབྱོར་གྱི་གནས་སྟངས་སྐོར་ལས་གནམ་མེད་ས་མེད་ཐུགས་ཚ་གྱང་སྦོམ་ཤོས་འདི་ར་དཔལ་འབྱོར་གྱི་གནས་སྟངས་སྐོར་ལས་མས་ལགས། ཏེ་ང་བཅས་བུ་ཊཱན་རྟེན་འབྲེལ་གྱི་པར་ཊི་གིས་འབད་རུང་ར་ཏེ་ང་བཅས་ཁས་བླངས་ཨ་ནི་དཔལ་འབྱོར་གྱི་གནས་སྟངས་སྐོར་ལས་གནམ་མེད་ས་མེད་ཀྱི་ཚ་གྱང་ཡོད་ཟེར་ཞུ་དོ་ལགས། ཏེ་དཔལ་འབྱོར་གྱི་གནས་སྟངས་འདི་ཡང་ཡར་དྲག་བཏང་ནི་འདི་ཁག་ཆེ། ཏེ་ཡར་དྲག་བཏངམ་ད་ཐབས་ལམ་མ་འདྲཝ་མ་འདྲཝ་ལེ་ཤ་ཅིག་ར་འདུག་ལགས། དེ་འབདཝ་ད་ལུ་འགོ་དང་པ་ར་ང་བཅས་ག་ཅི་འབད་དགོ་ཟེར་བ་ཅིན་ཨ་ནི་གཞི་རྟེན་འདི་ལགས། གཙོ་བོ་འདི་ར་གཞི་རྟེན་འདི་མས། ཨ་ནི་འདི་སྒྲིང་སྒྲིང་བཟོ་དགོ་པས་ལགས། ཏེ་ཨ་ནི་འདི་ང་བཅས་ར་མི་མང་ལུ་ང་བཅས་ར་གི་མི་སེར་ལུ་དབང་ཆ་འདི་སྤྲོད་དགོ་པས་ལགས། ཏེ་ཨ་ནི་སྤྲོད་ནི་གི་དོན་ལུ་ང་བཅས་ར་གི་ལམ་ལུགས་ཚུ་ལམ་ལུགས་དེ་ལས་སྒྲིག་གཞི་བཅའ་ཡིག་ག་ཅི་ར་འབད་རུང་ར་གནམ་མེད་ས་མེད་སྒྲིང་སྒྲིང་སྦེ་བཟོ་ནི་གི་འདི་ཁག་ཆེ། ཏེ་མི་སེར་ལུ་ལཱ་ག་ཅི་འབད་རུང་ཏེ་སོ་ནམ་གྱི་ལཱ་འབད་མི་ཅིག་ཨིན་རུང་ཚོང་དྲག་ཅིག་འབད་མི་ཨིན་རུང་ཚོང་སྦོམ་འབད་རུང་ཆུང་ཀུ་འབད་རུང་ཏེ་ཞི་གཡོགཔ་ཞབས་ཏོག་ཕུལ་མི་མས། ཞབས་ཏོག་ཕུལ་མི་ཞི་གཡོགཔ་འདི་ཚུ་འབད་རུང་ར་ན་གཞོན་འབད་རུང་ག་འབད་རུང་ར་ཏེ་ག་ཅི་འབད་རུང་ཏེ་ཏོག་ཏོ་སྦེ་ཡ་ལགས་གུ་ཡངས་དྲགས་སྦེ་བཟོ་བ་ཅིན་མི་སེར་རང་བཞིན་གྱིས་ར་ཡར་རྒྱས་འགྱོ་འོང་ལགས། ཏེ་མི་སེར་ཡར་རྒྱས་འགྱོ་བ་ཅིན་ང་བཅས་ཀྱི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་དང་རྒྱལ་ཁབ་འདི་མ་པ་ལས་ར་ཡར་རྒྱས་འགྱོ་འོང་། ཏེ་ཨ་ནི་གིས་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གིས་ཡང་མི་མང་ཞབས་ཏོག་ལུ་གཙོ་བོ་བཏོན་ཏེ་གིས་ཏེ་ང་བཅས་ཀྱིས་མི་མང་ཞབས་ཏོག་འདི་ལེགས་ཤོམ་སྦེ་བཟོ་ནི། ཏེ་འདི་གུ་ང་བཅས་ཀྱིས་ལམ་ལུགས་དང་སྒྲིག་གཞི་འདི་ཚུ་ཡང་ག་ར་བསྐྱར་ཞིབ་འབད་ཞིནམ་ལས་ཏེ་ག་དེ་དྲག་དྲག་མི་སེར་ལུ་ལཱ་འབད་དགོ་སྟབས་བདེ་ཏོག་ཏོ་བཟོ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། ཏེ་གཉིས་པ་འབདཝ་ད་ང་བཅས་ཀྱི་ད་གཞི་རྟེན་མཁོ་ཆས་འདི་མས། ཏེ་གཞི་རྟེན་མཁོ་ཆས་ཡང་ཁག་ཆེ་བའི་ག་དེམ་ཅིག་ཡོདཔ་ཨིན་ན་འདི་ག་ར་གིས་མཁྱེན། ཏེ་གཞི་རྟེན་མཁོ་ཆས་ཁག་ཆེ་བའི་ནང་ལས་ཡང་ཏེ་ད་ལྟོ་གི་གནས་སྟངས་ནང་འབད་བ་ཅིན་ང་བཅས་ཀྱི་སྣུམ་འཁོར་གྱི་ལམ་འདི་མས་ལགས། ད་གཡུས་ཁ་ལས་ཕར་སོང་མི་ཁྲོམ་ཁ་ལས་ཕར་སོང་མི་ལགས། ཏེ་ལམ་འདི་གནམ་མེད་ས་མེད་ཁག་ཆེ་ལགས། ང་བཅས་ར་སོ་ནམ་གྱི་ཐོན་ཁུངས་ཅིག་བཙོང་རུང་ར་ཚོང་ཅིག་རྐྱབ་རུང་ར་ལྟ་བཤལ་འདི་ཚུ་འོང་དགོ་རུང་ར་ཏེ་ལམ་འདི་མེད་པ་ཅིན་ཏེ་ང་བཅས་ཀྱི་རྒྱལ་ཁབ་འདི་མ་པ་ལས་ར་ཡར་རྒྱས་འགྱོ་མི་ཚུགས་ནི་མས། ཏེ་ང་བཅས་ཀྱི་ད་ཡར་རྒྱས་གོང་འཕེལ་གྱི་ལས་སྣ་དང་འཆར་གཞི་ག་དེ་སྦེ་ར་བརྩམས་ཏེ་ར་འབད་རུང་ར་ལམ་འདི་ལེགས་ཤོམ་སྦེ་མ་བཟོ་བ་ཅིན་ཏེ་ཁུངས་ག་ནི་ཡང་མིན་འདུག་ཟེར་ཞུ་ནི། ལེགས་ཤོམ་སྦེ་གྲུབ་འབྲས་ཐོན་མི་ཚུགས་ནི་མས་ཟེར་ལགས། ཨ་ནི་གིས་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གིས་ལམ་འདི་ལགས་ད་གཡུས་ཁ་ལས་ཕར་འབད་བ་ཅིན་རྒེད་འོག་དང་སྤྱི་འོག་གི་ལམ་འདི་ཚུ་ཅིག་ནང་དང་དེ་ལས་ལམ་མེད་ས་ལུ་ལམ་བཏོན། ཟམ་མེད་ས་ལུ་ཟམ་རྐྱབ་ཞིནམ་དེ་ལས་གཞུང་ལམ་འབད་རུང་ར་རྒྱ་སྐྱེད་འབད་ཞིནམ་ཏེ་ག་དེ་དྲག་དྲག་ང་བཅས་ཀྱིས་ཨ་ནི་གནས་སྟངས་འདི་ལེགས་ཤོམ་བཟོ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། དུས་ཚོད་བཀའ་གསུང་གནང་བར་བཀའ་དྲིན་ཆེ་ཞུ་ལགས། ད་ནཱ་ལས་མར་སྐར་མ་6་གི་རིང་འདེམས་ངོ་ཚུ་གི་བར་ན་ལུ་དྲི་ལན་གྱི་གོ་སྐབས་ཡོད་ལགས། ད་ག་གིས་ར་གསུང་རུང་ཕྱག་ཡར་སེང་གནང་ཟེར་ཞུ་ནི་ལགས། དྲི་བ་གི་གོ་སྐབས་ཡོད་ལགས། དྲི་བ་ཞུ་མི་ཡོད་པ་ཅིན་ལགས། ད་ལྟོ་ང་བཅས་ནཱ་བྷུ་ཊཱན་རྟེན་འབྲེལ་པར་ཊི་གི་གསལ་བཤད་འདི་གུ་ལགས། ལགས་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ལགས། བཀའ་དྲིན་ཆེ་ལགས། རྟེན་འབྲེལ་ཚོགས་པ་དང་ཞག་སྲིད་འཛིན་གྱི་གྲོས་བསྡུར་ནང་ལུ་ཏེ་སྲིད་འཛིན་གྱི་ང་གིས་ག་ཅི་གོ་ཡི་སྨོ་ཟེར་བ་ཅིན་ཏེ་ང་བཅས་ར་གི་ལམ་ལུགས་འདི་གཙོ་བོ་བཏོན་དགོ་པས་ཟེར། ད་ལམ་ལུགས་གཙོ་བོ་བཏོནམ་ད་ལུ་དཔེ་ག་ཅི་ལུ་གཞི་བཞག་ཡི་གོ་ཟེར་བ་ཅིན་ང་བཅས་ར་གི་མི་སེར་ཉམ་ཆུང་འདི་ཚུ་ལུ་ཕྱག་ཞུ་དགོ་པ་ཅིན་ཐ་ན་ཏེ་ང་བཅས་ར་གི་ཁྱིམ་རྐྱབ་ནི་གི་ས་ཁྲ་འདི་ཚུ་ཡང་ག་ར་ཏེ་ད་ལྟོ་ལམ་ལུགས་འདི་ཚུ་ཏན་ཏན་མེད་པའི་གི་ཏེ་ལོ་རྒྱུས་དེ་སྦེ་གསུངས་དེས་ཟེར་ཞུ་ནི་སྦེ་ཨིན་ལགས། ད་འདི་ང་སེམས་ཁར་བཞག་སྟེ་གི་སྦེ་ད་རེས་ང་ར་གི་རྒེད་འོག་ས་གླིང་རྒེད་འོག་ནང་འོང་སྦེ་ཏེ་ལེགས་ཤོམ་སྦེ་དྲི་བ་ཅིག་བལྟཝ་ད་ལུ་ཏེ་ང་བཅས་ཀྱི་ས་གླིང་རྒེད་འོག་ནང་འདི་ཏེ་འདི་ཚུ་གི་སྒྲིག་གཞི་ཏེ་ཁྱིམ་ཐོག་གཉིས་ཀྱི་ཏེ་གནང་བ་བྱིན་ཆོག་པའི་གི་ས་གནས་གཞུང་གི་བཅའ་ཁྲིམས་ནང་ཡང་འཁོད་དེ་འདུག་ཟེར་ཞུ་ནི། ཏེ་ག་དེ་སྦེ་ཐང་ཐིག་ཅིག་ཞུ་ཚུགསཔ་ཨིན་ན་ཏེ་ང་བཅས་ར་མི་སེར་དམངས་ལུ་ཏེ་ཨ་ནི་བཟུམ་སྙན་ཞུ་གི་ཏེ་ཡང་ཅིན་སོ་སོ་ཏེ་ཡོདཔ་ཨིན་ན་ཏེ་ག་དེ་སྦེ་ཨིན་ན་ཟེར་ཁ་གསལ་ཅིག་ཏེ་ནཱ་ལས་གནང་ཟེར་ཞུ་ནི་སྦེ་ཨིན་ལགས། ལགས། དྲི་བ་འདི་ལུ་བཀའ་དྲིན་ཆེ་ཟེར་ཞུ་དོ་ལགས། ད་ཨ་ནི་འདི་ད་ས་གླིང་རྒེད་འོག་གི་ཐད་ཁར་ལྷོདཔ་ད་ག་དེ་སྦེ་ཡར་སོང་ན་མ་ཤེས། དེ་འབདཝ་ད་ལུ་ཁྱིམ་རྐྱབ་ད་ལུ་ས་ཁྲ་འདི་དགོཔ་སྦེ་ར་ད་ཨ་ནི་བཟུམ་སྙན་ཞུ་འདི་ང་བཅས་ཀྱི་ད་ང་བཅས་ཀྱི་རྒེད་འོག་ནང་ལས་འབད་རུང་ར་ཨ་ནི་འདི་ལྷོད་ཅི་ནུག་ཟེར་ཞུ་ནི་ལགས། ད་ཨ་ནི་འདི་ད་ནཱ་གིས་སྦེ་ཚར་གཅིག་ལོག་སྟེ་ར་ཞིབ་ཅིག་འབད་སྦེ་དེ་ལས་མཛད་གནང་ཟེར་ཞུ་ནི། ཏེ་ད་ང་བཅས་ཀྱིས་འབད་བ་ཅིན་ད་ང་བཅས་ཀྱི་གཙོ་འཛིན་གྱིས་གསུངས་མི་འདི་མ་འཛོལ་ཡི་ཟེར་ཞུ་ནི་ལགས། ཏེ་ཨ་ནི་ཡང་ང་བཅས་ཀྱི་ད་ང་བཅས་ད་ས་གནས་གཞུང་གི་ལ་ལུ་ཅིག་གི་ནང་ལས་ཕར་འདི་ཨ་ནི་འདི་ལྷོད་དེ་ཡོད། དེ་འབདཝ་ད་མི་སེར་ལུ་སྟབས་མི་བདེ་མནོ་སྟེ་ཁོང་གིས་ཨ་ནི་འདི་ད་བསྟར་ཅིག་མ་འབད་ཟེར་མི་གི་ཨ་ནི་སྦེ་ཞུ་མི་ཡང་ཐོན་དེས་ལགས། ཨ་ནི་སྦེ་གསུང་མི་ཡང་ཐོན་དེས། ཏེ་ཨ་ནི་འབདཝ་ད་ལུ་ཨ་ནཱ་ལུ་འདི་འཛོལ་བ་མེད་ཟེར་ཞུ་ནི་ལགས། ལགས། འདེམས་ངོ་གཞན་མི་ཚུ་ཁ་ཐུག་ལས་དྲི་བ་ཡོད་ག་ལགས། ལགས་སོ་ལགས། ལགས་བཀའ་དྲིན་ཆེ་ལགས། ད་ང་རའི་ཁ་ཐུག་ལས་དྲི་བ་ཟེར་རུང་ར་ཏེ་ད་རེས་ནངས་པ་ང་བཅས་ཀྱི་རྩོད་བསྡུར་གྱི་སྐབས་འདི་ནང་ལུ་ཏེ་ག་གིས་ར་འབད་དེ་གིས་འབད་ས་ཅི་རུང་ར་ཏེ་ག་ཅི་ལུ་གཙོ་བཏོན་སྨོ་ཟེར་བ་ཅིན་ཏེ་ང་བཅས་ཀྱི་གཡུས་སྒོ་བདའ་སྟེ་གིས་སྦེ་ཏེ་སོ་ནམ་གྱི་གོང་འཕེལ་བཏང་ནི་སྦེ་མས་པ་ལགས། ད་འདི་བཏངམ་འབདཝ་ད་ལུ་ད་ཅི་ཏེ་ང་བཅས་ཀྱིས་མ་ཅིག་ཏེ་གོང་འཕེལ་བཏང་དགོ་པ་ཅིན་ཏེ་སོ་ནམ་གྱི་ཐོན་ཁུངས་འདི་ཚུ་ལུ་ཆ་རོགས་འབད་དགོ་པས་ཟེར། ད་ཨ་ནི་སྦེ་འབདཝ་ད་ལུ་ད་ཅི་ང་བཅས་ཀྱིས་འབད་དགོ་མི་འདི་མང་ཤོས་ཅིག་གིས་ར་ལྕགས་ཀྱི་རཝ་འདི་མས་ལགས། ལྕགས་ཀྱི་དྲ་མིག་གི་རཝ་འདི། ཏེ་ཨ་ནི་སྦེ་འབདཝ་ད་ལུ་ད་ནཱ་ང་བཅས་ར་གི་འབྲུག་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་ཏེ་སེམས་ཅན་རྣམ་པ་སྣ་ཚོགས་ཅི་རིགས་སྣ་ཚོགས་ག་ར་རི་དྭགས་སེམས་ཅན་ག་ར་ཨ་ནི་ཚུ་གི་བཀག་ཐབས་ཀྱི་ཐབས་ཤེས་ག་བཟུམ་ཅིག་ཡོད་ག་ཅིག་ཨ་ནི་ཨིན་ལགས། ད་ཅིག་འབད་བ་ཅིན་ད་ སེམས་ཅན་རི་དྭགས་སེམས་ཅན་མང་ཤོས་ཅིག་གི་ནང་ན་ལས་ཏེ་མར་བྱང་ས་ལུ་འབད་བ་ཅིན་ཏེ་གནོདཔ་བཀལ་མི་མང་ཤོས་ཅིག་གླངམོ་ཆེ་མས་ཟེར་ཞུ་ནི་ལགས། ཏེ་གླངམོ་ཆེ་འདི་ནཱ་གི་ངོ་རྟགས་ཅིག་མས། ཏེ་ཨ་ནི་བཀག་ཐབས་ཀྱི་དོན་ལས་ཐབས་ཤེས་ག་ཅི་ཡོད་ག། ལགས་ལགས། ལགས། དང་པ་ར་ཨ་ནི་ཞུ་དགོ་ནི་མས་ལགས། ད་གླངམོ་ཆེ་གིས་མར་ལས་ས་མཚམས་ལུ་འདི་གནོདཔ་བཀལ་དོ་འོང་ལགས། ཏེ་ང་བཅས་ཀྱི་ངོ་རྟགས་འདི་གླངམོ་ཆེ་ཨིན། ཏེ་ད་ང་བཅས་གླངམོ་ཆེ་ངོ་མ་མེན། ང་བཅས་ངོ་རྟགས་ཀྱི་རྐྱངམ་ཅིག་ཨིན་ཟེར་ཞུ་དོ་ལགས། ཧེ་མ་ར་ཨ་ནི་དོགས་སེལ་ཅིག་ཕུལ་དགོ་ནི་མས་ལགས་ནཱ་ལུ། ཏེ་ད་རི་དྭགས་སེམས་ཅན་གྱི་ཐད་ཁར་ལྷོདཔ་ད་འདི་ནཱ་ག་ར་གིས་མ་མཁྱེནམ་མེད་ལགས། ཐབས་ཤེས་གནས་སྐབས་ག་བཟུམ་ཡང་བཏོན་ཚར་ནུག་ལགས། ད་གཞུང་ད་འདས་པའི་གཞུང་ལེ་ཤ་ཅིག་ར་བྱོན་ནུག། མཁས་མཆོག་ཡང་ག་དེ་ཅིག་ར་བྱོན་ནུག། ཏེ་ག་ར་གིས་ག་དེ་དྲག་དྲག་ད་ཐབས་ཤེས་གནས་སྐབས་ལེ་ཤ་ཅིག་ར་བཏོན་ནུག། ཏེ་ཧེ་མ་ང་བཅས་ར་གི་ཨ་ནི་འགོ་དང་པ་འདི་ཨ་ནི་བཱརབཌ་ཝ་ཡར་ཟེར་ལྕགས་ཀྱི་རཝ་གིས་འབད་ནུག། དེ་ལས་ང་བཅས་ར་གི་ཨི་ལེག་ཊིག་ཕེན་སིང་ཟེར་འབད་ནུག། ཏེ་བར་སྐབས་ཅིག་ནང་ང་བཅས་ཀྱིས་ཨ་ནི་ལྕགས་ཀྱི་དྲ་མིག་གི་ཨ་ནི་དེ་ཨ་ནི་ཅིག་ཡང་འབད་དོ་ལགས། ཏེ་ཨ་ནི་འབདཝ་ད་ད་ཐད་རི་བ་རི་གིས་ད་ཨ་ནི་འདི་ར་ཐབས་ལམ་ཨིན། ད་ཨ་ནི་གིས་ག་ར་བཀག་ཐབས་འབད་འོང་ཟེར་མི་འདི་ད་ག་ར་བྱོན་རུང་ར་མཁས་མཆོག་ག་ར་འོང་རུང་ད་ལྟོ་ཨ་ནི་ཐབས་ལམ་ཅིག་འདི་བཏོན་ས་མ་མཐོང་མ་མཇལ་ཟེར་ཞུ་ནི་ལགས་ང་གིས། ད་ང་བཅས་ར་གིས་ད་ལཱ་འབད་འབད་འགྱོཝ་ད་ལུ་ག་དེ་དྲག་དྲག་ད་ག་ཅི་ཐབས་ལམ་འདི་གིས་ག་ཅི་སེམས་ཅན་འདི་ནང་ལུ་ཕན་ཐོགས་པས་ན་ཏེ་ཨ་ནི་ང་བཅས་གནས་སྐབས་བཏོན་ར་འགྱོ་དགོ་པས་ཟེར་ཞུ་ནི་ལགས། ད་དཔེ་འབད་བ་ཅིན་ལགས། ད་ན་ཧིང་ང་ཨ་ནི་གོམས་འདྲིས་ལྟ་སྐོར་ནང་ལས་ཕར་འགྱོཝ་ད་ལུ་རྒེད་འོག་ཅིག་ནང་ལས་གསུངས་དེས་ལགས། ད་ཨ་ནི་ལྕགས་དང་ད་ཨ་ནི་ཁོང་གིས་ཨ་ནི་མས་ལགས་རྡོ་གིས་སྦེ་རྩིགཔ་རྐྱབ་ཞིནམ་ལས་ཏེ་མར་ལས་སྦེ་རྡོ་གི་རྩིགཔ་ཨ་ཙི་ཡར་མཐོ་སུ་སྦེ་རྐྱབ། ཏེ་ཡར་ལྷོདཔ་ད་ལུ་ཨ་ནི་ལྕགས་ཀྱི་ཨ་ནི་དྲ་མིག་འདི་རྐྱབ་ཞིནམ་ལས་དེ་ལས་ཨ་ནི་གུ་ཨ་ནི་བི་ཇི་ལི་གི་ཨ་ནི་ཨི་ལེག་ཊིག་ཨ་ནི་འདི་ཀ་ནེཀཊ་འབད་བ་ཅིན་དེ་ལས་ཨ་ནི་གིས་ཧ་ལམ་ཅིག་ཕནམ་མས་ཟེར་ཨ་ནི་སྦེ་སླབ་དེས་ལགས། ཏེ་མར་འོག་ལས་འཛུལ་མི་གི་ད་རྫོང་ཁ་ནང་འདི་ག་ཅི་ཨིན་ན་མ་ཤེས་ལགས། པོར་ཀུ་པའིན་ཟེར་མི་འདི་ལགས། ཨ་ནི་ཡང་འདུག། དེ་ལས་རི་ཕག་ཡང་འདུག། དེ་ལས་ལྕགས་དང་ག་ཅི་ར་འབད་རུང་ར་ཨ་ནི་ཚུ་ཨ་ཙི་ཙི་ཨ་ནི་གིས་བཀག་ཐབས་ཨ་ཙི་ཙི་ཕན་ཐོགས་པས་ཟེར་མི་གི་ཨ་ནི་བཟུམ་གི་ལོ་རྒྱུས་ཡང་བཤད་དེ་དེ་སྦེ་མི་སེར་འདི་ཚུ་གིས་དེ་སྦེ་གསུངས་དེས་ལགས། ལགས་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 ལགས། མཉམ་རུབ་ཚོགས་པ། ལགས་ལགས། ད་ལྟོ་ནཱ་གིས་གསུངམ་ཨིན་པས། ཏེ་ང་བཅས་ར་རྒྱལ་ཁབ་ནང་ལུ་ལཱ་འབདཝ་ད་ལུ་ལམ་ལུགས་འདི་ཚུ་ལེ་ཤ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ལཱ་འབད་ནི་ལུ་སྟབས་མ་བདེཝ་ཐོནམ་མས་ཟེར་ཨིན་པས། ཏེ་འདི་སྟབས་མ་བདེཝ་ག་བཟུམ་ཅིག་ཨ་ནི་ཅིག་ཅིག་ཏེ་གསུང་གནང་པ་ཅིན་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། མ་པ་ག་ར་གིས་མཁྱེན་ས་ཨིན་ལགས། ད་རེས་ནངས་པ་ང་བཅས་ག་ཅི་འབད་རུང་འབད་ཆོགཔ་འདི་མ་ཆོགཔ་ར་ཨ་ཙི་ཙི་མངམ་ཡོད་ཟེར་ཞུ་ནི་ལགས། ད་དཔྱེ་ཅིག་སྦེ་ཞུ་གེ་ལགས། ད་ནཱ་གིས་དཔྱེ་སྦེ་གསུངམ་མས་སྨོ་ལགས། ད་ང་བཅས་ར་གི་བཙག་འཐུ་གི་ནང་ལུ་འབད་རུང་ང་བཅས་ནཱ་བཅའ་མར་གཏོགས་ཏེ་ར་འབད་རུང་ར་འབད་ཆོགཔ་འདི་མ་ཆོགཔ་མངམ་འདུག་ཟེར་ཞུ་ནི་ལགས། ཏེ་ང་བཅས་གཡུས་ཁ་ལས་ཕར་འགྱོ་བ་ཅིན་ད་མ་པ་གཙོ་བོ་ར་ང་བཅས་ད་ལྟོ་ཕར་གཡུས་ཁ་ལས་ཕར་གོམས་འདྲིས་ལྟ་སྐོར་དང་ངོ་སྤྲོད་ལྟ་སྐོར་ནང་ལས་ཕར་འགྱོཝ་ད་ང་བཅས་མི་སེར་ག་དེ་དྲག་དྲག་ཕྱད་དགོ་པས་ལགས། ཕྱད་ཞིནམ་གོ་བ་བརྡ་སྤྲོད་འབད་ནི་འདི་ཁག་ཆེ་ལགས། དེ་འབདཝ་ད་ཕར་ལས་ཕར་འགྱོཝ་ད་མི་ཨ་ནི་མགུ་བཤལ་ཏེ་འགྱོ་དགོ། ཏེ་མི་འཛོམས་ཏེ་ཡོད་པ་ཅིན་ཨ་ནི་ཕྱད་མི་ཆོག་ཟེར། ཏེ་ཨ་ནི་འདི་ད་ང་གིས་དཔེ་ཆུང་ཀུ་ལུ་ཅིག་སྦེ་ཞུཝ་མས། ཨ་ནི་བཟུམ་འཇགས་སུ་ཡོད་ལགས། ལགས། མ་པ་སྐར་ཆ་10་དེ་ཅིག་འདུག་ལགས། ཞུ་མ་ཚར་བ་ཅིན། ལགས། ལགས། ཏེ་བཀའ་དྲིན་ཆེ་ལགས། ད་ནཱ་གིས་ཞུ་ཚརཝ་འདྲཝ་ཅིག་འབད་བ་ཅིན་ད་ང་བཅས་གཉིས་ཀྱི་བར་ན་གི་མེན་ལགས། ད་ང་བཅས་འགྲེལ་འཛིན་པ་དང་ནཱ་གསལ་བཤད་པ་གི་བར་ན་སྐར་མ་2་ཀྱི་དུས་ཚོད་ཡོད་ཟེར་ནི། ད་ང་ར་གི་དྲི་བ་འདི་ནཱ་ཞུ་གེ་ལགས། ད་ཅི་ནཱ་གིས་ཅིག་གསུངས་ཏེ་ལགས། ང་བཅས་མི་མང་ལུ་དབང་ཆ་སྤྲོད་དགོ་པས་ཟེར། མི་མང་ལུ་དབང་ཆ་གནང་ཟེར། ད་ང་བཅས་ར་གིས་ཧ་གོ་དོ་བཟུམ་འབད་བ་ཅིན་ད་དབང་ཆ་འདི་ཏེ་ན་ཧིང་གནམ་ལོ་90་གྲངས་ནང་ལས་ར་ཧ་ལམ་ཅིག་ང་བཅས་དབང་ཚད་ཕྱིར་སྤེལ་བཏང་བཏངམ་གི་ཏེ་ལོ་རྒྱུས་འདི་ཚུ་དེ་སྦེ་ཡོད་ལགས། ད་ད་རེས་དབང་ཆ་གསརཔ་ཅིག་ད་ག་དེམ་ཅིག་སྦེ་ཕོ་བྲང་རྟེན་འབྲེལ་པར་ཊི་འདི་ཏེ་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་ག་བཟུམ་ཅིག་གནང་ནི་གི་འཆར་གཞི་ཅིག་ནང་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་དབང་ཆ་སྤྲོད་དགོ་པས་ཟེརཝ་ད་ད་དབང་ཆ་སོ་སོ་སྦེ་སྤྲོད་ནི་མེན་པར་གཙོ་བོ་ར་ད་ལྟོ་ང་ཞུ་དོ་བཟུམ་སྦེ་ཨིན་ལགས། ང་བཅས་ལམ་ལུགས་འདི་མེན་པ་ལགས། ཏེ་ལམ་ལུགས་འདི་གིས་ག་ར་མི་ཆོག་མི་ཆོག་མི་ཆོག་ཟེར་བ་ལགས། ཨ་ནི་དབང་ཚད་འདི་ག་དབང་ཆ་འདི་མེདཔ་སྦེ་ཨ་ནི་བཟུམ་སྦེ་འགྱོཝ་མས་པ་ལགས། ཏེ་ཨ་ནི་འབདཝ་ད་ད་ལམ་ལུགས་འབད་རུང་ར་ད་སྒྲིག་གཞི་འབད་རུང་ཚོང་ཅིག་རྐྱབ་དགོ་རུང་ར་ད་ཚོང་རྐྱབ་ད་ལུ་ད་ང་བཅས་ཀྱིས་ད་སྐྱིན་འགྲུལ་ཅིག་ལེན་རུང་ར་ལགས། ད་ཚོང་གི་ཨིན་རུང་འདྲ་ག་ཅི་གི་ཨིན་རུང་འདྲ་ཏེ་སྐྱིན་འགྲུལ་འདི་ལེན་པ་ཅིན་ཨ་ནཱ་ལུ་དགོ་པའི་གི་ལེ་ཤ་འདུག་པ་ལགས། ཏེ་ང་བཅས་ཀྱི་པོརོ་སེསི་མས་ལགས། ད་ཨ་ནི་པོརོ་སེསི་འདི་ཚུ་ཡང་གནམ་མེད་ས་མེད་མངམ་འདུག་ལགས། ཏེ་ང་བཅས་ཀྱིས་ད་ཚོང་འབྲེལ་གྱི་དོན་ལུ་ཆོག་ཐམ་ཅིག་ལེན་རུང་ར་ཨ་ནི་ཡང་གནམ་མེད་ས་མེད་པོརོ་སེསི་འདུག། ཏེ་ཨ་ནི་འབདཝ་ད་ལུ་ད་ཏེ་ཚོང་ཨ་ནི་ང་བཅས་ར་གི་ད་ང་བཅས་ར་གི་ཞིང་ནང་ལས་ཐོན་ཐོནམ་གི་ཐོན་སྐྱེད་ཅིག་བཙོང་པར་འབད་རུང་ར་ད་རྫོང་ཁག་ཅིག་ནང་ལས་སོ་སོ་ནང་འགྱོ་སྟེ་གནང་བ་དགོ་པའི་གི་ལོ་རྒྱུས། ད་ང་བཅས་མར་ད་མར་ངང་ལམ་ལས་མས་ལགས། ད་ག་དེ་ཅིག་སྦེ་ངང་ལམ་ལས་ཕར་ཕྱི་ཁར་ཐོན་འགྱོ་དགོ་པ་ཅིན་ངང་ལམ་ལས་ཕུན་ཚོགས་གླིང་འགྱོཝ་ད་ལུ་ཡང་ང་བཅས་ཨ་ནི་ཊི་ཕོརམ་ཟེར་བི་ཕོརམ་ཟེར་མི་ཅིག་ང་བཅས་ཨ་ནི་ཅིག་བཀང་དགོ་པས་ལགས། ད་ཨ་ནི་བཀངམ་ད་ལུ་ད་ང་ཨ་ནི་བཀངམ་ད་ལུ་གནམ་མེད་ས་མེད་དུས་ཚོད་ཡང་གནམ་མེད་ས་མེད་ཨ་ནི་མས་པ་ལགས། དུས་ཚོད་ཡང་གནམ་མེད་ས་མེད་འཕྲོ་བརླག་འགྱོ། དེ་ལས་ གནམ་མེད་ས་མེད་ཨ་ནི་མི་སེར་ལུ་དཀའ་ངལ་མས་ལགས་ཨ་ནི་ཚུ། ལགས། ཏེ་ད་ནཱ་ལས་ར་ད་ཨ་ནི་བི་ཕོརམ་འདི་ང་བཅས་ཀྱིས་ཕར་ལས་གེཊ་ནང་ལས་འཛུལ་ཞིནམ་ལས་ཕར་ལྷོདཔ་ད་ལཱ་ག་ཅི་འདུག་ཟེར་ན་ག་ཏེ་ལུ་ཨ་ནི་འདི་སྟོན་མི་དགོ་པས་ལོ་ལགས། མར་རྒྱ་གར་གྱི་ས་གནས་ནང་ཡང་སྟོན་མི་དགོ་པས། ཕར་ཕུན་ཚོགས་གླིང་གི་གེཊ་ནང་ལས་ཡང་སྟོན་མི་དགོ་པས་ཟེར་མས་པ་ལགས། ད་ཨ་ནི་ཚུ་གིས་སྦེ་ད་ལཱ་འབད་དགོ་ནི་གི་སྟབས་མ་བདེ་ཁག་ཁ་སྦེ་ཏེ་དབང་ཆ་འདི་ཨ་ནི་གི་ཐོག་ལས་སྦེ་ཞུ་ཞུཝ་ཨིན་ལགས། ད་ཨིང་སྐད་ནང་འབད་བ་ཅིན་ empowering people མས་པ་ལགས། So empowering people with conducive working environment, conducive business environment ལགས། ད་ཨ་ནི་གི་ཐོག་ལས་སྦེ་ཞུ་ཞུཝ་ཨིན་ཟེར་ཞུ་ནི་ལགས། ལགས། ད་དྲི་བ་ཞུ་གེ་ཟེར་ད་སྐར་ཆ་10་དེ་ཅིག་ར་མས་ལགས། ད་འདི་ལན་རྐྱབ་ནི་གི་གོ་སྐབས་མི་ཐོབ་མས། དེ་འབདཝ་ལས་བརྟེན་ཏེ་གིས་སྦེ་ད་ནཱ་ལས་ཕར་གོ་སྐབས་གཉིས་པ་འདི་ད་འབྲུག་མཉམ་རུབ་ཚོགས་པ་ལུ་ཕུལ་དགོ་ནི་བཟུམ་ཅིག་འདུག་ལགས། ད་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ད་སྐར་མ་4་གི་ཏེ་རང་གི་ཚོགས་པ་གི་ལྟ་བ་དང་གཞི་རྩ་གུ་ལུ་གསལ་བཤད་འདི་འགོ་བཙུགས་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ལྟོ་གི་ལས་རིམ་ནང་ལུ་བཅའ་མར་གཏོགས་པར་བྱོན་མི་དྲག་ཤོས་རྫོང་བདག་གིས་དབུ་གཙོས་པའི་བཙག་འཐུ་དང་འབྲེལ་བ་ཡོད་པའི་གི་ཕྱག་ལཱ་གནང་མི་སྲིད་དོན་ཚོགས་པ་གི་སྐུ་ཚབ། དེ་ལས་རྒྱབ་སྐྱོར་པ་ཚུ། དེ་ལས་རྒྱང་བསྒྲགས་དང་རྒྱང་མཐོང་ནང་ལས་རྒྱང་མཐོང་གི་ཐོག་ལས་བཅའ་མར་གཏོགས་མི་བསོད་ནམས་ཅན་གྱི་འབྲུག་པའི་མི་སེར་ག་ཡ་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ང་ར་ལོ་5་གི་ཧེ་མ་འབྲུག་མཉམ་རུབ་ཚོགས་པ་ནང་སྲིད་དོན་འདེམས་ངོ་སྦེ་འཛུལ་དགོ་མི་གི་ཏེ་ཁུངས་བཀལ་བ་ཅིན་ད་ཚོགས་པ་གི་ལྟ་བ་འདི་ཡོདཔ་དང་མེད་པའི་གི་བར་ན་ཁྱད་པར་ཉུང་སུ་བཟོ་ནི་ཨིནམ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་འདི་ཨིན་ཅི་མིན་ཅི་ཁྱད་པར་འདི་ཉུང་སུ་བཟོ་ར་བཟོ་དགོ་ལགས། ཏེ་འདི་མ་བཟོ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་རྒྱལ་ཁབ་ནང་ལུ་མི་རློབས་ཆུང་ཀུ་ཅིག་ལས་བརྒལ་མེད་ས་གི་ཏེ་ཁག་གཉིས་དེ་ཅིག་ཏེ་དབྱེ་བ་ཕྱེ་འགྱོ་འོང་ཟེར་སླབ་ནི་ལགས་ཞུ་ནི་ལགས། ད་འདི་ཡང་ཡོདཔ་ཁག་ཅིག་དང་མེདཔ་ཁག་ཅིག་འབད་བའི་སྒང་ལས་ཏེ་ཁག་དབྱེ་འགྱོ་བའི་སྒང་ལས་ང་བཅས་ར་རྒྱལ་ཁབ་ཀྱི་ཞི་བདེ་དང་གཅིག་གྱུར་གཅིག་མཐུན་ལུ་ཏེ་ཐོ་སྦོམ་སྦེ་ར་ཕོག་ནི་གི་ཉེན་ཁ་མཐོང་ཅི་ཟེར་ཞུ་ནི་ལགས། ད་འདི་སྒང་ང་ར་བཙག་འཐུ་མ་གྲུབ་ལགས། བཙག་འཐུ་མ་གྲུབ་སྟེ་འབད་ས་ཅིག་རུང་བཙག་འཐུ་གྲུབ་མི་མི་རྗེ་བློན་ཆེན་གྱིས་དབུ་གཙོས་པའི་བློན་པོ་ལྷན་རྒྱས་སྤྱི་འཐུས་ཅན་གྱི་འཐུས་མི་ག་ར་གིས་མཉམ་རུབ་ཀྱི་ཐོག་ལས་ཅི་ལྕོགས་གང་ལྕོགས་ཀྱི་ཐོག་ལས་མི་སེར་གྱི་ཞབས་ཏོག་འདི་ད་འདྲ་མཉམ་སྦེ་ཆགས་སྡང་ཕྱོགས་རིས་མེད་པར་ཏེ་ཕྱག་ལེགས་ཤོམ་སྦེ་ཞུ་མི་འདི་ལུ་ང་ར་ཡིད་ཆེས་དང་ངལ་རངས་ཚད་མེད་པ་བྱུང་སྟེ་ཡོད་ཟེར་ཞུ་ནི་ལགས། ད་འདི་བཟུམ་སྦེ་ཏེ་ང་ར་ཡང་ད་རྒྱལ་ཁབ་དང་མི་སེར་གྱི་ཕྱག་ཞུ་ནི་སྦེ་ད་དོ་རུང་ཡང་ཚར་གཅིག་མི་སེར་གྱི་སྐུ་མདུན་བཅར་དོ་ཟེར་ཞུ་ནི་ལགས། ད་ང་བཅས་མི་ག་ར་གི་ཏེ་རེ་བ་འདི་ཏེ་ག་ཅི་ཡོདཔ་སྨོ་ཟེར་བ་ཅིན་ལཱ་འབད་དེ་གིས་སྦེ་རང་གི་འཚོ་བའི་གནས་སྟངས་ཡར་རྒྱས་བཏང་། དེ་ལས་རྒྱུ་ཅ་ལ་འདི་ཚུ་སྒྲུབ། དེ་ལས་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་ནི་གི་ཏེ་རེ་བ་བསྐྱེད་མི་ཙང་ཙ་ར་ཨིན་ཟེར་ཞུ་ནི་ལགས། ད་འདི་སྒྲུབ་ནི་གི་ཏེ་གཞི་རྩ་འདི་ཏེ་ག་ཅི་ལུ་ཆ་བཞག་ནི་སྨོ་ཟེར་བ་ཅིན་གསོ་བ་དང་ཏེ་ཤེས་རིག་ཨིན་མས་ཟེར་ཞུ་ནི་ལགས། ད་གསོ་བ་འདི་ཡང་ད་བཅུད་བསྡུ་བ་ཅིན་ཏེ་གཟུགས་ཁམས་འཕྲོད་བསྟེན་ཨིན་མས་ཟེར་ཞུ་ནི་ལགས། ད་གཟུགས་ཁམས་འཕྲོད་བསྟེན་འདི་སྒྲིང་སྒྲིང་མེདཔ་འདྲཝ་ཅིག་འབད་བ་ཅིན་ཏེ་ལཱ་དང་བྱ་བ་ད་ག་ཅི་ར་འབད་རུང་འབད་མི་ཚུགས། དེ་ལས་རྒྱུ་ནོར་ལོངས་སྤྱོད་ག་དེ་ཅིག་ཡོད་རུང་སྤྱོད་མི་ཚུགས་ཟེར་ཞུ་ནི་ལགས། ད་ཤེས་རིག་འདི་ཏེ་ཡར་རྒྱས་ཀྱི་རྩ་བ་ངོ་མ་ཅིག་འདི་ཨིན་པས་ལགས། ད་བཅུད་བསྡུ་བ་ཅིན་ད་རིག་པ་དང་ཡོན་ཏན་ཨིན་མས་ལགས། ང་བཅས་ར་མི་གི་རྒྱུད་ལུ་ད་ཡོན་ཏན་དང་རིག་པ་མེདཔ་འདྲཝ་ཅིག་འབད་བ་ཅིན་ཏེ་ད་ཡར་རྒྱས་བཏང་ནི་གི་ཏེ་ཕར་བཞག་ཏེ་རང་ཡང་ཏེ་གཞན་དང་འདྲ་འདྲ་སྦེ་ཏེ་འདྲ་མཉམ་སྦེ་སྡོད་མ་ཚུགས་པའི་གི་ཏེ་གནས་སྟངས་ཅིག་ལུ་ཏེ་འགྱུར་ཏེ་འགྱོཝ་ཨིན་མས་ཟེར་ཞུ་ནི་ལགས། ད་འདི་འབད་ནི་འདི་གིས་ར་ང་བཅས་འབྲུག་མཉམ་རུབ་ཚོགས་པ་གིས་ད་ལྟོ་ཚུན་ཚོད་ད་གསོ་བ་དང་ཤེས་རིག་གི་མཐུན་རྐྱེན་དང་ཞབས་ཏོག་ལུ་གཙོ་བོ་སྦོམ་སྦེ་ར་བཏོན་ཡི་ལགས། ཏེ་ད་ལས་ཕར་འབད་དེ་འབད་ས་ཅིག་རུང་ད་ཧེང་སྐལ་ར་ཏེ་གཙོ་བོ་འདི་ཨ་ནི་ལུ་བཏོན་ནི་ཟེར་ཞུ་ནི་ལགས། ད་ང་བཅས་ར་འབྲུག་པའི་མི་སེར་མང་ཤོས་ཅིག་གཡུས་ཁ་ལས་ཕར་བཞུགས་མི་ཨིན་པས་ལགས། ད་འདི་གི་འདི་ཚུ་གི་ཏེ་དཀའ་ངལ་དང་སྡུག་བསྔལ་ལེ་ཤ་གདོང་ལེན་ལེ་ཤ་ཅིག་ར་འདུག། ད་འདི་ཚུ་སེལ་ནི་གི་དོན་ལས་ང་བཅས་ཀྱིས་ཏེ་ད་ཁོང་གི་ད་ཁོང་ལུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལས་ཏེ་ཞིང་ལམ་དང་དེ་ལས་ལྕགས་ཀྱི་རཝ་རྐྱབ་ནི་ཏེ་དེ་ལས་སྐྱིན་འགྲུལ་འདི་ཚུ་ཡང་ཏེ་ད་སྐྱེད་ཉུང་སུ་ཅིག་སྦེ་ཕུལ་ནི་གི་ཏེ་ང་བཅས་ཀྱིས་ཁས་བླངས་ཕུལ་དོ་ཟེར་ཞུ་ནི་ལགས། ལགས་ལགས་ལགས་བཀའ་དྲིན་ཆེ། ད་འདེམས་ངོ་གཞན་མི་ཚུ་གི་ཁ་ཐུག་ལས་སྐར་མ་6་གི་དྲི་ལན་གྱི་གོ་སྐབས་ཡོད་ཞུ་ནི་ལགས། ཏེ་ལགས་དང་པ་ར་རང་རྟེན་འབྲེལ་གྱི་ཁ་ཐུག་ལས་ཕྱག་ཡར་སེང་གནང་སྟེ། ད་ཨ་ནི་ནཱ་འདི་མ་གནམ་ལོ་2018་ནང་ལུ་བཅའ་མར་གཏོགས་སྦེ་དེ་ལས་འདི་ག་བཙག་འཐུ་འདི་མ་གྲུབ་པས་ལགས། དེ་འབདཝ་ད་ཨ་ནི་ད་ང་བཅས་ར་བྷུ་ཊཱན་ང་བཅས་ར་གི་འབྲུག་མཉམ་རུབ་ཚོགས་པ་གི་གཞུང་སྐྱོང་གི་སྐབས་ལུ་ལགས། ཏེ་ཆ་འཇོག་ལེ་ཤ་ཅིག་ར་གྲུབ་ནུག་པ་ལགས། ཏེ་ད་སྒྲ་དབྱངས་འདི་ཚུ་ཡང་ཧ་ལམ་ཅིག་ར་སྒྲ་དབྱངས་འདི་ཚུ་ཡང་ག་ར་སྒོ་བསྡམ་ད་ཡི། དེ་ལས་ཀི་ལཱསི་10་ནང་ཡང་ད་ང་བཅས་ར་གིས་ཡར་ད་འགྱོཝ་ད་ལུ་ང་བཅས་ཀྱི་ཀཊ་ཨོཕ་པོའིནཊསི་ཨ་ནི་མ་དགོཔ་སྦེ་བཟོ་ཡི་པ་ལགས། ཏེ་ཨ་ནི་འབདཝ་ད་ལུ་ད་འདི་ཚུ་འདི་ད་ང་བཅས་ར་མི་སྡེ་ནང་ལུ་ད་ཁེ་ཕན་ཡོད་པའི་གི་ཨ་ནི་ཚུ་མེན་པ་ལགས། ཆ་འཇོག་འདི་ཚུ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ད་པར་ཊི་ཅིག་ནང་འབད་བ་ཅིན་ད་ང་བཅས་ར་གི་སྤྱི་ཚོགས་ཅིག་ནང་འབད་བ་ཅིན་འདེམས་ངོ་འདི་ཚུ་ལེ་ཤ་ཅིག་ར་འདུག་སྨོ་ལགས། ཏེ་ལ་ལུ་ཅིག་བཙག་འཐུ་གྲུབ་ནུག་ལ་ལུ་ཅིག་མ་གྲུབ་པས། ཏེ་ཨ་ནི་འབདཝ་ད་ད་ལོ་5་གི་རིང་ལུ་ད་ནཱ་བུ་ལུ་འབད་བ་ཅིན་ད་མཉམ་རུབ་ཀྱིས་སྦེ་ག་དེ་ཅིག་གི་གྲོས་བསྟུན་གནང་ཡི་གོ། ཏེ་ནཱ་བུ་ལུ་ཁྲིག་ཁྲི་སྦེ་ཨ་ནི་གྲོས་བསྟུན་རེ་གནང་ནི་ཡོད་ག། ཏེ་ཡང་ཅིན་བཙག་འཐུ་རནམ་ད་ཙམ་ཅིག་ད་བྱོན་ཟེར་ཨ་ནི་འབདཝ་ཨིན་ན་ད་གྲོས་བསྟུན་ག་དེ་སྦེ་འབདཝ་ཨིན་ན་ཟེར་ཨ་ནི་སྐོར་ལས་ཅིག་ཞུ་ནི་སྦེ་ཨིན། ལགས་སོ་ལགས། འདི་ཏེ་མ་པ་ང་བཅས་ཀྱི་མཉམ་རུབ་ཚོགས་པ་གི་ཏེ་ཐག་བཅད་མི་འདི་ཚུ་ད་ག་ར་ངོས་ལེན་ཡོད་པའི་གི་ལོ་རྒྱུས་བཟུམ་སྦེ་གསུངས་ཏེ་ཏེ་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་ད་ང་བཅས་ཀྱིས་ད་ཐག་བཅདཔ་ད་ལུ་ཏེ་ཞིབ་འཚོལ་མ་འབད་བར་ཏེ་ཕར་དང་ཚུར་གྲོས་བསྟུན་མ་འབད་བར་ཏེ་འདི་ཚུ་ལཱ་འབད་འབདཝ་རྩ་ལས་ར་མེད་ཟེར་ཞུ་ནི་ལགས། ད་དང་ད་སློབ་ཕྲུག་འདི་ཚུ་སློབ་རིམ་10་ཚང་ཞིནམ་ལས་ཏེ་ཀཊ་ཨོཕ་པོའིནཊ་གིས་སྦེ་ཏེ་ཡར་འགྱོ་མ་ཚུགས་པའི་གི་ཏེ་སློབ་ཕྲུག་ལེ་ཤ་ཅིག་ཡོད་མི་འདི་ཏེ་ག་ར་གིས་ཏེ་ད་དཀའ་སྡུག་ཡོད་པའི་གི་ཡོད་མི་འདི་ག་ར་གིས་མཁྱེན། ཏེ་འདི་ཚུ་སེལ་ནི་གི་དོན་ལས་ཏེ་ང་བཅས་ཀྱིས་འདི་འབད་ད་ཡི་ཟེར་ཞུ་ནི་ལགས། ཏེ་འདི་འབད་མི་འདི་ཏེ་ག་ར་གིས་ངོས་ལེན་ཡང་འདུག། ཏེ་འདི་ཏེ་གནམ་མེད་ས་མེད་ཏེ་ང་བཅས་ཀྱི་ཏེ་གྲུབ་འབྲས་སྦོམ་ཤོས་ཅིག་ཏེ་འདི་ཨིན་ཟེར་ཞུ་ནི་ལགས། ད་སྒྲ་དབྱངས་དང་ད་འདི་གི་ཐད་ཁར་ལྷོད་དེ་འབད་ས་ཅིག་རུང་ཕྲང་ཕྲང་ད་ང་བཅས་ཀྱིས་སྒོ་བསྡམ་བསྡམ་མེད་ཟེར་ཞུ་ནི་ལགས། ད་འདི་ད་དམ་ཚད་གཞི་ཅིག་བཟོ་སྟེ་ད་ཚད་གཞི་དང་བསྟུན་ཏེ་གིས་སྦེ་ལཱ་འབད་བ་ཅིན་ཏེ་འབད་ཆོག་པ་ར་ཨིན། ཏེ་དེ་འབདཝ་ད་ལུ་ཚད་གཞི་དང་བསྟུན་ཏེ་གིས་ཏེ་འབད་མ་ཚུགས་པའི་སྒང་ལས་ཏེ་ད་ལེགས་བཅོས་ཏེ་འབད་ནི་གི་དོན་ལས་ཏེ་སྒོ་བསྡམ་སྦེ་འབདཝ་ད་ཏེ་ད་ང་བཅས་ཀྱིས་སྒྲ་དབྱངས་ནང་ར་ལཱ་འབད་མི་འདི་ཚུ་ཏེ་དོ་རུང་ཡང་ང་བཅས་ཀྱིས་ཏེ་སྤང་ན་མ་བཞག་ཟེར་ཞུ་ནི་ལགས། འདི་ཚུ་ད་སི་ཀིལ་གྱི་ཏེ་ལཱ་ལུ་སེམས་ཤུགས་བསྐྱེད་དེ་གིས་སྦེ་ད་རང་སོ་གི་ཏེ་ཚོང་རྐྱབ་སྟེ་གིས་རང་སོ་གི་ཏེ་ལཱ་འབད་དེ་གིས་སྦེ་འཚོ་བའི་གནས་སྟངས་སྐྱོང་ནི་གི་ཏེ་ཆ་རོགས་འབད་དེ་ཡོད་ཟེར་ཞུ་ནི་ལགས། ལགས་ལགས། འབྲུག་ཕུན་ཚོགས་པ་གིས་ཕྱག་སེང་གནང་སྟེ་ལགས། ལགས་ལགས། ད་དང་པ་ར་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ངེ་གི་དྲི་བ་འདི་ད་ཅི་ནཱ་འདེམས་ངོ་གི་ཁ་ཐུག་ལས་ཤེས་རིག་དང་གསོ་བའི་གི་ལས་སྡེ་ནང་ལུ་ཏེ་ག་དེ་དྲག་དྲག་ཡར་དྲག་བཏང་ནི་གི་ཏེ་ད་ཁས་བླངས་ཕུལཝ་ཨིན་པས་ལགས། ད་ཨ་ནི་སྐབས་ལུ་ཏེ་ངོ་མ་ར་ང་ར་ཁ་ཐུག་ལས་དྲི་བ་འདི་ཏེ་ད་ཁོང་གི་ཁས་བླངས་གསལ་བསྒྲགས་ནང་ལུ་ག་ཅི་འདུག་ཟེརཝ་ད་ལུ་ཅིག་ང་བཅས་ར་མཐའ་ཟུར་གྱི་སློབ་གྲྭ་ནང་ལས་ཕར་མཐུན་རྐྱེན་འདི་ཚུ་ག་དེ་དྲག་དྲག་ཡར་དྲག་བཏང་ནི་གི་ཁས་བླངས་འདུག་ཟེར་ཞུ་ནི་ལགས། འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ལགས། ང་བཅས་ར་ཚོགས་ཁང་གི་ནང་ལུ་ཡང་ཡང་ལས་ཡང་དུ་ར་འདི་གི་སྐོར་ལས་གསུང་གྲོས་བྱུང་ཡི། ཏེ་ད་གཉིས་པ་ཟེརཝ་ད་ལུ་ང་བཅས་ར་ནཱ་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ཡང་ཕུལ་ཏེ་ད་ཁས་བླངས་ཀྱི་ནང་ཡང་བཙུགས་ཏེ་ཡོད་ཟེར་ཞུ་ནི་ལགས། ཨིན་རུང་ར་སློབ་གྲྭ་གི་གྱངས་ཁ་འདི་མང་ར་མང་པ་ལས་བརྟེན་ཏེ་གིས་སྦེ་ཏེ་ག་ཅི་བཟུམ་གྱི་ཏེ་ད་མཐུན་རྐྱེན་འདི་ཚུ་གནང་ནི་ཨིན་ན། ད་ཨ་ནི་ཚུ་ནང་ལས་འདེམས་ངོ་གི་ཁ་ཐུག་ལས་གསལ་ཞུ་ཅིག་ཕུལ་ཚུགས་པ་ཅིན་ཏེ་ཧིང་སངས་ས་འགྱོ་ནི་མས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས། ད་ང་བཅས་ཀྱི་འབྲུག་མཉམ་རུབ་ཚོགས་པ་གི་གཙོ་བོ་འདི་ཤེས་རིག་དང་གསོ་བ་ནང་ལུ་ཏེ་ད་ལྟོ་ཚུན་ཚོད་བཏོན་ཡི་ཟེར་ང་གིས་ཞུ་ཡི། ཏེ་ད་ལས་ཕར་ཡང་བཏོན་ནི་ཟེར་དོ་རུང་ད་ག་བཟུམ་བཏོན་ནི་སྨོ་ཟེར་བ་ཅིན་ད་ད་ལྟོ་ཁྲོམ་ཁ་གི་སློབ་གྲྭ་དང་ད་མཐའ་ཟུར་གྱི་སློབ་གྲྭ་ནང་ལུ་མཐུན་རྐྱེན་དང་ཞབས་ཏོག་འདི་ཚུ་འདྲ་མཉམ་སྦེ་མིན་འདུག་ཟེར་ཞུ་ནི་ལགས། ད་འདི་འདྲ་མཉམ་བཟོ་ནི་སྦེ་ཨིན་ལགས། ད་དཔེ་འབད་བ་ཅིན་ཐིམ་ཕུག་གི་སློབ་གྲྭ་དང་ཏེ་ཕར་སྐྱེངས་མཁར་གྱི་སློབ་གྲྭ་འདི་ད་མཐུན་རྐྱེན་དང་ཞབས་ཏོག་འདི་ཅོག་ར་འཐདཔ་སྦེ་ཏེ་བཟོ་དགོ་ཟེར་ཞུ་ནི་ལགས། འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ལྟ་བ་ར་འདི་ཨིན་ལགས། འདྲ་མཉམ་བཟོ་ནི་གི་ད་ཁྱད་པར་ཉུང་སུ་བཟོ་ནི་ཨ་ནི་ལགས། ད་འདི་ནང་ལུ་ད་ཞབས་ཏོག་དང་མཐུན་རྐྱེན་འདི་ཚུ་ཐེབས་ག་ཅི་ར་བཙུགས་ནི་སྨོ་ཟེར་བ་ཅིན་ཏེ་ད་ཀམ་པིའུ་ཊར་ལེབ་འདི་ཚུ་ད་ཨའི་སི་ཊི་གི་ནོ་ལེཇ་ཡོན་ཏན་སྤེལ་ནི་གི་དོན་ལས་ཏེ་ད་འདི་ཚུ་མེད་ཐབས་མེདཔ་ཅིག་ཨིན་ཟེར་ཞུ་ནི་ལགས། ད་འདི་ཚུ་བསྐྱེད་ར་བསྐྱེད་དགོ་ལགས། ད་འདི་གུ་ལུ་ད་ བཞེས་སྒོ་གི་ཐད་ལས་འབད་དེ་འབད་ཟེར་ཞུ་རུང་ད་སློབ་གྲྭ་ལྟེ་བ་ནང་ཐོབ་མི་དང་ཏེ་དེ་ལས་སློབ་གྲྭ་ཆུང་བ་ནང་ལུ་ཐོབ་མི་འདི་ཚུ་ཏེ་ཟས་བཅུད་དང་ལྡནམ་སྦེ་ཅོག་འཐདཔ་སྦེ་ཏེ་ང་བཅས་ཀྱིས་ཏེ་ཕུལ་ནི་གི་ཁས་བླངས་ད་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས། འདེམས་ངོ་གཞན་མི་ཚུ་ཁ་ཐུག་ལགས། མི་སེར་དམངས་གཙོ་ཚོགས་པ་གི། ལགས་ལགས། ང་བཅས་ཁ་གསལ་ཅིག་ཞུ་ནི་སྦེ་ཨིན་ལགས། དང་ཞག་ད་རུང་ར་སྲིད་འཛིན་འདི་ཚུ་གསུང་གྲོས་གནངམ་ད་ལུ་གཅིག་འདི་ཞི་བདེ་གུ་ཨིན། ཏེ་གཉིས་པ་ལུ་ང་བཅས་ཀྱིས་རྩོད་འགྲན་ག་ཏེ་ར་འབད་དེ་འབད་རུང་ར་ཏེ་མཉམ་རུབ་གཞུང་གི་ཁ་ཐུག་ལས་ཏེ་འདས་པའི་གི་གཞུང་གཉིས་ལས་གྲུབ་འབྲས་ཏེ་ཇི་ཌི་པི་འདི་ཁོ་མཉམ་རུབ་ཀྱིས་མང་ཟེར་ཨིན་མས་པ་ལགས། ཏེ་ཨ་ནི་འདི་ང་བཅས་ར་གིས་བལྟ་བ་ཅིན་ཏེ་མིག་གིས་མཐོང་ས་ཨིན་མས། ཚོང་བཙོང་མི་ཚུགས་པས། ཨ་ལུ་ཚུ་ལཱ་གཡོག་མིན་ནུག། འོང་འབབ་ཆ་མཉམ་མར་འབབ་སོ་ནུག། འཕྲུལ་ཁང་འདི་ཚུ་གནམ་མེད་ས་མེད་ནང་ཐོག་སྟེ་འདུག། འདི་ཚུ་མི་གིས་ད་སླབ་སྟེ་ཡང་མི་ཚར། ཏེ་ཨ་ནི་གཉིས་ཨ་ཙི་ཅིག་རྟགས་མ་མཐུནམ་ལས་བརྟེན་ཏེ་གིས་སྦེ་ཏེ་ག་དེ་སྦེ་ཇི་ཌི་པི་འདི་ཏེ་ཨ་ཙི་ཅིག་ཏེ་འདས་པའི་གི་པར་ཊི་གཉིས་ལས་ཏེ་ཚོགས་པ་གཉིས་ལས་ཁྱོད་ཀྱིས་དྲག་པས་ན་གསུང་གནང་ཟེར་ཞུ་ནི། ལགས་ལགས་བཀའ་དྲིན་ཆེ་ལགས། ད་མ་པ་དུས་ཚོད་ཚང་སོང་ལགས། དུས་ཚོད་ཚང་སྟེ་འབད་རུང་ང་ར་ད་ཅི་ཁ་ལུ་འབྲེལ་བ་འཐབ་ནི་དུས་ཚོད་སྐར་མ་གཉིས་ཡོད་པས། ཨ་ནི་འབདཝ་ད་སྐར་མ་གཅིག་དང་གཅིག་ད་འདི་ལན་ཕུལ་ནི་གི་གོ་སྐབས་ནཱ་ལུ་ཕུལ་གེ། དུས་ཚོད་འདི་བཀའ་དྲིན་བསྐྱང་གནང་། ལན་འདི་ཕུལ་གནང་ཟེར་ཞུ་ནི་ལགས། ལགས་ལགས། འདི་ང་བཅས་ཀྱི་སྲིད་འཛིན་གྱིས་ཏེ་དམངས་ལུ་ཞུ་མི་འདི་འདི་ཏེ་བདེན་པ་ར་ཨིན་ལགས། ཏེ་འདི་ཡང་ག་དེ་སྦེ་ཨིན་མོ་ཟེར་བ་ཅིན་ང་བཅས་ར་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་ད་སྙན་ཞུ་དང་འཁྲིལཝ་ད་ལུ་ཏེ་དེ་སྦེ་ར་ཐོན་ནུག་ཟེར་ཞུ་ནི་ལགས། ད་གནམ་ལོ་2009ལས་ཏེ་ད་ཌི་པི་ཊི་གིས་ད་2013ལུ་རྩིས་སྤྲོདཔ་ད་ལུ་ཏེ་ཚད་གཞི་འདི་2.14སྦེ་ཏེ་རྩིས་སྤྲོད་ནུག་ལགས། དེ་ལས་པི་ཌི་པི་གིས་ཏེ་རྩིས་ལེན་ཞིནམ་ལས་རྩིས་ད་མཉམ་རུབ་ཚོགས་པ་ལུ་སྤྲོདཔ་ད་ལུ་ཚག་གསུམ་དང་ཚག་ལྔ་ལུ་ཏེ་རྩིས་སྤྲོད་ནུག་ཟེར་ཞུ་ནི་ལགས། ཏེ་དེ་ལས་མཉམ་རུབ་ཚོགས་པ་གིས་ད་རེས་རྩིས་སྤྲོདཔ་ད་ལུ་ཏེ་བཞི་དང་ཚག་བཞི་ལུ་ཏེ་ཐལ་སོ་ནུག། ཨ་ནི་འབདཝ་ད་ལུ་ཏེ་ཡར་རྒྱས་འགྱོ་བའི་གི་ལེགས་ཤོམ་ཡོད་པའི་གི་ཏེ་རྟགས་མཚན་འདི་ཨ་ནི་ལས་བྱུང་ནུག་ཟེར་ཞུ་ནི་ལགས། ལགས། འདི་གུ་འཕྲོ་མཐུད་དེ་ར་ཞུ་གེ་ལགས། ད་ཨ་ནི་བཟུམ་གྱི་ཚད་གཞི་ཡར་སེང་ཡར་སོངམ་འདྲཝ་ཅིག་འབད་བ་ཅིན་ད་རེས་གནས་ཚུལ་འདི་ཚུ་མ་འདྲཝ་ལེ་ཤ་དར་ཁྱབ་འགྱོ་མི་འདི་ལགས། ད་ང་བཅས་མཉམ་རུབ་ཚོགས་པའི་གཞུང་གི་སྐབས་ལུ་སྟབས་མ་བདེ་བའི་གི་ལོ་རྒྱུས་གནས་སྟངས་འདི་ཚུ་ཨ་ནི་སྦེ་ཐོན་མི་འདི་དེ་གནད་དོན་འདི་ང་བཅས་ར་ནད་ཡམས་ཀོ་བིཌ་འདི་ལས་རྐྱངམ་ཅིག་ཨིན་ན་ཡང་ཅིན་ང་བཅས་དཔལ་འབྱོར་གྱི་གནས་སྟངས་འདི་གུ་ར་ཨ་ཙི་ཅིག་ད་ང་བཅས་མི་སེར་ག་ར་གི་ལོ་རྒྱུས་འདི་ཚུ་འདི་དེ་ར་གསུངམ་མས་པ་ལགས། ཨ་ནི་ཅིག་ནཱ་གིས་ག་དེ་སྦེ་གཟིགསཔ་ལགས། འདི་ག་ནཱ་ཨིན་ནི་འདི་གཞུང་སྐྱོང་ཚོགས་པ་གི་ཨིན་རུང་ཡང་ན་མི་སེར་ཅིག་སྦེ་ནཱ་གིས་ཅོག་ར་འཐདཔ་སྦེ་ར་གཟིགས་ཏེ་ཞུ་ནུག་པ་ལགས། ང་བཅས་བཟུམ་སྦེ་ར་ཨ་ནི་ཅིག་ནཱ་གི་ཚོར་སྣང་ཅིག་ག་དེ་སྦེ་བྱུངམ་མས་ལགས་འདི་གུ་ལགས། ད་དང་པ་འདི་ཏེ་ཀོ་བིཌ་ཀྱིས་སྦེ་ཏེ་འགྲོ་འགྲུལ་བཀག་དམ་ལོ་ཡར་ལོ་མར་ལོ་ཟེར་ད་ཨ་ནི་གི་ཏེ་ཨིན་མས་ལགས། ད་འདི་བཏང་ཞིནམ་ལས་ཏེ་ད་ཨོསི་ཊེ་ལི་ཡ་ལུ་འགྱོ་ནི་གི་གོ་སྐབས་འདི་ཐོབ་ནུག་པ་ལགས། ད་གོ་སྐབས་ཐོབ་པའི་སྒང་ལས་ཏེ་ག་འབད་རུང་འགྱོ་འོང་ལགས། གོ་སྐབས་འདི་ལེན་ར་ལེན་འོང་ཟེར་ཞུ་ནི་ལགས། ད་མི་འདི་ཚུ་ཏེ་རྒྱལ་ཁབ་ཏེ་ཕྱི་ཁ་ལུ་ཏེ་འགྱོ་བའི་སྒང་ལས་ཏེ་ནཱ་ཚོང་ཏེ་ཉོ་མི་མེད། དེ་ལས་ཚོང་རྐྱབ་རུང་ཡང་ཏེ་གནམ་མེད་ས་མེད་ཏེ་ད་ཚོང་སྦོམ་སྦེ་རྐྱབ་མི་མེད་པའི་སྒང་ལས་ཏེ་དེ་ལས་དུམ་གྲ་ཅིག་ཏེ་འདི་གི་ད་རྐྱེན་གྱིས་སྦེ་མེན་ན་ཟེར་དེ་སྦེ་མནོཝ་མས། ལགས་ལགས་ལགས་བཀའ་དྲིན་ཆེ། ད་ནཱ་གིས་ཡང་ད་དྲི་བ་དྲིས་ལན་གྱི་གོ་སྐབས་འདི་དེ་ཅིག་སྦེ་བཟོཝ་མས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ད་ནཱ་ལས་གསལ་བཤད་ཕུལ་ནི་གི་རིམ་པ་གསུམ་པ་འདི་ད་མི་སེར་དམངས་གཙོའི་ཚོགས་པ་ལུ་ཕོགཔ་ཨིན་མས། དེ་འབདཝ་ལས་བརྟེན་ཏེ་གིས་སྦེ་མི་སེར་དམངས་གཙོའི་ཚོགས་པ་གིས་ཏེ་རང་གི་ཚོགས་པའི་གི་ཁས་བླངས་དང་དེ་བཟུམ་སྦེ་ལྟ་བ་དང་གཞི་རྩ་གུ་ལུ་ཏེ་སྐར་མ་4གི་ཏེ་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་རེས་འགོ་འདྲེན་སྤྱི་ཁྱབ་དྲག་ཤོས་རྫོང་བདག་གིས་དབུ་གཙོས་པའི་གི་སྐུ་མགྲོན་ཡོངས་ལུ། དེ་ལས་རྒྱང་མཐོང་ཊི་ཝི་གཟིགས་མི་དང་ཏེ་རྒྱང་མཐོང་རེ་ཌི་ཡོ་ཉན་གསན་མི་ག་ར་ལུ་ཏེ་གཟིགས་པ་བདེ་ལེགས་ཟེར་ཞུ་ནི་དང་གཅིག་ཁར་ཏེ་ང་བཅས་ར་གི་མཉམ་རོགས་བཞི་པོ་འདི་ལུ་ཡང་ཏེ་དེ་སྦེ་གདམ་ཁ་ཕུལ་བར་བྱོན་མི་འདི་ལུ་ཏེ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། ང་བཅས་དམངས་གཙོ་ཚོགས་པའི་གི་ངོ་རྟགས་འདི་སྟག་ཨིན་ཟེར་ཞུ་ནི་ལགས། སེམས་ཅན་སྟག་ཨིན་ཟེར་ཞུ་ནི། ང་བཅས་ཀྱི་ལྟ་བ་འདི་སྔར་ལས་ལྷག་པའི་འབྲུག་ཡུལ་དམངས་གཙོ་ཚོགས་པའི་དམ་བཅའ་ཟེར། ད་རེས་ང་བཅས་ནཱ་གིས་ཁས་བླངས་ཕུལ་མི་འདི་དམ་བཅའ་གི་ཐོག་ལས་སྦེ་ཕུལ་དོ་ཟེར་ཞུ་ནི། ག་ཏེ་ར་འགྱོ་རུང་ར་མི་འདི་ཚུ་གིས་ང་བཅས་ལུ་བློ་གཏད་མིན་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་ང་བཅས་ད་བློ་གཏད་ཡོདཔ་སྦེ་འགྱོ་ནི་གི་དོན་དག་ལུ་ང་བཅས་ཀྱི་ལྟ་བ་འདི་ཡང་སོར་མི་འདི་རྒྱུ་མཚན་འདི་ལས་བརྟེན་ཏེ་ཨིན་ཟེར་ཞུ་ནི། ང་བཅས་ཀྱི་གལ་སྲིད་གཞུང་གདམ་ཁ་ང་བཅས་ལུ་གནངམ་འདྲཝ་ཅིག་འབད་བ་ཅིན་དང་པ་ར་ང་བཅས་ཀྱི་ཁ་ཐུག་ལས་ཏེ་ད་ལོ་ལྔ་གི་ནང་འཁོད་ནང་ལུ་འཆར་གཞི་13པའི་གི་ནང་ལུ་མ་དངུལ་འབད་བ་ཅིན་ཏེ་ཐེར་འབུམ་500དེ་ཅིག་འདུག་ཟེར་ཞུ་ནི། ང་བཅས་དམངས་གཙོ་ཚོགས་པ་གིས་ཐེར་འབུམ་200ཁ་སྐོང་བཀལ་ཏེ་གིས་ང་བཅས་ཀྱི་ཚད་གཞི་དེ་ཡང་ཐེར་འབུམ་700གུ་བཀལ་དོ་ཟེར་ཞུ་ནི། དཔལ་འབྱོར་གོང་འཕེལ་འདི་ཏེ་མ་དངུལ་གྱིས་སྦེ་འཆར་གཞི་གིས་སྦེ་ཏེ་གྲུབ་འབྲས་ཐོན་པས་ཟེར་ཞུ་ནི་ལགས། ཏེ་ཨ་ནི་གི་ཐོག་ལས་སྦེ་ཏེ་ད་ང་བཅས་ཀྱིས་ཏེ་རེམ་ཉིནམ་ང་གིས་ཁག་ཆེཝ་དུས་ཚོད་མེདཔ་ལས་བརྟེན་ཏེ་གིས་གནམ་མེད་ས་མེད་ཞུ་མི་ཚུགས་ནི་མས། ཏེ་ཨིན་རུང་ར་རེམ་ཉིནམ་ང་ར་གིས་ཞུ་བ་ཅིན་ང་བཅས་ཀྱིས་གལ་སྲིད་གཞུང་ཐོབ་འདྲཝ་ཅིག་འབད་བ་ཅིན་དང་པ་ར་ང་བཅས་ཀྱིས་ཐེར་འབུམ་15ང་བཅས་ཀྱིས་གནང་སྦྱིན་སྦེ་འཚོལ་ཏེ་གིས་སྦེ་ང་བཅས་ཀྱི་དཔལ་འབྱོར་གྱི་གོང་འཕེལ་འདི་ལྡེ་མིག་ཕྱེ་དགོ་པས་ཟེར་སླབ་ནི་ལགས། ང་བཅས་རའི་དཔལ་འབྱོར་གྱི་ད་ལྟོ་གནས་སྟངས་ག་བཟུམ་ཅིག་ཡོད་གོ་ཟེར་བ་ཅིན་ག་ར་ཏེ་བཟོ་གེ་ཟེར་ཏི་རུ་མེད། བཙོང་གེ་ཟེར་ཚོང་ལམ་མེད། ཏེ་ག་ར་ཐོགས་ཏེ་འདུག་ཟེར་ཞུ་ནི། ཨ་ནི་ལྡེ་མིག་ཕྱེ་ནི་དོན་དག་ལུ་ཏི་རུ་འདི་དགོ་ཟེར་ཞུ་ནི། མ་དངུལ་འདི་དགོ། ཨ་ནི་མ་དངུལ་འདི་ང་བཅས་ཀྱིས་ཐེར་འབུམ་15འདི་ཏེ་དཔལ་འབྱོར་གྱི་གོང་འཕེལ་ཏེ་འདི་ནང་ལུ་བཙུགས་ཞིནམ་ལས་ཏེ་དཔལ་འབྱོར་གྱི་འཁོར་ལོ་འདི་ཨ་ནི་ལས་འགྱོ་འོང་ཟེར་ཞུ་ནི་འདི་ཨིན་ལགས། ང་བཅས་ཁས་བླངས་ནང་ལུ་ཞི་གཡོགཔ་འདི་ཚུ་བཟུམ་ཅིག་འབད་བ་ཅིན་ང་བཅས་ཀྱིས་ཏེ་དགོངས་ཞུ་ཡི་གི་མཐའ་མ་ལུ་རང་གི་ཁྱིམ་ཅིག་སྡོད་ནི་ཡོདཔ་ཅིག་སྦེ་འདི་ལུ་ཏེ་སྐྱིན་འགྲུལ་ཏེ་སྐྱེད་ཆུང་ཀུ་སྦེ་ཏེ་ང་བཅས་ཀྱིས་ཕུལ་དོ་ཟེར་ཞུ་ནི། ང་བཅས་ཀྱི་ཞི་གཡོགཔ་ནང་ལུ་ད་ལྟོ་ཚུན་ཚོད་ཏེ་ད་གཡོག་འབདན་གཡོག་ཐད་རི་བ་རི་ག་ནི་ཡང་མེད་པར་ཏེ་ད་ཊེམ་པོ་ར་རི་བཟུམ་ཅིག་སྦེ་ESP ལོ་GSP ལོ་ང་བཅས་རའི་ཁ་འབག་གི་སློབ་དཔོན་ལོ་འདི་ཚུ་ག་ར་ང་བཅས་ཀྱིས་ཞི་གཡོགཔ་ཅོག་ར་འཐདཔ་སྦེ་བཟོ་ནི་ཨིན་ལགས། ང་བཅས་ཀྱི་ཐོབ་ཐང་འདི་ཚུ་ཡང་ཅོག་ར་འཐདཔ་བཟོ་ནི་ཟེར་ཞུ་ནི་ཨིན་པས་ལགས། སློབ་དཔོན་བཟུམ་ཅིག་འབད་བ་ཅིན་ང་བཅས་ཀྱིས་ལེགས་ཤོམ་སྦེ་ར་ཧ་གོ་ཡི་ཟེར་ཞུ་ནི་ཨིན། ང་བཅས་ཀྱིས་གཟའ་ཉི་མ་འདི་ང་བཅས་ཀྱིས་ངལ་འཚོ་སྦེ་བཞག་ནི་ཨིན། ང་བཅས་ཀྱི་རྒྱལ་ཡོངས་ལས་མི་འདི་ཚུ་དངུལ་ཕོགས་ང་བཅས་ཀྱིས་ལོག་ལྟབ་བཟོ་ནི་ཟེར་ཞུ་ནི་ཨིན། ང་བཅས་ཀྱི་རྒྱལ་ཡོངས་ནང་ལས་ཕར་འབད་བ་ཅིན་སློབ་གྲྭ་ལྟེ་བ་སེན་ཊྲལ་སི་ཀུལ་དེ་ལས་སྤྱི་འོག་ལུ་སློབ་གྲྭ་དེ་ལས་ང་བཅས་ཀྱི་ECD དེ་ལས་ཀི་ལཱསི་གསུམ་ཚུན་ཚོད་ང་བཅས་ཀྱིས་ལོག་བཙུགས་ནི་ཟེར་ཞུ་ནི། ང་བཅས་ཀྱི་ལམ་བཟུམ་ཅིག་འབད་བ་ཅིན་ངང་ལམ་རྒྱལ་པོ་ཤིང་ལམ་འདི་རྒྱ་སྐྱེད་བཏང་ནི་ཟེར་ཞུ་ནི། ང་བཅས་ཀྱི་ལམ་གསརཔ་ཕར་ཀུ་རི་གོང་རི་དང་ཡར་ཤེལ་རི་ཆུ་གི་ཡང་ང་བཅས་ཀྱིས་བཏོན་ནི་ཟེར་ཞུ་ནི། དེ་དང་འདྲཝ་སྦེ་ང་བཅས་ཀྱིས་ཟམ་དགོ་ས་ཟམ། ཆུ་དགོ་ས་ཆུ། ཞིང་ཆུ་དགོ་ས་ཞིང་ཆུ། འདི་གུ་ང་བཅས་ཀྱི་སོ་ནམ་ཞིང་ལམ་འདི་ཚུ་ག་ར་ང་བཅས་ཀྱིས་ཏེ་བེསི་ཀོར་སི་རྐྱབ་སྟེ་གིས་སྦེ་སྤྱི་འོག་སྦོམ་ཤོས་ཅིག་ནང་ལས་ཕར་འདི་ང་བཅས་ཀྱིས་རྩི་ནང་ཡང་བཏང་འོང་ཟེར་ཞུ་ནི། ང་བཅས་ཀྱི་བི་ཇི་ལི་100འདི་ད་ལྟོ་ཡང་རིན་མེད་སྟོང་པ་སྦེ་ང་བཅས་ཀྱིས་རྒྱབ་སྐྱོར་ཕུལ་དོ། གཡུས་ཁ་ལས་ཕར་པ་ཝར་ང་བཅས་ཀྱི་གློག་མེ་གི་ཕེསི་གསུམ་པ་འདི་ང་བཅས་ཀྱིས་བཙུགས་ནི་ཨིན་ཟེར་ཞུ་ནི། མི་སེར་འདི་ཚུ་གི་མཐའ་དོན་ལུ་ང་བཅས་ཀྱིས་ལྕགས་ཀྱི་དྲ་མིག་འདི་བཙུགས་ནི་ཟེར་ཞུ་ནི་ལགས། ཏེ་ང་བཅས་ཀྱིས་སྐྱེད་ཡང་ཨ་ཙི་ཅིག་ཏེ་མར་ཕབ་སྦེ་ང་བཅས་ཀྱི་དཔལ་འབྱོར་གོང་འཕེལ་འདི་ཏེ་མ་དངུལ་གྱིས་ར་འགོ་བཙུགས་དགོ་པས་ཟེར་ཞུ་ནི། ལགས། བཀའ་དྲིན་ཆེ་ལགས། ལགས་ལགས་བཀའ་དྲིན་ཆེ་ལགས། ལགས་ད་འདེམས་ངོ་གཞན་མི་ཚུ་གི་ཁ་ཐུག་ལས་ད་ལྟོ་གི་གསལ་ཞུ་ཕུལ་མི་འདི་གུ་དྲི་བ་ཡོད་པ་ཅིན་ལགས་ཕྱག་ཡར་སེང་བཀའ་དྲིན་བསྐྱང་གནང་ཞུ་ནི་ལགས། ལགས་མཉམ་རུབ་ཚོགས་པ་ཁ་ཐུག་ལས། ད་ངེ་གི་དྲི་བ་འདི་ལྟ་བ་ལུ་འབྲེལ་བ་ཡོད་པའི་གི་དྲི་བ་ཅིག་ཨིན་ལགས། ད་སྔོན་མ་འབད་བ་ཅིན་དམངས་གཙོ་ཚོགས་པ་གི་ཏེ་ལྟ་བ་འདི་ཏེ་དབང་ཚད་ཆེར་སྤེལ་ཨིན་པས། ཏེ་ད་རེས་ཀྱི་འདི་ད་སྔར་ལས་ལྷག་པའི་འབྲུག་གི་དམངས་གཙོ་ཚོགས་པའི་དམ་བཅའ་ཨིན་མས། ཏེ་འདི་གཉིས་འབྲེལ་བ་ག་དེ་སྦེ་ཡོད་པས་ན་ཨ་ནི་ཅིག་ལགས། ལགས་སོ་ལགས། དབང་ཚད་ཕྱིར་སྤེལ་ཟེར་མི་འདི་ལོ་15ཚུན་ཚོད་ང་བཅས་དམངས་གཙོ་ཚོགས་པ་གིས་ཏེ་ངོས་ལེན་འབད་དེ་ར་བཞག་ཡི་ཟེར་ཞུ་ནི། དམངས་གཙོ་རིང་ལུགས་ཐོནམ་ད་ལུ་མི་སེར་འདི་ཚུ་གིས་དམངས་གཙོ་གི་ཏེ་ལམ་ལུགས་འདི་ཧ་གོ་དགོ་པས་ཟེར་ཞུ་ནི། ཨ་ནི་ལུ་ཤུགས་བཏོན་ཏེ་གིས་སྦེ་དམངས་གཙོ་ཚོགས་པ་གི་ནམ་དུས་ལུ་ཡང་ཏེ་ང་བཅས་ཀྱི་ས་གནས་གཞུང་གི་མི་འདི་ཚུ་ལུ་གནམ་མེད་ས་མེད་གཙོ་རིམ་སྒྲིག་སྟེ་གིས་སྦེ་དངུལ་ཕོགས་ཡར་སེང་རྐྱབ། ཨ་ནི་འདི་ཚུ་ཆ་མཉམ་ཏེ་དམངས་གཙོའི་རིང་ལུགས་འདི་གོང་འཕེལ་བཏང་ཡི་ཟེར་ཞུ་ནི་ཨིན་ལགས། ལོ་15གི་ཤུལ་ལས་ད་ཅི་ང་ཞུ་ཡི་ལགས། མི་འདི་ཚུ་གིས་ང་བཅས་སྲིད་དོན་ཚོགས་པ་འདི་ཚུ་གིས་ཏེ་བློ་ཕྲང་སྟེ་མི་སླབ་པས་ཟེར། ཚོགས་རྒྱན་གྱི་དོན་དག་ལུ་ཏེ་ས་དང་གནམ་ཏེ་ཡར་མར་འགུམ་བཅུག་སྦེ་གྱིས་བཏངམ་མས་ཟེར། འདི་བཟུམ་མའི་གི་བློ་ལེ་ཤ་གོ་ནི་འདུག་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ལོ་15གི་ཤུལ་ལུ་མི་སེར་ལུ་བློ་གཏད་ཐོབ་ནིའི་དོན་དག་ལུ་ང་བཅས་དམངས་གཙོ་ཚོགས་པ་གིས་ཧེ་མ་འདས་པའི་གི་གཞུང་ནང་ཡང་ང་བཅས་ཀྱིས་གྲུབ་འབྲས་ཐོན་ནུག་ཟེར་ཞུ་ནི། ད་ལྟོ་ར་འབད་དེ་འབད་རུང་ར་ང་བཅས་ཀྱི་འགོ་ཁྲིདཔ་འདི་ཨ་ནི་བློན་ཆེན་བགྲེསཔ་ཚེ་རིང་སྟོབས་རྒྱས་ཁོ་ར་ར་ཨིན་ཟེར་ཞུ་ནི། འདི་དང་གཅིག་ཁར་ལུ་ང་བཅས་ཀྱི་བློན་པོ་དགུ་ཡོད་ལགས། ང་བཅས་དང་གཅིག་ཁར་ལུ་ད་ལྟོ་ཚོགས་ཁང་ནང་ཕྱག་ཞུ་མི་བརྒྱད་དེ་ཅིག་ཡོད་ལགས། ང་བཅས་ཉམས་མྱོང་དང་ལྡན་པའི་གི་ཏེ་ཕྱག་ཞུ་མི་འདེམས་ངོ་འདི་ཚུ་ཡང་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་དམ་བཅའ་ད་དམ་བཅའ་ཟེར་མི་འདི་མི་སེར་གྱིས་དགོ་པའི་གི་ཏེ་གན་རྒྱ་བཟོ་གེ་ཟེར་སླབ་མས་པ་ལགས། ཏེ་གན་རྒྱ་འདི་དམ་བཅའ་ཨིན་མས་ཏེ་ལགས། ཏེ་གན་རྒྱ་ར་བཟོ་མི་དགོ་པས། ང་བཅས་ལུ་ཉམས་མྱོང་ཡོད། ང་བཅས་ལུ་ཧེ་མ་གྲུབ་འབྲས་སྟོན་བཏུབ་པའི་གི་ཏེ་རྐང་རྗེས་ཡོད། ཏེ་དེ་ལས་འཁྲིལ་ཏེ་གིས་ང་བཅས་ཀྱིས་ད་ལྟོ་འབད་དེ་འབད་རུང་ར་ད་བཏུབ་པས། ད་གན་རྒྱ་འདི་མི་དགོ་པས། ང་བཅས་ཀྱིས་དམ་བཅའ་ཕུལ་དོ་ཟེར་ཏེ་ཨ་ནི་སྦེ་ཨིན་ཟེར་ཞུ་ནི་ལགས། ལགས། ལགས། རང་བསྟན་རེ། ལགས། ད་ནཱ་གིས་དམ་བཅའ་ཨིན་ཟེར་གསུངམ་མས་པ་ལགས། དེ་ལས་ང་བཅས་ར་གི་ད་ནངས་པ་གནངས་ཚེ་ད་སི་ཊི་མུ་ལས་པི་ལེན་ཟེར་ལགས། ད་ཐེར་འབུམ་15བཙུགས་ནི་གི་ཡང་གསུངས་ཏེ་ཏེ་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ལགས། ཏེ་ནཱ་གི་གཙོ་འཛིན་གོམས་འདྲིས་ལྟ་སྐོར་ནང་ལས་ཕར་བྱོནམ་ད་ག་ར་ལུ་ད་ང་བཅས་ཀྱི་མ་དངུལ་འདི་གྲ་སྒྲིག་ཡོད་ཟེར་ར་ལགས། ནངས་པ་ར་གཞུང་སྐྱོང་རུང་ར་ཏེ་ང་བཅས་ཀྱིས་མ་དངུལ་འདི་བཏོན་ཆོག་ཆོག་སྦེ་གྲ་སྒྲིག་ཡོད་ཟེར་དེ་སྦེ་ར་གསུངས་ཏེ་ལགས། ཏེ་ང་བཅས་ག་ར་གིས་གོ་ཡི་ལགས། ཏེ་ང་བཅས་ར་གི་ཨ་ནི་མི་སྡེ་གི་སྡེ་ཚན་འདི་ཚུ་ནང་ལས་ཕར་ཡང་དེ་སྦེ་ར་གསུངས་ཏེ་ལགས། དེ་ལས་ཁ་ཙ་ནི་མི་ཡར་ལུ་བི་བི་ཨེསི་ནང་ལུ་ལགས་ཐིམ་ཕུག་ལུ་སྦེ་པར་ཊི་གི་ངོ་ཚབ་འདི་ཚུ་ཨ་ནི་ཁས་བླངས་གསལ་བསྒྲགས་ཀྱི་སྐོར་ལས་རྩོད་འགྲན་ཅིག་ཨ་ནི་གྲོས་བསྟུན་ཅིག་གནངམ་ད་ལུ་ལགས། ད་ཨ་ནི་སྒང་ཡང་ཏེ་ཧེ་མ་འདི་དེ་སྦེ་གསུངས་ཏེ་ལགས། ད་དེ་སྦེ་ཡོད་ཟེར་ལགས། ནཱ་གི་པར་ཊི་གི་ངོ་ཚབ་ཀྱིས་ལགས། ཏེ་གྲ་སྒྲིག་ཡོད་ཟེར་ར་ལོག་ཤུལ་ལས་འབདཝ་ད་ཏེ་བར་མཚམས་ཅིག་ལས་སྦེ་ལོག་འོངམ་སྒང་ལས་ད་འཆར་དངུལ་འདི་གྲ་སྒྲིག་མེད། འཆར་གཞི་འདི་གྲ་སྒྲིག་ཡོད་ཟེར་མས་ལགས། ཏེ་ཨ་ནི་འབདཝ་ད་ལུ་ད་ཡུདཔ་ཐེངས་ཅིག་ཁར་ཨ་ནི་སྦེ་འགྱུར་བཅོས་འགྱོ་སྒང་ལས་ད་ང་ད་ཅི་ང་གིས་ཞུ་ཡི་ནཱ་གིས་ཞུ་སྟེ་ཏེ་མི་སེར་འདི་ཚུ་གིས་ཏེ་ང་བཅས་ཀྱིས་ཤོབ་རྐྱབ་དོ་བཟུམ་སྦེ་གི་ཚོར་སྣང་འདི་ད་ཨ་ནི་གི་དོན་འདི་བྱུངམ་མེན་ན་ཟེར་མི་གི་ང་ལུ་འདི་དོགས་པ་ཅིག་དེ་སྦེ་ཆགས་ཡི། ཏེ་ནཱ་གིས་ཨ་ནི་གི་སྐོར་ལས་དོགས་སེལ་ཅིག་གནང་ཚུགས་པ་ཅིན་ཟེར་ལགས། ཐུགས་བདེན་ཟེར་ཞུ་ནི་ལགས། ང་བཅས་ཀྱི་ལྷན་ཐབས་ཀྱི་མ་དངུལ་འབུམ་15དེ་ཅིག་ཡོད་ཟེར་མི་འདི་ང་བཅས་ཀྱི་འཆར་གཞི་ང་བཅས་རའི་གི་འཆར་གཞི་འདི་དེ་སྦེ་ར་བརྩམས་ཏེ་ཡོད་ཟེར་ཞུ་ནི། འདི་ག་ཏེ་ལས་ལེན་ནི་སྨོ་ཟེར་བ་ཅིན་ང་བཅས་ད་རུང་ར་ཁོ་ར་བསོད་བདེ་བསོད་ནམས་ཀྱིས་སྦེ་ཨིན་མས། ཏེ་འཛམ་བུ་གླིང་ག་ཏེ་ཡང་བསྐོར་ཚར་ཡི་ཟེར་ཞུ་ནི། ང་བཅས་ཀྱིས་གནང་སྦྱིན་སྦེ་ལེན་ནི་སྦེ་ཨིན་ཟེར་ཞུ་ནི་ལགས། ད་ལྟོ་གི་ཚར་25ཕྱིའི་རྒྱལ་ཁབ་ལས་ཕར་བྱོནམ་ད་ལུ་ཁོ་གི་མཇལ་འཕྲད་འདི་ག་ཏེ་ལས་གནང་ཡི་གོ་ཟེར་བ་ཅིན་ཏེ་ག་ར་གཙུག་སྡེ་ཏི་རུ་ཡོད་མི་གི་གཙུག་སྡེ་འདི་ཚུ་མི་ཐེར་འབུམ་ཐེར་འབུམ་གྱི་ཏི་རུ་གི་ཐོག་ཁར་སྡོད་མི་འདི་ཚུ་གཅིག་ཁར་ལུ་ཁོ་གིས་མཇལ་འཕྲད་གནང་སྟེ་གིས་སྦེ་ཏེ་མ་པ་ང་བཅས་འབྲུག་རྒྱལ་ཁབ་ལུ་ཕན་པའི་གི་ཆ་རྐྱེན་ཏེ་མ་རྩ་གཞི་བཙུགས་ཀྱི་དོན་དག་ལུ་ཏེ་གསུང་གྲོས་གནང་པར་བྱོན་དོ་ཟེར་ཞུ་ནི། ཐེར་འབུམ་15འདི་ག་ནི་ཡང་མེན་ཟེར་ཞུ་ནི་སྦེ་ཨིན་ལགས། ཁོ་དགོ་པའི་གི་ནམ་དུས་ནང་ཁོ་ལུ་ཉམས་མྱོང་ཡོད་ལགས། སྟག་བསད་པར་རི་དགོ་ཟེར། ཁོ་ལུ་ཧེ་མ་འདས་པའི་གི་ལོ་ལྔ་ལུ་ཉམས་མྱོང་ཡོད་ཟེར་ཞུ་ནི་སྦེ་ཨིན། ཨིན་ཌི་ཡ་ལས་འབད་དེ་འབད་རུང་ར་ཁོ་གི་མཐུན་ལམ་ལེགས་ཤོམ་སྦེ་ར་ཡོད། ང་བཅས་ར་གི་གཙོ་འཛིན་ཟེར་སླབ་པའི་སྒང་ལས་ཁྱད་རིག་རིག་པ་ཅིག་ཡོད་པ་ཙམ་ཅིག་གིས་མི་བཏུབ་པས་ལགས། རྩ་བ་གསུམ་ལུ་ཕྱག་ཞུ་ཙམ་ཅིག་གིས་མི་བཏུབ་པས། རྩ་བ་གསུམ་ལུ་ཕྱག་ཞུ་དགོ་པ་ཅིན་ཕྱིའི་རྒྱལ་ཁབ་ཀྱི་མི་དང་ཆ་མཐུན་ལམ་དགོ་པས་ལགས། ང་བཅས་ར་གིས་ག་ཅི་ར་འབད་དེ་འབད་རུང་གནས་སྐབས་ཐབས་ཤེས་ག་ནི་ཡང་གྲ་སྒྲིག་ཕུན་སུམ་མ་ཚོགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་གྲུབ་འབྲས་འདི་མི་ཐོན་པས་ཟེར་ཞུ་ནི། ལགས་ལགས། གྲུབ་ཟིན་ཚོགས་པའི་གི་འདེམས་ངོ། ལགས། ད་ཨ་ནི་ལུ་ང་ར་གི་ཁ་ཐུག་ལས་ཁ་སྐོང་ཅིག་ཞུ་དགོ་པས་ཟེར་ཞུ་ནི་ལགས། ལྟ་མ་དགུ་ཐོབ་ནི་གི་ཉེན་ཁ་འདུག་ཟེར་ཞུ་ནི་ལགས། དང་ཞག་ང་བཅས་ར་མར་འདེམས་ཁོངས་ནང་ལས་ཕར་འབད་བ་ཅིན་ཏེ་ནངས་པ་ར་འབད་རུང་ར་གཞུང་སྐྱོང་ནི་གི་དོན་ལས་གྲ་སྒྲིག་ཡོད་ཟེར་མ་དངུལ་འདི་ཚུ་ཏེ་དེ་སྦེ་གསུངས་གནང་ནུག་ཟེར་ཞུ་ནི་ལགས། ཏེ་ང་བཅས་ར་ཡར་སྲིད་འཛིན་འདི་ཚུ་དང་གཙོ་འཛིན་འདི་ཚུ་གིས་ཏེ་མི་མང་རྩོད་འགྲན་གྱི་ལས་རིམ་ནང་འདི་མེན། མ་དངུལ་འདི་དེ་སྦེ་འཚོལ་ཚུགས་མི། ཏེ་འོ་ད་ཕྱིའི་མ་རྩ་གཞི་བཙུགས་འདི་ཏེ་ཕར་ལུ་འཚོལ་བར་འགྱོ་འགྱོཝ་ཨིན་ཟེར། ཏེ་དེ་སྦེ་ཞུ་འབདཝ་ད་ལུ་དུམ་གྲ་ཅིག་ང་བཅས་ར་ཉན་མི་འདི་ཚུ་གི་ཁ་ཐུག་ལས་ཏེ་ད་དོགས་པ་ཅིག་ཆགས་ནི་མས་ཟེར་ཞུ་ནི་ལགས། མགུ་འཐོམ་ནི་མས་ཟེར་ཞུ་ནི་ལགས། ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་ག་ར་གིས་མ་མཁྱེན་མི་ཏེ་མ་དངུལ་འཚོལ་ནི་གི་ཏེ་འགན་ཁུར་འདི་ཏེ་གཞུང་ལུ་ཕོགཔ་ཨིན་ཟེར་ཞུ་ནི་ལགས། ཏེ་ད་ལྟོ་གི་གཞུང་འབདཝ་ད་ལུ་ཏེ་མ་འོངས་ཀྱི་ག་འོང་དེ་གིས་འབད་རུང་ར་ཏེ་ད་རེས་ནཱ་མཉམ་རུབ་ཚོགས་པ་གི་གཞུང་ཨིན་པས་ལགས། ང་བཅས་ལྡོག་ཕྱོགས་ཚོགས་པ་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། ང་བཅས་ཡར་ཚོགས་ཁང་ནང་ཕྱག་ཞུ་དེ་གིས་འབད་རུང་ར་མ་དངུལ་འཚོལ་ནི་གི་འགན་ཁུར་ང་བཅས་ལུ་མེད་ཟེར་ཞུ་ནི་ལགས། དབང་ཆ་མེད་ཟེར་ཞུ་ནི་ལགས། ལགས། བཀའ་དྲིན་ཆེ། ཨ་ནི་བཀའ་དྲིན་ཆེ་ལགས། བཀའ་དྲིན་ཆེ། དུས་ཚོད་ཚང་སོང་ལགས། ད་འདི་ད་དོགས་པ་ཨིན་རུང་ད་ལན་ཕུལ་ནི་གོ་སྐབས་མིན་ནུག། ད་ལོག་ཤུལ་ལས་ང་བཅས་ར་སྐུ་མགྲོན་ནང་ལས་ཕར་བྱོན་སྦེ་འབདཝ་ད་ཨ་ནི་སྐབས་ལུ་དོགས་སེལ་མཛད་གནང་ཟེར་ཞུ་ནི་ལགས། ད་དམངས་གཙོ་ཚོགས་པའི་ཁ་ཐུག་ལས་ཅིག་ག་ཞུ་དེ་དགོ་ཟེར་བ་ཅིན་ད་ཅི་ད་ང་བཅས་ར་ གཞུང་གཡོག་འདི་ཚུ་ལུ་ཏེ་ཁྱིམ་དང་འདི་ཚུ་གནང་ནི་གི་ཏེ་འདི་ད་རེས་ཁས་བླངས་གསལ་བསྒྲགས་ནང་ཚུད་དེ་ཡོད་ཟེར། ད་གཞུང་གཡོག་མང་ཤོས་ར་སང་ལང་སྟེ་འདུག་ལགས། ག་དེམ་ཅིག་སྦེ་དམངས་གཙོ་པ་གཞུང་སྐྱོང་ཐོབ་པ་ཅིན་ཁྱིམ་ཅིག་ཐོབ་ནི་འདྲས་ཟེར། ད་ང་བཅས་གཞུང་གཡོགཔ་ཚུ་གི་རེ་འདོད་འདི་ཁྱིམ་དང་ས་དྲག་སྟེ་གི་སྦེ་ཐིམ་ཕུག་སྤ་རོ་དང་ཕུན་ཚོགས་གླིང་བཟུམ་ཚུ་ནང་དགོ་མི་གི་ཨ་ནི་ཙང་ཙང་འདི་གནང་ནི་འདི་ཨ་ནི་ཚུ་ནང་ལས་ཕར་གནང་ནི་ན་འདི་གནང་ཐབས་ཅིག་ག་དེ་སྦེ་ཨིན་ན། ཁྱིམ་གྱི་སྐྱིན་འགྲུལ་འདི་ཚུ་གནང་ལོ། ད་ས་དང་ཁྱིམ་དྲག་སྟེ་སྦེ་གནང་ནི་ན་སྐྱིན་འགྲུལ་ག་དེ་སྦེ་འདི་གི་ཨ་ནི་ཅིག་ད་གཞུང་གཡོག་ཚུ་གནམ་མེད་ས་མེད་སང་ལང་སྟེ་འདུག་པ་ལགས། ཨ་ནི་ཅིག་མཁྱེན་དགོཔ་ཁག་ཆེ་ལགས། ལགས་ལགས། ང་བཅས་གསུང་གྲོས་གནངམ་ད་ལུ་དང་པ་ར་ང་བཅས་ཀྱིས་ཏེ་མ་དངུལ་འདི་གནང་སྦྱིན་སྦེ་འཚོལ་ནི་གི་ཨིན་ལགས། ཨ་ནི་འདི་མ་རྩ་སྦེ་སྡོད་འོང་ཟེར་ཞུ་ནི་སྦེ་ཨིན། གཉིས་པ་ལུ་ང་བཅས་ཀྱིས་ཁ་འབག་འབད་དེ་འབད་རུང་འདྲ་ང་བཅས་རི་ཨེལ་ཨེསི་ཊེཊ་ཟེར་སླབ་པས་ལགས། ཨ་ནི་ཁྱིམ་རྐྱབ་མི་འདི་ཚུ་ལུ་ཨ་ནི་འདི་ཚུ་ལུ་ང་བཅས་ཀྱིས་ཏེ་མ་དངུལ་བྱིན་ཏེ་གི་སྦེ་ཁྱིམ་ཐོག་བཞི་བཞི་ལྔ་ལྔ་ལམ་ལུགས་དང་འཁྲིལ་ཏེ་གི་རྐྱབ་སྟེ་གི་སྦེ་ཏེ་དེ་ལུ་ཁོང་ར་གི་ཏོ་ལོབ་ཀྱི་འོས་འབབ་དང་འཁྲིལ་ཏེ་གི་དངུལ་ཕོགས་ཀྱི་འོས་འབབ་དང་འཁྲིལ་ཏེ་གི་སྐྱེད་བརྒྱ་ཆ་4་སྦེ་ལོ་ངོ་གསུམ་ཅིག་ནང་བཏབ་སྟེ་གི་སྦེ་ང་བཅས་ཀྱིས་དེ་སྦེ་བཞག་སྟེ་ཡོད་ཟེར་ཞུ་ནི་སྦེ་ཨིན། ད་ལྟོ་ང་བཅས་ཀྱི་མི་གིས་ཏེ་ད་དང་པ་ཅིག་ལུ་དངུལ་ཕོགས་ཉུང་། གཉིས་པ་ལུ་ཏེ་སྐྱེད་སྦོམ། གསུམ་པ་ལུ་དེ་བཟུམ་མ་དངུལ་གྱི་ཏེ་བུ་ལོན་ལེན་ནི་གི་ས་གོ་མ་པ་ལས་ར་མེད་འབད་ཞིནམ་ལས་བརྟེན་ཏེ་གི་སྦེ་ཏེ་ད་ལྟོ་ག་གིས་ཡང་སྤྱོད་མ་ཚུགས་པས་ཟེར་ཞུ་ནི། ད་ལྟོ་རེམ་རྙིངམ་ཉོ་མི་འདི་ཚུ་ག་ར་དཀའཝ་སྤྱད་དེ་གི་སྦེ་ང་བཅས་ར་གི་དུས་གཏན་འཇགས་ཀྱི་སྐྱེད་སྦོམ་ད་བརྒྱ་ཆ་ལས་13 15་ཨ་ནི་སྦེ་བྱིན་ཏེ་སྦེ་ཏེ་དེ་སྦེ་སྡོད་ནུག་ཟེར་ཞུ་ནི་སྦེ་ཨིན། གནས་སྟངས་འདི་ད་ད་རེས་ཀྱི་གནས་སྟངས་སྦེ་ཟེར་ང་བཅས་ར་དང་པ་ར་ཨ་ནི་གི་དོན་དག་ཡོད་ལགས། ང་བཅས་ཀྱི་ད་ཁྱིམ་ནང་ཡོདཔ་འདྲཝ་ཅིག་འབད་བ་ཅིན་མི་འདི་ཚུ་ཕྱི་རྒྱལ་ཁབ་ལས་ཕར་ས་མི་ལང་ཟེར་ཞུ་ནི་སྦེ་ཨིན། ཕྱི་རྒྱལ་ལུ་མི་འགྱོ་ཟེར་ཞུ་ནི་ཨིན། རང་གི་ཁྱིམ་ཅིག་ཡོད། ཨ་ནི་ནང་ན་ལུ་འགོ་བཙུགས་ས་ས་གོ་ཅིག་ཡོད་ཞིནམ་ལས་ཞི་གཡོགཔ་འདི་ཚུ་ད་ལྟོ་ཚུན་ཚོད་ག་ཏེ་ལས་འབད་དེ་འབད་རུང་ར་ཏེ་འདི་ཚུ་ཏེ་ཆ་ཚང་མ་པ་ལས་མེད་པར་དཀའཝ་སྤྱད་སྡོད་ནི་འདི་གིས་ང་བཅས་ཀྱིས་ལོགས་སུ་སྦེ་ར་ཕུལ་མི་འདི་ཨ་ནི་ཨིན་ཟེར་ཞུ་ནི་ཨིན་པས་ལགས། ལགས་ལགས་བཀའ་དྲིན་ཆེ། ད་ཧ་ལམ་དུས་ཚོད་ཚང་སོང་ལགས། ད་སྐར་ཆ་5་དང་ཅིག་ར་མས། དེ་འབདཝ་ལས་བརྟེན་ཏེ་གིས་སྦེ་ད་དྲི་བ་ཞུ་བ་ཅིན་ལན་གྱི་གོ་སྐབས་གནམ་མེད་ས་མེད་ཅིག་མི་འོང་ནི་མས། ད་ང་བཅས་ར་ནཱ་ད་ཁས་བླངས་གསལ་བསྒྲགས་གུ་ལུ་གསལ་ཞུ་ཕུལ་ནི་གི་གོ་སྐབས་འདི་འབྲུག་མཐུན་སྒྲིལ་ཚོགས་པ་ལུ་ཨིན་མས་ཞུ་ནི། འབྲུག་མཐུན་སྒྲིལ་ཚོགས་པའི་ཁ་ཐུག་ལས་སྐར་མ་4་གི་གསལ་ཞུ་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ད་རིས་ག་ནི་བ་གལ་ཆེ་བའི་གི་ཉིནམ་རྒྱལ་རབས་དང་ལྡན་པའི་སྤྱི་ཚོགས་བཞི་པ་རྒྱལ་ཡོངས་ཚོགས་འདུ་གི་ས་ཐོག་གི་གསལ་བསྒྲགས་འདི་ནང་ལུ་བྱོན་གནང་མི་སྐུ་མགྲོན་ཆེ་འབྲིང་ཆུང་གསུམ་ག་ར་ལུ་དང་པ་ར་ང་རང་གི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ་ལགས། ད་ཐད་ཀར་དུ་ཏེ་ང་རང་གི་སྲིད་དོན་ཚོགས་པ་གི་སྐོར་ལས་ཏེ་མཁྱེན་མི་ཡོངས་ལུ་ཐུགས་ཀྱི་དྲན་གསོ་བཟུམ་ཅིག་དང་མ་མཁྱེན་མི་ཡོངས་ལུ་ངོ་སྤྲོད་བཟུམ་ཅིག་སྦེ་ཞུ་དགོཔ་ཅིག་འབད་བ་ཅིན་མ་གཞི་ང་བཅས་འབྲུག་མཐུན་སྒྲིལ་ཚོགས་པ་ཁ་ཐུག་ལས་ནཱ་བུ་ལུ་ཕུལ་ནི་བཅའ་ནི་ག་ནི་ཡང་མེད་ཟེར་ཞུ་ནི་ལགས། ཨིན་རུང་ར་ད་ང་བཅས་ཀྱི་ལོ་གསུམ་གསུམ་བཞི་བཞི་དེ་རེ་ཀོ་བིཌ་19་ནད་ཡམས་ཀོ་བིཌ་19་གི་ནང་དུ་ནང་ལུ་ཏེ་དེ་སྦེ་སྡོདཔ་ད་ལུ་ཏེ་ང་བཅས་ག་ར་གིས་མ་མཁྱེནམ་མ་ཁྱབ་ཅིག་མེད་ཟེར་ཞུ་ནི་ལགས། ཏེ་ད་རིས་ནངས་པ་འབད་ཚེ་དཔལ་འབྱོར་གྱི་ནད་ཡམས་འདི་མེད་ཟེར་ཞུ་ནི་ལགས། ད་ཨ་ནི་གི་དོན་དག་ལུ་ང་བཅས་ཀྱི་ཁ་ཐུག་ལས་འབྲུག་མི་ཆེ་འབྲིང་ཆུང་གསུམ་རྒན་གཞོན་བར་གསུམ་ག་ར་ལུ་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་ཉི་ཟེར་དཔལ་འབྱོར་ཟེར་མི་འདི་ཕུལ་དོ་ཟེར་ཞུ་ནི་ལགས། ཉི་ཟེར་དཔལ་འབྱོར་ལུ་བརྟེན་ཏེ་གིས་སྦེ་ང་བཅས་འབྲུག་པའི་གི་མི་སེར་འདི་ཚུ་འབྲུག་གཞུང་རྩ་བ་གསུམ་ག་ར་འདི་གིས་མགུ་མི་ཐོན་ག་ཟེར་མནོ་བསམ་བཏང་སྟེ་གིས་སྦེ་ནཱ་བུ་ལུ་ཆ་འཇོག་བཟུམ་ཅིག་སྦེ་ཏེ་ང་བཅས་ཀྱིས་ཉི་ཟེར་དཔལ་འབྱོར་འདི་ཕུལ་དོ་ཟེར་ཞུ་ནི་ལགས། སན་ནོ་མིགསི་ཟེར་མི་འདི། ད་སན་ནོ་མིགསི་ཟེར་མི་འདི་ད་མང་ཤོས་ཅིག་གིས་ད་རིས་ནངས་པ་ང་བཅས་ར་ཧ་མ་གོ་བས་ཨིན་ན་ཡང་ཅིན་ཏེ་ཞེ་དྲག་སྦེ་ར་དེ་སྦེ་ར་སླབ་ཨིན་ན་མ་ཨ་ཙི་ཅིག་མགུ་འཐོམ་སུ་ཅིག་སྦེ་ཡར་སོ་བཟུམ་ཅིག་སྦེ་འདུག་ཟེར་ཞུ་ནི། ཨིན་རུང་ར་ད་ལྟོ་གོ་སྐབས་ཅིག་ལེན་ཏེ་གིས་སྦེ་ང་རང་གི་ཁ་ཐུག་ལས་ཁ་གསལ་སྦེ་ཞུ་དགོཔ་ཅིག་འབད་བ་ཅིན་ད་འདི་མ་གཞི་སན་ནོ་མིགསི་ཟེར་མི་འདི་ང་བཅས་ཀྱིས་པུས་མོ་གུ་ལས་འཐུ་སྟེ་སྦེ་བཟོ་བཟོཝ་དང་བསམ་བསམ་ཅིག་ས་དང་པོ་ལས་མེན་ཟེར་ཞུ་ནི་ལགས། དང་པ་ར་ང་བཅས་ར་གི་མི་སེར་འདི་ཚུ་དང་གཅིག་ཁར་ཚུལ་མཐུན་སྦེ་ར་ཏེ་བསྟུན་གྲོས་འབད་ཡི་ཟེར་ཞུ་ནི། དེའི་ཐོག་ཁ་ལུ་རྩ་ཁྲིམས་ཆེན་མོ་གི་དགོངས་དོན་ལྟར་དུ་ཨིན་ཟེར། དེ་གིས་མ་ཚད་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་བཟང་པོ་ལམ་སྟོན་བཟང་པོ་འདི་ཚུ་ག་ར་བཅུད་བསྡུས་ཏེ་གིས་སྦེ་དེ་ལས་སྦེ་སན་ནོ་མིགསི་ཟེར་སྦེ་བཞེངས་ནུག་ཟེར་ཞུ་ནི་ལགས། དེ་ང་བཅས་ཀྱི་འབྲུག་པའི་མི་གི་ཁྱད་ཆོས་བཟང་པོ་ཅིག་མེན་ལགས། རིག་པ་གསརཔ་ཅིག་མེན་ལགས། ག་ར་གིས་ངེ་ར་ཡིད་ཆེས་བསྐྱེད་དགོཔ་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་ལགས། ད་ནཱ་བུ་ལུ་ཆ་འཇོག་ཅིག་ང་བཅས་ཀྱིས་ འབྲུག་མཐུན་སྒྲིལ་ཚོགས་པ་ཁ་ཐུག་ལས་ག་ཅི་གྲ་སྒྲིག་ཡར་སོ་ཡི་ཟེར་བ་ཅིན་མཐུན་སྒྲིལ་ཨེཔས་འདི་ང་བཅས་ཀྱིས་བཟོ་ཚར་ཡི་ཟེར། ད་རེས་ནངས་པ་ག་ར་གིས་སྤྱོད་པའི་སྒང་ཡོད་ཟེར་ཞུ་ནི་ལགས། ཧ་ལམ་མི་སྟོང་ཕྲག་ལས་སྟོང་ཕྲག་བཅད་དེ་གིས་སྦེ་ད་རེས་ནངས་པ་ཨ་ནི་ལག་ལེན་འཐབ་པའི་སྒང་འདུག་ཟེར་ཞུ་ནི། ཨ་ནི་འདི་ནཱ་བུ་ལུ་ཆང་ཅིག་དང་འདྲཝ་སྦེ་ཕུལ་དོ། འབྲུག་མི་ག་ར་གིས་བཞེས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་ང་བཅས་ཀྱི་འབྲུག་མཐུན་སྒྲིལ་ཚོགས་པ་གི་ངོ་རྟགས་འབད་བ་ཅིན་གུང་ཁྲི་དུམ་ཉིམ་ཨིན་ལགས། ང་རྒྱལ་ཕྲག་དོག་ཞེ་སྡང་འདི་ཚུ་ག་ནི་ཡང་མེད་ཟེར་ཞུ་ནི་ལགས། འདི་རང་བཞིན་ལྷུན་གྱིས་གྲུབ་པའི་གི་ངོ་རྟགས་ཅིག་ཨིན་ཟེར་ཞུ་ནི། ཏེ་གཞི་རྩ་འབད་བ་ཅིན་མ་མཁྱེན་མ་ཁྱབ་ཅིག་མེད། འབྲུག་མཐུན་སྒྲིལ་མི་སེར་བསྟུན་གྲོས་ཟེར། ཏེ་སྤྱི་འོག་དང་པ་ཟེར། ཏེ་སྤྱི་འོག་དང་པ་གུ་ལུ་ཏེ་ང་བཅས་འབྲུག་མཐུན་སྒྲིལ་ཚོགས་པ་གི་འདེམས་ངོ་ཡོད་རིགས་ཟེར་རྣམས་ག་ར་ང་བཅས་ར་གི་རྒྱལ་ཁབ་མཐའ་དབུས་མེད་པར་བསྐོར་ཏེ་གིས་སྦེ་ཏེ་མི་སེར་འབད་སར་བཅར་ཏེ་གིས་སྦེ་ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ཚུ་ལེགས་ཤོམ་སྦེ་ར་སྒྲུབ་ཚུགས་ཅི། ཏེ་གཙོ་བོ་ར་ཏེ་ནཱ་བུ་གིས་ཏེ་ང་བཅས་ལུ་ཡོན་ཏན་གནང་བ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་ལགས། ད་ང་བཅས་ཀྱི་གཞི་རྩ་འབད་བ་ཅིན་འབྱུང་བ་བཞི་ལུ་གཞི་བཞག་སྟེ་གིས་སྦེ་བཟོ་སྟེ་ཡོད་མི་འདི་ཀུན་གྱིས་མཁྱེན་ཟེར་ཞུ་ནི་ལགས། ས་ཆུ་མེ་རླུང་། ལགས་བཀའ་དྲིན་ཆེ་ལགས། ནཱ་གི་དུས་ཚོད་ཁར་གསུང་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ད་འདེམས་ངོ་གཞན་མི་ཚུ་གི་ཁ་ཐུག་ལས་འབྲུག་མཐུན་སྒྲིལ་ཚོགས་པ་གིས་ད་ལྟོ་གསལ་ཞུ་ཕུལ་མི་འདི་གུ་དྲི་བ་ཡོད་པ་ཅིན་ལགས་ཕྱག་ཡར་སེང་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། དྲི་བ་ག་ལས་ཡོད་དེ་འབད་རུང་ལགས། མ་པ་ད་རིས་ནཱ་ད་ལྟོ་ནཱ་འདི་མ་གསུངས། དེ་འབདཝ་ད་ད་མཐུན་སྒྲིལ་གྱི་འདེམས་ངོ་མ་ལྷོདཔ་ཅིག་གིས་ར་ད་ང་ཁས་བླངས་གསལ་བསྒྲགས་ནང་མར་ཨོསི་ཊེ་ལི་ཡ་ལུ་སྦེ་སྨན་ཁང་ཅིག་གཞི་བཙུགས་འབད་ནི་གི་སྐོར་ལས་གསུངས་དེས་ལགས། ཏེ་ཨ་ནི་འབདཝ་ད་ལུ་ད་མར་བཙུགས་ནི་ཟེརཝ་ད་ད་ལྟོ་གི་གནས་སྟངས་ནང་འབད་བ་ཅིན་ཏེ་ང་བཅས་ར་གི་ཕྱི་ཨ་ནི་མེན་པ་ལགས་མ་རྩ་གཞི་བཙུགས་འབད་ནི་འདི་ཏེ་ང་བཅས་ར་རྒྱལ་ཁབ་ནང་འཁོད་ནང་མེན་པར་ཕྱི་ཁར་འབག་ནི་གི་སྐོར་ལས་གསུངམ་མས་ལགས་ནཱ་བ། ད་ཨ་ནི་ནང་འཁོད་ནང་འབག་མི་འདི་ཕྱི་ཁར་འབགཔ་འདི་ཨ་ཙི་ཙི་ཁེ་ཕན་ཆེ་ག་ཟེར་ལགས། ཅིག་དྲི་བ་ཅིག་ཨ་ནི་ལགས། ཏེ་དེ་ལས་ཨ་ནི་མར་སྨན་ཁང་མར་གཞི་བཙུགས་འབད་ནི་ཟེརཝ་ད་ནཱ་བུ་གིས་ལེགས་ཤོམ་སྦེ་ཞིབ་འཚོལ་གནང་གནངམ་འོང་མནོ་བའི་རེ་བ་ཡོད་ལགས། ཏེ་སྨན་ཁང་འབད་བ་ཅིན་ད་སྦོམ་ཤོས་ག་དེམ་ཅིག་ཨིན་ན། ཏེ་མི་འབད་བ་ཅིན་ད་ང་བཅས་འབྲུག་པའི་མི་ཨ་ནི་གསོ་བ་གི་ཁྱད་ཆོས་མེད་མངམ་ར་མང་འདུག། ཏེ་ག་ར་མར་ལུ་གཡོག་ནང་བཙུགས་ནི་ཟེར་མི་གི་ལོ་རྒྱུས་སྦེ་གསུངས་དེས་པ་ལགས། ཨ་ནི་འབད་བ་ཅིན་ད་ཨ་ནི་འདི་ག་དེ་སྦེ་ག་དེམ་ཅིག་ཡོད་ག། ཏེ་ང་བཅས་ད་སྨན་ཁང་ཟེར་བ་ཅིན་ད་སྨན་ཁང་འབད་བ་ཅིན་ད་མི་ཧ་ལམ་སྟོང་ཕྲག་ལྷགཔ་སྦེ་གི་ཨ་ནི་གཡོགཔ་དགོཔ་གི་ཨ་ནི་མེན་ལགས། ཏེ་ཨ་ནི་འབདཝ་ད་ནཱ་བུ་གིས་ཞིབ་འཚོལ་ཅིག་ག་དེ་སྦེ་འབད་དེ་ལས་ང་བཅས་ར་ད་ཁེ་ཕན་ཅིག་ག་དེམ་ཅིག་འོང་ག་ཨ་ནི་ག་ར་རྩིས་ག་ར་ཕབ་གནང་གནངམ་འོང་། ཏེ་ཨ་ནི་སྐོར་ལས་ཨ་ཙི་ཙི་གསལ་ཏེ་གསུང་གནང་ཟེར་ལགས། ལགས་བཀའ་དྲིན་ཆེ་ལགས། ཏེ་ཨོསི་ཊེ་ལི་ཡ་སྨན་ཁང་གི་བིའུ་འདི་གི་སྐོར་ལས་དེའི་སྐོར་ལས་ང་རང་གིས་ཤེས་ཤེས་མཐོང་ཤེསཔ་ཅིག་ནཱ་བུ་ལུ་ཞུ་དགོ་པས་ཟེར་ར་ས་ལང་སྟེ་སྡོད་སྡོདཔ་ཨིན་ལགས། ད་ཨོསི་ཊེ་ལི་ཡ་གི་སྨན་ཁང་གི་བིའུ་འདི་མ་པ་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ང་བཅས་ནཱ་ལས་ཁོག་པ་ནང་ལས་བཏོན་བཏོནམ་ག་ནི་མེད། ག་ར་ཞིབ་འཚོལ་མཐུན་རྐྱེན་འབད་ཞིནམ་ལས་རྐྱངམ་ཅིག་བཟོ་བཟོཝ་ཨིན་ཟེར་ཞུ་ནི་ལགས། ད་འདི་ཏེ་རྣམ་རྟོག་ག་ཅི་ལུ་སླབ་སྨོ་ཟེར་བ་ཅིན་འདི་མར་གཞི་བཙུགས་འདི་ག་དེ་སྦེ་འབད་ནི་སྨོ་ཟེར་བའི་གི་ལོ་རྒྱུས་མས་ལགས། ང་བཅས་ཀྱི་ཁ་ཐུག་ལས་འབད་བ་ཅིན་ནཱ་ལས་ཟད་འགྲོ་གཏང་དགོཔ་ཅིག་ག་ནི་ཡང་མེད་ཟེར་ཞུ་ནི་ལགས། ང་བཅས་ཀྱིས་ཐབས་དང་གནས་སྐབས་བསྟུན་ཏེ་གིས་སྦེ་མར་ཨོསི་ཊེ་ལི་ཡ་གི་ནང་ལུ་སྡོད་མི་ང་བཅས་ཀྱི་འབྲུག་པའི་མི་འདི་ཚུ་ཧ་ལམ་སྟོང་ཕྲག་30་ལྷགཔ་སྦེ་འདུག་ལགས། དེ་ཚུ་ལུ་ཤེར་ཧོལ་ཌར་ཏེ་ང་བཅས་ཀྱིས་བགོ་བཤའ་རྐྱབ་མི་སྦེ་ཏེ་བྱིནམ་འདྲཝ་ཅིག་འབད་བ་ཅིན་ཁོང་ལུ་ཡང་ཁེབ་ས་ཅིག་ཐོན་དོ་ལགས། དེ་བཟུམ་སྦེ་ད་འདི་ནང་ལས་བརྒྱ་ཆ་ལས་བརྒྱ་ཆ་ཁོང་ལུ་སྤྲོད་ནི་ཨིན་ན་ཟེར་བ་ཅིན་དེ་ཡང་མེན་ཟེར་ཞུ་ནི་ལགས། བརྒྱ་ཆ་ལས་ཅིག་དེ་འབད་བ་ཅིན་བརྒྱ་ཆ་ལས་49་དེ་ཅིག་ང་བཅས་ར་གི་འབྲུག་པའི་མི་འདི་ཚུ་ལུ་སྤྲོད། དེ་ལས་51་དེ་ཅིག་ཏེ་རོགས་མར་ཨོསི་ཊེ་ལི་ཡན་གྱི་མི་སེར་འབད་རུང་ར་གཞུང་ལུ་འབད་རུང་འབད་ཅི་རུང་ར་ཏེ་བགོ་བཤའ་འདི་ཁོང་ཚུ་ལུ་སྤྲོད་ད་པ་ཅིན་དེ་གིས་ར་ཏེ་ང་བཅས་མ་ཚད་ཏེ་གཞི་བཙུགས་འབད་ཚུགས་ནི་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི། ད་གཅིག་འདི་ང་བཅས་ཀྱི་མར་ཨོསི་ཊེ་ལི་ཡ་ལུ་འགྱོ་མི་མི་འདི་ཚུ་ག་དེམ་ཅིག་འདུག་ག། ཨ་ནཱ་ལུ་ག་དེམ་ཅིག་བཙུགས་ནི་སྨོ་ཟེར་བའི་གི་ལོ་རྒྱུས་མས་ལགས། ད་ཨོསི་ཊེ་ལི་ཡ་གི་སྨན་ཁང་གཅིག་ནང་ལུ་ད་ཞིབ་འཚོལ་འབད་བལྟ་འབདཝ་ད་ལུ་ཧ་ལམ་ང་བཅས་ཀྱི་འབྲུག་པའི་མི་140་དེ་ཅིག་ཡོད་ཟེར་ཨིན་མས་ལགས། ཏེ་ང་རང་གིས་འདི་འབདཝ་མེད། དེ་རུང་གིས་སླབ་ད་གོ་གོ་རྐྱངམ་ཅིག་ཨིན་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་གི་དོན་དག་ལུ་དམིགས་ཏེ་གིས་སྦེ་ཏེ་ད་རེས་ནངས་པ་ང་བཅས་ཨོསི་ཊེ་ལི་ཡ་ནང་འགྱོ་མི་འདི་ཚུ་མི་ག་ར་སེམས་དགའ་སྟེ་གིས་ཉམས་དགའ་འགྱོ་མི་ག་ཡང་མིན་འདུག་ལགས། མར་ཡོད་ཞིནམ་ལས་ག་ར་ནང་དོག་སྟེ་གིས་སྦེ་སྡོད་མི་ཙང་ཙང་ཨིན་མས་ཟེར་ཞུ་ནི། ཏེ་ཨ་ནི་འདི་ཚུ་གི་སྐྱིད་སྡུག་ལུ་བལྟ་སྟེ་གིས་སྦེ་ཏེ་ང་བཅས་ར་ནཱ་ལས་གལ་སྲིད་ག་དེམ་ཅིག་སྦེ་འབྲུག་མཐུན་སྒྲིལ་ཚོགས་པ་གཞུང་སྐྱོང་ཐོབ་འདྲཝ་ཅིག་འབད་བ་ཅིན་ཏེ་ཁོང་ཚུ་ལུ་ཞབས་ཏོག་ཟེར་རུང་ འདི་གིས་ཕན་ཐོགས་ནི་མས་ཟེར་མནོ་བསམ་བཏང་སྟེ་གིས་སྦེ་ཏེ་ཐག་བཅད་བཅུགཔ་ཨིན་མས་ཟེར་ཞུ་ནི་ལགས། ལགས་ལགས་ལགས། མི་སེར་དམངས་གཙོའི་ཚོགས་པ་ཁ་ཐུག་ལས། མཐུན་སྒྲིལ་ཚོགས་པ་གི་ཏེ་ཁས་བླངས་གསལ་བསྒྲགས་ནང་ང་བཅས་ར་གི་ལྷན་རྒྱས་གདན་ས་འདི་ཏེ་འཛོམས་ཁང་བཟུམ་ཅིག་ནང་ལུ་ཏེ་བསྒྱུར་བཅོས་འབད་ནི་གི་ཞིབ་འཚོལ་འབད་དེ་གིས་སྦེ་ཏེ་དེ་སྦེ་ཏེ་གྲོས་བསྟུན་ཐོན་ཡི་ཟེར་བའི་གི་ཏེ་དང་ཤ་རྩོད་བསྡུར་ལེ་ཤ་ར་བྱུང་ཡི་ལགས། ཨ་ནི་རྩོད་བསྡུར་འདི་ནང་ལུ་ང་ར་གིས་ལེགས་ཤོམ་སྦེ་ཉན་ཏེ་བལྟཝ་ད་ལུ་ཏེ་ངོས་ལེན་ག་གིས་ཡང་འབད་མི་མིན་འདུག་པ་ལགས། ད་ཡར་གྱི་གཙོ་འཛིན་འདི་ཚུ་གི་ནང་ལས་ཡང་གཅིག་གིས་ཡང་ངོས་ལེན་མ་འབད་ཟེར་ཞུ་ནི་སྦེ་ཨིན། ཏེ་ཞིབ་འཚོལ་འདི་ག་དེ་སྦེ་ཡར་སོཔ་ཨིན་ན་ཏེ་ཁྱོད་ར་གིས་ག་བཟུམ་ཅིག་ཏེ་ཐུགས་བསམ་བཞེསཔ་ཨིན་ན་ཨ་ནི་ཁྱོད་ར་གི་བསམ་འཆར་ཅིག་འདི་གུ་ང་བཅས་ལུ་གསུང་གནང་ཟེར་ཞུ་ནི་སྦེ་ཨིན། ལགས་བཀའ་དྲིན་ཆེ་ལགས། ལྷན་རྒྱས་གདན་ས་འདི་ཞབས་ཏོག་གདན་ས་ལུ་བསྒྱུར་བཅོས་འབད་ནི་ཟེར་བའི་གི་ལོ་རྒྱུས་ཅིག་མས། ད་འདི་ག་ཏེ་ལས་ཐོན་ཡི་ཟེར་བ་ཅིན་འདི་ད་ང་བཅས་ར་གི་ད་རེས་ནངས་པ་ལགས་བོད་ཀྱི་གནམ་སྡེ་ནང་ལུ་ཏེ་ང་བཅས་ཚོགས་སྡེ་དང་ཚོགས་སྡེ་གི་སྦུག་ནང་ལུ་ཏེ་གནམ་མེད་ས་མེད་ཏེ་བསྟུན་གྲོས་ཅིག་མ་ཚུགས་པའི་གི་དཀའ་ངལ། དེ་བཟུམ་སྦེ་ལྷན་ཁག་དང་ལྷན་ཁག་གི་སྦུག་ནང་ལུ་ཏེ་ཕུན་སུམ་ཚོགས་མ་ཚུགས་པའི་གི་དཀའ་ངལ། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཞབས་ཏོག་ཞུ་ས་གི་ས་གོ་འདི་མི་སེར་ཨིན་མས་ལགས། ཏེ་མི་སེར་འདི་ཚུ་གིས་ཞབས་ཏོག་ཐད་ཀར་དུ་ཐོབ་མ་ཚུགས། ཡུན་ཐག་རིང་འབད་ནི་འདི་གིས་ཏེ་ང་བཅས་ཀྱིས་ཏེ་ལྷན་རྒྱས་གདན་ས་འདི་ཞབས་ཏོག་གདན་ས་ལུ་བསྒྱུར་བཅོས་འབད་དེ་གིས་སྦེ་མི་སེར་དམངས་ལུ་ཞབས་ཏོག་འདི་ཐད་ཀར་དུ་ཕུལ་ཚུགས་པ་ཅིན་ཟེར་ཏེ་མནོ་བསམ་བཏང་སྟེ་གིས་སྦེ་ཏེ་ཨ་ནི་ལས་ལྟ་དྲངས་ཏེ་གིས་སྦེ་ཏེ་ཁོང་གིས་ལྷན་རྒྱས་གདན་ས་འདི་ཞབས་ཏོག་གདན་ས་ལུ་བསྒྱུར་བཅོས་འབད་ནི་ཟེར་བཟོ་བཟོཝ་མས་ཞུ་ནི་ལགས། དེ་འབདཝ་ད་ལུ་ད་ལྷན་རྒྱས་གདན་ས་འདི་ཞབས་ཏོག་གདན་ས་ལུ་བཟོ་ནི་འབདཝ་ད་ལུ་ད་ནཱ་མར་བཞུགས་མི་ང་བཅས་ར་གི་བློན་པོ་འདི་ཚུ་འདི་ནང་ལས་ཏེ་བཏོན་བཏང་ནི་ཁྱིམ་ཕར་སྤོ་ནི་ཟེར་མེན་མེན་པ་ལགས། སོ་རང་ཕར་ལས་ཀྱི་ཕར་ཡོད་མི་སྦོ་ལོགས་ཁར་ཡོད་མི་ག་ར་གཅིག་ཁར་སྦེ་ཏེ་ཨིང་སྐད་ནང་ལས་སྦེ་ཞུ་བ་ཅིན་ཀོ་ལེ་བོ་རེ་ཊིབ་ལི་ལཱ་འབད་ཚུགསཔ་འདྲཝ་ཅིག་འབད་བ་ཅིན་ཟེར། ད་ཨ་ནི་འབད་ནི་འདི་གིས་མི་སེར་འདི་ཚུ་ལུ་ཞབས་ཏོག་འདི་ཐད་ཀར་དུ་ཕུལ་ནི་གི་དོན་དག་ལུ་ཨིན་ཟེར་ཞུ་ནི་ལགས། ལགས། གཞན་མི་ཁ་ལགས་ལགས། འབྲུག་ཕུན་སུམ་ཚོགས་པའི་ལགས་ལགས། ད་ཐུང་ཅིག་སྦེ་གསུང་དགོ་ནི་མས་ལགས། ལགས་ལགས། ད་ཅི་ཨ་ནི་ཕྱི་རུ་ཁམས་ཅིག་ཁར་ང་བཅས་མོང་སྒར་འདེམས་ཁོངས་ཀྱི་རྩེད་འགྲན་གྱི་སྐབས་ལུ་ཏེ་ནཱ་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་ཏེ་ད་གྲོང་གསེབ་ཀྱི་ནང་ལས་ཕར་ཁྱིམ་སྡེ་ཁྱིམ་མེད་མི་འདི་ཚུ་ལུ་ཏེ་སྡེ་ཁྱིམ་རྐྱབ་ཕུལ་ནི་ཟེར་དེ་སྦེ་ཞུ་གནང་དེས་ཟེར་ཞུ་ནི་ལགས། ཨ་ནི་འདི་ག་དེ་སྦེ་ཨིན་ན་ཅིག་ཏེ་ནཱ་ལུ་གསལ་ཞུ་ཅིག་ཕུལ་ཚུགས་པ་ཅིན་ལགས། འདི་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་མི་དབང་མངའ་བདག་རིན་པོ་ཆེ་གི་ཁེ་དབང་བཟུམ་ཅིག་སྦེ་ལགས། ཏེ་འདི་གུ་ལུ་མི་སྡེ་ལས་ཚོགས་དང་ཏེ་ད་ལགས། ཨ་ནི་ཚུ་སྦེ་ཞབས་ཏོག་ཞུ་ཨིན་པས་ཟེར་ཞུ་ནི་ལགས། ལགས། ཐུགས་བདེན་ལགས། མ་པ་ཏེ་ཞུ་མ་ད་དུས་ཚོད་ཚང་ར་ཚང་ས་འདི་འབདཝ་ལས་ད་ངེ་གི་དུས་ཚོད་འདི་ཚུ་ཨ་རྟག་ར་ད་ཨ་བོ་ལུ་ཕུལ་དགོ་པས། ད་སྐར་མ་གཉིས་ཡོད་པས། ད་ཨ་ནི་འབདཝ་ད་དུས་ཚོད་ཀ་ཀར་ཅིག་ཨ་ནཱ་སྐར་མ་གཅིག་ཕུལ་གེ་ལགས། ད་ནཱ་ལགས་བཀའ་དྲིན་ཆེ་ལགས། ནཱ་གིས་གསུང་དོ་བཟུམ་སྦེ་ར་ཨིན། མ་པ་ང་བཅས་ཀྱི་ཁ་ཐུག་ལས་མོ་ཌུ་ལར་ཧའུསི་སྦེ་5000་དེ་ཅིག་བཟོ་སྟེ་གིས་ཕུལ་ནི་སྦེ་ཡོད་ཟེར་ཞུ་ནི། དེ་སྦེ་བཟོ་དགོ་མི་འདི་ཡང་སོ་ར་མ་པ་ཨིན་ནི་འདི་ནཱ་གིས་གསུང་དོ་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གི་སྐྱིད་སྡུག་གིས་སྦེ་དེ་ལས་རྣམ་པ་རྒྱབ་སྐྱོར་གནང་བ་གནང་ས་ར་འདུག་ལགས། ཨིན་དེ་གིས་འབད་ས་ཅིག་རུང་དེའི་ཐོག་ཁར་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་གཙོ་བོ་ག་ཅི་ལུ་བརྟེན་སྨོ་ཟེར་བ་ཅིན་རྒྱལ་ཡོངས་དགའ་སྐྱིད་དཔལ་འཛོམས་བརྟེན་མས་ལགས། ག་ར་དགའ་ཏོག་ཏོ་བདེ་ཏོག་ཏོ་ཞི་བདེ་དང་ལྡན་སྦེ་སྡོད་དགོ་པས་ཟེར་ཞུ་ནི་ལགས། ཨིནམ་ད་ལུ་དེ་བཟུམ་ལུ་གནས་མ་ཚུགས་མི་ལེ་ཤ་འདུག་ལགས། ད་ཨ་ནི་གིས་འབད་ནི་དེ་གིས་ང་བཅས་ཀྱི་ཁ་ཐུག་ལས་ཏེ་མོ་ཌུ་ལར་ཧའུསི་5000་དེ་ཅིག་ཕུལ་ཚུགས་པ་ཅིན་ཟེར་ད་ཨ་ནི་ལགས་ཟེར་སྦེ་ཞུ་ནི་ལགས། ལགས་བཀའ་དྲིན་ཆེ། ད་ང་ར་གི་དྲི་བ་འདི་ད་ང་བཅས་འབྲུག་མཐུན་སྒྲིལ་ཁ་ཐུག་ལས་ག་ཏེ་ར་འབད་རུང་ཡང་ལྷན་རྒྱས་གདན་ས་འདི་ཞབས་ཏོག་གི་ད་ལྟེ་བ་ཅིག་སྦེ་གདན་ས་ཅིག་སྦེ་བཟོ་ནི་ཟེར། ད་ང་བཅས་མི་ག་ར་ད་ཧ་ལམ་ཅིག་ད་ཞབས་ཏོག་གི་ལྟེ་བ་ད་ཞབས་ཏོག་ཨ་རྟག་དང་མ་འདྲ་བའི་ཞབས་ཏོག་ག་བཟུམ་ཅིག་ཕུལ་ནི་ཨིན་ན་ཟེར། ད་མ་གཞི་གིས་ད་ད་ལྟོ་འདས་པའི་གཞུང་གསུམ་གྱི་ཁ་ཐུག་ལས་ཞབས་ཏོག་འདི་ཚུ་མ་འདྲཝ་མ་འདྲཝ་སྦེ་ལེ་ཤ་ཕུལ་ཏེ་གི་འདུག་ལགས། ཏེ་སྒོ་ཕྱི་ལས་ཀྱི་ཞབས་ཏོག་ལོ་ག་ཅི་ལོ་ཟེར་མིང་ཡང་མ་འདྲཝ་བཏགས་ཏེ་ད་རེས་ལྷན་རྒྱས་གདན་ས་གི་ཞབས་ཏོག་འདི་ཨ་རྟག་དང་མ་འདྲ་བའི་ཞབས་ཏོག་ག་བཟུམ་ཅིག་ཕུལ་ནི་གི་ཞབས་ཏོག་ཅིག་སྨོ་ལགས་འདི། ད་ད་ཅི་གོང་ལས་ཞུ་དོ་བཟུམ་ཅིག་ར་ཨིན་ཟེར་ཞུ་ནི་ལགས། དེ་གི་ལན་སོ་སོ་ཅིག་སྦེ་གནང་ཚུགས་པའི་ཅིག་ངེའི་ཁ་ཐུག་ལས་མེད། ཨིན་དེ་གིས་འབད་ས་ཅིག་རུང་ང་གིས་ཤེས་ཤེསཔ་མཐོང་ཤེསཔ་ཧ་གོ་གོཝ་འདི་ཏེ་གཙོ་བོ་ར་ང་བཅས་ཀྱིས་ཏེ་ཞབས་ཏོག་འདི་མི་མང་ལུ་ཕུལ་དོ་ལུ་ཐད་ཀར་དུ་ཕུལ་དགོ་པས། ཏེ་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱིས་ཞབས་ཏོག་ཕུལ་ནི་གི་དོན་དག་ལུ་ཏེ་མཁས་མཆོག་འདི་ཚུ་གཅིག་ཁར་འཛོམས་དགོ་པས་ལགས། ཏེ་བསྟུན་གྲོས་འབད་དགོ་པས་ལགས། ཏེ་བསྟུན་གྲོས་མ་འབད་བར་ད་དཔེར་ན་འབད་བ་ཅིན་ད་ལྷན་ཁག་གཅིག་གིས་འབད་མི་འདི་ལྷན་ཁག་གཅིག་གི་ནང་ལུ་ཆ་ཨ་ནི་འབད་མ་བཏུབ་འབད་བའི་སྒང་ལས་ཏེ་ང་བཅས་ར་གི་མི་སེར་ལུ་ཞབས་ཏོག་ལེན་མི་འདི་ཚུ་ལུ་སྟབས་མ་བདེཝ་ལེ་ཤ་ཅིག་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་ཁ་ཐུག་ལས་ད་གལ་སྲིད་ག་དེམ་ཅིག་སྦེ་འབྲུག་མཐུན་སྒྲིལ་ཚོགས་པ་འདི་ས་ཐོབ་གྲུབ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཁ་ཐུག་ལས་ཏེ་ལྷན་རྒྱས་གདན་ས་འདི་ཞབས་ཏོག་གདན་ས་སྦེ་ཏེ་ཕྱག་ཞུ་ནི་སྦེ་ཨིན་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ་ལགས། ད་སྐར་ཆ་10དང་ཅིག་ར་མས། ད་དྲི་བ་ཞུ་སྟེ་འབད་བ་ཅིན་ལན་གྱི་དུས་ཚོད་མིན་འདུག་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ནཱ་ལས་གོ་སྐབས་འདི་འབྲུག་ཕུན་སུམ་ཚོགས་པ་ལུ་ཨིན་པས་ཞུ་ནི། ད་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ཏེ་སྐར་མ་4གི་ཏེ་ཚོགས་པའི་གི་ཁས་བླངས་དང་ལྟ་བ་གུ་ཏེ་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ད་རེས་འབྲུག་ཕུན་སུམ་ཚོགས་པའི་མོང་སྒར་རྫོང་ཁག་སྐྱེངས་མཁར་ཝེ་རིང་ལ་འདེམས་ཁོངས་ཀྱི་འདེམས་ངོ་རིག་འཛིན་རྒྱ་མཚོ་རང་གི་ཁ་ཐུག་ལས་འབྲུག་པའི་མི་སེར་ཡོངས་དང་ལྷག་པར་དུ་སྐྱེངས་མཁར་དང་འགྱུར་མེད་གུང་འདུ་དང་སི་ལམ་བི་ས་གླིང་བཅས་རྒེད་འོག་ལྔ་གི་མི་སེར་རྒྱལ་ཁབ་ནང་འཁོད་དང་ཕྱིའི་རྒྱལ་ཁབ་ཀྱི་ས་གནས་ག་ཏེ་ལས་ཕར་བཞུགས་ཡོད་དེ་གིས་འབད་རུང་དང་པ་ར་མི་ངོ་རང་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན། དེ་དང་གཅིག་ཁར་ལུ་འདས་པའི་ལོ་ངོ་15གི་རིང་ལུ་འབྲུག་ཕུན་སུམ་ཚོགས་པ་ལུ་རྒྱབ་སྐྱོར་གནང་མི་དང་འདེམས་ངོ་རང་ལུ་བཅུ་ཕྲག་གཅིག་གི་རིང་ལུ་རྒྱབ་སྐྱོར་གནང་སྟེ་གིས་སྦེ་འབྲུག་གི་རྩ་བ་གསུམ་ལུ་ཕྱག་ཕྱི་ཞུ་ནི་གི་གོ་སྐབས་ཐོབ་མི་འདི་ལུ་ཁ་ཙམ་ཚིག་ཙམ་མེན་པར་སེམས་ཀྱི་གཏིང་ལས་ར་བཀའ་དྲིན་བསམ་བསམ་ས་ར་ཡོད་ཟེར་ཞུ་ནི་ཨིན། དུས་ཅི་དབྱིན་ལོ་2023དང་24སྤྱི་ཚོགས་བཞི་པའི་གི་སྐབས་ལུ་ཡང་འབྲུག་ཕུན་སུམ་ཚོགས་པ་དང་འདེམས་ངོ་རང་གི་ཁ་ཐུག་ལས་ལོག་སྟེ་ར་བཅའ་མར་གཏོགས་དོ་ཟེར་ཞུ་ནི་ཨིན། ད་སྙན་ཞུ་ཕུལཝ་དང་གཅིག་ཁར་ལུ་འབྲུག་པའི་མི་སེར་ཡོངས་ཀྱི་སྐུ་མདུན་ལུ་ལོག་སྟེ་ར་རྒྱབ་སྐྱོར་ཞུ་ནི་གི་དོན་ལས་ཕྱག་དབང་བཅར་དོ་ཟེར་ཞུ་ནི་ཨིན། ང་བཅས་ར་འབྲུག་ཕུན་སུམ་ཚོགས་པའི་གི་ལྟ་བ་འདྲ་མཉམ་དྲང་བདེན་གྱི་ཐོག་ལས་མི་སྡེ་དཔལ་འབྱོར་གོང་འཕེལ་བཏང་སྟེ་རྒྱལ་ཁབ་ཀྱི་རང་དབང་སྲུང་སྐྱོབ་སྒྲིང་སྒྲིང་བཟོ་ནི་དང་རྩ་བརྟན་རང་དབང་སྲུང་སྐྱོབ་སྒྲིང་སྒྲིང་དང་རྩ་བརྟན་བཟོ་ནི། གཅིག་མཐུན་དང་གཅིག་སྒྲིལ་གྱི་ཐོག་ལས་མི་སྡེ་བདེ་སྐྱིད་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་ལྡན་པའི་གི་མི་སྡེ་བཟོ་ནི་འདི་ཨིན་ཟེར་ཞུ་ནི་ཨིན་ལགས། གོང་མའི་ཐུགས་ཀྱི་དགོངས་བཞེད་ཟེར་རུང་འདྲ་མི་སེར་གྱི་རེ་བ་རེ་ཆ་ཟེར་རུང་འདི་ཨིན་ཟེར་ཞུ་ནི་ཨིན་ལགས། ཨ་ནི་སྒྲུབ་ནི་གི་དོན་ལུ་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ཁས་བླངས་གཙོ་ཅན་དག་པ་ཅིག་ནཱ་ལས་མར་ཞུ་བ་ཅིན། དང་པ་དཔལ་འབྱོར་གོང་འཕེལ་ལེགས་བཅོས་འབད་ཞིནམ་ལས་དབྱིན་ལོ་2034གི་ནང་འཁོད་ནང་ལུ་འོང་འབབ་ཆེ་བའི་གི་གནས་རིམ་ནང་ལུ་བསྐྱལ་ཞིནམ་ལས་རང་མགོ་རང་འདྲོངས་སྒྲུབ་ནི། གཉིས་པ་སྒེར་སྡེ་ལུ་གྲོགས་རམ་འབད་ནི། ད་ལྟོ་ཡོད་པའི་གི་སྲིད་བྱུས་དང་ཁྲིམས་ལུགས་ལམ་ལུགས་འདི་ཚུ་ལེགས་བཅོས་འབད་ཞིནམ་ལས་དངུལ་འབྲེལ་སེམས་ཤུགས་མཐུན་རྐྱེན་དང་ཁོང་ལུ་ངེས་པར་དུ་དགོ་པའི་གི་ལྷན་ཐབས་མ་དངུལ་ཐ་ན་སྐྱེད་ཆུང་བའི་གི་སྐྱིན་འགྲུལ་ལས་འགོ་བཙུགས་ཏེ་གིས་སྦེ་ཏེ་རྒྱབ་སྐྱོར་འབད་ཞིནམ་ལས་སྒེར་སྡེ་གོང་འཕེལ་བཏང་ནི་ཟེར་ཞུ་ནི་ལགས། གསུམ་པ་སོ་ནམ་པ་ཚུ་ལུ་རྒྱབ་སྐྱོར་འབད་ནི། མི་སེར་སོ་ནམ་པ་ཚུ་ལུ་ལོ་ཐོག་རི་དྭགས་སེམས་ཅན་ཚུ་ལས་ཉེན་སྲུང་འབད་ནི་ལུ་རྒྱབ་སྐྱོར་དང་དེ་ལས་ས་གཞི་འཛིན་སྐྱོང་འཐབ་ནི། དེ་གུ་ལུ་འབྲུ་སྣ་དགུ་དང་དངུལ་ཐོག་ལྡུམ་ར་ཡར་དྲག་བཏང་སྟེ་གིས་སྦེ་ཁོང་ར་གི་ཐོན་སྐྱེད་འདི་ཚུ་ག་ར་ང་བཅས་ར་རྒྱལ་ཁབ་ཀྱི་ནང་ན་ལུ་ཁེ་ཕན་ཡོདཔ་སྦེ་བཙོང་ཚུགས་པའི་གི་ཚོང་ལམ་བཟོ་ནི་ཟེར་ཞུ་ནི་ལགས། དེ་དང་འདྲཝ་སྦེ་ར་ཕྱིའི་རྒྱལ་ཁབ་ལས་ཕར་བཙོང་སྟེ་གིས་འབད་རུང་ར་ཐོགས་ཆགས་མེདཔ་སྦེ་གོང་ཚད་ལེགས་ཤོམ་སྦེ་ཐོབ་སྦེ་བཟོ་ནི་གི་བཟོ་སྟེ་གིས་སྦེ་འོང་འབབ་ཡར་དྲག་བཏང་ནི་འདི་ལུ་རྒྱབ་སྐྱོར་ཕུལ་ནི་ཟེར་ཞུ་ནི་ལགས། བཞི་པ་ལྟ་བཤལ་གྱི་སྲིད་བྱུས་འགྱུར་བ་འབད་ཞིནམ་ལས་ལཱ་གཡོག་གི་གོ་སྐབས་དང་ཕྱི་དངུལ་གསོག་འཇོག་འབད་ནི། ལྔ་པ་བརྡ་དོན་འཕྲུལ་རིག་རྒྱ་སྐྱེད་དང་ཡར་དྲག་བཏང་ནི། དྲུག་པ་ཚོང་ལཱ་ཆུང་བ་དང་ཕྲ་རབ་ལུ་རྒྱབ་སྐྱོར། བདུན་པ་བཟོ་གྲྭ་འཕྲུལ་ཁང་གསརཔ་བཙུགས་ནི་དང་ད་ལྟོ་ཡོད་མི་ཚུ་ལུ་རྒྱ་སྐྱེད་འབད་ནི། དེ་ལས་བརྒྱད་པ་བཟོ་སྐྲུན་ལས་སྡེ་ཚུ་ལུ་ཡང་རྒྱབ་སྐྱོར་དང་ཁྲོམ་ཚོགས་གོང་འཕེལ་འཐུང་ཆུ་དང་ཞིང་ཆུ་ཤེས་རིག་གི་སྤུས་ཚད་དང་གསོ་བའི་གི་ཞབས་ཏོག་ཡར་དྲག་བཏང་ནི། བཟའ་འཐུང་ཉེན་སྲུང་འབད་ནི་དང་ཆོས་དང་ལམ་སྲོལ་ལུ་ཞབས་ཏོག་ཞུ་ནི་ལ་སོགས་པ་གཞན་དང་གཞན་ཡང་ཁས་བླངས་ལེ་ཤ་ཅིག་ར་ཡོད་རུང་ར་ད་རེས་དུས་ཚོད་མེད་པ་ལས་བརྟེན་ཏེ་གིས་སྦེ་ཏེ་ང་གིས་གནམ་མེད་ས་མེད་ག་ར་ཞུ་མི་ཚུགས་པས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ད་ལྟོ་ཚུན་ཚོད་ཀྱི་བར་ན་ལུ་ཁས་བླངས་ཕུལཝ་ད་ལུ་འཕྲལ་གྱི་བདེ་ཐབས་དང་ཕུགས་ཀྱི་བཙན་ཐབས་ལུ་དམིགས་ཏེ་གིས་སྦེ་ར་ཁས་བླངས་འདི་ཚུ་ག་ར་དེ་སྦེ་ར་ཕུལ་དོ་ཟེར་ཞུ་ནི་ལགས། ནཱ་ལས་ཕར་འབད་དེ་གིས་འབད་རུང་ར་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ཆོས་ཀྱི་ནང་ལས་འབད་བ་ཅིན་འཕྲལ་ད་ལྟ་བར་ཆད་སེལ་ནི་དང་ཕྱི་མ་འབད་བ་ཅིན་ངན་སོང་གསུམ་ལས་སྒྲོལ་ཚུགས་པའི་གི་ཐར་ཚུགས་པའི་གི་ཁས་བླངས་བཟུམ་ཅིག་སྦེ་ཕུལ་དོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། དུས་ཚོད་ཁར་གསུང་གནང་མི་ལུ་བཀའ་དྲིན་ཆེ་ཞུ་གེ། ད་སྐར་མ་6གི་ཏེ་འདེམས་ངོ་ཚུ་གི་བར་ན་དྲི་ལན་གྱི་ལས་རིམ་འདི་ཏེ་དྲི་བ་ཡོད་པ་ཅིན་ཕྱག་ཡར་སེང་བཀའ་དྲིན་བསྐྱང་གནང་ལགས། ལགས། འབྲུག་མཐུན་སྒྲིལ་གྱི་ཁ་ཐུག་ལས། ལགས་ལགས། མ་པ་དམིགས་བསལ་གྱི་དོན་དུ་ཨིན། མ་ད་ནཱ་འདེམས་ངོ་སྦེ་ཧ་ལམ་ལོ་བཅུ་ཕྲག་ལངམ་སྦེ་ར་ཕྱག་ཞུ་ཡི་ཟེར་ཞུ་ནི་ལགས། ད་དེ་ལུ་ང་བཅས་ཀྱི་ཁ་ཐུག་ལས་ཡིད་ཆེས་ངེས་ར་སྦོམ་སྦེ་ར་ཡོད་ཟེར་ཞུ་དོ། ད་ང་ར་གི་ཁ་ཐུག་ལས་ཀྱི་དྲི་བ་ཟེར་རུང་མེན། ཏེ་ནཱ་ལུ་ཏེ་མི་སེར་ལུ་གསལ་བཤད་ཕུལ་ནི་གི་གོ་སྐབས་ཅིག་ཕུལ་དོ། ཏེ་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱིས་ད་རེས་ནངས་པ་ག་གིས་ར་འབད་ཟེར་ཅི་རུང་ར་དཔལ་འབྱོར་གོང་འཕེལ་བཏང་ནི་གི་དོན་དག་ལུ་ཏེ་ག་ར་གཙོ་རིམ་འདི་འདི་ར་ཨིན་མས་ཟེར་ཞུ་ནི། ད་ ད་གཅིག་འདི་ནཱ་གི་ཁས་བླངས་གསལ་བསྒྲགས་ནང་ལུ་ཧེ་མ་གི་ནང་ཡང་ཡོད། ཏེ་ད་རེས་འདི་ནཱ་མ་མཇལ། ང་བཅས་སྐྱེས་མཁར་ཝེ་རིང་ལ་གི་འདེམས་ཁོངས་ནང་ལུ་ཕན་ཐོགས་ཤོས་ག་ཅི་ར་འབད་དེ་གི་འབད་ས་ཅི་རུང་ར་ཏེ་ང་བཅས་ཀྱི་སྐུ་རིང་གོང་རིང་གི་ལོ་རྒྱུས་འདི་ལགས། ད་ད་ལྟོ་གི་མེན་ཟེར་ཞུ་ནི། ད་ཨ་ནི་འདི་ག་དེ་སྦེ་ལུས་སོ་ཡི་ན་ག་ཅི་སྦེ་ལུས་སོ་ཡི་ན་ཡང་ཅིན་ཨ་ནི་གི་གནས་ཚུལ་འདི་ག་ཏེ་ལས་ཕར་ལྷོད་དེ་ཡོད་ག་ཨ་ནེམ་ཅིག་གསུང་ཚུགས་པ་ཅིན་ཟེར། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་འབྲུག་ཕུན་སུམ་ཚོགས་པ་གི་ཁྱད་ཆོས་ཟེར་རུང་འདྲ་ང་བཅས་ཀྱི་ཉམས་མྱོང་ཟེར་རུང་འདྲ་གཞན་སྲིད་དོན་ཚོགས་པ་དང་མ་འདྲ་མི་ཅིག་ང་བཅས་ར་ད་ལྟོ་འཕྲལ་འཕྲལ་གྱི་དཀའ་ངལ་ག་ཅི་ཨིན་ན་སེལ་ནི་དང་མ་འོངས་བུ་གཞི་གི་ལྡོག་སྟེ་སྒྲུབ་ནི་འདི་ཨིན་ཟེར་ཞུ་ནི་ལགས། ད་ཨ་ནི་ལྡོག་སྟེ་སྒྲུབ་ནི་ཟེརཝ་ད་ལུ་ང་བཅས་ཀྱི་གློག་མེ་ལས་འགུལ་ང་བཅས་ཀྱི་ངོ་རྒོལ་ལུ་ལྔ་བཙུགས་ཡི་ཟེར་ཞུ་ནི་ལགས། ཏེ་ལྔ་གི་ནང་ལས་གཉིས་འདི་ང་བཅས་ཀྱིས་སྒྲུབ་ཚུགས་ཅི་ཟེར་ཞུ་ནི་ལགས། ཏེ་གསུམ་འདི་ད་ལྟོ་ཡང་སྒྲུབ་མ་ཚུགས་ཟེར་ཞུ་ནི་ལགས། ད་སྐུ་རིང་གོང་རིང་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་འབྲུག་རྒྱལ་ཁབ་དང་ཁྱིམ་ཚང་རྒྱ་གར་རྒྱལ་ཁབ་མཐུན་ལམ་ཅན་གྱི་རྒྱལ་ཁབ་ང་བཅས་གཉིས་ང་བཅས་རྒྱལ་ཁབ་གཉིས་མཐུན་འབྲེལ་གྱི་ཐོག་ལས་འབད་ཞིནམ་ལས་ཏེ་གློག་ཤུགས་མེ་ག་ཝཊ་10000་བཟོ་ནི་གུ་ལུ་ཏེ་གན་ཡིག་བཟོ་སྟེ་གི་སྦེ་ཏེ་གློག་མེ་དེ་སྒང་ལུ་ཏེ་ད་ལས་འགུལ་10་ཏེ་ང་བཅས་ཀྱིས་འགོ་བཙུགས་དགོ་པའི་གན་ཡིག་ནང་ལུ་དེ་སྦེ་ཡོད་ཟེར་ཞུ་ནི་ལགས། གློག་མེ་ལས་འགུལ་10་གྱི་ནང་ལས་ཏེ་ད་གཅིག་སྐུ་རིང་གོང་རིང་ཨིན་ཟེར་ཞུ་ནི་ལགས། འདི་རྒྱལ་ཁབ་གཉིས་ཀྱི་མཐུན་འབྲེལ་གྱི་ཏེ་ལས་འགུལ་ཨིན་ཟེར་ཞུ་ནི་ལགས། ཨིན་ཊར་གོ་ཝར་མེན་ཊལ་མོ་ཌེལ་ཟེར། ད་ཨ་ནི་འབདཝ་ད་ལུ་ཏེ་དེ་སྒང་ལས་ར་2009་ལུ་ར་ང་བཅས་ར་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་གཙོ་རིམ་སྒྲིག་སྟེ་གི་སྦེ་ཏེ་ད་ཁ་གསལ་གྱི་སྙན་ཞུ་འདི་ཚུ་ག་ར་འགོ་བཙུགས་ཡི་ཟེར་ཞུ་ནི་ལགས། འགོ་བཙུགས་ཏེ་གི་སྦེ་མཇུག་ཡང་བསྡུ་ཡི་ཟེར་ཞུ་ནི་ལགས། མཇུག་བསྡུ་བའི་གི་མཐའ་མ་ལུ་དེ་སྒང་གནམ་མེད་ས་མེད་ཀྱི་གོང་ཚད་སྦོམ་སྦེ་ར་འཐོན་ཏེ་གི་སྦེ་ཏེ་ལོག་སྟེ་ར་ཏེ་ད་བསྐྱར་ཞིབ་2012་ལུ་བཀའ་གནང་སྟེ་གི་སྦེ་ཏེ་ད་དེ་སྒང་ལས་ང་བཅས་ཀྱི་གནས་ཡུན་འདི་ཚང་། ཏེ་ང་བཅས་ཀྱི་གློག་མེ་ལས་འགུལ་ལྔ་འགོ་བཙུགས་ཚུགས་ཅི། ཏེ་ད་ང་བཅས་ལོ་10་ཡར་སོ་ཡི་ལགས། ཏེ་གཞུང་གཉིས་བསྡོམས་ཏེ་གི་འབད་རུང་ར་དེ་གི་འཕྲོ་མཐུད་ཀྱི་ཕྱག་ལཱ་འདི་ག་ཏེ་ལུ་ལྷོད་ཅི་ག་ང་གིས་ཞུ་ནི་མེད། ཏེ་ཁོང་གི་ཁ་ཐུག་ལས་ཏེ་སྐུ་རིང་གོང་རིང་འདི་ཕར་བཞག་གཞན་མི་ཚུ་ཡང་ཅིག་ཡང་བཙུགས་མ་ཚུགས་ཟེར་ཞུ་ནི་ལགས། ལགས། ང་བཅས་ར་འབྲུག་མི་མི་སེར་ཡོངས་ཀྱིས་མཁྱེན་ཟེར་ཞུ་ནི་ལགས། ལགས། མཉམ་རུབ་ཀྱི་ཁ་ཐུག་ལས་ཕྱག་ཡར་མར་སེང་གནང་སྟེ་ལགས། ནཱ་གིས་གསུངས་ས་འདི་ང་གིས་མ་གོ། ཨིན་ཏེ་ར་འབད་ས་ཅི་རུང་ནཱ་གི་ཁས་བླངས་གསལ་བསྒྲགས་ནང་ག་དེ་སྦེ་བཀོད་དེ་འདུག་ཟེར་བ་ཅིན་ད་གླ་འཁོར་བཏང་མི་དང་ཊག་བཏང་མི་ཚུ་ལུ་རྒྱབ་སྐྱོར་འབད་ནི་ཟེར་འདུག་ལགས། ཏེ་འདི་ཁ་གསལ་སྦེ་མིན་ནུག། ཨ་ནི་ང་གིས་ཧ་གོ་མ་ཚུགས་ལགས། འདི་ད་རྒྱབ་སྐྱོར་ག་ཅི་བཟུམ་གནང་ནི་ཨིན་ན་ཨ་ནི་གི་ཏེ་དོགས་པ་ཅིག་སེལ་གནང་ཞུ་ནི་ལགས། ལགས་སོ་ལགས། ད་ཐུགས་བདེན་ཟེར་ཞུ་ནི་ལགས། ང་བཅས་ཀྱི་ཁས་བླངས་ནང་ལུ་ཏེ་ཅིག་ང་བཅས་ར་གླ་འཁོར་བཏང་མི་འདི་ཚུ་ལུ་ཏེ་རྒྱབ་སྐྱོར་ཕུལ་ནི་སྦེ་ཡོད་ཟེར་ཞུ་ནི་ལགས། དེ་དང་འདྲཝ་སྦེ་སྣུམ་འཁོར་ཆེ་བ་ཊག་བཏང་མི་འདི་ཚུ་ལུ་ང་བཅས་ཁ་ཐུག་ལས་རྒྱབ་སྐྱོར་ཕུལ་ནི་ཟེར་དེ་སྦེ་ཁས་བླངས་ནང་ཡོད་ཟེར་ཞུ་ནི་ལགས། དེ་ག་ར་གིས་མ་མཁྱེན་མི་དཔལ་འབྱོར་ཟེརཝ་ད་ལུ་ཏེ་ཅིག་ང་བཅས་ར་དཔལ་འབྱོར་ནང་ལུ་ཅིག་ཏེ་ད་འབྲེལ་གཏོགས་སྦོམ་སྦེ་འབད་མི་ཅིག་ཏེ་ཁོང་འགྲུལ་འཁོར་བཏང་མི་འདི་ཚུ་ཨིན་ཟེར་ཞུ་ནི་ལགས། གླ་འཁོར་བཏང་མི་ཨིན་རུང་འདྲ། ཏེ་སྣུམ་འཁོར་ཆེ་བ་ཊག་བཏང་མི་ཨིན་རུང་འདྲ། ཏེ་ཁོང་ཚུ་ཨིན་ཟེར་ཞུ་ནི་ལགས། དཔལ་འབྱོར་གྱི་བཀོད་ནང་ལུ་ཁོང་གནམ་མེད་ས་མེད་ཀྱི་ཁག་ཆེ་བའི་གི་ལས་སྣ་ཅིག་ཨིན་ཟེར་ཞུ་ནི་ལགས། ཏེ་ད་རེས་སྔོན་མ་ང་བཅས་ར་གཞུང་དང་པའི་གི་སྐབས་ལུ་ཁོང་ལུ་རྒྱབ་སྐྱོར་ཕུལ་ནི་ཟེར་མི་འདི་ཏེ་དེ་སྒང་ཁོང་ར་གི་ཁ་ཐུག་ལས་སྣུམ་འཁོར་ཊག་རེ་རེ་ཉོཝ་ད་ལུ་ད་ཐ་ན་ཊེག་སི་ཨིན་རུང་འདྲ་སྣུམ་འཁོར་ཊག་ཨིན་རུང་འདྲ་དེ་སྒང་ལུ་ང་བཅས་ར་སྐྱིན་འགྲུལ་འདི་ག་དེམ་ཅིག་ཐོབ་ཟེརཝ་ད་ལུ་དེ་སྒང་70%་དེ་ཅིག་ཏེ་ང་བཅས་ར་དངུལ་འབྲེལ་ལས་ཁང་ནང་ལས་ཐོབ་ཟེར་ཞུ་ནི་ལགས། བེངཀ་ནང་ལས་ལགས། ཏེ་ད་རེས་འབད་བའི་སྒང་ལས་ཁོང་ལུ་དཀའ་སྡུག་སྦོམ་ཤོས་ཅིག་ཨ་ནི་ཨིན་པས་ལགས། ཁོང་གི་ཁ་ཐུག་ལས་ག་རི་སྔོན་མ་གི་ག་རི་ཚུ་ག་ར་རྒྱབ་སྟེ་ལོག་སྟེ་གསརཔ་ཅིག་སྒྲུབ་གེ་ཟེརཝ་ད་ལུ་ཏེ་ད་ལོན་མ་ཐོབ་པའི་གི་དཀའ་ངལ་ཨིན་པས་ཟེར་ཞུ་ནི་ལགས། དང་པ་སྐྱིན་འགྲུལ་མ་ཐོབ་པའི་གི་དཀའ་ངལ། གཉིས་པ་ཟེརཝ་ད་ལུ་སྐྱིན་འགྲུལ་གྱི་སྐྱེད་འདི་གནམ་མེད་ས་མེད་ཀྱི་མཐོ་སུ་ཅིག་འབདཝ་ལས་བརྟེན་ཏེ་གིས་སྦེ་ཁོང་གིས་ཉོ་མི་ཚུགས་པས་ཟེར་ཨིན་པས་ཟེར་ཞུ་ནི་ལགས། ནི་འབདཝ་ལས་བརྟེན་ཏེ་གིས་སྦེ་མ་པ་ཁོང་ལུ་རྒྱབ་སྐྱོར་ཕུལ་དགོཔ་འདི་གཞན་དང་གཞན་ཡང་ལེ་ཤ་ར་ཡོད་ལགས། དཔེ་འབད་བ་ཅིན་ཊེག་སི་འབད་བ་ཅིན་ཁོང་ར་གི་པར་ཀིང་ཟེར་ས་ཁོངས་འདི་ཚུ་ག་ར་སོ་སོ་སྦེ་བཟོ་སྟེ་ཕུལ་དགོཔ་གི་ལེ་ཤ་ཅིག་ར་ཡོད་ལགས། ཨིན་རུང་ར་ད་ལྟོ་ང་བཅས་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་དམིགས་པ་ངོ་མ་ར་ཅིག་དངུལ་འབྲེལ་ལས་ཁང་འདི་ཚུ་དང་ཚོང་འབྲེལ་གནང་སྟེ་གིས་སྦེ་ཏེ་ལོག་སྟེ་ར་སྔོན་མ་བཟུམ་སྦེ་ར་བཟོ་ཕུལ་ནི་གི་ཏེ་ང་བཅས་ཁས་བླངས་ཨིན་ཟེར་ཞུ་ནི། བཀའ་དྲིན་ཆེ། བཀའ་དྲིན་ཆེ། ད་ཅི་ལས་མི་སེར་དམངས་གཙོ་ཚོགས་པའི་ཕྱག་ཡར་སེང་གནང་སྟེ་ལགས། ལགས་སོ་ལགས། ག་ར་ང་བཅས་ར་ལགས་སོ་ལགས། ག་ར་གྲུབ་འབྲས་ཐོན་ཐོན་མི་གི་ལོ་རྒྱུས་གསུངས་དེས་ཟེར་ཞུ་ནི་ཨིན་ལགས། ངེ་གི་དྲི་བ་འདི་ཏེ་ཁྱོད་རའི་གི་སྲིད་འཛིན་གུ་ཨིན་ཟེར་ཞུ་ནི། ཏེ་ནཱ་ལས་ལན་རྐྱབ་ཚུགས་ག་མི་ཚུགས་ག་མ་ཤེས། ཉམས་མྱོང་དང་ལྡན་པའི་གི་ལོ་15་གི་ནམ་དུས་ནང་ལུ་ལྡོག་ཕྱོགས་འགོ་ཁྲིདཔ་སྦེ་བློན་པོ་ཡང་མཛད་ཅི། འཐུས་མི་ཡང་འབད། ཁོ་རའི་གི་ཕར་རྫོང་ཁག་འདི་གཞལམ་སྒང་ཨིན་མས། ང་བཅས་ཀྱིས་ཞིབ་འཚོལ་འབད་བལྟཝ་ད་ལུ་ཏེ་འདྲ་མཉམ་དང་དྲང་བདེན་ཐོག་ལས་ཀྱི་འདི་གི་སྲིད་བྱུས་ཨིན་མས། ཏེ་ད་ལྟོ་ང་བཅས་ཀྱི་འབྲུག་རྒྱལ་ཁབ་རྫོང་ཁག་20་གི་ནང་ལས་ཏེ་པོ་ཝར་ཊི་ཟེར་སྐྱོ་ཤོས་ར་ང་བཅས་ཀྱི་གཞལམ་སྒང་ཨིན་མས་ཟེར་ཞུ་ནི་སྦེ་ཨིན་ལགས། ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་ པོ་ཝར་ཊི་འདི་12.7ཟེར་ཚག་12.7འདུག་ལགས། ཨ་ནི་ནང་ན་ལས་ད་རྫོང་ཁག་ནང་དབྱེ་བ་དཔྱད་པ་ཁྱོད་ར་གཞལམ་སྒང་ཨིན་མས། ཏེ་ཁོ་གིས་ག་དེ་སྦེ་ཏེ་ད་འབད་དཔ་ཨིན་ན་ཟེར་ཏེ་ལྕོགས་གྲུབ་འདི་ག་དེ་སྦེ་ཐོབ་ག་འདྲ་མཉམ་དྲང་བདེན་སྟོན་བཏུབ་ཨིན་ན་ཟེར་དྲི་བ་ང་ཞུ་དོ་ཟེར་ཞུ་ནི། ལགས་སོ་ལགས། ད་ང་བཅས་ར་འབྲུག་ཕུན་སུམ་ཚོགས་པའི་གི་ཡང་དག་པའི་གི་ལྟ་བ་འདི་ད་ངོ་མ་ར་འབྲུག་རྒྱལ་ཁབ་འདི་ནཱ་ལས་ཕར་སྔར་ལས་ལྷག་སྟེ་གི་སྦེ་དགའ་ཏོག་ཏོ་སྐྱིད་ཏོག་ཏོ་སྦེ་སྡོད་དགོ་པ་ཅིན་འདྲ་མཉམ་དང་དྲང་བདེན་ཟེར་བཙུགས་དགོ་མི་འདི་ཨིན་ཟེར་ཞུ་ནི་ལགས། འདི་ང་བཅས་ར་ཆོས་ཀྱི་ནང་ལས་འདུལ་བ་མདོ་སྡེ་ནང་ལས་ཐོན་པའི་གི་ཡང་དག་པའི་གི་ལྟ་བ་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་ནཱ་དཀའ་ངལ་འདི་མར་ཕབ་འབད་དགོ་པ་ཅིན་ཏེ་ད་གཙོ་འཛིན་གྱི་ས་གོ་འདི་མ་འདྲཝ་ཅིག་སྦེ་བཟོ་ནི་དང་གཞན་ས་གོ་འདི་མར་སར་བཞག་ནི་སྦེ་མེད་ཟེར་ཞུ་ནི་ལགས། ཨ་ནི་ཚུ་ང་བཅས་ཀྱིས་མཁྱེན་དགོ་ཟེར་ཞུ་ནི་ལགས། ཨ་ནི་ཚུ་ང་བཅས་ར་འབྲུག་ཕུན་སུམ་ཚོགས་པའི་གི་ད་ལྟོ་གྲུབ་འབྲས་ཀྱི་ནང་ལས་སྦོམ་ཤོས་ཅིག་ང་བཅས་ར་གཞུང་དང་པའི་གི་སྐབས་ལུ་དབུལ་ཕོངས་ཀྱི་དཀའ་ངལ་འདི་བརྒྱ་ཆ་26ལྷགཔ་ཅིག་ལས་བརྒྱ་ཆ་12གུ་བབས་ཏེ་ཟེར་ཞུ་ནི་ལགས། དེ་འབདཝ་ད་ལུ་ག་ར་འདྲ་མཉམ་སྦེ་བཏང་ཚུགས་ག་ཟེར་བ་ཅིན་དེ་མི་ཚུགས་ཟེར་ཞུ་ནི་ལགས། ཨ་ནཱ་ལས་བརྟེན་ཏེ་གི་སྦེ་རྫོང་ཁག་དག་པ་ཅིག་ཡར་འོང་དག་པ་ཅིག་མར་འོང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། བཀའ་དྲིན་ཆེ། ད་ང་ར་དང་གཅིག་ཁར་འབྲེལ་བ་འཐབ་ནི་གི་ཏེ་སྐར་མ་གཉིས་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་རའི་ཁ་ཐུག་ལས་དྲི་བ་བཟུམ་ཅིག་འབད་བ་ཅིན་མ་གཞི་ད་ད་ཅི་ནཱ་གི་ཁས་བླངས་ནང་ལུ་གསུང་ཡང་གསུངས་ཏེ་སོ་ནམ་ལས་བརྟེན་ཏེ་གི་སྦེ་ཏེ་ཚོང་ལམ་འདི་ཚུ་ང་བཅས་ར་འབྲུག་པའི་གི་མི་སེར་ཚུ་ལུ་གནམ་མེད་ས་མེད་ཏེ་རྒྱ་ཆེ་ཏོག་ཏོ་སྦེ་འཆར་གཞི་བརྩམ་ནི་གི་ལོ་རྒྱུས་གསུངས་ཏེ་ཨིན་རུང་ཡང་ད་ང་བཅས་ར་ནཱ་མོང་སྒར་རྫོང་ཁག་ནང་འོང་སྟེ་བལྟ་འབདཝ་ད་ལུ་ད་འདེམས་ཁོངས་ཚུ་གི་སྡེ་ཁག་ལས་ཏེ་ད་རེས་ཀྱི་ཏེ་ད་ནཱ་བུ་བཞུགས་སའི་གི་ས་གནས་ཚུ་ནང་ལུ་ཨ་ཙི་ཙི་འདི་ཚོང་ལམ་འདི་ཚུ་སྐྱོ་སུ་ཅིག་ཡོདཔ་སྦེ་ང་ར་གིས་འདི་དེ་སྦེ་མཇལ་ཡི་ཟེར་ཞུ་ནི་ལགས། ད་མི་སེར་འདི་ཚུ་ཏེ་ཚོང་ལམ་ལེགས་ཤོམ་མེདཔ་ལས་བརྟེན་ཏེ་གི་སྦེ་ཚོད་བསྲེ་འདི་ཚུ་ཡང་རིང་། དེ་ལས་ཏེ་གཞན་དང་གཞན་ཡང་མི་དང་གཅིག་ཁར་འབྲེལ་བ་ལེགས་ཤོམ་མེད། འདི་ཚུ་ཅིག་ག་དེ་སྦེ་ལེགས་སོ་མེན་ན། ད་ལས་ཕར་དམིགས་བསལ་གྱིས་རང་གི་འདེམས་ཁོངས་ནང་ལུ་ཏེ་སྐྱེས་མཁར་བའི་རིང་ལ་གི་འདེམས་ཁོངས་ནང་ལུ་ག་དེ་སྦེ་མཛད་ནི་གི་འཆར་གཞི་ཡོད་ག། ཨ་ནི་ཅིག་ཡང་ལགས་ཁས་བླངས་ནང་ལུ་ག་དེ་སྦེ་ཚུད་དེ་ཡོད་ག། ལགས་སོ། ད་ཨ་ནི་གི་ཐད་ཁར་ལྷོདཔ་ད་ལུ་ང་བཅས་ར་ད་རེས་ནངས་པ་དེང་སང་གི་ནང་ལུ་སྟབས་བདེཝ་མ་བདེཝ་སྦོམ་ཤོས་ཅིག་ཨ་ནི་ཨིན་པས་ཟེར་ཞུ་ནི་ལགས། ཁ་མཐོ་སར་འགྱོ་ཡར་གྱི་ང་བཅས་ར་མཐུན་རྐྱེན་འདི་ཚུ་སྐལ་བ་འདི་ཚུ་བཙོང་མ་ཚུགས་པའི་གི་ལོ་རྒྱུས་རི་བོའི་གི་ལོ་རྒྱུས། ང་ར་ནཱ་འདེམས་ཁོངས་ནང་བཅར་བ་ཅིན་ཏེ་མར་ལས་མར་ང་བཅས་ར་ས་མཚམས་བདའ་སྟེ་གི་འགྱོཝ་ད་ལུ་སྔོན་མ་འབད་བ་ཅིན་ཤ་ར་ར་འགྱོ་ཆོག་ཟེར་ཞུ་ནི་ལགས། ཏེ་ད་རེས་ནངས་པ་སྟབས་བདེཝ་མ་བདེཝ་ལེ་ཤ་ཅིག་འདུག་ཟེར་ཞུ་ནི་ལགས། ད་ཨ་ནི་ཚུ་ང་བཅས་ར་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ཏེ་ད་ཐད་ཀར་གྱི་འདྲ་མིན་སྣ་ཚོགས་འཆར་གཞི་འདི་ཚུ་ལེ་ཤ་ཅིག་ར་ང་བཅས་ཉམས་མྱོང་ཡོད་པ་ལས་བརྟེན་ཏེ་གི་སྦེ་མིག་གིས་མཐོང་ལག་པ་གིས་བཟུང་བ་ལས་བརྟེན་ཏེ་གི་སྦེ་ང་བཅས་ལེ་ཤ་ཅིག་འབད་ཚུགས་ཟེར་ཞུ་ནི་ལགས། གཅིག་ང་བཅས་ར་མར་བསམ་གྲུབ་ལྗོངས་མཁར་ལུ་འགྱོ་དགོ་པས་ལགས། འགྱོ་བ་ཅིན་ནཱ་ངང་ལམ་ལས་བརྒྱུད་དེ་གི་སྦེ་ཕར་ཨོག་ཤཱན་ཟེར་སླབ་ཨིན་པས་ལགས། རིན་བསྡུར་གྱི་དོན་ལས་ལགས། ཏེ་ཕར་ལུ་ཧབ་ཏེ་ཧབ་ཏེ་སྦེ་བདུན་ཕྲག་བདུན་ཕྲག་སྦེ་སྡོད་མ་དགོ་པར་འབད་ཞིནམ་ལས་ང་བཅས་ཀྱིས་ཕྱིར་ཚོང་འཐབ་ནི་གི་ནང་ལུ་ཡང་ཐོགས་ཆགས་མེདཔ་སྦེ་ང་བཅས་ར་ནཱ་མཐུན་ལམ་ཅན་གྱི་རྒྱལ་ཁབ་ཚུ་དང་བང་ལ་དེཤ་དང་རྒྱ་གར་དང་གཅིག་ཁར་ལུ་བཙོང་ནི་གི་ལམ་ཚུ་ཡང་བཟོ་ཚུགས་ཟེར་ཞུ་ནི་ལགས། ནང་འཁོད་ནང་འབད་བ་ཅིན་སློབ་གྲྭ་ནང་དགོ་ག། དུས་ཚོད་དང་བསྟུན་ཏེ་གི་སྦེ་སློབ་གྲྭ་ནང་དགོ་ག་སྨན་ཁང་ནང་དགོ་ག། ཏེ་དུས་ཚོད་ང་བཅས་ཀྱིས་ཚོང་ལམ་འདི་ཚུ་བཟོ་ཚུགས་ཟེར་ཞུ་ནི་ལགས། སྔོན་མ་ང་བཅས་ར་ལོ་ལྔ་གི་གནས་ཡུན་གྱི་སྐབས་ལུ་སྔོན་མ་སབ་ཇི་བཙོང་ནི་གི་ས་གོ་འདི་ཚུ་མེད་ཟེར་ཞུ་ནི། ནཱ་མོང་སྒར་གྱི་ཐད་ཁར་ལྷོདཔ་ད་ལུ་ད་རེས་ཨ་ཕ་ང་བཅས་ར་ཁྲོམ་ཁ་ལུ་ཏེ་ནཱ་མར་འོག་ཐོག་ལུ་ཤ་གི་རིགས་རྣམས་བཙོང་ནི་དང་ཐོག་ཁ་ལུ་སབ་ཇི་གི་རིགས་རྣམས་འདི་ཡང་མར་ས་ཁར་སྦེ་ཨིན་ལགས། བཙོང་ནི་འདི་སྔོན་མ་འབད་བ་ཅིན་ཏེ་ཡར་སྟེགས་བཟོ་སྟེ་གི་སྦེ་གཙང་སྦྲ་དང་ལྡནམ་སྦེ་བཟོ་མི་འདི་ཏེ་ང་བཅས་འབྲུག་ཕུན་སུམ་ཚོགས་པ་གི་ངོ་སྐབས་ལུ་ཨིན་ཟེར་ཞུ་ནི་ལགས། དེ་ལས་འདི་དང་འདྲཝ་སྦེ། ལགས་ལགས་བཀའ་དྲིན་ཆེ་ལགས། ད་ནཱ་གིས་དུས་ཚོད་ཁར་གསུང་གནང་ཡི། དེ་ལུ་བཀའ་དྲིན་ཆེ་ཞུ་གེ། ད་ང་བཅས་སྐོར་ཐེངས་དང་པ་འདི་ཏེ་ཅིག་མཇུག་བསྡུ་ཡི་ཟེར་ཞུ་ནི། ད་སྐོར་ཐེངས་དང་པ་འདི་ནང་ལུ་ཏེ་ང་བཅས་ར་འདེམས་ངོ་ཚུ་གི་ཁ་ཐུག་ལས་རང་གི་ཚོགས་པའི་གི་ལྟ་བ་དང་ཁས་བླངས་གསལ་བསྒྲགས་གུ་ལུ་ནཱ་ལས་མར་གསལ་ཞུ་འདི་ཚུ་ཕུལ། དེ་ལས་དྲི་བ་དྲིས་ལན་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི། ད་ནཱ་ལས་མར་ང་བཅས་དོན་ཚན་གདམ་ཁ་རྐྱབ་ཞིནམ་ལས་སྦེ་ཏེ་དོན་ཚན་འདི་གུ་ལུ་ཏེ་ནཱ་ང་བཅས་ར་འདེམས་ངོ་ཚུ་གི་ཁ་ཐུག་ལས་སྐར་མ་3གྱི་གསལ་ཞུ་ཕུལ། དེ་གི་འདི་གུ་ལུ་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཨིན་ཞུ་ནི། ད་དོན་ཚན་ལྔ་ཡོད་ལགས། ལྔ་ཡོད་ཟེར་ཏེ་དོན་ཚན་གདམ་ཁ་རྐྱབ་གནང་ཞུ་ནི། དང་པ་གཉིས་པ་གསུམ་པ་བཞི་པ་ལྔ་པ། ཏེ་ཨ་ནཱ་ལས་ཏེ་ག་གདམ་ཁ་རྐྱབ་སྟེ་འབད་རུང་ནཱ་གི་ཕྱག་ལུ་ཨིན་ཞུ་ནི་ལགས། དང་པ་འདི་ཅིག་ལགས། དོན་ཚན་དང་པ་འདི་གསལ་སྟོན་མཛད་གནང་ཞུ་ནི། ལགས། དོན་ཚན་དང་པ་འདི་ང་བཅས་ར་མོང་སྒར་རྫོང་ཁག་དང་གནམ་མེད་ས་མེད་ཏེ་འབྲེལ་བ་སྦོམ་སྦེ་ར་ཡོད་པའི་གི་དོན་ཚན་ཅིག་མས་ཟེར་ཞུ་ནི། ཏེ་གྲོང་གསེབ་འཐུང་ཆུ་བཀྲམ་སྤེལ་དང་འབྲེལ་བའི་གི་གནད་དོན་ཟེར་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན་ལགས། ད་ང་བཅས་ར་མོང་སྒར་རྫོང་ཁག་ནང་ལུ་ཏེ་ད་ཅི་གི་རྩོད་འགྲན་ཚུ་ནང་ལུ་ཡང་ཐོན་ཡི་ལགས། འཐུང་ཆུ་དང་འབྲེལ་བའི་གི་སྟབས་བདེཝ་མ་བདེཝ་གི་ལོ་རྒྱུས་ཟེར་ཨ་ནི་གུ་གཞི་བཞག་ཞིནམ་ལས་སྦེ་སྐར་མ་3གྱི་ཏེ་ནཱ་གི་ཁ་ཐུག་ལས་ཀྱི་གསལ་ཞུ་ཅིག་ཕུལ་གནང་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ག་ར་གིས་མཁྱེན་ས་ཨིན་ལགས། ད་ང་བཅས་ར་གི་འཐུང་ཆུ་འདི་ག་དེམ་ཅིག་ཁག་ཆེ་ཡོད་ན་དེ་ལས་ང་བཅས་ར་གཡུས་ཁ་ལས་ཕར་ག་དེམ་ཅིག་དཀའ་ངལ་ཡོད་ག་ལགས། ཏེ་ང་བཅས་སྐྱེས་མཁར་བའི་རིང་ལ་ནི་འདི་གནམ་མེད་ས་མེད་ཀྱི་དཀའ་ངལ་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ཆུང་ཀུ་ཅིག་སྦེ་སྡོདཔ་ད་ད་ང་ར་གི་གཡུས་ཁ་འབད་བ་ཅིན་ཏེ་ཆུ་ཕར་ཧ་ལམ་ས་གོ་ཐག་རིང་ས་ཅིག་ཁ་ལས་ར་ནི་འབག་སྟེ་འོང་དགོ་ལགས། ཏེ་ད་ལྟོ་འབདཝ་ད་འདི་མ་པ་ནི་ཆུ་བཏོན་ཞིནམ་ཏེ་ད་ལྟོ་ རུང་ཕར་ཕྱི་ཁ་ལས་ཕར་འབད་བ་ཅིན་རུང་ཌེ་ཟརཊ་ནང་ལས་ཕར་ཡང་རུང་ཐབས་ལམ་སྟོནམ་མས་ལགས། ད་ཨ་ནི་འབདཝ་ད་ང་བཅས་ནཱ་ལུ་འདི་ཏེ་ད་ང་བཅས་ར་གི་ཆུ་འབོར་ཆུ་ཏོག་ཏོ་ཡོད་པའི་གི་རྒྱལ་ཁབ་མས། ད་ཨ་ནཱ་ལུ་ཏེ་ང་བཅས་ཀྱིས་ཐབས་ལམ་ཅིག་སྟོན་ཚུགས་པས། ཏེ་ང་བཅས་ཀྱིས་འདི་འདི་འབད་ཚུགས་ཟེར་ར་མནོཝ་མས་ཟེར་ཞུ་ནི་ལགས། ལགས་སོ། ད་མ་པ་ད་ང་བཅས་ཀྱིས་ཞིབ་འཚོལ་དང་འཁྲིལཝ་ར་འབད་བ་ཅིན་ཏེ་གཞུང་གི་ཁ་ཐུག་ལས་མ་དངུལ་དང་འདི་ཚུ་མ་གནང་མི་མེན་པས། ཐབས་ལམ་མ་སྟོན་མི་མེན་པས་ལགས། དེ་སྦེ་གཞུང་ཚུ་གི་ཁ་ཐུག་ལས་ཐབས་ལམ་རྣམ་པ་སྣ་ཚོགས་སྦེ་བཏོན་ཏེ་གིས་སྦེ་ད་ཨ་ནི་རྒེད་འོག་གཉིས་ནང་ལུ་ཆུ་འདི་ཚུ་ག་དེ་ག་དེ་སྦེ་འབོར་ཆེ་ཏོག་ཏོ་སྦེ་བསྐྱལ་ཚུགས་ཚུགས་བསྐྱལ་ནི་གི་འཆར་གཞི་བརྩམས་ཏེ་སྦེ་ཨིན། དེ་སྦེ་ཞུ་རུང་ད་རེས་འདི་སྟབས་མ་བདེ་བའི་ལོ་རྒྱུས་འདི་ཐོན་ཏེ་ར་སྡོདཔ་མས་པ་ལགས། ཨ་ནི་འབདཝ་ད་ལུ་ད་ད་ལས་ཕར་ད་མ་འདྲཝ་ཅིག་སྦེ་ད་མ་དངུལ་འབད་རུང་མ་དངུལ་ཐེབས་སྦེ་དམིགས་བསལ་གྱི་མ་དངུལ་བཞག་ནི་གི་དེ་བཟུམ་གྱི་འཆར་གཞི་དང་ལས་རིམ་ཅིག་ད་ནཱ་འདེམས་ངོ་གི་ཁ་ཐུག་ལས་ག་དེ་སྦེ་ཚུད་དེ་ཡོད་ལགས། ནཱ་དམིགས་བསལ་གྱི་ནཱ་གི་ཁས་བླངས་ནང་ལུ་ལགས། ལགས་ལགས། ད་ཐད་ཀར་དུ་སྦེ་ད་ཐད་རི་བ་རི་ཨ་ནི་སྦེ་འབད་ནི་ཟེར་མི་གི་འདི་མེད་ལགས། དེ་འབདཝ་ད་ད་ང་བཅས་ལུ་གཞུང་སྐྱོང་གི་གོ་སྐབས་ཚར་གཅིག་གནང་ད་ལགས། དེ་ལས་ང་བཅས་ཀྱིས་ཨ་ནི་གནས་སྐབས་ཅིག་ཐད་རི་བ་རི་ར་སྟོན་འོང་ཟེར་ཞུ་དོ། ཏེ་ཧེ་མ་འདི་ར་ཧེ་མ་ར་གོ་སྐབས་འདི་ཞུ་དགོ་པས་ལགས། ཏེ་ད་ལྟོ་གོ་སྐབས་ཏེ་ད་ལྟོ་ནཱ་ལུ་ཞུ་སྟེ་ཨ་ཙི་སྟབས་མི་བདེ། ཏེ་ཧེ་མ་ར་ད་སྐྱེངས་མཁར་དང་འགྱུར་མེད་ཀྱི་མི་སེར་ལུ་འབད་རུང་ད་ཧེ་མ་ར་ང་བཅས་ལུ་ཚར་གཅིག་བྷུ་ཊཱན་རྟེན་འབྲེལ་པར་ཊི་ལུ་གོ་སྐབས་ཅིག་གནང་ད། ཏེ་གནས་སྐབས་འདི་ང་བཅས་ག་ཏེ་ལས་འབད་རུང་ང་བཅས་ཀྱིས་བཏོན་ཏེ་ཕུལ་གེ། ཏེ་འཐུང་ཆུ་འདི་ལངམ་སྦེ་ར་བཟོ་ནི་ཡོདཔ་ཅིག་སྦེ་ང་བཅས་ཀྱིས་ནཱ་ལུ་ཕུལ་གེ་ཟེར་ཞུ་དོ་ལགས། ལགས། གོ་སྐབས་གནང་དཔ་འདྲཝ་ཅིག་འབད་བ་ཅིན་འདི་དཀའ་ངལ་སེལ་ཚུགས་པའི་དཀའ་ངལ་ཅིག་སྦེ་གཟིགསཔ་མས་ག་ལགས་ནཱ་གིས། ད་སེལ་ནི་གི་འདི་ཚར་གཅིག་འདི་རྩ་འགེངས་ར་འགེངས་དགོ་ཟེར་ཞུ་དོ་ལགས། ཏེ་མི་སེར་འདི་ཚུ་ཕར་སྡོད་མི་འདུག། ཏེ་ད་ག་ར་སྤོ་བ་ལུ་ཏེ་ད་ཅི་ཞུ་དོ་བཟུམ་སྦེ་གཡུས་ཚན་ཆུང་ཀུ་ཅིག་མེན་པས། ཏེ་སྤོཝ་ད་འཇམ་ཏོང་ཏོ་མིན་ནུག་ལགས། ཏེ་ཤུལ་ལས་ཤུལ་ལས་སྦེ་ཏེ་མ་པ་ལས་ར་ད་མ་པ་ལས་ར་འགྱོ་མ་བཏུབ་པ་ཅིན་འབདན་ཏེ་འདི་ཡང་མནོ་བསམ་བཏང་དགོ། དེ་འབདཝ་ད་ད་ལྟོ་འཕྲལ་ཁར་དུ་འདི་ང་བཅས་ཀྱིས་སྤོ་དགོཔ་ད་ཨ་ནི་ཚུ་ཅིག་མི་མཇལ་ཟེར་ཞུ་ནི་ལགས། ལགས། ད་འདེམས་ངོ་ཚུ་ལུ་སྐར་མ་དྲུག་གི་གོ་སྐབས་ཡོད་ལགས། ག་གིས་ར་དྲི་བ་ཞུ་སྟེ་ར་འབད་རུང་ལགས། དྲི་བ་ཞུ་ནིའི་གོ་སྐབས་ཡོད་ལགས། ལགས་འབྲུག་མཐུན་སྒྲིལ་གྱི་ཁ་ཐུག་ལས་ལགས། ལགས། ད་ལྟོ་ནཱ་ངེ་གི་དྲི་བ་དང་ལན་གྱི་ཨ་ནཱ་ལས་ད་དྲངས་ཏེ་གི་སྦེ་ར་ཞུ་གེ་ཟེར་ཞུ་ནི་ལགས། ད་ང་བཅས་ཀྱི་སྐྱེངས་མཁར་བི་རིང་ལ་གི་འདེམས་ཁོངས་ཀྱི་རྒེད་འོག་ལྔ་གི་ནང་ན་ལས་རྒེད་འོག་གཉིས་འདི་ཏེ་གནམ་མེད་ས་མེད་ཆུ་གི་དཀའ་ངལ་ཡོད་མི་གི་ཏེ་རྒེད་འོག་གཉིས་ཨིན་ཟེར་ཞུ་ནི་ལགས། སྐྱེངས་མཁར་དང་མི་འགྱུར་ཚེ་སྨད་འདི་ག་བ་སླབ་སྦེ་ཏེ་ང་ར་གིས་འདི་ནང་ལུ་ཡང་བཅའ་མར་ཡང་ཐོབ་ཅི་ཤེས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ནཱ་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་གལ་སྲིད་གོ་སྐབས་གནང་པ་ཅིན་ཏེ་བཟོ་ནི་ཟེར་མས་པ་ལགས། ད་གོ་སྐབས་གནང་སྦེ་ཚར་ཞིནམ་ལས་ཏེ་བཟོ་ན་མི་བཟོ་ན་འདི་དོགས་པ་ཅིག་མས་པ་ལགས། ག་ཅི་སྦེ་ཟེར་བ་ཅིན་ཆུ་ཐོན་ས་གི་ས་གོ་འདི་མ་ད་པ་ལས་ར་མིན་འདུག་པ་ལགས། ཏེ་ནཱ་གིས་ཐབས་དང་གནས་སྐབས་ཅིག་ཨ་ནི་གི་སྐོར་ལས་ད་ང་བཅས་ཀྱིས་ཨ་ནི་སྦེ་བཟོ་ནི་ཨ་ནི་གི་གནས་སྐབས་ཨ་ནི་ལུ་བརྟེན་ཏེ་གིས་སྦེ་ཏེ་ཆུ་འདི་བཀལ་ནི་ཨིན་ཟེར་ཅིག་དགོ་ནི་མས་པ་ལགས། ཨ་ནི་ཅིག་གསུང་ཚུགས་པ་ཅིན་ཟེར་ལགས། ལགས་ལགས། དེ་ལས་འབདན་ཏེ་མི་སེར་འདི་ཚུ་གིས་བློ་གཏད་ཚུགས་ནི་མས་ལགས། ཏེ་དྲི་བ་འདི་ག་ཏེ་ལས་བཀོད་རུང་ད་ཅི་ནཱ་གིས་གསུང་མི་དྲི་བ་འདི་བཟུམ་སྦེ་ར་ཚོར་ཡི་ལགས། ང་གིས་འདི་ཏེ་ལན་ཡང་དེ་སྦེ་ར་ཨིན་ལགས། ཏེ་ད་མ་པ་འདི་ཡར་ལུ་ཆུ་གི་དཀའ་ངལ་འདི་གནམ་མེད་ས་མེད་འདུག་ལགས། ཏེ་དེ་འབདཝ་ད་ལུ་ད་ཏེ་ད་ཅི་ཞུ་དོ་བཟུམ་སྦེ་ད་ང་བཅས་ཀྱིས་ཊེཀ་ནོ་ལོ་ཇི་ཡུཛ་ལག་ལེན་འཐབ་སྟེ་གིས་ཏེ་ག་དེ་སྦེ་བཏོན་ཚུགས་ག་གི་ཏེ་ཨ་ནི་འདི་ང་བཅས་ཀྱིས་ཐབས་ལམ་ཅིག་བཏོན་ཚུགས་ཟེར་མནོཝ་མས་ལགས། མ་པ་ཨིན་ནི་འདི་རུང་སྡེ་པའི་གཞུང་འདི་ཚུ་གིས་མ་དངུལ་མང་རབས་ཅིག་བཙུགས་ཏེ་གིས་ཧ་ལམ་ཅིག་རྩ་འགེངས་ནུག་ལགས། ཏེ་དེ་འབད་རུང་ར་ད་ཨ་ནི་འདི་མཇུག་སྦེ་མེན་པར་ལགས། ད་ང་བཅས་ར་གི་མར་ལུ་ཆུ་སྦོམ་ཡང་ཡོད་ལགས། ང་བཅས་ར་མར་ཏེ་ཨ་ནི་ཆུ་ནང་ལས་ཡང་ཚར་གཅིག་ག་དེ་སྦེ་བཏོན་ཚུགས་ག་གི་ད་རེས་སྐབས་ཅིག་འདི་ད་རུང་ཕར་ད་ཧ་ལམ་ཀི་ལོ་མི་ཊར་ཧ་ལམ་ཅིག་གི་ས་ཁ་ལས་ཡང་ཆུ་དང་ཚུ་བཏོན་ཚུགས་པས་ལགས། ཏེ་ང་བཅས་ནཱ་འདི་མ་པ་བྱཱ་དང་ཚུ་འབད་ནི་འདི་གིས་སྟབས་མ་བདེཝ་མ་གཏོགས་ཏེ་མ་པ་འདི་ཏེ་ཐབས་ལམ་ཅིག་འདི་ཏེ་བཏོན་ཚུགས་ཟེར་ར་མནོཝ་མས་ཟེར་ཞུ་ནི་ལགས། ཏེ་མ་པ་འདི་ཏེ་དོ་རུང་ཅིག་ཨ་ནི་ཞུ་དགོ་པས་ལགས། ད་ཆུ་དང་ཚུ་གི་ཁྱད་ཆོས་འདི་ང་ཡང་མེན་ལགས། ཏེ་ད་ང་ར་གིས་ཤེས་ཤེས་མཐོང་ཚུགསཔ་ཅིག་ནཱ་ལུ་གསལ་ཏེ་ཞུ་ཡི། ལགས། ད་ཅི་ལས་འབྲུག་ཕུན་སུམ་ཚོགས་པའི་ཕྱག་ཡར་སེང་སྟེ་ལགས། ལགས། འབྲུག་ཕུན་སུམ་ཚོགས་པའི་འདེམས་ངོ་གིས་ལགས། ལགས་སོ་ལགས། ད་འདི་ང་རའི་ཁ་ཐུག་ལས་འབད་བ་ཅིན་ད་གོ་སྐབས་གནང་པ་ཅིན་འདི་ཞིབ་འཚོལ་འབད་ཞིནམ་ལས་བལྟ་ནི་གི་མེན་པར་འབད་ཞིནམ་ལས་འདི་ཞིབ་འཚོལ་འབད་དགོཔ་མེད་ཟེར་ཞུ་ནི་ལགས། ཏེ་ད་ལྟོ་མར་ལུ་ལས་འགུལ་གཉིས་དེ་ཅིག་ར་གཉིས་གསུམ་དེ་ཅིག་ར་ང་བཅས་ཀྱིས་ཏེ་ད་གྲུབ་ཚར་ཡི་ཟེར་ཞུ་ནི་ལགས། ད་ལྟོ་མི་འདི་ཚུ་ཨ་ནི་སྤྲོད་དོ་ཟེར་ཞུ་ནི་ལགས། ད་དེ་སྒང་ང་བཅས་ར་གཞུང་དང་པ་གི་སྐབས་ལས་ར་ང་བཅས་ཀྱིས་ཏེ་འཆར་གཞི་ནང་བཙུགས་ཏེ་གིས་སྦེ་རྩ་འགེངས་བཏང་ཡི་ཟེར་ཞུ་ནི་ལགས། ཨིན་རུང་ར་དེ་སྒང་ག་རི་ལམ་མེད། ཆུ་དུང་པའིཔ་འདི་ཚུ་དང་ལེ་ཤ་ཅིག་ར་ཏེ་ཅ་ཆས་འདི་ཚུ་མར་ལུ་ཏེ་ད་དེ་སྒང་གློག་མེ་འདི་ཚུ་ཡང་ལེགས་ཤོམ་སྦེ་མ་ལྷོད་འབདཝ་ད་ལུ་ཏེ་ད་ཧ་ལམ་གཞུང་དང་པ་མཇུག་བསྡུ་ཁམས་ཅིག་ནང་རྐྱངམ་ཅིག་གློག་མེ་བཀལ་ཡི་པ་ལགས། ཏེ་ད་རེས་དེང་སང་གི་འཕྲུལ་ཆས་ཀྱི་ཐོག་ལས་འབདཝ་ད་ལུ་གློག་མེ་འདི་དགོ་ར་དགོ་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་གཞུང་གཉིས་པ་གི་ངོ་སྐབས་ལུ་ང་ར་སྤྱི་ཚོགས་ཀྱི་འཐུས་མི་ཅིག་འབདཝ་ལས་བརྟེན་ཏེ་གིས་སྦེ་ལྡོག་ཕྱོགས་ཚོགས་པའི་འཐུས་མི་ཨིན་རུང་ར་དེ་སྒང་ནཱ་དྲག་ཤོས་རྫོང་བདག་དང་མཉམ་འབྲེལ་གྱི་ཐོག་ལས་སྦེ་ཏེ་ཡུ་ཨེན་ཌི་པི་ནང་ལས་ལས་འགུལ་ཅིག་བཙུགས་ཏེ་གིས་སྦེ་ཏེ་སྐྱེངས་མཁར་ལུ་བཀའ་ཅིག་ཨ་ནཱ་ལས་བཏོན་ཡི་ཟེར་ཞུ་ནི་ལགས། དྲི་བ་སྦེ་གསུང་གནང་ཤིག་ལགས། ད་ལྟོ་གི་འདི་དྲི་བ་སྦེ་ར་ལགས། ད་ངོ་མ་ར་དྲི་བ་གཞན་སོ་སོ་སྦེ་མེད། ད་ངོ་མ་ངོ་མ་འདི་ ད་ཞིབ་འཚོལ་འབད་དགོཔ་དང་མོ་བཏབ་འབད་དགོཔ་ག་ནི་ཡང་མེད་ཟེར་ཞུ་ནི་ལགས། ལགས། ད་རེས་ཡར་ལས་གཞུང་གསུམ་པ་གི་རིམ་པ་ནང་ལུ་ཏེ་རོགས་མ་དངུལ་ཡང་གནང་སྟེ་གི་སྦེ་ང་བཅས་ཀྱིས་ཏེ་འཆར་གཞི་གི་ནང་ལུ་བཙུགས་ཏེ་གི་སྦེ་མར་ལུ་གྲུབ་འབྲས་སྦོམ་སྦེ་ར་བཏོན་ཡི་ཟེར་ཞུ་ནི་ལགས། ལགས། ད་ངོ་མ་ངོ་མ་ར་ད་ནཱ་ལས་ཕར་ད་གི་འདི་ང་བཅས་ཀྱིས་ད་གཞུང་གིས་མ་དངུལ་གནང་སྟེ་གི་སྦེ་ད་ཨ་ནི་བིལ་ལགས། ད་ང་བཅས་ར་གློག་ཤུགས་ཀྱི་འདི་ཁྲལ་འདི་ང་བཅས་གཞུང་གིས་སྦེ་བཏབ་དགོཔ་ཨིན་ཟེར་ཞུ་ནི་ལགས། ལགས། ཨ་ནི་འདི་ང་བཅས་ཁས་བླངས་ཨིན་ཟེར་ཞུ་ནི་ལགས། འབྲུག་ཕུན་སུམ་ཚོགས་པ་ཁ་ཐུག་ལས་ལགས། ལགས་སོ། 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 མ་པ་ལན་མེན་མེན་ལགས། ཏེ་ང་ཨ་ནི་ཞུ་ནི་ཨིན་ལགས། ཏེ་མ་པ་འདི་ནཱ་གིས་ཡང་མཁྱེན་མས་ལགས། ཏེ་ཨ་ནི་ཆུ་གི་ཨ་ནི་འདི་ང་གིས་ཡང་བལྟ་ཡི་ལགས་ཡར་ལུ། ཏེ་རུང་ཡང་མ་བཏུབ་བཏུབ་སྦེ་ར་གཞུང་གིས་ཡང་བཙུགས་གནང་ནུག་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ད་ཨ་ནི་ནཱ་གི་བིལ་གྱི་སྐོར་ལས་འདི་ནཱ་གིས་ཡང་མཁྱེན་ནུག་ལགས། ད་ནཱ་གིས་ང་ལུ་དྲི་བ་མིན་འདུག། དྲི་བ་འདི་ཕར་ལོག་སྟེ་ཞུ་དགོ་ནི་མས་ལགས། ད་ནཱ་གིས་ཨ་ནི་ད་ཨ་ནི་ང་བཅས་གློག་མེ་གི་ཨ་ནི་ཁྲལ་འདི་མི་སེར་གུ་ད་ལྟོ་ཚུན་ཚོད་ག་ཅི་སྦེ་བཀལ་བཀལཝ་ཨིན་ན་ལགས། ད་ད་ལྟོ་ཚུན་ཚོད་ནཱ་གིས་མཁྱེན་ཏེ་ར་འབད་རུང་ར་ནཱ་གིས་ཨ་ནི་འདི་དཀའ་ངལ་འདི་མ་སེལ། ད་ནཱ་ལས་ཡར་ད་སེལ་ནི་ཟེརཝ་ད་ལུ་འདི་ད་ཨ་ནི་འདི་ག་དེ་སྦེ་ཨིན་ན་ཏེ་ཨ་ཙི་ཅིག་དོགས་པ་ཅིག་ཆགས་ཡི་ཟེར་ཞུ་ནི་ལགས། ཏེ་ནཱ་གིས་ དྲི་བ་བཀོད་མི་འདི་ལན་ཅིག་མི་ཆུང་ཆུང་སྦེ་ཞུ་དོ་ལགས། ད་མི་སེར་དམངས་ཚོགས་པ་ལུ་ཕུལ་གེ་ལགས། ད་ཅི་ལས་ཕྱག་ཡར་སེང་སྟེ་ལགས། ལགས་ལགས། ད་ལྟོ་ང་བཅས་ཀྱི་དྲི་བ་འདི་སྐྱེངས་མཁར་འོད་རིང་ལ་རྐྱངམ་ཅིག་འགྱོ་དེས་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་མཐོ་ན་བལྟ་བ་ཅིན་ཆུ་འདི་ཧ་ལམ་བརྒྱ་ཆ་བཀྲམ་སྤེལ་འབད་ཚར་ཡི་ཐོབ་ཚར་ཡི་ཟེར་ཞིནམ་དེ་སྦེ་ཐོནམ་མས་པ་ལགས། ང་བཅས་མི་གི་གཞི་རྟེན་ཐོབ་དབང་ཨིན་ཟེར་ཞུ་ནི་ཨིན། ད་ཨིནམ་ད་ལུ་ད་ལྟོ་དཔྱེ་ནཱ་སྐྱེངས་མཁར་དང་འགྱུར་མེད་གུ་བཞག་སྟེ་གི་སྦེ་ང་བཅས་ར་གི་འབྲུག་རྒྱལ་ཁབ་ཅིག་ནང་ལུ་ལ་ལུ་ཆུ་རྐང་གུ་སྐམ་འགྱོ་སྟེ་ཡོད་ལགས། ལ་ལུ་པའིཔ་འདི་ཚུ་ཏེ་ང་བཅས་ར་གི་ནགས་ཚལ་གྱི་མེ་རྐྱེན་གྱིས་སྦེ་མེདཔ་བཏང་སྟེ་ཡོད། འདི་བཟུམ་མའི་གི་འདྲ་མི་འདྲ་ལེ་ཤ་ཡོད་ཟེར་ཞུ་ནི། ད་འདི་ངོས་ལེན་ཡོདཔ་འདྲཝ་ཅིག་འབད་བ་ཅིན་ཁྱོད་ཀྱི་ཏེ་རྟེན་འབྲེལ་གྱི་ཁས་བླངས་གསལ་བསྒྲགས་ནང་ཏེ་ཆུ་གི་ཏེ་ཁས་བླངས་ཚུད་དེ་ཡོད་ག་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། རྟེན་འབྲེལ་གྱི་ཁས་བླངས་གསལ་བསྒྲགས་ནང་ལུ་མ་པ་ནཱ་གིས་མ་གཟིགསཔ་འོང་ནི་མས་ལགས། ད་འཐུང་ཆུ་དང་ཞིང་ཆུ་འདི་ག་ཏེ་དཀའ་ངལ་ཡོད་རུང་ང་བཅས་ཀྱིས་ཕུལ་ནི་གི་ཁས་བླངས་འདི་ནང་ལུ་ཚུད་དེ་ཡོད་ཟེར་ཞུ་ནི་ཨིན་ལགས། ལགས། འཐུས་མི་གཞན་མི་ཁ་ཐུག་ལུ་ཡོད་ག་ལགས། སྐར་མ་གཅིག་དེ་ཅིག་འདུག་ལགས། ལགས། ད་གཞན་མི་ཁ་ཐུག་ལས་མེདཔ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་དེ་ཅིག་སྦེ་བཞག་ནི་ཨིན་མས་ལགས། ད་ང་དོན་ཚན་གཞན་མི་གུ་འགྱོ་ནི་ཨིན་ལགས། ད་ལགས། དེ་འབད་བ་ཅིན་ད་ཕྱག་ཡར་སེང་མི་ག་ཡང་མིན་ནུག་ལགས། ད་ཕུལ་ནི་གི་གོ་སྐབས་གནམ་མེད་ས་མེད་ཅིག་མིན་ནུག། སྐར་ཆ་30་དེ་ཅིག་ར་མས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་དོན་ཚན་གདམ་ཁ་འདི་གུ་ཨིན། དོན་ཚན་འདི་བཏོན་བཀའ་དྲིན་བསྐྱང་གནང་ཟེར་ཞུ་ནི། ད་དོན་ཚན་གདམ་ཁ་གི་གོ་སྐབས་འདི་ཡང་ཏེ་འབྲུག་མཉམ་རུབ་ཚོགས་པ་ལུ་ཨིན་པས་ཟེར་ཞུ་ནི་ལགས། ད་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་དོན་ཚན་འདི་གདམ་ཁ་རྐྱབ་བཀའ་དྲིན་བསྐྱང་གནང་ལགས། དོན་ཚན་གཉིས་པ་གསུམ་པ་བཞི་པ་དང་ལྔ་པ་དོན་ཚན་བཞི་ཡོད་ལགས། ཨ་ནཱ་ལས་གཉིས་པ་ག་གི་ལགས། ད་གོ་རིམ་སྦེ་ར་ག་ར་གིས་དེ་སྦེ་ར་གདམ་ཁ་རྐྱབ་གནང་མས། དོན་ཚན་གཉིས་པ་འདི་ལགས། ལགས། དོན་ཚན་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་གྲོང་གསེབ་ནང་ལུ་དབང་པོ་སྐྱོན་ཅན་ཚུ་གི་དོན་ལུ་ཞབས་ཏོག་དང་མཐུན་རྐྱེན་ཟེར་མས་ལགས། ད་ང་བཅས་ར་གཡུས་སྒོ་ཚུ་ནང་ལུ་ཕར་ག་ཏེ་ལས་ཨིན་ཏེ་འབད་ཟེར་རུང་ད་ང་བཅས་ཁྲོམ་སྦོམ་ཚུ་ནང་ལུ་ཕར་འདི་ག་དེམ་ཅིག་འདུག་ལགས། ད་ཨ་ནི་གྲོང་གསེབ་ནང་ལུ་ཕར་ང་བཅས་དབང་པོ་སྐྱོན་ཡོད་མི་ཚུ་ལུ་ཨ་ནི་ཚུ་ལུ་ཏེ་ཞབས་ཏོག་དང་མཐུན་རྐྱེན་གྱི་འདི་གི་གནད་དོན་འདི་གི་ཐོག་ལུ་ཏེ་སྐར་མ་3་གྱི་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་ལགས། ད་མ་པ་མི་དབང་མངའ་བདག་རིན་པོ་ཆེ་གིས་ཏེ་སྐྱིད་སྡུག་གི་ཁ་ཐུག་ལས་སྦེ་ཏེ་ཞབས་ཏོག་འདི་ཕུལ་ཏེ་ར་འདུག་ཟེར་ཞུ་ནི་ལགས། ད་འདི་གུ་ལུ་ད་ང་བཅས་འབྲུག་མཉམ་རུབ་ཚོགས་པ་ཁ་ཐུག་ལས་ཏེ་ཕུལ་ནི་གི་ཁས་བླངས་འདི་ག་ཅི་བཟུམ་ཡོད་ག་ཟེར་བ་ཅིན་དང་པ་ར་ད་གསོ་བ་གི་ཞབས་ཏོག་ད་ཁོང་སྨན་ཁང་ནང་ད་འོང་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་སྒོ་ཁར་ར་ད་བསྐྱལ་ནི་གི་ད་ཨ་ནི་ཡོད་ཟེར་ཞུ་ནི་ལགས། ད་འདི་གིས་མི་དོ་བར་ད་དབང་པོ་སྐྱོན་ཅན་འདི་ཏེ་ད་འདི་ཁྱད་པར་ལེ་ཤ་འདུག་ལགས། ལ་ལུ་ཅིག་མ་དང་སྤུ་ལས་ར་ཏེ་ལམ་འགྱོ་མ་ཚུགས་པའི་གི་དེ་ལས་ཁ་སླབ་མ་ཚུགས་པའི་གི་དེ་ལས་ལ་ལུ་ཅིག་ཏེ་ཁ་སླབ་ཚུགས་ཏེ་འབད་ཟེར་ཅི་རུང་ཏེ་ད་ཁོང་ར་གི་འཚོ་བའི་གི་གནས་སྟངས་འདི་ཏེ་ད་སྐྱོ་དྲགས་སྦེ་སྡོད་མི་ཚུ་ལུ་ཏེ་ང་བཅས་ཀྱིས་ད་ཁོང་ལུ་ཏེ་ལྟོ་ཕོགས་རེ་ཏེ་ཕུལ་ནི་གི་ཨ་ནི་ཅིག་ཡོད་ཟེར་ཞུ་ནི་ལགས། ད་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ད་ལོ་65་ལས་ཏེ་འགྱོ་མི་གི་ཏེ་ད་ཞཝ་ཞིཝ་ད་རྒན་རྒས་འདི་ཚུ་ད་དབང་པོ་ལུ་ཏེ་སྐྱོན་ཕོག་དོ་བཟུམ་ཅིག་ར་ཨིན་མས། འདི་སྒང་ལས་ཏེ་བལྟ་མི་ཡང་ག་ཡང་མེད་པའི་འབད་མི་ཚུ་ལུ་ཏེ་ང་བཅས་ཀྱིས་ཏེ་ཞབས་ཏོག་ཕུལ་ནི་སྦེ་ཡོད་ཟེར་ཞུ་ནི་ལགས། ཏེ་འདི་ཡང་ཨ་ནི་སྦེ་ཞུཝ་ད་ལུ་དོ་རུང་ལོ་65་གི་ཏེ་མི་འདི་ཚུ་ག་ར་ཏེ་ཐོབ་དེས་ཟེར་འདི་ཡང་མེན་ལགས། ཏེ་ང་བཅས་འདི་ཡང་དབྱེ་བ་དཔྱད་དེ་གིས་སྦེ་ཏེ་ད་ཐོབ་དགོ་དོན་དེ་ཏེ་འདི་ཚུ་ལུ་རྐྱངམ་ཅིག་ལས་ཀྱི་ཏེ་མི་ཐོབ་ཟེར་ཞུ་ནི་ལགས། ད་འདི་མ་བྱིནམ་འདྲཝ་ཅིག་འབད་བ་ཅིན་ཏེ་ཁོང་གིས་ད་འདྲ་མཉམ་དང་དེ་ལས་ད་ཡོདཔ་དང་མེད་པའི་གི་བར་ན་ལུ་ཏེ་ཁྱད་པར་ཏེ་བསུབ་མ་ཚུགས་པའི་གི་ཏེ་གནས་སྟངས་ཅིག་ལུ་འགྱོ་ནི་མས། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ད་ལྟ་བ་དང་འཁྲིལ་ཏེ་གིས་ར་ཏེ་ང་བཅས་ཀྱིས་ཏེ་ཕྱག་ཞུ་ནི་སྦེ་ཏེ་ཨ་ནི་བཟུམ་ཡོད་ཟེར་ཞུ་ནི་ལགས། ད་རིས་འབད་ཟེར་ཏེ་ད་ལྟོ་འབད་ཟེར་ཏེ་ང་བཅས་ག་ར་ནཱ་འཛོམས་ཏེ་ཏེ་ད་ག་ར་ད་ལྕོགས་གྲུབ་ཅན་གྱི་ཏེ་གྲངས་སུ་ཚུདཔ་ཨིན་མས། ཏེ་ནམ་ཅིག་གི་ཚེ་ཏེ་ད་ང་བཅས་ལྕོགས་གྲུབ་མེདཔ་སྦེ་ཏེ་ཌིས་ཨེ་བི་ལི་ཊི་ཏེ་དབང་པོ་སྐྱོན་ཅན་གྱི་གྲངས་སུ་ཏེ་ཚུད་ནི་གི་ཏེ་ཉེན་ཁ་སྦོམ་སྦེ་ར་འདུག་ལགས། ད་ཨ་ནི་འབད་བའི་སྒང་ལས་ཏེ་ང་བཅས་ཀྱི་བྱམས་པ་དང་སྙིང་རྗེ་ཏེ་ཡོད་པའི་གི་རྒྱལ་ཁབ་ཨིན་པས། ཏེ་འདི་ཏེ་ང་བཅས་ཀྱི་ཏེ་གཞུང་གིས་མ་བལྟ་བ་ཅིན་ཏེ་ད་གཞན་ད་རང་གི་ཨ་ལུ་བུ་ཤི་ཏེ་སྒྲིང་སྒྲིང་ཡོད་པ་ཅིན་ཏེ་ཁོང་གིས་བལྟ་འོང་། ཏེ་འདི་མེན་པ་ཅིན་ཏེ་གཞུང་གིས་ར་བལྟ་དགོ་ཟེར་ཞུ་ནི་ལགས། ཏེ་ད་འདི་ཐབས་ལམ་འདི་ཚུ་ཡང་ད་འོས་འབབ་དང་འཁྲིལ་ཏེ་གིས་སྦེ་ཏེ་ད་དབྱེ་བ་ལེགས་ཤོམ་སྦེ་དཔྱད་དེ་གིས་སྦེ་ས་གནས་གཞུང་དང་གཅིག་ཁར་འབྲེལ་བ་ལེགས་ཤོམ་སྦེ་འཐབ་སྦེ་སྦེ་ད་འདི་ཚུ་གི་གནས་སྟངས་འདི་ཚུ་ཏེ་ལེགས་ཤོམ་ག་དེ་སྦེ་ཡོད་ག་ལྕོགས་གྲུབ་ག་དེ་སྦེ་ཡོད་ག་བལྟ་ཞིནམ་ལས་ཏེ་དེ་ལས་ཏེ་ཞབས་ཏོག་འདི་ཕུལ་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི་ལགས། ལགས། ལགས་བཀའ་དྲིན་ཆེ་ལགས། ད་ང་ར་དང་གཅིག་ཁར་ལུ་ཏེ་སྐར་མ་4་གི་ཏེ་དྲི་ལན་གྱི་ཨིན་མས་ཟེར་ཞུ་ནི། ད་དབང་པོ་སྐྱོན་ཅན་ཚུ་ད་ང་བཅས་ར་ད་ཅི་ནཱ་ད་ལྟོ་འདེམས་ངོ་ཁ་ཐུག་ལས་གསུངས་གནང་སྟེ་ལོ་65་ཡན་ཆད་ཟེར་ད་འདི་ང་བཅས་ད་ཧ་ལམ་ཟུར་ཕུད་ཀྱི་དངུལ་ཕོགས་ཐོབ་མི་གི་གྲངས་སུ་གི་ལོ་རྒྱུས་བཟུམ་ཅིག་ང་ར་གིས་འདི་ཚོར་སྣང་དེ་སྦེ་བྱུང་ཡི་ཟེར་ཞུ་ནི། ད་ད་ལྟོ་གི་གནད་དོན་ངོ་མ་འདི་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་གྲོང་གསེབ་ནང་ལས་ཕར་གཡུས་སྒོ་ཚུ་ནང་ལས་ཕར་ད་ཁྲོམ་ཁ་ལས་ཡོད་དོ་བཟུམ་མའི་གི་མཐུན་རྐྱེན་འདི་ཚུ་ད་ང་བཅས་དབང་པོ་སྐྱོན་ཅན་ཚུ་ལུ་ཨ་ནི་བཟུམ་གྱི་འོས་འབབ་ཅིག་ག་དེ་སྦེ་གཟིགསཔ་མས་ག་ཟེར་ནཱ་གི་ཚོགས་པའི་ཁ་ཐུག་ལས་ཨ་ནི་ཚུ་གི་འཆར་གཞི་དང་ལས་རིམ་འདི་ཚུ་ག་དེ་སྦེ་བརྩམ་ནི་ན་ག་དེམ་ཅིག་སྦེ་རྒྱལ་ཁ་ཐོབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ང་བཅས་གཡུས་ཁ་ལས་ཕར་ཡོད་མི་གི་དབང་པོ་ལུ་ཐོ་ཕོག་སྟེ་ཡོད་མི་འདི་འདི་ཧ་ལམ་ཅིག་ད་ང་བཅས་ར་འབྲུག་པའི་མི་སེར་མེནམ་བཟུམ་སྦེ་བདག་མེད་སྦེ་ལུས་དོ་བཟུམ་གྱི་ཚོར་སྣང་ཅིག་མེན་པ་ལགས། ཨ་ནི་འབདཝ་ད་ལུ་ད་མཐུན་རྐྱེན་གྱི་འོས་འབབ་ཅིག་ད་སློབ་གྲྭ་བྱིན་དགོ་དེ་འབད་རུང་འདི་དང་འབྲེལ་བའི་གི་གཞན་དང་གཞན་ཡང་ད་ང་བཅས་ར་གི་ད་ལམ་དང་ག་ཅི་ར་འབད་རུང་དམིགས་བསལ་གྱི་དགོ་པས་པ་ལགས། དབང་པོ་སྐྱོན་ཅན་ཚུ་ལུ་ད་ཨ་ནི་བཟུམ་གྱི་མཐུན་རྐྱེན་འདི་ཚུ་གི་འོས་འབབ་གཟིགསཔ་མས་ག་ལགས། ག་དེམ་ཅིག་སྦེ་ཏེ་ནཱ་གི་ཚོགས་པ་འདི་ད་རུང་ཏེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་གི་འཆར་གཞི་ཅིག་ག་དེ་སྦེ་ཡོད་ག་ཟེར་ལགས། ཏེ་མ་པ་ད་དེ་སྦེ་ཞབས་ཏོག་ཕུལ་ཚུགས་པ་ཅིན་ཏེ་གནམ་མེད་ས་མེད་རབ་ཨིན་མས་ཟེར་ཞུ་ནི་ལགས། ཏེ་ཨིན་དེ་ར་འབད་ས་ཅིག་རུང་ཏེ་ད་ད་ལྟོ་གི་གནས་སྟངས་བལྟ་བ་ཅིན་ང་བཅས་ཁྲོམ་ཁ་ལས་ཕར་འབད་དེ་འབད་ས་ཅིག་རུང་ཏེ་ཁོང་དབང་པོ་སྐྱོན་ཅན་འདི་ཚུ་སྟབས་བདེ་ཏོག་ཏོ་མ་པ་ལས་མེད་ཟེར་ཞུ་ནི་ལགས། ད་དཔེར་ན་འབད་བ་ཅིན་ད་དངུལ་ཁང་ཅིག་ནང་འགྱོ་རུང་ཡང་ཏེ་ད་ཏེ་མི་གཅིག་གིས་ཏེ་ཆ་རོགས་མ་འབད་བ་ཅིན་ཁོང་ར་གིས་ཏེ་འགྱོ་ཚུགས་པའི་གི་ཏེ་ལམ་དང་ཏེ་དེ་ལས་མཐུན་རྐྱེན་འདི་ཚུ་ག་ནི་ཡང་མེད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ར་ཁྲོམ་ཁ་ལས་ཕར་སྡོད་མི་འདི་ཚུ་ལུ་ཞབས་ཏོག་མངམ་ག་ཏེ་ལས་ཏེ་ལེན་དགོཔ་ཨིན་ན་ཨ་ནི་ཚུ་ལུ་ཏེ་སྒྲིག་སྟེ་གིས་སྦེ་ཏེ་གོ་ལེ་གོ་ལེ་སྦེ་ཏེ་ད་གཡུས་ཁ་ལས་ཕར་མཐའ་ཟུར་ལས་ཕར་ཏེ་ལྷོད་ནི་མ་གཏོགས་ཅིག་པོ་ཏེ་དེ་འཕྲོ་ལས་ར་ཏེ་མནོ་ས་འདི་ཡོད་ལགས། ཏེ་ཡོདཔ་ད་ལུ་ཏེ་འོས་འབབ་ཅིག་ཏེ་འདི་ནང་ལུ་ད་མི་རེ་རེ་གཉིས་གཉིས་ཀྱི་དོན་ལས་ཏེ་ཟད་འགྲོ་སྦོམ་ཨ་ནེམ་ཅིག་བཏང་ནི་འདི་ཏེ་དུམ་གྲ་ཅིག་ཏེ་འོས་འབབ་མེདཔ་སྦེ་མཇལཝ་ཨིན་པས་ལགས། ལགས། ཏེ་མ་པ་ཏེ་འབད་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི། ད་ག་དེམ་ཅིག་སྦེ་ད་འབྲུག་མཉམ་རུབ་ཚོགས་པ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ད་ང་བཅས་གཡུས་ཁ་ལས་ཕར་ཡོད་མི་གི་ཏེ་དབང་པོ་ལུ་ཐོ་ཕོག་སྟེ་ཡོད་མི་རང་གི་བུ་བུ་གཞི་ཚུ་ལུ་ད་འདི་རྒྱབ་སྐྱོར་གནམ་མེད་ས་མེད་ཅིག་མེདཔ་སྦེ་ཨ་ནི་སྦེ་ཨིན་ན་ལགས། ད་ང་བཅས་ཁྲོམ་ཁར་ར་འདི་མཐུན་རྐྱེན་ཐོབ་མ་ཚུགསཔ་འདྲཝ་ཅིག་འབད་བ་ཅིན་གཡུས་ཁ་འདི་ཕུལ་མ་ཚུགསཔ་སྦེ་མེན་སྨོ་ལགས། ཏེ། ད་དེ་སྦེ་མེན་ལགས། མ་པ་ད་གཞི་རྟེན་མཁོ་ཆས་ཟེར་ཞུཝ་ད་ལུ་ད་ཁོང་གིས་ད་ཨ་ནི་ད་དཔྱེ་འབད་བ་ཅིན་ཨ་ནི་རྐང་ཁྲི་འགྱོ་ནི་གི་ལམ་འདི་ཚུ་དེ་ལས་སྨན་ཁང་འདི་ཚུ་ཏེ་ད་འདི་ནང་ཡང་ཏེ་ད་ཁོང་གིས་ད་ཁོང་ད་ཞབས་ཏོག་ལེན་པར་འོངམ་ད་ལུ་ད་དཀའ་ངལ་མེདཔ་སྦེ་བཟོ་དགོ་པས་ལགས། ད་ད་ལས་ཕར་སྨན་ཁང་རེ་སྐུལ་རེ་སློབ་གྲྭ་རེ་ཏེ་རྐྱབ་པ་ཅིན་ཏེ་འདི་ཏེ་ད་ད་ལས་ཕར་ཏེ་འདི་མཐུན་རྐྱེན་ཡོདཔ་སྦེ་བཟོ་དགོ་ལགས། དེ་བཟུམ་གྱི་ལྟེ་བ་འདི་ཚུ་རྐྱབ་ནི་དང་དེ་བཟུམ་གྱི་ཏེ་ཁས་བླངས་ནང་ལུ་ག་ནི་ཡང་ཚུད་དེ་མེད་ག་ལགས། འདེམས་ཁོངས་འབད་སྨོ་རང་གི་རྫོང་ཁག་ཚུ་ནང་ལས་ཕར་འབད་དེ་འབད་ཞུ་རུང་ད་ང་བཅས་གཡུས་སྒོ་རེ་རེ་བཞིན་དུ་ནང་འདི་བསྐྱལ་ཚུགས་པ་ལགས། ཧ་ཅང་ལགས། ནཱ་གིས་གསུངས་དོ་བཟུམ་ཨིན་རུང་ད་ང་བཅས་རྫོང་ཁག་ཅིག་ནང་ལུ་དེ་བཟུམ་གྱི་ལྟེ་བ་ཅིག་དགོཔ་ཁག་མི་ཆེ་ག་ལགས། ད་རྫོང་ཁག་གཞན་མི་ཚུ་ནང་ལས་ཕར་འདུག་པ་ལགས། ཨ་ནི་འབདཝ་ད་ནཱ་མོང་སྒར་རྫོང་ཁག་བཟུམ་ཅིག་ག་དེ་སྦེ་ཡོད་ག། ཡོད་མི་འདི་ག་དེ་སྦེ་ད་འདི་ལག་ལེན་འཐབ་ནི་ཨིན་ན་མི་སེར་ག་ར་གིས་སྤྱོད་ཚུགསཔ་བཟོ་ནི་ཨིན་ན་དེ་བཟུམ་གྱི་འཆར་གཞི་ག་ནི་ཡང་མེད་ག་ལགས། ད་འདི་སོ་སོ་སྦེ་ཏེ་ད་ང་བཅས་རྫོང་ཁག་སོ་སོ་ནང་ཡོདཔ་བཟུམ་སྦེ་ཏེ་འདི་ནང་ཡང་བཟོ་དགོ་ཟེར་ཞུ་ནི་ལགས། ཏེ་འདི་མ་པ་ལས་ར་ད་ལུང་ཕྱོགས་ཀྱི་ཏེ་འདྲ་མཉམ་སྦེ་ཏེ་ཡར་རྒྱས་འགྱོ་དགོ་ལགས། ད་འདི་ཏེ་ང་བཅས་ཀྱི་ད་དམ་ཁས་བླངས་ནང་ད་མེད་དེ་འབད་ས་ཅིག་རུང་ཏེ་ག་དེམ་ཅིག་སྦེ་གཞུང་འདི་བཙག་འཐུ་གྲུབ་པ་ཅིན་ཏེ་ད་ཨིན་ཅི་མིན་ཅི་ཁས་བླངས་ནང་འགྲུབ་མི་རྐྱངམ་ཅིག་མེན་པར་ཞིན་ན་ ཏེ་ད་འོས་འབབ་དང་འཁྲིལ་ཏེ་གིས་དགོས་མཁོ་དང་འཁྲིལ་ཏེ་གིས་སྦེ་ཏེ་འདི་སྒྲུབ་དགོ་ཟེར་ཞུ་ནི་ལགས། ཏེ་འདི་ཡང་ད་ཞིབ་འཚོལ་འབད་དེ་གིས་སྦེ་ཏེ་དགོས་མཁོ་འདི་ཡོད་ག་མེད་ག་ཨ་ནི་སྦེ་གཟིགས་ཞིནམ་ལས་ཏེ་དེ་ལས་འདི་བཟོ་ར་བཟོ་དགོ་ཟེར་ཞུ་ནི་ལགས། ལགས་སོ། དྲི་བ་ཞུ་བ་ཅིན་ད་ལན་གྱི་དུས་ཚོད་གནམ་མེད་ས་མེད་མིན་འདུག་ལགས། སྐར་ཆ་ཁལ་གཅིག་དེ་ཅིག་ར་མས། ད་འདི་ནང་ཁ་སྐོང་ཞུ་ནི་ཡོད་པ་ཅིན་ནཱ་གི་ཁ་ཐུག་ལས། ད་མེད་པ་ཅིན་ད་འདི་གི་གོ་སྐབས་འདི་ཏེ་ང་བཅས་ར་འདེམས་ངོ་གཞན་མི་ཚུ་ལུ་ཕུལ་ནི་ཨིན་ཞུ་ནི། ད་འདེམས་ངོ་གཞན་མི་ཚུ་དང་གཅིག་ཁར་ལུ་སྐར་མ་6་གི་གོ་སྐབས་ཡོད་ཞུ་ནི་ལགས། དེ་འབདཝ་ལུ་བརྟེན་ཏེ་གིས་སྦེ་ད་ང་བཅས་དུས་ཚོད་བཀག་བཀག་ར་བཅང་གནང་། ད་འདེམས་ངོ་གཞན་མི་ཚུ་གི་ཁ་ཐུག་ལས་དོན་ཚན་འདི་གི་ཐོག་ལུ་དྲི་བ་ཡོདཔ་འདྲཝ་ཅིག་འབད་བ་ཅིན་ཕྱག་ཡར་སེང་གེ་ར་བཅང་གནང་ཟེར་ཞུ་ནི་ལགས། ལགས། འབྲུག་མཐུན་སྒྲིལ་ཁ་ཐུག། ལགས་ལགས། མ་པ་ཏེ་ནཱ་ཧེ་མ་ཁྱོད་ར་གཞུང་གཡོག་སྦེ་ཕྱག་ལཱ་གནང་བའི་སྐབས་འདི་ནང་ལུ་ཡང་ཏེ་དབང་པོ་སྐྱོན་ཅན་དང་གཅིག་ཁར་འབྲེལ་བ་འདུག་ཟེར་ཞུ་ནི་ལགས། ཏེ་ག་བ་ཡང་སླབ་སྦེ་ཁྱོད་ར་གིས་མཁྱེན་ཟེར་ཞུ་ནི། ད་ང་བཅས་ཀྱི་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་འབད་བ་ཅིན་ཏེ་དབང་པོ་སྐྱོན་ཅན་འདི་ཚུ་ཏེ་ང་བཅས་གཡུས་ཁ་ལས་ཕར་ཡོད་དེ་གིས་འབད་ས་ཅིག་རུང་ར་ཏེ་ནཱ་གིས་གསུངས་དོ་བཟུམ་སྦེ་རྒྱབ་སྐྱོར་དེ་བཟུམ་སྦེ་ང་བཅས་ཀྱི་རིག་རྩལ་དང་ལག་རྩལ་གྱི་སྦྱོང་བརྡར་འདི་ཚུ་ཡང་ཏེ་ག་དེ་དྲག་དྲག་ཕུལ་ཚུགས་ཕུལ་ནི་སྦེ་ཡོད་པས། ཏེ་ནཱ་བུ་གི་ཁ་ཐུག་ལས་དེ་བཟུམ་གྱི་ཐབས་ཤེས་འདི་ཚུ་ཡོད་ག་མེད་ག་ཟེར་ལགས། ད་འདི་འདི་ཡོད་ཟེར་ཞུ་ནི་ལགས། འདི་ཏེ་གསརཔ་མེན་ཟེར་ཞུ་ནི་ལགས། འདི་ཡོད་པའི་གུ་ལུ་ད་ཧེང་སྐལ་ད་ཐེབས་ལེགས་བཅོས་འབད་དེ་གིས་སྦེ་ཏེ་མཐུན་རྐྱེན་དང་ཞབས་ཏོག་འདི་ཚུ་ད་སྔོན་མ་མ་ཡོད་སའི་ས་གོ་ལུ་ད་ཁོང་ར་གི་ལྕོགས་གྲུབ་དང་བསྟུན་པའི་གི་ཏེ་ལ་ལུ་ཅིག་གིས་ཐགས་འཐག་མི་ལ་ལུ་ཅིག་གིས་ཚྭ་བཟོ་འབད་མི་ཏེ་ད་ཁོང་ར་གི་ལྕོགས་གྲུབ་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱིས་ཏེ་རྒྱབ་སྐྱོར་འབད་དགོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ཁོང་ར་གི་ཏེ་འཚོ་བའི་གནས་སྟངས་འདི་ཏེ་ཁོང་ར་གིས་ར་ཏེ་སྐྱོང་ནི་གི་དོན་ལས་ཐབས་ཤེས་གནས་སྐབས་སྒྲིག་སྟེ་ཕུལ་དགོ་ཟེར་ཞུ་ནི་ལགས། ལགས། འདེམས་ངོ་གཞན་མི་ཚུ་ཁ་ཐུག་ལས་ཡོད་ག་ལགས་དྲི་བ། ལགས། མ་པ་མཉམ་རུབ་ཚོགས་པ་འདི་ལགས། ཏེ་ད་གཙོ་འཛིན་ར་འབད་རུང་ར་དེ་བཞིན་མི་ཧེ་མ་བློན་པོ་སྦེ་བཞུགས་མི་བློན་པོ་བགྲེསཔ་འདི་ཚུ་རུང་ག་ར་གསོ་བའི་གི་ཁྱད་ཆོས་ཙང་ཙ་ཡོད་ལགས། ཏེ་ད་ནཱ་ལས་ཡར་འཆར་གཞི་འདི་ག་དེ་འབད་རུང་ཏེ་མཉམ་རུབ་ཚོགས་པ་གི་སྐབས་ལུ་ཏེ་ཨ་ནི་དབང་པོ་སྐྱོན་ཅན་འདི་ཚུ་ལུ་དེ་སྦེ་འབད་ཡི་ཟེར་མི་ཅིག་ང་བཅས་ཀྱིས་གནམ་མེད་ས་མེད་ཅིག་མ་གོ། ཏེ་ཨ་ནི་བཟུམ་ཡོད་པ་ཅིན་ནཱ་གིས་ཨ་ཙི་ཙི་གསུང་གནང་ཟེར་ཞུ་ནི་སྦེ་ལགས། ད་དབང་པོ་སྐྱོན་ཅན་ད་གི་ལྟེ་བ་ཅིག་དེ་ཡང་སྤ་རོ་ལུ་ཡོད་པས་ལགས། ད་འདི་ནང་ལུ་ད་ཨ་ལུ་རྣམ་ཅོ་མ་གོ་མི་གི་དོན་ལས་ཏེ་ད་སྔོན་མ་འབད་བ་ཅིན་ཏེ་དྲིལ་ལྷ་དང་དེ་ལས་ཁོང་གི་ལག་བརྡ་རྐྱངམ་ཅིག་ལས་སྟོན་ཏེ་མེད་ལགས། ད་གཞུང་གི་གྲོགས་རམ་གྱི་ཏེ་ཐོག་ལས་སྦེ་ད་འདི་ནང་ལུ་ད་ཁོང་ར་སློབ་གྲྭ་ཡང་སློབ་རིམ་ཏེ་10་ཟེར་འདི་བཀལ་སྦེ་སྦེ་ད་དོ་རུང་ཡང་12་ལུ་བཀལ་ནི་གི་ཏེ་ཨ་ནི་ཚུ་ཡང་འཆར་གཞི་བརྩམས་སྦེ་སྦེ་ཏེ་དེ་ལས་མ་དངུལ་གྱི་གྲོགས་རམ་དང་ཏེ་མཐུན་རྐྱེན་འདི་ཚུ་ཡང་ཐེབས་གནང་སྟེ་ཡོད་ཟེར་ཞུ་ནི་ལགས། ལགས། ལགས། འདེམས་ངོ་གཞན་མི་ཁ་ཐུག་ལས་ཡོད་ག་ལགས། ལགས། ད་རེས་འདེམས་ངོ་ཚུ་ཁ་ཐུག་ལས་གཅིག་གཅིག་གུ་དྲི་བ་གསུང་མི་བཏུབ་པས། དེ་འབདཝ་ལས་བརྟེན་ཏེ་སྦེ་ད་ང་རའི་ཁ་ཐུག་ལས་དྲི་བ་ཞུ་དགོཔ་ད་ཅི་ལས་ཞུ་ཚར་ཡི་ལགས། ད་ཨ་ནི་འབདཝ་ད་གོ་སྐབས་འདི་ང་བཅས་མི་སེར་དམངས་ཚོགས་པ་ལུ་ཕུལ་ནི། ད་ང་བཅས་དུས་ཚོད་འདི་སོ་སོ་སྦེ་བཀག་བཀག་ར་བཅང་གནང་། ད་དུས་ཚོད་ཀྱིས་མ་དོ་བར་ད་ཧེ་མ་ར་དོན་ཚན་འདི་བཏོན་བཀག་ར་བཅང་གནང་ཟེར་ཞུ་ནི་ལགས། ད་ང་བཅས་དོན་ཚན་གསུམ་ལྷག་འགྱོ་ཡི་ལགས། གསུམ་པ་བཞི་པ་ལྔ་པ་ཨིན་མས་ལགས། ད་མི་སེར་དམངས་ཚོགས་པའི་ཁ་ཐུག་ལས་ད་ཨ་ནི་གསུམ་ལས་གཅིག་གདམ་ཁ་རྐྱབ་བཀག་ར་བཅང་གནང་ཟེར་ཞུ་ནི། ད་ཁས་ལེན་སྦེ་ར་འགྱོ་གེ་ལགས། གསུམ་པ། ལགས། ད་དོན་ཚན་གསུམ་པ་འདི་མས། དོན་ཚན་གསུམ་པ་འདི་བཏོན་བཀག་ར་བཅང་གནང་ལགས། ལགས། དོན་ཚན་གསུམ་པ་ནང་ལུ་གོང་འཕེལ་དང་འབྲེལ་བའི་གི་ལས་འགུལ་ཡུན་འགྱངས་ཟེར་མས་ལགས། གལ་སྲིད་ག་དེམ་ཅིག་སྦེ་ང་བཅས་ར་རང་གི་རྫོང་ཁག་ནང་འབད་རུང་འདྲ་འདེམས་ཁོངས་ནང་ལུ་ཏེ་གོང་འཕེལ་དང་འབྲེལ་བའི་གི་ལས་འགུལ་འདི་ཚུ་ཡུན་འགྱངས་ཏེ་གི་སྦེ་ལུས་སོཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གི་སྦེ་ཏེ་གནོད་པ་དང་དེ་ཚུ་གི་མས། འདི་གུ་ལུ་ནཱ་གི་ཁ་ཐུག་ལས་སྐར་མ་3་གྱི་གསལ་ཞུ་འདི་ཕུལ་བཀག་ར་བཅང་གནང་ཟེར་ཞུ་ནི། ལགས་སོ་ལགས། ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་འཆར་གཞི་ལས་འགུལ་འདི་ཚུ་ཏེ་ད་ལྟོ་གསརཔ་སྦེ་ཐོནམ་མེན་པས། ཧེ་མ་ལས་ར་གནམ་ལོ་2061་ཏེ་འཆར་གཞི་དང་པ་བརྩམས་པའི་སྒང་ལས་ར་འདུག་ཟེར་ཞུ་ནི་ཨིན་ལགས། འདི་ནང་ལུ་དུས་ཚོད་ནང་མ་འགྲུབ་མི་ཡང་ལེ་ཤ་ཡོད། ཧེ་མ་འགྲུབ་མི་ཡང་ལེ་ཤ་ཡོད་ཟེར་ཞུ་ནི་སྦེ་ཨིན་ལགས། འདི་ནང་ལུ་བྱ་བའི་གནད་ཅིག་འདི་ཚུ་ཡང་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་འབདཝ་ད་ལུ་ད་མ་པ་རྩ་བ་ར་ང་བཅས་ར་གི་རྒྱུ་རྐྱེན་འདི་བལྟ་དགོ་པས་ཟེར་ཞུ་ནི་སྦེ་ཨིན་ལགས། ལ་ལུ་དུས་ཚོད་ཁར་མ་འགྲུབ་མི་འདི་རང་བཞིན་གྱི་ད་རྐྱེན་ངན་གྱིས་སྦེ་ཐོན་ནི་འདུག་ཟེར་ཞུ་ནི་ལགས། ལ་ལུ་ཏེ་མ་དངུལ་གྱི་ཐོག་ལས་སྦེ་ཏེ་རང་རང་སོ་གི་ཏེ་ཁ་འབག་གི་མི་འདི་ཚུ་གིས་ཏེ་མ་དངུལ་ལོག་སྤྱོད་འབད་དེ་གིས་ཐོན་ནི་ཡང་འདུག་ཟེར་ཞུ་ནི་སྦེ་ཨིན་ལགས། ལ་ལུ་ངན་ལྷད་ཁ་ཐུག་ལས་སྦེ་གཡོག་སྟེ་གིས་སྦེ་ཏེ་ཐོན་མི་ཡང་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ར་གི་ད་ འཆར་གཞི་ག་ཅི་ར་འབད་དེ་འབད་རུང་འདི་ང་བཅས་ར་གི་བཟོ་སྐྲུན་རྐྱངམ་ཅིག་མེན་པར་ང་བཅས་ར་གི་ད་པྲོ་ཀིའར་མེནཊ་ད་ང་བཅས་ཀྱི་ཅ་ལ་འདི་ཚུ་ཕར་བཀྲམ་ཐངས་ཏེ་ཨ་ནི་ལས་དེ་བཟུམ་མའི་གི་ང་བཅས་ར་གི་གྲོས་བསྟུན་ཀོན་སལ་ཊེན་སི་གི་ཨ་ནི་བཟུམ་སྦེ་ཏེ་འདྲ་མིན་སྣ་ཚོགས་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཡོད་མི་འདི་ཚུ་ཐབས་ལམ་འདི་ད་ག་ཅི་འདུག་གོ་ཟེར་བ་ཅིན་གཞུང་གི་ཁ་ཐུག་ལས་ལེགས་ཤོམ་སྦེ་ར་གཟིགས་དགོཔ་འདུག་ཟེར་ཞུ་ནི་སྦེ་ཨིན། ང་བཅས་རའི་གཞུང་གི་ཁ་ཐུག་ལས་དཔྱེ་འབད་བ་ཅིན་ག་རི་ལམ་གྱི་ཁ་ཐུག་ལས་འབད་བ་ཅིན་ཁྲོམ་ཁྲོམ་ས་བི་ཨེསི་ཊི་ཨར་གྱི་གུ་བཀལ་སྦེ་བཏངམ་མས་ཟེར་ཞུ་ནི་སྦེ་ཨིན་ལགས། ཨ་ནི་གུ་བཀལ་བཏང་པའི་སྒང་ལས་ཏེ་ཕར་རང་གི་ད་ཁ་པར་ལྕོགས་གྲུབ་ཡོད་མི་འདི་ཚུ་གིས་ཡང་ས་གནས་ཕར་རྒྱུག་སྟེ་ལེགས་ཤོམ་སྦེ་བཅའ་མར་གཏོགས་ཏེ་བལྟ་བའི་སྒང་ལུ་ཏེ་ལ་ལུ་གནམ་མེད་ས་མེད་བྱ་དོ་དམ་ཆེ། ཏེ་མ་དངུལ་འདི་ཚུ་ང་བཅས་ར་གི་ཏེ་སའི་ནང་ན་གི་འདི་ང་བཅས་ཀྱིས་ཕོ་ཚོད་མི་མཐོང་པས་ཟེར་ཞུ་ནི་སྦེ་ཨིན་ལགས། ད་དེ་བཟུམ་སྦེ་ང་བཅས་ར་གི་ད་ཅ་ལ་རྒྱལ་ཁབ་ལུ་ཏེ་ང་བཅས་ཀྱི་ཅ་ལ་ཉོ་ཆས་ཡོད་མི་འདི་ཚུ་ཏེ་རང་གིས་སཔ་ལའི་འབད་དོ་བཟུམ་ཅིག་མས། ཨ་ནི་བཟུམ་ནང་འབད་བ་ཅིན་ཁྲེ་ཁྲེ་སྤུས་ཚད་དང་ལྡན་ཏོག་ཏོ་མ་འགྱོ་བ་གི་འཐུས་ཤོར་ནི་འདུག་ལགས། ད་ཨ་ནི་བཟུམ་རྐྱེན་ངན་འདི་ཚུ་འདི་ཏེ་ཨ་ཙི་ཙི་ཏེ་ད་ང་བཅས་ར་གི་ད་ལྟོ་ག་དེ་སྦེ་བཅོས་ཐངས་ཡོད་གོ་ཟེར་བ་ཅིན་ཏེ་གཞུང་གི་ཁ་ཐུག་ལས་ཏེ་སྤྲོད་མ་ཚུགས་པ་ཅིན་ཁྲོམ་ཁྲོམ་ས་ང་བཅས་ར་གི་པེ་ནལ་ཊི་ཟེར་ཏེ་འདི་ནང་ལུ་ཉེས་བྱ་བཀལ་ནི་ཡོད་ཟེར་ཞུ་ནི་སྦེ་ཨིན། ད་ང་བཅས་རང་གི་ཁ་ཐུག་ལས་ཚ་ཁ་ཚུད་དེ་གིས་སྦེ་ཏེ་ཏི་རུ་གུ་ཐོན་ཏེ་ལྷོད་པའི་སྒང་ལས་ཁྲེ་ཁྲེ་ཏི་རུ་ཡང་ཏེ་ང་བཅས་ར་གི་དགོ་པའི་གི་བིལ་འདི་ཚུ་ཡང་ང་བཅས་ཀྱིས་དུས་ཚོད་ནང་མི་ཐོབ་པས་ཟེར་ཞུ་ནི་སྦེ་ཨིན། ད་ཨ་ནི་བཟུམ་འབད་བའི་སྒང་ལས་ཏེ་ང་བཅས་ཀྱིས་ད་འདི་ནང་ལུ་ད་ལས་འགུལ་ཏེ་འདྲ་མིན་སྣ་ཚོགས་གཏོགས་པའི་སྒང་ལས་ཏེ་སྟབས་བདེཝ་མ་བདེཝ་ལེ་ཤ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཚུ་ཏེ་ད་རང་རང་སོ་གི་ཁྱད་རིག་དང་འཁྲིལ་ཏེ་གིས་སྦེ་ཡོད་མི་འདི་ཚུ་གིས་ཏེ་འབད་ཚུགས་དོ་འོང་ག་ཡང་མི་ཤེས། མང་ཤོས་གོ་སྐབས་ལེན་པའི་ག་ར་གོ་སྐབས་ལེན་མི་ཨིན་མས། གོ་སྐབས་ལེན་པའི་གི་ནམ་དུས་ནང་ལུ་ཏེ་འདི་ཚུ་ཏེ་ལཱ་ཁག་བཏངམ་མས་ཟེར་ཞུ་ནི་སྦེ་ཨིན་ལགས། ལགས་ལགས། བཀའ་དྲིན་ཆེ། ད་ནཱ་གིས་དུས་ཚོད་ཁར་གསུང་གནང་ཡི། ད་མ་པ་ད་ལྟོ་ནཱ་གི་གསུང་ཐངས་འདི་མཇལ་སྦེ་འབདཝ་ད་ལུ་ད་ནཱ་ཁ་འབབ་པ་ཅིག་སྦེ་ཞུ་ཞུཝ་བཟུམ་ཅིག་དང་དེ་ལས་བརྟེན་ཏེ་གིས་སྦེ་སྟབས་མ་བདེཝ་གི་གནས་སྟངས་ཡོདཔ་བཟུམ་སྦེ་གསུང་གནང་ཨིན། དེ་འབད་ཞུ་རུང་ད་ལྟོ་གི་ད་ང་ར་གི་དྲི་བ་ཨིན་ལགས། གནད་དོན་དང་འཁྲིལ་ཏེ་ཨིནམ་འདྲཝ་ཅིག་འབད་བ་ཅིན་གལ་སྲིད་ག་དེམ་ཅིག་སྦེ་ང་བཅས་ར་གི་ཁག་ཆེ་བའི་གི་ལས་འགུལ་ཅིག་ཡུན་འགྱངས་སྦེ་ལུས་སོཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་རང་གི་འདེམས་ཁོངས་ནང་ཨིན་རུང་འདྲ་རྫོང་ཁག་ནང་ཨིན་རུང་འདྲ་ཏེ་གོང་འཕེལ་གྱི་ལས་སྣ་དེ་ལུ་གནོད་པ་དེ་ཚུ་ག་དེ་སྦེ་བྱུངམ་མས་ག་ཟེར་ཨ་ནི་གུ་ཨིན་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་དེ་ཚུ་ལས་བརྟེན་ཏེ་གིས་སྦེ་ཏེ་གཞན་དང་གཞན་གྱི་ལས་སྣ་དེ་ཚུ་གུ་གནོད་པ་དེ་ལས་བརྟེན་ཏེ་གིས་སྦེ་ང་བཅས་གཞུང་གི་མ་དངུལ་ལུ་གུ་ཏེ་སྐུ་གཞོགས་དང་དེ་ཚུ་གིས་ཨ་ནི་ཚུ་ཅིག་ག་དེ་སྦེ་གཟིགསཔ་སྨོ་ལགས། ད་ཨ་ནི་བཟུམ་སྦེ་ང་བཅས་ར་ལས་འགུལ་དེ་ཚུ་ཡུན་འགྱངས་སྦེ་མི་ལུས་ནི་གི་དོན་ལུ་ཐབས་ལམ་ཅིག་ག་ཅི་བསྟེན་དགོཔ་ཁག་ཆེ་གོ་ལགས། ད་ཐབས་ལམ་ཟེར་རུང་ར་ང་བཅས་ར་གི་ལཱ་བྱིན་མི་ཕར་ལཱ་ཕུལ་མི་དང་ལཱ་ལུ་བཅའ་མར་གཏོགས་མི་གཉིས་ཆ་ར་ལུ་རག་ལས་དགོ་པས་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་ཨ་ནི་གཉིས་ཀྱི་བར་ན་ལུ་ད་རུང་འཆར་གཞི་སྦོམ་ཨིནམ་འདྲཝ་ཅིག་འབད་བ་ཅིན་རང་ལས་མེདཔ་རོགས་ལུ་འཚོལ་དགོ་པས་ལགས། དངུལ་ཁང་ནང་ལས་འཚོལ་དགོ་པས་ཟེར་ཞུ་ནི་སྦེ་ཨིན། ཁྲེ་ཁྲེ་ང་བཅས་ར་གི་ད་རྫོང་ཁག་ནང་མོང་སྒར་བཟུམ་ཅིག་འབད་བ་ཅིན་འདི་གིས་ཕྱི་སོཔ་འདྲཝ་ཅིག་འབད་བ་ཅིན་ད་སློབ་གྲྭ་ཅིག་ཨིན་མས། ད་སློབ་གྲྭ་འདི་དུས་ཚོད་ནང་རྐྱབ་མ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་སློབ་ཕྲུག་འདི་ཏེ་ལོག་སྟེ་ཏེ་ནཱ་ཆོས་ཚན་བཙུགས་རནམ་འདྲཝ་ཅིག་འབད་བ་ཅིན་ད་དཀའ་ངལ་འདི་མིག་གིས་མཐོང་ས་ཨིན་ཟེར་ཞུ་ནི་སྦེ་ཨིན་ལགས། སློབ་གྲྭ་ལུ་ཨ་ནེམ་ཅིག་སྤུས་ཚད་ལུ་སྐྱོན་འདོན་འོང་ཟེར་ཞུ་ནི་སྦེ་ཨིན་ལགས། ཀོན་ཊེཀ་ཊར་ཁོ་ལུ་ཁ་པར་ཁོ་ར་ལུ་ཡང་ལཱ་ཁག་བཏང་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བཟུམ་ནང་ལུ་གཞུང་གི་ཁ་ཐུག་ལས་འབད་དེ་འབད་རུང་ལེགས་ཤོམ་སྦེ་ར་ལྟ་རྟོག་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན། ལྟ་རྟོག་འདི་འགོ་དང་འགོ་ལས་ར་དུས་དང་དུས་སུ་གི་རང་རང་སོ་གི་ཡོད་ཟེར་ཞུ་ནི་སྦེ་ཨིན་ལགས། ཟླཝ་ཨ་ནེམ་ཅིག་ཁར་ལུ་ཏེ་མཇུག་ཨ་ནེམ་ཅིག་བསྡུ་དགོ་པའི་གི་ཏེ་ལྟ་རྟོག་ཅིག་འབད་ནི་ཡོད། འདི་ཚུ་ཡང་གནམ་མེད་ས་མེད་ཁག་ཆེཝ་སྦེ་ང་བཅས་ཀྱིས་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ལགས་མ་པ་དཔྱེ་བཟུམ་ཅིག་སྦེ་ཞུ་བ་ཅིན་ལགས་ང་བཅས་ར་ནཱ་འདེམས་ཁོངས་བཟུམ་ཅིག་འབད་རུང་ཝེ་རིང་ལ་གི་ཏེ་ང་བཅས་དྲུང་ཁག་གི་ཡིག་ཚང་འདི་ཚུ་ཡང་གནམ་མེད་ས་མེད་ཡུན་འགྱངས་སྦེ་ལུས་སོང་ལགས། དུས་ཚོད་ཁར་རྐྱབ་མ་ཚུགས། དེ་ལས་བརྟེན་ཏེ་གིས་སྦེ་མི་སེར་ཚུ་ལུ་གནོད་པ་ཅིག་ག་དེ་སྦེ་བྱུང་ཡི་ག། དེ་བཟུམ་སྦེ་ར་ང་བཅས་སི་ལམ་པའི་གི་ཏེ་ལམ་འདི་ཚུ་སི་ལམ་པའི་རྒེད་འོག་གི་ལམ་རྩི་ནག་བཏང་ནི་འདི་ཚུ་ཡང་དུས་ཚོད་ཁར་ལུས་མ་ཚུགས་པར་སྟབས་མ་བདེཝ་གི་གནས་སྟངས་ལེ་ཤ་ཐོན་ནུག་ལགས། ཨ་ནི་ཨ་ནི་བཟུམ་གྱི་གནས་སྟངས་འདི་ཚུ་ཐོནམ་ད་ང་བཅས་མི་སེར་ལུ་དགོ་པའི་གི་ཞབས་ཏོག་འདི་ཚུ་དུས་ཚོད་ཁར་ཕུལ་མ་ཚུགས་པའི་གི་གནས་སྟངས་ཡོད། ནཱ་བུ་གིས་ཨ་ནི་བཟུམ་གྱི་འཆར་གཞི་འདི་ཚུ་ད་ག་དེ་སྦེ་ད་ལས་ཕར་གཞུང་སྐྱོང་གོ་སྐབས་ཐོབ་པ་ཅིན་འདི་སེལ་ནི་གི་ཐབས་ལམ་དང་དེ་ལས་བརྟེན་ཏེ་གི་གནོད་པ་འདི་ཚུ་ལེགས་ཤོམ་སྦེ་ར་སེལ་ཡི་ག་ཟེར་ཞུ་ནི་སྦེ་ཨིན་ལགས། ད་འདི་ཚུ་དུས་ཚོད་གྲུབ་དང་མ་གྲུབ་ཀྱི་འདི་ཏེ་རང་གིས་ཨ་ཙི་ཅིག་ཉུང་སུ་ཅིག་སྦེ་ཏེ་ད་ཉུང་སུ་སྦེ་བཟོ་ཚུགས་མ་ཤེས། འདི་བཀག་ཐབས་འདི་ང་བཅས་ཀྱིས་ཐད་རི་བ་རི་ཏེ་རང་གི་ལག་པར་མིན་འདུག་ཟེར་ཞུ་ནི་སྦེ་ཨིན་ལགས། སི་ལམ་པའི་གི་ལམ་བཟུམ་ཅིག་འབད་བ་ཅིན་གཞུང་ལས་འདུག་ལགས། ཏེ་ད་འདི་གི་དུས་ཚོད་ཡང་བྱིན་ཏེ་འདུག། དེ་འབདཝ་ད་ལུ་ང་བཅས་ར་གི་ནད་གཞི་ཀོ་བིཌ་ཐོན་ཞིནམ་ལས་ཏེ་རོགས་ཁུངས་བཀལ་ནི་ཡོདཔ་འདྲས་ཟེར་ཞུ་ནི་སྦེ་ཨིན་ལགས། འདི་དང་ཆ་འདྲཝ་སྦེ་གཞུང་ལུ་མ་དངུལ་མེད་ཞིནམ་ལས་ཁོང་གིས་ཨ་ནི་རྩི་ནག་འདི་ཚུ་ང་གིས་གོ་དོ་བཟུམ་འབད་བ་ཅིན་ཏེ་ཁོ་གིས་དུས་དང་དུས་སུ་ནང་ལྷོད་མ་ཚུགས་ཟེར་བའི་གི་ལོ་རྒྱུས་གོ་ཡི་ཟེར་ཞུ་ནི་སྦེ་ཨིན། ཏེ་ཨ་ནི་སྦེ་འབད་བའི་སྒང་ལས་རྩི་ནག་འདི་ང་བཅས་ར་གི་ཁ་པར་གྱི་རྒྱན་ཆ་དང་འཁྲིལཝ་ད་ལུ་ཏེ་གཞུང་གིས་སྦེ་ཏེ་གནང་ནི་གི་ཨིན་མས་ལགས། ཏེ་ཨ་ནི་བཟུམ་གནས་སྟངས་ནང་ལུ་ཏེ་ང་བཅས་ར་ད་ཨར་བི་ཊེ་ཤཱན་ཟེར་ཏེ་ཨ་ནི་ང་བཅས་ཀྱི་ཨིནམ་མེནམ་གྱི་བལྟ་ནི་གི་ཏེ་ཡིག་ཚང་ཅིག་ཡོད་ལགས། ཏེ་ཨ་ནི་གིས་སྦེ་ཁྲམ་སྟེ་ཨ་ནི་གིས་སྦེ་བལྟཝ་ད་བལྟ་སྟེ་གིས་སྦེ་ཏེ་གྲོས་གཞི་འདི་ཐོན་འོང་ཟེར་ཞུ་ནི་སྦེ་ཨིན། ཏེ་འདི་ནང་ལུ་ཐད་ཀར་དུ་ཏེ་ད་ཡུན་འགྱངས་ལུས་སོང་བའི་གི་ཏེ་ཉེས་བྱ་ཕོག་ནི་དང་སྐྱོན་ཕོག་ནི་ད་ལམ་བཟུམ་ཅིག་འབད་བ་ཅིན་མི་སེར་ལུ་ཨ་ཙི་ཅིག་དཀའ་ངལ་འབྱུངམ་མས་ཟེར་ཞུ་ནི་སྦེ་ཨིན། ཁ་པར་ཁོ་ར་ལས་རྒུད་ཕོགཔ་མས་ཟེར་ཞུ་ནི་སྦེ་ཨིན། བེསི་ཀོརསི་ཚུ་པུ་ར་རྐྱབ་ཚར། གནམ་བྱཱར་ཐོན། པུ་ར་ཆུ་རུད་ཀྱིས་བདའ་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་འདི་ཚུ་ང་བཅས་ཀྱིས་ཨིང་ལིཤ་ནང་འབད་བ་ཅིན་ཨན་ཀོན་ཊོལ་ཨེ་བཱལ་ཟེར་སླབ་མས་པ་ལགས། ཏེ་ཨ་ནི་འདི་ཚུ་ནང་ལྷོད་པའི་སྒང་ལས་འདི་ཨ་ཙི་ཅིག་ཏེ་ད་ཐབས་ལམ་ཡང་འདི་དང་འདི་ཨིན་ཟེར་སྟོན་པ་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ལགས་བཀའ་དྲིན་ཆེ། ད་དུས་ཚོད་ཧ་ལམ་ཚང་སོང་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་རའི་ཁ་ཐུག་ལས་དྲི་བ་སྦེ་མི་ཞུ། ད་དྲི་བ་གི་གོ་སྐབས་འདི་ཏེ་འདེམས་ངོ་གཞན་མི་ཚུ་ལུ་ཕུལ་གེ་ཟེར་ཞུ་ནི། ད་འདེམས་ངོ་ཚུ་གི་ཁ་ཐུག་ལས་ད་ལྟོ་གི་གནད་དོན་གྱི་འདི་གུ་འབྲེལ་བ་ཡོད་པའི་གི་དྲི་བ་ཞུ་ནི་ཡོད་པ་ཅིན་སྐར་མ་6་གི་གོ་སྐབས་ཡོད་ལགས། ལགས། དང་པ་ར་ནཱ་ལས། ལགས་ལགས། ཏེ་ནཱ་གི་གསལ་བཤད་འདི་ཉན་སྦེ་འབདཝ་ད་ལུ་ད་ང་ལུ་ཏེ་ཚོར་སྣང་འདི་ག་དེ་སྦེ་བྱུང་ཡི་ཟེར་བ་ཅིན་ད་དམངས་གཙོ་ཚོགས་པ་འདི་ད་གཞུང་སྐྱོང་གི་གོ་སྐབས་ཐོབ་པ་ཅིན་ཏེ་ང་བཅས་ར་གི་ཡར་རྒྱས་གོང་འཕེལ་གྱི་ལཱ་འདི་ཚུ་ག་ཅི་ར་འབད་རུང་ར་ཏེ་གནམ་མེད་ས་མེད་ཀྱི་ད་ཕར་འགྱངས་སྦེ་ཡར་སོང་རུང་ར་ཏེ་འདི་གུ་འགན་འཁྲི་དང་འགན་ཁུར་ཅིག་ག་ལུ་ཡང་མེད་མཁན་ནི་བཟུམ་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་ཨ་ནི་འབད་བ་ཅིན་ང་ཨ་ཙི་ཙི་ཚ་གྱང་ལང་ཡི་ཟེར་ཞུ་ནི། ཏེ་མ་པ་ལས་ར་ང་བཅས་ར་གི་རྒྱལ་ཁབ་འདི་གནམ་མེད་ས་མེད་ཀྱི་མ་དངུལ་འབད་རུང་འབོར་ཆེ་ཏོག་ཏོ་སྦེ་ཡོད་མི་ཅིག་མེན་པས་ལགས། ཏེ་འདི་གུ་ང་བཅས་ར་གིས་ད་ལཱ་ག་ཅི་ར་འབད་རུང་ད་དེ་སྦེ་ར་ཕར་བཤུད་ར་ཏེ་ད་ཏེ་འབད་ཐབས་ར་མེད་ཟེར་སྡོད་པ་ཅིན་འདི་གནམ་མེད་ས་མེད་ཚ་གྱང་ལང་སི་སི་ཅིག་མས་ཟེར། ད་དོ་རུང་ཚར་གཅིག་ལོག་སྟེ་ར་ད་ཨ་ནི་གི་ད་ནཱ་ལས་གསུང་ནི་ཅིག་ཡོདཔ་འོང་ལགས། ད་ཨ་ནི་གི་ད་ག་ཅི་ར་འབད་ནི་གི་འཆར་གཞི་ཡོད་ག་ཟེར་ལགས། ད་འགན་འཁྲི་དང་འགན་ཁུར་བཀལ་ནི་འདི་གནམ་མེད་ས་མེད་ཁག་ཆེ། ཏེ་དེ་སྦེ་ར་བཞག་ད་པ་ཅིན་ཏེ་ད་ང་བཅས་ར་གི་གཞུང་གིས་མ་དངུལ་བཏང་མི་དགོ་མེན་པར་ཕར་ཧོང་ཏོ་ཁག་འབག་གི་ལཱ་འབད་མི་གི་ཁ་ཐུག་ལས་འབད་ཞིན་ན་མར་ཕར་གྱི་དཀའ་ངལ་འདི་ཨ་ཙི་ཧ་གོ་ཞིན་ན་ཕར་གྱི་དཀའ་ངལ་འདི་སེལ་ནི་བཟུམ་མའི་གི་ཚོར་སྣང་ཅིག་ཨ་ནི་སྦེ་བྱུངམ་མས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ཟེར་ཞུ་ནི་ལགས། འགན་འཁྲི་དང་འགན་འཁྲི་མེད་པའི་གི་ལོ་རྒྱུས་མེན་པས་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་འགན་འཁྲི་ཡོད་དེ་འབད་རུང་ར་ང་གིས་ཞུ་མི་འདི་ཏེ་ད་ལགཔ་གཉིས་སྦེ་ཐལ་ས་བརྡུང་དགོ་པས་པ་ལགས། གཅིག་འདི་གིས་ཁོ་ལུ་བདེན་པ་ཡོད་ཟེར་འབད་བའི་སྒང་ལས་ཕར་ཁ་ཐུག་ཡང་བདེན་པ་ཡོད་པ་ཅིན་ཏེ་འདི་གནས་སྟངས་ནང་ག་དེ་སྦེ་འབད་ནི་ལགས། ཨར་བི་ཊེ་ཤཱན་ཟེར་མི་ཨ་ནཱ་འགྱོ་དགོ་ཟེར་སླབ་ཨིན་ལགས། འདི་ནང་ལུ་ད་ལྟོ་ཚུན་ཚོད་རུང་ལཱ་འབད་མི་གིས་ཡང་ཁོ་ཁོ་ར་གི་ཁུངས་བཀལ་ནི་ཡོད། ལཱ་གནང་མི་གིས་ཡང་ཁོ་ཁོ་ར་གི་རྒྱན་ཆ་དང་འཁྲིལ་ཏེ་ཏེ་ད་ལྟོ་ཚུན་ཚོད་བརྟག་དཔྱད་དེ་སྦེ་ར་གྲུབ་འབྲས་འདི་ཚུ་དེ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དཔྱེ་འབད་བ་ཅིན་ད་ལྟོ་ནཱ་ལུ་སྲིད་བློན་པའི་གི་ལམ་གྱི་ཨིན་མས། ད་ལོ་གསུམ་བཞི་དེ་ཅིག་འགྱོ་དེས་ཟེར་ཞུ་ནི་སྦེ་ཨིན་ལགས། ཏེ་ག་དེ་སྦེ་འབད་ཡི་ཟེར་ལགས། ཏེ་འདི་ནི་ག་ལུ་ཡང་བཅོ་ཐབས་མིན་འདུག་ལགས་འདི་ནང་། ཏེ་ཐ་ན་ལྷོད་པའི་སྒང་ལས་ཏེ་ཀོན་ཊེཀ་འདི་ཆ་མེད་བཏང་སྦེ་ཏེ་ནཱ་ལས་ཏེ་གཞན་མི་ཅིག་ལུ་གནང་སྦེ་ཨ་ནེམ་ཅིག་འབདན་མ་ཤེས། ཏེ་འདི་བཟུམ་མའི་གི་ཨན་ཀོན་ཊོལ་ཨེ་བཱལ་སི་ཅུ་ཨེ་ཤཱན་ཟེར་མི་འདི་རང་གི་ལག་པར་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ར་མ་གཞི་ཨིན་ནི་འདི་ཧེ་མ་ཁག་འབག་ཕར་སྤྲོདཔ་ད་ལུ་གན་རྒྱ་ཡོད་ཟེར་ཞུ་ནི་སྦེ་ཨིན། འགན་འཁྲི་ཡང་ཡོད་ཟེར་ཞུ་ནི་སྦེ་ཨིན། དེ་འབདཝ་ད་ལུ་སྒེར་གྱི་མི་ལུ་འགན་འཁྲི་ག་ཅི་བཀལ་ནི་ལགས། ཨ་ནི་བཟུམ་སྦེ་གནས་སྟངས་ཏེ་ལཱ་ཁག་འདུག་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་དུས་ཚོད་ནང་མ་འགྲུབ་པའི་གི་ཨ་ནི་ང་བཅས་ར་གི་ཁས་བླངས་ང་བཅས་ར་གི་དུས་ཚོད་ནང་མ་འགྲུབ་པའི་གི་གྲུབ་འབྲས་འདི་ཚུ་འདི་ཏེ་ཨ་ཙི་ཙི་ད་ག་དེ་སྦེ་ཞུ་ན་ཡང་མི་ཤེས་པས། འདི་ལཱ་ཁག་འདུག། ང་བཅས་ར་གི་ཁ་གིས་སླབ་དོ་བཟུམ་སྦེ་མ་ད་པུ་ལས་འགྱོ་མི་བཏུབ་པས་ཟེར་ཞུ་ནི། ད་ལྟོ་ཚུན་ཚོད་འབད་བ་ཅིན་གཞུང་ར་རྒྱལ་ཏེ་ཡོད་ཟེར་ཞུ་ནི་སྦེ་ཨིན། ང་གཅིག་ལས་བལྟ་བ་ཅིན་གཞུང་གིས་དཔའ་རྟགས་བསྐྱོན་སྦེ་ར་བསྐྱལ་བས་ལགས་ཕར་ལུ། ཁ་ཡོད་ཨ་ཙི་ཅིག་ཁྲིམས་བཤེར་འབད་མི་འདི་ཚུ་གིས་ཏེ་ཁོང་ཁོང་གིས་ཁུངས་བཀལ་དོ་ཟེར་ཞུ་ནི། ད་ལྟོ་ནཱ་སྲིད་བློན་པའི་གི་བཟུམ་ཅིག་འབད་བ་ཅིན་ཏེ་ང་གིས་ཏེ་ད་ལོ་གསུམ་དེ་ཅིག་ཡར་སོང་ཡི། ཏེ་དེ་སྦེ་ར་སྡོད་ནུག། ཏེ་གཞུང་ག་འོང་སྟེ་འབད་དེ་འབད་རུང་ར་ཏེ་ག་དེ་སྦེ་འབད་ནི་ལགས། ཏེ་འདི་ནང་ལུ། ལགས། ད་ཅི་འབྲུག་མཐུན་སྒྲིལ་ཁ་ཐུག་ལས་ཕྱག་སེང་གནང་སྟེ། ལགས་བཀའ་དྲིན་ཆེ་ལགས། མ་པ་ཧ་ལམ་རྒཔོ་ཅིག་ལགས། ཨིན་ཏེ་གི་འབད་ཟེར་ཅི་རུང་ར་ཏེ་ང་བཅས་ག་ཅི་ར་འབད་དེ་གི་འབད་ཟེར་རུང་ར་གཞུང་ག་གིས་ར་སྐྱོང་སྟེ་གི་འབད་ཟེར་ཅི་རུང་ར་ཏེ་ང་བཅས་ཀྱི་ཐབས་ལམ་འདི་འགྲིག་དགོ་པས་ལགས། ཏེ་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་འབད་བ་ཅིན་ཨ་ནི་བཟུམ་ལས་འགུལ་དང་ལས་སྣ་འདི་ཚུ་ཡང་ཅིན་འབདན་ཡུན་ཐག་རིངམོ་སྦེ་ལུས་སོང་ཡང་ཅིན་འབདན་མ་ད་པུ་ལས་ར་འགྲུབ་མ་ཚུགསཔ་འབད་བ་ཅིན་ང་བཅས་ཀྱི་ཁ་ཐུག་ལས་ག་ཅི་ཡོད་ཐབས་ལམ་ཟེར་བ་ཅིན། You delay, you pay. We delay, we pay ཟེར་མི་ཅིག་ཡོད་ལགས། ད་ཨ་ནི་བཟུམ་སྦེ་ནཱ་བུ་གི་ཁ་ཐུག་ལས་ཐབས་ཤེས་ཅིག་འོང་པ་ཅིན་ཟེར་གཞུང་ལུ་ཕན་ཐོགས་ཅིག་མི་འོང་ག་ཟེར་ལགས། ལགས་ལགས། མ་པ་འདི་ཟླ་བ་ཉ་ཚ་གི་ཞག་གི་དྲི་བ་ཨིན་པས་ལགས། འདི་དེ་སྦེ་ར་ཡོད་ཟེར་ཞུ་ནི་སྦེ་ཨིན། གན་རྒྱ་དང་ཡིག་ཆ་ནང་དེ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་འབདཝ་ད་ལུ་ལག་ལེན་ལེགས་ཤོམ་སྦེ་འཐབ་པའི་སྒང་ལུ་ཏེ་ཐང་ཐད་ཨ་ཙི་རེ་ཞུ་དོ་མས་ཟེར་ཞུ་ནི་སྦེ་ཨིན་ལགས། འདི་ང་གིས་ལན་ཐད་ཀར་དུ་སྦེ་ང་མ་པ་ལས་འདི་ནང་འདི་ང་གིས་ཞུ་མི་ཚུགས་ལགས། ལགས། ལགས། གཞན་མི་ཁ་ཐུག་ལས་དྲི་བ་ཡོད་ག་ལགས་ད་རུང་། ལགས། ད་ང་བཅས་སྐྱེས་མཁར་བེ་རིང་ལས་འདེམས་ངོ་ཚུ་གི་ནང་དུ་གནམ་མེད་ས་མེད་འཆམ་ཏོག་ཏོ་སྦེ་ཏེ་དྲི་བ་ཡང་གཅིག་གཅིག་གུ་མ་འགལ་བར་སྦེ་དེ་སྦེ་ར་ད་ལམ་དུས་ཚོད་འདི་ཚུ་ད་ཕྱི་སུ་ཅིག་བྱོན་ཏེ་འོང་ནི་མས། སྐད་མི་བཏུབ་པས། ཨིན་རུང་ཁྱད་མེད་ལགས། ད་ང་རའི་ཁ་ཐུག་ལས་དྲི་བ་ཞུ་ཚར་ཡི། ད་དྲི་བ་མེད་པ་ཅིན་རོགས་མི་སེར་གྱིས་མར་ལས་ཏེ་ཐུགས་བཞེད་ག་ཅི་གནང་ནི་རུང་ཁོང་གནང་བཞུགས་ལགས། ད་གོ་སྐབས་འདི་ད་དྲི་བ་ད་དོན་ཚན་གདམ་འཐུ་གི་མས་ལགས། ད་དོན་ཚན་གདམ་འཐུ་འདི་བསྟུན་བཀའ་དྲིན་བསྐྱང་གནང་ཟེར་ཞུ་ནི། ཏེ་གོ་སྐབས་འདི་འབྲུག་མཐུན་སྒྲིལ་ཚོགས་པ་ལུ་ཨིན་པས་ཞུ་ནི་ལགས། ད་དོན་ཚན་གཉིས་ཧང་འགྱོ་ཡི་ལགས། བཞི་དང་ལྔ། གཉིས་ལས་གཅིག་གདམ་ཁ་རྐྱབ་བཀའ་དྲིན་བསྐྱང་གནང་། བཞི་ཡོད་ལགས། ད་དོན་ཚན་བཞི་པ་འདི་བསྟུན་བཀའ་དྲིན་བསྐྱང་གནང་ལགས། ལགས། དོན་ཚན་བཞི་པ་འདི་ཨིནམ་འདྲཝ་ཅིག་འབད་བ་ཅིན་ནང་འཁོད་རྩུབ་སྤྱོད་ཨིན་མས་ལགས། ནང་འཁོད་རྩུབ་སྤྱོད་ཀྱི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ལུང་ཕྱོགས་ནང་འབད་རུང་འདྲ་ག་ཏེ་ར་ཨིན་ཏེ་འབད་ཟེར་རུང་ནང་འཁོད་རྩུབ་སྤྱོད་དང་འབྲེལ་བའི་གི་སྟབས་བདེ་མ་བདེ་གི་གནད་དོན་འདི་ཚུ་ལོ་རྒྱུས་ག་དེམ་ཅིག་གོ་དགོ་པས་ལགས། གནས་ཚུལ་ག་དེམ་ཅིག་ང་བཅས་ར་གིས་ཏེ་གོ་ཡི་ཞུ་ནི། ཨ་ནི་འབདཝ་ད་འདི་གུ་དོན་ཚན་འདི་གི་ཐོག་ལུ་ཏེ་ནཱ་གི་ཁ་ཐུག་ལས་སྐར་མ་3་གྱི་གསལ་ཞུ་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས། གནམ་མེད་ས་མེད་བཀའ་དྲིན་ཆེ། ཏེ་ཁ་ཅིག་གིས་གདམ་འཐུ་དང་འཁྲིལ་འབད་དེ་གི་འབད་ཚེ་ཅི་རུང་ར་ཏེ་ང་ར་དང་ང་རང་གི་ཉམས་མྱོང་དང་འཁྲིལ་འཁྲིལ་གྱི་བཟུམ་ཅིག་འབད་ཅི། ད་ནང་འཁོད་ཀྱི་རྩུབ་སྤྱོད་ཟེར་བའི་སྒང་ལས་ད་ང་བཅས་ཀྱི་དང་པ་ཅིག་ལུ་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་འདི་གི་དཀའ་ངལ་འདི་ཏེ་མ་པ་གནམ་མེད་ས་མེད་ཁྱབ་ཆེ་དྲགས་ཟེར་འདི་ང་ཞུ་ནི་མེད། ཨིན་དེ་གིས་འབད་ཚེ་ཅི་རུང་ར་ཏེ་ང་བཅས་ར་གིས་བདག་འཛིན་འབད་མ་ཚུགས་པའི་གི་ང་བཅས་ཀྱིས་དབང་མ་ཚུགས་པའི་གི་ང་བཅས་ཀྱིས་འདི་ཚུ་ཏེ་མར་ཕབ་མ་ཚུགས་པའི་གི་དཀའ་ངལ་མང་སུ་ཅིག་ར་ཐོན་དོ་ཟེར་ཞུ་ནི་ལགས། སྤྱིར་བཏང་ག་ཅི་ལུ་བརྟེན་ཏེ་གི་ཐོན་དོ་ཟེར་བ་ཅིན་ད་ང་བཅས་ར་སྨྱོ་རྫས་ཆང་ལུ་བརྟེན་ཏེ་གི་སྦེ་ཁྱབ་ཆེ་དྲགས་སྦེ་ཏེ་ཨ་ནི་གིས་སྦེ་ཏེ་ཐོན་དོ་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་ལགས། སྤྱིར་བཏང་ང་བཅས་ཀྱི་བཟའ་ཚང་ནང་ན་ལུ་ད་ང་བཅས་ར་ག་ཅི་ར་འབད་ས་ཅི་རུང་ར་ཡང་ཅིན་མཐུན་རྐྱེན་འདི་མ་ལང་། ཡང་ཅིན་ང་བཅས་ཀྱི་ཕོ་དང་མོ་གི་སྦུག་ན་ལུ་ཏེ་སྟབས་མ་བདེཝ་ཐོན་སོང་འབད་ནི་འདི་གིས་ཏེ་ཨ་ནི་བཟུམ་སྦེ་ཏེ་མང་སུ་ཅིག་མཇལ་ཡི་ཟེར་ཞུ་ནི། ང་ར་གི་ཐད་ཁར་ལུ་ལྷོདཔ་ད་ལུ་དེའི་སྐོར་ལས་རྒྱང་ཤ་ལས་ཨ་ནེམ་ཅིག་ཨིན་མས། ཏེ་ཨ་ནེམ་ཅིག་ཨིན་མས་ཟེར་མི་འདི་ད་ལྟོ་ང་གིས་དེ་ཅིག་རེ་བལྟ་མི་ཚུགས་པས་ཟེར་ཞུ་ནི། ཏེ་ཨིན་དེ་གིས་འབད་ས་ཅི་རུང་ར་དེ་གི་དོན་དག་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལས་གཞུང་གིས་བདག་འཛིན་མ་འབདཝ་འདི་མེན། དེ་ནང་ལུ་གཞུང་གི་ལས་སྡེ་དང་དེ་ལས་ཚོགས་སྡེ་འདི་ཚུ་ཡང་དེ་གི་དོན་ལུ་ལེ་ཤ་ར་བཙུགས་ཏེ་གི་ཡོད། ཨིན་དེ་གིས་འབད་ས་ཅི་རུང་ར་ཏེ་དེ་ང་བཅས་ཀྱིས་མཐོང་མི་དང་ཤེས་མི་དེ་ལ་ལུ་དེ་མ་མཐོང་མི་དེ་མངམ་སྦེ་ར་ཡོད་ཟེར་ཞུ་ནི་ལགས། ད་ཨི་གུ་ད་དེ་གི་ཇོ་སྦེ་བལྟ་བ་ཅིན་ཏེ་ཌོ་མེསི་ཊིག་བའི་ལེནསི་ཟེར་མས་ལགས། ད་ཨ་ནི་འདི་ཏེ་ཕོ་དང་མོ་གི་སྦུག་ན་ར་གནམ་མེད་ས་མེད་ཏེ་ཁྱབ་ཆེ་དྲགས་སྦེ་ར་མཐོངམ་མས་ཟེར་ཞུ་ནི། ད་ང་བཅས་གཞུང་ཁ་ཐུག་ལས་ད་ཏེ་ཐབས་དང་གནས་སྐབས་ཅིག་འབད་དགོཔ་ག་ཅི་འདུག་ཟེར་བ་ཅིན་ང་རང་གི་བསམ་འཆར་ཅིག་བཀོད་དགོཔ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱི་ཁྲིམས་འདི་འདི་དང་བསྟུན་ཏེ་སྦེ་གི་ཁྲིམས་འདི་ཡོད། ཨིན་རུང་ར་ཏེ་ཁྲིམས་འདི་གིས་གནམ་མེད་ས་མེད་ཅིག་ཏེ་འདི་ཀོན་ཊོལ་འབད་མ་ཚུགསཔ་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་གི་ཁ་ཐུག་ལས་འདི་གི་ཁོང་ཚུ་ལུ་གོ་བ་བརྡ་སྤྲོད་བཟུམ་ཅིག་སྦེ་འབད་དགོཔ་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་གོ་བ་བརྡ་སྤྲོད་འདི་ཏེ་ང་བཅས་ཀྱིས་ཚར་གཅིག་ད་མ་ད་ལྟོ་ཚུན་ཚོད་གོ་བ་བརྡ་སྤྲོད་འདི་མ་འབད་ཟེར་ཞུཝ་མེན། གོ་བ་བརྡ་སྤྲོད་འདི་འབད་འབད་ས་ར་འདུག། ཨིནམ་ད་ལུ་ནང་ལུ་ཏེ་ཐད་ཀར་དུ་ཁོང་གི་སེམས་ཁ་ལུ་ཚུདཔ་སྦེ་ཏེ་ང་བཅས་ཀྱིས་བསྒྱུར་བཅོས་རྐྱབ་ཚུགསཔ་སྦེ་ཏེ་གོ་བ་བརྡ་སྤྲོད་འདི་བྱིན་དགོཔ་བཟུམ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ལགས་སོ། མ་པ་སྐར་ཆ་ཅིག་ཧ་ལས་འདུག་ལགས། གསུང་ནི་རེ་ཡོད་པ་ཅིན། ལགས་སོ། བཏུབ་པས་ལགས། ལགས་ལགས་བཀའ་དྲིན་ཆེ། དེ་སྦེ་ཨིན་པ་ཅིན་ལགས་ད་ང་ར་དང་གཅིག་ཁར་དྲི་བ་དྲིས་ལན་གྱི་གོ་སྐབས་མས་ཞུ་ནི། སྐར་མ་4་གི་དུས་ཚོད་འདི་བཀའ་དྲིན་བསྐྱང་གནང་ཟེར་ཞུ་ནི། ད་དྲི་བ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ནང་འཁོད་རྩུབ་སྤྱོད་ཀྱི་ལོ་རྒྱུས་ཐོནམ་ཅིག་ཕྲང་ཕྲང་ས་ར་ང་བཅས་མི་སེར་གྱིས་མནོ་བསམ་ག་ཅི་བཏངམ་སྨོ་ཟེར་བ་ཅིན་ད་ཨམ་སྲུ་འདི་ཚུ་ལུ་རྐྱངམ་ཅིག་ཨ་ནི་གི་གདོང་ལེན་དང་དཀའ་ངལ་འདི་བྱུངམ་འདྲས་མནོ་བའི་གི་ཐུགས་བཞེད་གནང་མི་ཙང་ཙ་ར་ཨིན་མས་ལགས། ཨ་ནི་འབདཝ་ད་ད་ལོགས་ཅིག་ཁ་ཐུག་ལས་བལྟཝ་འདྲཝ་ཅིག་ནང་འཁོད་རྩུབ་སྤྱོད་ཀྱི་འདི་ནང་ལུ་ཏེ་དེ་ནང་གི་ཉམས་རྒུད་པ་འདི་ཨམ་སྲུ་རྐྱངམ་ཅིག་མེན་པར་ཅིག་ཕོ་སྐྱེས་འདི་ཚུ་ལུ་ཡང་ཉམས་རྒུད་བྱུང་མི་གི་ལོ་རྒྱུས་འདི་ཚུ་གོ་ཡི་ལགས། ཨ་ནི་ཚུ་གུ་ལྷོདཔ་ད་ལུ་ནཱ་གིས་ཐུགས་བཞེད་ཅིག་ག་དེ་གནང་དོ་ག་ཟེར་ལགས། ད་ཨ་ནི་འབདཝ་ད་ལུ་ད་ཕོ་སྐྱེས་ཀྱི་དོན་ལུ་ད་ཨམ་སྲུ་གི་དོན་ལུ་ཨིན་པ་ཅིན་ད་མ་གཞི་ཨིན་ནི་གི་ལོ་རྒྱུས་འདི་སླབ་མས་ལགས། ཡིག་ཚང་དང་དེ་ལས་འདི་བཟུམ་མའི་གཞུང་མིན་ལས་ཚོགས་འདི་ཚུ་ལེ་ཤ་ཅིག་ར་གཞི་བཙུགས་གནང་སྟེ་འདུག། ཏེ་ཨམ་སྲུ་དང་ཨ་ལུ་འབད་ནི་གི་སྲུང་སྐྱོབ་ཀྱི་དོན་ལུ་རྐྱངམ་ཅིག་བཟུམ་སྦེ་ཚོགས་མས་པ། ཨ་ནི་འབདཝ་ད་ཕོ་སྐྱེས་དོན་ལུ་འདི་བཟུམ་ད་ད་རེས་ཚོགས་པ་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཁག་མི་ཆེ་ནི་མས་ག་ཟེར་ལགས། ལགས་སོ་ལགས། ད་ཕོ་མོ་འདྲ་མཉམ་ཟེར་བའི་སྒང་ལས་འདི་གནམ་མེད་ས་མེད་ཁག་ཆེ་ནི་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ཧེ་མ་འབད་བ་ཅིན་འདི་ཨ་ཙི་ཅིག་ཏེ་ཨམ་སྲུ་འདི་ཚུ་མང་སུ་ཅིག་ར་ཁྱིམ་ནང་སྡོད། ཏེ་ཁྱིམ་ནང་གི་ལཱ་འབད་དགོ་པས། ཏེ་ཕོ་སྐྱེས་འདི་ཚུ་གིས་ལཱ་ཕྱི་ཁ་གི་ལཱ་འབད། ཏེ་ད་དེ་ཡང་ཏེ་ཕྱི་ཁ་ལུ་ལཱ་འབད་བའི་སྒང་ལས་ཏེ་རང་འུ་སྡུག་ཐང་ཆད་འབད་བའི་སྒང་ལས་སྟབས་བདེཝ་མ་བདེཝ་འདི་གུ་ཏེ་ཐོན་དོ་མས། ཏེ་མང་སུ་ཅིག་ཏེ་ཨམ་སྲུ་ལུ་ཏེ་ཨ་ནི་གིས་འབད་ནི་འདི་གིས་ཏེ་ཨམ་སྲུ་གི་དོན་ལས་འབད་བ་ཅིན་ཏེ་རོགས་ཀྱི་ལས་འགུལ་འདི་ཚུ་ཨ་ནི་སྦེ་བསམ་སྦེ་བཞག་ནུག་ཟེར་ཞུ་ནི་ལགས། ད་ང་བཅས་ཀྱི་ཕོ་སྐྱེས་འདི་ཚུ་གི་དོན་དག་ལུ་ཡང་ད་ང་བཅས་ཀྱི་དུས་ཚོད་དེང་སང་གི་དུས་ཚོད་ཁར་ལུ་ལྷོདཔ་ད་ལུ་ཁག་ཆེ་ར་ཆེ་སོང་སོང་བཏང་མས་ཟེར་ཞུ་ནི་ལགས། ག་ར་ང་བཅས་ད་ཕོ་དང་མོ་ཟེར་ད་དབྱེ་བ་མིན་འདུག་པ་ལགས། ད་ག་ར་ད་འདྲན་འདྲ་ཨིན་ཟེར་བའི་སྒང་ལས་ཏེ་འདི་གི་འདིའི་ཐོག་ཁར་ལུ་གཞི་བཞག་སྟེ་གིས་འབད་བ་ཅིན་ཏེ་ང་བཅས་ཀྱི་ཕོ་སྐྱེས་ཀྱི་སྲུང་སྐྱོབ་ཀྱི་དོན་དག་ལུ་ཡང་ཏེ་དེ་བཟུམ་གྱི་ཏེ་ལས་འགུལ་འདི་ཚུ་དགོ་པས་ཟེར་ཞུ་ནི་སྦེ་ཨིན། ལགས། མ་པ་ང་བཅས་ར་ཞིབ་འཚོལ་གྱི་སྙན་ཞུ་དང་འཁྲིལ་ཏེ་འབདཝ་འདྲཝ་ཅིག་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་ཨམ་སྲུ་ལྔ་གི་གྲས་ལས་གཉིས་འདི་ཏེ་ཨ་ནི་གི་ནང་ལུ་སྟབས་མ་བདེཝ་གི་ཉམས་རྒུད་ཀྱི་གྲངས་སུ་ཚུད་པའི་ཟེར། དེ་བཟུམ་སྦེ་ར་ཏེ་ཨ་ལུ་འབད་བ་ཅིན་ཨ་ལུ་བརྒྱ་ཆ་ལས་ཚེག་6་དང་ཚེག་9་དེ་ཅིག་ཏེ་ཨ་ནི་བཟུམ་གྱི་ཉམས་རྒུད་དེ་ནང་ཚན་གཉིས་ལས་ང་བཅས་ད་རེས་དུས་ཅི་དང་འབྲེལ་བའི་གི་སྟབས་མ་བདེཝ་གི་གནས་སྟངས་འདི་ཚུ་ནང་ལུ་ཕར་ཏེ་ཚུད་པའི་གི་སྙན་ཞུ་འདི་ཚུ་ཨ་ནི་སྦེ་འདུག་ལགས། ཨ་ནི་འབདཝ་ད་ལུ་ད་ནཱ་གི་སྲིད་ཚོགས་ཀྱི་ཁ་ཐུག་ལས་ག་དེམ་ཅིག་སྦེ་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་གི་ནང་ལུ་ཏེ་ཁྲིམས་ལུགས་དང་དེ་ལས་ཏེ་གཞན་དང་གཞན་ཡང་ཏེ་སྒྲིག་གཞི་ལམ་ལུགས་འདི་ཚུ་གི་ཐུགས་རྗེ་ཅིག་ག་དེ་སྦེ་གནང་སྟེ་ཡོད་ག། ད་རེས་ཀྱི་ཁས་བླངས་ནང་ལུ་ཅིག་ག་དེ་སྦེ་ཚུད་དེ་ཡོད་ག་ཟེར་ལགས། ལགས་སོ་ལགས། མ་པ་ང་བཅས་ཁ་ཐུག་ལས་ཏེ་ཁས་བླངས་འདི་འདི་ཨིན་ཟེར་ང་གིས་ད་ལྟོ་གསལ་རི་རི་སྦེ་ཞུ་མི་ཤེས་པས། ཨིན་རུང་ར་ད་འདི་ང་བཅས་ནང་ལུ་ཏེ་སྟབས་མ་བདེཝ་ཏེ་ཨ་ནི་བཟུམ་ཅིག་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་མ་པ་ད་རེས་ནངས་པ་ང་བཅས་ཀྱི་ཁྲིམས་ང་བཅས་ཀྱི་པི་ནལ་ཀོཌ་ཟེར་འདུག་ལགས། Penal Code of Bhutan ཟེར་འདུག། འདི་གི་བདག་འཛིན་འབད་ར་འདུག། ཏེ་ཨིན་དེ་གིས་འབད་ས་ཅིག་རུང་ད་སྟབས་མ་བདེཝ་འདི་ག་ཏེ་ཐོནམ་མས་ཟེར་བ་ཅིན་ང་ར་སློབ་དཔོན་ཅིག་ཨིན་པའི་གི་ཆ་ལས་ལགས་ཞུཝ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱི་ཨམ་སྲུ་དང་ཕོ་སྐྱེས་ཨིན་མས། དེ་འབདཝ་ད་ལོ་ན་མ་སྨིན་པ་གི་གྲངས་སུ་སྦེ་ཨིན་མས། ག་ར་འབད་དེ་འབད་ས་ཅིག་རུང་ཏེ་གལ་སྲིད་ག་དེམ་ཅིག་སྦེ་ཏེ་སྟབས་མ་བདེཝ་འདི་ཐོན་སོངམ་འདྲཝ་ཅིག་འབད་བ་ཅིན་ཕོ་སྐྱེས་འདི་ཏེ་ཁྲིམས་ཆད་ཕོགཔ་མས་ཟེར་ཞུ་ནི་ལགས། དེ་ལས་བུམོ་དང་ཨམ་སྲུ་དང་ཏེ་ཨ་ལུ་འབད་བ་ཅིན་ཏེ་དེ་སྦེ་ར་བཏང་བཞག་འབད་བའི་སྒང་ལས་ཤུལ་ལས་ཨ་ལུ་བལྟ་མི་ཡང་མེད། ཏེ་ཨམ་སྲུ་ཡང་ཏེ་འདི་དང་འདི་ཟེར་མེད། ཏེ་ང་བཅས་ཀྱི་མི་སྡེ་ནང་ལུ་དཀའ་ངལ་སྦོམ་ཤོས་ཅིག་ཨ་ནི་བཟུམ་ཅིག་མཇལ་ཡི་ཟེར་ཞུ་ནི་སྦེ་ཨིན། མ་པ་ད་འདེམས་ངོ་ཁྱོད་རའི་ཁ་ཐུག་ལས་ཨ་ནི་བཟུམ་གྱི་སྟབས་མ་བདེ་བའི་གནས་སྟངས་ཚུ་གཟིགས་ཅི་ག་ལགས། ནཱ་ང་བཅས་ར་གི་འདེམས་ཁོངས་ནང་ལུ་ཕར་ག་དེ་སྦེ་འདུག་ལགས། གཡུས་སྒོ་ནང་ལུ་ཕར་དེ་བཟུམ་གྱི་དཀའ་ངལ་ག་དེ་སྦེ་འདུག་ལགས། འདི་དང་འཁྲིལ་ཏེ་གིས་སྦེ་ཏེ་འདི་ཚུ་སེལ་ཐབས་ཅིག་ང་བཅས་ར་གཡུས་སྒོ་གི་ས་གནས་གཞུང་གིས་འབད་རུང་འདྲ་ག་དེ་སྦེ་འབད་རུང་འདྲ་ང་བཅས་ལམ་ལུགས་ཅིག་ག་དེ་སྦེ་འདུག་ལགས། ད་ང་བཅས་ཀྱི་ཁ་ཐུག་ལས་ད་འདི་ཚུ་འདི་ཏེ་ལེ་ཤ་སྦེ་ར་མཐོང་ཡི་ཟེར་ཞུ་ནི་ལགས། མཐོང་ནི་འདི། དེ་འབདཝ་ད་ལུ་སེལ་ཐབས་འདི་གི་ཐད་ཁར་ལུ་ལྷོདཔ་ད་ལུ་ད་ང་བཅས་ཀྱི་ཁ་ཐུག་ལས་ད་ཁྲིམས་ལུགས་འདི་ར་འགྱུར་བཅོས་རྐྱབ་མ་ཤེས་གཞན་ང་བཅས་ཀྱིས་འབད་ཐབས་ཅིག་ག་ནི་ཡང་མ་མཐོང་ཟེར་ཞུ་ནི་སྦེ་ཨིན་ལགས། ལགས། ལགས་སོ། ཧ་ལམ་དུས་ཚོད་ཚང་སོང་ལགས། ད་ང་རའི་དྲི་བ་ཞུ་བ་ཅིན་ད་ལན་གྱི་གོ་སྐབས་སྦེ་མི་འོང་མས། སྐར་ཆ་10་དེ་ཅིག་ར་མས། དེ་འབདཝ་ལས་བརྟེན་ཏེ་གིས་སྦེ་ད་དྲི་བ་གི་གོ་སྐབས་འདི་ད་རུང་ར་ད་ང་བཅས་ར་ནཱ་འདེམས་ངོ་ཚུ་ལུ་ཕུལ་དོ་ཟེར་ཞུ་ནི། སྐར་མ་6་ཡོད། འདེམས་ངོ་ག་གིས་ར་དྲི་བ་ཞུ་སྟེ་ར་འབད་རུང་དོན་ཚན་འདི་སྤྲོ་བ་ཆེ་ཏོག་ཏོ་ཅིག་མས་ལགས། ཧེ་མ་ར་འབྲུག་མཉམ་རུབ་ཁ་ཐུག་ལས་ལགས། ད་ནང་འཁོད་ཀྱི་སེམས་ཅན་འདི་ཏེ་བཟའ་ཚང་ནང་ལུ་ཏེ་སྟབས་མ་བདེ་བ་ད་འཛོམས་མི་སྦོམ་ཤོས་འདི་ར་འདི་ཨིན་མས་ཟེར་ཞུ་ནི་ལགས། ད་འདི་ད་དཔྱེ་འབད་བ་ཅིན་ད་ཕོ་ཅོ་འདི་ཆང་དྲངས་ཏེ་གིས་སྦེ་ཏེ་ཨམ་སྲུ་ལུ་རྡུང་རྩུབ་འབད་བ་ཅིན་ད་དེ་འཕྲོ་ལས་ད་ཁྲིམས་སྲུང་འགག་པ་ལུ་སྙན་ཞུ་ད་འབད་ན་ད་འབད་བ་ཅིན་ཏེ་ཁ་བྱེལ་ནི་གི་ཏེ་ཉེན་ཁ་ཡང་འདུག། ཁ་བྱེལ་བའི་སྒང་ལས་ཏེ་བུ་ཚ་འདི་ཏེ་བུ་གཞི་འདི་སྤང་ནང་འཁྲིད་ནི་གི་ཉེན་ཁ་འདུག། ད་མ་འབད་གེ་ཟེར་ན་ཏེ་ད་འདི་ཁྲིམས་དང་འགལ་བའི་གི་ལཱ་ཅིག་ཨིན་མས། ད་ཨ་ནི་འབདཝ་ད་ལུ་ད་ནཱ་གིས་བཙག་འཐུ་གྲུབ་པ་ཅིན་ཏེ་འདི་གི་ཐབས་ལམ་ཏེ་ག་བཟུམ་ཅིག་སྒྲིག་སྟེ་ཏེ་སྒྲིག་ནི་གི་མནོ་བསམ་ཡོད་ག་ཟེར་ཨ་ནི་ཞུ་ནི་ཨིན་ལགས། ལགས། ད་ད་ཅི་གོང་ལས་ཡང་ཞུ་ཡི་ལགས། ད་ཐབས་ལམ་གྱི་ཐད་ཁར་ལྷོདཔ་ད་འདི་གཅིག་འདི་ང་བཅས་ཀྱིས་གོ་བ་བརྡ་སྤྲོད་འདི་ར་ཁག་ཆེ་ཟེར། ཏེ་གཅིག་ང་བཅས་ཀྱིས་ད་ད་ལྟོ་ནཱ་གིས་གསུངས་མི་ཏེ་ང་བཅས་ཀྱི་ནང་འཁོད་སེམས་ཅན་གྱི་དཀའ་ངལ་འདི་མང་སུ་ཅིག་ཆང་ལུ་བརྟེན་ཏེ་གིས་ཐོན་ནི་མས་ཟེར། ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་ཆང་འདི་ག་དེ་སྦེ་འབད་འབདཝ་ཨིན་མས་ལགས། ད་རེས་ནངས་པ་གཞུང་གིས་ ད་སྡེ་པ་གི་གཞུང་གིས་སྦེ་ཞུ་དགོ་པས། ང་བཅས་ཀྱི་འབྲུག་མཉམ་རུབ་ཚོགས་པ་གི་སྐབས་འདི་ནང་ལུ་ཆང་འདི་ག་ཏེ་ཡང་བཙོང་ཆོག་པའི་བཟོ་དེ་ལགས། དེའི་ཐོག་ཁ་ལུ་ཏམ་ཁུ་འདི་ཡང་ག་ཏེ་ཡང་བཙོང་ཆོག་པའི་བཟོ་དེ་ལགས། ཏེ་འདི་ཚུ་གིས་ཏེ་ཨ་ནི་བཟུམ་ཅིག་ཨིན་ཟེར་བ་ཅིན་ཏེ་འདི་ཚུ་མ་ཕབ་ཆག་ཕབ་ཅིག་སྦེ་བྱོན་མས་ཟེར་ཞུ་ནི་སྦེ་ཨིན། ལགས། འདེམས་ངོ་བཞི་པའི་ལགས་ལགས། རང་བདེན་རི་ཁ་ཐུག་ལས། གསུངས་ཏེ་ལགས། ཏེ་ཐབས་ལམ་ཅིག་ག་ནི་ཡང་མིན་འདུག་ཟེར་ལགས། ཏེ་རུང་རྩིས་ཁྲ་ལས་འབད་བ་ཅིན་ཏེ་ཨམ་སྲུ་ལྔ་ནང་ལས་གཉིས་འདི་མ་པ་ལས་ར་ནཱ་ལུ་ད་ཌོ་མེསི་ཊིག་བའི་ལེནསི་གི་བིག་ཊིམ་སྦེ་མས་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ཨམ་སྲུ་འདི་ཚུ་དང་ཕོ་སྐྱེས་དང་ཕྱདཔ་ད་ཨ་ཙི་ཙི་ཁེ་ཀོ་འདི་ཕོ་སྐྱེས་ར་ཆེ་བས་ལགས། ཏེ་ལུག་ལུག་གི་ཚུ་དང་འཁྲིལ་འཁྲིལ་ཁེ་ཀོ་གིས་འབད་མི་ཚུགས་དོ་ལགས། ཏེ་ཨ་ནི་འབདཝ་ད་ལུ་ད་ཨམ་སྲུ་འདི་ཨ་རྟག་ར་ཨ་ནི་འདི་ད་ཨིང་སྐད་ནང་འབད་བ་ཅིན་ཊོ་ལོ་རེཊ་ཟེར་སླབ་མས་ལགས། ཏེ་ནཱ་གིས་གསུང་དོ་བཟུམ་འབད་བ་ཅིན་ད་ཐབས་ལམ་ཅིག་ག་ནི་ཡང་མིན་འདུག་ཟེརཝ་ད་ལུ་ཏེ་ཊོ་ལོ་རེཊ་འདི་འབད་དེ་ར་སྡོད་དགོ་པས་ན་ཟེར་མི་གི་ཨ་ནི་དྲི་བ་ཅིག་འདུག་ཟེར་ཞུ་ནི་ལགས། ཏེ་འདི་མ་ཚད་ད་ཨམ་སྲུ་དང་ཕོ་སྐྱེས་འདི་ཨ་ནི་བཟུམ་སྦེ་གདུང་འཛོམས་སྦེ་འབདཝ་ད་ལུ་ཏེ་བར་ན་ལས་ཨ་ལུ་མས་ལགས། ཏེ་ཨ་ལུ་ཚུ་གིས་ད་ཨའི་དང་པ་ཨ་ནི་སྦེ་བྱ་ས་མཐོང་སྦོ་ལགས། ཨ་ལུ་ཚུ་ཡང་ད་ཁོང་གིས་ད་ལྟོ་ཨ་ནི་སྦོམ་འགྱོ་ཡི་གི་གནས་སྟངས་ལུ་མས་སྦོ་ལགས། ད་ཨ་ནི་ཨ་ལུ་ཚུ་གི་མདུན་ལས་ད་མེན་ཊལ་གྱི་ཨ་ནི་ཧེ་རེསི་མེནཊ་འདི་ནང་ཊོར་ཅར་འདི་གནམ་མེད་ས་མེད་ཀྱི་འོངམ་མས་ལགས། ཏེ་ཨ་ནི་འབདཝ་ད་ད་ནཱ་ལས་ཡར་ད་འདི་ད་ཚུན་ཚོད་ད་ག་དེ་སྦེ་འབད་ག་ད་ནཱ་གིས་གསུངས་དེ་སྨོ་ལགས། ཏེ་ཐབས་ལམ་ཅིག་མིན་འདུག་ཟེར་མས། ཏེ་ཐབས་ལམ་ཅིག་སྟོན་ར་སྟོན་དགོ་པས། ཏེ་ད་ག་དེ་སྦེ་འབད་བ་ཅིན་དྲག་ག་ཟེར་མི་ཅིག་ལགས། ཨ་ཙི་ཅིག་ནཱ་གིས་གོ་བ་ད་ལྟོ་བཟོ་ཚུགས་མེན་ན་ཟེར་ཞུ་ཡི། ག་ཅི་སྨོ་ཟེར་བ་ཅིན་ཐབས་ལམ་འདི་ང་གིས་ཞུ་ཡི་ལགས། ད་དང་པ་ལུ་ཤེས་ཡོན་བྱིན་དགོ་པས་ཟེར། གོ་བ་བརྡ་སྤྲོད་བྱིན་དགོ་པས་ཟེར། དེ་ལས་ཆང་འདི་ཚུ་མ་ཕབ་བཅའ་དགོ་པས་ཟེར་མི་ཐབས་ལམ་ཨིན་ལགས། དེ་ལས་འདི་ཐོག་ཁ་ལུ་ང་བཅས་ཀྱི་ཁྲིམས་ཡང་ཡོད་ཟེར། ཏེ་ཁྲིམས་འདི་གིས་ཡང་སྦེ་བདག་འཛིན་འབད་བའི་ག་ར་ཡོད་ཟེར། ཨ་ནི་ཚུ་ག་ར་ཐབས་ལམ་ཨིན་ཟེར་ཞུ་ནི་ལགས། ལགས། འདེམས་ངོ་གཞན་མི་ཁ་ཐུག་ལས་ཡོད་ག་ལགས། དྲི་བ་ཡོད་པ་ཅིན་ལགས། ལགས། འབྲུག་ཕུན་ཚོགས་པའི། དུས་ཚོད་ཡོད་པ་ལས་བརྟེན་ཏེ་ལགས། ད་མ་པ་ང་བཅས་ར་ད་ཨ་ནི་གི་ཐད་ཁར་ལྷོདཔ་ད་ལུ་སྟབས་བདེཝ་མ་བདེཝ་གནམ་མེད་ས་མེད་འདུག་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ལགས། ང་བཅས་ར་རྒྱལ་ཁབ་འདི་འབྲུག་ཆོས་ལྡན་གྱི་རྒྱལ་ཁབ་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་བརྩོན་པའི་གི་རྒྱལ་ཁབ་ཨིན་པས་ལགས། ཨ་ནི་ལས་བརྟེན་ཏེ་གིས་སྦེ་ཐབས་ཤེས་རྣམ་པ་སྣ་ཚོགས་སྒྲིག་དགོཔ་འདི་གནམ་མེད་ས་མེད་ཀྱི་ཁག་ཆེཝ་སྦེ་ཚུར་མཐོངམ་མས་ཟེར་ཞུ་ནི་ལགས། ཨ་ནི་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ར་མི་དབང་རྒྱལ་བཙུན་གྱིས་སྐྱབས་འཛིན་མཛད་དེ་གིས་སྦེ་ད་པདྨ་སེན་ཊར་པདྨ་ལྟེ་བ་གི་ཁ་ཐུག་ལས་ཏེ་ཕྱག་ལཱ་ལེ་ཤ་གནང་དེས་ཟེར་ཞུ་ནི་ལགས། དེ་དང་འདྲཝ་སྦེ་ང་བཅས་ར་མི་དབང་རྒྱལ་ཡུམ་གྱིས་ཏེ་སྐྱབས་འཛིན་མཛད་དེ་གིས་སྦེ་ཨམ་སྲུ་ལྕོགས་གྲུབ་དང་ཆ་བཞག་གི་ཁ་ཐུག་ལས་རི་ནིའུ་གི་ཁ་ཐུག་ལས་ཏེ་འདི་ནང་ལུ་ཏེ་ད་ཕྱག་ལཱ་གནང་གནང་ས་ར་ཨིན་མས་ཟེར་ཞུ་ནི་ལགས། ཨིན་རུང་ར་ནཱ་ང་བཅས་ར་ནཱ་འདེམས་ངོ་གི་ཁ་ཐུག་ལས་དང་འབྲུག་མཐུན་སྒྲིལ་གྱི་ཁ་ཐུག་ལས་ཏེ་དུམ་གྲ་རེ་ད་ལྟོ་སྟབས་བདེཝ་མ་བདེཝ་ཐོན་ཐོན་ས་ར་འདུག་པ་ལགས། ཕྱག་ལཱ་གནང་སྟེ་གིས་འབད་རུང་ར། ཏེ་འདི་ནང་ལུ་ད་ཅི་ཞུ་མི་གུ་མེན་པར་འབད་ཞིནམ་ལས་ཐབས་ཤེས་མ་འདྲཝ་ཅིག་ག་ཅི་ཡོད་ག་ལགས། འདི་དཀའ་ངལ་སེལ་ནི་གི་དོན་ལུ་ཨ་ནི་ཅིག་ཞུ་ཚུགས་པ་ཅིན་ལགས། ལགས་བཀའ་དྲིན་ཆེ་ལགས། ད་ཐབས་ཤེས་འདི་ཚུ་འདི་ག་ར་ནཱ་གིས་གསུངས་ཚར་ཡི། ཏེ་ངེའི་ཁ་ཐུག་ལས་སོ་སོ་ཅིག་སྦེ་གནམ་མེད་ས་མེད་ཅིག་འདི་ནང་ལུ་ཏེ་ཁ་སྐོང་བཀོད་ནི་གི་ཏེ་ཡོན་ཏན་གྱི་དང་མ་ཟིན་བཟུམ་ཅིག་སྦེ་བྱུང་ཡི། ཏེ་ཨིན་དེ་གིས་འབད་ཟེར་ཅི་རུང་ར་ཏེ་ད་ལྟོ་ང་ར་གིས་མནོ་བསམ་བཏང་བལྟཝ་ད་ལུ་ད་ང་བཅས་ཀྱི་ད་རེས་ནངས་པ་རི་ནིའུ་ཟེར་འདུག་ལགས། ཏེ་རི་ནིའུ་གི་ཞབས་ཞུ་ཕུལ་མས་ཟེར་ཞུ་ནི། ཏེ་གཅིག་ཏེ་རི་ནིའུ་ཟེར་མི་འདི་ཏེ་ག་ཏེ་ཡང་ཁྱབ་སྟེ་གི་ར་འདུག་ལགས། ད་རེས་ནངས་པ་ང་བཅས་ཀྱི་གཡུས་ཁ་ལས་ཕར་ཡང་འདུག། དེ་ལས་ནཱ་ཁྲོམ་ཁར་ཡང་འདུག། ད་ཨ་ནི་སྦེ་འབདཝ་ད་ལུ་དེ་ལས་འདི་གི་ཚབ་སྦེ་གཡུས་ཁ་ལས་མི་ཚུ་བཀལ་ཏེ་འདུག་ཟེར་ཞུ་ནི་ལགས། ཏེ་འདི་ཚུ་གིས་ཏེ་ཐབས་ལམ་ཅིག་ཨིན་མས་ཟེར་མནོ་བསམ་བཏངམ་མས་ཟེར་ཞུ་ནི། བཀའ་དྲིན་ཆེ། ལགས། གཞན་མི་ཡོད་ག་ད་ར་ལགས། ལགས། ད་དྲི་བ་བཀོད་མི་མིན་ནུག། དེ་འབདཝ་ལས་བརྟེན་ཏེ་གིས་སྦེ་ད་ད་ར་ཚར་ཅིག་ད་ང་བཅས་དོན་ཚན་འདི་དོན་བཀའ་དྲིན་བསྐྱང་གནང་དགོ་ནི་མས་ཟེར་ཞུ་ནི་ལགས། ལགས། ད་དོན་ཚན་གདམ་ཁ་ཟེར་རུང་ར་ད་ལྔ་པ་འདི་ར་ཨིན་མས་ཟེར་ཞུ་ནི། འབྲུག་ཕུན་ཚོགས་པའི་གི་འདེམས་ངོ་ལུ་ལགས། དོན་ཚན་ལྔ་པ་འདི་དོན་བཀའ་དྲིན་བསྐྱང་གནང་ལགས། ལགས། ཕྱིའི་མ་རྩ་གཞི་བཙུགས་ཀྱི་མས་ཟེར་ཞུ་ནི་ལགས། ཨེཕ་ཌི་ཨའི་གུ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་འདི་གུ་ལུ་ཏེ་འདེམས་ངོ་ཁྱོད་རའི་ཁ་ཐུག་ལས་སྐར་མ་གསུམ་གྱི་ཏེ་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་སོ་ལགས། བཀའ་དྲིན་ཆེ་ལགས། མ་པ་ང་བཅས་ར་ག་ར་སྲིད་དོན་ཚོགས་པ་ལྔ་ཆ་ར་གི་ཁ་ཐུག་ལས་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་ཀྱི་སྐོར་ལས་ལོག་ཅི་ལོག་ཅི་ར་ཏེ་ད་ནཱ་ལུ་གསལ་ཞུ་ཕུལ་དེས་ཟེར་ཞུ་ནི་ལགས། ལོ་རྒྱུས་ཡང་ལས་ཡང་དུ་ཐོནམ་མས་ཟེར་ཞུ་ནི་ལགས། ད་ཕྱི་ང་བཅས་ར་དཔལ་འབྱོར་འདི་ཡར་དྲག་གཏང་དགོ་པ་ཅིན་གཅིག་འདི་ཕྱིའི་མ་རྩ་གཞི་བཙུགས་ཨིན་ཟེར་ཞུ་ནི་ལགས། ཏེ་ཕྱིའི་མ་རྩ་གཞི་བཙུགས་བཙུགས་བཞག་པ་རྐྱངམ་གཅིག་གིས་མི་བཏུབ་ཟེར་ཞུ་ནི་ལགས། དང་པ་ཟེརཝ་ད་ལུ་ང་བཅས་ར་འབྲུག་ཕུན་སུམ་ཚོགས་པ་གི་ཉམས་མྱོང་ཅིག་མདོར་བསྡུས་ཅིག་ནང་ལུ་ཞུ་བ་ཅིན་ང་བཅས་ར་དབྱིན་ལོ་2010གྱི་ལོ་ལུ་ང་བཅས་ཀྱིས་དང་པ་ར་དཔལ་འབྱོར་གྱི་སྲིད་བྱུས་ཅིག་བརྩམས་ཅི་ཟེར་ཞུ་ནི་ལགས། ཨི་ཀོ་ནོ་མིག་ཌི་ཝེ་ལོབ་མེནཊ་པོ་ལི་སི་ལགས། ད་ཨ་ནི་དཔལ་འབྱོར་གྱི་སྲིད་བྱུས་འདི་བསྟར་སྤྱོད་འབད་ནི་གི་དོན་ལས་ཕྱིའི་མ་རྩ་གཞི་བཙུགས་འདི་ཚུ་ཏེ་སྲིད་བྱུས་འདི་ཧེ་མ་འདུག་ཟེར་ཞུ་ནི་ལགས། འདི་ང་བཅས་ཀྱིས་བསྐྱར་གསོ་འབད་ཡི་ཟེར་ཞུ་ནི་ལགས། བསྐྱར་གསོ་འབད་བ་ལས་བརྟེན་ཏེ་གིས་སྦེ་དེ་གིས་འབད་ཞིནམ་ལས་ང་བཅས་ར་འབྲུག་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་འདི་ཏེ་ད་ཅི་ནཱ་ཚད་གཞི་འདི་ཚུ་དུམ་གྲ་ཅིག་དཔལ་འབྱོར་ཡར་འཕར་གྱི་ཚད་གཞི་འདི་ཚུ་ད་དུམ་གྲ་ཅིག་ནཱ་བུ་གིས་གོ་བ་བརྡ་ལོག་སྦེ་ཕུལ་ཏེ་ང་བཅས་ར་གཞུང་དང་པ་གི་སྐབས་ལུ་དཔལ་འབྱོར་གོང་འཕེལ་ཡར་འཕར་གྱི་ཚད་གཞི་འདི་བརྒྱ་ཆ་7ཨིན་ཟེར་ཞུ་ནི་ལགས། གཞུང་གཉིས་པ་གི་སྐབས་ལུ་འབད་བ་ཅིན་བརྒྱ་ཆ་5.7ཨིན་ཟེར་ཞུ་ནི་ལགས། ཏེ་ད་རེས་གཞུང་གསུམ་པ་གི་སྐབས་ལུ་འབད་བ་ཅིན་བརྒྱ་ཆ་4ལྷགཔ་ཅིག་གུ་བབས་ཡར་སོ་ཡི་ཟེར་ཞུ་ནི་ལགས། ད་ཨ་ནི་འདི་ང་བཅས་ར་སྔོན་མ་2010གི་ལོ་ལུ་ང་བཅས་ར་དཔལ་འབྱོར་གོང་འཕེལ་གྱི་སྲིད་བྱུས་བརྩམས་པ་ལས་བརྟེན་ཏེ་གིས་སྦེ་དེ་ལས་འབད་ཞིནམ་ལས་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་འདི་ཡང་བསྐྱར་གསོ་འབད། དེ་ལས་དངུལ་འབྲེལ་སེམས་ཤུགས་མཐུན་རྐྱེན་ཟེར་ཕིསི་ཀཱལ་ཨིན་སེན་ཊིབ་ཟེར་སླབ་ཨིན་པས་ལགས། ཨ་ནི་ཅིག་ང་བཅས་ཀྱི་གཞུང་གི་ཁ་ཐུག་ལས་གནང་ཡི་ཟེར་ཞུ་ནི་ལགས། གནང་བ་ལས་བརྟེན་ཏེ་གིས་སྦེ་འདི་གིས་འབད་ཞིནམ་ལས་གྲུབ་འབྲས་འདི་ང་གིས་ད་རེས་ནཱ་ཞུ་བ་ཅིན་ཞུ་ཡང་མི་ཚར་ནི་མས་ལགས། སྐར་མ་3གྱི་ནང་ལུ་ལགས། དང་པ་ཟེརཝ་ད་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་དཔལ་འབྱོར་གྱི་ནང་ལུ་ལྷན་ཐབས་ཀྱི་ནང་ལུ་ཕྱིའི་མ་རྩ་གཞི་བཙུགས་འདི་ཚུ་མར་འཕྲུལ་ཁང་བཟོ་གྲྭ་འཕྲུལ་ཁང་དཔེ་འབད་བ་ཅིན་ད་ལྟོ་པ་ས་ཁ་ཨིན་པས་ལགས། འཕྲུལ་ཁང་ཆེ་བ་བར་མ་ཆུང་བ་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་ཀྱི་འོང་ཡི་ཟེར་ཞུ་ནི་ལགས། ད་རེས་རྒྱལ་ཁབ་ཀྱི་ཕྱིར་ཚོང་འཐབ་ད་ལུ་དེ་གིས་འབད་ཞིནམ་ལས་ཏེ་ང་བཅས་ར་ཕྱིར་དངུལ་གསོག་སྒྲུབ་ནང་ལུ་ཡང་གནམ་མེད་ས་མེད་ཀྱི་ཕན་ཐོགས་ཟེར་ཞུ་ནི་ལགས། དེ་ནང་ལུ་ལཱ་གཡོག་གི་གོ་སྐབས་ཡང་སྟོང་ཕྲག་སྦེ་ར་ང་བཅས་ཀྱིས་གོ་སྐབས་བཟོ་ཚུགས་ཅི་ཟེར་ཞུ་ནི་ལགས། དེ་དང་འདྲཝ་སྦེ་ཏེ་འཕྲུལ་ཁང་མེན་མི་ང་བཅས་ར་ཏེ་ད་སྔོ་ལྗང་དང་ལྡན་པའི་གི་མ་རྩ་གཞི་བཙུགས་འདི་ཚུ་མང་ཤོས་ཅིག་ཡང་ནང་འཁོད་ནང་ལུ་བཙུགས་ཡི་ཟེར་ཞུ་ནི་ལགས། འདི་ཚུ་ཟ་ཁང་དང་ཆང་ཁང་སྤྲོ་ཁང་འདི་ཚུ་ཨིན་ཟེར་ཞུ་ནི་ལགས། ཟ་ཁང་དང་ཆང་ཁང་ཟེརཝ་ད་ལུ་འདི་ཕའིབ་སི་ཊར་ཟེར་གནམ་མེད་ས་མེད་ཀྱི་ཏེ་ད་གོང་ཚད་སྦོམ་སྦེ་གི་ཏེ་ཟ་ཁང་འདི་ཚུ་ཨིན་པས་ལགས། དཔེ་འབད་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་ང་བཅས་ར་མ་རྩ་གཞི་བཙུགས་ཀྱི་ཏེ་ད་སྲིད་བྱུས་འདི་ང་བཅས་ཀྱིས་ལེགས་ཤོམ་སྦེ་ལེགས་བཅོས་འབད་བ་ལས་བརྟེན་ཏེ་གིས་སྦེ་དེ་སྒང་ང་བཅས་གཞུང་དང་པ་མ་འོང་པའི་གི་སྔོན་མ་ཨ་མན་ཀོ་ར་དང་དབུ་མ་རྐྱངམ་ཅིག་ཨིན་ཟེར་ཞུ་ནི་ལགས་ཧོ་ཊེལ། ད་རེས་འདི་གི་ཤུལ་ལས་འབད་ཞིནམ་ལས་ཏཱཇ་དང་དེ་ལས་ལ་མེ་རི་ཌི་ཡན་དུ་སིད་སིགས་སེན་སེས་ཨ་ནི་ག་ར་ཏེ་གྲུབ་འབྲས་འདི་ཚུ་ལ་ལུ་གཞུང་གཉིས་པ་གི་སྐབས་ལུ་གྲུབ་ཅི་ཁྱིམ་འདི་ཚུ། དེ་ལས་ལ་ལུ་གཞུང་གསུམ་པ་གི་སྐབས་ལུ་གྲུབ་ཅི། དེ་འབདཝ་ད་ག་ར་མ་རྩ་གཞི་བཙུགས་འདི་ཚུ་ཏེ་ང་བཅས་གཞུང་དང་པ་གི་ངོ་སྐབས་ལུ་ཏེ་འདི་ཚུ་ལས་འགུལ་འདི་ཚུ་འགོ་བཙུགས་ཅི་ཟེར་ཞུ་ནི། ལགས། ལགས་བཀའ་དྲིན་ཆེ། ནཱ་གི་གསལ་ཞུ་འདི་ཕུལ་ཚར་ཡི་ཟེར་ཞུ་ནི། ད་དུས་ཚོད་དེ་ཅིག་སྦེ་ཚངམ་མས། ད་དྲི་བ་དྲིས་ལན་གྱི་མས། ད་འདི་མ་ཞུ་ཧེ་མ་དོགས་སེལ་ཅིག་ཞུ་བ་ཅིན་ལགས། ད་ཅི་ནཱ་འདེམས་ངོ་གིས་གསུངམ་ཨིན་པས། ཏེ་གཞུང་དང་པ་གི་སྐབས་ལུ་ང་བཅས་ར་ནང་འཁོད་འོང་འབོར་གྱི་ཏེ་ཐོན་ཤུགས་ཀྱི་བརྒྱ་ཆ་གི་ཚད་གཞི་འདི་ཚེག་7ཨིན་ཟེར། བདུན་མེན་པར་འབད་ཞིན་ན་6.45ཨིན་མས་ཟེར་ཞུ་ནི། དེ་བཟུམ་སྦེ་གཞུང་གཉིས་པ་གི་སྐབས་ལུ་ཨིན་པར་འབད་བ་ཅིན་ཚེག་5ཀླད་ཀོར་6ཨིན་མས་ལགས། དེ་ལས་གཞུང་གསུམ་པ་གི་སྐབས་ལུ་ཨིན་པར་འབད་བ་ཅིན་2.8ཨིན་མས་ཟེར་ཞུ་ནི་ལགས། ཨ་ནི་ཚུ་ང་བཅས་བདེན་དཔྱད་འབད་མི་ཚུ་གིས་དེ་སྦེ་བཀོད་གནངམ་མས་ཟེར་ཞུ་ནི། ད་ང་རའི་ཁ་ཐུག་ལས་དྲི་བ་འདི་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་མོང་སྒར་རྫོང་ཁག་བཟུམ་ཅིག་ནང་ལུ་ཏེ་ང་བཅས་ར་མ་རྩ་གཞི་བཙུགས་འདི་ཚུ་ཏེ་ཧེ་མ་ག་དེ་སྦེ་ཏེ་ཟེར་གནང་སྟེ་ཡོད་ག། འདི་ཚུ་ཏེ་སྒྲུབ་མ་ཚུགས་པར་སྦེ་ལོག་འགྱོ་འགྱོཝ་གི་འདི་ཚུ་ཡང་ག་དེ་སྦེ་ཡོད་ག་ཟེར། ད་ཨ་ནི་ཡོདཔ་འདྲཝ་ཅིག་འབད་བ་ཅིན་ད་འདི་ད་རེས་ག་དེམ་ཅིག་སྦེ་ལོག་སྟེ་གིས་གཞུང་སྐྱོང་ནི་དང་དེ་བཟུམ་གྱི་ད་རེས་ཚོགས་པ་འདི་ཐོབ་འདྲཝ་ཅིག་འབད་བ་ཅིན་ཨ་ནི་ཚུ་ཡང་ཏེ་ལོག་སྟེ་གིས་ད་ང་བཅས་ར་ཕྱིའི་མ་རྩ་གཞི་བཙུགས་འབད་དེ་གིས་སྦེ་ལས་འགུལ་འདི་ཚུ་གཞི་བཙུགས་འབད་ནི་གི་འཆར་གཞི་འདི་ཚུ་ཡང་ག་དེ་སྦེ་བརྩམས་ཏེ་ཡོད་ག་ཟེར། ལགས་སོ། ད་ང་བཅས་ར་ནཱ་མོང་སྒར་རྫོང་ཁག་བཟུམ་ཅིག་ལུ་དབང་དུ་ལུ་བཏང་པ་ཅིན་ཏེ་ཁ་ཙ་གི་རྩེད་འགྲན་གྱི་ནང་ལུ་ནཱ་གསུང་གྲོས་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། དང་པ་ཟེརཝ་ད་ལུ་མ་རྩ་གཞི་བཙུགས་འབད་མི་འདི་ཚུ་གི་ཁ་ཐུག་ལས་ཏེ་ཁོང་ར་གི་ཁ་ཐུག་ལས་ས་གོ་གདམ་འཐུ་འབདཝ་ད་ལུ་གནམ་གྲུ་ཐང་གི་སྦོ་ལོགས་ཁར་དེ་ལས་གཞན་མི་གཞི་རྟེན་གྱི་མཁོ་ཆས་ཏེ་ད་དཔེ་འབད་བ་ཅིན་གློག་མེ་འདི་ཚུ་ཏེ་ད་གློག་མེ་དང་དེ་ལས་གནམ་གྲུ་ཐང་དེ་ལས་ག་རི་ལམ་ལེགས་ཤོམ་ཡོད་ས་མཐུན་རྐྱེན་ལེགས་ཤོམ་ཡོད་ས་དཔེ་འབད་བ་ཅིན་གློག་རིག་ཨིན་ཊར་ནེཊ་འདི་ཚུ་ལེགས་ཤོམ་ཡོད་ས་གི་ས་གོ་ནང་རྐྱངམ་ཅིག་ཁོང་གི་ཁ་ཐུག་ལས་ཉན་མས་ཟེར་ཞུ་ནི་ལགས། ཨ་ནི་འབད་བ་ལས་བརྟེན་ཏེ་གིས་སྦེ་ད་ལྟོ་ཚུན་ཚོད་ཀྱི་ནང་ན་ལུ་མ་རྩ་གཞི་བཙུགས་མང་ཤོས་ཅིག་རོགས་ཐིམ་ཕུག་དང་སྤ་རོ་སྤུ་ན་ཁ་ཆུ་ཁ་ལས་ཕར་ཨིན་ཟེར་ཞུ་ནི་ལགས། ད་ང་བཅས་གཞུང་དང་པ་གི་སྐབས་ལུ་མངགས་ཏེ་སྦེ་ར་ཏེ་ང་བཅས་ར་ནཱ་གོང་འཕེལ་འདྲ་མཉམ་ལུ་དམིགས་ཏེ་གིས་སྦེ་ཏེ་ང་བཅས་ར་རྒྱལ་ཁབ་ཀྱི་ས་གོ་གཞན་ཁ་ལས་ཕར་ཡང་ཏེ་མ་རྩ་གཞི་བཙུགས་ཅིག་འབད་དགོ་པས་ཟེར་ཏེ་ཐུགས་བསམ་བཞེས་ཏེ་གིས་སྦེ་ལས་རིམ་བཟོ་སྟེ་གིས་སྦེ་ཏེ་མར་ལྷོ་ཁ་ཐུག་ལུ་ཀོ་ཕི་པི་ལེན་ཊེ་ཤཱན་བསམ་རྩེ་ལུ་ཏེ་ང་བཅས་ར་སོ་ནམ་གྱི་ལས་འགུལ་ཀོ་ཕི་བཙུགས་ཡི་ཟེར་ཞུ་ནི་ལགས། ང་བཅས་ད་ལྟོ་ཇ་འཐུང་མི་ཀོ་ཕི་འདི་ལགས། ད་ནཱ་ཤར་ཁ་ཐུག་ལུ་ཨ་ནི་ཧེ་ཟལ་ནཊ་ཟེར་མི་འདི་ཏེ་ཁ་ཙ་ནཱ་ལུ་གསུང་གྲོས་བྱུང་སྟེ་འབདཝ་ལགས། ཨ་ནི་འདི་ང་བཅས་ནཱ་ལུ་ཏེ་གླིང་མི་ཐང་ལུ་སྦེ་ཆགས་ཡི་ཟེར་ཞུ་ནི་ལགས། ཏེ་ཆགས་ཞིནམ་ལས་དེ་སྒང་ལུ་ཆགས་པའི་གི་སྐབས་ལུ་འདི་ཏེ་ཁོང་གི་ཁ་ཐུག་ལས་ང་བཅས་ཀྱི་ལོ་ཀཱལ་ཨི་ཀོ་ནོ་མི་ཟེར་སླབ་མས་ལགས། ང་བཅས་ར་ནཱ་ས་གནས་ཀྱི་དཔལ་འབྱོར་ལུ་འདི་གནམ་མེད་ས་མེད་ཀྱི་ཕན་ཐོགས་ཡི་ཟེར་ཞུ་ནི་ལགས། ང་ར་ཡང་ནཱ་ལས་འབད་བ་ལས་བརྟེན་ཏེ་གིས་སྦེ་མིག་མཐོང་ལག་བཟུང་སྦེ་ཞུ་ཚུགས་ཟེར་ཞུ་ནི་ལགས། ཏེ་དེ་སྒང་གླིང་མི་ཐང་ཁྲོམ་ཟེར་མི་འདི་ཁྲོམ་ཆུང་ཀུ་ཅིག་ཨིན་ཟེར་ཞུ་ནི་ལགས། ཁྱིམ་ཡང་གང་མེད་ཟེར་ཞུ་ནི་ལགས། ད་ནཱ་ལུ་ཁྱིམ་ནང་ལུ་སྡོད་མི་མི་མེད་ཟེར་ཞུ་ནི་ལགས། ཨ་ནི་ད་གཞུང་དང་པ་བྱོན་ཞིནམ་ལས་ང་བཅས་ཀྱིས་ དང་པ་ཟེརཝ་ད་ལུ་མར་མེ་ཀ་ནི་ཀལ་སེལ་ཟེར་མི་འདི་ཏེ་བཟོ་སྐྲུན་གོང་འཕེལ་ལས་འཛིན་ཟེར་སི་ཌི་སི་ཨེལ་ཟེར་ཀོར་པོ་རེ་ཤཱན་བཟོ་སྟེ་གི་སྦེ་ཡིག་ཚང་སྦོམ་ཅིག་ཆགས་ཡི་ལགས། དེ་ལས་ལམ་སེལ་ལས་ཁུངས་འདི་ལུང་ཕྱོགས་ཀྱི་ཏེ་ཡིག་ཚང་སྦེ་ང་བཅས་ཀྱིས་རྒྱ་སྐྱེད་འབད་ཡི་ཟེར་ཞུ་ནི་ལགས། གསུམ་པ་ཟེརཝ་ད་ལུ་ཕྱིའི་མ་རྩ་གཞི་བཙུགས་འདི་མའུན་ཊེན་ཧེ་ཟལ་ནཊ་ཟེར་མི་འདི་གངས་རི་ཧ་ཟི་གི་ལས་འགུལ་འདི་ཨ་ནཱ་ལུ་ཆགས་ཡི་ཟེར་ཞུ་ནི་ལགས། ཨ་ནི་ལས་འགུལ་གཅིག་གི་གཏན་འཇགས་ཀྱི་མི་ངོ་ལཱ་འབད་མི་འདི་900ལྷགཔ་ཅིག་ཨིན་པས་ཟེར་ཞུ་ནི་ལགས། ཏེ་མི་གཅིག་ཐེབས་བཀལ་ཏེ་གི་འབད་རུང་ར་ཚོང་པ་ཚུ་ལུ་ཚོང་ལམ་གྱི་གོ་སྐབས། མི་སེར་སོ་ནམ་པ་ཚུ་ལུ་ཤིང་འབྲས་ཤ་འབྲས་ཤིང་འབྲས་བཙོང་ནི་དང་གཞན་ལེ་ཤ་ཅིག་ར་ཚོང་ལམ་འདུག་ཟེར་ཞུ་ནི་ལགས། ཨ་ནཱ་ལས་བརྟེན་ཏེ་གི་སྦེ་མི་ལེ་ཤ་ཅིག་གིས་ཁྱིམ་རྐྱབ་ཅི་ཟེར་ཞུ་ནི་ལགས། ཨ་མི་ནང་ལུ། དེ་ལས་འདི་གུ་ལུ་ཁྱིམ་རྐྱབ་པ་གིས་མ་ཚད་ཊེག་སི་པར་ཀིང་ཟེར་ཊེག་སི་ཡང་ཆགས་ཡི་ཟེར་ཞུ་ནི་ལགས། མི་ཕར་ཚུར་བསྐྱལ་ནི་གི་དོན་ལས། ཨ་ནི་སྦེ་གི་ལོ་ཀལ་ཨི་ཀོ་ནོ་མི་ལགས་ས་གནས་ཀྱི་དཔལ་འབྱོར་གྱི་གནས་སྟངས་འདི་ལུ་གནམ་མེད་ས་མེད་ཡར་དྲག་ཡར་སོ་ཡི་ཟེར་ཞུ་ནི་ལགས། དེ་ལས་འདི་གི་རིམ་པ་བཞིན་དུ་གི་སྦེ་ཁོང་འདི་ཚུ་གི་ཁ་ཐུག་ལས་ཤིང་འདི་ཚུ་ཏེ་ད་འཛུགས་སྐྱོང་འབད་དེ་གི་སྦེ་འབདཝ་ད་ལུ་ཏེ་སྟབས་བདེཝ་མ་བདེཝ་ཐོན་ནུག་ཟེར་ཞུ་ནི་ལགས། འདི་ཚུ་ཡང་ད་གཞུང་རིམ་པ་རིམ་པ་སྦེ་འོངམ་ད་ལུ་ཏེ་ཁོང་གི་ཁ་ཐུག་ལས་ད་རྒྱབ་སྐྱོར་ང་བཅས་གོ་དོ་བཟུམ་འབད་བ་ཅིན་ལེགས་ཤོམ་མ་ཕུལ་བའི་གི་ལོ་རྒྱུས་སྦེ་གོ་ཡི་ལགས། ཨ་ནཱ་ལས་བརྟེན་ཏེ་གི་སྦེ་ད་རེས་གནས་སྟངས་འདི་ཨ་ནེམ་ཅིག་གུ་ཨིན་པས་ཟེར་ཞུ་ནི་ལགས། ལགས་སོ། ག་དེམ་ཅིག་སྦེ་སྒྲུབ་ཚུགས་པའི་འདི་གཞུང་དབུ་བརྙེས་འགྱོ་བ་ཅིན་ད་འདི་བཟུམ་གྱི་ལས་འགུལ་འདི་ལོག་སྟེ་གི་སྦེ་ད་ག་ཨིན་པས་ལེགས་ཤོམ་སྦེ་བཟོ་ནི་གི་འོས་འབབ་ཟེར་མས་ག་ལགས། ང་བཅས་ཁ་ཐུག་ལས་འདི་དེ་སྒང་ང་བཅས་ར་ལས་འགུལ་འདི་འགོ་བཙུགས་འབདཝ་ད་ལུ་འོས་འབབ་སྦོམ་སྦེ་མཐོང་ཡི་ཟེར་ཞུ་ནི་ལགས། དང་པ་ཟེརཝ་ད་ལུ་ཨ་ནི་འདི་ཏེ་བརྒྱ་ཆ་ལས་100ཕོ་རེན་ཌའི་རེཀཊ་ཨིན་བེསཊ་མེནཊ་ཨིན་ཟེར་ཞུ་ནི་ལགས། ཨེཕ་ཌི་ཨའི་ཕྱིའི་མ་རྩ་གཞི་བཙུགས་ཟེརཝ་ད་ལུ་གཞན་མི་འདི་ཚུ་མང་ཤོས་ཅིག་ང་བཅས་ར་ནཱ་འབྲུག་པའི་མི་དང་སྒེར་སྡེ་དང་བསྡོམས་ཏེ་ཨིན་ཟེར་ཞུ་ནི་ལགས། ཨ་ནི་འདི་བརྒྱ་ཆ་ལས་100ལགས། ཏེ་ཕོ་རེན་ཌའི་རེཀཊ་ཨིན་བེསཊ་མེནཊ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཕྱི་དངུལ་ཟུར་གཅོག་འབད་ནི་གི་དོན་ལས་ལགས། ཟུར་གསོག་འབད་ནི་གི་དོན་ལས་ཏེ་ང་བཅས་ར་ཕོ་རེན་རི་ཛརབ་ཌོ་ལར་འདི་ཚུ་ཐོབ་ནི་གི་གོ་སྐབས། ད་དུས་ཚོད་ཚང་སོང་བཀའ་དྲིན་ཆེ། ད་དེ་འབདཝ་ལས་བརྟེན་ཏེ་གི་སྦེ་ད་ང་བཅས་ཧ་ལམ་ད་སྐོར་ཐེངས་མཇུག་བསྡུ་ནི་གི་ཧེ་ཏོ་ད་སྐར་མ་6གི་རིང་ལུ་ད་ང་བཅས་ར་འདེམས་ངོ་གཞན་མི་ཚུ་གི་ཁ་ཐུག་ལས་དྲི་བ་གི་གོ་སྐབས་ཡོད་ཞུ་ནི། ཧེ་མ་ར་ནཱ་བྷུ་ཊཱན་རྟེན་འབྲེལ་གྱི་ཁ་ཐུག་ལས་མས་དྲི་བ་འདི་ལགས། ལགས་ལགས། ད་ང་བཅས་ཀྱི་ད་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གིས་ཞིབ་འཚོལ་འབདཝ་ད་ལུ་ད་ཨ་ནི་ཕྱིའི་མ་དངུལ་གཞི་བཙུགས་འབད་ནི་གི་ཨ་ནི་སྲིད་བྱུས་འདུག་པ་ལགས། ད་ཨ་ནཱ་ལུ་ཡང་ད་ཕར་ལས་མ་འོངམ་ད་ལས་ད་ང་བཅས་ཨ་ནི་ཨེཕ་ཌི་ཨའི་གི་ཨིན་བེསི་ཊརསི་འོང་ནི་གི་དོན་ལུ་ང་བཅས་ར་གི་གནས་སྟངས་ཡང་ཨ་ཙི་ཅིག་ཨ་ནི་ལེགས་ཤོམ་དགོ་པས་པ་ལགས། ཚུ་འབདཝ་ད་ལུ་འདི་ཨ་ནཱ་ལུ་སྲིད་བྱུས་འདི་ནང་ལུ་ཡང་ཨ་ཙི་ཅིག་བསྒྱུར་བཅོས་དང་བཟུམ་འབད་དགོཔ་གི་མཇལ་ཡི་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཁས་བླངས་ནང་འབད་བ་ཅིན་ད་ཨ་ནི་ཚུ་ཡང་ང་བཅས་ག་ར་ལེགས་ཤོམ་སྦེ་ཞིབ་འཚོལ་འབད་ཞིནམ་དེ་ལས་ག་དེ་དྲག་དྲག་ཨེཕ་ཌི་ཨའི་འདི་ཚུ་ནང་ན་འོང་ནི་གི་དོན་ལུ་ང་བཅས་ཀྱིས་གནས་སྟངས་ལེགས་ཤོམ་བཟོ་ནི་གི་འཆར་གཞི་ཡོད། ད་ཏེ་ནཱ་བུ་གིས་འབད་རུང་ར་ད་ཨ་ནི་བཟུམ་ཅིག་ཞིབ་འཚོལ་གནང་གནང་འོང་། ཏེ་ག་ཅི་ག་ཅི་ར་འདུག་ག་ཏེ་གསུང་གནང་ཟེར་ཞུ་ནི་ལགས། ལགས་སོ། ད་མ་རྩ་གཞི་བཙུགས་འདི་ག་དེམ་ཅིག་ཁག་ཆེཝ་ཨིན་ན་ང་གིས་ད་ཅི་གོང་ལས་ཞུ་ཡི་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཁག་ཆེ་བ་ལས་བརྟེན་ཏེ་གིས་སྦེ་ང་བཅས་ཀྱི་གཙོ་རིམ་སྒྲིག་གཞི་ལས་2010ལུ་བསྐྱར་གསོ་འབད་ཡི་ཟེར་ཞུ་ནི་ལགས། བསྐྱར་གསོ་འབད་འབདཝ་ད་ལུ་ནཱ་ལས་ཕར་ད་ལཱ་འབད་ཡི་འབད་འགྱོཝ་ད་ལུ་སྟབས་བདེཝ་མ་བདེཝ་དུམ་གྲ་རེ་འདུག་ཟེར་ཞུ་ནི་ལགས། ད་རུང་ར་ལོག་སྟེ་ར་བསྐྱར་གསོ་འབད་དགོཔ་འདུག་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ནཱ་ཁས་བླངས་གསལ་བསྒྲགས་ནང་ལུ་ཡང་ལོག་སྟེ་ར་ཏེ་ད་དུས་ཀྱི་འཕོ་འགྱུར་དང་བསྟུན་ཏེ་གིས་སྦེ་དུས་ཀྱི་འགྱུར་བ་དང་བསྟུན་ཏེ་གིས་སྦེ་ལོག་སྟེ་ར་དུམ་གྲ་རེ་བསྐྱར་གསོ་འབད་དགོ་པས་པ་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཁ་ཐུག་ལས་བསྐྱར་གསོ་འབད་ནི་སྦེ་ར་ཏེ་ཁས་བླངས་ནང་དེ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། ལགས། ད་འབྲུག་མཐུན་སྒྲིལ་གྱི་ཕྱག་ཡར་སེང་དོ་བཟུམ་ཚོར་ཡི་ལགས། ད་མི་སེར་དམངས་གཙོ་ཚོགས་པ་ཁ་ཐུག་ལས། ད་ཅི་ནཱ་ལས་གསུངས་ཏེ་ཏེ་ཨེཕ་ཌི་ཨའི་འདི་ཏེ་འབྲུག་ཕུན་སུམ་ཚོགས་པ་གི་ནམ་དུས་ནང་རྐྱངམ་ཅིག་ཏེ་ནཱ་ལས་འགོ་བཙུགས་ཡི་ཟེར། ང་གིས་ཐོ་དང་བལྟ་བ་ཅིན་ཏེ་ན་ཧིང་ཚུན་ཚོད་ཏེ་ཨེཕ་ཌི་ཨའི་འདི་101དེ་ཅིག་ཏེ་ང་བཅས་འབྲུག་རྒྱལ་ཁབ་ནང་འདུག་ཟེར་ཞུ་ནི་སྦེ་ཨིན་ལགས། འདི་ནང་ལུ་ཧོ་ཊེལ་གྱི་འདུག་ཁྲུས་ཁང་གི་འདུག་འདྲ་མིན་སྣ་ཚོགས་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ཨེཕ་ཌི་ཨའི་གི་ནང་ན་ལས་ཡང་མང་ཤོས་ང་བཅས་རྒྱ་གཞུང་ཨིན་ཌི་ཡ་ཁ་ཐུག་ལས་ཏེ་ནཱ་ལུ་རྒྱབ་སྐྱོར་གནང་སྟེ་འདུག་ཟེར་ཞུ་ནི་སྦེ་ཨིན། ངེ་གི་དྲི་བ་འདི་ཏེ་ད་ང་བཅས་རའི་གི་རྒྱལ་ཁབ་ནང་ལུ་ཡར་རྒྱས་གཏང་དགོ་པ་ཅིན་འོང་འབབ་འདི་རག་ལས་དགོ་པས་ལགས། ད་འོང་འབབ་འདི་གཞན་མི་གཞན་རྣམས་ད་ལྟོ་ཚུན་ཚོད་གཞུང་ཐེངས་དང་པ་གཉིས་པ་གསུམ་པ་འོང་སྟེ་ཏེ་ག་དེམ་ཅིག་ཡང་ཏེ་ནཱ་ལས་རྩ་འགེངས་ཏེ་ཏེ་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན། ཏེ་གྲུབ་འབྲས་གནམ་མེད་ས་མེད་ཅིག་མ་པ་ལས་ཐོན་མི་ཚུགས་པས་ཟེར་ཞུ་ནི་ལགས། ཨིནམ་ད་ལུ་ང་བཅས་ཀྱི་གློག་མེ་གི་ཁ་ཐུག་ལས་འདི་ཏེ་འོས་འབབ་འདུག་ཟེར་ཞུ་ནི་སྦེ་ཨིན། ང་བཅས་ནཱ་ལས་མར་ཆུ་སྦོམ་ལེ་ཤ་ཡོད་ལགས། ཆུང་ཀུ་ཡང་ཡོད། བར་ན་སྦོམ་ཡང་ཡོད། ཏེ་འོང་འབབ་དགོ་པ་ཅིན་ད་གློག་མེ་འདི་ང་བཅས་ཀྱིས་ལག་ལེན་འཐབ་དགོཔ་བཟུམ་ཅིག་ར་འདུག་ཟེར་ཞུ་ནི་སྦེ་ཨིན། ཏེ་འདི་ཚུ་ནང་ལུ་ཨེཕ་ཌི་ཨའི་ཟེར་མི་འདི་གི་གོ་སྐབས་ཏེ་ཁྱོད་ད་ལྟོ་ནཱ་ འདེམས་ངོ་ཁྱོད་ར་ཏེ་ལྡོག་ཕྱོགས་ནང་ལོ་10ཡར་སོ་ཡི། ཏེ་སྲིད་བྱུས་ཏེ་ཁྱོད་ར་གི་མཁན་པོ་བདག་པོ་ཨིན། ཏེ་འདི་ཚུ་ཏེ་དང་པ་ཅིག་ལུ་ཏེ་ཨེཕ་ཌི་ཨའི་ཏེ་ང་བཅས་ར་གི་ལོག་པའི་ནང་ག་དེ་སྦེ་ལུས་སོ་བའི་ཨིན་ན། ད་ལས་ཕར་སྲིད་བྱུས་ཏེ་འགྱོ་བཏུབ་ག་མི་བཏུབ་ག། ཏེ་ཨ་ནི་སྐོར་ལས་ཚར་གཅིག་ང་བཅས་ལུ་བཤད་པ་ཅིག་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། དང་པ་ར་ནཱ་ལུ་དོགས་སེལ་ཕུལ་དགོཔ་འདི་ག་ཅི་ཟེརཝ་ད་ལུ་ང་བཅས་ར་2010ལས་ཏེ་ང་བཅས་ར་ཕྱིའི་མ་རྩ་གཞི་བཙུགས་ཀྱི་ཏེ་སྲིད་བྱུས་འདི་བསྐྱར་གསོ་འབདཝ་ལས་བརྟེན་ཏེ་གིས་སྦེ་ལེ་ཤ་ཅིག་ཨ་ནཱ་ལས་འགོ་བཙུགས་ཚུགས་ཅི་ཟེར་ཞུ་ནི་ལགས། ད་རེས་གཞུང་གཉིས་པ་དང་གསུམ་པ་གི་སྐབས་ལུ་མ་རྩ་གཞི་བཙུགས་འབད་མི་ཅིག་ཡང་མ་འོང་ཟེར་མི་འདི་ང་མ་ཞུ་ཟེར་ཞུ་ནི་ལགས། འཕྲོ་མཐུད་དེ་ར་དག་པ་ཅིག་འོང་ཡི་ཟེར་ཞུ་ནི་ལགས། ད་དེ་འབདཝ་ད་ལུ་བསྐྱར་གསོ་འབདཝ་ལས་བརྟེན་ཏེ་གིས་སྦེ་ལེགས་ཤོམ་འགྱོཝ་ལས་བརྟེན་ཏེ་གིས་སྦེ་འོང་ཡི་ཟེར་ཞུ་ནི་ལགས། ད་དྲི་བ་གི་ལན་ཞུ་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་འབད་བ་ཅིན་གོ་སྐབས་འདི་སྦོམ་ག་ཅི་ནང་འདུག་ཟེརཝ་ད་ལུ་གློག་མེ་ལས་བརྟེན་པའི་གི་འཕྲུལ་ཁང་བཙུགས་པ་ཅིན་དེ་གི་གོང་འབབ་སྦོམ་འདུག་ཟེར་ཞུ་ནི་ལགས། དཔེ་འབད་བ་ཅིན་ཕེ་རོ་སི་ལི་ཀོན་ཟེར་མི་འདི་ཨིན་ལགས། ད་རེས་ང་བཅས་ར་ཕྱིར་ཚོང་འཐབ་ད་ལུ་ཕྱིའི་རྒྱལ་ཁབ་ཐརཌ་ཀན་ཊི་ཡུ་རོབ་ཚུན་ཚོད་འགྱོ་མི་གི་ཏེ་ད་རྒྱུ་དངོས་འདི་ཅིག་ཕེ་རོ་སི་ལི་ཀོན་རྐྱངམ་ཅིག་ཨིན་ཟེར་ཞུ་ནི་ལགས། ཨ་ནཱ་ལུ་ཁེབ་ས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། བཙུགས་མི་བགོ་བཤའ་རྐྱབ་མི་ཚུ་ལུ་དེ་གི་ཁེ་ཕན་སྦོམ་སྦེ་ར་ཡོད། ང་བཅས་ར་རྒྱལ་ཁབ་ལུ་ཡང་འོང་འབབ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་གཞུང་འཕྲོ་མཐུད་དེ་གིས་གཞུང་གི་ཁ་ཐུག་ལས་གློག་མེ་ལས་འགུལ་འདི་ཚུ་སྒྲུབ་མ་ཚུགས་དུས་ཚོད་ཁར་ལུ་སྒྲུབ་མ་ཚུགས་པ་ལས་བརྟེན་ཏེ་གིས་སྦེ་ཨ་ནི་བཟུམ་མའི་གི་ལས་འགུལ་ལེ་ཤ་ཅིག་ད་ལྟོ་ཞུ་ཚིག་སྦེ་ར་ཡོད་ཟེར་ཞུ་ནི་ལགས། མི་ངོ་ང་དེ་ཅིག་ལས་བརྒལ་སྤྲོད་མ་ཚུགས་ཟེར་ཞུ་ནི་ལགས། ད་རེས་དགེ་ལེགས་ཕུག་ལུ་ནཱ་ཐེ་ར་མར་འཇིགས་མེད་གླིང་ལུ་བཙུགས་རནམ་ད་ལུ་ཏེ་ཁོང་འདི་ཚུ་ཡང་སྤོ་ཤུགས་འབད་དེ་གིས་སྦེ་ཕར་བསམ་རྩེ་ལུ་བཙུགས་ནི་འབད་དོ་ཟེར་ཞུ་ནི་ལགས། ཨ་ནེམ་ཅིག་ལས་བརྒལ་ང་བཅས་ཀྱིས་ཏེ་ནུས་ཤུགས་ཀྱིས་མ་ལང་ཟེར་ཞུ་ནི་ལགས། འདི་ཚུ་ག་ར་དུས་ཚོད་ཁར་སྒྲུབ་སྒྲུབ་འབད་བ་ཅིན་ང་བཅས་ཀྱིས་མང་ཤོས་ཅིག་མར་ས་མཚམས་ཁ་ལུ་བཙུགས་ནི་གི་འཆར་གཞི་དེ་ཅིག་ཟེར་ཞུ་ནི་ལགས། དེ་སྦེ་ཞུ་འབདཝ་ད་ལུ་མང་ཤོས་ཅིག་པོ་ལུ་ཊིང་ཨིན་ཌསི་ཊི་ཟེར་སླབ་མས་ལགས། བཙོག་རླུང་ཐོན་མི་འདི་ཚུ་ང་བཅས་ནང་ན་ལུ་བཙུགས་ནི་མེད་ཟེར་ཞུ་ནི་ལགས། ང་བཅས་ཀྱི་སྲིད་བྱུས་དང་འཁྲིལཝ་ད་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་སྲིད་བྱུས་འབདཝ་ལས་བརྟེན་ཏེ་གིས་སྦེ་གི་རིན་ཨིན་བེསཊ་མེནཊ་ག་དེ་དྲག་དྲག་བཙོག་རླུང་འདི་མར་ཕབ་ཉུང་སུ་ཡོད་མི་འདི་ཚུ་ནང་འཁོད་ནང་བཙུགས་དོ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཟ་ཁང་དང་སྤྲོ་ཁང་འདི་ཚུ་མང་ཤོས་ཅིག་ཏེ་ང་བཅས་སྐྱིད་ཉམས་ལྡན་ཏོག་ཏོ་གི་ས་གོ་ནང་ལས་ཕར་བཙུགས་མི་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། བཟོ་གྲྭ་འཕྲུལ་ཁང་འདི་ཚུ་མང་ཤོས་ཅིག་ང་བཅས་མར་ལས་མར་བཙུགས་མི་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་རུང་སྐར་མ་1དེ་ཅིག་འདུག་ལགས། དྲི་བ་ཞུ་མི་ཡོད་པ་ཅིན་ལགས། ལགས། ད་ཨ་ནི་ཨེཕ་ཌི་ཨའི་འདི་ག་དེམ་ཅིག་ཁག་ཆེ་ཚུ་ང་བཅས་དཔལ་འབྱོར་གོང་འཕེལ་འདི་ལུ་ག་ར་གིས་མཁྱེན་པས་སྨོ་ལགས། ད་ཨ་ནི་འབདཝ་ད་ད་འབྲུག་ཕུན་སུམ་ཚོགས་པའི་གི་ཁས་བླངས་གསལ་བསྒྲགས་ནང་ལུ་ད་ང་བཅས་ཀྱི་ཚད་གཞི་ཅིག་ད་ལོ་ནང་ལོ་ཨ་ནེམ་ཅིག་ནང་ང་བཅས་ཀྱི་འབྲུག་ཨེཕ་ཌི་ཨའི་གི་འདི་ཨ་ནེམ་ཅིག་མ་དངུལ་བཟོ་ནི་ཟེར་མི་གི་ཚད་གཞི་ཅིག་བཀལ་ཏེ་ཡོད་ག་ཟེར་ཨ་ནི་ཅིག་ཁ་གསལ་སྦེ་གསུང་གནང་ཟེར་ཞུ་ནི། ད་ཨ་ནི་ཨ་ནེམ་ཅིག་གི་དཔག་ཚད་འདི་བཀལ་ཏེ་མེད་ཟེར་ཞུ་ནི་ལགས། ཏེ་དེ་འབདཝ་ད་ལུ་ཕྱིའི་མ་རྩ་གཞི་བཙུགས་འདི་ང་བཅས་ཀྱི་ངོ་སྐབས་ལུ་སྲིད་བྱུས་འདི་ཚུ་ཡང་ང་བཅས་ཀྱིས་བསྐྱར་གསོ་ཡང་འབད་ཡི། ནཱ་ལས་ཕར་ད་ཡང་བསྐྱར་གསོ་འབད་དེ་གིས་སྦེ་ཁག་ཆེ་ཏོག་ཏོ་ཨིནམ་ལས་བརྟེན་ཏེ་གིས་སྦེ་གཙོ་རིམ་བཟུང་སྟེ་གིས་སྦེ་ཏེ་འདི་ང་བཅས་ཀྱིས་རྩ་འགེངས་ནི་ཟེར་གཙོ་བོ་བཏོན་ནི་ཟེར་ཡོད་ཟེར་ཞུ་ནི་ལགས། གཙོ་བོ་བཏོན་ནི་ཨིན་ཟེར་ཞུ་མི་འདི་ག་ཅི་སྨོ་ཟེར་བ་ཅིན་ཕྱིའི་མ་རྩ་གཞི་བཙུགས་ཀྱི་ལས་འགུལ་ལས་བརྟེན་ཏེ་གིས་སྦེ་རྒྱལ་ཁབ་ཀྱི་འོང་འབབ་ཡང་ལེགས་ཤོམ་ཐོབ་ཚུགས་ལགས། ཡར་དྲག་བཏང་ཚུགས་ཟེར་ཞུ་ནི་ལགས། ལཱ་གཡོག་གི་གོ་སྐབས་ཡང་བཟོ་ཚུགས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། བཀའ་དྲིན་ཆེ་ལགས། ད་ཨ་ནི་དང་གཅིག་ཁར་སྦེ་ང་བཅས་སྐོར་ཐེངས་གཉིས་པ་འདི་ཡང་མཇུག་བསྡུ་ཡི་ཟེར་ཞུ་ནི། ད་སྐོར་ཐེངས་གཉིས་པ་འདི་ཡང་ད་ང་བཅས་ར་དོན་ཚན་ཅིག་གདམ་ཁ་རྐྱབ། འདི་གུ་ལུ་ཏེ་གསལ་བཤད་ཕུལ། ཏེ་དྲི་བ་དྲིས་ལན་གྱི་ལས་རིམ་འདི་དེ་ཅིག་ཕུལ་ཚར་ཡི་ཟེར་ཞུ་ནི། ད་ནཱ་ལས་མར་དོན་ཚན་ང་བཅས་ར་གི་དོན་ཚན་གསུམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་ད་འདི་ནང་ལུ་ཏེ་ང་བཅས་ར་འདེམས་ངོ་ཚུ་གི་ཁ་ཐུག་ལས་ཏེ་མཇུག་བསྡུ་གི་གསལ་བཤད་སྐར་མ་3གྱི་རིང་ལུ་ཕུལ་ཏེ་གིས་སྦེ་ཏེ་དེ་སྦེ་མཇུག་བསྡུ་ནི་ཟེར་ཞུ་ནི། དང་པ་ར་ནཱ་ང་བཅས་ར་ཕོ་བྲང་རྟེན་འབྲེལ་གྱི་ཁ་ཐུག་ལས་མཇུག་བསྡུ་གི་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ཏེ་ད་ཁས་བླངས་གསལ་བསྒྲགས་འདི་ཚུ་སྐོར་ལས་ང་གནམ་མེད་ས་མེད་ཅིག་མི་ཞུ། ཏེ་ད་ཅི་ཕྱི་རུ་ཁམས་ཅིག་ཁར་ང་བཅས་ར་གི་མོང་སྒར་གྱི་ངེའི་འདེམས་ངོ་མཉམ་རོགས་ཀྱིས་ཡང་མ་ཚུགས་ཚུགས་སྦེ་ར་ཁས་བླངས་གསལ་བསྒྲགས་སྐོར་ལས་ཞུ་དེས་ལགས། ད་ཨ་ནི་གིས་མི་ཞུ། དེ་འབདཝ་ད་ད་ང་བཅས་ཀྱི་ཁས་བླངས་གསལ་བསྒྲགས་ཀྱི་ཤོག་ལེབ་འདི་ཉུང་སུ་ཅིག་འདུག་ཟེར་ཏེ་ག་ར་གིས་ཨ་ནི་སྦེ་གསུངམ་མས། ཏེ་ང་བཅས་མི་སེར་འདི་ཚུ་ཐུགས་ཚ་གྱང་མ་བཞེས་ཟེར་ཞུ་དོ་ལགས། ཏེ་ང་བཅས་ར་མི་སྡེ་ནང་ཡོད་མི་ག་ར་ད་ང་བཅས་ར་གི་མི་སེར་ཨིན་རུང་འདྲ་ཞི་གཡོགཔ་ཨིན་རུང་འདྲ་ཏེ་ཚོང་ལཱ་སྦོམ་རྐྱབ་མི་ཨིན་རུང་ཆུང་ཀུ་རྐྱབ་མི་ཨིན་རུང་ཏེ་ན་གཞོན་འབད་མི་ག་ར་གི་དོན་ལུ་ཏེ་གསོ་བ་གི་ཧོངས་ལས་འབད་རུང་ཤེས་རིག་གི་ཧོངས་ལས་འབད་རུང་ག་ར་ང་བཅས་ཀྱི་ཁས་བླངས་གསལ་བསྒྲགས་ནང་མ་བཏུབ་བཏུབ་སྦེ་ཚངམ་སྦེ་ཡོད་ཟེར་ཞུ་ནི་ཟེར། ད་ང་བཅས་ར་གི་ད་སྐྱེས་མཁར་བི་རིང་ལ་གི་འབད་བ་ཅིན་ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ཡང་ད་རྒྱལ་པོ་ཤིང་དང་ངང་ལམ་གྱི་ལམ་འདི་རྒྱ་སྐྱེད་འབད་ནི་གི་ཚིག་འདི་ཡོད། དེ་ལས་ཡང་ཤེས་རིག་ཆུ་ལས་གོང་རི་ཚུན་ཚོད་ཕར་ལམ་རྐྱབ་ནི་གི་ཨ་ནི་ཡང་ཚིག་འདི་ཡོད། དེ་ལས་ཝང་མ་དང་ཁོམ་ཤར་གྱི་ལམ་ཡང་ཐུབ་ནི་གི་ང་བཅས་ཀྱི་འཆར་གཞི་ནང་ཚིག་འདི་ཡོད་ཟེར་ཞུ་ནི། ཏེ་འདི་མ་ཚད་ཏེ་ཀུ་རི་གོང་རི་ཆུ་གི་གློག་མེ་གི་ལས་འགུལ་འདི་ཡང་འགོ་བཙུགས་ནི་གི་ཁས་བླངས་ཡོད་ཟེར་ཞུ་དོ་ལགས། ཏེ་ད་ང་བཅས་ ག་ར་གིས་བྷུ་ཊཱན་རྟེན་འབྲེལ་པར་ཊི་འདི་པར་ཊི་གསརཔ་ཨིན་ཟེར་ར་ག་ར་གིས་དེ་སྦེ་གསུངམ་མས་མས་ཟེར་ཞུ་ནི། ཏེ་པར་ཊི་འདི་གསརཔ་ཨིན། དེ་འབདཝ་ད་ལུ་ད་ང་བཅས་ར་གི་གཙོ་འཛིན་གྱི་དབུ་གཙོས་ཏེ་འདེམས་ངོ་འདི་ཚུ་ག་ར་གནམ་མེད་ས་མེད་ཉམས་མྱོང་དང་ཁྱད་ཆོས་ཡོད་མི་ཙང་ཙང་ཨིན་ཟེར་ཞུ་ནི་ལགས། ཏེ་འདེམས་ངོ་མང་ཤོས་མང་ཤོས་ར་ད་གཞུང་གསུམ་ལུ་ཕྱག་ཞུ་ཞུ་གི་འདེམས་ངོ་ཙང་ཙང་ཡོད། ཏེ་ཨ་ནི་གིས་ནངས་པ་ར་གཞུང་སྐྱོང་དགོ་རུང་ང་བཅས་གཞུང་སྐྱོང་ཆོག་ཆོག་ཡོད། ཏེ་མི་སེར་འདི་ཚུ་ཐུགས་ཚ་གྱང་མ་ལང་ཟེར་ཞུ་ནི་ཨིན་ལགས། དེ་ལས་ད་ང་བཅས་ག་དེ་ཅིག་སྦེ་མི་སེར་གྱིས་ང་བཅས་ལུ་གོ་སྐབས་གནང་ཞིན་ན་ང་བཅས་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ཏེ་རུང་ཧེ་མ་ལས་ར་གཞུང་འདས་པའི་གཞུང་འདི་ཚུ་གི་རུང་ཕྱག་ལཱ་ད་ཨ་ནི་ཚུ་ང་བཅས་ཀྱིས་བཀོ་མི་བཞག། ཏེ་ལེགས་ཤོམ་ཡོད་མི་འདི་ཚུ་ང་བཅས་འཕྲོ་མཐུད་དེ་སྦེ་ར་འབད་འོང་ཟེར་ཁས་བླངས་ཕུལ་དོ་ཟེར་ཞུ་ནི། དེ་མ་ཚད་ད་ང་བཅས་ར་གི་ཁས་བླངས་ང་བཅས་ར་གི་སྲིད་ཚོགས་ག་ར་གིས་ད་ལྟོ་ཁས་བླངས་གསལ་བསྒྲགས་མ་འདྲཝ་མ་འདྲཝ་སྦེ་ཕུལ་དེས་ལགས། ད་ཨ་ནི་ཕུལ་མི་འདི་ཚུ་ཡང་ད་ང་བཅས་ག་དེ་ཅིག་སྦེ་ང་བཅས་གཞུང་སྐྱོང་འབད་ནི་གི་གོ་སྐབས་ཐོབ་པ་ཅིན་ད་ཨ་ནི་ལེགས་ཤོམ་ཡོད་མི་འདི་ཚུ་མི་སེར་དང་རྒྱལ་ཁབ་ལུ་ཕན་མི་འདི་ཚུ་ང་བཅས་ཀྱིས་ཨ་ནི་ཚུ་བཀོ་མི་བཞག། ཏེ་རོགས་ཀྱི་ཁས་བླངས་གསལ་བསྒྲགས་ཨིན་ཟེར་མ་བཞག་པར་ཏེ་ང་བཅས་ར་རྒྱལ་ཁབ་དང་མི་སེར་ལུ་ར་ཕན་པ་ཅིན་ཨ་ནི་ཚུ་ཡང་ང་བཅས་ཀྱིས་ཏེ་ང་བཅས་ཀྱིས་ཁས་བླངས་སྒྲུབ་གེ་ཟེར་མི་གི་ཁས་བླངས་གསལ་བསྒྲགས་འདི་ཕུལ་དོ་ཟེར་ཞུ་དོ། ཏེ་ད་ར་ང་བཅས་གོམས་འདྲིས་ལྟ་སྐོར་ལས་ཕར་འགྱོཝ་ད་ཏེ་མི་སེར་ག་ར་གིས་ད་བྷུ་ཊཱན་རྟེན་འབྲེལ་པར་ཊི་གི་གཞི་རྩ་དང་ལྟ་བ་འདི་གནམ་མེད་ས་མེད་ཡིད་ཆེས་ཏོག་ཏོ་ངལ་རངས་སི་སི་འདུག། ང་བཅས་ཀྱིས་རྒྱབ་སྐྱོར་ཕུལ་གེ་ཟེར་ཞུ་དོ། ཏེ་རྒྱབ་སྐྱོར་ཕུལ་ནི་གི་དུས་ཚོད་འདི་ལྷོད་ཅི། རྒྱབ་སྐྱོར་ཞུ་གེ་ཟེར་ཞུ་དོ་ལགས། ཏེ་ད་ང་བཅས་ཀྱི་འབྲུག་མི་ཡོངས་ཀྱི་ཐུགས་ལས་མ་གཡེལ་ལགས། ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ངོ་རྟགས་འདི་གླངམོ་ཆེ་ཨིན་ཟེར་ཞུ་དོ་ལགས། ཏེ་ད་ང་བཅས་ར་ད་ང་བཅས་འདེམས་ངོ་ལྔ་ཡོད་ལགས། སྐྱེངས་མཁར་བའི་རིང་ལ་གི་ཏེ་རུང་ག་ར་སྒྲིང་སྒྲི་འདུག། དེ་འབདཝ་ད་འདེམས་ངོ་ལྔ་ཡོད་པའི་ནང་ལས་ཨམ་སྲུ་ང་བཅས་ར་ཨིན་ཟེར་ཞུ་དོ། ཏེ་ད་གདམ་ཁ་འདི་འབད་མ་ཤེས་པ་ཅིན་ཏེ་ང་ཨམ་སྲུ་ལུ་གདམ་ཁ་ཅིག་འབད་གནང་ད་ཟེར་ཞུ་དོ་ལགས། ཏེ་ད་ང་ད་རིས་ཀྱི་འབདཝ་ད་ང་ཚར་གཉིས་རྐྱབ་མ་བཏུབ་པས་ལགས། ལོ་གཅིག་ནང་འཁོད་ནང་ང་བཙག་འཐུ་ཚར་གཉིས་རྐྱབ་མ་བཏུབ་པས་ཟེར་ཞུ་དོ་ལགས། ཏེ་ད་ང་བཅས་བཙག་འཐུ་གྲུབ་མ་ཚུགས། དེ་འབད་རུང་ང་སེམས་ཤི་སྟེ་མ་སྡོད་པར་དོ་རུང་ལོག་སྟེ་ར་འོང་དོ་ཟེར། ད་དོ་རུང་ར་ང་ལུ་རྒྱབ་སྐྱོར་མ་གནང་པ་ཅིན་ད་ང་བཅས་ར་གི་ང་ལུ་མེན་པར་ང་བཅས་འབྲུག་རྒྱལ་ཁབ་ཀྱི་ང་བཅས་ར་མི་སེར་གྱི་ཨམ་སྲུ་འདི་ཚུ་ལུ་བུམོ་འདི་ཚུ་ལུ་ཚམོ་འདི་ཚུ་ལུ་རྒྱབ་སྐྱོར་མ་གནང་མི་གི་ཚུལ་བཟུམ་ཅིག་འགྱོ་ནི་མས། ད་ཨ་ནི་གིས་ད་ང་བཅས་ཨམ་སྲུ་གིས་རྒྱབ་སྐྱོར་གནང་ད་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། ད་དེ་བཟུམ་སྦེ་ར་ད་ནཱ་ལས་མར་མཇུག་བསྡུ་གི་གསལ་བཤད་ཕུལ་ནི་གི་གོ་སྐབས་འདི་འབྲུག་མཉམ་རུབ་ཚོགས་པ་གི་འདེམས་ངོ་ཁ་ཐུག་ལས། ལགས་སོ་ལགས། ད་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་ད་ཞི་བདེ་ཡོད་པའི་གི་རྒྱལ་ཁབ་ཟེར་ཏེ་འཛམ་གླིང་ནང་ལུ་ད་སྐད་གྲགས་ཅན་དང་ཡོངས་གྲགས་ཅན་ལུ་གྱུར་ཏེ་ཡོད་ཟེར་ཞུ་ནི་ལགས། ད་འདི་མི་ཉམས་གོང་འཕེལ་བཏང་མི་འདི་ད་སྲིད་ཚོགས་ལས་བཙག་འཐུ་གྲུབ་པའི་གི་གཞུང་ཅིག་ཏེ་ད་རིས་ད་དུས་ཚོད་དེ་རིམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་སྦེ་བལྟཝ་ད་ལུ་སྲིད་ཚོགས་འདི་ད་གཅིག་བ་གཅིག་དྲག་གཅིག་བ་གཅིག་མཁསཔ་ད་ཨ་ནི་བཟུམ་མཐོངམ་ཨིན་མས། ད་ཨིན་དེ་ར་འབད་ས་ཅི་རུང་དྲག་པའི་སྦུག་ལས་དྲགཔ་འདི་ཏེ་ད་སེལ་ནི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་འདི་ཡང་དྲགཔ་འདི་ག་དེ་སྦེ་སེལ་ནི་སྨོ་ཟེར་བ་ཅིན་ད་གཞུང་དང་མི་སེར་ལུ་ད་ཕྱག་ཞུ་བའི་སྐབས་ལུ་ད་ངན་ལྷད་ཀྱི་དབང་དུ་མ་བཏང་བར་ཆགས་སྡང་ཕྱོགས་རིས་མ་བཟོ་བར་ད་བྱམས་པ་དང་སྙིང་རྗེ་གི་སྒོ་ལས་ད་ཞབས་ཏོག་ཞུ་མི་ཅིག་ཏེ་བཙག་འཐུ་ཏེ་གྲུབ་པ་ཅིན་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ད་ཞི་བདེ་མ་བྱུང་བའི་གི་དཔེ་མི་སྲིད་ཟེར་ཞུ་ནི་ལགས། ད་ང་ར་གི་དགའ་ཤོས་ཅིག་ཏེ་ང་བཅས་འབྲུག་མཉམ་རུབ་ཚོགས་པ་གི་ཁས་བླངས་ནང་ད་ཚུད་དེ་ཡོད་མི་འདི་ཏེ་ག་ཅི་སྨོ་ཟེར་བ་ཅིན་ང་བཅས་སློབ་གྲྭ་ག་ར་ལུ་ད་ཉི་མའི་གི་ལྟོ་ཐོབ། ད་ད་ལྟོ་ཚུན་ཚོད་མ་པ་ལ་ལུ་ཅིག་ལུ་ལྟོ་དུས་ཕུད་གསུམ་ཐོབ་སྟེ་ལ་ལུ་ཅིག་ལུ་གཉིས་ཐོབ་སྟེ་ལ་ལུ་ཅིག་ལུ་གཅིག་ཐོབ་སྟེ་ཏེ་ལ་ལུ་ཅིག་ལུ་ག་ནི་ཡང་མ་ཐོབ་པར་ཡོད། ཏེ་ད་རེས་ད་ང་བཅས་མཉམ་རུབ་ཚོགས་པ་འདི་ཚུ་གཞུང་ཏེ་བཙག་འཐུ་གྲུབ་པ་ཅིན་ད་ཉི་མ་གི་ལྟོ་ཐོབ་སྟེ་ཨ་ལུ་ཆ་མཉམ་ལུ་ར་ཏེ་ང་བཅས་ཀྱིས་ཏེ་ཟས་བཅུད་དང་ལྡན་པའི་ཏེ་བཞེས་སྒོ་འདི་ཏེ་ཕུལ་ཚུགས་པའི་གི་ཏེ་ཁས་བླངས་ཡོད་ཟེར་ཞུ་ནི་ལགས། ད་དེ་གིས་སྦེ་ད་འདི་ད་ཕམ་དང་ཨ་ལུ་གཉིས་ཆ་ར་ལུ་སྟབས་བདེ་ཏོག་ཏོ་འབྱུང་ཟེར་ཞུ་ནི་ལགས། ཏེ་ཕམ་འདི་ཏེ་ད་ག་ཡང་གཡུས་ཁར་བཞུགས་མི་ཨིན་རུང་ཡང་ཁྲོམ་ཁར་བཞུགས་མི་ཨིན་རུང་ཡང་ཏེ་ད་དུས་ཚོད་མིན་འདུག། ཏེ་དེ་ལས་དྲོ་པ་ཧ་ལས་ལོང་སྟེ་གིས་སྦེ་ལྟོ་ཚང་ཅིག་དགོ་པས། ཏེ་འདི་གི་སྡུག་བསྔལ་ཚ་གྱང་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་ཨ་ལུ་གི་སྡུག་བསྔལ་འདི་ཏེ་ག་ཅི་ཕོགཔ་སྨོ་ཟེར་བ་ཅིན་ཏེ་ད་ཀི་དེབ་འདི་ཚུ་ཏེ་འབག་སྟེ་གིས་སྦེ་འགྱོ་དགོ་པས་ཟེར་འདི་གུ་ལུ་དོ་རུང་ལྟོ་ཚང་ཡང་འབག་སྦེ་འབད་བའི་སྒང་ལས་ཏེ་འདི་གིས་ཚ་གྱང་ཅིག་ཕོགཔ་མས། ཏེ་ད་ཨ་ལུ་གི་ཚ་གྱང་ཅིག་འདི་ག་ཅི་ཕོགཔ་སྨོ་ཟེར་བ་ཅིན་ཏེ་ད་ནཱ་ཐེ་ར་ཉི་མ་ཏེ་ལྟོ་བཀལ་སྦེ་ལྟོ་ཟ་རནམ་ད་ལྟོ་འདི་ཁོལ་སི་སི་སྦེ་ཏེ་ཟ་མ་ཚུགས་པའི་གི་དཀའ་ངལ་ཨ་ནི་ཚུ་ག་ར་ཏེ་ང་བཅས་འབྲུག་མཉམ་རུབ་ཚོགས་པ་གིས་ཏེ་སེལ་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ལགས། ད་ང་བཅས་ར་ད་རྒྱལ་ཁབ་ནང་ལུ་ཏེ་ད་ད་ལྟོ་ཚུན་ཚོད་ད་མི་དབང་མངའ་བདག་རིན་པོ་ཆེ་གི་ད་མངའ་འོག་ལུ་ཏེ་ དགའ་སྐྱིད་ཉི་མ་ཤར་ཏེ་སྡོད། ཏེ་ནད་གཞི་ཨ་ནི་བཟུམ་ཅིག་ཐོན་ཏེ་འབད་ས་ཅིག་རུང་ཏེ་སྡུག་བསྔལ་ཚ་གྱང་སྦོམ་མ་ཕོག་པར་ཏེ་གནམ་མེད་ས་མེད་དགའ་ཏོག་ཏོ་སྐྱིད་ཏོང་ཏོ་ཨིན། ཏེ་ད་ལས་ཕར་འབད་དེ་འབད་ས་ཅིག་རུང་ཏེ་ང་ར་གི་སྨོན་ལམ་ཟེར་རུང་ད་སྔར་ལས་ལྷག་སྟེ་གིས་སྦེ་ཏེ་དགའ་སྐྱིད་ཀྱི་ཉི་མ་ཤར་བཅུག་ཟེར་ཏེ་ང་ར་གིས་ཏེ་ཞུ་ནི་ཟེར་རུང་དམ་ཅན་ཟེར། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་ནཱ་གིས་དུས་ཚོད་མ་ཚངམ་ཅིག་ལས་གསུང་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ། མི་སེར་དམངས་གཙོ་ཚོགས་པའི་ཁ་ཐུག་ལས་མཇུག་བསྡུ་གི་གསལ་བཤད་སྐར་མ་3་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། ལགས་སོ་ལགས། ང་བཅས་འབྲུག་རྒྱལ་ཁབ་ཀྱི་ཏེ་གདོང་ལེན་ད་རེས་ནངས་པ་སྦོམ་ཤོས་ར་ཏེ་ང་བཅས་མི་འདི་ཚུ་ག་ར་ཕྱིའི་རྒྱལ་ཁབ་ལས་ཕར་འགྱོ་མི་འདི་ཨིན་མས་ཟེར་ཞུ་ནི་ཨིན། མི་མེད་པ་ཅིན་དཔལ་འབྱོར་གོང་འཕེལ་ལུ་མ་པ་ལས་ཐོ་ཕོགཔ་མས་ཟེར་ཞུ་ནི་སྦེ་ཨིན། ང་བཅས་ར་གི་ཁྱད་རིག་པ་འདི་ཚུ་ཡང་ཕྱི་ཁར་འགྱོཝ་ཨིན་མས། ན་གཞོན་ཚ་གྱང་ལང་མི་ལགས་ན་གཞོན་འདི་ཚུ་འགྱོཝ་ཨིན་མས་ཟེར་ཞུ་ནི་ཨིན། རྒྱལ་ཁབ་ཀྱི་མཐའ་དོན་ལུ་ཏེ་འབད་དགོ་པ་ཅིན་ད་རེས་ཨ་ནེམ་ཅིག་ཁར་ལུ་ཏེ་ང་བཅས་ར་ཐུགས་བསམ་ལེགས་ཤོམ་སྦེ་བཞེས་དགོཔ་འདུག་ཟེར་ཞུ་ནི་སྦེ་ཨིན། ང་བཅས་ར་གི་མི་འདི་ཚུ་ནཱ་དང་པ་ཅིག་ལུ་ད་ལྟོ་མ་འགྱོ་མི་འདི་ཚུ་ནཱ་རྒྱལ་ཁབ་ནང་བཞག་དགོཔ་འདྲཝ་ཅིག་འབད་བ་ཅིན་ཐབས་ལམ་སྟོན་དགོ་པས་ལགས། ཕྱིའི་རྒྱལ་ཁབ་སྡོད་མི་འདི་ཚུ་ལོག་སྟེ་འབག་འོང་དགོ་པ་ཅིན་དེ་ཡང་ཐབས་ལམ་སྟོན་དགོ་པས་ཟེར་ཞུ་ནི། ང་བཅས་ར་གི་ད་རེས་ནངས་པ་ཞི་གཡོགཔ་འདི་ཚུ་ནང་ལས་ཡང་ཞི་གཡོགཔ་འདི་ཚུ་ཕར་སྦེ་བཞག། ང་བཅས་ར་གི་ཕར་འབྲུག་རྒྱུ་ནོར་གཞི་བཟུང་གི་ཏེ་དངུལ་ཕོགས་གནམ་མེད་ས་མེད་ཏེ་སྦོམ་སྦེ་ཐོབ་མི་འདི་ཚུ་ནང་ལས་ཡང་ཕྱི་ཁར་འགྱོ་མི་ཟེར་ཞུ་ནི་སྦེ་ཨིན། ཨ་ནི་སྦེ་འབདཝ་ད་ལུ་ང་བཅས་ར་གི་གདོང་ལེན་སྦོམ་འདི་ང་བཅས་ར་གི་མི་འདི་ང་བཅས་ར་གིས་བདག་འཛིན་འབད་དགོཔ་ཨིན་མས་ཟེར་ཞུ་ནི་སྦེ་ཨིན་ལགས། རང་གི་མི་བདག་འཛིན་འབད་དགོ་པ་ཅིན་ཏེ་དང་པ་ཅིག་ལུ་ང་བཅས་དཔལ་འབྱོར་འདི་ཡར་རྒྱས་གཏང་དགོ་པས་ཟེར་ཞུ་ནི་སྦེ་ཨིན། དཔལ་འབྱོར་ཡར་རྒྱས་བཏང་པ་ལུ་ཏེ་ང་བཅས་ར་གིས་འཆར་གཞི་འདི་ལེགས་ཤོམ་བརྩམ་དགོ་པས། འཆར་གཞི་ལེགས་ཤོམ་བརྩམ་ཅིག་གིས་མི་བཏུབ་པས། དེ་འཆར་གཞི་ལག་ལེན་འཐབ་མི་ཉམས་མྱོང་ཅན་དགོ་པས་ཟེར་ཞུ་ནི་སྦེ་ཨིན། ང་བཅས་ར་གི་ཉམས་མྱོང་ཡོདཔ་གིས་མི་བཏུབ་པས། དཔྱེ་འབད་བ་ཅིན་ང་བཅས་ར་གི་ད་རུང་མ་དངུལ་ཡོད་པའི་གུ་ཡང་རྒྱལ་ཁབ་ཀྱི་རྒྱལ་ཡོངས་དགའ་སྐྱིད་དཔལ་འཛོམས་གནས་པའི་གི་རྒྱལ་ཁབ་ཨིན་ཟེར་སླབ་མས། ང་བཅས་རའི་གཡུས་ཁ་ལས་ཕར་འབད་བ་ཅིན་རང་གིས་རང་གྲོང་སྦེ་བཟའ་ནི་གིས་ཡང་མི་ལང་པས་ཟེར་ཞུ་ནི་སྦེ་ཨིན། ང་བཅས་ར་གི་གཡུས་ཁ་གི་མི་འདི་ཚུ་ག་དེམ་ཅིག་དཀའཝ་སྤྱད་དེ་གིས་ལཱ་འབད་མི་འདི་ཚུ་ག་ར་རི་དྭགས་སེམས་ཅན་གྱི་ལག་པར་ཤོར་མས་ཟེར་ཞུ་ནི་སྦེ་ཨིན། ད་དཔྱེ་འབད་བ་ཅིན་ང་བཅས་ཆ་མཉམ་གྱི་ནང་ལས་འདུག་ལགས། ཐབས་ལམ་ག་ར་གིས་ཅོག་ར་གཅིགཔ་སྦེ་ཞུ་སྟེ་ང་བཅས་ཀྱི་ཅེན་ལིང་ཟེར་ང་བཅས་དྲ་མིག་གི་ཨ་ནི་འདི་རཝ་ཅིག་གཞུང་གིས་རྒྱབ་སྐྱོར་འབད་ནི་སྦེ་ཨིན་ཟེར། འདི་ཚུ་འབད་ཚུགས་པ་ཅིན་འདི་ཚུ་ཡང་ཐབས་ལམ་ཨིན་མས་ཟེར་ཞུ་ནི་སྦེ་ཨིན། ཨ་ནི་ཐབས་ལམ་གུ་ཧེང་སྐལ་བསྐྱེད་དགོ་ལགས། ང་བཅས་ཀྱི་ཨ་ནི་ཅེན་ལིང་རཝ་གུ་ལྟག་ལས་གློག་མེ་གི་དང་བི་ཇི་ལི་གི་ཏར་གསུམ་དེ་ཅིག་བསྒྲིགས། དེ་ལས་ཕར་ཚུར་ཨ་ཙི་ཅིག་ཤིང་སྦོམ་འདི་ཚུ་བསལ་ད་པ་ཅིན་ག་ནི་ཡང་མི་ཐེག་ཟེར་ཞུ་ནི་སྦེ་ཨིན་ལགས། ཞིབ་འཚོལ་འབད་ཚར་ནུག་ཟེར་ཞུ་ནི་ཨིན། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་གི་ཐབས་ལམ་འདི་གནམ་མེད་ས་མེད་ཁག་ཆེ་བས། ང་བཅས་དམངས་གཙོ་ཚོགས་པ་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་ང་བཅས་ལུ་ཏེ་ང་བཅས་ཕྱག་ཞུ་མི་དམངས་གཙོ་ཚོགས་པ་ནང་གི་འདེམས་ངོ་ག་ར་གཅིག་བ་གཅིག་དྲག་སྦེ་ཡོད། དེའི་ནང་དོན་ཉིད་ལས་ཡང་ཏེ་བློན་པོ་ཏེ་ཁོང་མཛད་མི་གི་ཡོངས་བསྡོམས་བློན་ཆེན་ཁོ་ར་རྩིས་ཏེ་གིས་དགུ་དེ་ཅིག་ཡོད། ང་བཅས་ཀྱི་ཧེ་མ་སྤྱི་ཚོགས་ནང་ཕྱག་ཞུ་མི་ཚོགས་སྡེ་ཚོགས་འདུ་ནང་ཕྱག་ཞུ་མི་བརྒྱད་ཡོད། དྲུང་ཆེན་ལས་ཡར་བཅས་ཏེ་མི་ལེ་ཤ་ཡོད། ཏེ་ཨ་ནི་འབད་ཞིནམ་ལས་ང་བཅས་ཀྱི་ཕྱག་འདི་ཐད་རི་བ་རི་ཕྱག་ཞུ་ཚུགས། ཏེ་ང་བཅས་ལུ་ཚོགས་རྒྱན་ཏེ་རྒྱབ་སྐྱོར་ཅིག་ཞུ་ནི་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ལགས་ད་ནཱ་ལས་མཇུག་བསྡུ་གི་གསལ་བཤད་ཞུ་ནི་གི་གོ་སྐབས་འདི་འབྲུག་མཐུན་སྒྲིལ་ཚོགས་པ་ལུ་ཨིན་པས་ཞུ་ནི། ནཱ་གི་སྐར་མ་3་གྱི་གསལ་བཤད་འདི་བཀའ་དྲིན་བསྐྱང་གནང་ལགས། ལགས་བཀའ་དྲིན་ཆེ་ལགས། ད་ང་ར་གི་ཁ་ཐུག་ལས་ཏེ་ཞུ་ནི་ཟེར་རུང་ར་དང་པ་ར་ད་ང་ར་ཤེས་རིག་ལྷན་ཁག་ནང་ལུ་ཏེ་ལོ་ངོ་32་དེ་ཅིག་གི་རིང་ལུ་ཕྱག་ཞུ་ཞུཝ་འབད་ནི་འདི་གིས་འགོ་དང་པ་ར་ཤེས་རིག་ནང་ལས་ཏེ་འགོ་བཙུགས་གེ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱི་ཤེས་རིག་གི་སྤུས་ཚད་མེད་པའི་གི་ལོ་རྒྱུས་འདི་སླབ་ཞིནམ་ལས་ལོ་མང་རབས་ཅིག་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཡང་ཤེས་རིག་གི་སྤུས་ཚད་འདི་དེ་ཙམ་ཅིག་སྦེ་ར་སྡོད་དེ་གི་ཡོད་ཟེར་ཞུ་ནི། གལ་སྲིད་ག་དེམ་ཅིག་སྦེ་འབྲུག་མཐུན་སྒྲིལ་ཚོགས་པ་ལུ་བློ་གཏད་དེ་གི་སྦེ་ནཱ་བུ་གིས་རྒྱབ་སྐྱོར་གནང་སྟེ་གི་སྦེ་གཞུང་སྐྱོང་ནི་གི་གོ་སྐབས་ཐོབ་འགྱོ་ཅིག་འབད་བ་ཅིན་སློབ་གྲྭ་འབྲུག་རྒྱལ་ཁབ་ནང་ལུ་སློབ་གྲྭ་ཆེ་འབྲིང་ཆུང་གསུམ་ག་ར་རང་སྐྱོང་གི་སློབ་གྲྭ་བཟོ་ནི་ཟེར་ཞུ་ནི་ལགས། ཁོ་ར་གིས་ཁོ་ར་གི་བདག་སྐྱོང་དང་འཛིན་སྐྱོང་འབད་ནི་གི་ཏེ་བདག་དབང་འདི་ཕུལ་ནི་ཟེར་ཞུ་ནི་ལགས། ད་ང་བཅས་ཀྱི་སྐབས་ཅིག་ཁར་ལུ་སློབ་གྲྭ་ལྟེ་བ་གི་ལོ་རྒྱུས་ཡང་ཐོན་ཡི་ཟེར་ཞུ་ནི་ལགས། སློབ་གྲྭ་ལྟེ་བ་གི་འདི་ཏེ་སྟབས་བདེཝ་མ་བདེཝ་ག་དེམ་ཅིག་ཡོདཔ་ཨིན་ན། སྐུ་ཉིད་མཁྱེན་ཟེར་ཞུ་ནི། ང་བཅས་ཀྱི་ཁ་ཐུག་ལས་འབད་བ་ཅིན་སློབ་གྲྭ་ལྟེ་བ་ལུ་རྒྱབ་སྐྱོར་མེད། ཏེ་སློབ་གྲྭ་རང་སྐྱོང་འབད་བ་ཅིན་འདི་ཏེ་ང་བཅས་ཀྱིས་སློབ་གྲྭ་ཆེ་ཆུང་མེད་པར་ག་ར་ལུ་ཕུལ་ནི་ཨིན་ཟེར་ཞུ་ནི་ལགས། དེ་ལས་གཅིག་འདི་ང་བཅས་ར་གི་ལཱ་འབདཝ་ད་ལུ་སྟབས་མ་བདེ་མི་འདི་ཏེ་ང་བཅས་ར་གི་ལམ་ལུགས་ཀྱི་མེན་ལགས་ཟེར་ཞུ་ནི་ལགས། ང་བཅས་འབྲུག་མཐུན་སྒྲིལ་ཚོགས་པ་ཁ་ཐུག་ལས་ག་ཅི་ཡོད་ཟེར་བ་ཅིན་འདི་ need based not rule based ཟེར་ཅིག་ཡོད་ཟེར་ཞུ་ནི་ལགས། ད་ཨ་ནི་འདི་གཞི་ག་ཅི་ལུ་བཞག་སྟེ་གིས་སྦེ་བཟོ་ཡི་ག་ཟེར་བ་ཅིན་འདི་ད་ང་བཅས་ཀྱིས་མི་སེར་ལུ་ཞབས་ཏོག་ཕུལཝ་ད་ལུ་དཔེར་ན་འབད་བ་ཅིན་ད་ཆ་ང་གོམས་འདྲིས་ལྟ་སྐོར་ལུ་འགྱོཝ་ད་ཡར་སེང་གོར་ལུ་ཨིན་མས་ལགས། སེང་གོར་ལུ་ནོར་ཅིག་ཆུ་བོ་ཚ་ནི་སྦེ་གནམ་མེད་ས་མེད་ན་སྦེ་སྡོད་ནུག་ཟེར་ཞུ་ནི་ལགས། ཨིནམ་ད་ལུ་ཡར་འདི་ལུ་ཞབས་ཏོག་ཕུལ་མི་ང་བཅས་ཀྱི་སྒོ་ནོར་ལས་རོགསཔ་འདི་ཡར་ལྷོད་མ་ཚུགས་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་འདི་ཡར་ད་སྒོ་ནོར་ལས་རོགསཔ་ཡར་བཞག་ནི་ཟེར་བ་ཅིན་ཐོབ་ལམ་མིན་འདུག་ལགས། གཞུང་གི་ལམ་ལུགས་དང་འཁྲིལ་འབདཝ་ད་ལུ་ཏེ་སྒོ་ནོར་ལས་རོགསཔ་བཞུགས་ས་མར་རྒེད་འོག་ནང་ལུ་ཨིན་མས་ཟེར་ཞུ་ནི། ཏེ་གླིང་མ་ཐང་དང་ཡར་སེང་གོར་གྱི་སྦུག་ནང་ལུ་ཧ་ལམ་ཀི་ལོ་མི་ཊར་60ལྷག་ཙམ་ཅིག་འདུག་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་མི་སེར་ལུ་སྐྱིད་སྡུག་སྦོམ་སྦེ་ར་ཕོག་སྟེ་གིས་སྡོད་ནུག་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ག་ཅི་ར་འབད་དེ་འབད་ཞུ་ནིཌ་བེསཌ་སྦེ་བཟོ་སྟེ་ཟེར་ཞུ་ནི་ལགས། ད་ང་བཅས་ཀྱིས་ད་རིས་ནངས་པ་སྲིད་ཚོགས་ལྔ་ཆ་གིས་ར་ད་ཚོགས་རྒྱན་ཐོབ་ནི་གི་དོན་ལས་འོང་ལགས། ག་ར་གིས་ར་ད་ང་བཅས་ཀྱི་IWP་འདི་མི་དགོ་ཟེར། IWP་འདི་རྩ་མེད་བཏང་ནི་ཟེར་ཏེ་ལེ་ཤ་སླབ་སྟེ་གོ་ཡི་ཟེར་ཞུ་ནི་ལགས། ད་ང་བཅས་ཀྱི་ཁ་ཐུག་ལས་འབད་བ་ཅིན་IWP་དགོཔ་འདི་ཡོད་དེ་དེ་འབདཝ་ད་ལུ་ལེགས་བཅོས་འབད་དགོཔ་འདི་ཡོད་ཟེར་ཞུ་ནི་ལགས། ཏེ་ལེགས་བཅོས་འབད་ཞིནམ་ལས་སྦེ་ང་བཅས་ཀྱིས་ཕུལ་ནི་ཟེར་ཞུ་ནི་ལགས། ད་མཇུག་ར་ད་དུས་ཚོད་ཡང་མི་ཐོབ་ནི་བཟུམ་ཅིག་འདུག། ད་མཇུག་ལས་མཇུག་ར་ད་ང་ར་སྐྱེ་ཡང་ནཱ་ལས་སྐྱེ། སྦོམ་ཡང་ནཱ་ལས་སྦོམ་འབད་ནི་འདི་གིས་ཏེ་ནཱ་སྐྱེས་མཁར་བེ་རིང་ལ་གི་འདེམས་ཁོངས་ཕར་བཞག་མོང་སྒར་རྫོང་ཁག་གི་རྒེད་འོག་17ནང་ལུ་ག་ར་ལུ་ང་ར་མ་ལྷོདཔ་ཅིག་མ་ད་པུ་ལས་ར་མེད་ཟེར་ཞུ་ནི་སྦེ་ཨིན་ལགས། ལགས་ལགས་བཀའ་དྲིན་ཆེ་ལགས། ལགས་ད་མཇུག་ར་འབྲུག་ཕུན་སུམ་ཚོགས་པའི་འདེམས་ངོ་ཁ་ཐུག་ལས་མཇུག་བསྡུ་གི་གསལ་བཤད་སྐར་མ་3ལགས། ལགས་ལགས། ད་མཇུག་བསྡུ་གི་གསལ་བཤད་ཕུལ་ནི་གི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་ཀྱི་སྐལ་བ་བཟང་ཡི་ཟེར་ཞུ་ནི་ལགས། ཏེ་ད་དང་པ་ར་གསོལ་འདེབས་ཅིག་ཞུ་བ་ཅིན་ང་ར་གི་འདེམས་ཁོངས་ཀྱི་མི་སེར་ཚུ་ལུ་ང་གི་འདེམས་ཁོངས་ཀྱི་ཁས་བླངས་འདི་ཚུ་ད་ལྟོ་ཕུལ་མི་ཚུགས་པས་ཟེར་ཞུ་ནི་ལགས། དུས་ཚོད་མེད་པ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཨ་ནི་ཚུ་ག་ར་ང་ར་ངོ་སྐབས་སྦེ་ར་ནངས་པ་གནངས་ཚེ་ང་བཅས་ར་སྤྱི་སྙོམས་འཛོམས་འདུ་གི་སྐབས་ལུ་ཏེ་གསལ་བཤད་ཕུལ་འོང་གསལ་ཞུ་ཕུལ་འོང་ཟེར་ཞུ་ནི་ལགས། ད་ད་ཅི་གི་འཕྲོ་མཐུད་དེ་སྦེ་ར་ང་བཅས་འབྲུག་ཕུན་སུམ་ཚོགས་པའི་གི་ད་ཁས་བླངས་གཙོ་ཅན་གཉིས་དེ་ཅིག་ལྷག་ལུས་ཡོད་མི་འདི་ཞུ་བ་ཅིན་དང་པ་གཅིག་འདི་ང་བཅས་ར་ད་རུང་ར་འབྲུག་ཕུན་སུམ་ཚོགས་པ་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་གློག་མེ་ལས་འགུལ་ཉུང་ཤོས་གསུམ་དེ་ཅིག་ང་བཅས་ཀྱིས་འགོ་བཙུགས་ནི་ཟེར་ཞུ་ནི་ལགས། དེ་ཚུ་ཡང་ང་བཅས་ག་ར་མི་འདི་ཚུ་གིས་མ་མཁྱེནམ་མེད་ལགས། མི་འདི་ཚུ་གིས་ང་བཅས་ཕྱད་འབདཝ་ད་ལུ་སླབ་མས་ལགས། ད་འབྲུག་ཕུན་སུམ་ཚོགས་པ་གིས་2008ལས་ད་རུང་ར་འཕྲོ་མཐུད་དེ་གི་སྦེ་ར་གཞུང་འདི་ཏེ་ཐོབ་ཐོབ་འབད་བ་ཅིན་གློག་མེ་ལས་འགུལ་ཏེ་90དེ་ཅིག་འགྲུབ་འགྲུབ་འོང་ཟེར། ཏེ་ད་རེས་ཀྱི་གནས་སྟངས་ནང་ལུ་འབད་བ་ཅིན་ཏེ་དེ་སྒང་དམིགས་གཏད་ཅིག་ཡོདཔ་ལགས། དམིགས་གཏད་འདི་ག་ཅི་སྨོ་ཟེར་བ་ཅིན་ཕར་མི་ཌལ་ཨིསཊ་གི་རྒྱལ་ཁབ་འདི་ཏེ་མར་ཁུ་བཙོང་སྟེ་གི་སྦེ་ད་ལྟོ་སྐྱིད་པོ་བྱུང་དོ་ཟེར་ཞུ་ནི་ལགས། འབྲུག་རྒྱལ་ཁབ་ཀྱི་དམིགས་གཏད་དེ་སྒང་འདི་ཨིན་ཟེར་ཞུ་ནི་ལགས། ཨིན་དེ་གི་འབད་རུང་ར་དེ་སྦེ་འགྱོ་མ་བཏུབ་ཟེར་ཞུ་ནི་ལགས། ད་ལོག་སྟེ་ར་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ང་བཅས་ར་དེ་ལས་བརྟེན་ཏེ་གི་སྦེ་གློག་མེ་ལས་འགུལ་ལས་བརྟེན་ཏེ་གི་སྦེ་ད་རེས་ཞི་གཡོགཔ་དང་གཞུང་གཡོགཔ་འདི་ཚུ་ཏེ་སྟོང་ཕྲག་ཁལ་ཐོབ་མི་འདི་སྟོང་ཕྲག་80དེ་ཅིག་ཐོབ་ཐོན་ལགས། ཨ་ནེམ་ཅིག་གི་སྐབས་ལུ་ལགས། ད་དེ་ལས་ནི་ལས་ལྟ་དྲངས་ཏེ་གི་སྦེ་ཞི་གཡོགཔ་དང་གཞུང་གཡོགཔ་འདི་ཚུ་ཏོ་ལོབ་སེང་པའི་སྒང་ལས་ལས་སྡེ་དང་ལས་འཛིན་གྱི་འདི་ཚུ་སེང་སེངམ་འོང་ཟེར་ཞུ་ནི་ལགས། དེ་དང་འདྲཝ་སྦེ་ང་བཅས་ར་ནང་འཁོད་ཀྱི་འོང་འབབ་འདི་ཡར་དྲག་འགྱོ་བའི་སྒང་ལས་ཡར་རྒྱས་གོང་འཕེལ་གྱི་ལས་སྣ་འདི་ཚུ་ཡང་དེ་བ་དྲགཔ་ཅིག་འགྱོ་འགྱོ་འོང་ཟེར་ཞུ་ནི་ལགས། དེ་ཨིན་ཟེར་ཞུ་ནི་ལགས་གཅིག། ད་ཁས་བླངས་གཉིས་པ་འདི་ལྷག་མཇུག་ཁས་བླངས་གཉིས་པ་འདི་ང་བཅས་ར་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་གཞུང་ལམ་འདི་ཚུ་ད་མེད་མི་འདི་ཚུ་གསརཔ་བཟོ་ནི་གི་ཁས་བླངས་ལགས། གཉིས་པ་ཟེརཝ་ད་ལུ་རྫོང་ཁག་དང་རྫོང་ཁག་གི་བར་ན་འཐིབ་ནི། རྒེད་འོག་ལྟེ་བ་གི་ལམ་འདི་ཚུ་ཉམས་བཅོས་འབད་ཞིནམ་ལས་ཏེ་སྤྱི་འོག་ལྟེ་བ་ཚུན་ཚོད་ཀྱི་ནང་ལུ་ཏེ་ང་བཅས་ཀྱིས་རྩི་ནག་བཏང་ནི་ཟེར་ཞུ་ནི་ལགས། དེ་ལས་སོ་ནམ་ཞིང་ལམ་འདི་ཚུ་དོ་རུབ་ཞིབ་འཇུག་འབད་དོ་རུབ་ཞིབ་ནི་ལགས། ཇི་ཨེསི་པི་འདི་ཚུ་བཏང་ཐོག་ལུ་ཏེ་གཙོ་བོ་ར་གཅིག་འདི་ང་བཅས་ར་ཤར་ཌའི་ཕཱམ་ལས་ནུབ་ནཱ་ཤར་ཌའི་ཕཱམ་ལས་ནུབ་བཀྲ་ཤིས་ཆོས་གླིང་ཚུན་ཚོད་ཀྱི་ང་བཅས་ར་གཞུང་ལམ་འདི་འཕྲོ་མཐུད་དེ་སྦེ་ར་སེལ་ནི་གི་ཁས་བླངས་ཨིན་ཟེར་ཞུ་ནི་ལགས། ད་ཁས་བླངས་གཞན་དང་གཞན་ཡང་ལེ་ཤ་ར་ཡོད། ད་ལྟོ་དུས་ཚོད་མ་པ་ལས་ར་མེད་པ་ལས་བརྟེན་ཏེ་གི་སྦེ་ནེ་ཅིག་སྦེ་བཞག་ཞིནམ་ལས་ང་བཅས་ར་གཙོ་བོ་ར་ད་རེས་ང་བཅས་ར་ནཱ་སྲིད་ཚོགས་ལྔ་ཆ་ར་གི་ཁ་ཐུག་ལས་ག་ཅི་སྒྲུབ་གནང་དེས་ཟེརཝ་ད་ལུ་ག་ཅི་གསལ་ཞུ་ཕུལ་དེས་ཟེརཝ་ད་ལུ་ད་ང་བཅས་ར་རྒྱལ་ཁབ་ཀྱི་གདོང་ལེན་ལེ་ཤ་འདུག་ཟེར་དཀའ་ངལ་ལེ་ཤ་འདུག་ཟེར་དེ་སྦེ་གསུངས་གནངམ་ཨིན་པས་ཟེར་ཞུ་ནི་ལགས། ད་གོ་བ་འདི་ག་དེ་སྦེ་ལེན་དགོཔ་སྨོ་ཟེརཝ་ད་ལུ་ད་དཀའ་ངལ་ཡོད་མི་འདི་ད་ སེལ་དགོ་པས་ཟེར་མས་པ་ལགས། ཏེ་དཀའ་ངལ་སེལ་ནི་གི་དོན་ལས་ཉམས་མྱོང་ཅན་གྱི་སྲིད་ཚོགས་ཅིག་དགོ་ནི་ཨིན་པས་ཟེར། དེ་ག་སྨོ་ཟེར་བ་ཅིན་ང་བཅས་ར་འབྲུག་ཕུན་སུམ་ཚོགས་པ་མེན་ན་ཟེར་ང་རའི་ཁ་ཐུག་ལས་དེ་སྦེ་ཞུ་ནི་ལགས། ཉམས་མྱོང་ལས་བྱས་པ་ཅིན་ཉམས་མྱོང་མཐོ་ཤོས་འདི་འབྲུག་རྒྱལ་ཁབ་ནང་ལུ་འབྲུག་ཕུན་སུམ་ཚོགས་པ་ཨིན་ཟེར་ཞུ་ནི་ལགས། ད་གཉིས་པ་ཟེརཝ་ད་ལུ་སྲིད་དོན་ཚོགས་པ་ཚུ་གི་ཁ་ཐུག་ལས་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ཆགས་སྡང་ཕྱོགས་རིས་མེདཔ་སྦེ་གཞུང་སྐྱོང་དགོ་ཟེར་དེ་ཞུ་དེས་ཟེར་ཞུ་ནི་ལགས། ཨ་ནི་ཡང་དག་པའི་གི་ལྟ་བ་འདི་འབྲུག་ཕུན་སུམ་ཚོགས་པ་ལུ་ཡོད་པ་ལས་བརྟེན་ཏེ་གིས་སྦེ་ལུང་བསྟན་འདི་ད་འབྲུག་ཕུན་སུམ་ཚོགས་པ་ལུ་གནངམ་མེན་ན་ཟེར་ཕོགཔ་མེན་ན་ཟེར་མི་འདི་ང་རའི་ཁ་ཐུག་ལས་འབྲུག་མི་ཡོངས་ལུ་གསོལ་འདེབས་ཕུལ་དོ་ཟེར་ཞུ་ནི་ལགས། ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ག་རའི་ཁ་ཐུག་ལས་དུས་ཚོད་ཐུགས་ཁར་བསྣམས་ཏེ་གིས་དུས་ཚོད་ཁར་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། དེ་དང་གཅིག་ཁར་ལུ་ཏེ་ད་རེས་ད་ང་བཅས་མོང་སྒར་རྫོང་ཁག་གི་མི་མང་རྩེད་འགྲན་གྱི་ལས་རིམ་ཏེ་འདེམས་ཁོངས་གསུམ་ཆ་ར་གིས་ཏེ་དེ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ད་རེས་ང་བཅས་ལས་རིམ་ཕུལ་སའི་གི་ས་གོ་འདི་ཡང་མོང་སྒར་འབྲིང་རིམ་སློབ་གྲྭ་འོག་མའི་གི་ཏེ་སྤྱི་འཐུས་ཁང་ནང་ལས་སྦེ་ཕུལ་དོ། ཏེ་ནཱ་སློབ་དབུ་འཛིན་གྱིས་གཙོས་པའི་གི་ཏེ་ནཱ་ལས་བྱེདཔ་ཚུ་གི་ཁ་ཐུག་ལས་ང་བཅས་ལུ་ཆ་རོགས་ག་དེ་དྲག་དྲག་མཛད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ། ཏེ་འདི་དང་གཅིག་ཁར་ད་རེས་ང་བཅས་ཏེ་ནཱ་འབྲུག་གློག་མེ་ལས་འཛིན་ཁ་ཐུག་ལས་ཏེ་གློག་མེ་གི་བར་ཆད་འདི་ཚུ་ག་ནི་ཡང་མེད་པར་སྦེ་ཆ་རོགས་མ་ཐུབ་ཐུབ་སྦེ་མཛད་གནང་ཡི། དེ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། དེ་ལས་ང་བཅས་ར་ད་བརྒྱུད་ལམ་འདི་ཚུ་ལགས། ད་འབྲུག་བརྡ་དོན་འཕྲུལ་རིག་དང་བརྡ་བརྒྱུད་འཕྲིན་ལས་ཁུངས་ཀྱི་ཁ་ཐུག་ལས་ཏེ་རྒྱབ་སྐྱོར་འདི་ཚུ་མ་ཐུབ་ཐུབ་སྦེ་གནང་སྟེ་གིས་སྦེ་ཏེ་ང་བཅས་ཡོངས་འབྲེལ་གྱི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ཏེ་དངོས་མཐོང་སྦེ་ལས་རིམ་འདི་ཚུ་ཕུལ་ཚུགས་གསན་ཚུགས་མི་འདི་ཚུ་དེ་ལས་བརྟེན་ཏེ་དེ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་རའི་ཁ་ཐུག་ལས་ཞུ་དགོཔ་ཅིག་འདི་ད་ག་ཅི་ཡོད་ཟེར་བ་ཅིན་ད་ང་བཅས་ར་ཁྲིམས་སྲུང་གི་ཁ་ཐུག་ལས་ང་བཅས་ར་ནཱ་ལུ་ཏེ་ཁྲིམས་སྒོ་ཁ་ལས་ཀྱི་དེམ་དང་དེ་ལས་ཉེན་སྲུང་དང་འབྲེལ་བའི་གི་ད་ཨ་ནི་ཚུ་ཡང་ག་ར་ཏེ་རྒྱབ་སྐྱོར་འདི་ཚུ་མ་ཐུབ་ཐུབ་སྦེ་གནང་ཡི། དེ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི། ཏེ་འདི་ནང་ལུ་ནི་ལས་མོང་སྒར་རྫོང་ཁག་གི་ཁ་ཐུག་ལས་ཏེ་ང་བཅས་ར་རྫོང་ཁག་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གི་འདི་ནང་གི་ལས་བྱེདཔ་ཚུ་གི་ཁ་ཐུག་ལས་ཏེ་རྒྱབ་སྐྱོར་འདི་ཚུ་གནང་སྟེ་གིས་སྦེ་ད་རེས་ཀྱི་ཏེ་ལས་རིམ་འདི་ཚུ་ཏེ་ནཱ་འཐུས་ཤོར་ག་ནི་ཡང་མེད་པར་ཕུལ་ཚུགས་མི་འདི་དེ་ལས་བརྟེན་ཏེ་ཨིནམ་ལས་བརྟེན་ཏེ་གིས་སྦེ་དེ་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་འདི་ནང་དོན་ཉིད་ལས་ང་བཅས་ར་འདེམས་ངོ་ཚུ་གི་ཁ་ཐུག་ལས་ཏེ་ད་རེས་བཙག་འཐུ་གི་དུས་ཚོད་ཁར་ལུ་དུས་ཚོད་ག་ཡོད་ཀྱི་ནམ་དུས་ལུ་ག་ར་གིས་སྐུ་འོ་བརྒྱལ་བ་དང་ཐུགས་འཚེར་བ་ལུ་མ་གཟིགས་པར་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། འདི་ནང་དོན་ཉིད་ལས་ད་རེས་ལས་རིམ་སྤྲོ་བ་ཆེ་ཏོག་ཏོ་ཕུལ་གནང་མི་འདི་ལུ་ང་བཅས་ག་རའི་ཁ་ཐུག་ལེགས་སོ་ཞུ་ཕུལ་གེ་ལགས། ཚར་གཅིག་ལགས། ལགས། བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ད་ང་བཅས་ནངས་པ་གི་བཟུམ་ཅིག་འབད་བ་ཅིན་བཀྲ་ཤིས་སྒང་རྫོང་ཁག་ནང་ལས་ཏེ་དང་པ་ར་ང་བཅས་ར་ར་དྷི་སག་སྟེང་གི་འདི་ཕུལ། དེ་ལས་འདི་གི་རྟིང་བདའ་སྟེ་གིས་སྦེ་འདི་གི་རྟིང་བདའ་སྟེ་གིས་སྦེ་ཏེ་ང་བཅས་ཀྱི་ད་བཀྲ་ཤིས་སྒང་གི་གཉིས་ཡོད་ལགས། དེ་ཅིག་ར་དྷི་སག་སྟེང་གི་འདི་ཕུལ་ཚརཝ་ཅིག་རྩི་རང་ལས་ང་བཅས་དཀྱིལ་འཁོར་ཐང་མཎྜལ་སྒང་གི་ཕུལ། དེ་ལས་བཀྲ་ཤིས་སྒང་གི་བར་མཚམས་གཤོང་ཕུག་གི་ལས་རིམ་འདི་ཚུ་ཏེ་ནངས་པ་ཕུལ་འོང་ཟེར་ཞུ་ནི། ཏེ་ད་རེས་ཀྱི་ལས་རིམ་གཟིགས་གནང་མི་དང་དེ་ལས་སྙན་གསན་གནང་མི་ག་ར་ལུ་ཏེ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྦེ་བཀའ་དྲིན་ཆེ་ཟེར་ཞུ་གེ།